ད་ལས་རིམ་གཟིགས་མི་དང་སྙན་གསན་གནང་མི་རྒྱང་མཐོང་དང་པ་དང་རྒྱང་བསྒྲགས་གཉིས་པ་དེ་ལས་རྒྱང་བསྒྲགས་རེ་ཌི་ཡོ་དང་པ་དང་གཉིས་པ་ནང་ལུ་ང་བཅས་ཀྱིས་ལས་རིམ་འདི་ཚུ་མངོན་གསལ་སྦེ་རྒྱང་བསྒྲགས་ཞུ་དོ་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ད་རིས་ནཱ་ང་བཅས་ར་སྤ་རོ་རྫོང་ཁོངས་ཀྱི་ཏེ་ད་འདེམས་ཁོངས་གཉིས་ཡོད་པའི་གྲས་ལས་ལམ་གོང་ཝང་ཅང་གི་ཏེ་མི་མང་རྩོད་འགྲན་གྱི་ལས་རིམ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་གི་ཏེ་འགོ་ཐོག་བཙག་འཐུ་གི་དོན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཏེ་ནཱ་ལམ་གོང་འབྲིང་རིམ་སློབ་གྲྭ་བར་མའི་གི་སྤྱི་དོན་ཁང་ནང་ལས་སྦེ་ཕུལ་དོ་ཞུ་ནི་ལགས། ཏེ་ཨ་ནི་ཕུལ་ནི་འགོ་བཙུགསཔ་དང་གཅིག་ཁར་སྦེ་ཏེ་ད་རིས་ཀྱི་ཏེ་སྤྱི་དོན་ཁང་འདི་ནང་ལུ་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་གཞན་ཡང་བཙག་འཐུ་གི་ཕྱག་འགན་བསྣམས་ཏེ་སྦེ་བྱོན་མི། དེ་ལས་དེ་བཟུམ་སྦེ་ཏེ་ང་བཅས་ར་ལམ་གོང་ཝང་ཅང་གི་ཏེ་འདེམས་ཁོངས་འདི་ནང་ལས་མི་སེར་ཏེ་ཕྱག་ལཱ་ག་ར་རྒྱབ་ཁར་བཅུག་བཞག་ཞིནམ་ལས་ལས་རིམ་འདི་ལུ་སྤྲོ་བ་བསྐྱེད་དེ་སྦེ་ལས་རིམ་འདི་ནང་ལུ་ཏེ་ང་བཅས་ཁ་ཐུག་ལས་ཏེ་མཁྱེན་དགོཔ་བཅར་དགོཔ་ཡོད་མི་ཚུ་ལེགས་ཤོམ་སྦེ་ར་དངོས་སུ་སྦེ་ར་མཁྱེན་ནི་གི་ཐུགས་བཞེད་གནང་ཞིནམ་ལས་ཏེ་སྤྱི་དོན་ཁང་ནང་ལུ་བྱོན་ནུག། དེ་སྦེ་བྱོན་གནང་མི་ལུ་ང་རའི་ཁ་ཐུག་ལས་དགའ་ཚོར་སྦོམ་ཡོད། དེ་འབདཝ་ལས་བརྟེན་ཏེ་སྦེ་ནཱ་བུ་གི་གྲལ་ཁར་ཡང་ལེགས་ཤོམ་སྦེ་ར་གཏོགས། དེ་བཟུམ་སྦེ་ཞིནམ་ལས་ཏེ་གསུང་སྐད་གནམ་མེད་ས་མེད་མ་གནང་། དེ་ལས་རྒྱབ་སྐྱོར་ཡང་མ་ཏོག་ཏོ་སྦེ་ར་ཏེ་གནང་ཞིནམ་ལས་ཏེ་ད་རིས་ང་བཅས་ཀྱི་ལས་རིམ་འདི་དོན་དང་ལྡན་ཏོག་ཏོ་བཅུད་ཡོདཔ་སྦེ་འགྱོ་ཚུགས་པའི་གི་རྒྱབ་སྐྱོར་ཅིག་ནཱ་བུ་ལས་ཞུ་གེ། ཏེ་ང་བཅས་ཁ་ཐུག་ལས་ནཱ་བཅར་མ་བཏུབ་མི་ཚུ་ཁ་ཐུག་ལས་འབད་དེ་འབད་རུང་ཏེ་ཅི་ལྕོགས་གང་ལྕོགས་ཀྱི་སྒོ་ལས་སྦེ་ར་ཏེ་ནཱ་བུ་ནཱ་བྱོན་མི་འདི་ལྟོགས་ལོང་མེདཔ་ཅིག་སྦེ་ཏེ་ཕུལ་འོང་ནི་གི་རེ་བ་དང་སྨོན་ལམ་ཡོད། ཏེ་ག་ར་ལུ་ཏེ་ད་རིས་ཀྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ང་ར་དང་ཏེ་དེ་བཟུམ་སྦེ་ང་རའི་སྡེ་ཚན་གྱི་ཁ་ཐུག་ལས་སྐུ་གཟུགས་བཟང་པོ་བྱོན་པ་ལེགས་སོ་ཞུ་གེ་ལགས། ད་ལས་རིམ་གྱི་སྒྲིག་གཞི་དང་ལམ་སྟོན་གྱི་སྐོར་ལས་ཏེ་མི་ཞུ་ལགས། ད་ལས་རིམ་མཇུག་བསྡུ་རནམ་ད་ལུ་དོ་རུང་ལོག་འགོ་བཙུགས་པའི་གི་སྣང་བ་ཤར་ཏེ་མས། ཨ་ནི་འབདཝ་ལས་བརྟེན་ཏེ་སྦེ་ག་ནི་ཡང་མི་ཞུ། ད་ང་རའི་ཁ་ཐུག་ལས་ཞུ་དགོཔ་བཅར་དགོཔ་ཡོད་མི་ཚུ་ཏེ་ག་ར་ད་ཅི་ལས་དངོས་མཐོང་འགོ་མ་བཙུགས་པའི་ཧེ་མ་ལས་ཞུ་ཚར་ཡི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ཏེ་ལོག་ཅི་ལོག་ཅི་ར་ཞུ་དགོཔ་མིན་འདུག། ད་ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ལས་རིམ་གྱི་སྒྲིག་བཀོད་དང་འཁྲིལ་ཏེ་སྦེ་ཁོང་ར་ངོ་ཚབ་ལྔ་གིས་སྒེར་གྱི་གདམ་ཁ་གནང་མི་གི་གོ་རིམ་དང་འཁྲིལ་ཏེ་གིས་སྦེ་ཏེ་ཁོང་རའི་གི་ཏེ་ངོ་སྤྲོད་འདི་ཚུ་ང་ར་ཕུལ་དགོཔ་ཡོད་ལགས། ཏེ་ཨ་ནི་ངོ་སྤྲོད་འདི་ཚུ་ང་ར་རིམ་པ་བཞིན་དུ་སྦེ་ཕུལ་ཞིནམ་ལས་ཏེ་ནཱ་མར་ལས་རིམ་འདི་ཚུ་ཏེ་ད་གཅིག་ཤུལ་གཉིས་སྦེ་ལམ་ལུགས་དང་སྒྲིག་གཞི་ཕྱེ་སྟེ་སྦེ་ར་ཏེ་འགོ་བཙུགས་གེ་ཞུ་ནི་ལགས། ད་གདམ་ཁ་ཕུལ་ཏེ་སྦེ་འབདཝ་ད་ལུ་ང་བཅས་ཁ་ཐུག་ལས་ཁ་རྗེ་གི་གདམ་ཁ་རྐྱབ་སྟེ་སྦེ་འབདཝ་ད་ལུ་སྒེར་གྱི་གདམ་ཁ་དང་པ་གནང་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨིན་རྟ་མགྲིན་རྡོ་རྗེ། ཤེས་ཚད་འདི་ཤེས་རིག་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་ཨིན་པས། དེ་ལས་ཉམས་མྱོང་འདི་སློབ་དཔོན་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཞུ་ནི་ལགས། སྒེར་གྱི་རིམ་པ་གཉིས་པ་ནང་འབད་བ་ཅིན་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་སངས་རྒྱས་རྡོ་རྗེ། ཤེས་ཚད་འདི་མཐའ་འཁོར་གནས་སྟངས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་ཨིན་པས། དེ་ལས་ཉམས་མྱོང་འདི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་ནང་ལུ་གྲོས་དཔོན་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཞུ་ནི་ལགས། དེ་ལས་དེ་བཟུམ་སྦེ་སྒེར་གྱི་རིམ་པ་གསུམ་པ་ནང་བཞུགས་མི་འདི་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ཀུན་བཟང་རྡོ་རྗེ། ཤེས་ཚད་འདི་སྐད་ཡིག་དང་ལམ་སྲོལ་ནང་ལུ་ཏེ་གཙུག་ལག་གཞི་རིམ་གྱི་ཤེས་ཚད་འདུག། ཏེ་ཉམས་མྱོང་འདི་སྒེར་སྡེ་ནང་ལུ་འཛིན་སྐྱོང་པ་སྦེ་ཕྱག་ཞུ་ཞུ་བའི་ཉམས་མྱོང་འདུག་ཞུ་ནི་ལགས། དེ་ལས་སྒེར་གྱི་རིམ་པ་བཞི་པ་ནང་ཡོད་མི་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་ངོ་ཚབ་བསོད་ནམས་བཀྲ་ཤིས། ཤེས་ཚད་འདི་གློག་མེ་བཟོ་རིག་གི་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། དེ་ལས་ཉམས་མྱོང་འདི་བཀོད་ཁྱབ་འཛིན་སྐྱོང་འགོ་དཔོན་སྦེ་སྒེར་སྡེ་ནང་ལུ་ཕྱག་ཞུ་སྟེ་སྦེ་ཡོད་པའི་གི་ཉམས་མྱོང་འདུག་ཞུ་ནི་ལགས། དེ་ལས་སྒེར་གྱི་རིམ་པ་ལྔ་པ་ནང་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨོ་རྒྱན་ཚེ་རིང་། ཤེས་ཚད་འདི་གཙུག་ལག་གཞི་རིམ་གྱི་ཤེས་ཚད་འདུག། དེ་ལས་ཉམས་མྱོང་འདི་ཏེ་ལམ་གོང་ཝང་ཅང་གི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་འདུ་གི་འཐུས་མི་སྦེ་ཏེ་ལོ་ལྔ་ཕྱག་ཞུ་བའི་གི་ཉམས་མྱོང་འདུག་ཞུ་ནི་ལགས། ད་ཨ་ནི་ཚུ་ག་ར་ཁོང་རའི་ཞལ་ལས་བརྒྱུད་དེ་སྦེ་ང་བཅས་ལུ་གནང་སྟེ་ཡོད་མི་འདི་ཏེ་ད་ལུ་ང་བཅས་ཁ་ཐུག་ལས་སྤྲོས་བཏགས་བཏགསཔ་ད་ཏེ་ཐེབས་བཀལ་དགོཔ་ག་ནི་ཡང་མེད་ཟེར་མི་འདི་ཏེ་ག་ར་ལུ་དྭངས་གསལ་སྦེ་ཞུ་གེ་ལགས། ད་ལས་རིམ་གྱི་གོ་རིམ་དང་པ་འདི་ནང་ལུ་ཏེ་ངོ་སྤྲོད་ཕུལ་ནི་འདི་ད་གོ་རིམ་གཉིས་པ་འདི་ནང་འབད་བ་ཅིན་ག་ཅི་འདུག་གོ་ཞུ་བ་ཅིན་ནཱ་བུ་ཁ་ཐུག་ལས་ཏེ་ཚོགས་པའི་གི་ལྟ་བ་གཞི་རྩ་ཁས་བླངས་ག་ཅི་ར་འབད་དོ་འབད་དེ་འབད་རུང་སྐར་མ་4་གི་རིང་ལུ་ཏེ་གསལ་བཤད་གནང་ནི་གོ་སྐབས་འདི་རིམ་པ་བཞིན་དུ་སྦེ་ར་ང་གིས་དང་པ་ར་འབྲུག་ཕུན་སུམ་ཚོགས་པའི་ངོ་ཚབ་ཨིན་རྟ་མགྲིན་རྡོ་རྗེ་སྐར་མ་4་གི་གོ་སྐབས་བཞེས་གནང་ད། ད་རིས་ནཱ་ལུ་བྱོན་གནང་མི་བཀྲ་ཤིས་རྫོང་བདག་གིས་དབུ་གཙོས་པའི་ལམ་གོང་ཝང་ཅང་གི་མི་སེར་ལྷག་པར་དུ་འབྲུག་གི་མི་སེར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ང་གིས་འགོ་འདི་ང་བཅས་སྲིད་ཚོགས་ཀྱི་ལྟ་བ་དང་གཞི་རྩ་ལས་འགོ་བཙུགས་ནི་ཨིན་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་ག་ཅི་སྨོ་ཟེར་བ་ཅིན་འདྲ་མཉམ་དང་དྲང་བདེན་གྱི་ཐོག་ལས་དཔལ་འབྱོར་ཡར་རྒྱས་བཏང་ནི་མི་སྡེ་དགའ་སྐྱིད་བཟོ་ནི་ཨིན་ཟེར་ཞུ་ནི། དེ་ལས་ད་ལྟོ་ང་བཅས་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་དཀའ་ངལ་ལེ་ཤ་ཐོན་ཏེ་ཡོད། མི་སྡེ་གི་དཀའ་ངལ་ཡང་འདུག། ད་འདི་དང་འཁྲིལ་ཏེ་སྦེ་ང་བཅས་འབྲུག་ཕུན་སུམ་ཚོགས་པ་གིས་ཁས་བླངས་གསལ་བསྒྲགས་ལེ་ཤ་བཟོ་སྟེ་ཡོད། ང་བཅས་ཁས་བླངས་གསལ་བསྒྲགས་འདི་ཚུ་གིས་ང་བཅས་ནཱ་རྒྱལ་ཁབ་ནང་ཡོད་མི་དཀའ་ངལ་ཚུ་སེལ་ཚུགས་ནི་གི་དོན་དག་ལུ་བཟོ་ཡི་ཟེར་ཞུ་ནི། ང་བཅས་འབྲུག་ཕུན་སུམ་ཚོགས་པ་གི་ཁ་སླག་གསལ་བསྒྲགས་འདི་འཕྲལ་འབད་ཕན་ཐོགས། ཕུགས་ལུ་འབད་བ་ཅིན་དོ་དེ་བཟུམ་སྦེ་ཡོད། ད་ང་ནཱ་ལས་མར་ང་བཅས་ཀྱི་ཁ་སླག་གསལ་བསྒྲགས་དུམ་གྲ་ཅིག་ནཱ་བུ་ལུ་ཞུ་བ་ཅིན་དང་པ་ར་སྤྱི་ལོ་2034ལས་ང་བཅས་ཀྱི་འབྲུག་གི་དཔལ་འབྱོར་གོང་འཕེལ་དཔལ་འབྱོར་འདི་རང་དབང་རང་སྒྲུབ་སྦེ་བཟོ་ནི་ཨིན་ཟེར་ཡོད། གཉིས་པ་ནང་ལུ་ད་ང་བཅས་རྒྱལ་ཁབ་ནང་ག་ཅི་ཁག་ཆེ་སྨོ་ཟེར་བ་ཅིན་ལཱ་གཡོག་ཁག་ཆེ། འོང་འབབ་ཁག་ཆེ། འདི་ག་གིས་གཞུང་ལུ་ཆ་རོགས་འབད་ཚུགས་ཟེར་བ་ཅིན་ཏེ་སྒེར་སྡེ་སྡེ་ཚན་འདི་གིས་འབད་ཚུགས་ཟེར་ཞུ་ནི། ད་ང་བཅས་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཉིན་གྲངས་100གི་ནང་འཁོད་ལུ་སྒེར་སྡེ་ཡར་རྒྱས་གཏོང་ནི་གི་ཐབས་ལུ་ ཚོགས་ཆུང་ཅིག་བཟོ་སྦེ་ཏེ་སྒེར་སྡེ་གི་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི། གསུམ་པ་ནང་ལུ་གློག་མེ་གི་འཕྲུལ་ཁང་སྦོམ་གསུམ་གཞི་བཙུགས་འབད་ནི་ཨིན་ཟེར་ཡོད། ད་གློག་མེ་གི་འཕྲུལ་ཁང་གཞི་བཙུགས་ག་ཅི་སྦེ་འབད་དགོཔ་སྨོ་ཟེར་བ་ཅིན་འཕྲལ་ལུ་ཕན་ཐོགས། གློག་མེ་གི་ལས་འགུལ་འདི་བཙུགས་པ་ཅིན་འཕྲལ་ལུ་ག་དེ་སྦེ་ཕན་ཐོགས་སྨོ་ཟེར་བ་ཅིན་ད་གློག་མེ་གི་ལས་འགུལ་འདི་ག་ཏེ་བཙུགས་ཏེ་འབད་རུང་མཐའ་འཁོར་གྱི་མི་སེར་ལུ་གཡོག་གི་གོ་སྐབས་ཡོད། ཚོང་གི་གོ་སྐབས་ཡོད། སྤྱིར་བཏང་ཕན་ག་དེ་སྦེ་ཐོགས་སྨོ་ཟེར་བ་ཅིན་ད་འཕྲུལ་ཁང་འདི་ཁོ་ར་གཞི་བཙུགས་འབད་ཞིནམ་ལས་ཏེ་ཁོ་ར་གི་བུ་ལོན་འདི་འགྱོ་ཚར་བ་ཅིན་ང་བཅས་ར་བ་དམརཔོ་བཟུམ་འགྱོ་ཚར་ནི་ཡོད་ཟེར་ཞུ་ནི། ད་གསུམ་པ་ནང་ལུ་ལྟ་བཤལ། ལྟ་བཤལ་གྱི་མཐུན་རྐྱེན། ལྟ་བཤལ་གྱི་ཁྲལ་འདི་ང་བཅས་ཀྱིས་ག་དེ་དྲག་དྲག་བསྐྱར་ཞིབ་འབད་ཞིནམ་ད་འབོར་ཆེ་ཏོག་ཏོ་སྦེ་བཟོ་ནི་ཨིན་ཟེར། འབོར་ཆེ་ཏོག་ཏོ་ཟེར་སླབ་དོ་ད་ཏེ་ཕྱི་གླིངཔ་རོགས་མགྱོནམ་འོང་མི་འདི་ཚུ་ལུ་བཏུབ་ཅི། ང་བཅས་ལུ་ཡང་བཏུབ་ཅི་སྦེ་ཨ་ནི་སྦེ་བཟོ་ནི་ཨིན་ཟེར་ཞུ་ནི། དེ་ལས་ང་བཅས་ཀྱི་ཁས་བླངས་ཅིག་ཁྲོམ་དང་གཡུས་ཁ་ལས་ཕར་འཐུང་ཆུ་འདི་མ་བཏུབ་བཏུབ་སྦེ་བཟོ་ནི་ཨིན་ཟེར་ཞུ་ནི། དེ་ལས་ཁས་བླངས་ཅིག་ག་ཅི་ཡོད་ག་ཟེར་བ་ཅིན་སོ་ནམ་པ་ད་ང་བཅས་འབྲུག་གི་མི་སེར་མང་ཤོས་སོ་ནམ་པ་ཨིན། དེ་འབད་ནི་འདི་གིས་ཁོང་གི་རྒྱབ་སྐྱོར་འབད་ནིའི་དོན་དག་ལུ་ང་བཅས་ཀྱིས་སོ་ནམ་གྱི་འཕྲུལ་ཆས་འདི་ཚུ་མར་ལས་ལོངམ་སྦེ་མཁོ་སྒྲུབ་འབད་ཞིནམ་ལས་རྫོང་ཁག་སོ་སོ་ནང་གི་སོ་ནམ་འཕྲུལ་ཆས་ལྟེ་བ་ལུ་སྤྲོད་བཞག་ནི་ཨིན་ཟེར་ཞུ་ནི། ཏེ་ནཱ་ལས་མི་སེར་ཁོང་ར་གི་སྟབས་བདེ་ཏོག་ཏོ་འཁྲིལ་སྦེ་ཏེ་གླ་ཆ་ཡོད་ན་གླ་ཆ་ནང་འབག་སྦེ་ཨ་ནི་འབད་ནི་ཨིན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དེ་ནང་ལུ་སྐར་མ་6གི་ནང་འཁོད་ནང་ལུ་ནཱ་བུ་གི་ནང་འཁོད་དྲི་བཀོད་ཀྱི་ལས་རིམ་འགོ་འདྲེན་འཐབ་ནི། དྲི་བ་དང་པ་ག་གིས་བཀོད་ནི་ན་ཕྱག་ཡར་གཟིགས་ནི་གི་གོ་སྐབས་ཕུལ་གེ། ལགས། ལགས་བཀའ་དྲིན་ཆེ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་འབྲུག་ཕུན་སུམ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ལུ་ཏེ་མི་སེར་སོ་ནམ་པ་ཚུ་ལུ་འཕྲུལ་ཆས་ཀྱི་ཞབས་ཏོག་གོང་ཚད་མ་ཕོགཔ་དང་མ་དངུལ་རྒྱབ་སྐྱོར་གྱི་ཐོག་ལས་ཕུལ་ནི་ཨིན་ཟེར་བཀོད་དེ་འདུག་ཟེར་ཞུ་ནི། ད་ནཱ་ངོ་ཚབ་ཀྱི་ཧོངས་ལས་འདི་ཚུ་ད་ལྟོ་མཛད་དེ་ཡོད་པའི་གི་གྲོགས་རམ་དང་མ་འདྲཝ་ག་དེ་སྦེ་ཡོདཔ་ཨིན་ན། ཡང་ན་གནས་སྐབས་གསརཔ་ཅིག་བཏོན་ཏེ་ཡོདཔ་ཨིན་ན་དེ་གི་སྐོར་ལས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ། ནི་ནཱ་གནས་སྐབས་གསརཔ་ཟེར་མེད་ལགས་ད་ལྟོ། ད་དེ་འཕྲུལ་ཆས་ཀྱི་ཐོག་ལས་སོ་ནམ་གྱི་འཕྲུལ་ཆས་འདི་ང་བཅས་ཀྱིས་མི་ནགཔ་གི་དོན་དག་ལུ་ཆ་རོགས་འབད་ནི་ཟེར་སླབ་དགོ་མི་འདི་ད་དུས་ཅི་ང་བཅས་སྤ་རོ་ལུ་ག་དེ་སྦེ་ཡར་སོང་སྨོ་ཟེར་བ་ཅིན་ཏེ་བྱཱ་ལ་གི་སྐབས་ལུ་འཕྲུལ་ཆས་མ་ལོང་། ཡོད་མི་འདི་ཚུ་ཡང་རྙིངམ་མེདཔ་ཤོར་ར་སྡོད་སྦེ་ཏེ་སྤ་རོ་ང་བཅས་སྤ་རོཔ་འདི་ཚུ་དུས་ཅི་གྱོང་གི་ཕོག་ཆི་ཡི་ཟེར་སླབ་ནི་སྦེ། ཨ་རྟག་བྱཱ་ལ་ཧབ་ཏ་གཉིས་དེ་ཅིག་ནང་ཞུ་མི་འདི་དུས་ཅི་དོ་ལྷག་སོ་ཡི་ཟེར། ཏེ་མ་པ་སོ་ནམ་གྱི་འཕྲུལ་ཆས་འདི་སོ་ནམ་འཕྲུལ་ཆས་སྟེར་བ་ལས་ཏེ་ཧེ་མ་ལས་དེ་སྦེ་ཕུལ་ཏེ་འདུག། མི་སེར་གྱི་རྒྱབ་སྐྱོར་སྦེ། ད་ང་བཅས་འབྲུག་ཕུན་སུམ་ཚོགས་པ་འབད་རུང་འདི་མཁོ་སྒྲུབ་འབད་ནི་ཨིན་ཟེར། ད་ཅ་ལ་ང་བཅས་དཔེར་ན་འབད་བ་ཅིན་གློག་མ་ནི་བྱཱ་བཙུགས་ནི་བྱཱ་ལ་རྐྱབ་ནི་ཨ་ནི་གི་འཕྲུལ་ཆས་འདི་ཚུ་ཏེ་མར་ལས་ལོངམ་སྦེ་མཁོ་ཆས་འབད་སྦེ་ཏེ་ཨ་རྟག་ག་ཨིནམ་སྦེ་བཙུགས་ནི་ཨིན་ཟེར་ཨ་ནི་སྦེ་ཞུ་ནི་ལགས། ལགས་ལགས། ང་བཅས་ར་ད་འབྲུག་ཕུན་སུམ་ཚོགས་པའི་གི་ཁས་བླངས་གསལ་བསྒྲགས་ཅིག་ནང་ལུ་ཏེ་ང་བཅས་ར་སྤྱི་གཡོགཔ་དགོངས་ཞུ་འབད་དེ་སྦེ་བཞུགས་མི་ཚུ་གི་ཏེ་འཚོ་བའི་གནས་ཚད་ལྷན་ཐབས་འབད་ཐབས་ལུ་ཏེ་ང་བཅས་ར་ པཎ་ཆེན་ཏེ་ད་དགོངས་ཞུའི་འཐུས་འདི་ཚུ་ཡར་སེང་རྐྱབ་ནི་གི་བསྐྱར་ཞིབ་འབད་ནི་གི་སྦེ་ཚུད་དེ་འདུག་ལགས། ད་བསྐྱར་ཞིབ་ཚུ་ད་ཡར་སེང་རྐྱབ་ནི་ར་ཨིན་མི་འོང་ཟེར་རེ་བ་བསྐྱེད་དོ་ལགས། ད་ཨ་ནི་འབདཝ་ད་ནཱ་གིས་ཨ་ནི་སྐོར་ལས་ཁ་གསལ་ཅིག་གསུང་བཀའ་དྲིན་བསྐྱང་གནང་ཟེར་ལགས། ལགས་སོ། བཀའ་དྲིན་ཆེ། ད་དྲི་བ་ཨ་ནི་བཟུམ་ཅིག་ནམ་ཐོན་ག་ཟེར་མནོ་སྡོད་དོ་སྦེ་ཏེ་ང་ར་ཞུཝ་ནང་དགོངསམ་ཞུ། ཏེ་རྒྱལ་འཐུས་འདི་ལེན་སྦེ་ཟ་དོ། ཏེ་ང་བཅས་རྒྱལ་ཁབ་ནང་ལུ་ཏེ་མི་མང་རབས་ཅིག་དགོངསམ་ཞུ་སྦེ་སྡོད་མི་ཡོད། འདི་ཚུ་གིས་སྔར་ལུ་ང་བཅས་མི་སེར་ལུ་གནམ་མེད་ས་མེད་ཕན་ཐོགས། ལཱ་རྩ་འགེངས་སྦེ་ཏེ་དགོངསམ་ཞུ་སྦེ་ཁྱིམ་ནང་ལུ་ང་བཅས་ར་གཡུས་ཁ་ལས་ཕར་སྡོདཔ་ད་ལུ་ངེ་གི་དོགས་པ་འདི་ཁོང་གི་རྒྱལ་འཐུས་འདི་གིས་ཁོང་ལུ་ལམ་འདུག་ག་ཟེར་མནོཝ་མས་ང་གིས། ད་འདི་ག་ཅི་སྨོ་ཟེར་བ་ཅིན་ལོ་ལྔ་ལྔ་དེ་རེ་བར་ན་ཞི་གཡོགཔ་གི་ཏོ་ལོབ་འདི་ཡར་སེངམ་ད་ལུ་ཏེ་ཞི་གཡོགཔ་ཏོ་ལོབ་ཡར་སེངམ་ད་ལུ་ང་བཅས་ཁྲོམ་ཁ་ལུ་ཅ་ནམ་པུ་ར་གི་གོང་ཡར་འཛེགས་བཅུག་མས་ཟེར་ཞུ་ནི། ད་ཅ་ནམ་པུ་ར་གོང་ཡར་འཛེགས་ག་ཟེར་ཞི་གཡོགཔ་གི་ཏོ་ལོབ་ཡར་སེང་སྟེ་ང་བཅས་དགོངསམ་ཞུ་སྡོད་མི་ཚུ་གི་ཏེ་རྒྱལ་འཐུས་འདི་ཡར་སེང་ནི་མེད་ཟེར་ཞུ་ནི། ཏེ་དེ་ལས་ང་བཅས་ཀྱི་ལི་ཝིང་ཀོསཊ་འདི་ཡར་འཛེགས་བཅུག་ཨིན་མས། ཏེ་འདི་དེ་སྦེ་ར་ཏོ་ལོབ་ལོ་ལྔ་ལྔ་གི་བར་ན་ཏོ་ལོབ་འདི་ཡར་སེང་སྟེ་ར་འགྱོ། ང་བཅས་རྒྱལ་འཐུས་འདི་མར་ར་ལུས་སྡོད་པ་ཅིན་ཏེ་ང་བཅས་དགོངསམ་ཞུ་སྡོད་མི་འདི་ཚུ་ལཱ་ཁག་བཏང་ནི་ཨིན་མས་ཟེར་ཨ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་བཙག་འཐུ་གྲུབ་ཡར་འགྱོ་བ་ཅིན་དགོངསམ་ཞུ་སྡོད་མི་མི་སེར་འདི་ཚུ་ལུ་རྒྱབ་སྐྱོར་འབད་ནི་ཨིན་ཟེར་ཞུ་ནི། ག་དེ་དྲག་དྲག། ལགས་ལགས། ད་དམངས་གཙོ་གི་གཞུང་ལས་བརྟེན་ཏེ་སྦེ་ཏེ་ད་རིས་ང་རའི་དྲིན་ཅན་གྱི་སློབ་དཔོན་ལུ་དྲི་བ་དྲི་ནི་གི་གོ་སྐབས་ཅིག་ཐོབ་ཅི་ཟེར་ཞུ་ནི་སྦེ་ཨིན། ད་ནཱ་ངོ་ཚབ་ཁྱོད་ར་དང་པ་ཞི་གཡོགཔ་ཅིག་སྦེ་གཉིས་པ་སློབ་དཔོན་དགོངས་ཞུ་ཅིག་འབདཝ་འབད་ནི་འདི་གིས་ང་བཅས་སྲིད་ཚོགས་ད་ལྔ་ཆ་ར་ནང་ལུ་ཏེ་ད་རིས་ནངས་པ་ང་བཅས་ཞི་གཡོགཔ་འདི་ཚུ་གི་ལཱ་འབད་ཐངས་ཀྱི་ད་ལམ་ལུགས་IWP ཟེར་མི་འདི་གི་སྐོར་ལས་སྟབས་བདེཝ་མ་བདེཝ་ལེ་ཤ་གསུངས་དེས་ལགས། ད་འབྲུག་ཕུན་སུམ་ཚོགས་པ་གི་སྐོར་བཟུམ་ཅིག་འབད་བ་ཅིན་ཏེ་ད་IWP འདི་གི་ནང་ལུ་ཏེ་ཐབས་ཤེས་ནང་ལུ་ད་གནས་སྟངས་དང་འཁྲིལ་ཞིནམ་ལས་ཏེ་བསྒྱུར་བཅོས་འབད་ནི་གི་ཁས་བླངས་ཅིག་བཙུགས་ཏེ་འདུག་ལགས། ད་ཨ་ནི་ད་ཕུན་སུམ་ཚོགས་པ་གི་ཧོངས་ལས་ལས་རིམ་ག་དེ་སྦེ་ཡོདཔ་ཨིན་ན་ཟེར་ཨ་ནི་ཅིག་ཚུ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ། ཨིན། ང་བཅས་ཁས་བླངས་གསལ་བསྒྲགས་ནང་ཡོད་དེ་ང་བཅས་ཀྱི་སློབ་གྲྭ་ནང་ལས་ཕར་ཤེས་རིག་ནང་སློབ་དཔོན་འདི་ཚུ་གི་IWP འདི་ང་བཅས་ཀྱིས་བལྟ་ཞིནམ་ལས་དེ་ནི་ནོ་བཅོ་ཁ་རྐྱབ་དགོཔ་འདུག་ག་མིན་འདུག་ག་བལྟ་ནི་ཟེར་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡོད། ད་དེ་སྐོར་ལས་སླབ་པ་ཅིན་སྤྱི་ཡོངས་ཐོག་ལུ་ང་བཅས་IWP འདི་མས། IWP འདི་ཏེ་ང་བཅས་རའི་སློབ་དཔོན་གྱི་ལྕོགས་གྲུབ་ཁྱད་ཆོས་བལྟ་ནི་གི་ཨིན་ཟེར་ཞུ་ནི། ད་ནི་རྣམ་པ་གསུམ་སྦེ་ཕྱེ་སྟེ་ཡོད། དང་པ་འདི་ནང་ལུ་སྐུ་ཚེ་བཟོ་སྟེ་ཡོད། སྐུ་ཚེ་གསུམ་དང་ཚག་གཅིག་ལས་བཞི་བཟུང་སུ་ཡོད། སྐུ་ཚེ་གཉིས་ལས་གསུམ་བཟུང་སུ་ཡོད། གཅིག་ལས་གཉིས་དང་ཀླད་ཀོར་ཡོད་ཟེར་ཞུ་ནི། ད་གསུམ་དང་ཚག་གཅིག་ལས་བཞི་བཟུང་སུ་ཐོབ་འགྱོ་ཅི་འབད་བ་ཅིན་སློབ་དཔོན་འདི་གིས་ཁོ་གནམ་མེད་ས་མེད་སློབ་དཔོན་མཆོག་ཏུ་གྱུར་པ་ཅིག་ཨིན་ཟེར་གནམ་མེད་ས་མེད་ཁྱད་ཆོས་ལཱ་སྒྲིང་སྒྲི་སྦེ་འབད་མི་ཅིག་ཨིན་ན་ཚུད་པས། ཨ་ནི་གྲལ་ཁར་ཚུད་པས། ད་གཉིས་པ་ནང་ལུ་ཁོ་གི་སྐུ་འདི་གཉིས་ལས་གསུམ་བཟུང་སུ་ཐོབ་པ་ཅིན་ཁོ་གནམ་མེད་ས་མེད་ལེགས་ཤོམ་གྱི་གྲལ་ཁར་ཚུད་པས་ཟེར་ཞུ་ནི། གཅིག་ལས་གཉིས་ནང་བར་ན་ཚུད་པ་ཅིན་ཁོ་ལེགས་ཤོམ་གྱི་གྲལ་ཁར་ཚུད་པས་ཟེར་སླབ་ནི། ད་ཁོ་གི་པྲོ་མོ་ཤཱན་གྱི་དོན་དག་ལུ་ཁོ་གི་གོ་ས་ཡར་སེང་གི་དོན་དག་ལུ་གུཌ་ཐོབ་རུང་བཏུབ་པས་ཟེར་སླབ་ཨིན། ད་དཀའ་ངལ་འདི་ཕར་འོང་ཐོག་ལས་SPMS ཟེར་སླབ་མས། School Performance and Management System ཟེར། ད་ཨ་ནཱ་ལུ་ག་དེ་སྦེ་བལྟཝ་སྨོ་ཟེར་བ་ཅིན་ཨ་ལུ་གི་ཆོས་རྒྱུགས་ཀྱི་མཐར་འཁྱོལ་གྱི་པར་སེན་ཊེཇ་འདི་ཨ་ནཱ་སྟོན་འོང་ཟེར་སླབ་ནི། ལགས་བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་གཉིས་འབད་མི་གོ་སྐབས་འདི་ཞུ་གེ། ད་ནཱ་གིས་ཁས་བླངས་མ་པ་ལེ་ཤ་ར་མཛད་དེ་ད་འབད་དེ་སྦེ་ཞུ་ང་གིས་ནཱ་སྤ་རོ་ལུང་གཤོང་ནང་ལུ་ར་ཡོད་པའི་གི་གནས་སྟངས་ཅིག་གུ་ཞུ་བཞག་སྟེ་སྦེ་ཞུ་གེ་ལགས། སོ་ནམ་འཕྲུལ་ཆས་ལྟེ་བ་འདི་ང་བཅས་ར་སྤ་རོ་གི་མི་སེར་ཚུ་གིས་མང་གི་གི་འོག་ལུ་ར་གཞི་བཙུགས་འབད་དེ་ཡོད་སྨོ་ལགས། ཡོད་དེ་འབད་རུང་དེ་ལས་བརྟེན་པའི་གི་གདོང་ལེན་ཅིག་བྱུང་ཞིནམ་ལས་སྤ་རོ་གི་མི་སེར་སོ་ནམ་ལུ་བརྟེན་ཏེ་སྦེ་སྡོད་མི་ཚུ་ལུ་ཐོ་ཕོག་ཕོགཔ་འདྲཝ་ཅིག་འབད་བ་ཅིན་འཕྲུལ་ཆས་ལྟེ་བ་འདི་ས་གོ་ནང་ཡོད་དེ་འབད་རུང་སྟབས་མ་བདེཝ་དེ་སྦེ་ཐོན་མི་གི་གནད་དོན་འདི་ག་ཅི་ལས་བརྟེན་ན་ག་ཅི་ལས་བརྟེན་ཏེ་སྦེ་ཨིན་ན་ཅིག་གསུང་གནང་ཟེར་བ་ཅིན། ད་ནི་བསམ་ཤེས་འབད་བ་ཅིན་འདི་ ཏེ་མི་སྟོབས་ཊེཀ་ནི་ཀཱལ་པར་སོནསི་ལགས་མར་FMCL ནང་ལུ་མི་སྟོབས་གནམ་མེད་ས་མེད་མེད། ཊེཀ་ནི་ཀཱལ་མི་གནམ་མེད་ས་མེད་མེད། ཏེ་ང་བཅས་ཀྱི་འཕྲུལ་ཆས་འདི་ཚུ་མར་ཡོད་རུང་བཅོ་ཁ་འདི་རྐྱབ་མ་ཚུགསཔ་འདི་ཚུ་ནང་ཏེ་གཅིག་ཨ་ནི་ལས་ཨིན་མས་ཟེར་མནོ་ཡི། ཏེ་གཉིས་པ་འདི་ད་དུས་ཅི་ང་བཅས་རའི་དཔལ་འབྱོར་གནས་སྟངས་གནམ་མེད་ས་མེད་ལེགས་ཤོམ་མེདཔ་ལས་བརྟེན་གཞུང་གི་འབབ་ཁུངས་གནམ་མེད་ས་མེད་མེདཔ་ལས་བརྟེན་ཏེ་གསརཔ་ཚང་མ་ཉོ་བཙུགས་མ་ཚུགས་མི་འདི་ཨ་ནི་མེན་ན་ཟེར་མནོ་ཡི་ལགས། སོ་ནམ་འཕྲུལ་ཆས་ལྟེ་བ་འདི་གཞི་བཙུགས་འབད་དེ་སྦེ་ཡོད་དེ་འབད་ཟེར་རུང་ཨ་ནི་འཕྲུལ་ཆས་ལྟེ་བ་འདི་སྒེར་སྡེ་གི་འཕྲུལ་ཆས་ཀྱི་ཚོང་ལཱ་འཐབ་མི་ཚུ་དང་གཅིག་ཁར་ལུ་འགྲན་བསྡུར་འབད་དེ་སྡོད་པའི་གི་ཏེ་ལས་སྡེ་ཅིག་སྦེ་ཚོར་ཏེ་སྦེ་མི་སེར་གྱིས་དེ་སྦེ་ཐུགས་བཞེད་གནང་ནི་འདུག། སོ་ནམ་འཕྲུལ་ཆས་ལྟེ་བ་ཚུ་གིས་འཕྲུལ་ཆས་ཀྱི་ཡན་ལག་མ་ལངམ་ད་སྒེར་སྡེ་ལས་ཉོཝ་མས་ལགས། སྒེར་སྡེ་གིས་བཙོང་གེ་ཟེརཝ་ད་ལུ་དོ་རུང་དེ་ནང་ལུ་ཏེ་བཀག་ཆ་མི་ལེ་ཤ་ཐོན་སྦེ་འབདཝ་ད་ལུ་ཨ་ནི་གཞུང་གིས་འབད་མི་འདི་མ་ལངམ་འདྲཝ་ཅིག་འབད་བ་ཅིན་གོ་སྐབས་སྒེར་སྡེ་ལུ་རྒྱ་ཆེ་སུ་སྦེ་སྤྲོད་དེ་སྦེ་ཨ་ཙི་འབད་བ་ཅིན་དཀའ་ངལ་སེལ་ནི་གོ་སྐབས་ཅིག་ཡོད་དོ་བཟུམ་སྦེ་གཟིགསཔ་མས་ག་ལགས། དེ་ནང་ལུ་སྟབས་མ་བདེཝ་ག་ཅི་ཡོདཔ་བཟུམ་ཅིག་གཟིགསཔ་མས་ག་ཅི། མི་གོ་སྐབས་མ་པ་འདི་གོ་སྐབས་ལེགས་ཤོམ་ཅིག་ཨིན་མས་ཟེར་སླབ་ནི། གཞུང་གིས་འབད་མ་ཚུགས་མི་འདི་སྒེར་སྡེ་གིས་འབད། དེ་འབདཝ་ད་ལུ་དཀའ་ངལ་འདི་ད་སྒེར་སྡེ་ལས་ཉོ་དགོཔ་བཅའ་དགོཔ་སྒེར་སྡེ་ལས་གླ་ཆ་ནང་སོ་ནམ་གྱི་འཕྲུལ་ཆས་འདི་ཚུ་ལེན་དགོཔ་འདྲཝ་ཅིག་འབད་བ་ཅིན་གོང་འདི་ཨ་ཙི་ཙི་ཡར་མཐོ་སུ་ཅིག་སྦེ་མེན་ན་ཟེར་མནོ། ཨ་ནི་གི་ཁྱད་པར་ཅིག་མེན་ན་ཟེར་མནོ་ཡི་ལགས། བཀའ་དྲིན་ཆེ། ད་སྐར་ཆ་བཞི་དེ་ཅིག་ར་མས་ལགས། ད་དེ་ནང་ལུ་དྲི་བ་ཞུ་དོན་ལན་མི་ཐོབ་ནི་མས། ཨ་ནི་འབདཝ་ད་ལུ་ང་གིས་སྐར་མ་4་གི་རིང་ལུ་ལྟ་བ་གཞི་རྩ་ཁས་བླངས་ག་ཅི་ར་གསུང་ནི་ཡོད་རུང་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་ཕུལ་གེ། སྐར་མ་4་གི་གོ་སྐབས་བྱིན་གནང་ལགས། ལགས་སོ། ད་རེས་ནཱ་ལུ་བྱོན་ཏེ་ཡོད་མི་ཏེ་ང་བཅས་སྤ་རོ་རྫོང་ཁག་གི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་དེ་ལས་གཞུང་གི་འགོ་དཔོན་དེ་ལས་ད་རེས་ང་བཅས་ཞལ་འཛོམས་ཁང་ནང་བྱོན་གནང་མི་གི་མི་སེར་ཡོངས་དང་རྒྱང་བསྒྲགས་ནང་ལུ་གཟིགས་ཏེ་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་དེ་ལས་ཡོངས་འབྲེལ་གྱི་ཐོག་ལས་ང་བཅས་རའི་ཕྱིའི་རྒྱལ་ཁབ་དང་ནཱ་ང་བཅས་རའི་རྒྱལ་ཁབ་ནང་ལས་གཟིགས་ཏེ་བཞུགས་མི་ག་ར་ལུ་ཏེ་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ང་ར་ལས་སྐུ་གཟུགས་བཟང་པོ་དང་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་གོ་སྐབས་ཅིག་ལེན་ཏེ་གི་སྦེ་འབྲུག་མཐུན་སྒྲིལ་ཚོགས་པ་གི་སྐོར་ལས་ཏེ་ང་ར་གིས་གསལ་བཤད་མདོར་བསྡུས་ཏེ་གི་སྦེ་ཞུ་བ་ཅིན་དང་པ་ར་ཏེ་འབྲུག་མཐུན་སྒྲིལ་ཚོགས་པའི་གི་ཏེ་གཞི་རྩ་དང་ལྟ་བ་གི་སྐོར་ལས་ཞུ་དགོ་པས། དེ་ཞུ་དགོ་མི་འདི་སྲིད་ཚོགས་གསརཔ་འབདཝ་ལས་བརྟེན་ཏེ་གི་སྦེ་ཏེ་མི་སེར་ལུ་གོ་བ་འཕྲོད་ནི་འདི་གནམ་མེད་ས་མེད་ཁག་ཆེ་ནི་འདི་གིས་ཏེ་སྲིད་ཚོགས་ཀྱི་གཞི་རྩ་དང་ལྟ་བ་གི་སྐོར་ལས་ཞུ་གེ་ཟེར་ཞུ་ནི། ད་དང་པ་ར་སྲིད་ཚོགས་ཀྱི་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་མི་འདི་ཏེ་ང་བཅས་ར་གི་ལྟ་བ་ངོ་མ་ཅིག་སྦེ་བཟུང་སྟེ་གི་སྦེ་ཏེ་དེ་དམངས་གཙོ་གི་ལམ་ལུགས་ནང་ལུ་མི་སེར་དང་གྲོས་བསྟུན་འབད་མི་སེར་དང་བསྟུན་གྲོས་འབད་དགོཔ་འདི་གནམ་མེད་ས་མེད་ཁག་ཆེཝ་ཅིག་སྦེ་མཇལ། གཏིང་ཟབ་ཀྱི་ཡོན་ཏན་འདི་ཚུ་ག་ར་ང་བཅས་ར་གི་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ནང་འདུག་ཟེར་མི་འདི་ང་བཅས་ར་གིས་ཏེ་དང་དུ་ལེན་ཞིནམ་ད་ཏེ་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་མི་འདི་ང་བཅས་ཀྱི་ཏེ་ལྟ་བ་སྦེ་ལེན་ཡི་ཟེར་ཞུ་ནི་ལགས། ད་གཞི་རྩ་འདི་ང་བཅས་ཀྱིས་ག་ཅི་ལུ་བཞག་ཡི་ཟེར་བ་ཅིན་དང་པ་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་འདི་བརྩམ་ད་ལུ་ཏེ་རྒྱལ་ཁབ་ཀྱི་གདོང་ལེན་ཆེ་ཤོས་འདི་དཔལ་འབྱོར་ཨིན་མས་ཟེར། ད་དཔལ་འབྱོར་འདི་གོང་འཕེལ་གཏང་དགོ་པ་ཅིན་ཏེ་ནཱ་ལས་ཕར་གཞི་རྩ་ག་ཅི་བཟུམ་ཅིག་དགོ་པས་ཟེར། ཞིབ་འཚོལ་ཏེ་ཡོདཔ་ཅིག་ཟླཝ་13་དེ་ཅིག་རྐྱབ་པའི་གི་ཤུལ་ལུ་འདི་ནང་མི་སེར་དང་གྲོས་བསྟུན་འབད་གཞུང་གི་ཡིག་ཚང་འདི་ཚུ་གཅིག་ཁར་གྲོས་བསྟུན་འབད་འབདཝ་ད་ལུ་ག་ཅི་བྱུང་ཡི་ཟེར་བ་ཅིན་ང་བཅས་ར་གི་དཔལ་འབྱོར་གྱི་གཞི་རྩ་ཅིག་ར་གསརཔ་བཟོ་དགོཔ་འདུག་ཟེར། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་འབྲུག་མཐུན་སྒྲིལ་ཚོགས་པ་གིས་ཁ་ཙ་ཁ་ཉིནམ་ལས་ར་ཕུལ་ཏེ་ཡོད། སོ་ནོ་མིཀསི་ཟེར་མི་འདི་ཏེ་ང་བཅས་ཀྱི་གཞི་རྩ་སྦེ་མི་སེར་ལུ་ཕུལ་དོ་ཟེར་ཞུ་ནི། ད་སོ་ནོ་མིཀསི་ཟེར་མི་འདི་ཏེ་གཞི་ག་ཅི་ལུ་བཞག་ཅི་ཟེར་བ་ཅིན་ང་བཅས་ར་གི་རྩ་ཁྲིམས་ཆེན་མོ་གི་ཏེ་དགོངས་དོན། དེ་ལས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ཡང་ལས་ཡང་དུ་གནང་འབད་མི་ཚུ་ག་ར་བཅུད་བསྡུས་ཏེ་གི་སྦེ་ཏེ་རྩ་བ་འབྱུང་བ་བཞི། འདི་གུ་འབྱུང་བ་བཞི་འདི་ཏེ་ང་བཅས་ག་ར་གིས་མ་མཁྱེནམ་མེད། ས་ཆུ་མེ་རླུང་གུ་བཀལ། ས་ཆུ་མེ་རླུང་འདི་སྤྱོད་དེ་གི་སྦེ་དཔལ་འབྱོར་གོང་འཕེལ་བཏང་ནི་དང་ད་འདི་སྤྱོད་པའི་སྤྱོད་ཐངས་འདི་ཏེ་ང་བཅས་ར་གི་དཔལ་འབྱོར་དབང་པོ་ལྔ་ཟེར་བཟུང་སྟེ་གི་སྦེ་དེ་དཔལ་འབྱོར་དབང་པོ་ལྔ་འདི་ཏེ་ག་ཅི་དང་ག་ཅི་ལུ་ཐུགཔ་སྨོ་ཟེར་བ་ཅིན་དང་པ་འདི་གཞུང་སྐྱོང་ལེགས་ལྡན། གཉིས་པ་འདི་མཐའ་འཁོར་གནས་སྟངས། གསུམ་པ་འདི་མི་སྡེ་དགའ་སྐྱིད་དང་མཐུན་འབྲེལ། དེ་ལས་ལྔ་པ་འདི་ལམ་སྲོལ་སྔར་གྱི་ལམ་སྲོལ་ལེགས་ཤོམ་ཚུ་བདག་འཛིན་འབད་ནི་དང་ཏེ་མཇུག་ར་ང་བཅས་དེང་སང་གི་ཏེ་དངུལ་དང་འཕྲུལ་རིག་འཛིན་སྐྱོང་འཐབ་ཐངས་འདི་ཚུ་དང་དུ་ལེན་ཏེ་གི་སྦེ་ཏེ་འབྱུང་བ་བཞི་དང་དཔལ་འབྱོར་དབང་པོ་ལྔ་ཟེར། ཏེ་དེ་ཡང་སོ་ནོ་མིཀསི་གི་ཏེ་དམིགས་གཏད་འདི་གཙོ་བོ་ག་ཅི་ལུ་བཀལ་ཡི་ཟེར་བ་ཅིན་ཏེ་ང་བཅས་ག་ར་གིས་མ་མཁྱེནམ་མེད། ང་བཅས་དུས་རབས་21པའི་གི་ཏེ་དཔལ་འབྱོར་གྱི་མདུན་ལམ་ཟེར་ཀི་དེབ་ཅིག་བརྩམས་ཏེ་འདུག་ལགས། ཏེ་དེ་ད་ལྟོ་ཟིན་བྲིས་འཐབ་སྟེ་གི་སྦེ་བཞག་ནུག། ཨ་ནི་ནང་ག་ར་མཇལཝ་ད་ལུ་ད་ང་བཅས་ཀྱི་རྒྱལ་ཁབ་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ། མི་སེར་གྱི་རེ་བ་འགྲུབ་དགོ་པ་ཅིན་ ང་བཅས་དུས་རབས་21པའི་གི་དུས་ཚོད་ནང་ལུ་ཡར་རྒྱས་འགྱོ་ཚར་བའི་གི་རྒྱལ་ཁབ་ཅིག་ནང་ལུ་བཟོ་དགོ་པས་ཟེར་མི་འདི་ཐོན་ནུག་ལགས། འདི་ཐོན་དགོ་པ་ཅིན་ད་ང་བཅས་ཀྱི་དམིགས་གཏད་འདི་དཔལ་འབྱོར་གྱི་མདུན་ལམ་གྱི་ཀི་དེབ་འདི་དང་འཁྲིལ་ཏེ་ལོ་10གྱི་ནང་འཁོད་ལུ་ང་བཅས་ཀྱིས་ཏེ་ཡུ་ཨེསི་ཌོ་ལར་ཐེར་འབུམ་10གྱི་དཔལ་འབྱོར་དང་ཏེ་དེ་ནང་ལྷོད་དགོ་པ་ཅིན་ང་བཅས་ཀྱི་ལོ་རེ་ཉུང་ཤོས་དཔལ་འབྱོར་གོང་འཕེལ་གྱི་ཚད་གཞི་འདི་བརྒྱ་ཆ་10དེ་ཅིག་བཏོན་དགོ་པས་ཟེར་ཞུ་ནི་ལགས། ད་འདི་བཏོན་ནི་གི་དོན་ལུ་འབྲུག་མཐུན་འབྲེལ་ཚོགས་པ་ནང་ལུ་ཏེ་འདེམས་ངོ་47འདི་གསལ་བྱེད་30བཟུམ་སྦེ་ཚང་སྟེ་ཡོད། མི་སེར་འདི་ཚུ་གིས་ཐུགས་གཏད་གནང་ཟེར་ཏེ་ག་ར་ལུ་ད་རིས་ང་ར་གིས་ནཱ་ལས་འབྲུག་མཐུན་འབྲེལ་ཚོགས་པའི་གི་ཏེ་གཞི་རྩ་ཉེ་ཟེར་དཔལ་འབྱོར་གྱི་གཞི་རྩ་འདི་ཕུལ་དོ་ཟེར་ཞུ་དོ། བཀའ་དྲིན་ཆེ་ལགས། ལགས། སྐར་མ་དྲུག་གི་གོ་སྐབས་ཕུལ་གེ་ལགས། ནཱ་བུའི་ནང་འཁོད་ལུ་དྲི་བ་བཀོད་ནི་གི་ཐུགས་འདོད་ཡོད་མི་ཚུ་ཕྱག་ཡར་གཟིགས་གནང་། ལགས། ལགས་སོ་ལགས། ད་ང་བཅས་ར་ཁས་བླངས་གསལ་བསྒྲགས་ཀྱི་ཐད་ཁར་ལྷོདཔ་ད་འདི་ཏེ་སྲིད་ཚོགས་ལྔ་ཆ་ར་ག་ར་ཅོག་ར་གཅིག་པས་ཟེར་ཞུ་ནི་ལགས། ད་ང་བཅས་ར་འབྲུག་མཐུན་འབྲེལ་གྱི་ཁས་བླངས་གསལ་བསྒྲགས་ནང་ལུ་མ་འདྲཝ་ཅིག་ང་ར་གིས་ག་ཅི་མཇལ་ཡི་གོ་ཟེར་བ་ཅིན་ཏེ་ང་བཅས་ར་ད་ལྟོ་ནཱ་ལུ་ད་དཔལ་འབྱོར་གྱི་དཀའ་ངལ་ཡོད་ཟེར་མི་འདི་ང་བཅས་ག་ར་གིས་ངོས་ལེན་འབདཝ་མས་ལགས། ཏེ་ཨིན་རུང་ཤེས་ཅི་མཐོང་ཅི་ར་ཏེ་ང་བཅས་ར་མར་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་ཏེ་ད་སྨན་ཁང་ཅིག་ཉོ་ནི་ཟེར། ད་ང་བཅས་ཏི་རུ་ནང་འཁོད་ནང་ལུ་མ་རྩ་གཞི་བཙུགས་འབད་མི་མེད་པའི་ནམ་དུས་ལུ་ཕྱི་ཁར་བཙུགས་ནི་ཟེར་སླབ་ད་ལུ་ཏེ་ད་ལྟོ་ང་བཅས་ར་གི་གནས་གཞི་ནོར་བུ་གི་ཕྱི་དངུལ་བརྗེ་སོར་གྱི་སྲིད་བྱུས་ཚུ་དང་ག་དེ་སྦེ་མཐུན་སྦེ་ཡོད་ག་ཁ་གསལ་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། དྲི་བ་འདི་མ་པ་ད་ལྟོ་ཚུན་ཚོད་རྒྱང་བསྒྲགས་ནང་ལུ་ཐོན་ཐོན་ས་ར་ཡོད། ཏེ་ད་རུང་ང་ར་ཡང་འདི་ནང་ལུ་ཏེ་དོགས་སེལ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། དང་པ་ར་ཏེ་ཁས་བླངས་གསལ་བསྒྲགས་ག་ར་ཅོག་ར་འཐདཔ་སྦེ་ཟེར་མི་འདི་ནང་ཏེ་ང་ར་འབད་བ་ཅིན་འདི་ཅོག་མི་འཐད་ཟེར་ཞུ་ནི་སྦེ་ཨིན་ལགས། ཅོག་ར་འཐདཔ་ཨིན་པ་ཅིན་ཏེ་ད་ལྟོ་ནཱ་གིས་གསུང་མི་ཨོསི་ཊྲེ་ལི་ཡ་གི་སྨན་ཁང་འདི་ཏེ་སྲིད་ཚོགས་ག་ར་གི་ཁས་བླངས་གསལ་བསྒྲགས་ནང་ཚུད་དགོ་པས་ཟེར་ཞུ་ནི། ད་གཉིས་པ་ཟེརཝ་ད་ལུ་ཨོསི་ཊྲེ་ལི་ཡ་ལུ་སྨན་ཁང་ཅིག་གཞི་བཙུགས་འབད་ནི་ཟེར་མི་འདི་ཏེ་ང་བཅས་འབྲུག་པའི་གི་མ་དངུལ་ནང་ལུ་ཡོད་མི་འདི་ང་བཅས་ཀྱིས་ཨོསི་ཊྲེ་ལི་ཡ་ལུ་བཏང་སྟེ་སྦེ་མར་སྨན་ཁང་གཞི་བཙུགས་འབད་ནི་ཟེརཝ་མེན་ཟེར་ཏེ་དོགས་སེལ་ཕུལ་གེ། འདི་ག་དེ་སྦེ་མཛད་ནི་སྨོ་ཟེར་བ་ཅིན་གལ་སྲིད་མི་སེར་གྱིས་རྒྱབ་སྐྱོར་གནང་སྟེ་གིས་སྦེ་འབྲུག་མཐུན་འབྲེལ་ཚོགས་པ་ལུ་གོ་སྐབས་ཅིག་གནང་སྟེ་འབད་བ་ཅིན་འབྲུག་མཐུན་འབྲེལ་ཚོགས་པ་གིས་ཉིནམ་108ཀྱི་ནང་འཁོད་ར་ཨོསི་ཊྲེ་ལི་ཡ་ལུ་ད་ལྟོ་རྒན་ཤོས་བདག་འཛིན་འབད་དེ་ཡོད་པའི་གི་སྨན་ཁང་ཅིག་ཉོ་ཞིནམ་ད་ཉོ་བའི་གི་མ་དངུལ་འདི་ང་བཅས་ནཱ་ལས་མར་བཏང་ནི་མེད། ང་བཅས་ཀྱི་མི་ཁུངས་ད་ཡོདཔ་ཅིག་སྟོང་ཕྲག་ཁལ་ལྷག་ཙམ་ཅིག་མར་ལུ་འདུག། འདི་ཚུ་གིས་མ་དངུལ་གཞི་བཙུགས་འབད་ཞིནམ་ད་ང་བཅས་ར་གི་མི་ངོམ་ཨོསི་ཊྲེ་ལི་ཡ་རྒྱལ་ཁབ་ནང་ལུ་ཡོད་མི་ཆ་ཁྱབ་འདི་ད་ལྟོ་རོགས་ཀྱིས་ལཱ་འབད་མི་སྦེ་འདུག། ང་བཅས་ཀྱིས་འདི་ཚུ་སྦྱིན་བདག་སྦེ་བཟོ་མི་ཚུགས་ག་ཟེར་བ་ལུ་དམིགས་ཏེ་གིས་སྦེ་ཏེ་མ་དངུལ་གཞི་བཙུགས་འདི་ནཱ་ལས་མེན། ཨོསི་ཊྲེ་ལི་ཡ་ལས་བཙུགས་ཏེ་གིས་སྦེ་ང་བཅས་ར་གི་མི་ངོམ་འདི་ཚུ་ལཱ་འབད་ནི་གི་གནས་སྐབས་མ་དངུལ་བཟོ་ཏི་རུ་བཟོ་ནི་གི་གནས་སྐབས་དང་མཇུག་ལུ་འདི་ཚུ་འབྲུག་པའི་མི་འདི་ག་ཏེ་ར་འདི་རུ་ཕྱུགཔོ་ཐལ་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་ཕན་འོང་མནོ་བའི་གི་རེ་འདུན་བསྐྱེད་དེ་གིས་སྦེ་ཕུལ་ཡི་ཟེར་ཞུ་དོ། བཀའ་དྲིན་ཆེ་ལགས། གཞན་གྱི་ཡོད་ག་ལགས། ལགས་འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ལགས་བཀའ་དྲིན་ཆེ་ལགས། ད་འབྲུག་མཐུན་སྒྲིལ་ཚོགས་པ་གི་ཏེ་ལྷན་རྒྱས་གདན་ས་འདི་ཞབས་ཏོག་གདན་ས་སྦེ་བཟོ་ནི་ཟེར་ཏེ་ཁས་བླངས་དེ་སྦེ་འདུག་ཟེར་ཞུ་ནི་ལགས། ད་འདི་དེ་སྦེ་བཟོ་དོ་འདྲཝ་ཅིག་འབད་བ་ཅིན་བྱ་ཐབས་མ་བདེཝ་ག་ཅི་མཇལཝ་མས་ཟེར་བ་ཅིན་མ་གཞི་ཡ་ ལྷན་རྒྱས་གོ་གནས་བཞེས་མི་ཚུ་ལུ་འདི་ཁེ་ཕན་ཡོད་ལགས། དཔེ་སྦེ་ཞུ་བ་ཅིན་ད་ལྟོ་བློན་ཆེན་དྲག་ཤོས་ཌོག་ཊར་བློ་གྲོས་ཚེ་རིང་ཁོ་ར་མར་གཟིམ་ཅུང་ཡོད་ལགས། ཁོ་རའི་གི་ཏེ་གཟིམ་ཅུང་ཡོད་རུང་གཟིམ་ཅུང་འདི་ལྡེ་མིག་རྐྱབ་སྟེ་ཡར་ཁོ་རའི་གི་དངུལ་ཕོགས་ལས་ཏེ་ཟླ་རིམ་བཞིན་དུ་གི་ཏེ་ཁྲི་ཁྲི་སྦེ་ཏེ་ཕར་བཏོག་སྟེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཁེ་ཕན་འདི་ག་ཅི་ཡོད་ཟེར་བ་ཅིན་ལྷན་རྒྱས་ཆ་ཁྱབ་ཁོང་ར་ཞལ་འཛོམས་ནམ་དགའ་བ་ཡར་གཅིག་ཁར་སྦེ་འབད་ནི་གི་ཚོགས་ཚུགས་པའི་ཁར་ལུ་ད་སྲུང་བྱ་སྦེ་སྟབས་བདེ་ཏོག་ཏོ་སྦེ་སྒོ་ར་སྒོ་གཉིས་སྦེ་མེད། གཅིག་མར་ལས་གཅིག་ཡར་ལས་སྦེ་འབདཝ་ད་ལས་ཏེ་འདི་ཚུ་གནམ་མེད་ས་མེད་བྱ་ཐབས་བདེ་ཏོག་ཏོ། ཏེ་ལྷག་པར་དུ་གཞན་མགྱོནམ་ཕྱི་རྒྱལ་གྱི་ཏེ་མགྱོནམ་བསྟེན་དགོ་པ་ཅིན་ཏེ་ཁྱིམ་རྫོང་ལམ་ལ་ད་དམངས་གཙོ་གི་རིང་ལུགས་འབད་སྒང་ལས་ཏེ་ དགོངས་པ་འདི་ག་ཅི་ཨིན་ན་ནི་གསུང་གནང་ལགས། ལགས་སོ། ད་དྲི་བ་ངོ་མ་འདི་ཏེ་འདི་ཁེ་ཕན་ཅིག་ག་དེ་སྦེ་ཞིབ་དཔྱད་ཅིག་མཛད་ཅི་ག་ཟེར་དྲི་བ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་བཀོད་གནང་སྟེ་ཏེ་དེ་ཡང་ང་ར་གིས་ཐད་ཀར་དུ་ཞུ་བ་ཅིན་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་མི་འདི་ཏེ་འབྲུག་མཐུན་སྒྲིལ་ཚོགས་པའི་གི་ཁས་བླངས་གསལ་བསྒྲགས་215འདི་ག་ར་མི་སེར་དང་གཅིག་ཁར་བསྟུན་གྲོས་ཕུལ་ཕུལ་ཏེ་དོན་དག་བཅུད་བསྡུ་སྟེ་གི་སྦེ་ཁས་བླངས་གསལ་བསྒྲགས་215སྦེ་ཕུལ་དོ། འདི་ནང་གཅིག་ལྷན་རྒྱས་གདན་ས་འདི་ཞབས་ཏོག་གདན་ས་བཟོ་ནི་ཟེར་མི་འདི་ ཏེ་ག་ར་ད་འདི་ནང་འདི་ཞལ་མ་འཆམ་ག་ཡང་མིན་ནུག། ག་ར་གི་ཁས་བླངས་གསལ་བསྒྲགས་ནང་མཇལཝ་ད་སྲིད་བྱུས་ལས་བརྟེན་མི་གི་སྟབས་མ་བདེཝ། ཁྲིམས་ལུགས་ལས་བརྟེན་མི་གི་སྟབས་མ་བདེཝ། ཡིག་ཚང་གཅིག་ལས་གཅིག་འགྱུར་ཏེ་སྦེ་འགྱོ་དགོ། མི་སེར་ལུ་ཞབས་ཏོག་མ་ཐོབ་ཟེར་མི་འདི་ང་བཅས་ཀྱིས་ངོས་ལེན་ཡི་ཟེར་ཞུ་ནི་ལགས། འདི་ངོས་ལེན་ཞིནམ་ད་ད་ལྟོ་གི་ལྷན་རྒྱས་གདན་ས་འདི་ག་དེ་སྦེ་འདུག་ཟེར་བ་ཅིན་ལྷན་རྒྱས་འདི་ཚུ་སྐུ་ངལ་གནང་ས་གཟིམ་ས་འདི་ལྷན་རྒྱས་གདན་ས་ཨིན་མས་ལགས། ཕྱག་ལཱ་གནང་ས་འདི་ག་ར་རང་རང་སོ་སོ་གི་ཡིག་ཚང་ནང་ཨིན་མས། སྲིད་བྱུས་དང་ལམ་ལུགས་ཁྲིམས་ལུགས་ལས་བརྟེན་མི་གི་སྟབས་མ་བདེཝ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ལྷན་རྒྱས་འདི་ཚུ་དགུང་ཞག་ག་ཏེ་གཟིམ་མི་ནང་ཁག་མི་ཆེ་ཟེར་ཞུ་ནི་ལགས། ཕྱག་ལཱ་གནང་ས་འདི་གཅིག་ཁར་ཕྱག་ལཱ་གནང་ཚུགས་པ་ཅིན་སྟབས་མ་བདེཝ་ལྷན་ཁག་གཅིག་ལས་ཐོན་པ་ཅིན་འདི་ནང་གྲོས་བསྟུན་འབད་ནི་ལུ་དམིགས་ཏེ་གིས་སྦེ་ཏེ་ང་བཅས་ཀྱི་ལྷན་རྒྱས་གདན་ས་འདི་ཞབས་ཏོག་གདན་ས་ཟེར་ཕུལ་དོ་ཟེར་ཞུ་དོ་ལགས། བཀའ་དྲིན་ཡོད་ག་ལགས། དྲི་བ་གོ་སྐབས་ཕུལ་གེ་ལགས། སྐར་མ་གཅིག་ལྷགཔ་ཅིག་འདུག་ལགས། འབྲུག་ཕུན་སུམ་ཚོགས་པའི་ངོ་ཚབ། ལགས་སོ། ནཱ་བུ་གིས་གསུང་དོ་བཟུམ་འབད་བ་ཅིན་ཏེ་ཁྱེད་ཀྱིས་མར་ཨོསི་ཊྲེ་ལི་ཡ་ལུ་མི་རྒན་ཤོས་ཀྱི་སྡོད་སའི་ཁྱིམ་ཅིག་རྐྱབ་དོ་ཟེར་མས། ཏེ་ཕྱག་ཁས་བླངས་གསལ་བསྒྲགས་ནང་འདུག། ད་རུང་འདི་ང་གཟིགསཔ་ད་ལུ་ལྟཝ་ད་ལུ་ཏེ་ནཱ་འབྲུག་ལུ་ཡང་ཁྱེད་ཀྱིས་མི་རྒན་ཤོས་སྡོད་སའི་ཁྱིམ་ཅིག་རྐྱབ་ནི་ཨིན་ཟེར། ད་འདི་རྐྱབ་སྟེ་འབད་བ་ཅིན་ཁྱེད་ཀྱིས་གཞུང་གིས་སྦེ་ལག་ལེན་འཐབ་སྟེ་རྐྱབ་ནི་སྨོ། སྒེར་སྡེ་ལུ་སྤྲོད་ནི་སྨོ་ཟེར། ད་འདི་ཁྱེད་ཀྱིས་སྒེར་སྡེ་ལུ་སྤྲོདཔ་འདྲཝ་ཅིག་འབད་བ་ཅིན་དཔེར་ན་ང་བཟུམ་ཅིག་ད་ངེའི་ཨ་ལུ་གཉིས་ཡོད། གཉིས་ཆ་ལས་ཨོསི་ཊྲེ་ལི་ཡ་འགྱོ་ནི་ཟེར་ཁོང་གིས་ཨ་ནི་སྦེ་སླབ་དོ། ང་རྒན་རྒས་ཡར་སོང་པ་ཅིན་ད་རྒན་རྒས་སྡོད་སའི་གི་ཁྱིམ་ནང་འགྱོ་དགོཔ་བཟུམ་ཅིག་ཐོནམ་མས་ཟེར་སླབ་ཨིན། ད་ཨ་ནི་འབདཝ་ད་ལུ་ངེ་གི་རྒས་དུས་པེན་ཤཱན་འདི་17000དེ་ཅིག་མས། ངེ་གི་ནི་ནང་སྤྲོད་ཚུགས་ག། ངེ་གིས་འབད་ཚུགས་ནི་མས་ག། བདའ་ཟུན་ནི་ག་ཟེར་ཞུ་ནི་སྦེ། སྐར་ཆ་10ནང་བསྡུ་དགོ་ནི་མས་ལགས། ལགས་ལགས། བཀའ་དྲིན་ཆེ། ད་དུས་ཚོད་གནམ་མེད་ས་མེད་མིན་ནུག། ཐད་ཀར་དུ་ཞུ་བ་ཅིན་འདི་གཞུང་གིས་སྦེ་མཛད་ནི་གི་ལཱ་འགན་རྩ་ལས་ར་མེན། འདི་ང་བཅས་ PPP ཟེར་Public Private Partnership ནང་གི་ཐོག་ལས་འབད་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་དྲི་བ་འདི་ག་དེམ་ཅིག་མདོར་བསྡུས་སུ་ཅིག་བསྡུ་བཀའ་དྲིན་བསྐྱང་གནང་ལགས། ཨ་ནི་འབདཝ་ད་ལུ་ང་བཅས་ར་དྲི་བ་འདི་ཐུང་སུ་ཅིག་བཅུད་མང་སུ་ཅིག་ལན་འདི་ཡུདཔ་ཅིག་ཕྲང་ཕྲང་ས་ས་ཅིག་སྦེ་བཏང་ཚུགས་པ་ཅིན་མི་གིས་གསན་ནི་དང་ཏེ་ད་གཟིགས་ནི་ནང་ལུ་སྤྲོ་བ་ཐེབས་སྦེ་ཡོད་པའི་གི་ལོ་རྒྱུས་རེ་གོ་དོ་ལགས། ད་ང་རའི་ཁ་ཐུག་ལས་ནཱ་ལུ་དྲི་བ་འདི་ག་ཞུ་ནི་སྨོ་ཞུ་བ་ཅིན་ཨོ་སི་ཊྲེ་ལི་ཡ་གི་སྨན་ཁང་འདི་གུ་ཞུ་དགོ་པས་ལགས། ད་རེས་ལོ་རྒྱུས་གསརཔ་ཅིག་ག་དེ་སྦེ་གོ་དེ་ཞུ་དགོ་ཞུ་བ་ནཱ་གི་ངོ་ཚབ་ཀྱིས་གསུངས་པ་ཅིན་གསུངས་མི་འདི་གུ་གཞི་བཞག་པ་ཅིན་མ་དངུལ་བཙུགས་མི་འདི་ཕྱིའི་མི་སྦེ་སྦྱིན་བདག་འདི་འབྲུག་མི་འདི་ཚུ་བཟོ་ནི་ཟེརཝ་ད་ལུ་ཏི་རུ་བཏང་མི་འདི་སྦྱིན་བདག་མ་གཏོགས་ཅིག་གཞན་མི་འདི་སྦྱིན་བདག་གི་འོས་འབབ་ཅིག་ག་དེ་སྦེ་གཟིགས་ན་ཟེར་བའི་གི། ལགས་སོ། བཀའ་དྲིན་ཆེ་ལགས། ད་ང་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་འདི་ཨོ་སི་ཊྲེ་ལི་ཡ་གི་འདི་ང་བཅས་ཀྱིས་སྨན་ཁང་བཙུགས་ནི་ཟེར་མི་འདི་ང་བཅས་ཀྱིས་གནས་སྐབས་གསརཔ་བཏོན་བཏོནམ་མེན་མས། ཨོ་སི་ཊྲེ་ལི་ཡ་ཡོད་པའི་འབྲུག་པའི་མི་ངོམ་འདི་ཚུ་གིས་ད་ཏེ་མར་ལུ་སྡོད་མི་ང་བཅས་ར་དང་འཆམ་མཐུན་ཡོད་པའི་ཨོ་སི་ཊྲེ་ལི་ཡ་གི་མི་ངོམ་འདི་ཚུ་གཅིག་ཁར་བསྟུན་གྲོས་ཕུལཝ་ད་ལུ་ད་རོཛ་ཝུཌ་ཟེར་མི་འདི་ནང་ལུ་ང་བཅས་འབྲུག་པའི་མི་ལཱ་འབད་མི་150ནང་ལས་90%དེ་ཅིག་འབྲུག་པའི་མི་ཨིན་མས་ལགས། འདི་ཚུ་གཅིག་ཁར་གྲོས་བསྟུན་ཕུལ། ད་མ་དངུལ་གཞི་བཙུགས་འབད་མི་འདི་ད་ང་བཅས་མར་གྱི་འདི་ད་རུང་ར་Public Private Partnership སྦེ་འགྱོ་དགོ་ལགས། ཀམ་པ་ནི་སྦེ་འགྱོ་བའི་སྒང་ལས་51%གི་མ་དངུལ་གཞི་བཙུགས་འདི་ང་བཅས་འབྲུག་པའི་མི་ངོམ་འདི་ཚུ་གིས་མཛད། 49འདི་མ་དངུལ་བཙུགས་མི་མར་ལས་ཨིན་རུང་འདྲ་ང་བཅས་ནཱ་ལས་ཀྱིས་བཙུགས་ཏེ་སྒེར་སྡེ་ག་འབད་རུང་བཙུགས་ད་པ་ཅིན་འདི་ནང་ལུ་འོང་འབབ་འདི་ལོ་གཅིག་ནང་ཁེབ་ས་གི་14%དེ་ཅིག་ཐོནམ་མས་ཟེར་ཞུ་དོ་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་ནཱ་གིས་ཨ་ནི་ད་ཅི་གསལ་བཤད་ནང་ལུ་ནཱ་གི་འདེམས་ངོ་ག་ར་གསལ་བྱེད་30གུ་གཞི་བཞག་སྟེ་སྦེ་གསུངས་ཏེ་ལགས། ད་གསལ་བྱེད་30གི་བརྗོད་སྒྲ་ག་ར་ཚང་ཚུགས་ག་ཟེར་ཚང་མི་ཚུགས་པས་ལགས། ད་དབྱངས་བཞི་བཀལ་དགོ། དེ་ག་ཅི་ག་ཅི་ཡོད་ག་ཅི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་དུས་ཚོད་ལུ་དམིགས་ཏེ་གིས་སྦེ་ཏེ་ང་ར་གིས་ད་གི་གུ་ཞབས་ཀྱུ་འགྲེང་བུ་ན་རོ་དང་ར་བཏགས་ལ་བཏགས་ཡ་བཏགས་ས་གོ་ལ་གོ་འདི་ཚུ་ག་ར་བཀལ་མ་ཚུགས། ད་ང་བཅས་ཀྱིས་ནམ་ར་འབད་རུང་ང་བཅས་དཔེ་དེབ་ག་ཅི་ར་བརྩམས་ཏེ་ར་འབད་རུང་གསལ་བྱེད་30དང་ཏེ་དབྱངས་བཞི་གི་གུ་ཞབས་ཀྱུ་ག་ར་ཚང་དགོཔ་འདི་ཏེ་འབྲུག་མཐུན་སྒྲིལ་ཚོགས་པའི་ནང་འབད་བ་ཅིན་ཨིན་ཇི་ནི་ཡར་བརྒྱད། དཔལ་འབྱོར་གྱི་ཁྱད་ཆོས་བཞི། དེ་བཟུམ་སྦེ་ཤེས་རིག་ནང་ལུ་ཁྱད་ཆོས། དངུལ་རྩིས་ནང་ལུ་ཁྱད་ཆོས། སོ་ནམ་ནང་ལུ་ཁྱད་ཆོས། ནགས་ཚལ་ནང་ལུ་ཁྱད་ཆོས་ག་ར་ཆ་ཚང་སྦེ་ཡོད་ཟེར་བའི་གི་དཔེ་སྦེ་ཞུ་ཡི་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་གོ་སྐབས་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་ཕུལ་དགོ་དོ་མས། སྐར་མ་བཞི་གི་དུས་ཚོད་འདི་བཀག་གནང་། སྐར་མ་བཞི་གི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་ད་རེས་ནཱ་རྩོད་འགྲན་གྱི་ལས་རིམ་ནང་བྱོན་གནང་མི་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་ཏེ་འགོ་དཔོན་གཞན། དེ་བཟུམ་སྦེ་ང་བཅས་ར་རྒྱང་བསྒྲགས་དང་ཏེ་རྒྱང་མཐོང་གི་ཐོག་ཁ་ལས་གཟིགས་མི། དེ་བཟུམ་སྦེ་ང་བཅས་ར་དངོས་མཐོང་གདོང་དེབ་ཕེསི་བུཀ་གི་ནང་གཟིགས་མི་ཏེ་ནེ་བ་ལྷགཔ་སྦེ་ཏེ་ད་རེས་ཏེ་དོན་རྐང་བཙུགས་སྦེ་ནཱ་སྤྱི་དོན་ཁང་མི་ནང་བྱོན་གནང་མི་རྒྱབ་སྐྱོར་པ་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་རྟེན་འབྲེལ་ཚོགས་པ་གི་ཁས་བླངས་གསལ་བསྒྲགས་འདི་ ཏེ་ད་ཚོགས་པ་གཞན་གྱིས་བཟུམ་སྦེ་ཏེ་གནམ་མེད་ས་མེད་བཏུབ་པ་པ་ཡང་མེད་ཟེར་ཞུ་ནི་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་གཙོ་བོ་ར་ཏེ་ང་བཅས་ར་མི་མང་ཞབས་ཏོག་དང་དཔལ་འབྱོར་ཏེ་དེ་བཟུམ་སྦེ་མི་སྡེ་དང་རང་བཞིན་གནས་སྟངས་ཁག་བཞི་གུ་སྦེ་ཏེ་ཚིག་ཉུང་ལ་དོན་རྒྱས་པ་སྦེ་བཀོད་དེ་སྦེ་ཡོད་ཟེར་ཞུ་ནི་ལགས། ད་ཨིན་རུང་ད་རིས་ང་གིས་ནཱ་ལས་མར་ཏེ་ད་ང་བཅས་ར་གི་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འདི་ཏེ་ད་ཆ་རོགས་སྔོན་གོང་ལས་ཞུ་མི་ཚུ་གིས་ཞུ་ཚརཝ་ལས་བརྟེན་ཏེ་སྦེ་ང་གིས་ཏེ་ནཱ་ལས་མར་མི་ཞུ་ཟེར་ཞུ་ནི་ལགས། ད་ཨིན་རུང་ང་ར་གིས་ཚ་གྱང་ཅིག་ཏེ་ང་ར་ཏེ་ད་རྒྱང་མཐོང་གི་ལས་རིམ་འདི་ཚུ་བལྟ། ཏེ་དེ་བཟུམ་སྦེ་གསལ་བཤད་འདི་ཚུ་ཉན། ཏེ་ཆ་རོགས་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་སྦེ་འབདཝ་ད་ལུ་ཏེ་སེམས་ཁ་ལུ་ཏེ་ཚ་གྱང་ཅིག་ལང་ཅི་ཟེར་ཞུ་ནི་ལགས། ད་ད་རིས་ང་བཅས་ར་བཙག་འཐུ་གི་དུས་ཡུན་ནང་ལུ་ཏེ་ང་བཅས་ར་སྲིད་དོན་པ་ཐ་ན་རང་ལས་ར་འགོ་བཟུང་སྟེ་ཏེ་ད་ང་བཅས་ར་གི་དཔལ་འབྱོར་གོང་འཕེལ་གྱི་འཕྲུལ་ཨམ་ངོ་མ་ཏེ་ང་བཅས་ར་གི་སྤྱི་འོག་འདི་ཚུ་ཏེ་ང་བཅས་ཀྱིས་མནོ་བསམ་མི་བཏང་པས་ཟེར་ཞུ་ནི་ལགས། ད་ང་བཅས་ར་འདས་པའི་གི་ཏེ་ང་བཅས་ར་བློན་ཆེན་བློན་པོ་དེ་བཟུམ་སྦེ་ཏེ་སྲིད་དོན་པ་བགྲེསཔ་ཚུ་གིས་ཏེ་ང་བཅས་ར་གཞུང་འདི་རྙིངམ་འདི་ར་དྲག་ཟེར། ཏེ་དེ་བཟུམ་སྦེ་ཏེ་ང་བཅས་ལུ་གོ་སྐབས་ཅིག་ལོག་སྟེ་གནང་སྟེ་ལཱ་ཚུ་འབད་འཕྲོ་བཞག་འཕྲོ་ཨིན་ཟེར་གསུངམ་ད་འདི་ཏེ་ཁྲེ་ཁྲེ་ཡང་ཡང་ཟེརཝ་མས། ཏེ་ཁྲེ་ཁྲེ་ཏེ་ད་ཚ་གྱང་ལངམ་མས་ཟེར་ཞུ་ནི་ལགས། ད་ལཱ་འབད་མི་ངོ་མ་འདི་ཏེ་ང་བཅས་ར་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གི་སྤྱི་འོག་ཆ་ཁྱབ་ཨིན་ཟེར་ཞུ་ནི་ལགས། ང་བཅས་སྲིད་ཚོགས་ཀྱི་ཁ་ཐུག་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ཐབས་ཤེས་དང་རིག་པ་གསརཔ་སྟོན་དགོ་པས་ལགས། ང་བཅས་ར་གི་སྤྱི་འོག་ཚུ་གི་དོན་དག་ལས་ལཱ་འབདཝ་ད་ལུ་སྟབས་བདེ་ཏོག་ཏོ། ཏེ་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱི་ཏེ་ད་མི་མང་ཞབས་ཏོག་གི་བཅའ་ཁྲིམས་ཅིག་བཞེངས་ཏེ་གིས་སྦེ་ཏེ་ང་བཅས་ར་གི་སྤྱི་འོག་འདི་ཚུ་ཕྱག་ལཱ་གནངམ་ད་ལུ་འབད་དགོ་བདེ་ཏོག་ཏོ། དེ་བཟུམ་སྦེ་དབང་ཚད་དང་འགན་འཁྲི་ཡོདཔ་བཟོ་སྟེ་གིས་སྦེ་ཏེ་ང་བཅས་ཀྱི་ལཱ་དང་ལས་རིམ་འདི་ཚུ་ཏེ་ལགཔ་གཅིག་ཁར་མཐུད་གུས་ཞབས་ཀྱི་ཐོག་ཁ་ལས་ཏེ་ང་བཅས་ར་གི་མི་སེར་གྱི་ཞབས་ཏོག་ཚུ་ཏེ་ད་ང་བཅས་ར་གཙང་དག་དང་ངོས་ལེན་ཅན་ཅིག་སྦེ་ཏེ་བཟོ་ནི་ལུ་ང་བཅས་ཀྱིས་དམིགས་གཏད་བསྐྱེདཔ་ཨིན་ཟེར་ཞུ་ནི་ལགས། ད་དམངས་གཙོའི་རིང་ལུགས་ནང་ལུ་ང་བཅས་ར་མི་མང་གིས་སྲིད་དོན་པ་ཚུ་ལུ་བློ་གཏད་དགོ་པ་ཅིན་ཏེ་ཁག་ཆེ་ཤོས་ཅིག་འདི་ཏེ་ང་བཅས་སྲིད་དོན་པ་ཚུ་གི་ཁ་ཐུག་ལས་མི་མང་གི་རེ་བ་དང་རེ་ཆེ་ཏེ་བསམ་འཆར་ཚུ་ལུ་ངོས་ལེན་འབད་དགོ་པས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་གཅིག་སྦེ་ཏེ་ང་བཅས་ཀྱིས་ཏེ་ད་རྩ་ཁྲིམས་ཆེན་མོ་འདི་གོང་དུ་བཀུར་དགོ་པས་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ར་ད་འདས་པའི་གི་ལོ་15་གི་རིང་ལུ་ཏེ་ང་བཅས་ར་གི་མི་སེར་ཚུ་གི་ཁ་ཐུག་ལས་ཏེ་ད་བློ་གཏད་ཉམས་ཏེ་ཡོད་མི་འདི་ང་བཅས་ར་ཏེ་ད་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་ཁ་གསོ་རྐྱབ་སྟེ་གིས་སྦེ་ཏེ་ང་བཅས་ར་གི་དཔལ་འབྱོར་འདི་ཏེ་ད་ཡར་རྒྱས་གཏང་ནི་ལུ་ང་བཅས་ཀྱིས་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ལགས། ཏེ་དེ་དང་ཅོག་ར་གཅིག་སྦེ་ང་བཅས་ཀྱི་གཞི་རྩ་ངོ་མ་ཅིག་ང་བཅས་ཀྱི་ངོས་ལེན་ཅན་ཅིག་གི་གཞུང་ཅིག་སྦེ་ཏེ་ཕྱག་ཞུ་ནི་ཨིན་ཟེར་བཀོད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ནཱ་ང་བཅས་ར་སྲིད་ཚོགས་ནང་ལུ་ངོ་ཚབ་སྦེ་བྱོན་མི་ཏེ་མཉམ་རོགས་བཞི་གི་ཁ་ཐུག་ལས་ཏེ་ང་བཅས་ར་གཞུང་རྩ་བ་གསུམ་ལུ་ཕན་པའི་གི་བསླབ་བྱ་དང་ཞལ་བཀོད་ཡོད་པ་ཅིན་ཏེ་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་ནང་མེད་དེ་འབད་ཟེར་ཞུ་རུང་ནཱ་བུ་གིས་གསུངས་མི་ཞལ་བཀོད་བསླབ་བྱ་འདི་ཚུ་སྤྱིར་བཏང་ང་བཅས་ར་འབྲུག་པའི་མི་སེར་ཚུ་ལུ་ཕནམ་ཅིག་ཡོད་པ་ཅིན་ཏེ་ང་བཅས་ཀྱིས་གཙོ་རིམ་གྱི་ཐོག་ཁ་ལས་ར་ཕྱག་ཞུ་ནི་ཟེར་ཞུ་ནི་ལགས། ད་ང་བཅས་ཀྱིས་འདས་པའི་གི་དུས་ནང་བཟུམ་སྦེ་ཏེ་གོམ་ཐེངས་གང་གདོང་ཁར་སྤོ་ནི་གི་དོན་དག་ལས་ཏེ་དོ་འདི་རྩ་དང་སྤུ་ལས་རྒྱབ་བཤུད་མི་རྐྱབ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་གིས་ཏེ་ང་བཅས་ར་གི་སྲིད་ཚོགས་ཀྱི་གཞི་རྩ་དང་ལྟ་བ་དེ་བཟུམ་སྦེ་སྲིད་འཛིན་གཞི་བཞག་སྟེ་གིས་སྦེ་ཏེ་ད་ཚོགས་རྒྱན་བཙུགས་དགོཔ་འདི་གནམ་མེད་ས་མེད་ཏེ་ཁག་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། སྐར་མ་6་གི་གོ་སྐབས་འདི་ཕུལ་དགོ་ནི་མས་ལགས། ད་དེ་ནང་འཁོད་ལུ་དྲི་བཀོད་ཀྱི་ལས་རིམ་འགོ་འདྲེན་འཐབ་ནི་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ལགས་བཀའ་དྲིན་ཆེ་ལགས། ད་ནཱ་འབྲུག་མཐུན་སྒྲིལ་ཚོགས་པ་གི་ཏེ་རྟེན་འབྲེལ་ཚོགས་པ་གི་འབད་བ་ཅིན་ཁས་བླངས་ནང་ལུ་ཏེ་བརྒྱད་ཨིན་ལགས། ད་ཨམ་སྲུ་ཅིག་ཨ་ལུ་སྐྱེས་ད་པ་ཅིན་ཏེ་སྐྱེས་ཉིནམ་ལས་15000་རེ་ཕུལ་ནི་ཨིན་ཟེར། ཏེ་རྩིས་ཕབ་ད་པ་ཅིན་ལོ་རེ་རེ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ལུ་12700་སྐྱེཝ་ཨིན་མས་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ད་འདི་བཅུད་བསྡོམས་སྦེ་རྐྱབ་པ་ཅིན་ཏེ་ལོ་18་ལྷོད་ལྷོད་གནང་ནི་ཨིན་མས་པ་ལགས། ཨ་ནི་གནང་པ་ཅིན་ཏེ་ཐེར་འབུམ་2.8་ཏེ་ཨ་ནེམ་ཅིག་གི་མ་དངུལ་ཅིག་ཨིན་མས། ཅིག་ཚ་གྱང་འདི་ད་ཨ་ལུ་འདི་ལོ་18་ཐོན་ཏེ་དངུལ་ཕོགས་ཏོ་ལོབ་རྐྱབ་དོ་བཟུམ་སྦེ་ཡོདཔ་ད་ལུ་ཏེ་འདི་གིས་མེདཔ་མི་བཏང་ག་ཟེར་གྱི་ཚ་གྱང་ཡོདཔ་ཨིན་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་གིས་ཐད་ཀར་ནཱ་གི་ལན་སྦེ་ཞུ་བ་ཅིན་ལགས། ཏེ་ང་བཅས་ར་གི་ཏེ་ད་ཅི་ང་གོང་ལུ་ཞུ་ཡི་གཙོ་བོ་ཅིག་ཏེ་ང་བཅས་རའི་མི་སྡེ་ལུ་གཙོ་བོ་བཏོན་དོ་ཟེར་ལགས། ད་ང་བཅས་ཀྱིས་ད་ལྟོ་ཕུལ་མི་གི་ཏེ་ད་མ་དངུལ་ལོ་གཅིག་ལུ་15000་འདི་ཏེ་གནམ་མེད་ས་མེད་རྩིས་གུ་ཕབ་ད་པ་ཅིན་ཏེ་ཟླཝ་གཅིག་ལུ་ང་བཅས་ཀྱིས་གཅིག་ཏི་རུ་1250་ར་ཨིན་པས་ཟེར་ཞུ་ནི་ལགས། ཏེ་དེ་གིས་ཏེ་ག་ནི་མི་ལང་པས་ཟེར་ཞུ་ནི་ལགས། ད་དེ་སྦེ་ང་བཅས་ཀྱིས་མ་དངུལ་ཉུང་སུ་ཅིག་བཞག་དགོ་མི་འདི་ཏེ་ད་ལྟོ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་མེད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་མར་ཡར་སེང་འདི་ཕུལ་མ་ཚུགས། ཏེ་མ་པ་ང་བཅས་ར་གི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་འདི་ཏེ་ང་བཅས་ཀྱིས་15000་ལས་50་གུ་སེང་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། ད་ནཱ་གིས་གསུངམ་མས། ཏེ་ང་བཅས་ར་ཏེ་ཡུན་བརྟན་ཅན་སྦེ་ག་དེ་སྦེ་བཞག་ཚུགས་ག་ཟེར། ཏེ་ང་གིས་འབད་བ་ཅིན་ད་ཅི་ལས་ང་གིས་གོང་ལུ་ཞུ་ཡི། ད་ང་བཅས་ཀྱི་སྲིད་ཚོགས་ཚུ་གི་ཁ་ཐུག་ལས་ཏེ་ལཱ་ཅིག་འབད་ནི་གི་དོན་དག་ལས་ཏེ་གོམ་ཐེངས་གང་གདོང་ཁར་སྤོ་དོ་ལུ་དོ་རྒྱབ་ཁར་སྤོ་དགོཔ་མིན་ནུག་ཟེར་ལགས། ད་སྲིད་ཚོགས་ཅིག་གི་ལཱ་དང་ལས་རིམ་ཅིག་ང་བཅས་ར་སྤྱིར་བཏང་གཞུང་དང་མི་སེར་ལུ་ཕན་ཐོགས་པ་ཅིན་ཏེ་དེ་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱིས་ཡུན་བརྟན་ཅན་སྦེ་ར་ཏེ་ང་བཅས་ར་འཐུས་འདི་ཚུ་ཕུལ་ཚུགས་ནི་མས། ཏེ་ནཱ་བུ་གིས་ཨ་ནེ་སྦེ་ར་མཛད་འོང་ཟེར། ལགས། གཞན་གྱི་ཡོད་ག་ལགས། དྲི་བ་བཀོད་གནང་ལགས། ལགས་སོ་ལགས། ཡ། ངེའི་དྲི་བ་འདི་ཨ་ནི་ཨ་ལུ་གསར་སྐྱེས་སྐོར་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལས་གསུངས་ཏེ་མ་པ་ལོ་རེ་ལུ་15000 ཏེ་ཟླ་རིམ་གྱི་རྩིས་འགོ་ཕབ་པ་ཅིན་ཏེ་1250 ཨིན་པས་ཟེར། ཏེ་ད་ང་བཅས་ར་རྒྱལ་ཁབ་ནང་གི་སྙན་ཞུ་དང་འཁྲིལ་འབདཝ་ད་ལུ་རྒྱལ་ཁབ་ནང་ལུ་བརཐ་རེཊ་ཟེར་ད་བཟའ་ཚང་བསྡོམས་མི་གི་ཕོ་མོ་གི་ཉུང་ཤོས་ད་ཨ་ལུ་གཉིས་འདི་ག་ར་གིས་སྐྱེ་དེས་ལགས། ཏེ་ད་དྲི་བ་དང་པ་འདི་ཨ་ལུ་གསརཔ་སྐྱེཝ་ཅིག་ར་ཏེ་ཨ་ལུ་མགུ་སྐྱེས་འདི་ལུ་ར་ག་ཅི་སྦེ་བཞག་དགོཔ་ཨིན་ན། ཏེ་གཉིས་པ་ལོ་18 ཚུན་ཚོད་འབདཝ་ད་ལུ་འདི་ང་བཅས་ལོ་ལྔ་གི་བར་ན་ལུ་ཏེ་གཞུང་ཚར་རེ་གི་གཞུང་ཚར་རེ་སོར་འགྱོཝ་མས་ལགས། ད་དུས་ཅི་རྟེན་འབྲེལ་གྱིས་ར་ཏེ་གཞུང་སྐྱོང་ཐོབ། ཤུལ་མ་གི་ནང་ཡང་ཆ་རེ་ཐོབ། ཏེ་ལོ་གསུམ་ཆ་རེ་ཐོབ་པ་ཅིན་འདི་ཏེ་འཐུས་འདི་ཐོབ་ནི་གི་གོ་སྐབས་འདུག་ལགས། དེ་འབདཝ་ད་གནས་སྟངས་ཀྱིས་སྦེ་སླབ་མི་ཤེས་པས། བར་ན་ལས་གཞུང་སོར་འགྱོ་བ་ཅིན་ཁྱེད་ཀྱིས་ད་བརྩམས་བཞག་མི་གི་ད་ཁས་བླངས་འདི་རྩ་བརྟན་ཡུན་བརྟན་ག་དེ་སྦེ་ཡོད་ག་ཟེར་ཅིག་ཨ་ནི་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ཞུ་ནི། ད་ང་ཐད་ཀར་ལན་གུ་འགྱོ་བ་ཅིན་ལགས། ཏེ་ང་བཅས་ར་གིས་ད་ལྟོ་ཏེ་ཨ་ལུ་གསུམ་པམ་འདི་ལུ་མེན་པར་ཕྲང་ཕྲང་ས་ཨ་ལུ་དང་པམ་འདི་ལུ་ཏེ་ག་ཅི་སྦེ་འགྱོ་དགོཔ་སྨོ་ཟེར་དྲི་བ་བཟུམ་ཅིག་ཧ་གོ་ཡི་ཟེར་ཞུ་ནི་ལགས། ད་ང་བཅས་ཀྱིས་འབད་བ་ཅིན་ད་ནཱ་ལས་ཕར་ད་ཨ་ལུ་གསུམ་པམ་སྐྱེ་ནི་གི་དུས་ཚོད་རེ་རེ་སྒུག་སྡོད་པ་ཅིན་ཏེ་དོ་རུང་ལོ་དྲུག་བདུན་ཅིག་སྒུག་དགོ་པས་ཞུ་ནི་ལགས། ད་ནཱ་གི་ཁྱོད་ར་གི་ཏེ་མཉམ་རུབ་ཀྱིས་གསུངས་ཏེ་ཏེ་ང་བཅས་ར་གི་ད་ཨ་ལུ་སྐྱེ་མི་གི་ཚད་གཞི་བརཐ་རེཊ་འདི་ཏེ་ད་1.8 ཨིན་པས་ཟེར། ཏེ་ནཱ་ལུ་ཡང་ཚ་གྱང་འདུག་ལགས། ད་ཚ་གྱང་ཡོད་བཞིན་དུ་ར་ང་བཅས་ཀྱིས་གསུམ་པམ་འདི་ལུ་སྒུག་སྡོད་ད་པ་ཅིན་ཏེ་ད་ཨ་ལུ་དང་པམ་སྐྱེ་མི་ཐོན་འོང་ག་ཟེར་དོགས་པ་ཡང་ཟཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ཨ་ལུ་དང་པམ་ལས་ར་བྱིན་དགོ་མི་ཏེ་གནད་དོན་འདི་ཨ་ནི་ཟེར་ཞུ་ནི་ལགས། ཏེ་ཡུན་བརྟན་གྱི་ཐད་ཁར་ལྷོདཔ་ད་འདི་ཏེ་ང་གིས་ལོགས་སུ་སྦེ་ཞུ་དགོཔ་མིན་ནུག། ཏེ་ད་ཅི་དྲི་བ་དང་པམ་འདི་དང་ཅོག་ར་གཅིག་སྦེ་ད་ནཱ་ང་རའི་ཁ་ཐུག་ལས་གསལ་ཏེ་སྦེ་ཞུ་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཨ་ལུ་གསར་སྐྱེས་གུ་མི་ཞུ་ལགས། ད་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ཁས་བླངས་གསལ་བསྒྲགས་ནང་ལུ་ག་ཅི་ཚུད་དེ་འདུག་ག་ཟེར་བ་ཅིན་རྒེད་འོག་ག་ར་ནང་ལུ་མི་མང་ཞབས་ཏོག་ལྟེ་བ་ཟེར་མི་ཅིག་གཞི་བཙུགས་འབད་ནི་ཟེར། ཏེ་འདི་ནང་ལུ་ད་རུང་འགོ་དཔོན་ཅིག་ཏེ་གསར་བསྐོ་གནང་སྟེ་གིས་སྦེ་ཕྱག་ཕྱིད་ཞུ་བཅུག་ནི་ཟེར་དེ་སྦེ་བཀོད་དེ་འདུག་ཟེར་ཞུ་ནི། ད་ད་ལྟོ་ང་ར་གིས་མཇལ་བལྟཝ་ད་ལུ་ཏེ་རྒེད་འོག་ག་ར་ནང་ལུ་ཀོ་མིའུ་ནི་ཊི་སེན་ཊར་ཟེར་མི་ཅིག་འདུག། རྒེད་འོག་ADM ཨོ་ཕི་སར་ཟེར་ཏེ་བདག་སྐྱོང་འགོ་དཔོན་ཅིག་འདུག། ཏེ་འདི་ཚུ་དང་ཅོག་ར་འཐདཔ་སྦེ་བཞག་ནི་ཨིན་ན་ད་རུང་འདི་གུ་ཡོད་མི་འདི་གུ་ཁ་སྐོང་སྦེ་བཀལ་ནི་ཨིན་ན་འདི་ཁ་སྐོང་བཀལ་ད་པ་ཅིན་ཏེ་ང་བཅས་ཞི་གཡོག་ལྷན་ཚོགས་ཀྱི་དམིགས་གཏད་ང་བཅས་ཞི་གཡོགཔ་འདི་གྱངས་ཁ་ག་དེམ་ཅིག་མར་ཕབ་ཚུགས་ཚུགས་ཕབ་ནི་འདི་དང་འབྲེལ་བ་མིན་ནུག་ག་ཟེར་ཞུ་ཡི་ལགས། བཀའ་དྲིན་ཆེ་ལགས། ལགས་སོ་ལགས། བཀའ་དྲིན་ཆེ། ད་ཕྲང་ཕྲང་ས་ར་ལན་གུ་འགྱོ་བ་ཅིན་ལགས། ཏེ་ང་བཅས་ར་གི་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་ངོ་མ་ཅིག་ཏེ་ང་བཅས་ཀྱི་མི་མང་གི་ཞབས་ཏོག་འདི་ཡར་དྲག་བཏང་སྟེ་གིས་སྦེ་ཏེ་ང་བཅས་ཀྱི་མཐའ་མཇུག་ལུ་ཏེ་དགའ་སྐྱིད་དང་དཔལ་འབྱོར་དང་ལྡན་པའི་རྒྱལ་ཁབ་སྦེ་བཟོ་ནི་འདི་ཨིན་ཟེར་ཞུ་ནི་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཏེ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་རྒེད་འོག་བདག་སྐྱོང་ཡང་ཡོད། དེ་བཟུམ་སྦེ་ཏེ་ཀོ་མིའུ་ནི་ཊི་སེན་ཊར་CCA་མི་སྡེ་ལྟེ་བ་ནང་ཡོད་ཟེར་ཞུ་ནི་ལགས། ཨིན་རུང་ང་བཅས་ར་ད་མི་སྡེ་ལྟེ་བ་བཟུམ་ཅིག་གུ་ལས་ཞུ་བ་ཅིན་ཏེ་ང་བཅས་ར་ད་བདག་མེད་ནོར་གྱི་གཙོ་ཕུག་བཟུམ་སྦེ་ལགས། ཏེ་ཁྲེ་ཁྲེ་འབདཝ་ད་BDBL་གཅིག་ཁར་མས། ཁྲེ་ཁྲེ་CSI་གཅིག་ཁར་མས། ཏེ་ཏན་ཏན་མིན་ནུག་ཟེར་ཞུ་ནི་ལགས། ད་ཁོང་གི་ལཱ་ངོ་མ་འདི་ཏེ་ང་བཅས་ར་སྤྱིར་བཏང་མི་ནགཔ་ཚུ་ལུ་ཏེ་ཞབས་ཏོག་ཕུལ་ནི་མེན་པར་ཞིན་ན་ཏེ་ང་བཅས་ར་གིས་ཏེ་ད་ཕོ་ཊོ་ཀོ་པི་ཆམ་ཆིམ་རེ་རྐྱབ་ནི་ཏེ་དེ་བཟུམ་སྦེ་པི་རིནཊ་རེ་རྐྱབ་ནི་གུ་ཡར་སོང་ནུག་ཟེར་ཞུ་ནི་ལགས། ཏེ་ང་བཅས་ར་གི་འགྲེམས་ཐོག་གི་ཊི་ཀ་འདི་ཚུ་བཙོང་ནི་གུ་ཡར་སོང་ནུག་ཟེར་ཞུ་ནི་ལགས། ད་ང་བཅས་ཀྱི་དམིགས་བསལ་གྱི་ཏེ་ཞབས་ཏོག་ལྟེ་བ་ནང་ལུ་འགོ་དཔོན་ཅིག་བཙུགས་ནི་ཟེར་མི་འདི་ཏེ་ང་བཅས་ར་གིས་ཏེ་ད་རེས་ནངས་པ་འཛམ་གླིང་གཅིག་གྱུར་གྱི་དུས་དང་བསྟུན་ཏེ་སྦེ་ཏེ་ལཱ་ཚུ་ག་ར་ཡོངས་འབྲེལ་གྱི་ཐོག་ཁ་ལས་འབད་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་འགོ་དཔོན་འདི་གིས་ཏེ་ད་ཁོ་ཐད་ཀར་ཁོ་གི་ལཱ་འགན་ངོ་མ་འདི་ཏེ་ང་བཅས་ར་མི་སེར་གྱི་ཞབས་ཏོག་འདི་ཚུ་ཏེ་ཁོ་གིས་ལེན་ཚར་ཞིན་ན་ཏེ་ཁོ་གིས་ད་ཡོངས་འབྲེལ་གྱི་ཐོག་ཁ་ལས་ཨོན་ལའིན་ལས་པོརོ་སེསི་འབད། ཏེ་དེ་བཟུམ་སྦེ་མི་སེར་ཚུ་ལུ་ཏེ་ད་ལན་གསལ་འདི་ཁོ་གིས་ར་ཕུལ་ཏེ་གིས་སྦེ་ཏེ་ཐད་ཀར་ཏེ་ཞབས་ཏོག་རྐྱངམ་ཅིག་ལུ་བརྩོན་མི་གི་འགོ་དཔོན་ཅིག་ཏེ་གཞི་བཙུགས་འབད་ནི་གི་ཁས་བླངས་ཨིན་ཟེར་ཞུ་དོ་ལགས། ད་ནི་ད་ཅོག་ར་གཅིག་སྦེ་ང་བཅས་ར་ཏེ་ད་ཞི་གཡོགཔ་མང་མི་གི་ལོ་རྒྱུས་གསུངམ་མས། ཏེ་ད་ང་བཅས་ར་ངོ་ཚ་བ་གལ་ཆེཝ་བསྡམས་སུ་དཔེ་ཅིག་འདུག་ལགས། ཏེ་ད་ལྟོ་ང་བཅས་ར་ཐད་ཀར་མི་སེར་ཚུ་ལུ་ག་ནི་དགོཔ་ཨིན་ན་ཨ་ནི་མཁྱེན་ཚར་ཞིན་ན་ཏེ་ང་བཅས་ཀྱིས་མཇུག་གི་མནོ་བསམ་བཏང་པ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་འཕྲལ་དང་ཕུགས་ལུ་ཏེ་མི་བཙན་ག་ཟེར་ཏེ་ང་ར་གིས་ད་ཨ་ནི་སྦེ་ཚོརཝ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་དང་གཅིག་ཁར་ལུ་སྐར་མ་2 ཀྱི་གོ་སྐབས་འདི་ཞུ་གེ་ལགས། ད་སྐར་མ་2 ཀྱི་གོ་སྐབས་འདི་ནང་ལུ་ང་ར་གིས་ནཱ་གིས་གསུངས་མི་འདི་གུ་གཞི་བཞག་སྟེ་སྦེ་ཞུ་བ་ཅིན། གྲུབ་འབྲས་འདི་ཚུ་གཞུང་གིས་སྟོན་སྟོནམ་ཨིན་ཟེརཝ་ད་ལུ་ནཱ་ཐེ་ཚོམ་བཞེསཔ་མས་ཟེར་གསུངས་ཏེ་ལགས། གྲུབ་འབྲས་གཞུང་གིས་སྟོན་ཏེ་སྦེ་ཐེ་ཚོམ་བཞེས་མི་གི་རྒྱུ་མཚན་འདི་ལཱ་འབད་མི་ངོ་མ་འདི་ཞི་གཡོགཔ་དང་སྤྱི་གཡོགཔ་ཚུ་ཨིནམ་ལས་བརྟེན་ཏེ་སྦེ་ཨིན་ཟེར་བའི་གི་ལོ་རྒྱུས་གསུངས་པའི་འབདཝ་ད་ལུ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ འདེམས་ཁོངས་47ནང་ཕར་ལུ་ཟད་འགྲོ་གནམ་མེད་ས་མེད་བཏང་ཞིནམ་ལས་འདེམས་ངོ་འདི་ཚུ་བལྟ་ཐུབ་པའི་དགོ་པའི་གི་ལམ་ལུགས་འདི་འདུག་ག་ཟེར་ཞུ་ནི་ལགས། ལགས་སོ་ལགས། ད་ད་ཅི་ང་ཞུ་དོ་བཟུམ་སྦེ་ཏེ་ང་བཅས་ར་ལཱ་གི་གནས་སྟངས་ནང་ལུ་ཏེ་གྲུབ་འབྲས་ངོ་མ་སྟོན་མི་འདི་ཏེ་ང་བཅས་ར་སྤྱི་འོག་ཚུ་ར་ཨིན་ཟེར་ཞུ་ནི་ལགས། ད་ང་བཅས་ར་ལོ་ལྔ་གི་བར་ན་ལུ་ཏེ་བཙག་འཐུ་ཚར་རེ་ཏེ་འགོ་འདྲེན་འཐབ་ད་གཞུང་ལུ་སྐུ་གྱོང་སྦོམ་སྦེ་ཕོག་པའི་ལོ་རྒྱུས་མས་ཟེར་གྱི་ལོ་རྒྱུས་སྦེ་གསུངམ་མས། ཏེ་ང་བཅས་ར་གཞུང་གི་ཁ་ཐུག་ལས་ག་ནི་འབད་དགོཔ་སྨོ་ཟེར་བ་ཅིན་ཐབས་ཤེས་དང་རིག་པ་གནས་སྐབས་གསརཔ་སྟོན་དགོ་པས་ལགས། ཐབས་ཤེས་དང་རིག་པ་གནས་སྐབས་གསརཔ་སྟོན་ཏེ་གིས་སྦེ་ང་བཅས་ར་གི་སྤྱི་འོག་འདི་ཚུ་ལཱ་འབདཝ་ད་ལུ་ཏེ་སྟབས་བདེ་ཏོག་ཏོ། ཏེ་ཁོང་ལུ་ཏེ་ང་བཅས་ར་ཁོང་གིས་འབད་མི་ཚུ་ང་བཅས་ཀྱིས་བཀག་རྐྱབ་ནི་མེན་པར་ཞིནམ་ལས་རྒྱབ་སྐྱོར་ཕུལ་ཏེ་གིས་སྦེ་ཏེ་ང་བཅས་ཀྱིས་མཉམ་འབྲེལ་དང་མཉམ་རུབ་ཀྱི་ཐོག་ཁ་ལས་ཏེ་འབད་དགོ་པ་ལས་བརྟེན་ཏེ་གིས་སྦེ་ཏེ་ང་གིས་གོང་ལུ་ཞུ་མི་འདི་ཨ་ནི་ཟེར་ཞུ་ནི་ལགས། ད་རྒྱབ་སྐྱོར་དང་མཉམ་འབྲེལ་གུ་གཞི་བཞག་ཞིནམ་ལས་ཞུ་བ་ཅིན་ད་ནཱ་བུ་གིས་ཨ་ནི་ད་ལྟོ་ཚུན་ཚོད་ཀྱི་བར་ན་ལུ་རྒྱལ་ཁབ་གོང་འཕེལ་གྱི་འགྱུར་བ་འདི་ཧེ་མ་དང་ཕྱད་པ་ཅིན་ལོ་ལྟར་བཞིན་དུ་འགྱོ་སྟེ་ར་འདུག་སྨོ་ཤིག་ལགས། ཨིན་ཏེ་ར་འབད་ཞུ་རུང་མི་མང་ཞབས་ཏོག་ནང་ལུ་ཐོ་ཕོག་སྟེ་ཡོད་པའི་གི་གནད་དོན་ཅིག་ལོག་ཅི་ར་གཙོ་བོ་བཏོན་ཞིནམ་ལས་ཞབས་ཏོག་སྒྲིང་སྒྲིང་བཟོ་ནི་ཟེར་བའི་གི་ལོ་རྒྱུས་གསུངས་ཏེ། ཧེ་མ་གི་གོང་འཕེལ་འདི་ལས་ལོག་ལྟབ་གསུམ་ལྟབ་སྦེ་མགྱོགས་པ་འགྱོ་ཚུགས་པའི་གི་ཞབས་ཏོག་གི་ཐབས་ལམ་ཅིག་ག་ཅི་སྟོན་ནི་ཨིན་ན་གསུང་གནང་སོང་། ད་ལགས་སོ་ལགས། ང་བཅས་ར་ད་ལོག་སྟེ་ར་ཞབས་ཏོག་འདི་གི་སྐོར་ལས་ཞུ་བ་ཅིན་ཏེ་ང་བཅས་ར་ཁས་བླངས་གསལ་བསྒྲགས་ནང་ཁ་གསལ་སྦེ་ཡོད་ཟེར་ཞུ་ནི་ལགས། ད་ང་གིས་དཔེ་ཅིག་སྦེ་ཞུ་གེ། ང་བཅས་ར་མི་ནགཔ་ཅིག་ཏེ་ང་བཅས་ར་ཤིང་གི་ཆོག་ཐམ་ཅིག་བཏོག་ནི་གི་དོན་དག་ལས་ཏེ་དུས་ཚོད་ག་དེ་སྦེ་འགོར་དོ་ཡོདཔ་ཨིན་ན། ཡིག་ཚང་མང་ཤོས་ག་དེམ་ཅིག་སྐོར་ར་རྐྱབ་སྟེ་བཤལ་དགོཔ་ཡོདཔ་ཨིན་ན། ཏེ་དེ་ཚུ་ང་བཅས་ཀྱིས་འབད་བ་ཅིན་བཤལ་མི་དགོ་པས། ཞབས་ཏོག་ཏེ་ང་བཅས་ར་ཟླཝ་གཅིག་འགོར་མི་འདི་ཉིནམ་གཅིག་ནང་ཐོབ་བཟོ་སྟེ་གིས་སྦེ་ཏེ་ང་བཅས་ལུ་ང་བཅས་ཀྱི་མི་སེར་ལུ་ཏེ་སྤྲོ་བ་དང་དང་འདོད་བསྐྱེད་དེ་གིས་སྦེ་ཏེ་ང་བཅས་ར་གི་བཟའ་ཚང་གི་འོང་འབབ་ཡར་སེང་རྐྱབ་སྟེ་གིས་སྦེ་ཏེ་ནམ་ཕུགས་ལུ་ཏེ་ང་བཅས་ར་གི་མི་སེར་ཚུ་རང་གི་རྐངམ་གིས་ཏེ་ཡར་ལོང་སྟེ་སྡོད་ཚུགས་པའི་གི་ཏེ་ང་བཅས་ཀྱིས་དམིགས་གཏད་བསྐྱེདཔ་ཨིན་ཟེར་ཞུ་ནི་ལགས། ད་ང་གིས་སྐར་མ་4གི་གོ་སྐབས་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་ཕུལ་གེ། སྐར་མ་4གི་གོ་སྐབས་བཞེས་གནང་ལགས། ལགས་སོ་ལགས། ད་ལས་རིམ་གཟིགས་པར་བྱོན་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་རྒྱལ་རབས་ཅན་གྱི་ཏེ་རྒྱལ་ཡོངས་ཚོགས་འདུ་གི་བཙག་འཐུ་ཐེངས་བཞི་པའི་གི་ནང་ལུ་སྤ་རོ་ལམ་གོང་ཝང་ཅ་ལས་ཏེ་མི་སེར་དམངས་གཙོ་ཚོགས་པ་གི་ངོ་ཚབ་ང་གིས་སྦེ་ཏེ་མི་མང་ལུ་ང་བཅས་མི་སེར་དམངས་གཙོ་ཚོགས་པ་གཞུང་སྐྱོང་ནི་གི་གོ་སྐབས་ཀྱི་གནང་བ་ཅིན་མི་སེར་གྱི་ལཱ་ལས་རིམ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་མི་མང་ལུ་ཏེ་སྙན་སེང་ཕབ་པར་བཅར་དོ་ཟེར་ཞུ་ནི་སྦེ་ཨིན། ད་མི་སེར་དམངས་གཙོ་ཚོགས་པ་འདི་ད་རེས་ཀྱི་སྦེ་འབདཝ་ད་ལུ་ལོ་15དང་ཉིནམ་80ལང་མི་ང་བཅས་ར་རྒྱལ་ཁབ་ནང་ལུ་ཐོ་བཀོད་གྲུབ་པའི་གི་ཉམས་མྱོང་ཅན་གྱི་ཏེ་སྲིད་ཚོགས་ཅིག་ཨིན་ཟེར་ཞུ་ནི་སྦེ་ཨིན། དུས་ཅི་ང་བཅས་རྒྱལ་ཡོངས་ཚོགས་འདུ་ཐེངས་བཞི་པའི་གི་བཙག་འཐུ་གི་དོན་ལུ་ང་བཅས་མི་སེར་དམངས་གཙོ་ཚོགས་པའི་གི་ལྟ་བ་འདི་སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་ཟེར་མི་མང་ལུ་ཁས་བླངས་ཀྱིས་མ་དོ་བར་ང་བཅས་ར་དཔལ་ལྡན་འབྲུག་པའི་གི་བཀའ་སྲུང་དམ་ཅན་ལྷ་ཆོས་སྐྱོང་སྲུང་མ་དཔང་ལུ་བཙུགས་ཏེ་གིས་སྦེ་དམ་བཅའ་ཕུལ་དོ་ཟེར་ཞུ་ནི་སྦེ་ཨིན། མ་གཞི་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་དང་གཞི་རྩ་ལྟ་བ་འདི་ཚུ་ང་བཅས་ར་འདེམས་ཁོངས་གཞན་མི་གི་ངོ་ཚབ་འདི་ཚུ་གིས་ཏེ་མི་མང་ལུ་ཏེ་སྙན་སེང་ཕབ་ཅི་ཟེར་ཞུ་ནི་སྦེ་ཨིན། ཨིན་རུང་ཁག་ཆེ་བའི་གཏམ་ཡང་བཅའ་ཟེར་ཏེ་ངོ་ཚབ་ང་རའི་ཧོངས་ལས་ཏེ་ད་རེས་གོ་སྐབས་ལེན་ཏེ་གིས་སྦེ་ཚར་གཅིག་ནཱ་སྙན་སེང་ཕབ་དོ་ཟེར་ཞུ་ནི་སྦེ་ཨིན། ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ག་ར་གིས་མཁྱེན་གསལ་ཨིན། ད་ལྟོ་གི་གནས་སྟངས་ནང་འབད་བ་ཅིན་སློབ་གྲྭ་ནང་ལུ་སློབ་དཔོན་མ་ལང་པའི་དཀའ་ངལ། སྨན་ཁང་ནང་ལུ་དྲུང་འཚོ་དང་ཏེ་སྨན་གཡོགཔ་མ་ལང་པའི་དཀའ་ངལ། དེ་བཟུམ་སྦེ་དངུལ་ཁང་ནང་ལས་སྐྱིན་འགྲུལ་མ་ཐོབ་པའི་དཀའ་ངལ། ཟ་ཁང་ནང་ལུ་མགྱོནམ་མེད་པའི་གི་དཀའ་ངལ། དཀའ་ངལ་གནམ་མེད་ས་མེད་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན། དེ་ནང་ལས་ང་ར་ཨེ་གི་སྐྱེས་ཏེ་གིས་སྦེ་ལོ་34ལང་སྟེ་སྤ་རོ་ལུང་པ་ལུ་དུས་ཅི་བཟུམ་སྦེ་ཏེ་ཇ་ལ་ཕྱེ་སྟེ་གིས་རྐྱབ་ས་ནམ་ཡང་མ་མཐོང་ཟེར་ཞུ་ནི་སྦེ་ཨིན། ད་དེ་ཚུ་གནད་དོན་ག་ལས་བརྟེན་ཏེ་གིས་ཐོན་སོཔ་ཨིན་ན་ཏེ་མི་སེར་དམངས་ཀྱིས་ཁྱེད་ར་གིས་མཁྱེན་ཟེར་ཞུ་ནི་སྦེ་ཨིན། མི་སེར་དམངས་གཙོ་ཚོགས་པ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ནཱ་བུ་གིས་གོ་སྐབས་གནང་པ་ཅིན་ང་བཅས་ཀྱིས་ད་སང་ཕོད་ཀྱི་ཇ་ལ་མེན་པར་ལྕང་ལ་རྐྱབ་པའི་སྐབས་ལས་ར་སོ་ནམ་འཕྲུལ་ཆས་ཀྱི་ཞབས་ཏོག་འདི་ཚུ་མ་ལང་ལངམ་དང་མ་ཚང་ཚང་མ་འཐུས་འཐུས་སྦེ་ཕུལ་ནི་གི་ཏེ་དམ་བཅའ་ཕུལ་དོ་ཟེར་ཞུ་ནི་སྦེ་ཨིན། ད་གཞན་ཡང་ད་དཀའ་ངལ་སེལ་དགོ་པ་ཅིན་ང་བཅས་རྒྱལ་ཁབ་ནང་ལུ་ཏེ་ཁག་ཆེ་ཤོས་འདི་དཔལ་འབྱོར་ཨིན་ཟེར་ཞུ་ནི་སྦེ་ཨིན། དཔལ་འབྱོར་འདི་ལེགས་བཅོས་འབད་ད་པ་ཅིན་ང་བཅས་ར་སྒེར་སྡེ་གོང་འཕེལ་རང་བཞིན་གྱིས་འབྱུང་ཟེར་ཞུ་ནི་སྦེ་ཨིན། སྒེར་སྡེ་གོང་འཕེལ་འགྱོ་བ་ཅིན་གཞུང་ལུ་ཏེ་འོང་འབབ་ཡོད་ཟེར་ཞུ་ནི་སྦེ་ཨིན། གཞུང་ལུ་ར་འོང་འབབ་འབོར་ཆེ་ཏོག་ཏོ་སྦེ་ཡོད་པ་ཅིན་ཏེ་མི་སྡེ་ལུ་ཞབས་ཏོག་ག་ཅི་ར་ཕུལ་རུང་སྟབས་བདེ་ཏོག་ཏོ་སྦེ་ཕུལ་ཚུགས་ཟེར་ཞུ་ནི། དེ་གིས་མ་དོ་བར་ཏེ་ཞབས་ཏོག་ཕུལ་མི་གི་ཞི་གཡོགཔ་འདི་ཚུ་ལུ་ཏེ་དངུལ་ཕོགས་ཀྱི་ཡར་སེང་འབད་དགོ་དེ་འབད་རུང་ཏེ་དེ་ལས་བརྟེན་འབད་ཚུགས་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབདཝ་ད་ལུ་མི་སེར་དམངས་གཙོ་ཚོགས་པ་གིས་ཏེ་སྲིད་ཚོགས་གཞན་མི་དང་མ་འདྲ་བའི་གི་ཁས་བླངས་ཅིག་འདི་ང་བཅས་ཀྱི་དཔལ་འབྱོར་ནང་ལུ་ཏེ་ཐེར་འབུམ་15ཏེ་གཞི་བཙུགས་འབད་ནི་གི་ལས་རིམ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན། གཉིས་པ་ང་བཅས་ར་ད་རྒྱལ་ཁབ་ནང་ལུ་ཏེ་ལྟ་བཤལཔ་ལས་བརྟེན་ཏེ་གིས་སྦེ་ཁེ་ཕན་ག་དེ་སྦེ་ཡོདཔ་ཨིན་ན་མི་མང་གིས་མཁྱེན་ས་ཨིན་ཟེར་ཞུ་ནི་སྦེ་ཨིན། མི་སེར་དམངས་གཙོ་ཚོགས་པ་གཞུང་སྐྱོང་ནི་གི་གོ་སྐབས་ནཱ་གིས་གནང་པ་ཅིན་སྲིད་ཚོགས་གཞན་མི་ག་ཡང་ནང་མེད་པའི་གི་ཁས་བླངས་ ལོ་རེ་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ལྟ་བཤལཔ་འབུམ་གསུམ་བསྐྱེད་ནི་གི་ཏེ་ལས་རིམ་ཡོད་ཟེར་ཞུ་ནི་སྦེ་ཨིན། ལྟ་བཤལཔ་ལས་བརྟེན་ཏེ་གིས་སྦེ་གཞུང་ལུ་འོང་འབབ་དེ་ར་ཐོན་འོང་ལགས། ལཱ་གཡོག་གི་གོ་སྐབས་ཐོན་འོང་ལགས། དེ་བཟུམ་སྦེ་ཏེ་ང་བཅས་ར་ཌོ་ལར་གྱི་གསོག་འཇོག་དེ་ཏེ་ལྟ་བཤལཔ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་གོང་འཕེལ་བཏང་ཚུགས་ཟེར་ཞུ་ནི་སྦེ་ཨིན། ད་ཁས་བླངས་ག་ར་ཞུ་དགོ་པ་ཅིན་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་ཞུ་ཡང་མི་ཚར་ལགས། ང་བཅས་ཀྱི་མཉམ་རོགས་གཞན་མི་ཚུ་གིས་ཏེ་ད་ཞུ་སྟེ་གིས་ནཱ་གི་སྙན་ཁ་ལུ་ལྟ་བུ་ན་བུ་ད་སྙན་གསན་གསནམ་འོང་ཟེར་ཞུ་ནི་སྦེ་ཨིན། ང་བཅས་ནཱ་ལུ་ད་མི་སྡེ་གོང་འཕེལ་དང་ཏེ་སོ་ནམ་གོང་འཕེལ་ཤེས་རིག་གི་ཞབས་ཏོག་གསོ་བའི་ཞབས་ཏོག་གི་ལས་རིམ་རྣམ་པ་སྣ་ཚོགས་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན། ཏེ་ད་དེ་ཚུ་ང་བཅས་ག་ར་ཕུལ་ནི་གི་དོན་ལུ་ཏེ་ད་རུང་ལོག་ཚར་ཅིག་ཞུ་དོ། ཏེ་མི་སེར་དམངས་གཙོ་ཚོགས་པ་གིས་ཁས་བླངས་སྦེ་མེན་པར་དམ་བཅའ་སྦེ་ཕུལ་དོ་ཟེར་ལགས། ལགས་བཀའ་དྲིན་ཆེ་ལགས། ལགས། ད་གོ་སྐབས་གནང་མི་བཀའ་དྲིན་ཆེ། ད་དུས་ཅི་རྒྱ་ལ་ཕྱེ་སྟེ་རྐྱབ་མི་འདི་ཏེ་གཅིག་ལས་འགོ་པ་ཅིན་ལོ་ལེགས། ཏེ་འབྲུག་མཉམ་རུབ་ཚོགས་པ་གི་གནས་ཡུན་འདི་ཚངམ་ད་ལུ་ལོ་ལེགས་གསར་པ་གསརཔ་ལེ་ཤ་ཏེ་སྒྲིག་དགོཔ་ཐོནམ་ད་ལུ་ཅིག་ནི་འོང་ཟེར་ཞུ་ནི་ལགས། ད་ནཱ་གི་ངེའི་དྲི་བ་འདི་འབད་བ་ཅིན་ཏེ་མ་པ་ཁས་བླངས་ག་ར་ཅོག་འཐདཔ་སྦེ་ཟེར་མི་འདི་མ་བདེན་མིན་ནུག་ཟེར་ཞུ་ནི་ལགས། ག་ཡང་ཏེ་ཚོང་ལས་ཆུང་ཀུ་ཚུ་ཡར་དྲག་གཏོང་ནི་གི་འདི་ཏེ་ང་བཅས་ཁས་བླངས་ནང་ཡོད། ནཱ་བུ་གི་ནང་འདུག། ཏེ་ཡོདཔ་ད་ལུ་མ་འདྲཝ་འདི་ད་ཚོང་ལས་ཆུང་ཀུ་ཚུ་འགོ་བཙུགསཔ་ད་ཏེ་ཧོམ་ཨོ་ནར་ཤིཔ་ཟེར་ཁྱིམ་བདག་དབང་རང་དབང་ཅན་ཐོབ་ནི་གི་ཏེ་སྐྱིན་འགྲུལ་འདི་ཏེ་བརྒྱ་ཆ་ལས་བཞི་སྦེ་ཕུལ་ཏེ་ཟེར་ཞུ་ནི་ལགས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་ཉུང་མཐའ་ཅན་འདི་ཨེམ་ཨེལ་ཨར་ཟེརཝ་ཨིན་མས། ཉུང་མཐའ་འདི་ར་ཏེ་6.38་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་2.38་འདི་ཏེ་ག་དེ་སྦེ་ནཱ་བུ་གིས་ཏེ་འཐུས་འདི་ག་དེ་སྦེ་རྐྱབ་ནི་གི་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཨ་ནི་མ་པ་ང་ར་ལུ་དོགས་སེལ་ཕུལ་ནི་གི་གོ་སྐབས་ཅིག་ཨིན་མས་ལགས། བཙག་འཐུ་འབྲུག་རྒྱལ་ཁབ་ནང་ད་རེས་ཀྱི་བཙག་འཐུ་འདི་ཐེངས་བཞི་པ་ཨིན་ལགས། ང་བཅས་ར་སྤྱི་ཚོགས་བཞི་པའི་བཙག་འཐུ་ཨིན་པས། དུས་ཅི་གི་བཙག་འཐུ་འདི་དང་ཧེ་མ་འབད་བའི་བཙག་འཐུ་འདི་ཨ་ཙི་མི་འདྲ་ཟེར་ཞུ་ནི་སྦེ་ཨིན། དུས་ཅི་ང་བཅས་མི་སེར་ལུ་མི་མང་ལུ་ཁས་བླངས་མ་འབད་བའི་གི་སྔོན་མ་ལས་ང་བཅས་ཀྱི་ཁས་བླངས་ཀྱི་ཟིན་བྲིས་འདི་བཙག་འཐུ་ལྷན་ཚོགས་ལུ་ཕུལ་ཞིནམ་ལས་འོས་འབབ་ཡོདཔ་ཨིན་ན་བྱིན་ཚུགས་ག་མི་ཚུགས་ག་ཡར་ལས་བརྟག་ཞིབ་དཔྱད་དེ་གིས་སྦེ་ཏེ་ད་རེས་ང་བཅས་ནཱ་མི་མང་ལུ་སྙན་སེང་ཕབ་དོ་ཟེར་ཞུ་ནི་སྦེ་ཨིན། གཅིག་ཨ་ནི་ཨིན་ལགས། ང་བཅས་ཀྱིས་ད་དང་ཞག་མཉམ་རོགས་གཞན་མི་ཚུ་གིས་ཐེར་འབུམ་15་གི་ཞུ་དེ་ག་ལས་འབག་འོང་ནི་ཟེར་བའི་ལོ་རྒྱུས་ཞུ་དེ་འོས་འབབ་ཡོད་ནི་འདི་གིས་གནང་བ་གནང་ནི་འདི་གིས་ཏེ་ནཱ་ལུ་མི་མང་ལུ་སྙན་སེང་ཕབ་དོ་ལགས། ད་ཁྱིམ་བདག་དབང་གི་ད་ཏེ་ཚོང་ལས་ཆུང་བ་འདི་ཚུ་འགོ་བཙུགས་ནི་དོན་ལུ་ཏེ་སྐྱིན་འགྲུལ་སྐྱེད་མར་ཕབ་སྟེ་གིས་གནང་ནི་གི་ལས་རིམ་གྱི་ཐད་དུ་གསུངམ་ད་ལུ་ད་ནཱ་གིས་ག་དེ་སྦེ་ཚོར་བ་ག་དེ་སྦེ་ཚོར་དོ་ག་མ་ཤེས་ལགས། ང་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ང་བཅས་ད་ལྟོ་འབྲུག་པའི་གི་མི་ན་གཞོན་དང་ཏེ་ད་ལོ་ང་བཅས་བཟུམ་འབད་མི་མང་ཤོས་མར་ཕྱི་རྒྱལ་ལས་མར་དཔེ་ཆ་ལྟ་བར་འགྱོ་མི་འདི་ཁ་གིས་འབད་ས་དཔེ་ཆ་ལྟ་བར་འགྱོ་ཡི་ཟེར་སླབ་མ་མང་ཤོས་ལཱ་འབད་བར་འགྱོ་ཡི་ལགས། ག་ར་གི་རེ་བ་འདི་ང་སྡོད་ས་གི་ཁྱིམ་ཅིག་རྐྱབ་ནི་ཨིན་ཟེར་འབྲུག་ལུ། བཟའ་ཚང་གཅིག་ནང་ལུ་ཏེ་ད་ཨ་པ་དང་ཨའི་ལས་ཨ་ལུ་བཞི་སྐྱེས་ད་པ་ཅིན་ང་བཅས་ར་གི་ཕ་ཁྱིམ་འདི་ཏེ་ཨ་པ་དང་ཨའི་སྡོད་མི་འདི་མས། དེ་སྤུན་ཆ་གཅིག་གིས་སྦེ་ཏེ་རོགས་སྐྱེ་བོ་བགོ་བཤའ་སྦེ་སྤྲོད་འོང་ལགས། དེའི་ཤུལ་ལས་སྤུན་ཆ་གསུམ་ལུ་ཏེ་ཁོང་ར་ཨ་ལུ་ལུ་ཕ་ཁྱིམ་ཅིག་དགོ་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་ཁྱིམ་བདག་དབང་གི་ལས་རིམ་འདི་དེ་ལས་བརྟེན་ཏེ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན། ད་སྐྱེད་ཀྱི་ཐད་ཁར་ལྷོདཔ་ད་ལུ་རྒྱལ་གཞུང་དངུལ་ལས་དབང་འཛིན་འདི་རྒྱ་གར་དང་བོད་ཀྱི་ཡིག་ཚང་མེན་ཟེར་ཞུ་ནི་སྦེ་ཨིན། ང་བཅས་འབྲུག་རྒྱལ་ཁབ་ཀྱི་མི་སེར་གྱི་དོན་ལུ་མི་སྡེ་ཞབས་ཏོག་ཕུལ་མི་གི་ཡིག་ཚང་ར་ཨིན་ཟེར། དེ་ནང་ལུ་གཞུང་ཟེར་རུང་མི་སེར་གྱི་གཞུང་ཨིན། བཙག་འཐུ་ལས་གྲུབ་པའི་གཞུང་ཨིན། ཏེ་ག་ར་མི་སེར་གྱི་དོན་ལུ་འབད་དོ་བ་ཏེ་ལགས། རྒྱལ་གཞུང་དངུལ་ལས་དབང་འཛིན་འབྲུག་པའི་མི་སེར་གྱི་དོན་ལུ་ར་ཨིན། ཏེ་ང་བཅས་ར་ག་ར་བསྟུན་གྲོས་སྦུག་བཙུགས་ཞིནམ་ལས་རྒྱལ་ཁབ་དང་མི་སེར་ལུ་ཕན་ཐབས་ཅིག་ཡོད་པ་ཅིན་ཏེ་ད་སྐྱེད་ཉུང་མཐའ་ད་ལྟོ་རྒྱལ་གཞུང་དངུལ་ལས་དབང་འཛིན་གྱིས་བཟོ་སྟེ་ཡོད་མི་འདི་ཡར་སྐྱེད་ནང་མར་ཕབ་ནང་དེ་གི་ལས་རིམ་འདི་སྒྲིག་ཚུགས་ཟེར་ཞུ་ནི་སྦེ་ཨིན་ལགས། གཞན་གྱི་ཡོད་ག་ལགས། དྲི་བ་བཀོད་བཀོདཔ་ཅིག་གནང་། ལགས་སོ། ཏེ་འབྲུག་པི་ཌི་པི་གི་ཁས་བླངས་གསལ་བསྒྲགས་མཇལཝ་ད་ལུ་ཨ་ནེ་སྦེ་འདུག། ད་ག་དེམ་ཅིག་སྦེ་ཆ་བཙག་འཐུ་གྲུབ་སྟེ་གཞུང་སྐྱོང་ཐོབ་འདྲཝ་ཅིག་འབད་བ་ཅིན་ཏེ་བློན་ཆེན་གྱིས་ཡར་ལས་མར་བཀའ་རྒྱ་གནང་སྟེ་སྦེ་ང་བཅས་ཞི་གཡོགཔ་འདི་ཚུ་གཞུང་གི་ཁྱིམ་ནང་ལུ་དགོངསམ་ཞུ་ཞུ་སྡོད་ཆོག་ཟེར་ཨ་ནེ་སྦེ་འདུག། ཏེ་ད་རེས་ནངས་པ་མི་ཨ་ལུ་གཞོནམ་ན་གཞོན་འདི་ཚུ་གཡོག་བཀོ་བཞག་སྟེ་ཨོསི་ཊེ་ལི་ཡ་ལས་མར་འགྱོ་མི་འདི་དགོངསམ་ཞུཝ་ད་ལུ་ས་ཉོ་ཁྱིམ་རྐྱབ་མ་ཚུགས། ཁྱིམ་རྐྱབ་ས་ཉོ་མ་ཚུགས་པའི་དཀའ་ངལ་ལས་བརྟེན་མར་ལས་མར་འགྱོཝ་ཨིན་མས་ཟེར་ཞུ་ནི། ད་ང་བཅས་ཀྱི་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་ནང་ག་དེ་སྦེ་ཡོད་ཟེར་བ་ཅིན་ང་བཅས་ཀྱི་ ཅིག་ནང་ལུ་ཕར་གྱི་དྲི་བ་འདི་བཀོད་གནང་ན། ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ང་བཅས་ཀྱིས་ཧོམ་ཨོ་ནར་ཤིབ་སི་ཀིམ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། ད་ནཱ་བུ་གིས་ཞི་གཡོགཔ་ཚུ་དགོངསམ་ཞུཝ་ད་ལུ་གཞུང་གི་ཁྱིམ་ནང་ལས་འཐོན་འགྱོ་དགོཔ་སྦེ་ཨིན་མས། ད་ཁོང་ག་དེམ་ཅིག་སྦེ་ཏེ་མ་དངུལ་མ་ལོངམ་འདྲཝ་ཅིག་སྦེ་ཏེ་ཁྱིམ་མེདཔ་འདྲཝ་ཅིག་འབད་བ་ཅིན་ཁོང་ཆ་ཁྱབ་ལུ་རྒྱབ་སྐྱོར་འབད་ནི་གི་ཏེ་གནས་སྐབས་ག་དེ་སྦེ་ཡོད་ཟེར་ཞུ་ནི་སྦེ། ལགས་སོ་ལགས། ད་མ་པ་ང་བཅས་ཀྱི་ཁྱིམ་བདག་དབང་གི་ལས་རིམ་འདི་ནང་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་དང་པ་ཁྱིམ་གསརཔ་རྐྱབ་ནི་འབད་དེ་འབད་རུང་ཉོ་ནི་འབད་དེ་འབད་རུང་སྐྱེད་བརྒྱ་ཆ་95ཐོབ་ཟེར་ཞུ་ནི་སྦེ། ག་ཅི་ལགས། སྐྱིན་འགྲུལ་གྱི་བརྒྱ་ཆ་95། སྐྱིན་འགྲུལ་གྱི་སྐྱེད་འདི་བརྒྱ་ཆ་4སྦེ་ལགས། ཏེ་ལོ་30ནང་འཁོད་ཀྱི་བཏབ་ཚརཝ་སྦེ། ཏེ་དེ་བཟོ་དགོ་མི་གི་ཁུངས་དང་དགོས་པ་འདི་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ཞི་གཡོགཔ་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་རྒྱལ་ཁབ་ནང་དེ་ཁར་གཞུང་འགོ་བཙུགས་པའི་ཉིནམ་དེ་ལས་འགོ་བཟུང་སྟེ་ཞི་གཡོགཔ་ལུ་སྡོད་ཁྱིམ་གྱི་བདག་དབང་འདི་ཏེ་བྱིན་ཏེ་འདུག་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ར་ལ་ལུ་གི་ལམ་ལུགས་ནང་ལུ་ཏེ་ལོ་10ལངམ་ད་ལུ་ཁྱིམ་ནང་ལས་ཐོན་འགྱོ་དགོ་པའི་ལམ་ལུགས་ཨ་ནི་སྦེ་བཟོ་སྟེ་འདུག། དེ་བཟུམ་སྦེ་ལོ་གཉིས་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཁྱིམ་ནང་སྡོད་ཆོག་པའི་གི་ཏེ་གན་འཛིན་འདི་ད་རུང་ལོག་སྟེ་ཏེ་བསྐྱར་གསོ་འབད་དེ་གིས་སྦེ་གན་རྒྱ་གསརཔ་བཟོ་དགོ་པའི་གི་ལས་རིམ་སྦེ་འདུག་ལགས། ད་ཞི་གཡོགཔ་ལུ་ཏེ་སེམས་ཤུགས་ཐེབས་བསྐྱེད་བཅུག་ནིའི་དོན་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་ཁོང་ལུ་སེམས་ཤུགས་ཐེབས་བསྐྱེད་བཅུག་ནི་གི་དོན་ལུ་ར་ཅིག་ཏེ་ཨ་ནི་ད་ལྟོ་ཏེ་གཞུང་གི་ཁྱིམ་ནང་སྡོད་མི་འདི་ཚུ་ལུ་ཁོང་ར་དགོངསམ་མ་ཞུ་ཚུན་ཚོད་ཀྱི་སྡོད་ནི་གི་ལས་རིམ་ཡོད་ཟེར་ཞུ་ནི་མས། ད་ཨ་ནི་དགོངསམ་ཞུ་ཚར་བའི་གི་སྒང་ལས་ཏེ་ཁོང་ར་ལུ་ཁྱིམ་བདག་དབང་གི་དོན་ལུ་ཏེ་ད་ཅི་ང་ཞུ་མི་གི་ཏེ་ང་བཅས་ར་སྐྱིན་འགྲུལ་བརྒྱ་ཆ་95ཐོབ་མི་སྐྱེད་བརྒྱ་ཆ་4སྦེ་འབད་མི་འདི་ལོ་30ནང་འཁོད་ཐོབ་ཚུགས། ད་ཨ་ནི་འདི་རང་གིས་ཧེ་མ་ལས་ཐབས་སྒྲིག་འབད་དགོ་ཟེར་ཞུ་ནི་སྦེ་ཨིན། ད་ཨ་ནི་འདི་ང་བཅས་ཀྱི་ཧོངས་ལས་ཏེ་ཞབས་ཏོག་གསརཔ་ཨིན། ད་ཨ་ནི་འདི་ང་ར་གིས་བལྟ་འབདཝ་ད་སྲིད་ཚོགས་གཞན་མི་ནང་ཏེ་ཁས་བླངས་འདི་མ་མཇལ་ཡི་ཟེར་ཞུ་ནི་སྦེ་ཨིན། ལགས་སོ། ལགས་བཀའ་དྲིན་ཆེ། དུས་ཚོད་ཀྲིག་ཀྲི་ཚང་ཅི་ལགས། ད་ང་གིས་ནཱ་ལུ་དྲི་བ་སྐར་མ་གཉིས་ཀྱི་རིང་ལུ་ནཱ་དང་ངེའི་བར་ན་གི་དྲི་བ་འདི་དང་པ་ག་ཞུ་ནི་ཞུ་འགྱོ་བ་ཅིན། མི་སེར་དམངས་གཙོ་པའི་གི་ཁས་བླངས་ནང་ལུ་ཅིག་ལྟ་བཤལཔ་འབུམ་གསུམ་རྒྱལ་ཁབ་ནང་ལུ་འཁྱིད་འོང་ནི་གི་ཁས་བླངས་ཅིག་འདུག་པ་ལགས། ཆོ་ག་གཏང་ས་ལུ་འགྱོ་མི་འདི་ཚུ་བཟའ་ཤོག་འཐུང་ཤོག་ཟེར་འབོ་སྟེ་འབད་རུང་བཟའ་བ་དང་འཐུང་མ་འོང་མི་དཀོན་སུ་ཅིག་ཨིན་ལགས། འདི་ཚུ་མ་དངུལ་བཀལ་བར་ཤོག་ཟེར་མ་དངུལ་འབག་སྟེ་གིས་སྦེ་འབྲུག་རྒྱལ་ཁབ་ནང་ལུ་ཏེ་བཀལ་བར་ཤོག་ཟེར་བའི་གི་མགྲོན་བརྡ་ཕུལ་དོ་བཟུམ་ཅིག་གི་ཁས་བླངས་མས་པ་ལགས། ཨ་ནི་བཀལ་བར་འོང་དགོཔ་འདྲཝ་ཅིག་འབད་བ་ཅིན་ཁོང་ཨ་ནི་བཀལ་བར་འོང་མི་གི་ཞབས་ཏོག་ཅིག་མ་བཏུབ་བཏུབ་ར་ཧེ་མ་ལས་བཟོ་སྟེ་སྦེ་བཞག་ཞིནམ་ལས་ཕུལ་དགོ་པའི་ས་གོ་ཅིག་ཧེ་མ་ལས་བཟོ་ཚར་ཚརཝ་ཅིག་དགོ་ནི་མས་ལགས། ཏེ་དེ་མེནམ་འདྲཝ་ཅིག་འབད་བ་ཅིན་གཞུང་ལོ་ལྔའི་རིང་ལུ་སྐྱོང་མི་གི་རིང་ལུ་འདི་ཏེ་ཞབས་ཏོག་གཞི་བཙུགས་འབད་དེ་ར་དགོ་ནི། མ་དངུལ་བཀལ་བར་འོང་མི་འདི་ཏེ་འབུམ་གསུམ་ཐོན་ཚུགས་པར་ལཱ་ཁག་རྐྱབ་ནི་བཟུམ་ཅིག་ཚུ་ཚར་སོང་ན་ཤིག་ལགས། ལགས་ལགས། ད་རུང་ལོག་ཞུ་དགོ་པས་ལགས། ཕོ་ཚོད་མཐོང་ལས་རིམ་བརྩམས་བཙག་འཐུ་ལྷན་ཚོགས་ཀྱིས་གནང་བ་གནང་སྟེ་ར་ཁས་བླངས་སྦེ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་ནཱ་འབད་བརྩམ་འབྲུག་རྒྱལ་ཁབ་འདི་ནང་ལུ་ང་བཅས་ར་འཛིན་གྱི་འབདཝ་བཟུམ་ཅིག་ཨིན་ལགས། ཏེ་འཛམ་གླིང་རྒྱལ་ཁབ་གཞན་མི་གི་མི་འདི་ཚུ་གིས་བལྟ་བ་ཅིན་ང་བཅས་འབྲུག་རྒྱལ་ཁབ་ག་ཏེ་ཡོདཔ་ཨིན་ན་ར་མི་ཤེས་ལགས། ང་བཅས་མི་སེར་དམངས་གཙོ་ཚོགས་པ་ནང་ལུ་ཁྱད་ཆོས་མ་འདྲཝ་ཅིག་འདི་ང་བཅས་ར་གི་ད་བློན་ཆེན་སྐུ་བགྲེས་མི་སེར་དམངས་གཙོ་ཚོགས་པ་གི་གཙོ་འཛིན་འདི་འཛམ་གླིང་ནང་ལུ་ཡོངས་གྲགས་ཡོད་ལགས། བརྩི་བཀུར་ཡོད། གུས་ཞབས་ཡོད་ལགས། དེ་བཟུམ་སྦེ་ཏེ་ཁོ་ར་ཕྱི་ཁར་ཕར་བྱོན་ཏེ་འབད་རུང་ལྟ་བཤལ་གྱི་དོན་ལུ་འགན་ཁུར་ཐེབས་སྦེ་བསྣམས་ཏེ་གིས་སྦེ་ཏེ་ནཱ་ལྟ་བཤལ་བཀལ་ནི་གི་ལས་རིམ་ཡང་སྒྲིག་སྟེ་ཡོད་ཟེར་ཞུ་དོ། དེ་གིས་མ་དོ་བར་ཏེ་ད་ང་བཅས་ར་རྫོང་ཁག་ནང་ཕར་ཏེ་རྫོང་ཁག་བདག་སྐྱོང་འདི་ཚུ་ལུ་རང་རང་ས་ལུ་འགན་ཁུར་སྤྲོད་དེ་གིས་སྦེ་རྫོང་ཁག་ནང་ལུ་ལྟ་བཤལ་གྱི་དོན་ལུ་ཏེ་ལས་རིམ་སོ་སོ་སྦེ་བཟོ་དགོ་པས། ཏེ་ང་བཅས་གཞུང་གིས་དེ་སྦེ་བཀའ་གནང་ནི་གི་ལས་རིམ་ཡང་ཡོད་ཟེར་ཞུ་དོ་ལགས། ཏེ་གཞན་མི་འདི་ཏེ་ད་ག་ར་གིས་མཁྱེན་ས་ཨིན་ལགས། 2013 ལས་18 ཀྱི་ནང་འཁོད་ནང་མི་སེར་དམངས་གཙོ་ཚོགས་པ་གཞུང་སྐྱོངམ་ད་ལུ་ལྟ་བཤལ་གྱི་གྱངས་ཁ་ག་དེམ་ཅིག་འོང་ཡི་ག། ཌོ་ལར་གྱི་འོང་འབབ་ག་དེམ་ཅིག་བཟོ་ཡི་ག། ད་ལྟོ་ཨ་ནི་འདི་ང་བཅས་མི་སེར་དམངས་གཙོ་ཚོགས་པ་ལུ་གོ་སྐབས་ཡོད་ཟེར་ཞུ་ནི་སྦེ་ཨིན། ང་བཅས་ར་མི་སེར་དམངས་གཙོ་ཚོགས་པ་གི་གཙོ་འཛིན་གྱིས་ཏེ་ད་ང་བཅས་དྲི་ལྷག་གི་ཡོན་ཏན་ཡོད་མི་ཚུ་གིས་ཤེས་དོ་འོང་ལགས། ཊིག་ཊོག་ནང་ལུ་ཕར་གསུང་བཤད་ཅིག་གནང་སྟེ་འབད་རུང་རྒྱལ་ཁབ་འདི་ག་ཏེ་ཨིན་ན་ཟེར་འཚོལ་བའི་སྒང་ལས་ཏེ་དེ་ནང་ལུ་ལྟ་བཤལ་འོང་ནི་གི་གོ་སྐབས་འདི་སྦོམ་སྦེ་ར་ཡོད་ཟེར་ཞུ་དོ། བཀའ་དྲིན་ཆེ། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་ཡང་སྐར་མ་4གོ་སྐབས་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་སྙན་གསན་ཏེ་ཡོད་མི་གཟིགས་བཞུགས་མི་གོངམ་བསོད་ནམས་ཅན་དང་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཁ་ཙ་ཁ་ཉིནམ་ཅིག་ཁར་ལུ་ང་བཅས་ར་ག་ནི་བ་འཆམ་སྦེ་ང་བཅས་མཉམ་རུབ་ཚུ་ཏེ་ལམ་གོང་དབང་ཆ་གི་འདེམས་ངོ་ནང་ལུ་ཏེ་རྒེད་འོག་བཞི་གི་མི་སེར་དང་གཅིག་ཁར་མཇལ་ཡི་ཟེར་ཞུ་ནི་ལགས། ཁོང་གི་ཐུགས་ཚ་གྱང་འདི་ཏེ་ད་རིས་ནཱ་ཞུ་དགོ་པས་ཟེར་ཞུ་ནི་ལགས། ཁོང་ཐུགས་ཚ་གྱང་འདི་ཡང་ང་བཅས་ར་སྲིད་ཚོགས་ནང་བཅའ་མར་གཏོགས་མི་ཚུ་ར་འཛོལ་འོང་ནི་མས་ལགས། གནམ་མེད་ས་མེད་བུ་ལོན་གྱི་ཏེ་ད་སྒྲུབ་བྱེད་དང་ཚ་གྱང་བཞེསཔ་མས་ཟེར་ཞུ་ནི་ལགས་མི་སེར། ཏེ་ཨ་ནི་འབདཝ་ད་ད་རིས་ངེ་གི་གསལ་བཤད་འདི་ ཏེ་བོགས་ལེན་འཚོལ་དགོ་ཟེར་ཞུ་ནི། གཞུང་ག་སྐྱོང་ནི་ཐོབ་རུང་བོགས་ལེན་འདི་འཚོལ་ར་འཚོལ་དགོ་ཟེར་ཞུ་ནི་ལགས། བོགས་ལེན་མ་འཚོལ་བ་ཅིན་གོམ་མདུན་དུ་སྤོ་མི་ཚུགས་ཟེར། ཨ་ནི་འབདཝ་ད་ལུ་ད་དཔེར་ན་འབད་བ་ཅིན་ནཱ་བུ་གིས་མཁྱེན་ལགས། ང་བཅས་ག་སྤ་རོ་ལས་ཐིམ་ཕུག་འདི་དགོ་པ་ཅིན་ལོ་20་དེ་ཅིག་སྔོན་མ་སྤ་རོ་ལས་ཐིམ་ཕུག་འགྱོཝ་ད་ལུ་གྷན་ཊ་གསུམ་གསུམ་བཞི་བཞི་འགོརཝ་ད་ལུ་ཉིནམ་ཕྱེད་ཀྱི་ཉིནམ་ཕར་གནསཔོ་ཉར་སྡོད་དགོ་ལགས། ད་གནསཔོ་གནས་ནི་གི་སྲོལ་འདི་ཡལ་སོ་ཡི་ཟེར་ཞུ་ནི་ལགས། ནི་ཅོག་ད་རེས་ནངས་པ་འབད་བ་ཅིན་ད་ཕུན་ཚོགས་གླིང་དང་ཐིམ་ཕུག་བར་ན་ལས་འོ་ལོ་ཁོག་ཟེར་ཞུ་ནི་ལགས། དེ་བཟུམ་སྦེ་ཕར་དར་དཀར་ན་དང་རྩི་རང་གི་ཚོད་བསྲེ་འདི་ད་རེས་ནམ་དགུན་ཨིན་མས། དེ་འབདཝ་ད་གནམ་བྱཱར་བཟུམ་སྦེ་ཏེ་ཚོད་བསྲེ་འདི་ཚུ་ལོངས་སྤྱོད་དོ་ཟེར་ཞུ་ནི། འདི་ག་ཅི་ལས་བརྟེན་ཏེ་སྨོ། གཞུང་བོགས་ལེན་འཚོལ་ཏེ་ལམ་ཡིན་ངེས་ཐིང་ངེས་མ་བཏུབ་བཏུབ་བཟོཝ་ད་ཏེ་དེ་སྦེ་བྱུངམ་མས་ཟེར་ཞུ་ནི། ད་ཤེས་རིག་གི་ནང་འབད་བ་ཅིན་རྒྱལཔོ་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་སློབ་གྲྭ་བཙུགས་པའི་ཉིནམ་ལས་ད་རེས་ཚུན་ཚོད་ང་བཅས་ར་འབྲུག་པའི་མི་རེ་རེ་གི་ཁོག་པ་ལུ་ཡོན་ཏན་ཡོད་པ་ལས་བརྟེན་ད་རེས་ནངས་པ་ནཱ་བུ་གི་སྲས་དང་སྲསམོ་ཚའོ་ཚམ་ད་ལྟོ་ཚང་དཔལ་སྤུན་ཆ་ཐ་ན་མི་རྒན་ཤོས་ཡང་ག་ཡང་ཕྱིའི་རྒྱལ་ཁབ་ལུ་ཏེ་ཌོ་ལར་བཟོ་དོ་ཟེར་ཞུ་ནི། ནི་ག་ཅི་ལས་བརྟེན་བཟོཝ་སྨོ་ཟེར་བ་ཅིན་བོགས་ལེན་འདི་བར་སྟོང་མེན་མས་ཟེར་ཞུ་ནི་ལགས། ཏེ་བོགས་ལེན་གྱིས་ཏེ་ཕ་མ་གིས་བུ་ཚུ་གསོ་དོ་བཟུམ་སྦེ་ཏེ་དེ་སྦེ་ཨིན་མས་ཟེར་ཞུ་ནི་ལགས། ད་གསོ་བ་གི་ནང་འབད་བ་ཅིན་མི་གི་ཚེ་སྲོག་ལོ་ལྟབ་ཡར་སེང་ཡར་སོ་ཡི་ཟེར་ཞུ་ནི་ལགས། ནད་དང་བསྟུན་མི་གི་མཐུན་རྐྱེན་ནད་དང་བསྟུན་མི་གི་ཏེ་ཞབས་ཏོག་འདི་ཞུ་ནི་འདི་ཏེ་འབོར་ཆེ་ཏོག་ཏོ་སྦེ་ར་ཕུལ་དགོ་པས་ཟེར་ཞུ་ནི། དེ་ཏེ་བོགས་ལེན་མ་འཚོལ་བ་ཅིན་ཏེ་དེ་ཚུ་སྐྱིད་ཏོང་ཏོ་རིན་མེད་སྟོང་པ་སྦེ་ཕུལ་མི་ཚུགས་ཟེར་ཞུ་ནི་ལགས། ད་ཚ་གྱང་ལང་དགོཔ་འདི་ར་ང་ར་གིས་ག་ཅི་མཇལཝ་མས་ཟེར་བ་ཅིན་སྲིད་དོན་ཚོགས་པ་ལྔ་ཡོད་དེ་འདི་དུས་ཅི་འདུག་ཟེར་ཞུ་ནི་ལགས། ཏེ་ཨ་ནི་ཡོདཔ་ད་ལུ་འདི་ནང་ལས་ག་ཟེར་མི་ནི་གི་ཏེ་ཆ་རྐྱེན་ནཱ་བུ་གི་ཏེ་ཉིན་གྲངས་10་དེ་ཅིག་སྦེ་མིན་ནུག། ཨ་ནི་ག་ལུ་ཕུལ་བ་ཅིན་དྲག་པས་ཟེར་གྱི་ཐུགས་ཚ་གྱང་འདི་བཞེས་དགོཔ་འདི་ཏེ་ངེས་ཏིག་འདི་འདུག་ཟེར་ཞུ་ནི་ལགས། མ་གཞི་འཛམ་བུ་གླིང་ནང་ལུ་ཏེ་ཆོས་རྒྱུགས་རྐྱབ་དོ་བཟུམ་སྦེ་ནད་ཡམས་ཀོ་བིཌ་འདི་གིས་རྒྱལ་ཁབ་འཛམ་བུ་གླིང་ནང་གི་བློན་ཆེན་ཟེར་ནི་མིན་ནུག། སྲིད་དོན་ཟེར་ནི་མིན་ནུག། འདི་ཚུ་ལྕོགས་གྲུབ་འདུག་ག་མིན་ནུག་ག་འདི་ཏེ་ཆོས་རྒྱུགས་བཟུམ་སྦེ་ལེན་ཆི་ཟེར་ཞུ་ནི་ལགས། ཨ་ནི་ལེནམ་ད་ལུ་ནཱ་བུ་གིས་ག་དེམ་ཅིག་མཁྱེན། འདི་གི་གོང་ཚད་འདི་ཕེལ་ཐལ་བ་ཅིན་སྲིད་འཛིན་འབད་རུང་བློན་ཆེན་འབད་རུང་འདི་གིས་ཕེལ་ཐལ་བ་ཅིན་འདི་གི་གོང་ཚད་འདི་མི་གི་ཚེ་སྲོག་མས་ཟེར་ཞུ་ནི་ལགས། ཏེ་ནཱ་ང་བཅས་རའི་གི་འབྲུག་རྒྱལ་ཁབ་ནང་ཨིན་པ་ཅིན་ནཱ་བུ་གིས་ག་དེམ་ཅིག་མཁྱེན་ལགས། ང་བཅས་ཀྱིས་ཕེལ་ཐལ་ག་པཱསི་ཐལ་ག་ཕཱསི་ཐལ་ག་ཏེ་ཨ་ནི་ཚུ་ཐུགས་ཁར་བསྣམས་ཏེ་སྦེ་མིག་མ་མཐོང་མི་གི་བྱམས་བརྩེ་འདི་ལག་པར་བཟུང་མ་ཚུགས་མི་བྱམས་བརྩེ་འདི་ཏེ་འདི་དེ་སྦེ་དགྲ་བཏུལ་ཚུགས་པ་ཅིན་ཏེ་དཔལ་འབྱོར་ལུ་དེ་ལས་ནཱ་ལས་ཕར་གྱི་གོང་འཕེལ་གཏང་ནི་ལགས་ཟེར་མི་འདི་ཏེ་འཇམ་ར་འཇམ་མས། འདི་རྒྱུན་ཐལ་བས་ཟེར་མི་ཅིག་ནཱ་བུ་གིས་ཐུགས་ཁར་བསྣམས་འོང་མནོ་བའི་རེ་བ་དང་རེ་ཆེ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་སྐར་མ་6་གི་ནང་འཁོད་ལུ་ནཱ་བུ་གི་ནང་འཁོད་ནང་དྲི་བཀོད་ཀྱི་ལས་རིམ། ལགས། ལགས། ད་ལྟོ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་ཏེ་ལེགས་ཤོམ་སྦེ་ར་གསུངས་ཏེ་ལགས། ཀོ་བིཌ་19་འདི་ཨེག་ཛམ་བཟུམ་ཅིག་སྦེ་ཏེ་ཕཱསི་ཐོན་ཡི་ག་པཱསི་ཐོན་ཡི་ག་ཟེར། ཏེ་འདི་ནང་འདི་ང་བཅས་ར་ཀོ་བིཌ་19་གྱི་གྲོགས་སྦེ་འབདཝ་འབད་ནི་འདི་གིས་ཀོ་བིཌ་19་གྱི་ནད་གཞི་འདི་ཏེ་ཕཱསི་ཐོན་ཡི་པཱསི་ཐོན་ཡི་ཟེར་ཞུ་ནི་ལགས། ད་ད་ལྟོ་ཡོད་མི་གི་ནད་གཞི་འདི་ཀོ་བིཌ་19་གྱི་ནད་གཞི་མེན་མས། དཔལ་འབྱོར་གྱི་ནད་གཞི་ཨིན་མས། ཀོ་བིཌ་19་གདོང་ལེན་འབད་དེ་གིས་སྦེ་ཕཱསི་ཐོན་མི་གི་ཉམས་མྱོང་འདི་གིས་ད་ད་ལྟོ་ཡོད་པའི་གི་དཔལ་འབྱོར་གྱི་ནད་གཞི་འདི་ལུ་ག་དེ་སྦེ་ལག་ལེན་འཐབ་ནི་གི་འཆར་གཞི་ཡོད་ཟེར་བའི་གི་དྲི་བ་ཨིན་ལགས། ལགས་བཀའ་དྲིན་ཆེ་ལགས། ད་དམ་ཅིག་ནཱ་གིས་ངོས་ལེན་གནངམ་བཟུམ་ཅིག་སྦེ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ཏེ་ཕཱསི་འདི་ཕཱསི་ཐོན་སོངམ་བཟུམ་ཅིག་གི་ཚོར་སྣང་ངེ་བྱུང་ཡི་ཟེར་ཞུ་ནི། རྩ་བ་ར་ཀོ་བིཌ་19་འདི་ད་འབྲུག་མཉམ་རུབ་ཚོགས་པ་རྐྱངམ་གཅིག་གིས་ཏེ་གཞུང་སྐྱོང་སྟེ་སྦེ་འདི་རྐྱངམ་གཅིག་ཟེར་མེན་པར་ང་བཅས་ར་འབྲུག་རྒྱལ་ཁབ་ནང་ལུ་གཅིག་མཐུན་སྟབས་བདེ་ཏོག་ཏོ་སྦེ་རྒྱལ་ཁབ་ཤ་ཚ་སྟེ་སྦེ་ཏེ་འདི་ནང་ལུ་ནཱ་བུ་ག་དེམ་ཅིག་མཁྱེན་ལགས། མི་དབང་མངའ་བདག་རིན་པོ་ཆེ་ག་དེམ་ཅིག་སྐུ་འོ་བརྒྱལ་ཡི་ག། དེ་བཟུམ་སྦེ་གཞུང་གཡོག་རྐྱབ་མི་ཚུ་ཡང་ཏེ་ག་དེམ་ཅིག་ཚད་པའི་ནང་ལུ་ཏེ་ད་མིག་ཏོ་རེ་རེ་ལས་མར་ལེབ་ནང་ལུ་ཏེ་ད་ག་དེ་སྦེ་བསད་ཡི་ག། དེ་བཟུམ་སྦེ་ཏེ་དགྲ་ཁ་སྲུང་གི་དམག་མི་ཨ་རྟག་ཁྱིམ་རྐྱབ་ད་ལོག་སྦེ་དགོ་མི་ཚུ་ཟླཝ་ནང་ལུ་སྦེ་རྐྱབ་སྦེ་འབདཝ་ད་ལུ་ང་བཅས་ར་གཅིག་མཐུན་སྦེ་ཏེ་གྲྭ་ཚང་འཕགས་པའི་དགེ་འདུན་བླམ་སློབ་དཔོན་ག་ར་གིས་ཐུགས་སྨོན་ཏེ་དེ་ཁོ་རླུང་ནང་ལས་ཕར་སྔགས་ཡོད་ནི་དེ་གིས་སྨན་ཁབ་ ག་ཏེ་འགྱོ་འགྱོ་ཏེ་ནཱ་རྒྱལ་ཁབ་ནང་ལུ་ལྷོདཔ་ད་ལུ་ཏེ་འདི་གི་ཏེ་ཕན་མི་འདི་ཏེ་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཟུགས་ཁམས་འཕྲོད་བསྟེན་བདེ་ཏོག་ཏོ་ཡོད་པ་ཅིན་ཏེ་དཔལ་འབྱོར་གྱི་ཐད་ཁར་བཟུམ་ད་ལུ་འདི་ཏེ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ནཱ་གནམ་ལྕགས་ཕུལ་ཏེ་འགན་ཁུར་བཀལ་དོཝ་ད་ཐལ་བ་ཅིན་ཏེ་དཔལ་འབྱོར་དང་འདི་ཚུ་འདི་འབད་ལོང་འདུག་ལགས། ཏེ་རྒྱལ་ཁབ་སྟོབས་ཤུགས་ཅན་གྱིས་འབད་མ་ཚུགས་མི་འདི་ཏེ་འབྲུག་མཉམ་རུབ་ཚོགས་པ་གིས་ཏེ་ཚགས་ཁར་ཚུདཔ་ད་ལུ་འདི་ནཱ་ང་བཅས་ར་ག་ཡ་ར་བཞུགས་མི་ཚུ་ཏེ་ཐུགས་མཉེས་མཉེསཔ་འོང་ཟེར་ཞུ་དོ་ལགས། ལགས། གཞན་གྱི་ཡོད་ག་ལགས་དྲི་བ་ལགས། ལགས་ལགས། གནམ་ལྕགས་བིའུ་ད་བིའུ་ད་ཏེ་ཚགས་ཁར་ཚུད་ནུག་ཟེར་ཚུད་ཅི་ཟེར་ཏེ་ད་འབད་བ་ཅིན་འདི་ཚགས་ཁར་ཚུད་ཟེར་གསུངས་ཏེ། ཨ་ནི་སྦེ་འབདཝ་ད་ལུ་ང་ད་ཅི་ང་རའི་གི་སེ་ཤན་ནང་ཞུ་དོ་བཟུམ་སྦེ་ཨིན། དུས་ཅི་སྤ་རོ་ལུ་ང་བཅས་བྱ་ལ་རྐྱབ་ད་ལུ་སོ་ནམ་འཕྲུལ་ཆས་ཀྱི་ཞབས་ཏོག་གི་སྟབས་མ་བདེཝ་གནམ་མེད་ས་མེད་ཐོན་ཡི་ལགས། ད་ལྟོ་ནངས་ཀ་ཡང་ཏེ་མར་ལས་མར་ད་ང་བཅས་བྱ་ལ་མཇུག་བསྡུ་མ་ཚུགས་པར་ཡོད་ལགས། ཏེ་མཉམ་རུབ་ཀྱི་ཁས་བླངས་འདི་མཇལ་སྦེ་བལྟཝ་ད་ལུ་ད་རུང་ཨ་ནི་སོ་ནམ་འཕྲུལ་ཆས་ཀྱི་གོང་ཚད་མར་ཕབ་སྦེ་ཞབས་ཏོག་བྱིན་ནི་འདི་ཁས་བླངས་ནང་ཚུད་དེ་འདུག། ཏེ་འདི་ད་རིས་ཁས་བླངས་ནང་བཙུགས་ནི་འབད་བ་ཅིན་ཏེ་ན་ཧིང་ཏེ་གཞུང་སྐྱོང་པའི་སྐབས་ལུ་ཏེ་ཞབས་ཏོག་འདི་ག་ཅི་སྦེ་ཕུལ་མ་ཚུགས་པས་ན་ཟེར་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་འདི་ཅིག་ནཱ་བུ་གིས་མཁྱེན་དགོཔ་འདི་ཨ་ནི་ད་མིང་ཅིག་བཏགས་ནུག། ང་བཅས་རའི་སྤ་རོཔ་གིས་བྱ་ཉ་ཕུ་རྐྱབ་མི་ཨིན་ཟེར། ཏེ་བྱ་ཉ་ཕུ་རྐྱབ་མི་འདི་2018ཀྱི་སྔོན་མ་ཡོད་ར་མིན་ནུག་ཟེར་ཞུ་ནི་ལགས། ཐོན་ར་མ་ཐོན་མས་ཟེར། FNCL གིས་2019ནང་ལུ་འགོ་བཙུགས་ནུག་ཟེར་ཞུ་ནི་ལགས། ད་ནཱ་གིས་མཁྱེན་དོ་བཟུམ་སྦེ་ང་བཅས་རའི་མཉམ་རོགས་ག་གིས་ནཱ་བུ་གིས་མཁྱེན་དོ་བཟུམ་སྦེ་ཏེ་འདི་བཅོཝ་ད་ལུ་འཐུས་ཤོར་ཤོར་འོང་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་མང་ཤོས་ཅིག་ར་ཏེ་དགོངསམ་ཞུ་རྒྱུས་ཡོད་མི་ཚུ་གིས་ཏེ་ད་ནཱ་མི་ཨོསི་ཊྲེ་ལི་ཡ་རྒྱུ་འབདཝ་ད་ལུ་ཏེ་རྒྱབ་སྟབས་མ་བདེ་མི་ཅིག་ཨིན་མས་ཟེར་ཞུ་ནི། ད་ནཱ་གིས་གསུངམ་ཨིན་མས། ད་རུང་ཚུ་ཞབས་ཏོག་ག་ལ་སབ་སི་ཌི་འདི་ཏེ་སྔོན་མ་མིན་ནུག། ད་ལྟོ་ག་དེ་སྦེ་ཕུལ་ནི་སྨོ་ཟེར་གསུངམ་ཨིན་མས་ལགས། དེ་སབ་སི་ཌི་འདི་ཅིག་ག་ལ་ཅ་ལོ་གཅིག་རྐྱངམ་གཅིག་ཆད་བརྒལ་སོང་ནུག། འདི་ཆད་མི་འདི་ག་ཅི་སྨོ་ཟེར་བ་ཅིན་ཡར་དངུལ་རྩིས་ལྷན་ཁག་ནང་ལས་ཡར་ལས་ཁྱབ་བསྒྲགས་ཅིག་འབད་དེ་སྦེ་ག་ཏེ་ད་མ་དངུལ་གྱི་ཏེ་ད་ཀོ་བིཌ་ཀྱི་བྱེམ་འདི་གིས་སྦེ་མ་དངུལ་འདི་ཏེ་ག་ཏེ་གཏོགས་དགོཔ་ད་ལུ་ཏེ་འདི་གཏོགས་ད་ནུག་ཟེར་ཞུ་ནི། སོ་ནམ་གྱི་འདི་བསྒྱུར་སྦེ་ཟེར་མི་ལགས། འདི་སོ་ནམ་གྱི་གཞན་བ་ཇེཊ་འདི་ཚུད་སོངམ་ད་ཏེ་ཚུད་ནུག། དེ་འབདཝ་ད་ཕར་དུས་ཚོད་ཁར་མ་ལྷོད་མི་འདི་གིས་ཅིག་ཕྱི་འགྱངས་ཟེར། དེ་འབདཝ་ད་ད་ལྟོ་ལྕགས་སྒོ་འཆར་དངུལ་ལྕགས་སྒོ་2023དང་24 གི་ནང་ལུ་ས་ཡ་250བོད་ནང་ལུ་ཏེ་ཟུར་ཁར་ག་རི་འབག་ཅིན་པརཀ་འབད་དེ་སྟབས་བདེ་ཏོག་ཏོ་སྦེ་བཞག་ཡི་ཟེར་ཞུ་ནི་ལགས། གཞན་མི་ཡོད་ག་ལགས། དྲི་བ་སྐར་མ་གཅིག་ལྷགཔ་ཅིག་འདུག་ལགས། ལགས་ལགས། ང་བཅས་ར་མཉམ་རུབ་ཚོགས་པའི་ཁས་བླངས་གསལ་བསྒྲགས་ཅིག་ནང་ཏེ་ང་བཅས་ར་གི་ཤེས་རིག་གི་ལམ་ལུགས་འདི་ཏེ་དུས་རབས་21པ་དང་མཐུནམ་སྦེ་བཟོ་ནི་ཟེར། ཏེ་མ་པ་འདི་གནམ་མེད་ས་མེད་ལེགས་ཤོམ་མས་ལགས། ང་བཅས་ར་དམིགས་བསལ་གྱི་སློབ་དཔོན་ཚུ་དང་ཏེ་སློབ་ཕྲུག་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས་ནི་མས། ཏེ་ཨིན་རུང་ནཱ་བུ་གིས་ནཱ་ཚུད་ད་སྦེ་ཏེ་གྲུབ་འབྲས་ག་དེ་སྦེ་སྟོན་ཚུགས་ག་ཟེར། ཨ་ནི་གི་ལས་རིམ་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཟེར་ལགས། ལགས་ལགས། དུས་རབས་21ནང་ལུ་མཁས་པ་བཟོ་ར་བཟོ་བ་ཅིན་ཡོདཔ་དང་མེད་པའི་མཁས་པ་བཟོ་ར་བཟོ་བ་ཅིན་ཏེ་ཨ་ལུ་བུ་ཚུ་ཀམ་པིའུ་ཊར་མིག་གིས་མ་མཐོངམ་ལག་པ་འདི་ག་ཤེས་མིག་གིས་མ་མཐོང་མི་གི་ཏེ་བཟོ་འོང་ཟེར་ཞུ་ནི། ཨ་ནི་འབདཝ་ད་ལུ་ཨ་ནི་གི་ལས་རིམ་འདི་ཏེ་ཨའི་སི་ཊའི་ཟེ་ཤཱན་ཟེར་མི་འདི་ཕར་མཐའ་ཟུར་གྱི་བོད་ནང་ལུ་ཏེ་ཨ་ལུ་10ལུ་སློབ་ཕྲུག་ཨ་ལུ་10ལུ་ཀམ་པིའུ་ཊར་རེ་རེ་འདི་ཏེ་གཞི་བཙུགས་འགོ་བཙུགས་ད་ཡི་ཟེར་ཞུ་ནི་ལགས། ཕར་ལས་སྦེ་བཙུགས་ཅི་བཙུགས་ཅི་ཏེ་མཐའ་ཟུར་ནང་ལས་ཚུར་འོང་འོང་ཏེ་འདི་ད་ད་རེས་གཞུང་སྐྱོང་ནི་ཐོབ་པ་ཅིན་ཏེ་ང་བཅས་ཀྱི་ཨ་ལུ་ལྔ་ལུ་ཀམ་པིའུ་ཊར་རེ་རེ་གི་འགོ་བཙུགསཔ་ད་དེ་སྦེ་ཏེ་དུས་ཡུན་ཚང་ཚང་ལུ་ཏེ་ག་ཡི་གི་ཕྱག་ལུ་ཏེ་འབོར་ཆེ་ཏོག་ཏོ་སྦེ་ཕུལ་ཚུགས་པའི་གི་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ད་སྐར་ཆ་ལྔ་དེ་ཅིག་ར་མས་ལགས། ད་ང་དྲི་བའི་གོ་སྐབས་མི་ཕུལ། ད་ང་ར་གིས་སྐར་མ་གཉིས་གོ་སྐབས་འབད་མི་འདི་ཞུ་གེ་ལགས། ནཱ་གིས་གསུངས་དེ་ལགས། མིའི་ཚེ་སྲོག་འདི་ར་བདག་འཛིན་འདི་ཉེན་སྲུང་འདི་འབད་འཐབ་འགྱོ་བཞིན་པ་ཅིན་དཔལ་འབྱོར་གོང་འཕེལ་བཏང་ནི་འདི་འཇམ་ཏོག་ཏོ་ཨིན་ཟེར་གསུངས་དེ་པ་ལགས། ད་འཇམ་ཏོག་ཏོ་སྦེ་གོང་འཕེལ་བཏང་ཚུགས་པའི་གི་ཐབས་ལམ་གཉིས་གསུངས་གནང་ཤིག་ལགས། ད་འཇམ་ཏོང་ཏོ་ཨིན་ཟེརཝ་ད་ལུ་ཏེ་གཅིག་འདི་ཏེ་ཀོ་བིཌ་19གིས་བཞག་དགོ་པས་ལགས། ག་ཅི་སྨོ་ཟེར་བ་ཅིན་འཛམ་བུ་གླིང་གིས་ལག་མ་ཁག་པའི་གི་ཏེ་ཕྱག་ལཱ་འདི་ད་སྔོན་མ་འདི་བཟུམ་དཔེ་སྲིད་མ་སྲིད་པས་ལགས། ད་ཨ་ནི་བཟུམ་དཔེ་སྲིད་སྲིདཔ་ཡོད་པ་ལས་ག་ལོ་གནམ་ལྕགས་ཕུལ་ཏེ་ཕུལ་ཏེ་འོངམ་ད་ལུ་ཚགས་ཁར་ཚུདཔ་ད་ལུ་ཏེ་དུས་ ཏེ་དུས་སྟབས་བདེ་སྦེ་གོ་གི་གཞུང་གི་ཕྱག་ལཱ་གནང་གནངམ་དང་ཏེ་ལཱ་ཁག་བཅུག་སུ་བཏང་མི་ག་གི་ཕྱག་ལཱ་གནང་གནངམ་འདི་ཏེ་འདི་གཉིས་མཉམ་པ་ཅིན་ཏེ་ད་ད་ལྟོ་ང་བཅས་ཚོགས་རྒྱན་མི་ཐུགས་ཁར་ཚུད་པའི་གི་གསོལ་འདེབས་ཨིན་མས། འདི་ཚགས་ཁར་ཚུད་པ་མ་ཚུད་པ་འབད་ཚུགས་པ་མི་ཚུགས་པ་འདི་ཏེ་ཨ་ནི་ཞུ་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ནཱ་ལུ་ཅིག་ལགས་མ་པ་འབྲུག་མཉམ་རུབ་ཚོགས་པ་གིས་རྐྱངམ་ཅིག་མེན། སྲིད་ཚོགས་ག་ར་འབད་རུང་དཔལ་འབྱོར་གོང་འཕེལ་གྱི་དོན་ལུ་རྡོབ་གཏད་ས་འདི་བུ་ལོན་མས་ལགས། བུ་ལོན་ལུ་ག་ཅི་ར་རྡོབ་གཏད་དོ་འགྱོ་འབད་བ་ཅིན་དཔལ་འབྱོར་གོང་འཕེལ་མེན་པར་རྒྱལ་ཁབ་ནང་ཡོད་མ་ལས་ཡོད་མི་གི་དཔལ་འབྱོར་དེ་གཞན་གྱི་ལག་པར་ཚུད་ནི་གི་ཉེན་ཁ་མིན་འདུག་ག་ཟེར་བའི་གི་དོགས་པ་ཅིག་ཟེར་ན་ལགས། ཐུགས་རྩ་བཞེས་མི་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གཞུང་གིས་བུ་ལོན་འཚོལཝ་ད་ལུ་ཅིག་ཐུགས་ཁར་བསྣམ་དགོ་མི་འདི་ཉུང་མཐའ་ལས་ཉུང་མཐའ་གི་ཏེ་སྐྱིན་འགྲུལ་འདི་ཉུང་མཐའ་ལས་ཉུང་མཐའ་ཨིན་མས་ཟེར་ཞུ་ནི་ལགས། དང་པ་ཅིག་སྐྱེད་འཚོལཝ་ད་ལུ་ཏེ་ལོ་30གི་རིང་ག་ཨིན་མས་ཟེར་ཞུ་ནི་ལགས། དེ་ལས་ལོ་8འདི་ཏེ་ཡུདཔ་ཅིག་དགོངས་ཡངས་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་སྟབས་བདེ། ད་དཔེར་ན་འབད་བ་ཅིན་ཕམ་གྱིས་བུ་ཚུ་ལུ་གཞུང་གིས་ཏེ་མི་སེར་ལུ་འབད་བ་ཅིན་ཕམ་དང་བུ་ཚུ་བཟུམ་ཅིག་ཨིན་ལགས། ང་བཅས་ར་འབད་རུང་བུ་ལོན་འཚོལ་ཏེ་ཏེ་མར་ཨོསི་ཊེ་ལི་ཡ་ལུ་ཨ་ལུ་ཚུ་མར་བཏང་མི་མས། ཕྱི་རྒྱལ་བཏང་མི་མས། འདི་ཁུངས་ལས་རིན་ཆེ་མེད་པ་ལགས། དེ་འབདཝ་ད་ནངས་པ་གནངས་ཚེ་ཨ་ལུ་ཕོ་རྒྱས་རང་དབང་ཕ་བ་བུ་དྲག་བུ་ལས་ད་རུང་ཚ་ཨ་ནི་སྦེ་རྒྱུ་འབད་ནི་འདི་གིས་ཏེ་གཞི་འདི་འདི་གུ་བཞག་པའི་འཕྲོ་ལས་ཏེ་རྒྱལ་ཁབ་ཡར་རྒྱས་འགྱོ་མི་ཚུ་ཡང་ད་དཔེར་ན་འབད་བ་ཅིན་ཇ་པཱན་ཨོསི་ཊེ་ལི་ཡ་ཨ་མེ་རི་ཀ་ག་ར་ཏེ་དེ་སྦེ་ར་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། འདི་ལུ་མཇུག་བསྡུ་ནི་མེད། བུ་ལོན་འདི་འཚོལ་ར་འཚོལ་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་གོ་རིམ་དང་པ་འདི་ཨ་ནི་ཨིན་ལགས། ཏེ་གོ་རིམ་དང་པ་འདི་ང་བཅས་ར་ཏེ་རུང་ངོ་ཚབ་ཚུ་གི་ཁ་ཐུག་ལས་སྐར་མ་བཞི་གི་གསལ་བཤད་གནང་ནི་གོ་སྐབས་ཕུལ་ལགས། གསལ་བཤད་འདི་མང་ཤོས་ཅིག་ར་ཚོགས་པའི་གི་ལྟ་བ་དང་གཞི་རྩ་འདི་ཚུ་ར་ཏེ་གཞི་བཞག་ཞིན་ན་སྦེ་ཏེ་གོ་སྐབས་ཕུལ། དེ་ལས་དེ་གུ་ལུ་རུང་ཁོང་ར་ནང་འཁོད་ལུ་ཏེ་ད་གྲོས་བསྡུར་ག་དེ་འབད་ག་ནཱ་བུ་མཁྱེན་སྨོ་ལགས། ང་ར་གིས་དྲི་བ་ཞུ་ཡི། དེ་ཚུ་ཡང་ནཱ་བུ་གིས་གཟིགས་གཟིགསཔ་འོང་། ད་གོ་རིམ་གཉིས་པ་ནང་འབད་བ་ཅིན་ང་བཅས་ཀྱི་དོན་ཚན་གདམ་ཁ་རྐྱབ་ནི་འདི་ཨིན་ལགས། ད་ནི་གོ་རིམ་གཉིས་པ་ནང་མ་འགྱོ་ཧེ་མ་ལུ་ང་ར་གིས་ནཱ་བཞུགས་མི་ཚུ་ལུ་དྲན་གསོ་ཕུལ་གེ། མ་པ་ད་རིས་ལ་ལུ་ཅིག་རུང་ཤུལ་མ་བྱོན་སྦེ་འབདཝ་ད་ལུ་ད་ཅི་ང་ར་ཞུཝ་ད་ལུ་གསན་མ་ཚུགས་འོང་ལགས། གསན་མ་ཚུགས་པ་ཅིན་ནཱ་བུ་གིས་ད་ང་རའི་གོ་སྐབས་འདི་ག་ཞུ་ནུག་སྨོ་ཟེར་བ་ཅིན་རྒྱབ་སྐྱོར་འདི་ག་ཞུ་ནུག་སྨོ་ཟེར་བ་ཅིན་འགྲུལ་འཕྲིན་འབདན་ག་དེ་དྲག་དྲག་ཅིག་སྐད་མེདཔ་སྦེ་བཟོ་བཞག་ན་ལགས། སུའིཆ་ཨོཕ་རྐྱབ་ཟེར་མི་ཞུ་ལགས། སྐད་མེདཔ་སྦེ་བཟོ་བཞག་ན། ག་ཅི་ཟེར་བ་ཅིན་ནཱ་ལས་མར་གསུངམ་ད་ལུ་མར་ལས་ཏེ་ཁ་ཐུག་རྐྱབ་སྡོད་པའི་སྒང་ལས་ཏེ་ག་ར་སེམས་བག་ཡངས་ཤོར་ནུག་མས་ལགས། ཨ་ནི་འབད་ནི་འདི་གིས་ཏེ་ནཱ་བུ་ལུ་ང་རའི་ཁ་ཐུག་ལས་གསོལ་འདེབས་སྦེ་ཞུ་ཡི། དོ་རུང་ནཱ་ལས་མར་ལུ་ང་བཅས་ཀྱིས་ཨིན་ཅི་མིན་ཅི་བང་ཤུ་བཙོང་སྟེ་སྦེ་རང་གི་ཉོ་ཉོ་ཅ་ལག་དབང་ཚད་རོགས་ཀྱིས་འཕྱོག་དོ་བཟུམ་སྦེ་བཟོ་ནི་མས། དེ་སྦེ་མེན་ལགས། ལས་རིམ་འདི་ཐག་ཆོད་ཅན་ཅིག་སྦེ་འགྱོ་ནི་གི་དོན་ལུ་སྦེ་ཏེ་རྒྱབ་སྐྱོར་སྦེ་ཞུ་དོ། ཨ་ནི་རྒྱབ་སྐྱོར་མཛད་དེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ད་དོན་ཚན་དང་པ་ལས་ལྔ་པ་ཚུན་ཚོད་ཡོད་ལགས། ཏེ་གདམ་ཁ་འདི་དང་པ་ར་ང་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ཕུལ་གེ། དོན་ཚན་གཅིག་གཉིས་གསུམ་བཞི་ལྔ་ཡོད། ག་འདི། དང་པ་འདི་ར་ཞུ་གེ་ལགས། ལགས། དོན་ཚན་དང་པ་འདི་མས་ལགས། དོན་ཚན་དང་པ་འདི་ཁ་ཕྱེ་གནང་ཤིག་ལགས། ཨ་ཙི་ཅིག་དུས་ཚོད་འགོརཝ་མས་ལགས། དོན་ཚན་དང་པ་འདི་ནང་ལུ་ད་ནཱ་གིས་མ་པ་ལེགས་ཤོམ་སྦེ་གཟིགས་མ་ཚུགས་པ་ཅིན་ང་ཚར་ཅིག་ལྷག་སྟེ་སྦེ་ཕུལ་གེ་ལགས། སྤ་རོ་ལུང་གཤོང་གོང་འཕེལ་ལས་རིམ་ཟེར་མས་ལགས། སྤ་རོ་ལུང་གཤོང་གོང་འཕེལ་ལས་རིམ། སྤ་རོ་ལུང་གཤོང་གོང་འཕེལ་ལས་རིམ། ད་ང་རའི་མི་ཚེ་གཅིག་ཏེ་སྐྱེས་སྤ་རོ་སྐྱེས། སྦོམ་ཡང་སྤ་རོ་སྦོམ། ལཱ་ཡང་སྤ་རོ་ར་འབད་སྡོད་ཡི་ཟེར་ཞུ་ནི། ད་སྤ་རོ་འདི་སྔོན་མ་འབད་བ་ཅིན་སྤ་རོ་ལུང་ཕྱོགས་འདི་ད་ཁྲོམ་ལས་འགོ་བཙུགས་པ་ཅིན་ཧེ་མ་མིང་ནང་ལུ་ཁྲོམ་འབད་བ་ཅིན་སྦ་གུ། ད་ད་རེས་ནངས་པ་བལྟ་བ་ཅིན་ག་ཡི་ཏེ་བིལ་ཌིང་ཁྱིམ་སྦོམ་འདི་ཚུ་ཆགས་ཏེ་ཡོད་ཟེར་སླབ་ནི། ཏེ་དེ་ལས་ཕར་མི་སྡེ་ནང་བལྟ་བ་ཅིན་ཧེ་མ་གཡའ་དོ་ཡུལ་ལས་སྤ་རོ་གི་གཡའ་དོ་ཡུལ་ལས་ཏེ་ག་ཡི་ས་སྟོངམ་ཨིན་ཟེར་ཞུ་ནི། ནགས་ཚལ་ཨིན་ཟེར་ཞུ་ནི། ད་ད་རེས་ནངས་པ་ག་དེ་སྦེ་ཡར་སོ་ཡི་ཟེར་བ་ཅིན་ཏེ་ག་ཡི་ཁྱིམ་མི་གིས་གང་སྟེ་ཡོད་ཟེར་ཞུ་ནི། ཏེ་ང་བཅས་སྤ་རོ་རྫོང་ཁག་གིས་སྤ་རོ་གོང་འཕེལ་གཏོང་ནི་གི་འཆར་གཞི་ལེ་ཤ་ཅིག་ར་གཞི་བཙུགས་འབད་འདུག། དང་པ་ར་འགོ་བཙུགས་པ་ཅིན་ཏེ་སྤ་རོ་གི་མི་ལུ་འཐུང་ཆུ་དང་བཟའ་ཆུ་སྤྲོད་ནི་གི་དོན་དག་ལུ་ཝ་ཊར་ཕེ་ལེག་ཤིཔ་གསུམ་དེ་ཅིག་བཙུགས་འདུག་ཟེར་སླབ་ནི། དེ་ལས་སྤ་རོ་གི་ད་དཀའ་ངལ་ཅིག་ག་ཅི་ཡོད་ཟེར་བ་ཅིན་ད་ལྟོ་ཏེ་སུ་ཝེཇ་གི་པོརོབ་ལེམ་འདུག་ཟེར་ཞུ་ནི། ད་དེ་ཆུ་གི་བཙོག་ཆུ་འདི་བདག་འཛིན་འཐབ་ནི་གི་དོན་དག་ལུ་ཏེ་སྤ་རོ་རྫོང་ཁག་གིས་ས་གོ་གཉིས་ཨའི་ཌེན་ཊི་ཕའི་འབད་བཞག་ནུག། གཅིག་མར་ཁང་ཁུག་མས། གཅིག་གེབ་ཏི་མས། ད་སྤ་རོ་འདི་མགྱོནམ་འཛུལ་ས་དང་ཐོན་ས་གི་ས་གོ་ཅིག་ཨིན། དེ་འབད་ནི་འདི་གིས་གཙང་སྦྲ་འདི་ག་དེ་དྲག་དྲག་སྦེ་བཞག་དགོཔ་ཅིག་འདུག། ཨ་ནི་འབད་ནི་འདི་གིས་ང་བཅས་སྤ་རོ་རྫོང་ཁག་གིས་ད་ལྟོ་ཏེ་བཙོག་ཆུ་འདི་ག་དེ་མགྱོགས་མགྱོགས་ལག་ལེན་འཐབ། ཨ་ནི་འཛིང་འདི་ཚུ་བཟོ་ཆུ་འདི་ཚུ་རི་སའི་ཀལ་འབད་ནི་གི་ཨ་ནི་བཅའ་སྒྲིག་རྐྱབ་ཚར་ནུག་ཟེར་ཞུ་ནི། ད་གཞན་མི་ཅིག་ལས་འགུལ་ག་ཅི་བཟོ་སྟེ་འདུག་ག་ཟེར་བ་ཅིན་སྤ་རོ་རྫོང་ཁག་ནང་ལུ་ཏེ་གནམ་གྲུ་ཐང་འདི་མས། གནམ་གྲུ་ཐང་འདི་ང་བཅས་སྤ་རོ་ལུ་གནམ་མེད་ས་མེད་ཕན་ཐོགས། དེ་འབད་ནི་འདི་གིས་སྤ་རོ་ཐང་འདི་གནམ་མེད་ས་མེད་ཏེ་state of the art གི་ཐོག་ལས་སྦེ་ཨ་ནི་སྦེ་ཨ་ནི་བཟུམ་ཅིག་སྦེ་ལེགས་ཤོམ་བཟོ་ནི་ཟེར་འདུག། ནི་མ་ཚད་sports complex, IT park ཏེ་མར་འབྲུག་རྒྱལ་དང་གཅིག་ཁར་མཐུད་དེ་སྦེ་བཟོ་ནི་གི་པོརོ་པོ་སཱལ་ཅིག་ཡོད་ཟེར་ཨ་ནི་སྦེ་འདུག། དེ་ལས་ང་བཅས་སྤ་རོ་ལུ་ཡར་རྒྱས་ཀྱི་ད་སྟབས་བདེཝ་མ་བདེཝ་ཅིག་ང་བཅས་ཡར་དུར་ཁྲོད་འདི་ཨིན་མས་ཟེར་ཞུ་ནི། སྤ་རོ་གི་དུར་ཁྲོད་འདི་ཆུང་ཀུ་ཅིག་ཨིནམ་ལས་བརྟེན་ཏེ་གིས་མཐའ་འཁོར་ལས་ཕར་ག་ཨིན་རུང་སྒེར་གྱི་ས་སྦེ་འབད་ནི་འདི་གིས་ཏེ་སྟབས་མ་བདེཝ་སྦོམ་ཡོད་ཟེར་ཨ་ནི་སྦེ་ཨིན་མས། ད་འདི་ཡང་རྫོང་ཁག་གིས་སྦེ་སྒེར་གྱི་མི་དང་བློ་རྐྱབ་སྟེ་འདི་བཅོ་ཁ་རྐྱབ་ནི་ཨིན། རྒྱ་སྐྱེད་གཏོང་ནི་ཨིན་ཟེར་ཨ་ནི་སྦེ་འདུག་ཟེར་ཞུ་ནི། ལགས་བཀའ་དྲིན་ཆེ། ད་ང་ར་དང་གཅིག་ཁར་ལུ་སྐར་མ་4གི་རིང་ལུ་ཏེ་དྲི་བཀོད་ཀྱི་ལས་རིམ་འདི་དུས་ཚོད་འདི་བཀའ་གནང་། ད་མ་པ་ནཱ་གིས་སྤྱིར་བཏང་གི་གནས་སྟངས་ཅིག་སྦེ་གསུངས་ཏེ། དེ་འབདཝ་ད་ལུ་སྤ་རོ་ལུང་གཤོང་གོང་འཕེལ་ལས་རིམ་འདི་ལོ་20གི་དོན་ལུ་ལག་འཁྱེར་ཅིག་བརྩམས་ནུག་ལགས། ཏེ་འདི་བརྩམས་པའི་སྐབས་སུ་ལུ་མི་སེར་འདི་ཚུ་ཐུགས་དང་མ་ལྡན་པ་ཞིནམ་ལས་ཏེ་སྟབས་བདེཝ་མ་བདེཝ་གི་ལོ་རྒྱུས་ལས་བརྟེན་ཏེ་སྦེ་ཨ་ཙི་ཙི་བཀག་བཞག་དགོཔ་ཐོན་སོ་ནུག་སྨོ་ཤིག་ལགས། གོང་འཕེལ་གྱི་ལས་རིམ་འདི་ལོ་20གི་ནང་འཁོད་ནང་ལུ་སྤ་རོ་འདི་མ་འདྲཝ་ཅིག་སྦེ་བཟོ་ནི་གི་གོང་འཕེལ་གྱི་ལས་རིམ་བརྩམས་ཏེ་ཡོད་མི་འདི་མི་སེར་ཚུ་གི་ཐུགས་དང་མ་ལྡན་མི་འདི་ག་ཅི་ལས་བརྟེན་ཏེ་སྦེ་ཡར་སོ་ཡི་ན་གསུང་གནང་ཟེར་བ་ཅིན། ད་སྤ་རོ་འདི་ངེའི་བསམ་འཆར་ལུ་འབད་བ་ཅིན་ཏེ་འབྲུག་དམངས་གཙོ་ཚོགས་པ་གཞུང་སྐྱོང་སྦེ་སྡོད་པའི་སྐབས་ལུ་སྤ་རོ་ཡར་རྒྱས་གཏོང་ནི་གི་དོན་དག་ལུ་སྤ་རོ་ཁྲོམ་སྡེ་ནང་བཙུགས་ནི་ཟེར་ཁྲོམ་སྡེ་ནང་བསྒྱུར་བཅོས་འབད་ནི་ཟེར་ཡོདཔ་ཨིན། ད་འདི་སྟབས་མ་བདེཝ་ག་དེ་སྦེ་ཐོན་སོང་སྨོ་ཟེར་བ་ཅིན་ད་ཁྲོམ་སྡེ་ནང་འགྱོ་དགོ་པ་ཅིན་ང་བཅས་མར་སྤ་རོ་ལུ་བྱ་གཞི་འདི་ཚུ་ག་ར་ཏེ་ཁྲོམ་སྡེ་ནང་ཚུདཔ་ཨིན་མས་ཟེར་ཞུ་ནི། ད་བྱ་གཞི་འདི་ཚུ་ཁྲོམ་སྡེ་ནང་ཚུད་སོང་པ་ཅིན་སྤ་རོ་གི་དབྱིབས་འདི་འགྱུར་བཅོས་ཡར་ནི། སྤ་རོ་འདི་ཧེ་མ་བཟུམ་སྦེ་བྱ་ཅིག་ཅིག་སྦེ་མི་མཐོང་། ང་བཅས་ཞིང་ཁ་ལས་པུ་ར་བིལ་ཌིང་གིས་གང་སྟེ་འོང་། ནི་གིས་མ་ཚད་ང་བཅས་ཀྱི་བྱ་གཞི་འདི་ཚུ་མི་ཉམ་ཆུང་ལས་ཡོད། མི་ཕྱུགཔོ་ཡོད། ཁོང་སྦྱིན་བདག། ད་ག་དེམ་ཅིག་སྦེ་སྤ་རོ་ཁྲོམ་སྡེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ས་འདི་ག་གིས་ཉོ་འོང་། མི་ཕྱུགཔོ་འདི་ཚུ་གིས་ཉོ་འོང་། ཉམ་ཆུང་འདི་ལུ་ཏི་རུ་འདི་ཐོབ་འོང་། དེ་འབདཝ་ད་ལུ་ཏི་རུ་འདི་ལུ་བཟོ་ནི་ཡོད། བྱ་གཞི་འདི་ལས་བརྟེན་ཏེ་མི་ཚེ་ཅིག་ཟ་སྡོད་ནི་ཐོབ། ཏེ་ཨ་ནི་བཟུམ་གྱི་དཀའ་ངལ་ལས་བརྟེན་ཏེ་སྦེ་ང་བཅས་མི་སེར་དང་ཏེ་ནཱ་རྫོང་ཁག་གི་ནང་ལུ་ང་བཅས་རའི་གཡུས་ཁ་གི་འཐུས་མི་འདི་ཚུ་གིས་ཁ་ཟིན་མ་བཏུབ་ཨིན་ཟེར་ཞུ་ནི། ནཱ་གིས་གསུང་མི་འདི་དང་ང་བཅས་ཀྱིས་ཞིབ་འཚོལ་འབད་མི་འདི་མ་པ་ཞིབ་འཚོལ་འབད་མི་འདི་འདི་སོབ་ཨིནམ་འདྲཝ་ཅིག་དགོངསམ་མ་ཁྲེལ། སྤ་རོ་གི་ལུང་གཤོང་འདི་ཏེ་ཧེ་མ་བཟུམ་སྦེ་མཐོང་ཚུགསཔ་སྦེ་བཞག་ནི། ཧེ་མ་ག་ཨིནམ་སྦེ་བཞག་ནི་འདི་ལུ་གི་རིན་ཛོན་ཟེར་ང་བཅས་ར་གི་ཏེ་ད་མཐའ་འཁོར་དང་མཐུན་ཏོག་ཏོ་སྦེ་བཞག་ནི་གི་ཐབས་ལམ་ཚུ་སྟོན་མི་འདི་ལུ་མི་སེར་ཐུགས་དང་མ་ལྡན་ནི་འདི་གིས་ལས་རིམ་འདི་ཐག་ཆོད་ཅིག་སྦེ་འགྱོ་མ་བཏུབ་པའི་གནད་དོན་འདི་དེ་ལས་བརྟེན་ཏེ་ཨིན་པའི་གི་ལོ་རྒྱུས་གོ་ཡི། ནཱ་གིས་གསུང་དོ་བཟུམ་འབད་བ་ཅིན་གི་རིན་ཛོན་ཟེར་མེད་པར་ཞིནམ་ལས་ག་ར་ཁྱིམ་འདི་ཚུ་རྐྱབ་ཏེ་ག་ར་ཁྲོམ་ཆགས་ནི་གི་གནས་སྟངས་ལས་བརྟེན་ཏེ་སྦེ་ཏེ་དེ་ད་ཐག་ཆོད་ཅིག་འགྱོ་མ་བཏུབ་པའི་གསུང་མི་འདི་འབདཝ་ད་ལུ་ཨ་ནི་གཉིས་རྒྱབ་འགལ་འགྱོ་དོ་བཟུམ་སྦེ་གསུང་ཡི། དེ་གསུངམ་མས། ང་སླབ་མི་འདི་ཨ་ནི་ནཱ་གིས་གསུང་དོ་བཟུམ་འབད་བ་ཅིན་སྤ་རོ་ཡར་རྒྱས་གཏང་ནི་གི་ལོ་20གི་འཆར་གཞི་ཡོད་ཟེར་འདི་མས། འདི་འགྱོ་མ་བཏུབ་མི་འདི་ང་བཅས་མི་སེར་གྱིས་ཁ་ཟིན་མ་བཏུབ་ལས་བརྟེན་ཏེ་ཨིན་ཟེར་ཨ་ནི་སྦེ་ཞུ་ཡི་ཟེར་ཞུ་ནི། ད་ལོ་ཡར་བྱུང་ལས་འབད་བ་ཅིན་གོང་འཕེལ་གཏང་དགོ་ཟེར། ལོ་ཡར་བྱུང་ལས་འབད་བ་ཅིན་ཡར་རྒྱས་འགྱོ་དགོ་ཟེར། ལོ་ཡར་བྱུང་ལས་འབད་བ་ཅིན་ཡར་རྒྱས་འགྱོ་ནི་ནང་ལུ་རྒྱབ་སྐྱོར་མི་སེར་ཁ་ཐུག་ལས་མ་ཕུལ་བཟུམ་ཡར་སོངམ་འདྲཝ་ཅིག་འབད་བ་ཅིན་འཆར་གཞི་བརྩམ་མི་འདི་ཚུ་དོན་དག་མེད། ཡར་རྒྱས་འགྱོ་དགོ་ཟེར་བའི་གི་རེ་བ་བསྐྱེད་མི་འདི་བཅུད་མེདཔ་སྦེ་འགྱོ་ནི་གི་ཉེན་ཁ་འདུག། ད་ཡར་རྒྱས་འགྱོ་ཚུགསཔ་ཅིག་མི་སེར་ཏེ་ད་བློ་མ་ཕམ་ཅིག་སྦེ་བར་ལམ་ཅིག་སྟོན་ནི་གི་ཐབས་ཤེས་ག་ཅི་འདུག་གོ་ལགས། ད་འདི་འབད་བ་ཅིན་ཏེ་ཡར་རྒྱས་གཏོང་དགོ་སྤ་རོ་འདི་ཡར་རྒྱས་གཏོང་དགོཔ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་མར་ང་བཅས་སྤ་རོ་པའི་བྱ་གཞི་འདི་ཚུ་འདི་པུ་ར་ཏེ་གཞུང་བཞེས་གཏོང་དགོ་པས། འདི་གཞུང་གིས་བཞེས་པའི་ཡར་རྒྱས་གཏོང་ནི་ཐབས་ལུ་འདི་གཞུང་གིས་བཞེས་པ་ཅིན་ད་ཏེ་ཐབས་ཅིག་འདུག། ཐབས་ཅིག་ཟེར་རུང་ད་གཞུང་གིས་གུས་ཐུག་འདི་མ་བཏུབ་བཏུབ་འབད་བ་ཅིན་ས་ཚབ་འདི་གནང་འབད་བ་ཅིན་ང་བཅས་སྤ་རོ་ར་འབད་རུང་ཏེ་ རང་གི་རྫོང་ཁག་འདི་ཡར་རྒྱས་འགྱོ་ནིའི་དོན་དག་ལུ་ཁ་གསལ་དགོཔ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ད་སྐར་ཆ་ཡོདཔ་ཅིག་ཁལ་གཅིག་དེ་ཅིག་ར་མས་ལགས། ད་ང་དྲི་བ་ཞུ་དོ་ཡོད་པ་ཅིན་ཏེ་ད་ལན་གསུང་ནི་མེད་པས་ཞུ་ན་ལུ་དྲི་བ་དྲི་བ་སྦེ་ར་ལུས་ནི་ཉེན་ཁ་འདུག། ཏེ་དེ་འབདཝ་ལས་བརྟེན་ཏེ་སྦེ་ང་གིས་ལོགས་སུ་ག་ནི་ཡང་མི་ཞུ་ལགས། ད་ང་རའི་ཁ་ཐུག་ལས་ནང་འཁོད་སྐར་མ་དྲུག་གི་གོ་སྐབས་འདི་ཕུལ་གེ། སྤ་རོ་ལུང་གཤོང་གོང་འཕེལ་ལས་རིམ་གུ་ལུ་གཞི་བཞག་སྦེ་ཞུ་ན་ལུ་ལགས། ལགས། བཀའ་དྲིན་ཆེ་ལགས། ད་སྤ་རོ་ཝེ་ལི་ཌི་ཝེ་ལོབ་མེནཊ་པི་ལེན་འདི་ནང་ལུ་ཏེ་སྟབས་མ་བདེཝ་འདི་ར་ང་བཅས་ཀྱིས་མཇལཝ་ད་མི་སེར་གྱི་ས་འདི་གི་རིན་ཛོན་འབད་ག་ལས་ཌི་ཝེ་ལོབ་མེནཊ་རྐྱབ་མི་ཆོག་ཟེར། ད་འདི་ནང་ལུ་ཁྱིམ་རྐྱབ་མི་ཆོག། གཞན་ལཱ་འབད་མི་ཆོག་ཟེར་མི་འདི་བཏོན་ནི་ཨིན་མས། ད་དེ་བཟུམ་གྱི་ནང་འཆར་གཞི་འདི་འཆར་གཞི་ཨིན་མས་པ་ལགས། འཆར་གཞི་བསྒྱུར་བཅོས་རྐྱབ་སྟེ་གིས་མི་སེར་ལུ་སྟབས་བདེ་ཏོག་ཏོ་བཟོ་ནི་གི་འདི་འབྲུག་ཕུན་སུམ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ག་ཟེར་ཞུ་གེ་ལགས། འདི་ང་བཅས་ཁས་བླངས་གསལ་བསྒྲགས་ནང་མེད་ཨིན་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ང་བཅས་གཞུང་སྐྱོང་ཐོབ་སྟེ་ཡར་འགྱོ་འདྲཝ་ཅིག་འབད་བ་ཅིན་ཏེ་འདི་བལྟ་དགོཔ་ཅིག་འདུག་ཟེར་ཞུ་ནི། ག་མ་ཟེར་བ་ཅིན་ད་ལྟོ་ང་བཅས་སྤ་རོཔ་མར་མར་ས་གི་སྦྱིན་བདག་མང་ཤོས་ཅིག་ར་ཁྱིམ་རྐྱབ་དགོ་མནོ་སྟེ་འབད་རུང་ས་ཡོད་དེ་འབད་རུང་ཏེ་གཞུང་གིས་རྐྱབ་མ་བཏུབ་པར་ཡོད་ཟེར་ཞུ་ནི། གནད་དོན་འདི་གུ་ལུ་སྐར་མ་དྲུག་ཡོད་མས་ལགས་གོ་སྐབས་ལགས། སྤ་རོ་གི་ངོ་ཚབ་སྦེ་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ད་སྤ་རོ་གི་འཐུས་མི་སྦེ་བཅའ་མར་གཏོགས་དགོ་པ་ཅིན་གནད་དོན་འདི་མཁྱེན་དགོ། མཁྱེན་ནི་འདི་ལུ་དྲི་བ་གསུང་གནང་ལགས། ལགས་ལགས། སྤ་རོ་ལུང་ཕྱོགས་གོང་འཕེལ་གྱི་ཏེ་ད་ལས་སྣ་གི་སྐོར་ལས་ཏེ་ཧེ་མ་སྟབས་བདེཝ་མ་བདེཝ་ལེ་ཤ་ར་ཐོན་ནུག་ལགས། ཕར་ལས་ལས་རིམ་ཅིག་བརྩམས་ནཱ་ལས་མི་སེར་གྱིས་གསན་མ་བཏུབ་སྦེ་སྦེ། དེ་གིས་ད་ད་ལྟོ་ཡང་སྟབས་མ་བདེཝ་ལེ་ཤ་འདུག་ལགས། ང་བཅས་སྤ་རོ་ལུ་སྟབས་མ་བདེཝ་ཅིག་འདི་ད་སྤ་རོ་ཚོང་འདུས་ཀྱི་ཁྲོམ་དང་ད་ཕར་རྟ་རྒྱུག་ཁང་ཁུག་བཟུམ་ཅིག་འབད་བ་ཅིན་ཚུར་གྱི་འདི་ཁྲོམ་ནང་ཚུད་སོང་ཕར་གྱི་འདི་རྒེད་འོག་ནང་ཚུད་སོང་སྦེ་སྦེ། ད་ཨ་ནི་ནང་ལུ་ཁྱིམ་རྐྱབ་ད་ལུ་གནང་བ་བྱིན་མ་བྱིན་གྱི་ཡར་ལས་རེ་སྟེར་མ་སྟེར་གྱི་སྟབས་མ་བདེཝ་ལེ་ཤ་འདུག་ལགས། ཁྲོམ་ཁ་ལུ་ཚོང་འདུས་ཁྲོམ་ལུ་བཟུམ་ཅིག་འབད་བ་ཅིན་ཏེ་བདུན་ཁྱིམ་ཐོག་ལྔ་ཨེ་རྐྱབ་ཆོག་པས་ལགས། ད་ཨ་ནི་བྱིན་པའི་སྒང་ལས་ད་ང་བཅས་མིག་ཏོ་གིས་བལྟ་བ་ཅིན་ནཱ་ས་གོ་འདི་གནམ་མེད་ས་མེད་སྦོ་ལོགས་ཁར་ཨིན་པས་ལགས། ཏེ་ད་ཨ་ནི་བཟུམ་མའི་ཁྲིམས་འདི་ཕུན་སུམ་ཚོགས་པ་གི་ཁོངས་ལས་ལེགས་བཅོས་འབད་ནི་གི་ལས་རིམ་ག་དེ་སྦེ་ཡོད་ག་ཟེར་ལགས། ད་ལྟོ་འདི་ང་བཅས་ལུ་འདི་གི་རྒྱབ་སྐྱོར་ག་ཅི་ཕུལ་མི་ཚུགས་པས། ཏེ་ང་བཅས་བཙག་འཐུ་གྲུབ་སྟེ་ཡར་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བརྟག་དཔྱད་འབད་དགོཔ་ཅིག་འདུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་བ་ཛར་ཁྱིམ་ཐོག་ལྔ་ལྔ་རྐྱབ་ཚུགས་པས། ནཱ་ལས་ཕར་ཀི་ལོ་མི་ཊར་གཅིག་ཕྱེད་ཀ་དེ་ཅིག་ས་ཁར་ལུ་ཁྱིམ་ཐོག་གསུམ་གྱིས་རྐྱབ་མི་ཆོག་པས་ཟེར། འདི་ལུ་ཁྱད་པར་ཅིག་འདུག། འདི་ག་ཅི་སྦེ་ཨིན་མི་ན་ཟེར་ང་ཡང་འདི་དོགས་པ་སྦོམ་ཡོད། ད་ང་བཅས་གཞུང་སྐྱོང་ཐོབ་སྟེ་ཡར་ཡར་སོང་པ་ཅིན་ཁྲོམ་ཁར་རྐྱབ་ཆོགཔ་བཟུམ་སྦེ་ར་ཕར་གྲོང་གསེབ་ནང་རྐྱབ་ཆོགཔ་བཟོ་ནི་ཟེར་ཞུ་ནི། ཤེས་ཀྱི་ཡོད་ག་ལགས། ལགས་སོ་ལགས། སྤ་རོ་ལུང་ཕྱོགས་ཀྱི་གོང་འཕེལ་འདི་མ་གཞི་2019-21ནང་ལུ་འདི་ཏེ་གྲ་སྒྲིག་ཡར་སོང་ནུག་ཟེར་ཞུ་ནི་ལགས། འདི་འབདཝ་ད་ལུ་ད་གནས་སྐབས་གསརཔ་ཅིག་ག་ཅི་བཞེས་ནུག་ཟེར་བ་ཅིན་ཕྱི་རྒྱལ་ལས་ཨ་མེ་རི་ཀ་དང་ཏེ་ཨིང་ལེནཌ་ལས་ཁྱད་ཆོས་ཏེ་ནཱ་གི་ཁྱད་ཆོས་ག་ར་སླ་བསྲེ་སྟེ་སྦེ་ཏེ་ཐིམ་ཕུག་དང་སྤ་རོ་གཅིག་ཁར་བརྗེས་ཏེ་སྦེ་ད་དཔེ་སྟོན་བཟུམ་ཅིག་སྦེ་མོ་ཌེལ་མོ་ཌརན་ཏེ་ད་ཉམས་ཅིག་བཟོ་ནི་ཨིན་མས་པ་ལགས། འཆར་གཞི་ཅིག་འདུག་ལགས། ཏེ་ཨ་ནི་བཟུམ་སྦེ་འདི་གི་དཔེ་སྟོན་སྦེ་ཏེ་རྫོང་ཁག་གཞན་ཁར་ལུ་ཡང་འདི་གི་བཏུབ་པའི་གི་འཆར་གཞི་ཅིག་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ནཱ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་ཏེ་འདི་གསན་ཡི་ག། ཏེ་འདི་ནང་ལུ་མ་ཚུདཔ་འབད་བ་ཅིན་ཏེ་གོ་སྐབས་འབད་བ་ཅིན་ག་ཅི་བཟུམ་ཅིག་མཇལཝ་མས་ཟེར་ཞུ་དོ་ལགས། དེ་བཟུམ་མའི་གནས་ཚུལ་གོ་ཡི་ཟེར་ཞུ་ནི། ག་མ་ཟེར་ཏེ་རྒྱལ་ཁབ་ཡར་རྒྱས་འགྱོ་ནི་སྟབས་ཏེ་རྫོང་ཁག་དང་རྫོང་ཁག་མཐུད་ནི་གི་ཏེ་གནས་ཚུལ་ལེ་ཤ་ཅིག་ར་གོ་ཡི། འཆར་གཞི་ཨ་ནི་སྦེ་ཡོད་ཟེར་གོ་ཡི་ཟེར་ཞུ་ནི། སྤ་རོ་དང་སྤུ་ན་ཁ་སྤ་རོ་དང་ཐིམ་ཕུག་ཐིམ་ཕུག་དང་སྤུ་ན་ཁ་དང་ཝང་འདི་མཐུད་ནི་ཨིན་ཟེར། ཏེ་དེ་སྦེ་མཐུད་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཏེ་རྒེད་འོག་དང་རྒེད་འོག་དེ་སྦེ་མཐུད་ཚུགས་པ་ཅིན་ཏེ་དཔལ་འབྱོར་ཡར་རྒྱས་དེ་གནམ་མེད་ས་མེད་འགྱོ་འོང་ཟེར་ཞུ་ནི། ཤེས་ཀྱི་ཡོད་ག་ལགས། སྐར་མ་གཉིས་དེ་ཅིག་འདུག། གོ་སྐབས་ཕུལ་གེ་ལགས། ལགས། ལགས། ད་རུང་ཚར་གཅིག་ཞུ་གེ་ལགས། ད་ང་ར་གིས་མཇལ་བལྟཝ་ད་ལུ་སྤ་རོ་ཝེ་ལི་ཌི་ཝེ་ལོབ་མེནཊ་པི་ལེན་སྤ་རོ་གི་ལུང་ཕྱོགས་ཡར་རྒྱས་ཀྱི་འཆར་གཞི་འདི་ལཱ་འབད་མ་ཚུགས་མི་འདི་ར་འཆར་གཞི་འདི་གཞུང་ལྟེ་བ་ལས་བཟོ་ལཱ་འབད་དགོ་མི་འདི་ནཱ་མི་སེར་གྱི་ས་ནང་འབདཝ་ལས་བརྟེན་ཏེ་མེན་ན་ཟེར། མི་སེར་བསྟུན་གྲོས་ཅིག་མ་བྱུང་མས་ཟེར། ད་འབྲུག་མཐུན་སྒྲིལ་གྱིས་འབད་བ་ཅིན་ འབྲུག་མཐུན་སྒྲིལ་མི་སེར་བསྟུན་གྲོས་འདི་ལུ་གཞི་བཞག་སྟེ་སྦེ་དེ་གུ་བཀལ་ཏེ་ཡོད། ད་ད་ལྟོ་ནཱ་ལས་ཞུ་མི་འདི་National Capital Region ཟེར་མི་འདི་གི་པི་ལཱན་འདི་ཨིན་མས། གལ་སྲིད་འབྲུག་ཕུན་སུམ་ཚོགས་པ་གཞུང་སྐྱོང་གི་གནས་ཡུན་ལུ་བབས་ཏེ་འབད་བ་ཅིན་འཆར་གཞི་འདི་ད་ལྟོ་བཟུམ་སྦེ་ར་གཞུང་ལྟེ་བ་ལས་བརྩམ་ནི་ཨིན་ན་ཡང་མི་སེར་དང་བསྟུན་གྲོས་འབད་དེ་གིས་སྦེ་བསྟུན་གྲོས་སྦུག་ལུ་བཙུགས་ཏེ་མི་སེར་ལུ་ཡང་ཁྱད་མེད་གཞུང་ལུ་ཡང་ཁྱད་ཡོདཔ་སྦེ་བཟོ་ནི་གི་འཆར་གཞི་མེད་ག་ཟེར་ཞུ་གེ་ལགས། བཀའ་དྲིན་ཆེ། ཏེ་ཧེ་མ་ལུ་ཡང་གཞུང་དང་མི་སེར་བསྟུན་གྲོས་སྦུག་ལུ་བཙུགས་ཏེ་ར་འབདཝ་ཨིན་མས། དེ་སྦེ་འབད་རུང་ཏེ་འབྲས་བུ་ཅིག་ག་ནི་ཐོན་མ་ཚུགས་པས། ད་ནཱ་ལས་ཕར་འབད་དེ་འབད་རུང་ང་བཅས་འབྲུག་ཕུན་སུམ་ཚོགས་པ་གཞུང་སྐྱོང་ཐོབ་སྟེ་འདྲཝ་ཅིག་འབད་བ་ཅིན་ད་གཞུང་གིས་མཐའ་གཏོགས་ཏེ་རྩ་རྫོགས་སྤུ་ལས་མི་བཏུབ། མི་སེར་ལུ་དྲི་རོགས་དྲི་དགོ་ཟེར་ཞུ་ནི། མི་སེར་ལུ་དཀའ་ངལ་མང་རབས་ཅིག་ཡོད། ཁོང་ག་ཅི་སྦེ་བྱ་བྱེད་འདི་ཚུ་གཞུང་གི་ལག་པར་མ་སྤྲོདཔ་སྨོ། ད་ནཱ་ལས་ཕར་འབད་བ་ཅིན་ཏེ་ལོ་ལཱ་ཕྱག་ལཱ་ག་ཅི་མཛད་དེ་འབད་རུང་ཏེ་གཞུང་དང་མི་སེར་ཕྱི་རུ་སྦེ་བསྟུན་གྲོས་སྦུག་ལུ་བཙུགས་ཏེ་ཏེ་འབད་དགོ་ཟེར་ཞུ་ནི། བཀའ་དྲིན་ཆེ། ད་སྐར་ཆ་10་དེ་ཅིག་ར་མས་ལགས། ད་དྲི་བའི་གོ་སྐབས་ཕུལ་ཤེས་ཡི། ད་ང་རའི་ཁ་ཐུག་ལས་དྲི་བ་གི་གདམ་ཁ་གནང་ནི་འདི་ལགས། འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་འདི་ཕུལ་གེ་ཞུ་ནི། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ཀྱི་དྲི་བ་དང་པ་འདི་ད་ཅི་ལས་གདམ་ཁ་གནང་ས་ཨིན་སྨོ་ཤིག་ལགས། གཉིས་པ་གསུམ་པ་བཞི་པ་ལྔ་པ་ཡོད། ཨ་ནཱ་ལས་གཅིག་གདམ་ཁ་གནང་གནང་། དྲི་བ་གསུམ་པ་ཞུ་གེ་ལགས། ལགས། དྲི་བ་གསུམ་པ་འདི་ཁ་ཕྱེ་དགོ་ནི་མས་ལགས། ང་གིས་ལྷག་སྟེ་སྦེ་ཕུལ་གེ་ལགས། ཞི་གཡོགཔ་གནས་སོ་ལམ་ལུགས་ཟེར་མས་ལགས། ཞི་གཡོགཔ་གནས་སོ་ལམ་ལུགས། ལགས་སོ། ད་ང་བཅས་ཀྱི་ཞི་གཡོགཔ་འདི་ཚུ་གི་ཏེ་གནས་སོར་གྱི་ལམ་ལུགས་ཀྱི་སྐོར་ལས་ཞུ་དགོཔ་ཨིན་མས། ཏེ་འདི་ཞི་གཡོག་གི་གནས་སོར་གྱི་ལམ་ལུགས་འདི་ཏེ་ང་བཅས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཏེ་Civil Service Act, Civil Service Regulation ཏེ་འདི་གཉིས་ནང་ཚུད་དེ་ཡོད། འདི་དང་གཅིག་ཁར་ཊེ་རེནསི་ཕར་གའིཌ་ལའིན་ཅིག་བཀོད་དེ་འདུག་ཟེར་ཞུ་ནི། ད་འདི་ནང་ལུ་གསལ་རི་རི་སྦེ་བཅའ་ཁྲིམས་འདུག་བཀའ་ཁྲིམས་འདུག། དེ་འབདཝ་ད་ལག་ལེན་འཐབ་ད་ལུ་ཏེ་སྟབས་མ་བདེཝ་ལེ་ཤ་ཐོནམ་མས་ཟེར་ཞུ་ནི་ལགས། ང་བཅས་ད་ལྟོ་གི་གནས་སྟངས་ནང་ལུ་སྟབས་མ་བདེཝ་མང་ཤོས་ཅིག་ག་ཏེ་མཇལཝ་སྨོ་ཟེར་ན་ཞི་གཡོགཔ་འདི་ཚུ་གིས་གྲོང་གསེབ་ཀྱི་ས་གོ་ནང་ལུ་གནས་སོར་བཏང་པ་ཅིན་ཏེ་འདི་ནང་ལུ་གནས་སོར་བྱོན་ནི་གི་གྲ་སྒྲིག་མིན་འདུག་ཟེར་ཞུ་ནི། དང་པ་ཁྲོམ་སྡེ་ང་བཅས་ར་གི་ཁྲོམ་སྡེ་འདི་ཚུ་ནང་ཡོད་པའི་གི་གཞི་རྟེན་མཁོ་ཆས་འདི་ཚུ་གྲོང་གསེབ་ནང་མིན་ནུག། ཨ་ལུ་སློབ་གྲྭ་ནང་བཏང་དགོ་རུང་མིན་ནུག། དེ་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་གིས་དང་པ་ཕར་འགྱོ་མི་བཏུབ་པས་ཟེར་ཞུ་ནི། ད་ཞི་གཡོགཔ་གནས་སོར་འདི་ཁྲོམ་སྡེ་ནང་ལས་གྲོང་གསེབ་ནང་བཏང་མི་ག་ལས་སྟབས་མ་བདེཝ་སྦོམ་ཤོས་ཅིག་ད་ཕར་གནས་སོར་མི་འགྱོ་ཟེར་ག་ལས་གཞུང་གིས་བཀའ་རྒྱ་ཅིག་གནང་མི་ག་ལས་གནས་སོར་བྱོན་དགོ་ལགས། དེ་ལས་ཕར་རང་གིས་སེལ་དགོ་པས། ང་བཅས་ཀྱི་རྒྱལ་ཁབ་ནང་ལུ་ད་ངོས་ལེན་ངོ་མ་འདི་མེན་པས། སྟབས་མ་བདེ་ཤོས་ཅིག་ར་གཅིག་གཅིག་ངོ་ཤེས་འདྲིས་ཤེས་ཀྱི་ངོས་ལེན་འདི་ཐོན་དོ་ཟེར་མི་འདི་གཅིག་ང་བཅས་ཞི་གཡོགཔ་གནས་སོར་གྱི་ཏེ་ས་གོ་ནང་ལུ་ཐོན་དོ་ཟེར་ཞུ་ནི་ལགས། ད་ད་ལྟོ་མི་ངོམ་ཅིག་གནས་སོར་ཐིམ་ཕུག་ལས་ད་ལྷུན་རྩེ་ཁ་ཐུག་ཕབ་ཆེ་བ་ཅིན་དང་པ་ར་ཁོ་གིས་ཁོ་རའི་ཡིག་ཚང་ནང་ཁོ་ར་གིས་བཏང་འོང་ལགས། ང་ཕར་མ་འགྱོ་ནི་གི་གནས་སྐབས་ཅིག་ཟེར། ཡང་ངེའི་ཨ་ལུ་འདི་སློབ་གྲྭ་མཇུག་བསྡུ་ད་གི་ཅིག་ཟེར། ང་ཨམ་སྲུ་ནང་ལུ་ལཱ་འབད་དེ་ཡོད། ང་གཟུགས་ལུ་ནད་གཞི་ཡོད་དེ་གིས་སྦེ་སྟབས་མི་བདེ་ཟེར་མི་འདི་ཏེ་ཁོ་གིས་ཞུ་འོང་། ཞུ་ཡི་ག་ལས་འདི་འགྱོ་མ་བཏུབ་པ་ཅིན་དེ་ལས་ངོ་ཤེས་འདྲིས་ཤེས་འདི་འཚོལ་ཡི་ལགས། ཝའི་ཁྱོད་ཀྱིས་ཡར་གྱི་མདོ་ཆེན་འདི་ངོ་མི་མཁྱེན་ག་ཟེར། ང་ཨ་ནི་སྦེ་ཕོག་ཅི། ཁྱོད་ཀྱིས་ཚར་ཅིག་སེལ་ཏེ་ཞུ་གནང་ཟེར། ཏེ་ཨ་ནི་སྦེ་འབད་ཡི་ག་ལས་ང་བཅས་མི་སེར་གྱི་ཞབས་ཏོག་དང་གཞུང་གཡོགཔ་གི་ཞབས་ཏོག་འདི་ག་ར་སྟབས་བདེ་ཏོག་ཏོ་སྦེ་འགྱོ་དེས་ག་ཟེར་མི་འགྱོ་ཟེར་ཞུ་ནི་ལགས། ཅིག་ལེ་ཤ་ར་ཡོད། ལ་ལུ་ཧ་ཏུ་ད་གནས་སོར་ཕོག་ཆེ་རུང་མ་འགྱོ་བར་ད་སྐྱིད་སྡུག་འདི་བཤདཔ་ད་ལུ་སྐྱིད་སྡུག་ཐོབ་མི་ཡོད། ལ་ལུ་ཏེ་ཐབས་ར་མེད་པར་འགྱོ་དགོཔ་ཐོན་མི་ཡོད་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་བཟུམ་གྱི་ལག་ལེན་འཐབ་ད་གི་འདི་ལག་ལེན་འཐབ་ད་གི་ཏེ་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ངོ་ཤེས་འདྲིས་ཤེས་ཀྱི་ངོས་ལེན་ལས་བརྟེན་ཏེ་གིས་སྦེ་དཀའ་ངལ་སེལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་སྲིད་བྱུས་ལམ་ལུགས་འདི་ཚུ་གནམ་མེད་ས་མེད་ད་རྡོ་ཡི་གུ་བྲིས་བྲིསཝ་བཟུམ་སྦེ་མེན་པར་ཨ་ཙི་ཙི་གུ་ཡངས་ཏོག་ཏོ་སྦེ་བཞག་དགོཔ་འདུག་ཟེར་ཞུ་ནི་ལགས། མི་ག་ར་སྟབས་བདེ་དོ་མི་འདྲ། གཞུང་གི་ཕྱག་ལཱ་གནང་མི་ག་ར་གི་སྐྱིད་སྡུག་འདྲ་མི་འདྲ་མི་འདྲ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་གནས་སོར་གྱི་ལམ་ལུགས་འདི་ཏེ་མ་གཞི་ང་བཅས་ར་གིས་འབད་བ་ཅིན་ཞབས་ཏོག་ལྟེ་བ་ནང་ལུ་སྦེ་ཚུད་དེ་ཡོད། འདི་ནང་མི་སེར་གྱི་སྐྱིད་སྡུག་སེལ་ནི་གི་ལྟེ་བ་ཅིག་ཨིན། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་ལུ་གོ་སྐབས་གནང་པ་ཅིན་སྐྱིད་སྡུག་འདི་སེལ་ར་སེལ་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་ 4 གི་གོ་སྐབས་འདི་ཞུ་གེ། ད་ཞི་གཡོགཔ་འདི་ཚུ་ཚོགས་རྒྱན་གྱི་བེངཀ་ཅིག་མས་པ་ལགས། ཚོགས་རྒྱན་གྱི་མཛོད་ཁང་ཅིག། ཨ་ནི་འབདཝ་ལས་བརྟེན་ཏེ་སྦེ་གཞུང་ག་བྱོན་ཏེ་འབད་རུང་ཞི་གཡོགཔ་འདི་ཚུ་ཨ་ཙི་ཙི་ཡར་དང་མར་གནས་སོ་སེམས་བསད་དེ་སྦེ་བཏང་ནི་ནང་ལུ་ཚ་གྱང་ཅིག་ཚོགས་རྒྱན་བྱང་དོ་མནོ་བའི་གི་ཚ་གྱང་ལས་བརྟེན་ཏེ་སྦེ་མེན་ན་མནོ་བའི་དོགས་པ་ཅིག་སྦོམ་ར་ཟ་དོ། འབྲུག་མཐུན་སྒྲིལ་ཚོགས་པ་ག་དེམ་ཅིག་སྦེ་ཏེ་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཁྲོམ་ཁར་སྡོད་མི་ཚུ་གྲོང་གསེབ་ནང་འགྱོ་ཚུགསཔ་ཅིག། གྲོང་གསེབ་ནང་ལས་ཁྲོམ་ཁ་ལུ་འོང་དགོ་པའི་རེ་བ་བསྐྱེད་མི་ལེ་ཤ་ཡོད་ལགས། དེ་ཚུ་ཁྲོམ་ཁ་ལུ་བསྐྱལ་ཚུགས་པའི་གི་ཐབས་ལམ་ཅིག་ཨ་ནི་ཚོགས་རྒྱན་བྱང་ནི་གི་ཚེ་ནང་ལུ་མ་བསྐྱལ་བ་ཅིན་ནཱ་ལུ་ལམ་ལུགས་ལེགས་ཤོམ་ཅིག་ག་དེ་སྦེ་བཟོ་ནི་སྨོ་ལགས། ལགས་སོ། བཀའ་དྲིན་ཆེ་སློབ་དཔོན་འཆི་མེད། ད་སྲིད་ཚོགས་ཅིག་འབད་བའི་སྒང་ལས་ཚོགས་རྒྱན་འདི་ཡོདཔ་ཅིག་ང་བཅས་ཀྱི་ནོར་བུ་བཟུམ་སྦེ་ཡར་སོང་ཡི་ལགས། ཨིན་རུང་ཐད་ཀར་དུ་ནཱ་གི་ཏེ་དྲི་བ་འདི་གི་ལན་འདི་ང་ར་ཧོངས་ལས་ཞུཝ་འདྲཝ་ཅིག་འབད་བ་ཅིན་ད་གྲོང་གསེབ་ནང་ཁྲོམ་ནང་ལས་གྲོང་གསེབ་ནང་མ་འགྱོ་མི་གི་དོན་དག་འདི་ག་ཅི་ཨིན་ན་ག་ར་གིས་མཁྱེན་དགོ་ལགས། ད་ང་བཅས་ནཱ་ལུ་སྟབས་མ་བདེཝ་འདི་ད་ལྟོ་ང་བཅས་སྦྱོང་བརྡར་གྱི་གོ་སྐབས་ཅིག་འབད་རུང་ཁྲོམ་ཁ་ལས་ར་ཐོབ་དེས་ལགས། གྲོང་གསེབ་ནང་ཡོད་པའི་སྒང་ལས་དེ་ལས་ཁྲོམ་ནང་ཡོད་པའི་གི་ཞི་གཡོགཔ་འདི་ཕྱི་ཁར་བྱོན། ནང་ན་ལོག་བྱོན་མི་སྒང་ལས་ག་ར་གཅིག་ཁར་སྦེ་ཊེ་ནིང་ཨོཕ་ཊེ་ནར་ཟེར་མཛད་དེས་ལགས། གཞུང་ལྟེ་བ་དང་ད་ས་གནས་གཞུང་ཨ་ནི་བཟུམ་ཅིག་གུ་ཆ་བཞག་སྟེ་ར་འབད་རུང་ད་ང་བཅས་འབྲུག་མཐུན་སྒྲིལ་ཚོགས་པ་ག་དེམ་ཅིག་སྦེ་གཞུང་སྐྱོང་ཐོབ་སྟེ་འབད་བ་ཅིན་ད་ལྟོ་ཁས་བླངས་གསལ་བསྒྲགས་ནང་འདི་ང་བཅས་ཀྱིས་གསལ་རི་རི་སྦེ་དེ་སྦེ་མཛད་ནི་ཨིན་ཟེར་མ་བཙུགས། ཅིག་ཕན་རླབས་ཀྱི་ཏེ་མ་དངུལ་ཅིག་ཕུལ་དགོཔ་མེན་ན་ཟེར། གྲོང་གསེབ་ནང་འབད་བ་ཅིན་དཀའ་ངལ་གྱི་འཐུས་ཅིག། ས་ཁ་མཐོ་ས་འབད་བ་ཅིན་ད་རུང་ཁ་མཐོ་བའི་གི་འཐུས་ཅིག་ཕུལ་ཏེ་ར་འདུག། དེ་འབད་རུང་ང་བཅས་ར་ད་གྲོང་གསེབ་ནང་འགྱོ་བའི་སྒང་ལས་ཕོ་དང་མོ་ཁ་འབྱལ་ཏེ་འགྱོ་དགོ་པའི་གནས་ཡང་ནི་འདུག། དེ་ལུ་ཐེབས་འཐུས་ཐེབས་ཅིག་དང་ད་སྦྱོང་བརྡར་དཔེ་ཆ་འཕྲོ་མཐུད་ལྷབ་ནི་གི་གོ་སྐབས་དང་པ་གོ་སྐབས་འདི་ཨ་ནི་ཚུ་ལུ་ཕུལ་མི་དགོ་ག་ཟེར་བའི་གི་ཞུ་བ་ཨིན་ཟེར་ཞུ་དོ། བཀའ་དྲིན་ཆེ། ད་མ་སྤྲོ་བ་ཅིན་སྤྲོ་དགོ་པས། སྤྲོ་བ་ཅིན་འདི་དགོངསམ་ཞུ་ཡར་འོང་མས་སྨོ་ལགས། ཞི་གཡོག་ལས་བསྒྱུར་གྱི་ལམ་ལུགས་ལས་བརྟེན་ཞིནམ་ལས་ཏེ་དེ་ནང་ལུ་ང་བཅས་ར་ཞི་གཡོགཔ་འདི་ཚུ་ལས་བསྒྱུར་འབད་ནི་དང་ཏེ་དེ་ནང་ལུ་ལེགས་བཅོས་འབད་ནི་གི་དོན་ལུ་ག་དེ་སྦེ་འགོ་འདྲེན་འཐབ་ཅི་ག་ནཱ་བུ་མཁྱེན། ཨ་ནི་ཚུ་འགོ་འདྲེན་འཐབ་པའི་སྐབས་སུ་ལུ་ད་ནཱ་ལས་ཕར་སོང་ཟེར་བ་ཅིན་ཡོདཔ་ཅིག་ཧ་ལམ་ཅིག་ཐུགས་དང་མ་ལྡན་མི་ག་ལུ་དགོངས་ཞུ་འབད་ཡར་འོང་མས། དགོངས་ཞུ་འབད་འགྱོ་བའི་སྒང་ལས་ཏེ་དེ་ནང་ལུ་ང་བཅས་ར་གི་ཤེས་རིག་ནང་ལུ་དགོངསམ་ཞུ་འགྱོ་བ་ཅིན་ཤེས་རིག་ལུ་ཐོ་ཕོགཔ་མས་ལགས། སྤྱིར་བཏང་མཁས་རིག་ནང་ལུ་དགོངསམ་ཞུ་འགྱོ་བ་ཅིན་མཁས་རིག་ནང་ལུ་ཐོ་ཕོག་བྱུང་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཞུང་ག་ར་བྱོན་ཏེ་འབད་རུང་ཨ་ནི་དཀྲུག་ནི་ནང་ལུ་འདི་ཨ་ཙི་ཙི་གདོང་ལེན་ཅིག་ཡོད་དོ་བཟུམ་སྦེ་ར་མཇལ་ཡི། ད་ནཱ་ཁ་ཐུག་ལུ་འབད་བ་ཅིན་གདོང་ལེན་མེདཔ་ཨིན་ན་ལགས། ལགས། ད་གདོང་ལེན་འདི་ཡོད་ཟེར་ཞུ་ནི་ལགས། གདོང་ལེན་ཡོད་དགོ་མི་འདི་ད་ཞི་གཡོག་ལྷན་ཚོགས་འདི་རུང་ཁོང་ར་རང་དབང་གིས་བཙུགས་ཏེ་ཅིག་ཨིན་མས་ལགས། གནས་སྐབས་འདི་ད་གཞུང་ག་ར་བྱོན་ཏེ་འབད་རུང་གཞུང་གིས་སྦེ་ཕུལ་དགོ། དེ་འབདཝ་ད་ལུ་ད་ཨིན་ཅི་མིན་ཅི་ཞི་གཡོགཔ་གི་ནང་ལུ་ལགཔ་རྐྱབ་སྟེ་གིས་སྦེ་ཞི་གཡོགཔ་འཛིན་སྐྱོང་ནང་ལུ་ལགཔ་རྐྱབ་སྟེ་གིས་སྦེ་གཞུང་གིས་ལགཔ་རྐྱབ་ད་པ་ཅིན་ཏེ་འདི་སྟབས་མ་བདེཝ་སྦོམ་སྦེ་ར་ཐོན་འོང་ཟེར་ཞུ་ནི་ལགས། འདི་སྔོན་མ་ཡང་བྱུང་མི་གི་དཔེ་འདུག། ཏེ་ནཱ་ལས་ཕར་ཡང་གཞུང་ག་བྱོན་ཏེ་ར་འབད་རུང་ཞི་གཡོགཔ་གི་ཏེ་གནས་ཚད་འདི་ནང་ལུ་རུང་ཞི་གཡོགཔ་འཛིན་སྐྱོང་འདི་ནང་ལུ་ཕྱག་ཕྲང་ཕྲང་ས་རྐྱབ་ད་པ་ཅིན་གནས་ཚུལ་གུ་ར་ཕྱག་རྐྱབ་ད་རུང་ཏེ་གཞུང་འདི་སྟབས་མ་བདེཝ་ཐོན་འོང་ཟེར་ཞུ་ནི་ལགས། ཤུལ་ལས་བྱོན་མི་གཞུང་འདི་ཚུ་ལས་སྟབས་མ་བདེཝ་ཐོན་འོང་། དེ་འབདཝ་ད་གནས་སྐབས་འདི་གཞུང་ལས་སྦེ་བཏོན། ད་ཅི་ཞུ་དོ་བཟུམ་སྦེ་འཐུས་དང་གོ་སྐབས་འདི་ཚུ་གཞུང་གིས་སྦེ་གནས་སྐབས་སྒྲིག་སྟེ་སྦེ་ཕུལ་བ་ཅིན་ཅིག་མ་བྱོན་རུང་ཨིན་ཅི་མིན་ཅི་འདི་ར་བྱོན་དགོ་ཟེར་མེད། སོ་སོ་གི་གོ་སྐབས་ལེན་ཏེ་གིས་སྦེ་བྱོན་ནི་གི་ཏེ་གོ་སྐབས་ཅིག་བྱོན་འོང་མས་ཟེར་ཞུ་ནི། ལགས། ཞི་གཡོགཔ་ལ་ལུ་ཅིག་ས་གོ་ནང་སྡོད་ཞིནམ་ལས་སྦེ་ལ་ལུ་ར་ཡང་བཏགས་ཤི་འདུག་ལགས། སློབ་དཔོན་ལ་ལུ་ཅིག་ས་གོ་ཅིག་ནང་སྡོད་དེ་སྦེ་ལོ་ཁལ་ལང་སོ་འདུག། གནས་ཚུལ་བཏངམ་ད་ལུ་ལྕགས་ཀྱི་རོ་ཅིག་ལས་བརྒལ་ཕྱི་ཁར་འགྱོ་མི་དགོ་པས་ལགས། སློབ་གྲྭ་ཉིན་སོ་ཙམ་ཅིག་གི་བཏུབ་པས། ས་གོ་འདི་དེ་ནང་ར་མས་ལགས། ཨ་ནི་བཟུམ་གྱི་གནས་སྟངས་འདི་ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་པ། དེ་ཚུ་འོས་འབབ་དང་ལྡན་པའི་གི་ཏེ་ལམ་ལུགས་ཅིག་མེན་ག་ཟེར་དེ་ཟེར་ན་ཞུ། ལགས་སོ། བཀའ་དྲིན་ཆེ་ལགས། ད་ང་ར་གིས་ཐད་ཀར་དུ་ཞུ་བ་ཅིན་ད་ཅི་གོང་ལུ་ཞུ་མི་འདི་ཨ་ནི་ཨིན་ལགས། ད་ལམ་ལུགས་འདི་ཚུ་བརྩམས་ཏེ་འདུག། ལག་ལེན་འཐབ་ད་གི་དཀའ་ངལ་མེན་ན་ཟེར་མི་འདི་ལགས། ལག་ལེན་འཐབ་ད་ལག་ལེན་འཐབ་མི་འདི་ད་འཕྲུལ་ཆས་ཀམ་པིའུ་ཊར་དང་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་མེན་ལགས། ནཱ་ཞུ་གནས་ཚུལ་བཏང་མི་འདི་འགོ་དཔོན་འདི་མི་ཅིག་ར་ཨིན། མི་འདི་གིས་ཁོ་རའི་གི་འགན་ཁག་དང་འགན་འཁྲི་འདི་བསྣམས་ཏེ་གིས་སྦེ་མཛད་པ་ཅིན་སྟབས་མ་བདེཝ་ཐོན་དགོཔ་མེད། འབྲུག་མཐུན་སྒྲིལ་ཚོགས་པའི་ཧོངས་ལས་འགན་ཁག་དང་འགན་འཁྲི་འདི་ཧྲིལ་མོ་འབག་ནི་ཟེར་ཞུ་ནི་ལགས། ག་དེམ་ཅིག་སྦེ་བཙག་འཐུ་གྲུབ་སོང་པ་ཅིན་ཏེ་དེ་སྒང་ལུ་ནཱ་བུ་མཁྱེན་ཚུགས་ཞུ་ནི་ལགས། ཉེན་ཁ་དང་འགན་འཁྲི་འདི་གནམ་མེད་ག་མི་གནམ་མེད་ག་ད་ལྟོ་གནམ་ནི་སྦེ་ཞལ་གྱིས་བཞེས་ཏེ་བཙག་འཐུ་གྲུབ་སོང་པ་ཅིན་ལྟ་རྟོག་མཛད་གནང་ཟེར་ཞུ་ནི་ལགས། ལགས། ད་དེ་ནང་ལུ་སྐར་མ་ 6 གི་ནང་འཁོད་ནང་ལུ་ང་གིས་གོ་སྐབས་ཕུལ་གེ། ནཱ་བུ་ལགས། ལགས་སོ་ལགས། ད་ང་བཅས་ར་ད་ཞི་གཡོག་གི་གནས་ཚུལ་གྱི་དཀའ་ངལ་འདི་ཏེ་ང་བཅས་ད་རེས་ནངས་པ་ཐོན་ཐོན་པའི་དཀའ་ངལ་མེན་པས་ཞུ་ནི་ལགས། ཏེ་ཧེ་མ་ལས་ར་འདུག། ཨ་ནི་བཟུམ་སྦེ་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཏེ་ང་བཅས་ར་ཞི་གཡོག་གི་ལམ་ལུགས་ནང་ལུ་སྟབས་མ་བདེཝ་ཅིག་ཏེ་ཕྱོགས་ལྷུང་དང་མཐུན་འགྱུར་འདི་ཨིན་པས་ཟེར་ཏེ་ལོ་ལྟར་བཞིན་དུ་ལོ་ལྟར་སྙན་ཞུ་ནང་བཀོད་བཀོད་ས་ར་འདུག་ཟེར་ཞུ་ནི་ལགས། ད་ནཱ་གི་ཁ་ཐུག་ལས་ཏེ་འཐུས་ཅིག་སྤྲོད་དེ་གིས་སྦེ་ཏེ་དཀའ་ངལ་ཅིག་སེལ་མི་ཚུགས་ག་ཟེར་མས། ཏེ་དེ་བཟུམ་སྦེ་འཐུས་མེན་པར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཀོན་ཕི་ལིཀཊ་ཨོཕ་ཨིན་ཊེ་རེསཊ་ཁེ་ཕན་ལྟག་སྤྲོད་ཀྱི་ལམ་ལུགས་འདི་ཚུ་བཙུགས་ཏེ་འདུག་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ད་ལྟོ་དཀའ་ངལ་འདི་དཀའ་ངལ་སྦེ་ར་འདུག། ཏེ་ད་ང་བཅས་ར་མཇུག་མ་འོངས་པ་ལུ་སེལ་དགོ་པ་ཅིན་ཏེ་ཐབས་ལམ་ནུས་པ་དྲག་སུ་སུ་ཅིག་ནཱ་གིས་ཐུགས་བཞེད་ག་ཅི་གནང་དོ་ག་ཟེར་ལགས། ལགས་བཀའ་དྲིན་ཆེ་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན། གནས་སྐབས་སྟོན་དགོ་ཟེར་མི་འདི་ད་གཞི་གནས་སྐབས་གུ་ར་བཞག་དགོ། དེ་ལས་བསྟུན་གྲོས་འདི་རྐྱབ་དགོ་ལགས། བསྟུན་གྲོས་འདི་མ་རྐྱབ་པར་མང་ཤོས་ཀྱིས་ད་ང་བཅས་ར་འབྲེལ་བ་ཞི་གཡོགཔ་ཚུ་གཅིག་ཁར་འབྲེལ་བ་འཐབ་ད་ལུ་ཏེ་བསྟུན་གྲོས་མེད་པའི་གི་ཡིག་ཚང་བཀའ་རྒྱ་ཕེབས་ནི་འདུག་ཟེར་མི་འདི་གོ་ཡི་ལགས། ད་གནས་ཚུལ་འདི་འཕྲལ་ཐོག་མ་ཐོན་མི་ག་ལས་ཏེ་འདི་ནང་སྟབས་མ་བདེཝ་ལེ་ཤ་ར་ཐོནམ་མས། དེ་འབདཝ་ད་དང་པ་འདི་བསྟུན་གྲོས་གུ་ར་རག་ལས་ཟེར་ཞུ་ནི་ལགས། ཕར་ལུ་འདི་ལུ་བསྟུན་གྲོས་ལེགས་ཤོམ་སྦེ་ཕུལ། ཝའི་ད་ཁྱོད་གནས་སོར་འགྱོ་ནི་གི་དུས་ཡུན་རན་ཆི་ཁྱོད་འགྱོ་ནི་གི་གྲ་སྒྲིག་ཡོད་ག་ཟེར། ཁྱོད་ལུ་འགྱོ་བ་ཅིན་གོ་སྐབས་ཨ་ནི་སྦེ་འདུག་ཟེར་བ་ཅིན་ཡང་འགྱོ་འོང་ག་མི་ཤེས་ལགས། ད་ཐད་རི་བ་རི་ཞུ་མི་ཤེས་པས། མི་ངོམ་དང་པ་འདི་གིས་མ་འགྱོ་བ་ཅིན་ད་བཟའ་ཚང་ལས་བརྟེན་ཏེ་གིས་སྦེ་ཁོ་རའི་གི་གནས་སྟངས་ལས་བརྟེན་ཏེ་གིས་སྦེ་སྟབས་མ་བདེ་བར་འགྱོ་མ་ཚུགསཔ་འདྲཝ་འབད་བ་ཅིན་ཞི་གཡོགཔ་གཅིག་གིས་མི་དོ་ཡོད་པ་ལགས། གོ་སྐབས་འདི་བཟུམ་སྦེ་འདུག་ཟེར་ག་ར་ལུ་གོ་སྐབས་ཕུལ་བ་ཅིན་འདི་ནང་ལུ་ཐོན་ནི་སྲིད་ཟེར་ཞུ་ནི་ལགས། ཏེ་ཨིན་ཅི་མིན་ཅི་ད་ཁྲིམས་བཟུམ་སྦེ་བཀལ་བ་ཅིན་ལཱ་ཁག་ཡོད། ཨིན་རུང་ཨ་ལུ་ངུཝ་ད་ཡང་གོ་རིམ་བྱིན་ཏེ་སྦེ་ངུ་བསམ་དགོ། ཡང་བདེན་ཆ་དྲངས་ཏེ་སྦེ་ངུ་བསམ་དགོ། བདེན་ཆ་འདི་དྲངས་མི་ག་ལས་ཨ་ལུ་འདི་སེམས་མི་དགའ་ལགས། གོ་རིམ་ཅིག་བྱིན་ཏེ་སྦེ་ཨ་ལུ་འདི་ངུ་བསམ་བཅུག་པ་ཅིན་དྲག་འོང་ཟེར་ཞུ་ནི། བཀའ་དྲིན་ཆེ། གསན་གྱི་ཡོད་ག་ལགས། མི་སེར་དམངས་གཙོའི་ཚོགས་པའི་ངོ་ཚབ། ལགས་སོ་ལགས། ད་ཞི་གཡོགཔ་གནས་སོར་གྱི་ཐད་ཁར་ལྷོདཔ་ད་ལུ་ཏེ་གནས་སོར་འདི་བཏང་དགོ་པས་ཟེར་ཞུ་ནི་སྦེ་ཨིན། རོགས་དུས་དང་འཁྲིལཝ་ད་ལུ་དེ་གིས་ང་བཅས་ངན་ལྷད་བཀག་ཚུགས་ནི་མས་ལགས། དེ་འབདཝ་ད་ངན་ལྷད་བཀག་ནི་མས་ཟེར་ཕར་གྱི་ནང་ལས་ཐབས་ཇུས་ཅིག་འབད་ས་བཟོ་ད་པམ་གནས་སོར་བཏངམ་ད་ར་ཏེ་ལ་ལུ་གིས་ཏེ་ད་ངོ་ཤེསཔ་བཟུང་སྟེ་གིས་སྦེ་ཏེ་ཨ་ནི་གིས་སྦེ་ཏེ་ང་བཅས་ར་ལ་ལུ་ཁ་མེད་དབང་མེད་འདི་ཚུ་ལུ་ཏེ་སྟབས་མ་བདེཝ་སྦོམ་ར་ཐོནམ་མས་ཟེར་ཞུ་ནི་སྦེ་ཨིན། ཏེ་ལ་ལུ་བཏང་ཚར་ཡི་ཟེར་ཡིག་ཚང་བཀའ་རྒྱ་དང་ག་ར་བཏོན་ཚར་བའི་ཤུལ་ལས་ལོག་སྟེ་ར་ས་གོ་འདི་ནང་བཞག་མི་འདུག། ཨ་ནི་སྦེ་འབདཝ་ད་ལུ་མཐུན་འབྲེལ་ཚོགས་པ་གི་ད་གནས་སོར་གྱི་ཏེ་རོགས་ཚོགས་ཆུང་རེ་ཡོད་དོ་འོང་། ཡིག་ཚང་ག་ཏེ་འབད་རུང་ཏེ་ང་ར་འདི་ཞི་གཡོགཔ་ནང་ལུ་ལཱ་འབད་ནི་གི་གོ་སྐབས་སྦེ་མ་ཐོབ་འབད་མ་འབད་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཚུ་བཀག་ནི་གི་དོན་ལས་རོགས་ཡིག་ཚང་བཀའ་རྒྱ་ར་བཏོན་ཚར་བའི་སྒང་ལས་ཏེ་གནས་སོར་བཏང་ནི་གི་དུམ་ཁ་གུ་ར་ལྷོད་ཚུགས་པ་ཅིན་ཏེ་ལོ་ག་བཟུམ་སྦེ་ཡོད་པའི་གི་གནས་ཚུལ་རེ་གོ་འབད་བ་ཅིན་ཨ་ནི་བཟུམ་མ་འབད་ནི་གི་དོན་ལུ་ཏེ་ཐབས་སྒྲིག་མཐུན་འབྲེལ་ཚོགས་པའི་ཧོངས་ལས་ཏེ་ག་དེ་སྦེ་ར་སྒྲིག་སྟེ་ཡོད་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་ཐབས་སྒྲིག་ཟེརཝ་ད་དང་པ་འདི་ད་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་མས། ལན་འདི་མང་ཤོས་ཅིག་སྦེ་ར་འགྱོཝ་མས་ལགས། བསྟུན་གྲོས་འདི་སྦུག་ལུ་བཙུགས་ར་བཙུགས་དགོ་ཟེར། ད་གོངམ་དང་འོགམ་གྱི་བར་ན་བསྟུན་གྲོས་དགོ། ཡིག་ཚང་ནང་ལུ་དྲུང་ཆེན་ཡོད། མདོ་ཆེན་ཡོད། འདི་དང་བསྟུན་པའི་གི་འོག་ལས་ཕྱག་ལཱ་གནང་མི་ལེ་ཤ་ར་ཡོད། འདི་ཚུ་གི་བར་ན་བསྟུན་གྲོས་མ་བྱུངམ་ཐུགས་ཐག་བཅད་ད་འབད་བ་ཅིན་ཏེ་ལག་ལེན་འདི་འཐབ་ད་ལུ་གནམ་མེད་ས་མེད་སྟབས་མ་བདེཝ་ཐོན་འོང་ཟེར་ཞུ་ནི་ཨིན་ལགས། ད་གནས་སོར་འདི་བཏང་མི་ག་ལས་ཏེ་འཕྲལ་ཐོག་མ་གནས་སོར་གྱི་བཀའ་རྒྱ་ཕེབས་པའི་ག་ལས་ག་ལུ་སྟབས་མི་བདེ་ལགས། རང་བཟའ་ཚང་བཅའ་གཞིས་བཅའ་སྟེ་སྡོད་སྡོདཔ་འདི་ནཱ་ལས་སྤོ་སྟེ་ཕར་སོང་ཟེར་ག་ལས་སྟབས་མ་བདེཝ་ལེ་ཤ་ར་ཐོན་འོང་། དེ་འབདཝ་ད་དེ་སྦེ་འགྱོ་ནི་གི་དོན་ལུ་འདི་དང་བསྟུན་ཏེ་མི་དུས་ཡུན་འདི་དང་བསྟུན་ཏེ་མི་གི་འཐུས་འདི་དང་བསྟུན་ཏེ་མི་གི་གོ་སྐབས་འདི་ཐོབ་པ་ཅིན་ང་བཅས་འདི་རྒྱལ་ཁབ་ཆུང་ཀུ་ཅིག་ཨིན། མི་ངོམ་དང་པ་འདི་འགྱོ་མ་ཚུགས་རུང་མི་ངོམ་གཉིས་པ་དང་གཅིག་ཁར་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་བདེ་ཏོག་ཏེ་ཐོན་འོང་ཟེར་བའི་གི་བསམ་འཆར་ཞུ་དོ་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། འབྲུག་རྟེན་འབྲེལ་ཚོགས་པ་འདི་ཏེ་རོགས་ཁྱད་ཆོས་དང་ལྡནམ་ཏེ་བློ་རིག་དང་དཔེར་ན་འབད་བ་ཅིན་སན་ནོ་མིག་ཟེར་ཏེ་འདི་གསརཔ་བརྩམས་གནང་ཚུགས་པའི་གི་ཏེ་ད་ཚོགས་པ་ཅིག་ཨིན་མས་ཟེར་ཞུ་ནི། འདི་ནང་ཁྱད་ཆོས་གནམ་མེད་ས་མེད་ཡོད་པའི་ལོ་རྒྱུས་ཨིན་མས། ཨ་ནི་འབདཝ་ད་ལུ་ད་འཕྲུལ་ཆས་ཀམ་པིའུ་ཊར་ནང་ལུ་ཏེ་བཙུགས་ཏེ་སྦེ་ཏེ་འདི་གནས་སོར་སྤོ་ནི་འདི་འདྲ་མཉམ་ཏོག་ཏོ་ཏེ་མཐའ་ཟུར་ནང་གི་མཐའ་ཟུར་ནང་ར་ལུ་ཏེ་ལོངས་སྤྱོད་མི་ཚུ་ཁྲོམ་ནང་མེན་པར་སྦེ་ཏེ་ཨ་ནི་ཅིག་གོ་སྐབས་མཇལཝ་མས་ག་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ད་མ་པ་དེང་སང་གི་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་ང་བཅས་ད་ས་གནས་གཅིག་ནང་ལས་གཅིག་ནང་གནས་སོར་བཏང་ནི་གི་འདི་ཏེ་ཐབས་ལམ་འབད་ཚུགས་ག་ཟེར་མི་འདི་ཐབས་ལམ་འདི་འབད་མ་ཚུགསཔ་མེད་ལགས། ཀམ་པིའུ་ཊར་ནང་པྲོ་གརམ་ཅིག་བྲིས་ཡོད་ག་ལས་ཏེ་པྲོ་གརམ་འདི་གི་ཨལ་གོ་རི་ཐམ་འདི་གིས་སྦེ་ཐུགས་བདག་ཆེ་འོང་ཟེར་ཞུ་ནི། དེ་འབདཝ་ད་ཐུགས་ཁར་བསྣམ་དགོཔ་འདི་ཀམ་པིའུ་ཊར་འདི་ལུ་བྱམས་པ་མེད། ཀམ་པིའུ་ཊར་འདི་ལུ་སྙིང་རྗེ་མེད། ང་བཅས་ནང་པ་ཆོས་ལྡན་གྱི་རྒྱལ་ཁབ་ཨིན། ང་བཅས་མི་འབྲུག་པའི་མི་འདི་ཏེ་གྱངས་ཁ་རྐྱབ་པ་ཅིན་འབུམ་བདུན་ལྷགཔ་ཅིག་མིན་འདུག་ལགས། འདི་ནང་ལུ་མི་ངོ་མ་ཤེསཔ་ག་ཡང་མེད། འཆམ་མཐུན་མེདཔ་ག་ཡང་མེད། ཀམ་པིའུ་ཊར་གྱི་ཐོག་ལས་སྦེ་བཏང་ད་པ་ཅིན་ཏེ་དེ་ལས་འདི་གིས་སྦེ་འདི་ང་བཅས་ཀྱི་མི་སྡེ་ནང་ལུ་སྟབས་མི་བདེཝ་མི་ཐོན་ག་ཟེར་ལགས། ཨིན་ཅི་མིན་ཅི་ད་ཁྲིམས་ལུ་ང་བཅས་ཀྱི་ལམ་ལུགས་ནང་དེ་སྦེ་བཀོད་དེ་ཡོད། ཨིན་ཅི་མིན་ཅི་འདི་འབད་དགོ་ཟེར་མི་འདི་བཀོད་དེ་ཐོན་ཚུགས་པ་ཅིན་ད་མ་ལག་ལེན་འདི་འཐབ་ད་ལུ་ཀམ་པིའུ་ཊར་འདི་གིས་ཐུགས་ཐག་བཅད་ད་མི་མི་ངོམ་ནི་དགོངསམ་ཞུ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་གེ་ལགས། ཅིག་འབད་མི་གི་དྲི་བ་ཅིག་བཀོད་གནང་ལགས། ཏེ་ནཱ་གིས་ད་ཅི་གསུངས་ཏེ་ རང་གི་མཐུན་ལམ་གྱི་ཐོག་ལས་ཆ་རོགས་ཀྱི་མཐུན་ལམ་གྱི་ཐོག་ལས་ཏེ་ངལ་གསོ་རྒྱུ་ནི་འདི་བཀག་བཞགཔ་ཨིན་མས་ཟེར། ད་ནི་བཀག་ད་པ་ཅིན་བཀག་མི་མི་འདི་གིས་ངན་ལྷད་འབདཝ་ཨིན་མས། ད་ངན་ལྷད་འབད་མི་མི་འདི་ལུ་ཏེ་ཁྲིམས་ག་ཅི་བཟུམ་ཅིག་གཏོང་ག་ཟེར། འདི་ལུ་ཁོ་དང་གཅིག་ཁར་ག་དེ་སྦེ་འབྲེལ་བ་འཐབ་ནི་སྨོ་ཟེར་ཞུ་ནི། ལགས། ད་ཁྲིམས་འདི་རུང་ག་ར་བཀོད་དེ་འདུག་ལགས། ཞི་གཡོག་ལྷན་ཚོགས་ཀྱི་ཏེ་བཅའ་ཁྲིམས་ནང་འདུག། རེ་གུ་ལེ་ཤཱནསི་ནང་འདུག། འདི་ཚུ་ག་ར་བཀོད་དེ་འདུག། དེ་འབདཝ་ད་ང་བཅས་ནཱ་སྟབས་མ་བདེཝ་འདི་ད་ཅི་ཞུ་དོ་བཟུམ་སྦེ་མི་གཅིག་གིས་གཅིག་ངོ་མ་ཤེས་མི་འཆམ་མཐུན་མེདཔ་མེན། ཨ་ནི་འབདཝ་ད་ལག་ལེན་འཐབ་ཐངས་ཀྱི་སྟབས་མ་བདེཝ་མ་གཏོགས་ཅིག་ཁྲིམས་མེདཔ་མེན་པས་ཟེར་ཞུ་ཡི་ལགས། བཀའ་དྲིན་ཆེ། ད་དྲི་བ་གི་གདམ་ཁ་ལགས། ང་གིས་པུ་ཀྲང་རྟེན་འབྲེལ་ཚོགས་པའི་ངོ་ཚབ་ལུ་ཕུལ་གེ། གཉིས་པ་འདི་ཞུ་གེ། ལགས། དྲི་བ་གཉིས་པ་འདི་གྲ་སྒྲིག་འབད་གནང་ཞུ་གེ་ལགས། ཡིག་ཚང་ལྟེ་བ་ལས། དྲི་བ་གཉིས་པ་འདི་ཨིན་པས་ལགས། མི་སྡེ་བརྩི་མཐོང་ཟེར་མས་ལགས། ལགས་སོ་ལགས། ད་ང་བཅས་ར་ནང་པ་ཆོས་ལྡན་གྱི་རྒྱལ་ཁབ་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་ལུ་ཏེ་མི་སྡེ་གི་བར་ན་འབྲེལ་བ་དང་བརྩི་མཐོང་བཞག་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་འདས་པའི་དུས་ནང་ཡང་ཏེ་ང་བཅས་ར་ད་མི་སྡེ་གི་བར་ན་བརྩི་མཐོང་ཐ་དམ་ཚིག་ལས་རྒྱུ་འབྲས་ཟེར་མི་ཚུ་ལུ་ཏེ་ང་བཅས་ར་གོངམ་ང་བཅས་ར་གི་དྲིན་ཅན་ཕམ་ཚུ་གིས་ཏེ་བརྩི་མཐོང་བསྐྱེད་དེ་ར་འདུག་ཟེར་ཞུ་ནི་ལགས། ཏེ་དེ་ཚུ་ང་བཅས་ར་ཕ་ལས་བུ་བུ་ལས་ཚ་ཟེར་སླབ་དོ་བཟུམ་སྦེ་ཏེ་ད་ལྟོ་བར་ན་ཡང་ང་བཅས་ར་གི་མི་སྡེ་ནང་འཁོད་ནང་ལུ་ཏེ་ང་བཅས་ར་ཕྱི་རྒྱལ་ཁབ་ཀྱི་ཏེ་གནས་སྟངས་བཟུམ་ཅིག་བལྟ་བ་ཅིན་ཏེ་ང་བཅས་ར་མི་གཅིག་གིས་གཅིག་ངོ་ཡང་མ་ཤེསཔ་བཟུམ་སྦེ་ཏེ་ཁྱིམ་ཚང་དང་རེས་ཟེར་མེདཔ་བཟུམ་སྦེ་ཕམ་སྤུན་ཆ་ཟེར་མེདཔ་བཟུམ་སྦེ་ཏེ་ག་ར་ཨ་ནི་སྦེ་འདུག། ཨིན་རུང་ཏེ་ང་བཅས་རའི་རྒྱལ་ཁབ་ནང་ལུ་ཏེ་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པ་འདི་ཏེ་ང་བཅས་ར་གི་མི་སྡེ་གི་ནང་འཁོད་ནང་གི་འབྲེལ་མཐུད་མི་སྡེ་གི་ནང་གཅིག་གིས་གཅིག་ལུ་བརྩི་མཐོང་གིས་ཏེ་ང་བཅས་ར་ན་ཚ་རེ་བྱུང་བའི་སྐབས་སུ་ལུ་གཅིག་གིས་གཅིག་ལུ་ཆ་རོགས་འབད་ནི། དེ་བཟུམ་སྦེ་དགའ་སྤྲོ་རེ་སྟོན་པའི་སྐབས་སུ་ལུ་ཏེ་གཅིག་གིས་གཅིག་ལུ་ཏེ་ད་དགའ་སྤྲོ་བརྒྱུད་དེ་གི་སྦེ་མཉམ་གཅིག་ལུ་ཏེ་སྤྲོ་བ་སྟོན་ནི་གི་ཏེ་སྲོལ་ཡུལ་འདི་ང་བཅས་ཧེ་མ་ལས་ར་འདུག། ཏེ་ད་ལྟོ་ཡང་ཡོད། ཏེ་ང་བཅས་ཀྱིས་ཏེ་དེ་སྦེ་ར་འཕྲོ་མཐུད་དེ་ར་བཞག་དགོ་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ང་བཅས་ར་མི་སྡེ་གི་སྐོར་ལས་ཞུཝ་ད་ལུ་ཏེ་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་འབད་རུང་ཏེ་མི་སྡེ་འདི་ང་བཅས་ཀྱིས་ཏེ་གནམ་མེད་ས་མེད་རྩ་ཆེ་དྲགས་ཅིག་ཁག་ཆེན་ཅིག་སྦེ་བརྩི་ཡོད་ཟེར་ཞུ་ནི་ལགས། ད་མི་སྡེ་གི་ནང་ལུ་ང་བཅས་ཀྱི་མི་སྡེ་གི་འབྲེལ་མཐུད་འདི་ཏེ་ལེགས་ཤོམ་སྦེ་བཞག་ནི་གི་དོན་དག་ལས་ཏེ་ང་བཅས་ར་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གི་དྲིན་ཅན་གྱི་ཕམ་འདི་ཚུ་ཏེ་ང་བཅས་ར་མི་སེར་འབད་རུང་འདྲ་གཞུང་འབད་རུང་འདྲ་སྒེར་སྡེ་ནང་ཕྱག་ལཱ་གནང་མི་འབད་དེ་འབད་ཟེར་རུང་འདྲ་ང་བཅས་ར་གཞོནམ་སྦེ་སྡོད་པའི་སྐབས་སུ་ལུ་ཏེ་གཞུང་རྩ་བ་གསུམ་སྦེ་ཕྱག་ཞུ། ཏེ་རྒསཔ་ད་ལུ་ཏེ་ད་ང་བཅས་ར་མི་ཚེ་གི་ལྷན་ཐབས་འབད་ནི་གི་དོན་དག་ལས་ཏེ་ང་བཅས་ཀྱིས་ཏེ་ད་དྲིན་ཅན་ཕ་མའི་གི་རྒྱབ་སྐྱོར་གྱི་ཏེ་ལས་རིམ་ཅིག་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་དེ་དང་ཅོག་ར་གཅིག་སྦེ་ང་བཅས་ར་གི་མི་སྡེ་ནང་ལུ་ཏེ་དབང་པོ་ལུ་སྐྱོན་ཕོག་མི་ཡོད་ཟེར་ཞུ་ནི་ལགས། ཏེ་དེ་ཚུ་གི་དོན་དག་ལས་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་གི་བྱམས་སྐྱོང་གི་འཐུས་ཟེར་ཏེ་དབང་པོ་སྒོ་ལྔ་ལུ་ཏེ་ཐོ་ཕོག་མི་ཚུ་ལུ་ཏེ་ང་བཅས་ཁ་ཐུག་ལས་བྱམས་སྐྱོང་གི་འཐུས་ལོགས་སུ་སྦེ་ར་བཞག་སྟེ་ཡོད་ཟེར་ཞུ་ནི་ལགས། ད་དེ་དང་ཅོག་ར་གཅིག་སྦེ་ང་བཅས་ར་མི་སྡེ་འདི་ཏེ་འཕྲལ་ཕུགས་གཉིས་ལུ་བརྟན་ཏོག་ཏོ་སྦེ་བཞག་དགོ་པ་ཅིན་ཏེ་ང་བཅས་ག་ར་གིས་ངོས་ལེན་འབདཝ་མས། ཏེ་ང་བཅས་ར་གི་ཏེ་ད་ཚེ་ལས་འདས་ཏེ་གི་སྦེ་ཤི་མི་འདི་དང་ཏེ་དེ་བཟུམ་སྦེ་ང་བཅས་ར་གསར་སྐྱེས་ཏེ་སྦེ་འོང་མི་གཉིས་འདི་ཏེ་ང་བཅས་ར་རབ་ཏུ་བྱུང་པ་ཅིན་ཏེ་ཤི་མི་འདི་ཉུང་སུ་ས་ཅིག་སྐྱེ་མི་འདི་མང་སུ་ས་ཅིག་ལགས། ཏེ་དེ་ང་བཅས་ར་སྐྱེ་མི་འདི་མང་སུ་དགོཔ་འདི་ང་བཅས་ག་ར་གིས་མཁྱེན། ཏེ་ང་བཅས་ར་གི་ཏེ་ད་ནང་འཁོད་ཀྱི་མི་སྟོབས་འདི་ཏེ་ང་བཅས་ར་གི་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱིས་ཏེ་ད་ད་ཅི་གོང་ལས་ཞུ་ཡི། ཏེ་ད་ཨ་ལུ་གསུམ་པམ་ཚུན་ཚོད་བཞག་ད་པ་ཅིན་ཕྱི་ར་ཕྱིན་ནི་མས་ཟེར་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཨ་ལུ་དང་པམ་ལས་ར་འགོ་བཟུང་སྟེ་ཏེ་ང་བཅས་ར་ཟླ་རིམ་བཞིན་དུ་ལུ་ཏེ་ཏི་རུ་1250 ཏེ་དེ་བཟུམ་སྦེ་ང་བཅས་ར་ལོ་གཅིག་ལུ་ཏེ་སྟོང་ཕྲག་50 ད་ལྟོ་འདི་ལས་རིམ་ཨ་ནི་སྦེ་སྒྲིག་སྟེ་ཡོད། ཏེ་མཇུག་ལས་ང་བཅས་ཀྱིས་ཏེ་ད་དཔལ་འབྱོར་གོང་འཕེལ་འདི་ང་བཅས་ཀྱིས་གོ་སྐབས་ཐོབ། ཏེ་ང་བཅས་ཀྱིས་ལཱ་འབད་ནི་གི་ཏེ་གོ་སྐབས་ཅིག་ནཱ་བུ་གིས་གནང་པ་ཅིན་ཏེ་ང་བཅས་ཀྱིས་ཏེ་དེ་འདི་སྟོང་ཕྲག་15 ལས་ཏེ་50 གུ་སེང་ནི་འོས་འབབ་འདི་ཚུ་ཏེ་ང་བཅས་ཀྱིས་བལྟ་སྟེ་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་4 གི་གོ་སྐབས་འདི་ཞུ་དགོ་ནི་མས། ད་མི་སྡེ་གི་བརྩི་མཐོང་འདི་མི་སྡེ་ནང་ཕར་བཞག་ད་ལགས། རང་གི་བཟའ་ཚང་གི་ནང་འཁོད་ནང་ལུ་བརྩི་མཐོང་དང་བརྩེ་གདུང་འདི་ཚུ་ག་ཅི་ལས་བརྟེན་ཏེ་སྦེ་ཉམས་ཏེ་ཟེར་བ་ཅིན་བཙའ་ཐུག་གི་རིམ་པ་ལས་བརྟེན་ཏེ་སྦེ་ཉམས་དོ་མེན་ན་མནོ་བའི་གི་ལོ་རྒྱུས་ཤེས་མི་ལེ་ཤ་འདུག་ལགས། མི་སྡེ་ནང་འཁོད་ནང་ཕར་བཞག་བཟའ་ཚང་གི་ནང་ལུ་ར་ལ་ལུ་ཅིག་ཁ་ལག་མི་བལྟ་མི་སྦེ་བཙའ་ཐུག་གི་རིམ་པ་ལས་བརྟེན་ཏེ་གི་སྦེ་ལ་ལུ་ཅིག་ཏེ་གྲིབ་མ་གྲིབ་ཐོན་མི་འདི་བཙའ་ཐུག་གི་རིམ་པ་ལས་ཐོན་ཏེ་འབདཝ་ད་ཨ་ནི་བཙའ་ཐུག་གི་རིམ་པ་འདི་ལས་བརྟེན་ཏེ་སྦེ་མི་སྡེ་གི་བརྩི་མཐོང་འདི་ཡུན་བརྟན་ཏེ་བཞག་ནི་ནང་ལུ་ལྷན་ཐབས་འབད་ཚུགས་པའི་གི་ཐབས་ལམ་ཅིག་ག་ཅི་སྟོན་ཚུགས་པས་ལགས། ལགས་སོ་ལགས། ད་ལྟོ་ང་རའི་ཁ་ཐུག་ལས་ཨ་ནཱ་འདི་ཏེ་ད་ཕན་པ་ཅིག་དང་གནོད་པ་ཅིག་གཉིས་སྦེ་མཇལཝ་མས་ཟེར་ཞུ་ནི་ལགས། ད་ང་བཅས་ར་བཙའ་ཐུག་ལས་བརྟེན་ཏེ་ང་བཅས་ག་ར་གིས་མཁྱེན། ད་ ཏེ་ད་ལྟོ་ཐ་ན་རང་ལས་ར་འགོ་བཟུང་སྟེ་ཏེ་ཚོགས་རྒྱན་འགོ་བའི་ནམ་དུས་ལུ་ཏེ་ད་ང་བཅས་ར་གི་ཉུང་ཚུལ་འདི་འགྱོ་དོ་ལགས། ད་ཨ་ནི་སྦེ་འགྱོཝ་ད་ང་བཅས་ཧེ་མ་མ་པ་ལས་མིག་ཏོ་གིས་མ་མཐོང་མི་མི་ཚུ་ཡང་ཏེ་ཕྱེ་ནིའི་གོ་སྐབས་འདུག། ཏེ་དེ་གིས་ཕན་རླབས་ཕན་པས་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ར་ད་ལེབ་ཅིག་དང་ཏེ་ཉིཔ་ཅིག་ཨ་རྟག་ར་གཅིག་ཁར་འོང་ནི་དེ་གིས་ཏེ་ང་བཅས་ར་དེ་བཟུམ་མའི་བཙག་འཐུ་གི་རིམ་པ་ནང་ལུ་ཏེ་ང་བཅས་ར་གིས་ད་ཅི་ཏེ་ང་བཅས་ར་དྲི་བ་བཀོད་མི་གིས་གསུང་དོ་བཟུམ་སྦེ་ཏེ་མི་སྡེ་གི་ནང་གི་བརྩི་མཐོང་ཏེ་ང་བཅས་ར་གཅིག་གཅིག་ལུ་ཐ་དམ་ཚིག་ལས་རྒྱུ་འབྲས་ཟེར་མི་ཚུ་ཏེ་མར་ཉམས་འགྱོ་སྦེ་འདུག་ཞུ་ནི་ལགས། ཏེ་ང་གིས་ཏེ་རྒྱས་ཤིང་རྒྱས་སྦེ་ཞུ་དགོཔ་མེད། ག་ར་གིས་མཁྱེན། ང་བཅས་ར་ཐད་ཀར་དུ་ཏེ་འདེམས་ངོ་ཆ་ཁྱབ་ཀྱིས་འདི་དེ་སྦེ་མི་འབད་ཟེར་ཞུ་ནི་ལགས། ཨིན་རུང་སྟབས་མ་བདེཝ་ཅིག་ག་ནི་འདུག་གོ་ཟེར་བ་ཅིན་ད་ལྟོ་གི་གནས་སྟངས་ནང་ལུ་ཏེ་ང་བཅས་ར་སྲིད་ཚོགས་རེ་རེ་ལུ་ཏེ་ང་བཅས་ར་གི་འདེམས་ཁོངས་ཀྱི་གནས་ཚད་ནང་ལུ་འགོ་འདྲེན་པ་ཡོད། རྫོང་ཁག་གི་གནས་ཚད་ནང་ལུ་འགོ་འདྲེན་པ་ཡོད། དེ་བཟུམ་སྦེ་རྒེད་འོག་གི་འགོ་འདྲེན་པ་སོ་སོ་སྦེ་ཡོད་ཟེར་ཞུ་ནི་ལགས། དེ་བ་ལྷག་སྦེ་ང་བཅས་ར་མར་བརྒྱུད་དེ་བརྒྱུད་ག་ལས་ཏེ་མར་ལས་ཕར་ཏེ་ང་བཅས་ར་གི་སྲིད་ཚོགས་ཀྱི་ལཱ་འབད་མི་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་གི་ཐད་ཁར་ལས་ཨིན་པ་ཅིན་ཏེ་ང་བཅས་ར་ད་སྟབས་མ་བདེཝ་ཏེ་སྦོམ་ཤོས་ཅིག་ཨ་ནི་ཚུ་ལས་ཐོནམ་འདི་ཐོནམ་བཟུམ་སྦེ་ང་ར་གིས་འདི་ཏེ་ད་ཟླ་ངོ་དག་པ་ཅིག་ནང་ལུ་ཨ་ནི་སྦེ་མཇལ་ཡི། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་དེ་ཚུ་ཏེ་ང་བཅས་ར་བཙག་འཐུ་ཟེར་མི་འདི་ད་ཤོར་ད་བཟུམ་ཅིག་ཨིན་ལགས། ད་ད་རིས་བཙག་འཐུ་རྐྱབ་སྟེ་ནངས་པ་ལས་མཇུག་བསྡུ་ག་ལས་ཏེ་དེ་ཚུ་ང་བཅས་ཀྱིས་སེམས་ཁར་བཞག་ནི་མི་འོང་། ཨ་ནི་འབདཝ་ད་ང་བཅས་ར་གི་འབྲུག་པའི་གི་རྒྱུད་ལུ་ཡོད་མི་ཐ་དམ་ཚིག་ལས་རྒྱུ་འབྲས་འདི་འདི་ཏེ་ང་བཅས་ཀྱིས་བཙག་འཐུ་དང་སླབ་མ་ཤེས་པ་ཅིན་ར་ཏེ་དྲག་པས་ཟེར་ང་ར་གིས་ད་ཨ་ནི་སྦེ་ཚོརཝ་མས་ཟེར་ཞུ་ནི་ལགས། ལགས། ད་མི་སྡེ་གི་བརྩི་མཐོང་འདི་ད་ང་བཅས་ཀྱི་ཞིབ་འཚོལ་གྱི་ད་སྙན་ཞུ་དང་ཨ་ཙི་རེ་མཇལ་བ་ད་ལུ་ཉམས་ཏེ་ཡོད་པའི་གི་ལོ་རྒྱུས་གཙོ་བོ་ཅིག་འདི་འདི་ག་ར་རང་མགོ་རང་འདྲོངས་ཐལ་བའི་སྒང་ལས་གཅིག་གཅིག་ལུ་རེ་དགོཔ་མེད། གཅིག་གཅིག་ལུ་ཏེ་ད་རྒྱབ་སྐྱོར་འཚོལ་དགོཔ་མེདཔ་ལས་བརྟེན་ཏེ་གིས་སྦེ་ཏེ་ག་ར་རང་སོ་སོ་གི་མགུ་རང་སྤེལ་འགྱོ་བའི་སྒང་ལས་གཅིག་གཅིག་ལུ་ཏེ་འབྲེལ་བ་འཐབ་ནི་འདི་ཉུང་སུ་སུ་བརྩི་མཐོང་བསྐྱེད་ནི་འདི་ཉུང་སུ་ཅིག་འགྱོཝ་མས། དཔེར་ན་ཕམ་བྱུང་སྟེ་འབད་རུང་བུ་ཚུ་གིས་དེ་གི་ཏེ་ས་གོ་ནང་ར་མ་ལྷོད་པའི་གི་གནས་སྟངས་ཅིག་ཤར་སྦེ་འབདཝ་ད་ལུ་མི་སྡེ་ནང་ལུ་བརྩི་མཐོང་འདི་འདི་ཕྱི་ཁ་འདི་ཕར་བཞག་ད་ནང་འཁོད་ཀྱི་ནང་ལུ་ར་མེདཔ་སྦེ་འགྱོ་དེས་ཟེར་ཉམས་འགྱོ་དེས་ཟེར་གྱི་ལོ་རྒྱུས་བཤད་ནི་འདུག། འདི་བདེན་ག་ལགས། ལགས་སོ་ལགས། ཏེ་དེ་ཚུ་ལུ་ང་རའི་ཁ་ཐུག་ལས་ངོས་ལེན་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་མི་འདི་ཏེ་ང་བཅས་ར་གི་རྒྱུད་ལུ་ཏེ་ཀུན་སློང་དང་ཀུན་སྤྱོད་འདི་རག་ལས་པས། ཨིན་རུང་ཏེ་ང་བཅས་ག་ར་ཅོག་ར་གཅིག་སྦེ་མི་འོང་མས་ཞུ་ནི་ལགས། ཏེ་ལ་ལུ་ཅིག་གི་རྒྱུད་ལུ་ཏེ་ད་ཨ་ཙི་ཅིག་ཞན་སུ་ས་ཅིག་ལ་ལུ་ཅིག་རྒྱུད་ལུ་མཐོ་དྲགས་སྦེ་འོང་མས་ཞུ་ནི་ལགས། ད་ཞན་སུ་ཅིག་སྦེ་ཡོད་པའི་གི་མི་ཅིག་གི་དཔེ་སྦེ་བཞག་སྟེ་ནཱ་བུ་ལུ་ཞུ་བ་ཅིན་ཏེ་ང་བཅས་ར་མི་འདི་ཏེ་ང་བཅས་ར་གི་རྐངམ་གིས་རང་ལོང་ཚུགསཔ་དེ་བཟུམ་སྦེ་རང་གི་ཧམ་ཆུ་ནང་ལུ་བརྟེན་ཚུགསཔ་ཅིག་ཡོད་པའི་སྒང་ལས་ཏེ་ཕར་ལོགམ་འདི་ལུ་ཁ་ཡང་མ་སླབ་པར་ད་ཨ་ནི་སྦེ་སྡོད་པའི་གནས་སྟངས་ཡང་ཡོད་ཟེར་ཞུ་ནི་ལགས། དཔེ་ག་ནི་ལུ་ཡང་བལྟ་མི་དགོ་ལགས། ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ཏེ་ད་ཕོ་དང་མོ་མ་འགྲིག་པ་ལས་བརྟེན་ཏེ་སྦེ་ཁ་བྱེལ་མི་གི་དཀའ་ངལ་འདི་ཏེ་ང་བཅས་ག་ར་གིས་མཁྱེན་ལགས། མི་སྡེ་ནང་ལུ་ལགས། ད་གཅིག་ལས་འབད་བ་ཅིན་ཏེ་ང་བཅས་ར་ལེགས་ཤོམ་མས་ལགས། ཕོ་སྐྱེས་འདི་རང་མགོ་རང་འདྲོངས་ཐལ། ཨམ་སྲུ་འདི་རང་མགོ་རང་འདྲོངས་ཐལ་ལེགས་ཤོམ་མས་པ་ལགས། ཏེ་ཨིན་རུང་ཏེ་ང་བཅས་ཀྱིས་རྒྱབ་ལོག་སྟེ་སྦེ་བལྟ་བ་ཅིན་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གི་ཕམ་ཚུ་གི་སྐབས་ལས་ར་ཡོད་པའི་གི་ཏེ་ང་བཅས་ར་གི་འབྲུག་པའི་གི་ཁྱད་ཆོས་བཟང་པོ་ཐ་དམ་ཚིག་ལས་རྒྱུ་འབྲས་འདི་འདི་ཏེ་མར་ཉམས་འགྱོཝ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་དེ་ལུ་འདི་ཏེ་ད་ང་བཅས་ར་གི་ད་རང་གི་བཟའ་ཚང་གི་འོང་འབབ་ཡར་སེང་འགྱོ་སྟེ་འབད་སོ་ཅི་རུང་འདྲ། རང་གི་རྐངམ་གིས་རང་ལོང་ཚུགས་ཏེ་འབད་སོ་ཅི་རུང་འདྲ། ཏེ་དེ་ཚུ་ལུ་འདི་ཏེ་ང་བཅས་བརྩི་མཐོང་སོ་སོ་སྦེ་ར་བསྐྱེད་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་ཚོརཝ་མས་ཟེར་ཞུ་ནི་ལགས། ནཱ་བུ་གི་ནང་འཁོད་ནང་ལུ་སྐར་མ་དྲུག་གི་གོ་སྐབས་འདི་ཕུལ་དགོ་ནི་མས་ལགས། ད་སྐར་ཆ་ལྔ་དེ་ཅིག་ར་མས། ཨ་ནི་འབདཝ་ད་ལུ་སྐར་མ་དྲུག་གི་གོ་སྐབས་ཅིག་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ལགས། ད་མི་སྡེ་གི་བརྩི་མཐོང་འདི་ནཱ་གིས་འབད་བ་ཅིན་ཏེ་ད་རེས་ནངས་པ་ཨ་ལུ་ཆུང་ཀུ་ཅིག་གིས་འབད་རུང་དེ་བ་ང་བཅས་ཕོ་རྒྱས་པའི་སྐབས་འབད་བ་ཅིན་ལྟོ་ཟཝ་ཅིག་ཏེ་ག་ར་བཟའ་ས་གཅིག་ཁར་སྤུངས་ཏེ་སྡོད་པས། ཏེ་ད་རེས་འབད་བ་ཅིན་འདི་ཨ་ལུ་ཚུ་གིས་ཏེ་ཡང་མང་ཤོས་ཅིག་མང་ཆེ་ཤོས་ཅིག་ཏེ་མོ་བཱའིལ་ཀམ་པིའུ་ཊར་དཀྲོག་སྟེ་ཀམ་པིའུ་ཊར་མེན་པར་ཏེ་མོ་བཱའིལ་ཕོན་དཀྲོག་སྟེ་སྡོདཔ་ད་ལུ་ད་མི་སྡེ་བརྩི་མཐོང་འདི་འདི་གིས་ག་དེ་ཅིག་གནོད་པ་འདུག་ག་ནཱ་གིས་ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་མི་སྡེ་གི་བརྩི་མཐོང་ལུ་ཏེ་ད་རེས་ནངས་པ་དེང་སང་གི་འཕྲུལ་རིག་ཏེ་ང་བཅས་ར་ཡོངས་འབྲེལ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཕན་པ་དང་གནོད་པ་གཉིས་ཆ་ར་འདུག་ཟེར་ཞུ་ནི་ལགས། ཨ་ནཱ་ལུ་ཡང་ཏེ་ཨིན་རུང་ང་རའི་ཁ་ཐུག་ལས་ཨ་ནེ་སྦེ་ཏེ་ང་ར་གི་སེམས་ཀྱིས་སྦེ་དཔྱད་དེ་སྦེ་བལྟ་བ་ཅིན་ཏེ་ད་ཕན་པ་བ་འདི་ཏེ་གནོད་པ་འདི་ར་མང་སུ་ཅིག་སྦེ་མཐོངམ་མས་ཟེར་ཞུ་ནི་ལགས། ད་ང་བཅས་ར་གིས་ད་ཅི་ང་གོང་ལས་ཞུ་ཡི། ཏེ་ད་ཁྱད་ཆོས་གཞན་དང་མ་འདྲ་བའི་ཁྱད་ཆོས་བཟའ་བཅའ་འགྲོ་གསུམ་སྒྲིག་ལམ་སྤྱོད་གསུམ་ཟེར་མི་འདི་ཚུ་ཏེ་བཟའ་བཅའ་འགྲོ་གསུམ་བཟུམ་ཅིག་ཨིན་པ་ཅིན་ཏེ་ང་བཅས་ཀྱི་སྦུག་ན་ང་བཅས་ར་བཟའ་ཚང་ཅིག་གཅིག་ཁར་སྡོད་དེ་གིས་སྦེ་ལྟོ་ཟ་བའི་ནམ་དུས་ལུ་ཏེ་ཕ་མ་གིས་བུ་ལུ་སྟོན་དགོ་པས་པ་ལགས། ལྟོ་ཟ་ཐངས་ཨ་ནེ་སྦེ་ཨིན་ཟེར། ཨ་ཁམ་རྐྱབ་ཐངས་ཨ་ནེ་སྦེ་ཨིན་ཟེར། ཏེ་ང་བཅས་ར་བཞེས་སྒོ་འདི་ཚུ་ཟ་བ་ཅིན་ཨ་ནེ་སྦེ་ཟ་དགོ་ཟེར། ཏེ་ང་བཅས་ར་སྟོན་དགོ་པས། ཏེ་ད་རེས་ནངས་པ་གི་དུས་ལུ་ཏེ་ལྟོ་ཡང་རང་རང་སོ་སོ་ར་ཏེ་དུས་ཚོད་ནམ་དགའཝ་ད་ཏེ་ཐབ་ཚང་ནང་འགྱོ་བླུགས་ཟ་བའི་སྒང་ལས་ཏེ་ང་བཅས་ཀྱི་ཨ་ལུ་ཚུ་གིས་འདི་ཏེ་ཐ་ན་ཕོརཔ་ཏོ་རེ་ཟེར་མི་འདི་ཏེ་མ་པ་ལས་ར་ཤེས་ར་མ་ཤེས་པར་འགྱོ་ནི་གི་ཏེ་ཉེན་ཁ་ཡང་མཐོངམ་མས། ཏེ་དེ་གིས་འདི་ད་རེས་ནངས་པ་གི་ཏེ་གི་གཅིག་གྱུར་གྱི་གྲོས་དང་བསྟུནམ་ད་ལུ་ང་བཅས་ར་གི་ཏེ་ད་མི་སྡེ་ནང་གི་བརྩི་མཐོང་ལུ་འདི་ཏེ་གནོད་ནི་བཟུམ་སྦེ་ར་ཏེ་ང་ར་གིས་ཨ་ནེ་སྦེ་ཚོརཝ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་བྷུ་ཊཱན་བསྟན་འགྲོའི་པར་ཊི་གིས་ཏེ་ད་ལྟོ་ནཱ་ལུ་གསུང་མི་མེད། ང་བཅས་མི་སྡེ་བརྩི་མཐོང་འདི་ཏེ་གཙོ་རིམ་བཟུང་དགོ་པའི་ལོ་རྒྱུས་ཨིན་མས། ཏེ་གཙོ་རིམ་བཟུང་པ་ཅིན་ད་ལོ་གཅིག་ཧོང་ལུ་ང་བཅས་དཔལ་འབྱོར་འདི་གོང་འཕེལ་གཏང་དགོ་ཟེར། དཔལ་འབྱོར་གོང་འཕེལ་གཏང་ནི་གི་དམིགས་པ་འདི་ཏེ་སྲིད་ཚོགས་ག་ར་གིས་བསྐྱེད་དེ་ཡོད་ཟེར། ཏེ་རྒྱལ་ཁབ་ཡར་རྒྱས་འགྱོ་ཚར་མི་གི་རྒྱལ་ཁབ་ཚུ་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་མི་སྡེ་བརྩི་མཐོང་འདི་ཉམས་ཏེ་འགྱོ། དཔལ་འབྱོར་གོང་འཕེལ་འདི་ཡར་ལུ་འཕར་ཏེ་ང་བཅས་ནང་ལུ་མི་སྡེ་བརྩི་མཐོང་འདི་སྲུང་སྐྱོབ་འབད་ཞིནམ་ལས་དཔལ་འབྱོར་གོང་འཕེལ་གཏང་ནི་གི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་ཞུ་གེ། ལགས་སོ་ལགས། མཉམ་རུབ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ཏེ་ཕྱིའི་རྒྱལ་ཁབ་ལུ་ཏེ་ཡར་རྒྱས་ཀྱི་ལོ་རྒྱུས་སླབ་པ་ཅིན་ཏེ་ང་བཅས་རའི་རྒྱལ་ཁབ་དང་ཏེ་རོགས་རྒྱལ་ཁབ་གནམ་དང་སའི་ཁྱད་པར་སྦེ་འདུག་ཟེར་ཞུ་ནི་ལགས། ཨིན་རུང་ང་བཅས་ར་གི་མི་སྡེ་གི་བརྩི་མཐོང་གི་ཐད་ཁར་ལྷོད་པ་ཅིན་ཏེ་ད་ཁོང་དང་ང་བཅས་ས་གོ་བརྗེ་སྟེ་སྦེ་བལྟ་བ་ཅིན་ཏེ་ང་བཅས་ལྕི་སུ་ས་ཅིག་ཁོང་ཡང་སུ་ས་ཅིག་སྦེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་མི་སྡེ་གི་ལོགས་ཅིག་ལས་མི་སྡེ་གི་བརྩི་མཐོང་འདི་ཏེ་ལོགས་ཅིག་ལས་ང་བཅས་ར་གི་དཔལ་འབྱོར་གོང་འཕེལ་འདི་ང་བཅས་ར་གི་མི་སྡེ་གི་བརྩི་མཐོང་ལུ་གུས་ཞབས་བསྐྱེད་དེ་སྦེ་ང་བཅས་ཀྱིས་གཙོ་བོ་བཏོན་དགོ། ཏེ་དེ་བཟུམ་སྦེ་དཔལ་འབྱོར་གོང་འཕེལ་འདི་ཏེ་ང་བཅས་ར་གི་རྒྱལ་ཁབ་ལུ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ལགས། ཐད་ཀར་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་འདི་གོང་འཕེལ་འགྱོཝ་ད་ལུ་མི་སྡེ་གི་བརྩི་མཐོང་འདི་ཏེ་མེདཔ་འགྱོ་མི་འདི་ཏེ་ཆེ་ཆེ་འབདཝ་ད་མི་བདེན་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱིས་བར་འཛུལ་འབད་དེ་གིས་སྦེ་ཏེ་བར་ལམ་ཅིག་སྟོན་དགོ་ཟེར་ཞུ་ནི་ལགས། ང་བཅས་ར་གི་དཔལ་འབྱོར་གོང་འཕེལ་གྱི་ལཱ་འདི་ཚུ་འབདཝ་ད་དེ་ནང་ལུ་ང་བཅས་ཀྱི་འབྲུག་པའི་གི་གཞི་རྩ་དང་ལྟ་བ་འདི་ཚུ་བཙུགས་བཏུབ་ལགས། ཏེ་ང་བཅས་ར་སླབ་ནི་ཡོད་སྨོ་ལགས། ཆོག་ཤེས་པ་ནི་ནོར་གྱི་མཆོག་ཟེར་ལགས། ཨ་ནི་བཟུམ་སྦེ་ཏེ་ང་བཅས་ར་དཔལ་འབྱོར་ལུ་གཙོ་བོ་བཏོནམ་ད་ཏེ་ང་བཅས་ར་གི་ང་ཨ་ནེམ་ཅིག་གིས་ལང་མས་ཟེར་མི་ཅིག་ཏེ་མནོ་བསམ་བཏང་དགོ་ཟེར་ཞུ་ནི་ལགས། ང་བཅས་ར་གི་སེམས་ཁ་ལུ་ཆོག་ཤེས་ཅིག་དགོ་ར་དགོ་ཟེར་ཞུ་ནི་ལགས། ཨ་ནི་ཡོད་པ་ཅིན་ཐ་ན་ང་གིས་ད་ངེ་གི་སེམས་ཁ་ལུ་ཆོག་ཤེས་འདི་ཡོད་པ་ཅིན་ཏེ་ང་གིས་ང་ཨ་ནེམ་ཅིག་གིས་བཏུབ་པས་ཟེར་ང་ར་གིས་ང་ར་ལུ་ཕོ་ཚོད་ཚོད་བཟུང་སྟེ་སྦེ་སྡོད་ཚུགས་པ་ཅིན་ཏེ་ངེ་གི་ཤུལ་ལས་འོང་མི་འདི་ལུ་ཏེ་ཕན་ཐོགས་ར་ཐོགས། ད་ཨ་ནི་འབདཝ་ད་དེ་འདི་ང་བཅས་ཀྱིས་ཏེ་ཟུང་འབྲེལ་སྦེ་ར་ཏེ་ཐབས་ཤེས་ཟུང་འབྲེལ་སྦེ་ར་འགྱོ་བཏུབ་པའི་གོ་སྐབས་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཤེས་ཀྱི་ཡོད་ག་ལགས། དྲི་བ་དེ་ནང་། ལགས་ལགས། མི་སྡེ་གི་བརྩི་མཐོང་། ད་ནཱ་རྟེན་འབྲེལ་གྱི་ངོ་ཚབ་དང་ང་ར་ཁྱིམ་ཚང་ཨིན། ད་ལུ་བུ་ཚུ་ཅིག་སྦེ་སྡོདཔ་ད་ང་བཅས་རྩེད་མོ་ཅིག་ཁར་རྩིས་སྡོད་མི་གི་ཏེ་ཆ་རོགས་ཨིན་ཟེར་ཞུ་ནི་སྦེ་ཨིན། ད་དེ་ཁར་ང་བཅས་གཉིས་གཡུས་ཁ་ལུ་སྡོདཔ་ད་ལུ་ཏེ་འབད་མི་གི་ད་ད་རེས་རྐྱབ་རྩེདམོ་འདི་ད་རེས་ནངས་པ་ན་གཞོན་ཚུ་གིས་འབད་ས་མི་མཐོང་མས་ལགས། དེ་མི་སྡེ་གི་བརྩི་མཐོང་ར་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ར་གཡུས་ཁ་ལུ་ད་ལོ་མཆོད་ཅིག་བཏང་སྟེ་འབད་རུང་མགྱོནམ་ཅིག་ཕར་མ་འགྱོ་བ་ཅིན་ཚུར་ལོག་འོང་མི་བཏུབ་པས་ལགས་ཁྱིམ་ནང་ལུ། ཨ་ནི་སྦེ་ལམ་སྲོལ་འདི་ཚུ་ད་བདག་འཛིན་འབད་ནི་དོན་ལུ་རྟེན་འབྲེལ་གྱི་ད་ཁས་བླངས་ནང་ལུ་ཏེ་ག་དེ་སྦེ་ཚུད་དེ་ཡོདཔ་ཨིན་ན་ཟེར་ལགས། ལགས་སོ་ལགས། ད་ད་ཅི་ང་གིས་ཞུ་དོ་བཟུམ་སྦེ་ལགས། ཏེ་ད་ང་བཅས་ར་རྟེན་འབྲེལ་ཚོགས་པའི་ཁ་ཐུག་ལས་ཏེ་མི་སྡེ་འདི་ཏེ་ང་བཅས་ཀྱིས་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་བརྩི་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་མི་སྡེ་འདི་ཁག་ཆེ་དྲགས་སྦེ་བརྩི་ཡོད་ག་ལས་ཏེ་མི་སྡེའི་བརྩི་མཐོང་འདི་ཏེ་ང་བཅས་ར་ཏེ་ད་ཅི་ཁ་ཏེ་ད་ཆུ་འགྱོ་བའི་ཤུལ་ཁར་རང་ཐོག་བྲོས་སོ་ཡི་དཔེ་བཟུམ་སྦེ་ཏེ་ང་བཅས་ཀྱིས་དེ་སྦེ་ར་ཏེ་ད་བརྩི་མཐོང་བསྐྱེད་དོ་ཟེར་ཞུ་ནི་ལགས། ཏེ་ང་བཅས་ར་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་འབྲུག་པའི་གི་གཞུང་ལུ་ཐ་དམ་ཚིག་ལས་རྒྱུ་འབྲས་ཟེར་མི་ཅིག་ཡོད་ལགས། ད་ཨ་ནི་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ར་གི་ཕམ་ང་བཅས་ར་གི་ཏེ་ད་རྒན་ཤོས་ཚུ་གིས་ཁོང་ར་གཞོནམ་16་སྦེ་འཁྱིད་དགོ་ཡོད་པའི་ནམ་དུས་ལུ་ཏེ་རྒྱལ་ཁབ་ལུ་ཕྱག་ཞུ་བ་ལས་བརྟེན་ཏེ་གིས་སྦེ་ཏེ་ད་རེས་ཀྱི་ང་བཅས་ཀྱི་ཕ་མའི་གི་བྱམས་སྐྱོང་གི་ཟུར་ཕོག་འདི་ཏེ་སྤྲོད་དགོ་པའི་གནད་དོན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་དེ་ཚུ་ཡང་ཏེ་ད་ང་བཅས་ར་གི་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་དེ་ཚུ་རྒྱལ་ཁབ་གཞན་ནང་ཡང་འདུག་སྤྲོད་སྲོལ་འདུག་ལགས། དེ་སྦེ་ཨིན་རུང་ང་བཅས་ཀྱི་དམིགས་པ་བསྐྱེད་དེ་སྤྲོད་མི་འདི་དང་ཁོང་གི་དམིགས་པ་བསྐྱེད་དེ་སྤྲོད་མི་འདི་ཏེ་མི་འདྲ། ང་བཅས་ཀྱི་འདི་ད་ཏི་རུ་འདི་སྦོམ་རྐྱབ་མི་འདི་འབད་ཟེར་རུང་ཏེ་ང་བཅས་ཀྱིས་ཐ་དམ་ཚིག་ལས་རྒྱུ་འབྲས་བསྟེན་ཏེ་གིས་སྦེ་ཏེ་ཕ་མའི་གི་དྲིན་ལན་སྦེ་ཕུལ་དགོ་མི་འདི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་ང་བཅས་ར་ཧེ་མ་གི་དུས་ནང་ལུ་ཏེ་ང་བཅས་ར་གཡུས་ཁ་ལུ་མདའ་རྩེད་སྡེ་གུ་བརྡུང་ག་ར་འཛོམས་འཛོམས་རུབ་རུབ་སྦེ་གཅིག་ཁར་སྡོད། ཏེ་ད་རེས་ནངས་པ་འབད་བའི་དུས་སུ་ལུ་ཏེ་དེ་བཟུམ་མིན་འདུག་ཟེར་མེདཔ་ད་ང་བཅས་ར་གི་མི་སྡེ་གི་བར་ན་གུ་བརྩི་མཐོང་གི་ཉམས་ཏེ་འགྱོཝ་མས་ཟེར་མི་འདི་ཏེ་བདེན་པས་ཟེར་ཞུ་ནི་ལགས། ཏེ་ཨིན་རུང་དེ་ཚུ་ང་བཅས་ཀྱི་ཁ་ཐུག་ལས་ཏེ་ད་བར་འཛུལ་འབད་དེ་གིས་སྦེ་ཏེ་བཅོས་ཁ་རྐྱབ་ཚུགས་པའི་ས་གོ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་སྡེ་པའི་གཞུང་ཚུ་གིས་མཛད་དང་མཛད་བཞིན་པ་ར་འདུག། ང་བཅས་ར་ཏེ་ད་རང་ལུགས་འདི་ཚུ་ལུ་ང་བཅས་ཀྱིས་གུས་ཞབས་དང་བརྩི་མཐོང་ག་དེ་སྦེ་བསྐྱེད་དགོ་ན་དེ་ཚུ་གི་དོན་དག་ལས་ཏེ་ང་བཅས་ཀྱིས་ལས་རིམ་འདི་ཚུ་ཏེ་མ་དངུལ་འདི་ཚུ་གསོག་འཇོག་ག་དེ་སྦེ་འབད་དེ་ཏེ་བཏང་དོ་ག། ཏེ་འདི་བཟུམ་སྦེ་ང་བཅས་ཀྱི་ཁ་ཐུག་ལས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ར་གི་གཞུང་གི་དམིགས་པ་འདི་ར་ནུས་ལྡན་ཅན་གྱི་གཞུང་ཅིག་ཨིན། ཨ་ནི་འབད་ནི་འདི་གིས་སྡེ་པའི་གི་གཞུང་གིས་ལེགས་ཤོམ་སྦེ་མཛད་མི་འདི་ཚུ་འདི་ང་བཅས་ཀྱིས་རྒྱབ་སྐྱོར་ཕུལ་ར་ཕུལ་ནི་ཟེར་ལགས། ང་བཅས་ཀྱིས་ད་ཅི་ང་ལུ་ཞུ་ཡི། ང་བཅས་ཀྱིས་གོམ་ཐེངས་གང་གདོང་ཁར་སྤོ་ནིའི་དོན་དག་ལས་དོ་འདི་རྒྱབ་སྐྱོར་རྩ་སྤུ་ལས་ར་མི་རྐྱབ། ང་བཅས་ཀྱིས་ནུས་ལྡན་འབད་འོང་ཟེར་ཞུ་ནི་ལགས། ལགས། ད་ནཱ་གི་གོ་སྐབས་འདི་རྫོགས་ཅི་ལགས། མ་པ་ནཱ་གིས་དྲི་བ་ཅིག་བཀོད་ནི་ཡོད་པའི་ལོ་རྒྱུས་གསུངས་ཏེ་དེ་འབདཝ་ད་ལུ་ད་དུས་ཚོད་ནང་འཁོད་ནང་ལུ་ཏེ་གནས་ཞིནམ་སྦེ་ཏེ་འབད་དགོཔ་ལས་བརྟེན་ཏེ་གིས་སྦེ་ཏེ་གོ་སྐབས་ཕུལ་མ་ཚུགས་གོ་མ་ཁྲིད། ད་མ་གཞན་གྱིས་གསུངམ་ད་ལུ་གོ་སྐབས་ཏེ་ད་ཡོད་པ་ཅིན་དང་པ་ར་ནཱ་ལུ་ཕུལ་གེ་ལགས་ང་གིས། ལགས། ད་དོན་ཚན་འདི་བཞི་པ་དང་ལྔ་པ་ལུས་ཏེ་ཡོད། ཏེ་ཨ་ནི་དོན་ཚན་འདི་གདམ་ཁ་གནང་ནི་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ཨིན། ད་དོན་ཚན་བཞི་པ་དང་ལྔ་པ་གཉིས་འདི་དོན་ཚན་བཞི་པ་ག་འདི་ལགས། བཞེས་ནི་ལགས། ལགས། དོན་ཚན་བཞི་པ་འདི་གསལ་སྟོན་ཕུལ་དགོ་ནི་མས། ཨ་ཙི་ཙི་དུས་ཚོད་འགོརཝ་མས་ལགས། ཁོང་ཕར་ལས་ཨ་ནི་འབདཝ་ད་ལགས། སྤྲོ་སྟོན་ཁང་གི་ཁྲིམས་ལུགས། སྤྲོ་སྟོན་ཁང་གི་ཁྲིམས་ལུགས་ལགས། ལགས་ལགས། རྣོ་རྣོ་བའི་གི་ཤིང་ཁ་ཏེ་བསམ་ས་སྦེ་བྱ་ཁོ་ཟེར་ང་བཅས་ར་རྒྱལ་ཁབ་ནང་ལུ་ད་ཁྲིམས་ལུགས་འདི་ལས་བརྟེན་ཏེ་གིས་སྦེ་ཏེ་ཁོང་སྒྲ་དབྱངས་ཀྱི་ཚོང་རྐྱབ་མི་ལུ་སྟབས་མ་བདེཝ་ཏེ་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན། ད་མ་པ་ང་བཅས་རུང་སྒྲ་དབྱངས་སྒོ་ཕྱེཝ་ད་ལུ་དམིགས་གཏད་འདི་ཏེ་ལེགས་ཤོམ་འབད་དེ་གིས་སྦེ་ཏེ་སྒོ་ཕྱེ་ནུག་ལགས། ལཱ་གཡོག་གི་གོ་སྐབས་གཞུང་ལུ་ཏེ་ཁྲལ་ཕུལ་ནི་གི་འོས་འབབ་ཡོད་པ་ལས་བརྟེན་ཏེ་གིས་སྦེ་ད་དེ་སྒོ་བསྡམ་ད་ལུ་ཏེ་གནད་དོན་ཐེ་རི་པ་རི་རྡོག་རི་རི་ཏེ་འདི་དང་འདི་ཚུ་ཅིག་ཏེ་ག་ནི་མ་མཇལ་བར་ཏེ་ཁོང་ལུ་ཏེ་ཧང་སྟོང་མ་ཏེ་རྒུད་འཐུས་ཅིག་སྤྲོད་སྦེ་ཏེ་སྒོ་བསྡམ་དགོཔ་ཐོན་ཡི་ཟེར་ཞུ་ནི་སྦེ་ཨིན། ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྒྲ་དབྱངས་ནང་ལུ་ད་སྤྲོ་སྟོན་ཁང་ནང་ལུ་ཕྱག་ལཱ་མཛད་མི་ལེ་ཤ་ལུ་སྟབས་མ་བདེཝ་བྱུང་ཡི་ལགས། དེ་འབདཝ་ད་ལུ་ད་དེ་སྒོ་བསྡམ་བསྡམཔ་ཨིནམ་འདྲས་ཟེར་མནོ་སོང་བ་ཅིན་ཏེ་དེའི་ཚབ་སྦེ་ཏེ་ད་ཞབས་གྲལ་འཐེན་ནི་གི་ལམ་ལུགས་ཀ་ར་ཨོ་ཀེ་ལོ་དེ་བཟུམ་སྦེ་ང་བཅས་དེང་སང་གི་ལམ་ལུགས་དང་འཁྲིལ་ཏེ་སྦེ་ད་རིས་ནངས་པ་ཌིསི་ཀོ་ཐེཀ་ལོ་ཟེར་མི་འདི་ཚུ་ཏེ་ག་དགོཔ་ཚར་ཅིག་སྦེ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་ད་སྲིད་བྱུས་དང་ཁྲིམས་ལ་ལུ་སྟབས་མ་བདེཝ་འདུག་ཟེར་མི་འདི་ཏེ་གནས་སྟངས་ཨ་ནི་བཟུམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན། ད་འབད་མ་ཆོགཔ་འདྲས་ཟེར་མནོ་སོང་བ་ཅིན་ཏེ་ལོ་གཅིག་ཧོང་ལས་ད་རུང་སོ་སོ་ཅིག་འགོ་བཙུགས་ད་ཡི་ལགས། ད་དེ་ལུ་ཁྲིམས་གུ་གནས་ཏེ་ད་ཧེ་མ་གི་འདི་འབད་མ་ཆོགཔ་འདྲས་ཟེར་མནོ་སོང་བ་ཅིན་ཏེ་དེ་ནང་ལུ་ཏེ་མ་གཞི་ང་ར་གིས་འདི་ས་གོ་ནང་མ་ལྷོད་ཏེ་རྣ་རྒྱུན་གྱི་ཐོག་ལས་སྦེ་གོ་འབདཝ་ད་ལུ་ཏེ་མ་འདྲཝ་གནམ་མེད་ས་མེད་ཅིག་ཏེ་ག་ནི་མིན་ནུག་ཟེར་ཞུ་ནི་སྦེ་ཨིན། དེ་སྦེ་ཞུཝ་ད་ད་ནཱ་ང་བཅས་ར་མཉམ་རུབ་ཀྱི་ངོ་ཚབ་ལུ་དགོངསམ་ཁྲེལ་མ་ཆེ་ཟེར་ཞུ་ནི་སྦེ་ཨིན། ང་ར་གི་ད་བསམ་འཆར་ནང་ལུ་ཏེ་མི་མང་ལུ་ཕབ་དོ་ལགས། བསྟར་སྤྱོད་འདི་ར་ལེགས་ཤོམ་སྦེ་འབད་ད་པ་ཅིན་འདི་ཚོང་གི་གོ་སྐབས་འདི་སྤྲོད་དགོ་ཟེར་མནོཝ་མས་ལགས། ཏེ་མི་བཏུབ་པའི་ཚུ་ཅིག་སྒོ་བསྡམ། ད་ཨིན་རུང་ཨིནམ་འདྲས་མནོ་སོང་བ་ཏེ་ཕར་གྱི་གསརཔ་བཙུགས་མི་འདི་ནང་ལུ་ཏེ་བསྟར་སྤྱོད་ལེགས་ཤོམ་ཅིག་འབད་མི། ཏེ་ཧེ་མ་གཞུང་གིས་རྒུད་འཐུས་སྤྲོད་མི་འདི་བར་སྟོང་འགྱོ། ཏེ་གཞུང་ལུ་རྐུ་སྦྱོང་ཟེར་མི་འདི་ཨ་ནི་རྒྱལ་ཁབ་ནང་ལུ་ཁྲིམས་ཏན་ཏན་མིན་ནུག་ཟེར་མི་འདི་ཨ་ནི་བཟུམ་ཅིག་ལུ་ཞུ་ཡི་ཟེར་ཞུ་ནི་སྦེ་ཨིན། མི་སེར་ལུ་གོ་སྐབས་སྤྲོད་དགོ་ལགས། ད་ལྟོ་ང་བཅས་རྒྱལ་ཁབ་ནང་ལུ་ཏེ་ཡར་རྒྱས་འགྱོ་ནི་གི་དུས་ཚོད་ཁར་ཨིན། མི་སེར་སྒྲིང་སྒྲིང་བཟོ་དགོ། ལཱ་འབད་བཅུག་དགོ་ལགས། སྟབས་མ་བདེཝ་གི་ཚབས་ཆེན་སྦོམ་གུ་ཏེ་ལྷོད་སོང་པ་ཅིན་རྐྱངམ་ཅིག་ཏེ་ལེགས་ཤོམ་སྦེ་བརྟག་ཞིབ་འབད་ཞིནམ་ལས་ཏེ་ང་བཅས་ཀྱིས་སྒོ་བསྡམ་དགོ་ཟེར་ཞུ་ནི་སྦེ་ཨིན། ང་བཅས་མི་སེར་དམངས་གཙོ་ཚོགས་པ་གི་ཧོངས་ལས་འབད་བ་ཅིན་འདི་མི་སེར་ལུ་ལཱ་གཡོག་དང་སྤྲོ་སྟོན་ཁང་བཟུམ་འདི་འབད་རུང་ང་བཅས་ཀྱིས་སྤྲོད་ནི་གི་གོ་སྐབས་སྦེ་ཏེ་བྱིན་ནི་གི་སྲིད་བྱུས་ལམ་ལུགས་ལེགས་ཤོམ་སྦེ་བཟོ་སྟེ་གིས་སྦེ་ཏེ་ཕུལ་ནི་གི་ལས་རིམ་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། ལགས། སྐར་མ་བཞི་གི་གོ་སྐབས་འདི་ཞུ་གེ་ལགས། ད་ནཱ་གིས་མ་པ་ད་སྤྲོ་སྟོན་ཁང་ལེ་ཤ་ཡོད་པའི་ནང་ལས་སྒྲ་དབྱངས་གུ་ལུ་གཞི་བཞག་ཚུགས་པའི་གསུངས་དེས་ལགས། ད་མ་པ་ཕན་པ་ལེ་ཤ་འདུག། ལཱ་གཡོག་གི་གོ་སྐབས་སྦེ་འདུག། དེ་ལས་དེ་བཟུམ་སྦེ་འོང་འབབ་བཟོ་ནིའི་གོ་སྐབས་སྦེ་འདུག། གནོད་པ་ག་ཅི་བྱུང་བྱུངམ་བཟུམ་ཅིག་གཟིགསཔ་མས་གོ་ལགས། གནོད་པ་ཅིག་ཡོདཔ་ལས་བརྟེན་ཏེ་སྦེ་ཕན་པ་ཅིག་ཡོད་པ་ཅིན་གནོད་པ་ཅིག་ཡོད་དོ་མས་ལགས། གནོད་པ་འདི་ཅིག་ཚ་ག་ཅི་ག་ཅི་ར་བྱུང་སྟེ་འདུག་ག་གསུང་གནང་སོང་ཅིག། ཆོས་ཟབ་ས་བདུད་ཟབ་ཟེར། འོང་པས་ལགས། ག་ཏེ་ར་འབད་རུང་ཚོང་ཅིག་རྐྱབ་རུང་ཁེབ་ས་ཐོབ་ག་གུད་ཐོབ་ག་མི་ཤེས་ལགས། ལཱ་ག་ཅི་ར་འབད་དེ་འབད་རུང་བཟང་པོ་ཅིག་དང་ངན་པ་ཅིག་གཅིག་ཁར་སྦེ་ར་ཐོན་འོང་ལགས། དེ་འབདཝ་ད་ཡང་ཅིན་བལྟ་དགོ་ཟེར་ཞུ་ནི་སྦེ་ཨིན། ལུང་པ་ལུ་ཁྲིམས་ཡོད། ཁྲིམས་བསྟར་སྤྱོད་འབད་མི་གི་ཁྲིམས་སྲུང་ཡོད། གོ་བ་བརྡ་སྤྲོད་ལེགས་ཤོམ་སྦེ་བྱིན་དགོ་ལགས། ད་གོ་སྐབས་འདི་ར་སྤྲོད་ད་པ་ཅིན་ལམ་ལུགས་བསྟར་སྤྱོད་འབད་མི་འདི་ར་ལེགས་ཤོམ་སྦེ་ར་འབད་ད་པ་ཅིན་འདི་ཏེ་སྟབས་བདེ་ཏོག་ཏོ་འབྱུང་ཟེར་ཞུ་ནི་སྦེ་ཨིན། སྒྲ་དབྱངས་དང་གཞན་མི་འདི་ཚུ་གཞི་བཙུགས་འབད་བའི་གི་ཏེ་ད་གཞི་བཙུགས་འབད་ཐངས་ཀྱི་ལམ་ལུགས་འདི་འབད་བ་ཅིན་སྤྱིར་བཏང་ང་བཅས་ར་ཞི་གཡོགཔ་འབད་རུང་འདྲ་སྤྱི་གཡོགཔ་འབད་རུང་འདྲ་མི་སེར་ག་ར་འུ་སྡུག་ཨ་ཙི་རེ་ཏེ་ད་ཊེན་ཤཱན་ཟེར་སླབ་མས་སྨོ་ལགས། ང་བཅས་ར་སེམས་འཚབ་འཚུབ་རེ་ཐེབས་སྦེ་ལཱ་གིས་འུ་སྡུག་སྡུག་སྦེ་འབདཝ་ད་ལུ་སྐུ་ངལ་གནང་ས་གི་ས་གོ་ཅིག་སྦེ་དམིགས་ཡུལ་འདི་གུ་བཞག་སྟེ་སྦེ་གཞི་བཙུགས་འབད་དགོ་མས། ཨ་ནི་དམིགས་ཡུལ་འདི་དང་འཁྲིལ་ཏེ་སྦེ་འགྱོ་མ་བཏུབ་པའི་གནད་དོན་ལས་བརྟེན་ཏེ་སྦེ་ད་རེས་ལོ་རྒྱུས་འདྲཝ་མ་འདྲཝ་ཐོན་པའི་གི་ལོ་རྒྱུས་ལེ་ཤ་ར་གོ་མས། འདི་ནཱ་གིས་ག་དེ་ག་ཅི་གསུང་ནི་ཡོད་ག་ཅིག་ལགས། ཐུགས་བདེན་ལགས། མ་པ་དམིགས་གཏད་འདི་ཏེ་ངལ་འཚོ་སའི་སྤྲོ་བ་སྟོན་ས་སྦེ་ཏེ་བསྐྱེད་དེ་གིས་སྦེ་ལམ་ལུགས་གཞི་བཙུགས་འབད་ནུག། དེ་འབདཝ་ད་ལུ་འཐུས་འདི་བསྟར་སྤྱོད་འབད་མི་གི་ཡིག་ཚང་འདི་ཧོངས་ལས་ཤོར་སོཔ་མེན་ན་ཟེར་མནོ་ཡི་ལགས། དང་པ་རུང་ལཱ་གཡོག་འདི་ར་སྤྲོད་ད་པ་ཅིན་སྦྱིན་བདག་འདི་ལུ་ཁེབ་ས་ཡོད་ལགས། ཁེབ་ས་ཡོད་པ་ཅིན་ཏེ་ཁོང་ལུ་དངུལ་ཕོགས་འདི་ཚུ་ཡང་ལེགས་ཤོམ་སྦེ་ར་བྱིན་ཚུགས་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ཏེ་ལམ་ལུགས་མེདཔ་བཏང་མི་འདི་ར་ང་བཅས་ཀྱི་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་མ་ལྷོད། དེ་ལས་མི་མང་ལུ་གཞུང་གིས་འགོ་མ་བཙུགས་པའི་ཧེ་མ་ལས་ར་ཏེ་སྤྲོ་སྟོན་ཁང་འདི་གནད་དོན་ག་ཅི་ལས་བརྟེན་འགོ་བཙུགས་ཅི་ག། དེ་བཟུམ་སྦེ་སྤྲོ་སྟོན་ཁང་བཙུགས་མི་གི་སྦྱིན་བདག་འདི་ལུ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན། ཨ་ནི་ཁྲིམས་ཀྱི་བསྟར་སྤྱོད་འདི་ཡི་གུ་གུ་སྦེ་ས་བྲིས་དཔ་མས། ཏེ་བསྟར་སྤྱོད་འབད་ནི་ནང་གནམ་མེད་ས་མེད་སྐྱོན་པས་ཟེར་ཞུ་ནི་སྦེ་ང་བཅས་འབྲུག་ལུ། ནཱ་ལུ་ཅིག་ད་གཞན་ཁའི་གནས་སྟངས་མི་ཞུ་ལགས། སྤ་རོ་ཁྲོམ་གྱི་གནས་སྟངས་ལུ་གཞི་བཞག་འགྱོ་བ་ཅིན་དེ་ནང་ལུ་གྱངས་ཁ་ལེ་ཤ་འདུག་སྨོ་ཤིག་ལགས། ང་ལས་ལྷག་སྦེ་ནཱ་ཡོད་མཁྱེན། ཨ་ནི་ནང་ལུ་ག་ཅི་དེ་གོ་ཞུ་འགྱོ་བ་ཅིན་རོགས་མནོཝ་ཚ་སི་སི་རང་འབོཝ་ཚ་ཁ་ཁ་གི་ཞབས་ཏོག་ཐོན་མི་ལུ་བརྟེན་ཏེ་གིས་སྦེ་དེ་ལས་དེ་ནང་ཕར་ལུ་ཁ་རི་ཁོ་ཤུབ་ལུ་སྡོད་མི་འདི་ཚུ་ཕྱི་རུ་ཞག་ཉལཝ་ད་ལུ་སྟབས་མ་བདེཝ་འདུག་ཟེར། དེ་ནང་ཕར་ཟ་ཁང་དང་མགྲོན་ཁང་ནང་ཕར་སྡོད་མི་གི་མགྱོནམ་འདི་ཚུ་གིས་སྐྱིད་ཏོང་ཏོ་སྦེ་ཉལ་མི་བཏུབ་ཟེར་བའི་གི་གནད་དོན་ལེ་ཤ་ར་ཐོན་དོ་སྨོ་ཤིག། ཨ་ནི་ཚུ་མི་འབྱུང་ནིའི་དོན་ལུ་ག་དེམ་ཅིག་སྦེ་ནཱ་བུ་བཙག་འཐུ་གྲུབ་སོངམ་ཡར་སོང་འགྱོ་བ་ཅིན་ཁོང་གིས་ལཱ་གཡོག་དང་གོ་སྐབས་ལེ་ཤ་བཟོ་ཚུགས་པས་གསུངས་དེས་ལགས། དེ་མ་སྤྲོ་བར་བཞག་ད་ལགས། དེ་འབདཝ་ད་ལུ་ཕར་རུ་གཞན་གྱི་ཁ་རི་ཁོ་ཤུབ་ལུ་སྡོད་མི་མི་སྡེ་ལུ་གནོད་པ་མེད་པའི་གི་ཐབས་ལམ་ཅིག་ག་ཅི་སྟོན་ནི་སྨོ་ལགས། ད་དེ་ཅིག་དེ་ད་ཅི་ལས་ང་ཞུ་དོ་བཟུམ་སྦེ་ལམ་ལུགས་འགོ་བཙུགསཔ་ད་ལུ་ཡིག་ཐོག་དང་ཏེ་ང་བཅས་ར་ཀི་དེབ་ནང་འདི་སྒྲིང་སྒྲིང་སྦེ་ར་འདུག་ལགས། འཐུས་ཤོར་མི་འདི་བསྟར་སྤྱོད་འབད་མི་འདི་ཚུ་གིས་འཐུས་ཤོར་ནུག་ཟེར་ཞུ་ནི་སྦེ་ཨིན། སྤྲོ་སྟོན་ཁང་སྒྲ་དབྱངས་འདི་ཚུ་ག་ཅི་ར་བཙུགས་ཏེ་འབད་རུང་དེ་གི་ཁྱད་ཆོས་ཚང་དགོ་ལགས། ཉེ་འདབས་ལུ་ཡོད་མི་གི་ཏེ་ཁྱིམ་ཚང་འདི་ཚུ་ལུ་ཏེ་ད་མ་སྤྲོ་བ་འབད་བའི་གི་ཏེ་དེ་ནང་ལམ་ལུགས་དང་སྒྲིག་གཞི་ནང་ལུ་ག་ར་འབད་དགོཔ་ག་དེ་སྦེ་ཡོདཔ་ཨིན་ན་འབད་ཆོག་པ་གི་ག་དེ་སྦེ་ཡོདཔ་ཨིན་ན་ག་ར་འགྲིག་སྟེ་ཡོད་ཟེར་ཞུ་ནི་སྦེ། ཨ་ནི་ལམ་ལུགས་འདི་གུ་ལུ་ར་བཀལ་ད་པ་ཅིན་འདི་ཏེ་སྟབས་མ་བདེཝ་མི་ཐོན་ཟེར་ཞུ་ནི་སྦེ། དེ་གིས་ཧིང་གིས་ཏེ་རོགས་ལཱ་གཡོག་གི་གོ་སྐབས་མི་སྡེ་ལུ་ཕན་ཐོགས་ཚུགས་ཟེར་ཞུ་ནི་སྦེ་ཨིན་ལགས། ལམ་ལུགས་དེ་ལས་དྲགཔ་ཅིག་བཟོ་དགོ་པ་ཅིན་ག་ཅི་བཟུམ་བཟོ་ནི་སྨོ་ལགས། ད་འཐུས་ཤོར་སོང་ནུག། འཐུས་མ་ཤོར་བར་བཟོ་དགོ་པ་ཅིན་འདི་ཐབས་ལམ་སྟོན་གནང་ལགས། ག་ཅི་ཁྱད་ཆོས་འདི་ཅིག་ཡོད། ལམ་ལུགས་ཐེབས་ང་འབདན་གནམ་མེད་ས་མེད་བཟོ་དགོཔ་མེད་ཟེར་ཞུ་ནི་སྦེ་ཨིན། ད་ལྟོ་ཡོད་མི་འདི་ར་བསྟར་སྤྱོད་སྒྲིང་སྒྲིང་སྦེ་འབད་ད་པ་ཅིན་དེ་གིས་ར་འཐུས་ལགས། ད་ལྟོ་ནཱ་ཡིག་ཐོག་ལུ་འབད་ས་ཡོདཔ་མས། ཏེ་ཕར་བཞུགས་ཅིག་ཁྱོད་ཀྱིས་ཨ་ནི་མི་ཚང་པས་མས་ཟེར། ང་བཅས་ར་ད་སྒྲ་དབྱངས་བཟུམ་ཅིག་འབད་རུང་ཆབ་གསང་གི་ཏེ་མཁོ་ཆས་ག་དེ་སྦེ་ཚང་དགོཔ་ཨིན་ན། ཕོ་གི་ཕོ་ར་མོ་གི་མོ་ར། ང་བཅས་ནང་ན་ལུ་ཏེ་སྤྲོ་སྟོན་འབད་བའི་སྐབས་ལུ་ཏེ་ང་བཅས་རའི་ཏེ་ད་སྒྲ་འདི་ཚུ་ཕྱི་ཁར་མ་འགྱོ་ནིའི་དོན་ལུ་ཐབས་བྱུས་རྣམ་པ་སྣ་ཚོགས་ཡོད་ལགས། ལས་སྒྲིག་གཞི་ནང་ལུ་འདི་ཚུ་ཁྱད་ཆོས་མ་ཚང་པ་ལས་བརྟེན་ཏེ་གིས་སྦེ་ཏེ་ད་ཁྲིམས་གུ་བཀལ་མ་བཏུབ་པ་ལས་བརྟེན་ཏེ་ཏེ་ཅིག་ད་ལྟོ་སྒོ་བསྡམ་དགོ་མི་འདི་དེ་ལས་བརྟེན་ཏེ་ཨིན་པས་ཞུ་ནི་ཨིན། ལགས། ད་དྲི་བ་གདམ་ཁ་ཟེར་ལོགས་སུ་ག་ནི་ཡང་ཕུལ་མི་དགོ་པས་ལགས། ད་དྲི་བ་གདམ་ཁ་ལྔ་པ་འདི་རྐྱངམ་ཅིག་ལུས་ཅི། ཏེ་དེ་ཚར་ཅིག་ལགས། དགོངསམ་མ་ཁྲེལ། ཚབ་སུ་འགྱོ་དོ་མས་སྨོ་ཤིག་ལགས། ནང་འཁོད་ནང་ལུ་སྒྲིག་བཀོད་ཀྱི་ལས་རིམ་ཅིག་ཡོདཔ་དེ་ལགས། ང་ནི་ཆུང་འགྱོ་ནི་སྦེ་ཏེ་ནཱ་བུ་དགོངསམ་མ་ཁྲེལ་ཞུ་གེ། ཨ་ནི་གདམ་ཁ་ཕུལ་མ་ད་ལགས། རྒྱང་བསྒྲགས་ལྟེ་བ་ནང་ལུ་དགོངསམ་མ་ཁྲེལ། གདམ་ཁ་འདི་ད་ལྟོ་ལུ་ཕུལ་ད་པ་ཅིན་ལིཀ་ཡར་ནུག་ལགས། ཀོ་ཤིན་འདི། ཀོ་ཤིན་ལིཀ་མ་འགྱོ་བར་བཞག་ད་གེ། ཨ་ནི་འབད་ནི་འདི་གིས་དང་པ་ར་ནང་འཁོད་ནང་ལུ་སྐར་མ་དྲུག་གི་གོ་སྐབས་འདི་ཕུལ་དགོ་ནི་མས། ལགས། ལགས་བཀའ་དྲིན་ཆེ་ལགས། ད་མི་སེར་དམངས་གཙོ་ཚོགས་པའི་གི་ཏེ་ངོ་ཚབ་ཀྱིས་གསུངས་ཏེ་ད་མི་སེར་ལུ་ཚོང་གི་ཚོང་རྐྱབ་ནི་གི་གོ་སྐབས་ཕུལ་དགོ། ད་ང་བཅས་ད་ལྟོ་ནཱ་འབད་བ་ཅིན་ཏེ་ང་བཅས་སྤྲོ་སྟོན་ཁང་འདི་ཚུ་གི་སྐོར་ལས་ཨིན་མས། སྤྲོ་སྟོན་ཁང་འདི་ཚུ་ལུ་ད་གོ་སྐབས་ཕུལ། མི་སེར་འདི་ཚུ་ལུ་ཚོང་རྐྱབ་ནི་གི་གོ་སྐབས་ཕུལ་ཏེ་གིས་སྦེ་དཔལ་འབྱོར་ཡར་རྒྱས་གཏང་དགོ་ཟེར་མས། འདི་ནང་ལུ་ད་ང་བཅས་ཀྱིས་ག་ཅི་ཐུགས་ཁར་བསྣམ་དགོ་ཟེར་བ་ཅིན་ད་ཅི་ཏེ་ང་བཅས་ག་ར་གསུང་གྲོས་གནང་ཡི། མི་སྡེ་གི་བརྩི་མཐོང་འདི་ཁག་མི་ཆེ་ག་ཟེར། ད་མི་སྡེ་གི་བརྩི་མཐོང་འདི་དང་དཔལ་འབྱོར་གྱི་གོང་འཕེལ་ཡར་རྒྱས་གཏང་ནི་གི་ཕྱིར་དུ་མི་སེར་ལུ་ཚོང་རྐྱབ་ནི་གི་གོ་སྐབས་ཡོད་ཚད་ཅིག་གུ་བཏང་པ་ཅིན་སྨད་འཚོང་འདི་ཤུལ་ལས་འདི་ནང་མི་ཐོན་ག་ཟེར་བའི་གི་དོགས་སེལ་ཞུ་གེ་ལགས། ལགས་ལགས། མི་སྡེ་གི་བརྩི་མཐོང་ལུ་གནམ་མེད་ས་མེད་བརྩི་བཀུར་འབད་མི་གི་ང་བཅས་ར་མི་སྡེ་ནང་ལུ་སྡེ་ཚན་ཅིག་དེ་ར་ཡོད་ལགས། དཔལ་འབྱོར་གུ་གནམ་མེད་ས་མེད་ཤུགས་བཏོན་མི་གི་སྡེ་ཚན་ཅིག་དེ་ར་ནི་ཡོད་ལགས། དེ་བཟུམ་སྦེ་ཏེ་རོགས་ལཱ་མཇུག་བསྡུ་ཅིག་ལ་ལུ་གནམ་མེད་ས་མེད་ཏེ་སྤྲོ་བ་བཏོན་འབད་ནི་སྦེ་སྡོད་དགོ་མནོ་མི་གི་སྡེ་ཚན་ཅིག་དེ་ར་ཡོད་ལགས། ད་ཕར་གྱི་འདི་བསྡམ་ནི་སྨོ་ཚུར་གྱི་བསྡམ་ནི་སྨོ་ལགས། ག་ར་མཉམ་ཏོག་ཏོ་སྦེ་འབད་དགོ་ཟེར་ཞུ་ནི་སྦེ་ཨིན་ལགས། ང་འབད་བ་ཅིན་སྨད་འཚོང་གི་ཐད་ཁར་ལྷོདཔ་ད་ལུ་འདི་ང་བཅས་ར་ཆོས་ལྡན་གྱི་རྒྱལ་ཁབ་ནང་ལུ་ཏེ་འབད་མ་ཆོགཔ་ཨིན་པས། ཏེ་དེ་ང་ད་ཅི་ཞུ་ཡི་ལགས། སྤྲོ་སྟོན་ཁང་སྒོ་ཕྱེ་མི་གི་སྦྱིན་བདག་ག་ར་འབད་རུང་འགོ་བཙུགསཔ་ད་གནང་བ་ལེན་པའི་སྐབས་ལུ་ང་བཅས་ཀྱི་ཡིག་ཐོག་ལུ་མ་ཚང་ཚངམ་མ་མཐུན་མཐུནམ་སྦེ་ག་ར་བཀོད་དེ་ཡོད་ཟེར་ཞུ་ནི་སྦེ་ཨིན། གཅིག་གུ་གཅིག་དང་གཉིས་གུ་གཉིས་མ་བཏུབ་འབད་མི་ཐོན་པ་ཅིན་ནི་ཁྲ་ལས་ར་ཏེ་ང་བཅས་ར་ལུང་པ་ལུ་ཁྲིམས་ཡོད། ཁྲིམས་དང་འཁྲིལ་ཞིནམ་ར་འབད་ད་པ་ཅིན་འདི་ཏེ་གཅིག་ལུ་ཁྲིམས་ཡངས་ཆག་མེད་པར་བཀལ་གཉིས་ལུ་ཡངས་ཆག་མེད་པར་བཀལ་ད་པ་ཅིན་འདི་ཏེ་རོགས་ག་ར་གིས་འདི་འབད་ནི་ལས་འཛེམ་འོང་ཟེར་ཞུ་ནི་སྦེ་ཨིན། ང་བཅས་འབྲུག་ལུ་སྟབས་མ་བདེཝ་སྦོམ་ཤོས་འདི་ཨ་ནི་ཡོད་ལགས། ད་ལྟོ་ཁྲིམས་བསྟར་སྤྱོད་ནང་ལུ་ཡི་གུ་འབད་ས་ད་ཁྲིམས་ཁང་ལུ་ཡོད་དོ་བཟུམ་ཏེ་ངོ་ཤེསཔ་ཚུ་ར་ཏེ་དེ་ར་ཡངས་ཆག་བཏང་ཡི་ཡངས་ཆག་བཏང་ཡི། ཏེ་གཅིག་གིས་འབད་གཉིས་ཀྱིས་འབད་འབད་ད་ལྟོ་ཚུན་ཚོད་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་སྦེ་ར་ཐོན་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། ལགས་སོ་ལགས། ད་ང་བཅས་ང་ར་གི་མཉམ་རུབ་ཁ་ཐུག་ལས་ད་ང་བཅས་ར་ད་ལྟོ་ཚུན་ཚོད་ཏེ་ག་ང་བཅས་ར་གི་སྤྲོ་སྟོན་ཁང་གི་ལམ་ལུགས་འདི་ཚུ་ཏེ་ལེགས་ཤོམ་མེད་མི་འདི་ཏེ་བསྟར་སྤྱོད་འབད་མི་ཚུ་གི་ཁ་ཐུག་ལས་འཐུས་ཤོར་སོ་ནུག་ཟེར་ལགས། ད་བསྟར་སྤྱོད་འབད་མི་ཚུ་གི་ཁ་ཐུག་ལས་འཐུས་ག་དེ་སྦེ་ཤོར་སོ་ཡི་ན་ཏེ་འཐུས་ཤོར་སོ་པ་ཅིན་ཏེ་བསྟར་སྤྱོད་འབད་མི་ཚུ་ལུ་འགན་འཁྲི་ཅིག་བཀལ་དགོ་པས་པ་ལགས། ད་ཨ་ནི་འགན་འཁྲི་ཚུ་ཡང་ཏེ་ནཱ་མི་སེར་དམངས་གཙོ་ཚོགས་པ་བཟུམ་ཅིག་འབད་བ་ཅིན་ད་ཁྲིམས་ག་ཅི་ཟེར་མི་འདི་གཞི་བཞག་སྟེ་གིས་སྦེ་ཏེ་འགན་འཁྲི་བཀལ་ནི་གི་ཏེ་ལས་རིམ་ཅིག་སྒྲིག་སྟེ་ཡོད་ག་ཟེར་ཨ་ནི་ཞུ་ནི་ཨིན། མི་སེར་དམངས་གཙོ་ཚོགས་པ་གིས་ཁྲིམས་སོ་སོ་སྦེ་ག་ནི་བཟོ་བཟོཝ་མེད་ལགས། ཁྲིམས་འདི་ག་ར་ང་བཅས་ར་ནཱ་སྤྱི་ཚོགས་ལས་བརྒྱུད་དེ་གིས་སྦེ་ད་ལྟོ་ཚུན་ཚོད་ཁྲིམས་མ་བཏུབ་བཏུབ་སྦེ་བཟོ་སྟེ་འདུག་ཟེར་ཞུ་ནི་སྦེ་ཨིན། ད་འདི་ང་རའི་ཧོངས་ལས་འབྲུག་པའི་མི་སེར་དམངས་ལུ་གསོལ་འདེབས་ཨིན་ལགས། མཛད་མ་ད་ཟེར། ངན་པ་འབད་མི་ཡོད་པ་ཅིན་གཅིག་གུ་འདི་གཉིས་གུ་གཉིས་ང་བཅས་ར་གི་ཏེ་ལམ་ལུགས་དང་འཁྲིལ་ཞིནམ་ལས་ཏེ་བཀལ་ས་ཅིག་ཁར་བཀལ་གནང་ཟེར། ཨ་ནི་འབད་ད་པ་ཅིན་རྩ་བ་ར་ང་བཅས་ར་མི་སེར་གྱི་ཏེ་བསམ་པ་དང་བསམ་སྤྱོད་མི་བཏུབ་པས་མནོ་མི་འདི་ས་གོ་འདི་ནང་བཀལ། མི་བཏུབ་པས་མནོ་མི་འདི་ལུ་ཁྲིམས་ཕོ་བྲང་གིས་བཀལ། ཨ་ཞང་ཨིན་ལོ་ཨ་ཁུ་ཨིན་ལོ་ཆ་རོགས་ཨིན་ཟེར་མེན་པར་འབད་ཞིནམ་ལས་ཏེ་འབད་ད་པ་ཅིན་ང་བཅས་འབྲུག་རྒྱལ་ཁབ་ནང་ད་ལྟོ་ཡོད་པའི་གི་ཁྲིམས་ཀྱིས་མི་སྡེ་གོང་འཕེལ་འགྱུར་བ་ལུ་ཏེ་དཀའ་ངལ་ཐེ་ཚོམ་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། ཞུ་གེ་ཡོད་ག་ལགས། ནཱ་ལུ་ཕུལ་གེ་ལགས། ཕྱག་དང་པ་ཞུ་ན་དང་པ་ཕྱག་ནཱ་གསན་ཏེ། ལགས་སོ། ད་ལྟོ་ང་བཅས་སྤྲོ་སྟོན་ཁང་གི་འདི་སྒྲ་དབྱངས་ཀྱི་སྐོར་ལས་ཨིན་པས། ད་སྒྲ་དབྱངས་ནང་འགྱོ་མི་འདི་ཕོ་སྐྱེས་ཨིན། མང་ཤོས་ཅིག་ར། ཨམ་སྲུ་ལུ་ཤོབ་རྐྱབ་སྟེ་སྒྲ་དབྱངས་ནང་འགྱོ་ཡི། སྒྲ་དབྱངས་ནང་འགྱོ་བའི་ཤུལ་ལས་ཕོ་སྐྱེས་དང་ཨམ་སྲུ་འཐབ་ཨིན། ད་ཁྱོད་ཀྱིས་ནཱ་ལས་མར་ལུ་ནཱ་ང་བཅས་ཨམ་སྲུ་མང་རབས་ཅིག་འདུག། འདི་ལུ་ཁྱོད་ཀྱིས་རྨགཔ་ཕོ་སྐྱེས་འདི་ཚུ་སྒྲ་དབྱངས་ནང་འགྱོ་བར་ཁྱད་མེད། ཚ་གྱང་ལོང་མ་དགོ་ཟེར་བའི་གི་ནེམ་ཅིག་བཤད་པ་ཅིག་རྐྱབ་བཀའ་དྲིན་བསྐྱང་གནང་ཟེར་ཞུ་ནི། ལན་ཚུ་བཀའ་དྲིན་བསྐྱང་གནང་། ལགས་ལགས། ད་ཕོ་དང་མོ་གཉིས་ཆ་ར་ཏེ་ཞི་གཡོགཔ་ནང་ཕྱག་ལཱ་གནང་མི་འབད་བ་ཅིན་ཁྲེ་ཁྲེ་རང་གི་སེམས་ཁམས་འཕྲོད་བསྟེན་གྱི་དོན་ལུ་ཨ་ནི་བཟུམ་ནང་བྱོན། ཏེ་རོགས་ཡར་ལས་རིམ་ཕུལ་མི་གིས་ལས་རིམ་རེ་བལྟ། དེ་ནང་ལུ་ཆ་རོགས་གཅིག་ཁར་འཛོམས། བཤད་ཐོ་རེ་བཏང་འབད་བ་ཅིན་དེ་གིས་རང་གི་གཟུགས་ཁམས་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་སྦེ་ཨིན། ང་ར་ལས་བྱས་པ་ཅིན་ལགས། ལྟ་བུ་ན་བུ་ལཱ་འདི་ར་མགུ་བཀལ། ཚ་གྱང་འདི་ར་འབག་སྟེ་སྡོད་པ་ཅིན་ཏེ་ལོ་མ་རྒསཔ་ལས་ང་བཅས་གཟུགས་རྒས་པས་ལགས། ཁྲེ་ཁྲེ་ཨ་ནི་བཟུམ་སྦེ་བྱོན་ཚུགས་པ་ཅིན་ང་རའི་ཧོངས་ལས་འབད་བ་ཅིན་གནམ་མེད་ས་མེད་ལེགས་ཤོམ་ཨིན། ཏེ་ད་རྨགཔ་ལུ་ཁྱེད་ར་རྒྱབ་སྐྱོར་ཕུལ་དགོ་ལགས། ང་འབད་བ་ཅིན་ཨ་ནི་ནང་བྱོན་ནི་ནང་ལུ་འདི། རྒྱབ་སྐྱོར་ཕུལ་ཏེ་སྦེ་སྒྲ་དབྱངས་ནང་བཏང་གནང་ཟེར་དེ་སྦེ་ཨིན་པས་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་དྲི་བ་བཀོད་གནང་ལགས། ཐུང་སུ་ཅིག་སྦེ་གསུང་དགོ་ནི་མས། ད་ང་བཅས་ནད་ཡམས་ཀོ་བིཌ་ཀྱིས་སྦེ་ཏེ་མི་སེར་གནམ་མེད་ས་མེད་བརྡབ་གསིག་རྐྱབ་ཅི། ག་ར་ལཱ་ཁག་བཏང་ཡི་ཟེར་ཞུ་ནི། དེ་འབདཝ་ད་ལུ་ནད་ཡམས་ཀོ་བིཌ་ཀྱི་ཕན་པ་ཡང་ག་ཅི་ཡོད་ཟེར་བ་ཅིན་ཏེ་མི་སྡེ་ནང་ལུ་ཨིན་ཅི་མིན་ཅི་ཁག་མ་ཆུག། ད་ཐ་ན་འབད་བ་ཅིན་ཏམ་ཁུ་ཨིན་མས་ལགས། ཏམ་ཁུ་གི་འདི་གནམ་མེད་ས་མེད། དྲི་བ་ཕྲང་ཕྲང་གསུང་གནང་ལགས། ད་དུས་ཚོད་རྫོགས་དོ་མས་ལགས། སྤྲོ་སྟོན། ལགས། དྲི་བ་བཀོད་དེ་བཀོད་ལགས། སྐར་ཆ་ ད་གལ་སྲིད་ག་དེམ་ཅིག་སྦེ་དམངས་གཙོ་ཚོགས་པ་གཞུང་སྐྱོང་ནི་ཐོབ་པ་ཅིན་ཏེ་སྒྲ་དབྱངས་འདི་སྒོ་ཕྱེ་ནི་གི་ཁས་བླངས་ཡོདཔ་ཨིན་ན་ཟེར་ཞུ་དོ། སྒྲ་དབྱངས་ཟེར་ཐད་ཀར་དུ་ཏེ་མི་སེར་དམངས་གཙོ་ཚོགས་པ་གི་ཁས་བླངས་ནང་ཚུད་ཚུདཔ་མེད་ལགས། དེ་འབདཝ་ད་ང་བཅས་ར་དཔལ་འབྱོར་གོང་འཕེལ་བཏང་ནིའི་དོན་ལུ་ས་མཚམས་ལས་མར་ཏེ་ཀ་སི་ནོ་དང་ཨ་ནི་འདི་ཚུ་ཕྱི་ངོས་མ་རྩ་གཞི་བཙུགས་འབད་དེ་གིས་སྦེ་ཏེ་སྒོ་ཕྱེ་ནི་གི་ལས་རིམ་ཡོད་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། དུས་ཚོད་ཀྲིག་ཀྲི་ཚང་སོ་ཡི་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་མ་པ་སྤྱིར་བཏང་གི་སྤྲོ་སྟོན་ཁང་ཟེར་བཞག་ཡི་པ་ལགས། སྤྲོ་སྟོན་ཁང་གི་ཁྲིམས་ལུགས་ཟེར། ཏེ་མང་ཤོས་ཅིག་ར་ཏེ་སྒྲ་དབྱངས་གུ་ཡར་སོ་ཡི། ཏེ་དེ་འབདཝ་ལས་བརྟེན་ཏེ་སྦེ་ད་སྒྲ་དབྱངས་དེ་སྤྲོ་སྟོན་ཁང་གི་ནང་འཁོད་ནང་ཚུདཔ་ལས་བརྟེན་ཏེ་སྦེ་སོ་སོ་ཞུ་ཐབས་ག་ནི་ཡང་མིན་འདུག་ཞུ་ནི་ལགས། ལགས། ད་དོན་ཚན་ལྔ་པ་འདི་རྐྱངམ་ཅིག་ད་དེ་གསལ་སྟོན་ཕུལ་ད་ཞུ་ནི་ལགས། ལགས། དོན་ཚན་ལྔ་པ་འདི་ལགས། རྒེད་འོག་དང་དྲུང་ཁག་མཉམ་བསྡོམས་འོས་འབབ། རྒེད་འོག་དང་དྲུང་ཁག་མཉམ་བསྡོམས་འོས་འབབ། ལགས་སོ་ལགས། ད་མ་རྒེད་འོག་དང་དྲུང་ཁག། མར་ཇར་ཨིན་མས་ལགས། རྒེད་འོག་དང་ཨ་ནི་དྲུང་ཁག་འདི་ཚུ་མར་ཇི་འབད་ནི་གི་འོས་འབབ་འདུག་ག་མིན་འདུག་ག་ཟེར། ལགས་སོ་ལགས། མ་གཞི་ད་ཁྲིམས་དང་འཁྲིལ་བ་ཅིན་ད་མ་པ་ཅིག་ཞུ་བ་ཅིན་ང་བཅས་ར་གི་རྒེད་འོག་ཆ་ཁྱབ་རྒེད་འོག་ལ་ལུ་ཆུང་ཀུ་ད་དཔེར་ན་འབད་བ་ཅིན་ཡར་ནུབ་རི་བཟུམ་ཅིག་འབད་བ་ཅིན་ནུབ་རི་གི་སྤྱི་འོག་འདི་ ནུབ་རི་དང་སོས་གཡག་ས་སྤྱི་འོག་གཉིས་བསྡོམས་ཏེ་ཏེ་ནུབ་རི་གི་སྤྱི་འོག་གཉིས་བསྡོམས་ཏེ་ཏེ་ཕར་ད་བཙན་ཏོ་རྒེད་འོག་ནང་ལུ་སྤྱི་འོག་གཉིས་ཏེ་སོས་གཡག་ས་དང་ནུབ་རི་ཨིན་མས་ལགས། འདི་གཉིས་བསྡོམས་ཏེ་མི་རློབས་ལས་བཅད་རུང་ཏེ་ཕར་ཐིམ་ཕུག་གི་གཡག་ས་གི་རྒེད་འོག་བ་སྦོམ་སྦེ་ཡོད་པས་ལགས། འདི་འབདཝ་ད་ལུ་བཙན་ཏོ་རྒེད་འོག་ནང་ཚུད་སོངམ་ད་ལུ་ཏེ་སྟབས་མ་བདེཝ་འདི་ད་ཧེ་ལི་ཀོབ་ཊར་འདི་ཞབས་ཏོག་འདི་ཏེ་ཡར་ལ་གོང་གསུམ་གྱི་མི་ཚུ་ལུ་ཕུལ་དགོཔ་ད་ལུ་སྟབས་མ་བདེཝ་ག་ཅི་ཡོད་ཟེར་བ་ཅིན་ད་རུང་རྒེད་འོག་ཅིག་སྦེ་ཐོནམ་ད་ལུ་ཡར་རྒཔོ་ཅིག་འདུག། ཏེ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་ཏེ་ཐོབ་པས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་དཔེར་ན་འབད་བ་ཅིན་ད་དྲུང་ཁག་འདི་དྲུང་ཁག་དང་རྒེད་འོག་སྦོམ་དགོཔ་གི་ཏེ་དུས་ཕོག་ནི་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཡར་གླིང་བཞི་བཟུམ་ཅིག་འབད་བ་ཅིན་དྲུང་ཁག་ཨིན་མས། ཏེ་འདི་འབདཝ་ད་ལུ་ཐིམ་ཕུག་ལས་ཐིམ་ཕུག་གི་ས་གོ་ནང་ཡོད་མི་ཡ་ད་བཅར་དོ་མ་ས་ནི། དྲུང་ཁག་ ལགས། ད་མཐའ་ཟུར་གྱི་མར་ལས་མར་གསང་སྦས་ཁ་དང་འདི་ཚུ་ཏེ་ཁ་གཏོགས་ཏེ་ཡོད་མི་དྲུང་ཁག་ཚུ་ཏེ་གཅིག་ཁར་འབབ་ནི་གི་གོ་སྐབས་འདི་ཏེ་མེདཔ་མེན་མས་འདུག་ཟེར་ཞུ་ནི་ལགས། ད་འདི་བཟུམ་སྦེ་ཡང་ཐིམ་ཕུག་གི་གླིང་བཞི་ལུ་ད་ཅི་ཐོན་མ་ཚུགས་གོ་མ་ཁྲེལ། གླིང་བཞི་ལུ་བཟུམ་ཅིག་འབད་བ་ཅིན་ཏེ་འདི་ཐིམ་ཕུག་གི་རྫོང་ཁག་ནང་ཨིན་མས། ཏེ་འདི་འབདཝ་ད་ལུ་ཡང་དྲུང་ཁག་སྦེ་མིང་ཐོགས་ཏེ་ཡོད། འདི་འབདཝ་ད་ལུ་བྱ་ཐབས་མ་བདེཝ་ལེ་ཤ་ར་ཡོད། ཏེ་འདི་ཚུ་འབག་པ་ཅིན་ཏེ་བྱ་ཐབས་བདེ་ཏོག་ཏོ་འགྱོ་རྒྱུའི་གོ་སྐབས་སྦེ་ལེ་ཤ་ར་ཡོད་ཡོད་ཟེར་ཞུ་དོ་ལགས། ལགས། བཀའ་དྲིན་ཆེ། མ་པ་དུས་ཚོད་ཚང་སོ་ཡི་ལགས། ད་ང་ར་དང་གཅིག་ཁར་ལུ་སྐར་མ་4་གི་གོ་སྐབས་འདི་ཞུ་གེ་ལགས། ད་དྲུང་ཁག་གཅིག་ཁར་སྡོམ་ནི་གི་འོས་འབབ་སྦེ་འདུག། དེ་ལས་རྒེད་འོག་འདི་ཚུ་གཅིག་ཁར་སྡོམ་ནི་གི་འོས་འབབ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ད་ཚུན་ཚོད་ད་ང་བཅས་ལྷན་ཁག་ཡང་དགུ་དགུ་ཕོགཔ། དེ་ལས་གཞན་མི་ལས་སྡེ་དང་ལས་ཁུངས་ལ་ལུ་ཅིག་མཉམ་སྡོམ་འབད་དེ་གིས་སྦེ་ཏེ་འབད་བའི་གི་ཏེ་ད་གནས་སྟངས་ཤར་ཡི། རྒེད་འོག་དང་དྲུང་ཁག་འདི་ཚུ་ག་ཅི་ལས་བརྟེན་ཏེ་སྦེ་ཏེ་ད་གཅིག་ཁར་སྡོམ་མ་ཚུགསཔ་ཨིན་ན་ཟེར་བའི་གི་ལཱ་ཁག་ག་ཅི་བྱུང་སྟེ་སྦེ་གཅིག་ཁར་སྡོམ་མ་ཚུགསཔ་ཨིན་ན་དེ་གི་གནས་སྟངས་ཅིག་ལགས། གྱངས་ཁ་མར་ཕབ་འགྱོ་ནི་མས་པ་ལགས། ཚར་ཅིག་ལོ་རྒྱུས་ཐོན་ཡོད་པ། རྒེད་འོག་མར་ཕབ་འབད་བ་ཅིན་གྱངས་ཁ་ཨ་ནི་ཅིག་གུ་ལྷོད་ནི་མས། གྱངས་ཁ་ཨ་ནི་ཅིག་ལྷོད་པ་ཅིན་འགྲོ་སོང་ཨ་ནི་ཅིག་བཀག་ཚུགས་ནི་མས་ཟེར་བའི་ལོ་རྒྱུས་ཐོན་ཡི། དེ་འབདཝ་ད་ལུ་མཉམ་སྡོམ་འབད་མ་ཚུགས་པས་ལགས། ག་ཅི་ལུ་ལུས་སོཔ་ཨིན་ན་ཅིག། མ་པ་འདི་གཉིས་མཉམ་རུབ་འབད་མ་ཚུགས་པའི་གི་ད་དཔེར་ན་འབད་བ་ཅིན་མ་པ་ཅིག་གཙོ་ག་ཅི་གཙོ་ཡ་ཟེར་བ་ཅིན་མི་རློབས་གཙོ་ཡ། དེ་ལས་ཐག་ཉེ་ཉེ་གི་བར་དུ་ཚུ་གི་ས་གོ་གི་འགྱོཝ་མས་ཟེར་ཞུ་ནི། ཨ་ནི་འབདཝ་ད་ལུ་དཔེ་འདི་ད་ང་བཅས་ཀྱི་སྤ་རོ་ལུ་བཞག་པ་ཅིན་རྒེད་འོག་འདི་ཧུན་ར་རྒེད་འོག་དང་ཡ་ཧུན་ར་རྒེད་འོག་འདི་ཏེ་དོ་ཤ་རི་དེ་ལས་ཡ་དོ་ཐེ་ཐེ་ཐེ་འབག་པ་ཅིན་རྒེད་འོག་གཉིས་གསུམ་འདི་གཅིག་བཟོ་བཏུབ་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་རང་རང་སོ་སོའི་གི་སྲོལ་མ་འདྲཝ་ད་འདི་འབག་པ་ཅིན་རང་རང་སོ་སོའི་སྲོལ་མ་འདྲཝ་འདུག་ཟེར་ཞུ་ནི། ལོ་གཅིག་ནང་ལུ་ཧུན་ར་རྒཔོ་འདི་ཏེ་རུང་དཔའ་རྟགས་བཏགས་འབད་དེ་འབད་རུང་འདི་གི་དུས་ཚོད་ཅིག་འདུག། ཏེ་ཨ་ནི་སྲོལ་འདི་ཏེ་ང་བཅས་སྲོལ་བདག་འཛིན་འབད་མི་ཅིག་འབདཝ་ལས་བརྟེན་ཏེ་སྲོལ་འདི་ཉམས་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་ད་རེས་འདི་འབག་ནི་གི་དང་འདི་ཚུ་གི་ནང་ལུ་བྱ་ཐབས་མ་བདེཝ་ཅིག་ཨ་ནི་ལས་བྱུངམ་ཨིན་མས་ཟེར་ཞུ་ནི་ལགས། ལགས། བཙག་འཐུ་ལས་གྲུབ་མི་འདི་ཚུ་གིས་རྒེད་འོག་གི་གནས་ཚད་ཕར་ལུ་སྤྲོད་ནི་གི་འཚེར་སྣང་ཅིག་འདི་ཏེ་རྒེད་འོག་ཅིག་བསྡོམས་ད་པ་ཅིན་གཅིག་ཁར་བསྡོམས་ད་པ་ཅིན་རྒེད་འོག་ཅིག་ནང་ཡོད་པའི་གི་འགོ་ཁྲིདཔ་འདི་གིས་གཙོས་པའི་གི་གཞན་མི་གི་རྒྱབ་སྐྱོར་འདི་ཚུ་འབྱུང་ནི་མས་མནོ་བའི་ཚ་གྱང་ཅིག་བཞེས་ཏེ་སྦེ་ཡོདཔ་མེན་ན་མནོ་བའི་དོགས་པ་ཟ་མི་འདུག་ལགས། ག་ཅི་སྨོ་ཟེར་བ་ཅིན་ནཱ་གིས་གསུང་དོ་བཟུམ་སྦེ་སྤ་རོ་རྫོང་ཁག་ནང་འབདཝ་འདྲཝ་ཅིག་རྒེད་འོག་འདི་ཚུ་ཡུདཔ་ཅིག་རྐང་ཐོག་སྦེ་འགྱོ་སྟེ་འབད་རུང་གང་མ་དགོ་པའི་ས་གོ་འདུག་སྨོ་ལགས། ག་ར་མཁྱེན། ཏེ་དེ་བཟུམ་སྦེ་ཧེ་མ་འབད་བ་ཅིན་ཟམ་ཅིག་བརྒལ། ཟམ་འདི་ནང་ལས་མ་ཐལཝ་ལས་བརྟེན་ཏེ་སྦེ་སྣུམ་འཁོར་ལས་འབད་དེ་ཡར་དང་མར་ལུ་ཀུ་རེ་རྐྱབ་འགྱོ་དགོ་པའི་གནས་སྟངས་ལེ་ཤ་ནུག་པ་ལགས། ད་རེས་འབདཝ་ད་འདི་ཡུདཔ་ཅིག་སྐར་མ་5་དང་6་གི་ནང་འཁོད་ནང་ལུ་རྒེད་འོག་ལྟེ་བ་ལུ་རྒེད་འོག་ལྟེ་བ་ནང་ལྷོད་པའི་ས་གོ་ཙང་ཙང་མས། ཨིན་ཏེ་ར་འབད་ཞུ་རུང་འདི་ཚུ་གཅིག་ཁར་མ་བསྡོམ་མི་འདི་ད་ཅི་ཞུ་དོ་བཟུམ་སྦེ་ཚོགས་རྒྱན་བྱང་དོ་མནོ་བའི་གི་དོགས་པ་ཅིག་ལས་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཐུགས་སད་དོ་མནོ་བའི་དོགས་པ་ཅིག་ལས་བརྟེན་ཏེ་གིས་སྦེ་བཞག་བཞགཔ་མེན་ན་ཟེར་བའི་གི་དོགས་པ་ཟ་མི་འདུག། འདི་གསལ་གནང་ཤིག་ལགས། ལགས་སོ་ལགས། མ་པ་ཐུགས་བདེན་ལགས། ཨ་ནི་རྒེད་འོག་ད་ཉུང་ས་ཉུང་མཐའ་བཟོ་ནི་གི་འཆར་གཞི་འདི་འདི་ང་བཅས་ལུ་གསལ་སྟོན་ནི་འབད་ཏེ་སྙན་ཞུ་ཡང་ཁོང་གིས་ཕུལ་དོ་ཟེར་ཞུ་ནི་ལགས། ནང་སྲིད་སྲིད་འཛིན་གྱི་ཧོངས་ལས། དེ་འབདཝ་ད་ལུ་འདི་ཏེ་ནཱ་གིས་གསུང་དོ་བཟུམ་སྦེ་ཨིན་མས། ལོགས་ཅིག་ཧོངས་ལས་བལྟ་བ་ཅིན་ཏེ་ད་ཚེ་ནང་འདི་ཏེ་ད་ཚོགས་རྒྱན་གྱི་བཟུམ་ཅིག་དེ་སྦེ་མཇལཝ་ཨིན་མས་ཟེར་ཞུ་ནི། དེ་འབདཝ་ད་ལུ་ཐད་རི་བ་རི་འདི་ཨིན་ན་ཟེར་བ་ཅིན་མེན་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་འདི་སྦོམ་ད་ལུ་སྦོམ་ལུ་ལྷག་ཆད་འགྱོ་མི་ནུག། ཤོག་གུ་ནང་ལུ་ཏེ་ཕར་དང་ཚུར་བཀྲམ་བཞག་མས་པ་ལགས། དེ་འབདཝ་ད་ལུ་ད་ཅི་ང་ཞུ་དོ་བཟུམ་སྦེ་སྲོལ་མ་འདྲཝ་མི་གི་ཏེ་ད་ཨིང་སྐད་ནང་འབད་བ་ཅིན་སེན་ཊི་མེནཊ་ཟེརཝ་མས། འདི་འདི་ནང་ལུ་རུང་བརྩི་མཐོང་འདི་ཚུ་འབདཝ་ད་ལུ་གནམ་མེད་ས་མེད་ཀྱི་ཏེ་ད་གཅིག་གཅིག་ཕྱོགས་བཟུང་སྟེ་སྦེ་ཏེ་འདི་ཚུ་ཏེ་ལཱ་ཁག་འདུག། ཨ་ནི་འབདཝ་ད་ལུ་ཏེ་གལ་སྲིད་རུང་འཕྲོ་མཐུད་དེ་འབད་མི་ཡོད་པ་ཅིན་ཏེ་ད་འདི་གཟིགས་དགོཔ་ཅིག་འདུག་ཟེར་ཞུ་ནི་ལགས། ད་སྐར་ཆ་15་དེ་ཅིག་ར་མས་ལགས། དྲི་བ་ནང་ར་དུས་ཚོད་རྫོགས་ནི་མས། ནཱ་བུ་དང་ཁྱོད་ལུ་སྐར་མ་6་གི་གོ་སྐབས་འདི་ཕུལ་ད་ནི་ལགས། ད་གོ་སྐབས་བཞེས་གནང་། ད་ལྟོ་གསལ་བཤད་གནང་མི་འདི་གུ་ལུ་ནཱ་བུ་ནང་ཁྱོད་ལུ་སྐར་མ་6་གི་དྲི་ལན་གྱི་ལས་རིམ་ཡོད། ང་དང་གཅིག་ཁར་རྫོགས་ཟིན་ལགས། དྲི་བ་ག་ཡོད་ན་ཕྱག་ཡར་བཞེས་གནང་ལགས། ལགས། ལགས་ལགས། ད་ང་གིས་ཚར་གཅིག་ལན་གྱི་ལགས་གོ་སྐབས་འདི། ད་ང་བཅས་ར་རྒེད་འོག་སྤྱི་བསྡོམས་རྐྱབ་པ་ཅིན་ཏེ་ང་བཅས་ར་དེ་དང་མཐུན་པའི་གནོད་པ་ཡང་འདུག་ཕན་པ་ཡང་འདུག་ཟེར་ཞུ་ནི་ལགས། ཏེ་ཨ་ནི་སྐོར་ལས་ནཱ་གི་ཁ་ཐུག་ལས་ཏེ་གནོད་པ་ཚུ་ག་ཅི་ར་གཟིགས་ཅི་ག། ཏེ་དེ་བཟུམ་སྦེ་ཕན་པ་ཚུ་ག་དེ་སྦེ་གཟིགས་ཅི་ག། ཨ་ནི་སྐོར་ལས་ནཱ་གིས་ཁ་གསལ་ཅིག་གསུང་ཚུགས་པ་ཅིན་ལགས། ལགས་སོ་ལགས། ད་རྒེད་འོག་གཅིག་ཁར་སྦོམ་པ་ཅིན་ཕན་པ་འདི་ག་ཅི་འདུག་ཟེར་བ་ཅིན་ད་ཅི་སློབ་དཔོན་འཆི་མེད་ཁོ་ར་གིས་ནཱ་མང་ཁ་ཞུ་དོ་བཟུམ་སྦེ་ཨིན་མས། ཏེ་འདི་ད་རེས་འཕྲུལ་རིག་གི་ཐོག་ལས་འབད་རུང་བྱ་ཐབས་བདེ་ཏོག་ཏོ་ག་རི་ལམ་མེད་ས་ག་རི་ལམ། སྔོན་མ་འབད་བ་ཅིན་ག་ར་དོ་ལམ་དོ་ལམ་ཟེར་རྟ་བཀལ་ཏེ་སྦེ་རྟ་གི་ཁུར་ཆ་བཀལ་ཏེ་སྦེ་འདི་དོ་ལམ་དོ་ལམ་ཟེར་བརྩིཝ་ཨིན་མས། ད་ད་རེས་འབད་བ་ཅིན་ཏེ་འདི་དོ་ལམ་ལགས་ཟེར་བརྩི་དགོ་པས་མིན་ནུག། ཨ་ནི་འབདཝ་ད་ལུ་ཁེ་ཕན་འདི་འདི་ཏེ་ད་སྦོམ་པ་ཅིན་ཏེ་ཁེ་ཕན་ཡོད་ཡོད་ཟེར་ཞུ་ནི། ཏེ་ལྷག་པར་དུ་ད་མང་ཤོས་ཅིག་ད་སྨན་ཁང་ཡང་མར་ཨོསི་ཊྲེ་ལི་ཡ་ལུ་རྐྱབ་ནི་ཨིན་མས། ཏེ་ཨ་ནི་འབདཝ་ད་ལུ་ནཱ་གི་ཚུ་འདི་ཏེ་ད་སྦོམ་པ་འདི་འདི་ད་ལཱ་འཇམ་དོ་ཟེར་ཞུ་ནི་ལགས། གཞན་མི་གི་ཡོད་ག་ལགས། དྲི་བ་བཀོད་གནང་ལགས། གཞན་མི་གི་དྲི་བ་ཡོད་ག་ལགས། ད་རྒེད་འོག་གཅིག་ཁར་བསྡམ་ནི་དང་དྲུང་འཁོར་གཅིག་ཁར་བསྡམ་ནི་དང་ད་ཞུ་དོ་བཟུམ་སྦེ་ཚོགས་རྒྱན་བྱང་ནང་ནུ་ཡི་དོགས་པ་མེདཔ་འདྲཝ་ཅིག་འབད་བ་ཅིན་དྲི་བ་བཀོད་གནང་ལགས། ལགས། ལགས། ལགས་དྲག་ཤོས། ད་དྲུང་ཁག་དང་རྒེད་འོག་གཅིག་ཁར་བསྡམ་ནི་འདི་ཏེ་མ་པ་ང་བཅས་མི་སེར་མང་ཚོགས་པ་བཟུམ་ཅིག་འབད་བ་ཅིན་འདི་རྒྱབ་སྐྱོར་ཕུལ་དོ་ཟེར་ཞུ་ནི་སྦེ་ཨིན། ད་དེ་ཁར་འབད་བ་ཅིན་ང་བཅས་ལམ་གྱི་མཐུན་རྐྱེན་དེ་བཟུམ་སྦེ་ཞབས་ཏོག་གཞན་མི་ཏེ་བརྡ་བརྒྱུད་ཀྱི་དེ་ལས་མོ་བཱའིལ་གྱི་མཐུན་རྐྱེན་འདི་ཚུ་ལེགས་ཤོམ་སྦེ་མེདཔ་འབད་ནི་དེ་གིས་ཏེ་མི་སྡེ་ཞབས་ཏོག་གི་དོན་ལུ་དགོཔ་ཆེ་ཆེ་ཨིན་པས། ཏེ་ད་མཉམ་རུབ་ཚོགས་པ་གིས་འབད་བ་ཅིན་ང་འདི་ཚུ་ལུ་ཏེ་རྒྱབ་སྐྱོར་ཡོད་ག་མེད་ག་ཅིག་ཏེ་གསུང་གནང་ཟེར་ཞུ་ནི་ཨིན་ལགས། ད་ང་ཞུ་མི་འདི་ལགས། རྒྱབ་སྐྱོར་ཕུལ་དགོཔ་འདི་ད་འདིའི་ཐད་ཁར་གསུངམ་ད་ལུ་ད་སྤྱི་ཚོགས་ནང་འོང་མི་ག་ལས་ཏེ་འདི་གི་ད་འཐུས་མི་གི་ཚོགས་ཆུང་གིས་ཕྱག་ལཱ་མཛད་འོང་ཟེར་ཞུ་ནི་ལགས། ཕྱག་ལཱ་མཛད་པའི་སྒང་ལས་འབྲེལ་གཏོགས་ཡོད་པའི་གི་ཏེ་ལྷན་ཁག་ལས་སྡེ་ལྷན་སྡེ་འདི་ཚུ་དང་གཅིག་ཁར་ཏེ་ད་གསོལ་འདེབས་མ་བཏུབ་བཏུབ་གནང་ཞིནམ་ཏེ་མང་མོས་ཀྱི་ཐོག་ལས་སྦེ་སྤྱི་ཚོགས་ནང་ལུ་གསོལ་འདེབས་གནང་ཞིནམ་ད་ལུ་ཏེ་ད་ཕྱི་གསལ་ནང་གསལ་ག་ར་རྐྱབ་ཞིནམ་ཏེ་བྱ་ཐབས་ཨ་ནི་མང་མོས་ཀྱི་ཐོག་ལས་སྦེ་ཏེ་ད་ཚོགས་རྒྱན་བཙུགས་ཏེ་སྦེ་ཏེ་འདི་གྲུབ་འབྲས་འདི་ཨ་ནི་སྦེ་ཐོན་ཡར་འོང་ཟེར་ཞུ་ནི་ལགས། གཞན་གྱི་ཡོད་ག་ལགས་དྲི་བ། ལགས་སོ་ལགས། ད་རྒེད་འོག་དང་དྲུང་ཁག་འདི་ཚུ་ཏེ་ད་གཅིག་ཁར་བསྡམ་ནི་གི་དྲི་བ་ཨིན་མས། ད་སྔོན་མ་འབད་བ་ཅིན་དྲུང་ཁག་དགུ་སྦེ་ངེས་གཏན་འདུག། ང་རའི་གི་བསམ་འཆར་ཨིན་པ་ཅིན་རྫོང་ཁག་ལྟེ་བ་ལས་ཐག་རིང་ས་གི་ས་གོ་འདི་ཚུ་མང་ཤོས་དྲུང་ཁག་སྦེ་བཟོ་སྟེ་གི་སྦེ་ཏེ་བདག་སྐྱོང་གི་ཕན་རླབས་ལུ་མེན་ན་ཟེར། ཏེ་འདི་ལུ་དམིགས་ཏེ་གི་སྦེ་དྲུང་ཁག་གིས་ལེ་ཤ་ར་བཀོད་ནུག། ད་ད་ལྟོ་དུས་རབས་21པའི་གི་དུས་ནང་ལུ་ཡོངས་འབྲེལ་གྱི་ཞབས་ཏོག་མ་འདྲཝ་ལེ་ཤ་ར་ཡོད། ཞལ་འཛོམས་ར་གནང་རུང་ཡོངས་འབྲེལ་གྱི་ཞབས་ཏོག་སྦེ་ཐོག་ལས་སྦེ་གནང་བཏུབ་འདུག། དེ་འབདཝ་ད་ད་མི་སེར་འབྲུག་མཉམ་རུབ་ཚོགས་པའི་གི་ཏེ་ཐུགས་འཆར་ད་དྲུང་ཁག་འདི་ཚུ་དགོཔ་ངེས་གཏན་ཡོད་ག་མེད་ག་ཅིག་གསུང་བཀའ་དྲིན་བསྐྱང་གནང་ཞུ་ནི། ད་མ་གཞི་འདི་ང་ར་བསྐྱར་ར་བཏངམ་ད་ལུ་ཁྲིམས་ནང་ལུ་དྲུང་ཁག་ཟེར་མི་འདི་ཏེ་འདུག་བཏང་དོ་བཟུམ་དང་མེདཔ་ད་མ་པ་ལས་ར་མེད་པའི་གི་བཏུབ་བཟུམ་ཅིག་སྦེ་ར་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དྲུང་ཁག་གི་ད་ཚེ་ཨིན་པ་ཅིན་ཏེ་འདི་ཚེ་ཐུང་སུ་ཐུང་སུ་སྦེ་ཏེ་ད་འབབ་ནི་གི་དུས་གུ་ར་ལྷོདཔ་བཟུམ་ཅིག་སྦེ་མཇལ་དོ་ཟེར་ཞུ་ནི་ལགས། ལགས་སོ། ཤེས་ཀྱི་ཡོད་ག་ལགས། སྐར་མ་གཉིས་ལྷགཔ་ཅིག་འདུག། གོ་སྐབས་ཕུལ་གེ་ལགས། ག་གིས་མེདཔ་འདྲཝ་ཅིག་འབད་བ་ཅིན་ད་ང་ར་ཡང་མི་ཞུ་ལགས་དྲི་བ། ད་ང་བཅས་ཀྱི་སྐོར་ཐེངས་གཉིས་པ་དེ་ཨེམ་ཅིག་བཟོ་བའི་སྨོ་ཤིག་ལགས། ད་སྐོར་ཐེངས་གསུམ་པ་ནང་འགྱོ་གེ་ཞུ་ནི་ལགས། ད་སྐོར་ཐེངས་གསུམ་པ་ནང་འབད་བ་ཅིན་ད་དོན་ཚན་ཡང་མེད་ལགས། དེ་ལས་ད་གདམ་ཁ་ཡང་མེད། ཡོད་རུང་མེད་རུང་ནཱ་བུའི་ཁ་ཐུག་ལས་སྐར་མ་གསུམ་གྱི་གོ་སྐབས་ཁྲི་འབུམ་བཞེས་ནིའི་གོ་སྐབས་འདི་ར་ཨིན། ད་ནི་ང་གོ་རིམ་བཞིན་དུ་སྦེ་ཕུལ་གེ། དང་པ་ར་འབྲུག་ཕུན་ཚོགས་པའི་ངོ་ཚབ་སྐར་མ་གསུམ་གྱི་མཇུག་བསྡུ་ནི་གི་གོ་སྐབས་བཞེས་གནང་ལགས། བཀའ་དྲིན་ཆེ། ད་དུས་ཅི་ཏེ་ང་བཅས་སྲིད་ཚོགས་ལྔ་འདུག། ལྔ་གི་ནང་ལྟཝ་ད་ལུ་སྲིད་ཚོགས་ཆ་མཉམ་ལུ་ལྕོགས་གྲུབ་འདུག། ཁྱད་ཆོས་འདུག། ཏེ་ང་བཅས་ནི་ནང་འཁོད་ལས་ཏེ་སྲིད་ཚོགས་གསུམ་འདི་རྙིངམ་ཨིན་མས། གཉིས་འདི་གསརཔ་ཨིན་མས། གསརཔ་གཉིས་འདི་ང་བཅས་ཨ་ནི་སྦེ་འབྲེལ་བ་འཐབ་སྦེ་ལྟཝ་ད་ལུ་གནམ་མེད་ས་མེད་ལྕོགས་གྲུབ་འདུག་མི་ག་ཨིན། ད་ད་རེས་ཨེམ་ཅིག་ག་ཅི་ཁག་ཆེཝ་སྨོ་ཟེར་བ་ཅིན་ད་ང་བཅས་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གནས་སྟངས་ལེགས་ཤོམ་མེདཔ་ལས་བརྟེན་ལཱ་གཡོག་མེད། བུ་ལོན་འདི་ཡར་ཡར་འཛེགས་འགྱོ། མི་གཞོནམ་འདི་ཚུ་རྒྱལ་ཁབ་བཀོ་བཞག་ཨོསི་ཊྲེ་ལི་ཡ་འགྱོ། ཏེ་མི་སྡེ་ནང་ལུ་ཡང་ལཱ་གཡོག་མེད་པའི་དཀའ་ངལ་ལས་བཟའ་ཚང་ནང་ལུ་རྒྱག་ཐབས་ཐོན། བུ་ཚ་འདི་ཚུ་ན་གཞོན་འདི་ཚུ་སེམས་ཤི་ཌྲག་ཟ། ཏེ་གཡུས་ཁ་ལས་ཕར་སྡོད་མི་ཨ་ལུ་ཚུ་གོ་སྐབས་མེདཔ་ལས་ཁྲོམ་ཁར་འོང་། ཁྲོམ་ཁ་ལུ་ཏེ་འདྲཝ་མ་འདྲཝ་གི་ལཱ་འབད། ཏེ་ཨ་ནི་བཟུམ་འདུག། ད་ག་ཅི་ཁག་ཆེཝ་སྨོ་ཟེར་བ་ཅིན་ད་འགན་ཁུར་འདི་ཆ་འབྲུག་མི་ཡོངས་ལུ་བཀལ་ནི་ཟེར་ཞུ་ནི། འདི་ག་དེ་སྦེ་སྨོ་ཟེར་བ་ཅིན་ད་ཨ་ནི་དཀའ་ངལ་དང་གདོང་ལེན་འདི་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་སྲིད་ཚོགས་ཁག་མི་ཆེ། ཆ་འབྲུག་མི་ཡོངས་འདི་ཁག་ཆེ། ཆ་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་ཆ་གིས་ད་ལྟོ་སྲིད་ཚོགས་ལེགས་ཤོམ་སྦེ་བལྟ་ཞིནམ་ད་སྲིད་ཚོགས་ལྕོགས་གྲུབ་ཨིན་མི་ཅིག་གདམ་ཁ་རྐྱབ་དགོ་ཟེར་ཞུ་ནི། ཏེ་མ་པ་འབྲུག་ཕུན་སུམ་ཚོགས་པ་གིས་ལོ་ངོ་15རིང་ལུ་ལོ་ལྔ་གཞུང་སྐྱོང་ལོ་10ལྡོག་ཕྱོགས་སྦེ་ཕྱག་ཞུ་ནུག། ཏེ་འབྲུག་ཕུན་སུམ་ཚོགས་པ་གིས་ཏེ་ག་དེ་སྦེ་ཕན་ཡི་ག་ལྕོགས་གྲུབ་ག་དེ་སྦེ་ཡོད་ག་འདི་ཆ་ལུ་ཞུ་མི་དགོ། ཆ་ར་གཟིགས་ས་དང་མཁྱེན་ས་ཨིན་ཟེར་ཞུ་ནི། ད་ཆ་གིས་འབྲུག་ཕུན་སུམ་ཚོགས་པ་འདི་ལྕོགས་གྲུབ་འདུག་ཟེར་བ་ཅིན་ཏེ་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་གནང་ན་ང་བཅས་སྔར་ལས་ལེགས་ཤོམ་སྦེ་འབད་ནུག། ནཱ་ལས་ཕར་ནུས་པ་དྲག་སྦེ་འབད་རྒྱལ་ཁབ་ཀྱི་དཔལ་འབྱོར་དཀའ་ངལ་དང་མི་སྡེ་དཀའ་ངལ་སེལ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས། སྐར་མ་གསུམ་གྱི་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས། ད་འབྲུག་མི་ཡོངས་ཀྱི་སྐུ་མདུན་ལུ་ཏེ་འབྲུག་མཐུན་སྒྲིལ་ཚོགས་པ་གི་ངོ་ཚབ་ཏེ་ང་ར་བཅར་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་འབྲུག་མཐུན་སྒྲིལ་ཚོགས་པ་གིས་ཏེ་ལོ་ངོ་གསུམ་དེ་ཅིག་གི་ནང་ན་སྲིད་ཚོགས་གསརཔ་ཅིག་འགོ་བཙུགས་ཐོ་བཀོད་གྲུབ། དེའི་ནང་དོན་གཉིས་ལས་ཏེ་ཁས་བླངས་གསལ་བསྒྲགས་མཆོག་ཏུ་གྱུར་པ་གཞན་དང་མ་འདྲ་བའི་གི་ཁས་བླངས་གསལ་བསྒྲགས་ཟླ་ངོ་18དེ་རེ་ཞིབ་འཚོལ་འབད་བའི་གི་ཁས་བླངས་གསལ་བསྒྲགས་འདི་དང་བསྟུན་ཏེ་མི་གི་དཔལ་འབྱོར་གྱི་གཞི་རྩ་གསརཔ་ཏེ་འབྲུག་མི་ཡོངས་ཀྱི་སྐུ་མདུན་ལུ་ཕུལ་དོ་ཟེར་ཞུ་ནི་ལགས། ཏེ་ད་རིས་དེ་སྦེ་ཕུལ་ཚུགས་མི་འདི་འབྲུག་མཐུན་སྒྲིལ་ཚོགས་པ་གི་ལུ་རྒྱབ་སྐྱོར་གནང་མི་མི་སེར་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་མི་འདི་གིས་ཏེ་ལག་ལེན་འཐབ་ད་ལུ་འབྲུག་མི་ཡོངས་ཀྱིས་གནམ་མེད་ས་མེད་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གྲུབ་འབྲས་འདི་འབྲུག་མཐུན་སྒྲིལ་ཚོགས་པའི་གི་ཏེ་ཁས་བླངས་གསལ་བསྒྲགས་ཏེ་215ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཁས་བླངས་གསལ་བསྒྲགས་བཟོ་ནི་ནང་ལུ་ལཱ་ཨ་ནེམ་ཅིག་རྩ་འགེངས་ཏེ་གིས་སྦེ་འབད་དེ་གིས་སྦེ་ཏེ་གྲུབ་འབྲས་དེ་སྦེ་སྟོན་ཚུགས་པ་ཅིན་ང་བཅས་ནཱ་ལས་ཕར་ཁས་བླངས་གསལ་བསྒྲགས་གྲུབ་ནི་ལུ་འདི་ཏེ་ང་བཅས་ཆ་ཁྱབ་ཀྱིས་རྩ་འགེངས་ཏེ་ར་ཕྱག་ཞུ་འོང་ཟེར་ཞུ་ནི་ལགས། ད་མ་གཞི་ཁས་བླངས་གསལ་བསྒྲགས་215སྦེ་ང་བཅས་ཀྱིས་ནཱ་ལུ་གསལ་སྟོན་ཕུལ་ཨིན་རུང་འདི་ནང་ལས་ཁས་བླངས་གསལ་བསྒྲགས་ཅིག་མི་སེར་གྱིས་བཀའ་སློབ་གནང་དོ་བཟུམ་སྦེ་ར་འདེམས་ངོ་འདི་བདའ་མི་ཟུན་མས། འདེམས་ངོ་འདི་ད་འགན་ཁག་དང་འགན་འཁྲི་བཀལ་དགོ་པས་ཟེར་མི་གི་བཀའ་སློབ་མི་སེར་ལས་ཕེབས་ཏེ་གིས་འབྲུག་མཐུན་སྒྲིལ་ཚོགས་པ་གིས་ཟླ་ངོ་གསུམ་གྱི་ནང་ན་ཏེ་མཐུན་སྒྲིལ་ཨེཔ་ཟེར་མི་ཅིག་བཟོ་ཡང་བཟོ། གསལ་སྟོན་ཡང་འབད། ལག་ལེན་ཡང་འཐབ་སྟེ་ཏེ་ད་ཚུ་གྲུབ་པ་ལས་འབད་བའི་སྒང་ལས་འདི་ནང་ཐོ་བཀོད་གྲུབ་སྟེ་གིས་སྦེ་འབྲུག་པའི་མི་ ལག་ལེན་འཐབ་མི་ཏེ་6500་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། འདི་ག་ཅི་གཙོ་བོ་བཏོནམ་སྨོ་ཟེར་བ་ཅིན་འབྲུག་མཐུན་སྒྲིལ་ཚོགས་པ་གིས་ཏེ་ང་བཅས་ཀྱིས་འབད་ནི་བྱིན་ནི་ཟེར་མེན། ང་བཅས་ཀྱིས་འབད་དེ་གིས་སྦེ་ཏེ་ཕུལ་འོང་ཟེར་བའི་གི་དཔྱེ་བཟུམ་ཅིག་སྦེ་ང་བཅས་མཐུན་སྒྲིལ་ཨེཔ་ལུ་ཆ་བཞག་དོ་ཟེར་ཞུ་ནི། ད་འདི་དང་བསྟུན་ཏེ་གིས་སྦེ་ད་ལྟོ་ཚུན་ཚོད་ཏེ་གོང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་ལེ་ཤ་གིས་ཁས་བླངས་གསལ་བསྒྲགས་ལེ་ཤ་ཞུ་ཡི་ལགས། ཨིན་རུང་ག་ར་གིས་མི་སེར་གྱི་ཐུགས་ཁ་ལུ་ད་ཨོསི་ཊེ་ལི་ཡ་རྐྱངམ་ཅིག་ཨིནམ་འདྲས་མནོ་བའི་གི་ཐུགས་རྗེ་ཆགས་ཏེ་འདི་འབད་ནི་འདི་གིས་ང་ར་གི་དོགས་སེལ་འདི་ད་ཁས་བླངས་གསལ་བསྒྲགས་འདི་ཨོསི་ཊེ་ལི་ཡ་རྐྱངམ་ཅིག་མེན། ས་ཆུ་མེ་རླུང་དཔལ་འབྱོར་དབང་པོ་ལྔ་འདི་ཚུ་ག་ར་ཆ་ཚང་འདི་གིས་སྦེ་ཏེ་ལོ་ངོ་10་གྱི་རིང་ང་བཅས་ར་གི་དཔལ་འབྱོར་གྱི་གྲུབ་འབྲས་ཏེ་ཐེར་འབུམ་10་བཟོ་ནི་ཟེར་མི་འདི་ཁས་ལེན་ཕུལ་དོ་ཟེར་ཞུ་ནི། ད་ང་བཅས་ར་ག་ར་འབད་རུང་ཏེ་སེམས་ཅན་སྟག་འགྱོ་ས་མཐོང་ཅི་ཟེར་བ་ཅིན་ཏེ་དང་པ་ར་རྐང་རྗེས་སྟོན་དགོ་ལགས། འབྲུག་མཐུན་སྒྲིལ་ཚོགས་པ་སྲིད་ཚོགས་གསརཔ་ཨིན། ང་བཅས་ལུ་རྐང་རྗེས་མེད་ལགས། ང་བཅས་སྔོན་མ་གཞུང་སྐྱོང་ཡང་འབད་འབདཝ་མེད། ལྡོག་ཕྱོགས་ཡང་འབད་འབདཝ་མེད་ཟེར་ཞུ་ནི། དེ་འབདཝ་ད་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་47་འདི་གི་རྐང་རྗེས་གཟིགས་ད་འདི་ལུ་འབྲུག་མི་ཡོངས་ལས་རྒྱབ་སྐྱོར་གནང་སྟེ་གིས་སྦེ་གོ་སྐབས་གནང་པ་ཅིན་འགན་ཁག་འབག་སྟེ་གིས་སྦེ་ཕྱག་ཕྱིད་ཞུ་ནི་གི་ཁས་ལེན་ཕུལ་དོ་ཟེར་ཞུ་དོ། བཀའ་དྲིན་ཆེ། ད་སྐར་མ་3་གྱི་གོ་སྐབས་འདི་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལུ་ཕུལ་གེ། ལགས་སོ། བཀའ་དྲིན་ཆེ་ལགས། ད་ང་གིས་ཐད་ཀར་ཏེ་ང་བཅས་ར་ནཱ་ལམ་གོང་དབང་ཆེན་གྱི་འདེམས་ཁོངས་ནང་ལུ་ཏེ་ད་སྒོ་བཅའཝ་ཞིང་ཆུ་འཐུང་ཆུ་དྲ་མིག་གི་ར་བ་ཏེ་དེ་བཟུམ་སྦེ་སྤྱི་འོག་གི་ལམ་ཚུ་ནང་བཏང་ནི་ཚུ་འདི་ཏེ་ང་བཅས་ཀྱི་ཏེ་ད་སི་ཊི་མུ་ལཱས་ཀྱི་ད་ལྷན་ཐབས་ཀྱི་མ་དངུལ་འདི་འབད་བ་ཅིན་ཏེ་འབུམ་15་ཡང་མེན། ཐེར་འབུམ་15་ཡང་མེན། ཁལ་གཅིག་མེན། ཐེར་འབུམ་50་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ནཱ་བུ་མི་སེར་ཚུ་གི་ལུ་དགོ་མི་ངེས་པར་མཁོ་བའི་གི་གཞི་རྟེན་མཁོ་ཆས་འདི་ང་བཅས་ཀྱིས་སྒྲུབ་ར་སྒྲུབ་ཚུགས། ཏེ་ང་བཅས་ཀྱིས་ལོ་དང་པམ་གསུམ་འདི་ནང་ར་སྒྲུབ་སྟེ་ཕུལ་འོང་། ནཱ་བུ་ཚ་གྱང་མ་བཞེས་ཟེར་ཞུ་ནི་ལགས། ད་ང་གིས་ནཱ་ལས་མར་ང་བཅས་ར་གི་ད་ཁས་བླངས་གསལ་བསྒྲགས་གཞན་དང་མ་འདྲ་བའི་ཁས་བླངས་གསལ་བསྒྲགས་ཅིག་ཏེ་ང་བཅས་ར་གི་ད་དྲག་ཤོས་གཙོ་འཛིན་ཁོ་ར་གི་ཐུགས་ཁ་ལས་འཁྲུངས་མི་གི་ལེནཌ་བེངཀ་ཟེར་མི་གི་ཁས་བླངས་གསལ་བསྒྲགས་ཅིག་ཡོད་ལགས་ང་བཅས་ནང་ལུ། ད་ནི་ལེནཌ་བེངཀ་ཟེར་མི་འདི་ཏེ་ང་བཅས་ར་ནཱ་སྤ་རོ་བཟུམ་ཅིག་འབད་བ་ཅིན་ད་ང་བཅས་ར་ན་གཞོན་ག་ར་མ་ལས་མར་ཐལ་ས་ཏེ་ནཱ་གཡུས་ཁ་ལུ་ཨཔ་དང་ཕམ་རྒན་རྒས་ཚུ་དཀའཝ་སྤྱད་དོ་ལགས། ལཱ་འབད་མ་ཚུགས། ཞིང་སྟོངམ་ཁ་ཁ་སྦེ་བཞག་ད་གེ་ཟེར་བ་ཅིན་ཏེ་ང་བཅས་ར་ད་ཏེ་ཧེ་མ་ལས་ཟ་བཅུད་སྦེ་བཅུད་དེ་སྦེ་སྡོད་སྡོདཔ་འབད་ནི་འདི་གིས་ཏེ་ཨིན་ཅི་མིན་ཅི་ཟ་དགོཔ་ཅིག། ཏེ་ཟཝ་ད་ལུ་ཏེ་ད་ང་བཅས་ར་ཏེ་ཟ་མ་ཚུགས་པའི་དཀའ་ངལ་ཐོན་ཏེ་ཡོདཔ་ལས་བརྟེན་ཏེ་སྦེ་ང་བཅས་ཀྱི་ལེནཌ་བེངཀ་ཟེར་མི་འདི་ད་ང་བཅས་ར་ནཱ་སྤ་རོ་གི་ལམ་གོང་དབང་ཆེན་གྱི་མི་ལུ་ས་ཡོད་མི་ཚུ་གིས་རང་གི་ས་ཟ་མ་ཚུགས་པ་ཅིན་ས་འདི་ང་བཅས་གཞུང་ལུ་སྤྲོད་ནི་ལགས། ད་གཞུང་གི་ཁ་ཐུག་ལས་ས་ཟ་མི་ཅིག་གཞུང་གིས་སྦེ་འཚོལ་ཏེ་གིས་སྦེ་ཏེ་ནཱ་བུ་གི་ཞིང་འདི་ཁ་ཁ་མི་བཞག་ཟེར་ཞུ་ནི་ལགས། ད་ནཱ་བུ་གི་ཐོག་འཇོག་ལོ་ཐོག་གི་འཐུས་འདི་ཏེ་གཞུང་གིས་སྦེ་ནཱ་བུ་གི་ཕྱག་ལུ་ཕུལ་འོང་ཟེར་ཞུ་ནི་ལགས། དེ་དང་ཅོག་ར་གཅིག་སྦེ་ང་བཅས་ར་ནཱ་སྐྱོང་ལོ་རྒྱ་ལ་རྐྱབ་པའི་སྐབས་སུ་ལུ་ཏེ་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་ཐད་ཀར་ཨ་ནི་དཀའ་ངལ་སེལ་ནི་གི་དོན་དག་ལས་ཏེ་ང་བཅས་ཀྱིས་སི་ཛ་ནཱལ་ལེ་བར་ཟེར་སླབ་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་ད་ང་བཅས་ར་གི་ཝེསཊ་བེང་གཱལ་ལས་ང་བཅས་རའི་སྐྱོང་ལོ་རྒྱ་ལ་རྐྱབ་ཤེས་མི་གི་མི་ནང་འདྲེན་འབད་དེ་གིས་སྦེ་ད་ལྟོ་ང་བཅས་ཀྱིས་ཉིནམ་གཅིག་ལུ་ཏེ་ད་མི་གཅིག་ལུ་1000་སྤྲོད་མི་འདི་ང་བཅས་500་ནང་ནཱ་བུ་ལུ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་དེ་བཟུམ་སྦེ་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་ང་གིས་ཕྲང་ཕྲང་ས་ཏེ་ང་བཅས་ར་ད་སྲིད་ཚོགས་ཚུ་གིས་ཏེ་ང་བཅས་ར་ལཱ་ལེགས་ཤོམ་ཅིག་འབདཝ་ཡོད་པ་ཅིན་ཏེ་ང་བཅས་ཀྱི་གྲུབ་འབྲས་ཨིན་ཟེར་སྟོནམ་མས་ལགས། ཏེ་དེ་བཟུམ་སྦེ་འཐུས་ཤོར་ཤོར་ཅིག་འབད་བ་ཅིན་ཏེ་གཞུང་གསུམ་ཆ་ར་གིས་གཅིག་གཅིག་ལུ་ཁ་ངན་བཀལ་ཏེ་གིས་སྦེ་ཏེ་ད་ཁས་ལེན་ཅིག་འབད་མི་བཏུབ་པས་ཟེར་ནི་ལགས། འགན་འཁྲི་འབག་མི་བཏུབ་པས་ཟེར་ཞུ་ནི་ལགས། གཞུང་གསུམ་ཆ་ར་གིས་ཁས་ལེན་མི་དཔལ་འབྱོར་གྱི་དཀའ་ངལ་ཡོད་དཀའ་ངལ་ཡོད་ཟེར་ལགས། ད་དཔལ་འབྱོར་གྱི་དཀའ་ངལ་ཡོད་པ་ཅིན་ནཱ་གསུམ་གྱི་གྲུབ་འབྲས་ཨིན། ཏེ་ད་འཐུས་ཤོར་ཤོར་ལོ་རྒྱུས་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་གོ་སྐབས་འདི་ང་བཅས་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་དེ་དང་ཅོག་ར་གཅིག་སྦེ་ང་བཅས་ར་གི་ད་རེས་ཀྱི་ཏེ་བཙག་འཐུ་འདི་ང་བཅས་ར་གི་ཚོགས་པ་ལེགས་ཤོམ་ཅིག་སྲིད་འཛིན་ལེགས་ཤོམ་ཅིག་གདམ་ཁ་རྐྱབ་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འབྲུག་མི་ཡོངས་ཀྱིས་མ་མཁྱེན་མི་ང་བཅས་ར་ས་སྐྱའི་དྲུང་ཆེན་བགྲེསཔ་དྲག་ཤོས་པདྨ་ཚེ་དབང་ཟེར་མི་འདི་ཏེ་ང་བཅས་ར་འབྲུག་མི་ཡོངས་ལུ་ཏེ་ག་དེམ་ཅིག་ཁག་ཆེ་ཡོད་ན། མི་ལོ་32་ཀྱི་རིང་ལུ་ང་བཅས་ར་གཞུང་ཞབས་ལུ་ཕྱག་ག་དེ་སྦེ་ཞུ་ཡི་ག། ལྷག་པར་དུ་ང་བཅས་ར་ས་སྐྱའི་དྲུང་ཆེན་སྦེ་སྡོདཔ་ད་ཉེ་བ་ལྷག་སྦེ་2019་ལུ་ཏེ་ང་བཅས་ར་ཏེ་བར་སྐོར་ཚོགས་དྲུག་ལུ་བཞུགས་ཏེ་གིས་སྦེ་དཀའ་ངལ་ག་དེ་སྦེ་སེལ་ག་ག་བ་དྲག་སྦེ་ནཱ་བུ་གིས་མཁྱེན། ཨ་ནི་འབད་ནི་འདི་གིས་ཏེ་ནཱ་བུ་གིས་བྷུ་ཊཱན་རྟེན་འབྲེལ་པར་ཊི་ལུ་བློ་གཏད་དང་ཡིད་ཆེས་བསྐྱེད་དེ་སྦེ་ཏེ་རྒྱབ་སྐྱོར་ཅིག་ག་དེ་དྲག་དྲག་མཛད་དེ་བཀའ་དྲིན་བསྐྱང་གནང་ཟེར་ཏེ་ནཱ་བུ་ལུ་ཏེ་ལོག་སྟེ་ར་གསོལ་འདེབས་ཕུལ་དོ། ཏེ་ང་བཅས་ཀྱིས་ཞུ་མི་འདི་ཏེ་ནཱ་བུ་གིས་གསན་ཏེ་གིས་སྦེ་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་རྒྱབ་སྐྱོར་མཛད་འོང་ཟེར་མནོ་བའི་རེ་བ་བསྐྱེད་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་སྐར་མ་3་གྱི་གོ་སྐབས་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ། ལགས་ལགས། ད་ང་བཅས་འབྲུག་རྒྱལ་ཁབ་འདི་ཏེ་ད་རེས་ཚུན་ཚོད་ང་བཅས་ར་རྒྱལཔོ་ཡབ་སྲས་གཉིས་དང་གྲྭ་ཚང་འཕགས་པའི་དགེ་འདུན་ཚུ་གི་བཀའ་དྲིན་ལས་སྦེ་ཏེ་ད་ལྟོ་གནས་སྟངས་ཏེ་ཨ་ནེམ་ཅིག་ཏེ་སྒྲིང་སྒྲི་སྦེ་བདག་འཛིན་འབད་ཚུགས་མི་འདི་ཏེ་ཁོང་གི་བཀའ་དྲིན་ཨིན་ཟེར་ཞུ་ནི་སྦེ་ཨིན། ད་དུས་ཅི་ང་བཅས་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ཏེ་ང་བཅས་སྲིད་ཚོགས་ལྔ་གིས་ཏེ་མི་མང་ལུ་གདམ་ཁ་ཕུལ་དོ་ཟེར་ཞུ་ནི་སྦེ་ཨིན། ད་གདམ་ཁ་ཕུལ་བར་བཅར་འབདཝ་ད་ལུ་ཏེ་ང་བཅས་ར་སྲིད་ཚོགས་ལྔ་གིས་ཏེ་འབདཝ་གིས་ང་སྦོམ་འབུལ་གྱིས་ཁོ་རིང་ཟེར་སྲིད་ཚོགས་རང་རང་སོ་སོ་གི་ཏེ་ད་གཞི་རྩ་ལྟ་བ་ཁས་བླངས་འདི་ཚུ་མི་མང་ལུ་ཏེ་སྙན་སེང་ཕབ་སྟེ་ཟེར་ཞུ་ནི་སྦེ་ཨིན། ང་བཅས་ མི་སེར་དམངས་གཙོ་ཚོགས་པ་བཟུམ་ཅིག་འབད་བ་ཅིན་2013ལས་ཏེ་18ཚུན་ཚོད་གཞུང་སྐྱོང་བའི་གི་ནམ་དུས་ལུ་མི་མང་ལུ་ཞབས་ཏོག་ག་དེ་སྦེ་ཕུལ་ཡི་ག། དཔལ་འབྱོར་གྱི་གནས་སྟངས་འདི་ག་དེ་སྦེ་བཟོ་ཡི་ག། ཁས་བླངས་འདི་ཚུ་ག་དེ་སྦེ་སྒྲུབ་ཅི་ག། ད་ལམ་རིང་ཐུང་མཇལ་དགོ་རུང་མཇལ་ཚར་ཡི། ཡང་ཅིན་བལྟ་དགོ་རུང་བལྟ་ཚར་ཡི་ཟེར་ཞུ་ནི་སྦེ་ཨིན། དུས་ཅི་གི་བཙག་འཐུ་ནང་ལུ་ཡང་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་ཁས་བླངས་ཀྱིས་མ་དོ་བར་ད་རུང་ཡང་བསྐྱར་ཞུ་དོ། དམ་བཅའ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན། ང་བཅས་འབྲུག་རྒྱལ་ཁབ་འདི་ནང་ལུ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་ད་ལྟོ་རྒྱལ་རབས་ནང་ལུ་མཐོ་ཤོས་ཅིག་ཨིན་ཟེར་ཞུ་ནི་སྦེ་ཨིན། རྒྱལ་ཁབ་ནང་ལུ་གསོག་འཇོག་རུ་པི་དང་ཌོ་ལར་གྱི་ཏེ་མ་དངུལ་འདི་ཏེ་རྩ་ཁྲིམས་ཀྱི་དགོངས་དོན་ལས་བརྒལ་ས་ས་འབད་དོ་ཟེར་ཞུ་ནི་སྦེ་ཨིན། མི་མང་གི་བུ་ལོན་འདི་གནམ་མེད་ས་མེད་ཡར་འཛེགས་ཡར་སོ་ཡི་ཟེར་ཞུ་ནི་སྦེ་ཨིན། རྒྱལ་ཁབ་འདི་ཚབས་ཆེན་དུས་ཨ་ནེམ་ཅིག་ཁར་ལུ་བབ་ད་ལུ་རྒྱལ་ཁབ་ནང་ལུ་ཤུལ་བཞག་ཡོད་པའི་གི་ཚོགས་པ་ཉམས་མྱོང་ཡོད་པའི་གི་ཚོགས་པ་ལྕོགས་གྲུབ་ཡོད་པའི་གི་གཙོ་འཛིན་ཅིག་བསྐོ་ཚུགས་པ་ཅིན་ང་བཅས་འབྲུག་རྒྱལ་ཁབ་འདི་ཡར་ལྷོང་ཚུགས་ཟེར་ཞུ་ནི་སྦེ་ཨིན། ང་དཔེ་ཆུང་ཀུ་ཅིག་ཞུ་གེ་ལགས། ང་བཅས་ར་གཡུས་ཁ་ལུ་ལྷ་ཁང་ཅིག་ཉམས་ཆག་ཤོར་ཏེ་གི་སྦེ་ཉམས་གསོ་ཞུ་དགོ་པ་ཅིན་གཡུས་འདི་ནང་གི་མི་ཁ་དང་སྤུ་ཡོད་མི་ཅིག་གིས་འགོ་འདྲེན་གྱི་ཐོག་ལས་མི་མང་ལས་ཞལ་འདེབས་ཞུ་སྟེ་གི་སྦེ་ལྷ་ཁང་ཡར་ཉམས་གསོ་ཞུ་མི་གི་དཔེ་དང་ཚུ་ང་བཅས་སྤ་རོ་ལུང་པ་ལུ་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན། རྒྱལ་ཁབ་ཚབས་ཆེན་གྱི་དུས་ཨ་ནེམ་ཅིག་གུ་བབས་སོ་ཡི་ལགས། སྲིད་ཚོགས་འདི་ཉམས་མྱོང་ཅན་གྱི་སྲིད་ཚོགས་དེ་བཟུམ་སྦེ་ང་བཅས་ར་ཏེ་གཙོ་འཛིན་འདི་འཛམ་གླིང་ནང་ལུ་ཡོངས་གྲགས་ཡོད་ལྕོགས་གྲུབ་ཡོད་བརྩི་བཀུར་དང་གུས་ཞབས་འབད་མི་གི་གཙོ་འཛིན་ཅིག་ཡོད་པ་ཅིན་ང་བཅས་ར་རྒྱལ་ཁབ་ག་ཏེ་འགྱོ་སྟེ་འབད་རུང་ནམ་རྐྱབ་རུང་རྐྱབ་འོང་དེ་ལགས། ད་ལྟོ་ནང་འཁོད་ལས་མཐུན་རྐྱེན་མེད་ལགས། ཕྱི་ཁ་ལས་ནམ་རྐྱབ་སྟེ་ར་འབད་དགོ་ཟེར་ཞུ་ནི་སྦེ་ཨིན། བུ་ལོན་འཚོལ་བ་ལུ་ནཱ་མ་པ་ལས་བུ་ལོན་གྱི་ཚད་གཞི་ལས་བརྒལ་སོང་ནུག་ལགས། ཨ་ནི་འབདཝ་ད་ལུ་ཁྱིམ་ཚང་ཡོད་ངོ་རང་ཡོད་ངོ་ཁྱིམ་ཚང་ཕྱེད་ཐང་རང་ཕྱེད་ཐང་ཟེར་རྒྱལ་ཁབ་དུས་ཨ་ནེམ་ཅིག་ཁར་ལུ་བབ་ད་ལུ་སྲིད་ཚོགས་ལུ་ཁྱད་ཆོས་ཨ་ནི་ཚུ་ག་ར་ཚང་མི་ཅིག་དགོ་ཟེར་ཞུ་ནི་སྦེ་ཨིན། ང་བཅས་མི་སེར་དམངས་གཙོ་ཚོགས་པ་དང་ཏེ་འདེམས་ངོ་འདི་ཚུ་ལུ་ཨ་ནི་གི་ཁྱད་ཚད་དང་ལྕོགས་གྲུབ་ཡོད་ཟེར་ཞུ་ནི་སྦེ་ཨིན། ང་བཅས་འབྲུག་པའི་མི་སེར་ལུ་དཔལ་འབྱོར་གྱི་ནད་ཡམས་ནང་ལས་བཏོན་ཏེ་གི་སྦེ་ཞབས་ཏོག་ཕུལ་ནི་གི་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན། སྲིད་ཚོགས་གཞན་མི་ག་ཡང་ནང་མེད་པའི་གི་ཁས་བླངས་ང་བཅས་ནང་ཡོད། ཁས་བླངས་མ་དག་པོ་ལས་མི་འདྲ་ཟེར་ཞུ་ནི་སྦེ་ཨིན། འཆར་གཞི་13ནང་ལུ་ཏེ་ཐེར་འབུམ་500གི་ཚད་རྩིས་བཏོན་ནུག། ང་བཅས་མི་སེར་དམངས་གཙོ་ཚོགས་པ་གིས་འཆར་གཞི་13གུ་ལུ་ཁས་བླངས་13བཀལ་ཏེ་གི་སྦེ་ཐེར་འབུམ་700གི་ཏེ་ལས་སྣ་ལོ་ལྔ་ལུ་ཏེ་ལས་རིམ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འདི་སྲིད་ཚོགས་ག་ནང་ཡང་མེད། ང་བཅས་ནང་རྐྱངམ་ཅིག་ཟེར་ཞུ་ནི་སྦེ་ཨིན། ག་ར་གིས་མི་སེར་དམངས་གཙོ་ཚོགས་པ་ལུ་ཏེ་ཐུགས་གཏད་དེ་གི་སྦེ་རྒྱབ་སྐྱོར་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ད་སྐར་མ་གསུམ་གྱི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ར་མཉམ་རུབ་ལྔ་ཏེ་ཁ་ཉིནམ་གི་རིང་ལུ་ཏེ་སྤྱི་མཉམ་འཛོམས་འདུ་འདི་ཚར་སྦེ་ག་ནི་བ་འཆམ་ཏོག་ཏོ་སྟབས་བདེ་ཏོག་ཏོ་སྦེ་ཏེ་བྱུང་ཡི། འདི་དཔེ་སྟོན་ཐུབ་ཅིག་གི་ཏེ་འདི་ར་ཨིན་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་རུང་གསུངས་དེས་ལགས། ལྕོགས་གྲུབ་ཅན་ཅིག་བསྐོ་དགོ་ཟེར། ད་ལྕོགས་གྲུབ་འདི་ཏེ་ལོ་གཉིས་དང་ཕྱེད་ནང་ལུ་སྔོན་མ་འདས་པའི་གི་གཞུང་ལོ་ལྔ་ལྔ་སྐྱོང་མི་དུས་འདི་གུ་སྐྱོང་མི་འདི་གིས་ད་འདྲན་འདྲ་སྟོན་མི་ཁར་ལུ་ད་ལྟོ་གསུང་གྲོས་ག་ཅི་བྱུང་རུང་ཏེ་དུས་འདི་གི་ལོ་ལྔ་སྐྱོང་མི་དང་ཏེ་དུས་སྐབས་འཛམ་བུ་གླིང་ནང་ལས་ཏེ་སྟབས་མ་བདེཝ་གི་ནི་ནང་ལུ་ལོ་གཉིས་དང་ཕྱེད་སྐྱོང་མི་འདི་ཏེ་ག་བསྡུར་རྐྱབ་དོ་ཟེར་ཞུ་ནི། འདི་ཁྱད་མིན་ནུག་ལགས། ག་ཅི་སྨོ་ཟེར་བ་ཅིན་གྲུབ་འབྲས་འདི་ཏེ་མ་ལྷག་པ་ཅིག་མ་ཆད་པས་ཟེར་ཞུ་ནི། ཨ་ནི་འབདཝ་ད་ལུ་ལྕོགས་གྲུབ་འདི་མེདཔ་མེན་མས་འདུག་ཟེར་ཞུ་ནི་ལགས། དེ་ལས་མཐུན་སྒྲིལ་གྱི་ཏེ་ནཱ་ངོ་ཚབ་ཀྱིས་ཞུ་དོ་བཟུམ་སྦེ་ཨིན་མས། རྐང་རྗེས་དགོ་པས་ལགས། ཏེ་རྐང་རྗེས་དུས་རེ་རེ་སྦེ་ར་རྐྱབ་སྟེ་ཡི་ཟེར་ཞུ་ནི་ལགས། ད་ལ་ལུ་གི་ཐུགས་ཁ་ལུ་ད་འབྲུག་མཉམ་རུབ་ཚོགས་པ་འདི་ཀོ་བིཌ་ཀྱི་བྱིའུ་ར་མས་ཀོ་བིཌ་ཟེར། ཀོ་བིཌ་འདི་ང་བཅས་མཉམ་ཏོག་ཏོ་སྦེ་ག་ར་རབ་རུབ་ནི་གཅིག་མཐུན་སྦེ་འབད་བའི་གི་ཕྱག་ལཱ་ཨིན། འདི་ང་མི་ཞུ་ཟེར་ཞུ་ནི། གཅིག་ག་ཅི་རྐང་རྗེས་འདི་དུས་རེ་རེ་སྦེ་ཡོད་ཟེར་བ་ཅིན་ནཱ་བུ་གིས་རྒྱང་ཐང་ནང་ཨ་རྟག་ར་གཟིགས་པས་ཟེརཝ་ཨིན་མས། ད་རུང་དྲན་གསོ་བཟུམ་ཅིག་སྦེ་འབད་བ་ཅིན་ཕར་མུན་པའི་བཙོན་ཁང་གི་ལྡོག་ཕྱོགས་སྦེ་ཕྱག་ཞུ་མི། དེ་ལས་ན་ནང་ཤུར་མ་གི་ཏེ་ལྡོག་ཕྱོགས་སྦེ་ཕྱག་ཞུ་མི་གི་ཏེ་ག་དེ་སྦེ་ནཱ་ཊི་ཝི་ནང་ལུ་ཏེ་རུང་ངོ་མ་ཀེ་ཀེ་སྦེ་ཧིང་བསྟན་ཏེ་ཏེ་ལཱ་འབད་ངོ་བཅའ་ངོ་དེ་ཟེར་རྒྱལ་ཁབ་ནང་ལུ་འབྲུག་མཉམ་རུབ་ཚོགས་པ་འདི་འོང་མི་ཉིནམ་ལས་ཁུ་སིམ་སིམ་སྦེ་སེམས་ཐག་བཅད་དེ་སྦེ་ཏེ་ཕར་དང་ཚུར་ཕྱེ་ནི་མེད། ཁྱོད་འདི་ཨིན་ལོ་ཁྱོད་ཕ་ནི་ལོ་ཟེར་མེད་མི་འདི་ཏེ་གནམ་མེད་ས་མེད་ཀྱི་ཏེ་དཔེ་བཟང་པོ་ཅིག་བསྟན་ཡི་ཟེརཝ་ད་ལུ་རྐང་རྗེས་དུས་རེ་རེ་འབད་མི་འདི་ཏེ་འདི་མེན་ན་ཟེར་མནོཝ་མས་ལགས། ད་མི་ང་ར་གིས་མཇལ་ཡི་ལགས། སྲིད་དོན་ཚོགས་པ་མང་ཤོས་ཅིག་གིས་ ཁོ་རའི་གི་སྲིད་འཛིན་འདི་གནམ་མེད་ས་མེད་ཏེ་རྩ་བའི་བླ་མ་བ་ངམ་སྦེ་ཏེ་ད་ཉམས་བརྩིཝ་མས་ཟེར་ཞུ་ནི་ལགས། ང་བཅས་དེ་སྦེ་བརྩི་དགོཔ་མེད། ག་ཅི་སྨོ་ཟེར་བ་ཅིན་ནཱ་བུ་གིས་ཏེ་ག་དེམ་ཅིག་མཁྱེན་ཟེར་ཞུ་ནི། གཅིག་གིས་མི་སྡེ་གི་བརྡ་བརྒྱུད་ནང་ལུ་གཅིག་གིས་བྲིས་བཞག་ནུག་ལགས། ཤེས་ག་ཟེར། བློན་ཆེན་ད་བློན་ཆེན་བགྲེསཔ་ཨིན་མས། བློན་ཆེན་བགྲེསཔ་དྲག་ཤོས་ཌོག་ཊར་བློ་གྲོས་འདི་SMS་ཅིག་བཏང་རུང་འདི་གིས་ལན་ལྷོདཔ་ཨིན་ཟེར། ཏེ་ཨ་ནེམ་ཅིག་སྟབས་བདེ་ཏོག་ཏོ་འབད་མི་གི་ཏེ་བློན་ཆེན་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་རྒྱུ་ཡང་ང་མས། འཆམ་རྒྱུ་ཡང་ང་ཨིན་མས། ཏེ་ནཱ་ལས་རྒན་ཤོས་ཡང་ང་ཨིན་མས། ཏེ་ད་སྤ་རོ་གི་འདི་ཏེ་ག་དེ་ཅིག་དེ་ཅིག་ལེགས་ཤོམ་ཡར་སོ་ཡི། ཏེ་འདི་ལུ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་དེ་དང་གཅིག་ཁར་ལུ་ང་བཅས་ནཱ་སྤ་རོ་རྫོང་ཁག་གི་ཏེ་འདེམས་ཁོངས་གཉིས་སྨོ་ལགས། ད་དེ་གི་ནང་ལས་ཏེ་ལམ་འགོ་ཝང་ཅང་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཨ་ནེམ་ཅིག་མཇུག་བསྡུཝ་ཨིན་ལགས། ད་ད་རིས་ང་གིས་ནཱ་ས་གོ་ནང་མེད་མི་གི་དགའ་བསུ་ཞུ་དགོཔ་ཐོན་སོ་ཡི་ལགས། ཞུ་དགོཔ་ཐོན་མི་འདི་དུས་ཚོད་ཨིན་ཚེས་17ལུ་ང་བཅས་ཧཱ་རྫོང་ཁག་དེ་ནང་ལས་ཏེ་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་དོ་ར་མཇུག་བསྡུ་རནམ་ད་ལགས། ང་བཅས་ཕར་ད་ཁག་མེད་ལགས། མ་ཤེས་པར་འཛོལ་འཛོལཝ་མས། སྐྱོན་བཏགསཔ་མས། དེ་འབདཝ་ད་ལུ་མཇུག་བསྡུ་སྟེ་སྦེ་བཀའ་དྲིན་དགའ་བསུ་བསམ་ནི་འགོ་བཙུགསཔ་ཅིག་ལོག་མི་འདི་མེདཔ་སྦེ་ཡར་སོ་ཡི་ལགས། མེདཔ་སྦེ་འགྱོ་མི་འདི་རུང་སློབ་གྲྭ་གི་ལྟ་རྟོག་པ་འདི་རུང་ཉེན་སྲུང་བདག་འཛིན་འབད་མི་ཁ་ཐུག་ལས་ག་ནི་བ་མེ་བཏེག་བཞག་ནུག། མེ་ཁྲི་ཐེབས་ཕོག་པའི་གི་ཚ་གྱང་བཞེས་ཞིནམ་ལས་མེ་བསད་དཔ་ལས་བརྟེན་ཏེ་སྦེ་ང་བཅས་བཀའ་དྲིན་དགའ་བསུ་འདི་དོ་ཡར་སོ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ང་ཧཱ་རྫོང་ཁག་ནང་ལས་རྒྱབ་སྐྱོར་སྦོམ་སྦེ་ར་ཐོབ་ཅི། ཐོབ་ད་ལུ་བཀའ་དྲིན་དགའ་བསུ་མ་ཞུ་བ་ཅིན་ས་གོ་ནང་ལས་སྦེ་ད་ཧཱ་དང་སྤ་རོ་ཐག་མི་རིང་ལགས། ཐག་མི་རིང་མས་པ་ལགས། ད་སྦོ་ལོགས་ཙོགས་ལས་སྦེ་ར་ཞུ་དགོ་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཧཱ་གི་རྫོང་ཁག་བདག་སྐྱོང་རྫོང་བདག་གིས་གཙོས་པའི་གི་རྫོང་ཁག་བདག་སྐྱོང་རྫོང་ར་སྦེ་མ་བཞུགས་པས། ཕར་ལུ་མ་བཞུགས་ཏེ་འབད་རུང་དེ་རུང་ཞལ་བཀོད་དང་བསླབ་བྱ་འདི་ཚུ་ཡོངས་འབྲེལ་གྱི་ཐོག་ལས་སྦེ་གནང་ཞིནམ་ལས་ང་བཅས་ལུ་མ་ཐུབ་ཐུབ་སྦེ་རྒྱབ་སྐྱོར་གནང་ཡི། དེ་བཟུམ་སྦེ་བཙག་འཐུ་གི་སའི་ཁ་ཐུག་ལས་འབད་དེ་འབད་རུང་ཏེ་ཁོང་ར་གི་ཚ་གྱང་ག་བ་ལྷག་སྦེ་ཏེ་ཁོང་གིས་གནང་ཞིནམ་ལས་དེ་རུང་བཅའ་སྒྲིག་འབད་ནི་འབད་རུང་འདྲ་ག་ཅི་ར་འབད་རུང་མ་ཐུབ་ཐུབ་ར་གནང་ཡི། དེ་ལས་ལྷག་སྟེ་གིས་སྦེ་དེ་རུང་ཕི་ནང་ལུ་བཅའ་མར་གཏོགས་མི་གི་ཏེ་འདེམས་ཁོངས་གཉིས་ཀྱི་ངོ་ཚབ་བསྡོམས་ད་ལུ་10་མས། 10་གི་ཁ་ཐུག་ལས་རྒྱབ་སྐྱོར་གནང་ཡི། དེ་ལས་དེ་བཟུམ་སྦེ་ཞིནམ་ལས་ཏེ་གཞན་མི་རུང་མི་སེར་བཅའ་མར་གཏོགས་མི་ཚུ་ཁ་ཐུག་ལས་རྒྱབ་སྐྱོར་མ་ཐུབ་ཐུབ་སྦེ་གནངམ་ད་ལུ་བཀའ་དྲིན་དགའ་བསུ་ཞུ་མ་ཚུགས་པ་ཅིན་ཏེ་བསམ་པ་མི་བཟོད་པས། དེ་འབདཝ་ལས་བརྟེན་ཏེ་སྦེ་ཧཱ་རྫོང་ཁག་གི་འདེམས་ཁོངས་གཉིས་ཀྱི་མི་སེར་ཚུ་གིས་ད་དེ་ལས་དེ་བཟུམ་སྦེ་ཞིནམ་ལས་ཏེ་དེ་ནང་ལུ་ང་བཅས་ལུ་རྒྱབ་སྐྱོར་མ་ཐུབ་ཐུབ་སྦེ་གནང་མི་ཚུ་ལུ་བཀའ་དྲིན་དགའ་བསུ་འདི་ནཱ་སྤ་རོ་ལུ་སྦེ་ཕུལ་དོ་ཞུ་གེ་ལགས། ཧཱ་རྫོང་ཁག་གི་ཏེ་ད་དགའ་བསུ་དམ་ཅིག་སྦེ་མཇུག་བསྡུ་ནི། ཏེ་ད་ལྟོ་ནཱ་གི་འདི་ང་བཅས་ཀྱིས་དགའ་བསུ་མི་ཞུ་ལགས། དགའ་བསུ་ཞུ་དཔ་འདྲཝ་ཅིག་འབད་བ་ཅིན་ད་རུང་ལྟ་མ་ལོག་ནཱ་བྱོན་དགོ་པ་འདི་སྨོ་ཤིག་ལགས། ཏེ་དགའ་བསུ་ཐོབ་ཅི་ཟེར་མནོ་སྦེ་སྦེ་ཏེ་ལྟ་མ་མ་བྱོན་པ་ཅིན་ད་རུང་ས་གོ་འདི་ཧའུ་རི་རི་སྦེ་ལུས་ནི་མས། ཏེ་ག་དེམ་ཅིག་སྦེ་ཏེ་ནཱ་མ་བྱོནམ་འདྲཝ་ཅིག་འབད་བ་ཅིན་ལེགས་ཤོམ་སྦེ་ར་བཅའ་མར་གཏོགས་གནང་ཡི་ལགས། ང་བཅས་ར་ཧཱ་འདི་དཔལ་འབྱོར་གོང་འཕེལ་འགྱོ་བ་གིས་མ་ཚད་པར་ང་བཅས་ར་མི་གི་སྤྱོད་ལམ་དང་དེ་ཚུ་ཏེ་ད་གོང་འཕེལ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཝའི་ཧཱ་འདི་ཕྱི་མི་བལྟཝ་ད་ལུ་ག་ཅི་ར་འབད་རུང་དཔལ་འབྱོར་གོང་འཕེལ་མ་ཐུབ་ཐུབ་སྦེ་འགྱོ་སྟེ་སྤ་རོ་འདི་ལགས་དཔལ་འབྱོར་གོང་འཕེལ་མ་ཐུབ་ཐུབ་སྦེ་འགྱོ་སྟེ་ནཱ་གི་མི་གི་སྤྱོད་ལམ་འདི་ཚུ་རུང་གོང་འཕེལ་འགྱོ་ནི་གི་སྤྱོད་ལམ་ར་ཨིན་མས་ཟེར་བའི་སྒང་ལས་ཏེ་བྱ་ཤིག་སྦེ་སྨོ་ཤིག་ལགས། ང་བཅས་སྡེ་རིམ་འདི་ཕུལ་སོང་བས་ལགས། ཨ་ནི་འབདཝ་ལས་བརྟེན་ཏེ་ནཱ་བྱོན་མི་ག་ར་གིས་བྱ་ཤིག་སྦེ་བཅའ་མར་གཏོགས་གནང་ཡི། ང་བཅས་ཀྱིས་སྒྲིག་གཞི་བཀལ་མ་རྐྱབ་ལོ་གསུང་བཀོད་མ་གནང་ལོ་འགྲུལ་འཕྲིན་འབད་སོངམ་ད་ལུ་རང་གི་རྒྱུ་ནོར་རང་གིས་སྤྱོད་ནི་གི་དབང་ཚད་མེད་པའི་གི་ཏེ་གནས་སྟངས་གུ་ཤརཝ་མས། དེ་མེན་ལགས། ད་ཞུ་དོ་བཟུམ་སྦེ་དཔལ་འབྱོར་གོང་འཕེལ་འགྱོ་སྟེ་མི་གི་སྤྱོད་ལམ་ལས་བརྟེན་ཏེ་སྦེ་དཔལ་འབྱོར་གོང་འཕེལ་འགྱོ་བའི་ཐབས་ལམ་ཅིག་ནཱ་བུ་སྟོན་མཛད་དེ་ཟེར་མི་འདི་གིས་ང་རའི་ཁ་ཐུག་ལས་དམིགས་བསལ་གྱིས་ནཱ་བུ་ལུ་བཀའ་དྲིན་དགའ་བསུ་ཞུ་ནི། ཏེ་ད་ངེ་གི་ཆ་རོགས་ཅིག་ཕར་གཞལམ་སྒང་ལུ་ཡོད་པས་ལགས། ང་རའི་མཉམ་རོགས་ཚེ་དབང་། ཏེ་ཕར་ལས་ཁོ་གིས་པན་སྦང་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕར་ལས་འགོ་འདྲེན་འཐབ་སྟེ་སྦེ་རྒྱང་བསྒྲགས་ཞུ། ཏེ་ཞུ་ཚརཝ་ཅིག་ལོག་སྟེ་ར་ཏེ་ས་གོ་ནང་ལས་ང་བཅས་ཀྱི་སྤ་རོ་རྫོང་ཁག་གི་ཏེ་མདོ་སྟོད་རྡོ་དཀར་ཤར་པ་རྒེད་འོག་གི་ཏེ་རྡོ་དཀར་ཤར་པ་འདེམས་ཁོངས་ཀྱི་མི་མང་གི་རྩོད་འགྲན་གྱི་ལས་རིམ་འདི་ས་གོ་ཨ་ནཱ་ལས་ར་འགོ་འདྲེན་འཐབ་སྟེ་སྦེ་རྒྱང་བསྒྲགས་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་རྒྱབ་སྐྱོར་མཛད་པར་བྱོན་གནང་། ད་ལྟོ་ཡང་བྱོན་ཡི། ལྟ་མ་ཡང་བྱོན་གནང་། ཏེ་བཅའ་མར་གཏོགས་མི་ཚུ་ཁ་ཐུག་ལས་ལེགས་ཤོམ་སྦེ་ར་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། ལྟ་མ་ལོག་འཕྲོ་མཐུད་དེ་སྦེ་མཇལ་ནི་གོ་སྐབས་ཕུལ་གེ་ཞུ་ནི་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་དང་དེ་ལས་ང་བཅས་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་མི་མང་རྩོད་འགྲན་གྱི་ལས་རིམ་ཚུ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་དངོས་མཐོང་སྦེ་གཟིགས་གནང་མི་དང་རྒྱང་བསྒྲགས་སྙན་གསན་གནང་མི་ག་ར་ལུ་ཏེ་ལས་རིམ་ཕུལ་མི་ཚེ་དབང་ང་རའི་ཁ་ཐུག་ལས་ སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་བཟུམ་ཅིག་འབད་རུང་ཏེ་ང་བཅས་ལས་རིམ་འདི་ནཱ་གཞལམ་སྒང་སློབ་གྲྭ་ཆུང་བ་གི་ཏེ་སྤྱི་དོན་ཁང་ནང་ལས་ཕུལ་དོ་ཞུ་ནི། ཁ་ཙ་འབདན་ཏེ་ང་བཅས་བར་དོ་ཀྲོང་གི་ལས་རིམ་འདི་ཕུལ། ད་ད་རིས་ཏེ་ང་བཅས་པན་སྦང་འདེམས་ཁོངས་ཀྱི་མི་མང་རྩེད་འགྲན་གྱི་ལས་རིམ་འདི་ཕུལ་དོ་ཞུ་ནི། ད་ལས་རིམ་འདི་ཕུལཝ་དང་བཅསཔ་སྦེ་ཏེ་ད་རིས་ང་བཅས་ར་ནཱ་རྫོང་ཁག་བཙག་འཐུ་གི་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་རྫོང་རབ་དེ་བཟུམ་སྦེ་ར་ཏེ་ང་བཅས་ར་བཙག་འཐུ་དང་འབྲེལ་བའི་གི་ཕྱག་ལཱ་གནང་མི་བཙག་འཐུ་གི་ངོས་ལེན་འགོ་དཔོན་དང་དེ་བཟུམ་སྦེ་རྒྱལ་ཡོངས་ཀྱི་ལྟ་རྟོག་པ་དེ་ལས་གཞན་ཡང་ཏེ་བཙག་འཐུ་ནང་ལུ་ཕྱག་ལཱ་གནང་མི་དང་རྒྱབ་སྐྱོར་གནང་མི་ཚུ་ཏེ་ད་རིས་ནཱ་སྐུ་མགྲོན་སྦེ་བྱོན་གནང་ནུག། དེ་གིས་མ་དོ་བར་ཏེ་ང་བཅས་ར་ནཱ་འདེམས་ཁོངས་ནང་ལུ་ཏེ་མི་སེར་ཚུ་གི་ཁ་ཐུག་ལས་ཏེ་ད་རེས་ཚོགས་པའི་ངོ་ཚབ་ཚུ་ལུ་ཏེ་རྒྱབ་སྐྱོར་གནང་པ་ཏེ་ཁ་ཙ་ཡང་བྱོན་ཡི། ད་རེས་བྱོན་གནང་ནུག། དེ་ལུ་བཀའ་དྲིན་ཆེ་ཞུ་ནི། དེ་གིས་མ་དོ་བར་ད་རུང་ར་ཏེ་ང་བཅས་ར་སློབ་ཕྲུག་ཚུ་གི་ཁ་ཐུག་ལས་ཏེ་ཁྱད་ཚད་ལྡན་པའི་གི་སློབ་ཕྲུག་མང་རབས་ཅིག་འདུག་ལགས། ང་བཅས་གཞལམ་སྒང་རྫོང་ཁག་ནང་ལུ་ཏེ་ད་རེས་ང་བཅས་ནཱ་གཞལམ་སྒང་སློབ་གྲྭ་ལྟེ་བའི་གི་ཁ་ཐུག་ལས་ཏེ་སློབ་དབུ་འཛིན་གྱིས་སྦེ་ཏེ་ཁོང་ད་རེས་ནཱ་ང་བཅས་འདེམས་ཁོངས་གཉིས་ཀྱི་ནང་ལུ་ཏེ་སློབ་ཕྲུག་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་ཚུ་ཡང་ཏེ་ད་རེས་དག་པ་ཅིག་ཁོང་ནཱ་བཏང་གནང་ནུག། དེ་ཚུ་ཡང་ཏེ་ད་རེས་ཁོང་ར་སློབ་ཕྲུག་ཚུ་གི་ཁ་ཐུག་ལས་ཏེ་དེ་བཟུམ་གྱི་ལས་རིམ་ནང་ལུ་བཅའ་མར་གཏོགས་ཏེ་གིས་སྦེ་མ་འོངས་པའི་གི་ཏེ་ད་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་དེ་ཚུ་ཧ་གོ་ནི་ད་རེས་ཀྱི་ཏེ་སྲིད་ཚོགས་ཀྱི་ལམ་ལུགས་དེ་ཚུ་ཧ་གོ་ནི་ཡང་ཁག་ཆེ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་བཅའ་མར་གཏོགས་གནང་མི་དེ་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ང་བཅས་ཀྱིས་ཏེ་དུས་ཚོད་གནམ་མེད་ས་མེད་ཅིག་འཕྲོ་བརླག་མ་བཏང་བར་སྦེ་ཏེ་ང་བཅས་ནཱ་ལས་མར་ལས་རིམ་འདི་ཕུལ་ནི། ད་ལས་རིམ་འདི་ཕུལཝ་དང་བཅསཔ་ཏེ་ང་བཅས་ལས་རིམ་གྱི་སྒྲིག་གཞི་དང་ལམ་ལུགས་འདི་ཚུ་གུ་ང་རའི་ཁ་ཐུག་ལས་བཤད་པ་རྐྱབ་སྟེ་སྦེ་ལོགས་སུ་སྦེ་ཞུ་དགོཔ་ག་ནི་མེད་ལགས། ད་ང་བཅས་སྒྲིག་གཞི་དང་ལམ་ལུགས་ག་ར་འགྱོ་བར་ཐལ་བས། ད་ནཱ་ལས་མར་ཕྲང་ཕྲང་ས་ར་ད་ང་བཅས་ཀྱི་ནཱ་ལས་ཀྱི་ཏེ་ལས་རིམ་གྱི་གསལ་ཞུ་ཕུལ་མི་འདི་ཏེ་ནཱ་ལས་མར་ཕུལ་ནི་ཨིན་ཟེར་ཞུ་ནི། ཨིན་དེ་འབད་ཟེར་ཅི་རུང་ཡང་ཏེ་ད་རེས་ང་བཅས་ཕུལ་ཐངས་ཀྱི་རིམ་པ་འདི་ཚུ་ཏེ་ཨ་རྟག་ར་ཞུ་དོ། ཏེ་ང་བཅས་ར་ཁ་ཅིག་གིས་གདམ་འཐུ་འདི་ཚུ་འཐུ་ཞིནམ་ལས་སྦེ་དེ་ལས་འདི་ནང་ལས་ཏེ་ང་བཅས་ར་གསལ་ཞུ་དང་པ་གཉིས་པ་གསུམ་པ་ཕུལ་མི་འདི་ཏེ་ཚོགས་རྒྱན་གྱི་ཏེ་གདམ་འཐུ་དང་འཁྲིལ་ཏེ་གིས་སྦེ་ཨིན། ཏེ་ད་རེས་ཀྱི་ཚོགས་རྒྱན་གྱི་གདམ་འཐུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་མི་སེར་དམངས་གཙོ་ཚོགས་པ་འདི་ནཱ་ལས་མར་གསལ་ཞུ་ཕུལ་མི་དང་པ་ཨིན་པས་ཟེར་ཞུ་ནི། ད་མི་སེར་དམངས་གཙོ་ཚོགས་པ་གི་ཏེ་ཚོགས་པའི་ངོ་ཚབ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་གི་མཚན་འདི་ལུང་བསྟན་རྡོ་རྗེ་ཟེར་ཞུཝ་མས། ཏེ་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་མི་མང་བདག་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་དེ་སྦེ་སྦྱངས་ནུག་ཟེར་ཞུ་ནི། དེ་ལས་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཁོ་ར་ས་གནས་གཞུང་སྐྱོང་ལས་ཁུངས་ཀྱི་ཏེ་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་མས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ནཱ་ལས་གསལ་ཞུ་གཉིས་པ་ཕུལ་མི་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་ཏེ་ཚོགས་པའི་གི་ངོ་ཚབ་ཨིན་མས། ཏེ་ཁོ་ར་གི་མཚན་འདི་ཨིན་པ་ཅིན་ཚེ་རིང་ལྷུན་གྲུབ་ཟེར་ཞུཝ་མས་ཟེར་ཞུ་ནི། ད་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་གློག་རིག་ནང་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གིས་སྦེ་ཏེ་ད་རེས་ད་ཁོ་ར་ཤེས་ཡོན་ཅན་གྱི་སོ་ནམ་པ་ཅིག་སྦེ་ཕྱག་ཞུ་སྟེ་གིས་སྦེ་ཏེ་སྲིད་ཚོགས་ནང་ལུ་བཅའ་མར་གཏོགསཔ་མས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ནཱ་ལས་གསལ་ཞུ་ཕུལ་མི་གི་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་ཚོགས་པའི་གི་ངོ་ཚབ་འདི་ཨིན་མས། ཏེ་ཁོ་ར་གི་མཚན་འདི་ཨིནམ་འདྲཝ་ཅིག་འབད་བ་ཅིན་རྡོ་རྗེ་དབང་འདུས་ཟེར་ཞུཝ་མས། ད་ཤེས་ཚད་འདི་ཨིན་པ་ཅིན་ཏེ་ཚོང་འབྲེལ་བདག་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་དེ་བཟུམ་སྦེ་ཏེ་སྲིད་ཚོགས་ནང་ལུ་ཏེ་བཅའ་མར་མ་གཏོགས་པའི་གི་ཧེ་མ་ཡང་ཏེ་སྤྱི་ཚོགས་གསུམ་པའི་གི་སྐབས་ཏེ་ལྡོག་ཕྱོགས་འགོ་ཁྲིདཔ་སྦེ་ཕྱག་ཞུ་སྟེ་གིས་སྦེ་ད་རུང་ར་ཏེ་ད་རེས་སྤྱི་ཚོགས་བཞི་པའི་གི་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་གསལ་ཞུ་ཕུལ་མི་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ཨིན་མས། ཏེ་ཁོ་ར་གི་མཚན་འདི་ཨིནམ་འདྲཝ་ཅིག་འབད་བ་ཅིན་རྡོ་རྗེ་ཚེ་བརྟན་ཟེར་ཞུཝ་མས་ཟེར་ཞུ་ནི། ཏེ་ཁོ་ར་གི་ཤེས་ཚད་འདི་ཨིན་པ་ཅིན་རྒྱལ་སྤྱི་གི་དཔལ་འབྱོར་དང་དངུལ་རྩིས་ཀྱི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་དེ་སྦེ་སྦྱངས་ནུག་ཟེར་ཞུ་ནི། ད་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་འབྲུག་རྒྱལ་ཡོངས་དངུལ་ཁང་ནང་ལུ་ཏེ་ལུང་ཕྱོགས་འཛིན་སྐྱོང་པ་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ཏེ་གསལ་ཞུ་ཕུལ་མི་མཇུག་འདི་ཨིན་པ་ཅིན་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཨིན་པས་ཟེར་ཞུ་ནི། ད་འབྲུག་མཐུན་སྒྲིལ་ཚོགས་པའི་གི་ཚོགས་པའི་གི་ངོ་ཚབ་ཀྱི་མཚན་འདི་འབད་བ་ཅིན་ཏེ་ཀརྨ་སྒྲོལ་མ་ཟེར་ཞུཝ་མས། ཏེ་མོ་ར་བཟུམ་ཅིག་འབད་བ་ཅིན་ཏེ་སྐད་ཡིག་དང་རྩོམ་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི། དེ་ལས་ཧེ་མ་ཏེ་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཚོང་ལཱ་འཐབ་སྟེ་གིས་སྦེ་བཞུགས་མི་ཅིག་ཨིན་མས། ཏེ་ཚོང་ལཱ་ནང་ལས་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་མས་ཟེར་ཞུ་ནི། ད་ང་རའི་ཁ་ཐུག་ལས་ཏེ་ཁོང་ངོ་ཚབ་ཚུ་གི་ནཱ་ལས་མར་གྱི་མཚན་དང་ཏེ་ཁོང་ར་གི་ཤེས་ཚད་མཐོ་ཤོས་འདི་དེ་ལས་དེ་བཟུམ་སྦེ་ཏེ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཕྱག་འགན་འདི་ཚུ་ག་ཅི་ར་བཞེས་བཞུགས་ཅི་ག་འདི་ཚུ་ག་ར་ཏེ་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ང་བཅས་ནཱ་ལས་མར་ཏེ་ལས་རིམ་འདི་སྐོར་ཐེངས་གསུམ་པ་ཨིན་ལགས། ཏེ་སྐོར་ཐེངས་དང་པ་ནང་ལུ་ཏེ་ངོ་ཚབ་ཁོང་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་རང་གི་སྲིད་ཚོགས་ཀྱི་ཏེ་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་སྐར་མ་བཞི་གི་གསལ་ཞུ་ཕུལ། འདི་གུ་ཏེ་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་ཨིན། དེ་འབདཝ་ལས་ཏེ་གོ་སྐབས་དང་པ་འདི་ཏེ་མི་སེར་དམངས་གཙོའི་ཚོགས་པ་ལུ་ཨིན་པས། ད་མི་སེར་དམངས་གཙོའི་ཚོགས་པ་ཁ་ཐུག་ལས་སྲིད་ཚོགས་ཀྱི་ད་ཁྱོད་ར་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་སྐར་མ་བཞི་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། ད་རེས་ད་ང་བཅས་རྒྱལ་རབས་ཅན་གྱི་ཕྱག་འཚལ་ས་གི་རྟེན་བདེ་ཆེན་གཡང་རྩེ་རྫོང་གི་རྩ་བ་ལས་ད་རེས་ང་བཅས་མི་སེར་དམངས་གཙོའི་ཚོགས་པ་གི་ངོ་ཚབ་སྦེ་ལུང་བསྟན་རྡོ་རྗེ་ང་གིས་ནཱ་བུ་སྐུ་མདུན་ལུ་ད་རེས་ང་བཅས་པན་སྦང་གི་རྩེད་འགྲན་འདི་ནང་ལུ་སྐུ་མགྲོན་གཙོ་བོ་སྦེ་ང་བཅས་ར་རྫོང་ཁག་གི་བཙག་འཐུ་གི་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་དེ་བཟུམ་སྦེ་རྫོང་ཁག་གི་དཔོན་ཁག་ཚུ་དེ་ལས་ང་བཅས་ནཱ་ད་རེས་བྱོན་གནང་མི་ང་བཅས་མཁན་རིགས་རྣམ་གསུམ་གྱི་མི་སེར་ཚུ་ད་རེས་ནཱ་ག་ར་ནཱ་འཛོམས་མ་ཚད་ད་ང་བཅས་ར་ ན་གཞོན་ཚུ་ཡང་ད་རིས་ནཱ་བྱོན་ནུག་ཟེར་ཞུ་ནི་ལགས། ཏེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དེ་ལས་ད་རིས་ང་བཅས་ནཱ་རྒྱང་མཐོང་ནང་གཟིགས་བཞུགས་མི་ང་བཅས་འབྲུག་མི་ཡོངས་ལུ་དེ་ལས་ཕྱི་ཁར་བཞུགས་མི་ང་བཅས་འབྲུག་མི་ཚུ་ལུ་ཡང་ང་བཅས་ག་ཅི་དེ་ཅིག་ཏེ་ནཱ་བུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ང་བཅས་མི་སེར་དམངས་གཙོ་ཚོགས་པ་གི་ངོ་ཚབ་སྦེ་ང་བཅས་མ་པ་པ་ན་མང་ལུ་འབད་དགོཔ་ཨིན་ཏེ་ར་འབད་རུང་ད་རིས་གཞལམ་སྒང་རྫོང་ཁག་ལྟེ་བ་ནང་ལུ་སྦེ་ང་བཅས་ནཱ་འཛོམས་འབདཝ་ད་ལུ་ད་ང་བཅས་ར་གི་པ་ན་མང་འདེམས་ཁོངས་ཀྱི་མི་སེར་ད་གཅིག་ཁར་ད་རིས་ད་གདོང་ཁར་སྦེ་བཞུགས་མི་ཚུགས་པས་ཞུ་ནི་ལགས། ཨིན་ཏེ་ར་འབད་རུང་ད་རིས་རྒྱང་མཐོང་ཊེ་ལི་བི་ཤཱན་ནང་གཟིགས་བཞུགས་འོང་། དེ་གིས་མ་ཚད་ཡུ་ཊུབ་ནང་གཟིགས་ཏེ་བཞུགས་ཏེ་ཡོདཔ་འོང་། དེ་ཚུ་ག་ར་ང་བཅས་ར་ཕམ་སྤུན་ཆ་ད་ལྟོ་ཚང་དོ་རུང་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་ད་ད་རིས་འབདཝ་ད་ལུ་2023ལུ་ཏེ་བཅར་དགོ་མི་གནད་དོན་དག་པ་ཅིག་ཞུ་བ་ཅིན་དང་པ་ར་ང་བཅས་མི་སེར་དམངས་གཙོ་ཚོགས་པ་2018ལུ་ང་བཅས་ཀྱིས་བཙག་འཐུ་མ་གྲུབ་སྟེ་འབད་དེ་འབད་རུང་ད་ང་བཅས་2018ལུ་ང་བཅས་མི་སེར་དམངས་གཙོ་ཚོགས་པ་ལུ་མི་སེར་ཚུ་གིས་རྫོང་ཁག་20གི་མི་སེར་ཚུ་གིས་ང་བཅས་ལུ་ཚོགས་རྒྱན་གྱི་རྒྱབ་སྐྱོར་EVM ཐོག་ལུ་56,000སྦེ་ང་བཅས་མཐོ་ཤོས་སྦེ་གནང་ཡི་ཟེར་ཞུ་ནི་ལགས། ཨ་ནི་གི་བརྩོན་ཤུགས་འདི་ད་ལྟོ་ཡང་ང་བཅས་ལུ་ནཱ་བུ་ལུ་བཀའ་དྲིན་བསམ་དགོཔ་ཡོད་ཟེར་ཞུ་ནི་ལགས། འདི་བཀའ་དྲིན་བསམ་ཐོག་ལུ་ད་རིས་ང་བཅས་ད་ལོ་ལྔ་གི་རིང་ལུ་གྲ་སྒྲིག་འབད་ནི་གི་གོ་སྐབས་ཐོབ་སྦེ་ད་རིས་ནཱ་བུ་སྐུ་མདུན་ལུ་ལོག་སྟེ་ར་བཅར་དོ་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་འདི་ད་རིས་གྲ་སྒྲིག་ག་དེ་འབད་དགོ་ཟེར་བ་ཅིན་ལགས། ནང་འཁོད་ཧེ་མ་ར་རོགས་དང་གཅིག་ཁར་ད་རྒྱལ་ཁབ་ཕྱག་ཞུ་ནི་ཟེརཝ་ད་ལུ་འཇམ་ཏོང་ཏོ་མིན་འདུག་ཟེར་ཞུ་ནི་ལགས། ད་ཨ་ནི་རྒྱལ་ཁབ་ཕྱག་ཞུ་ནི་གི་དོན་ལས་གྲ་སྒྲིག་ག་དེ་འབད་དགོ་ཟེར་ཞུ་བ་ཅིན་ད་ང་བཅས་ར་ནང་འཁོད་ནང་ན་ལུ་ལགས། ད་ང་བཅས་ཚོགས་པ་གི་འཐུས་མི་དེ་ལས་ཚོགས་པ་གི་འགོ་འདྲེན་པ་ཏེ་རྒེད་འོག་རྫོང་ཁག་ཚུ་གི་འགོ་འདྲེན་པ་ནང་ན་ང་བཅས་ར་བསྟུན་གྲོས་འབད་ཐོག་དེ་ལས་ང་བཅས་ར་སྦྱང་བ་འབད་རང་གི་ད་རྒྱལ་ཁབ་སྐྱོང་ནི་གི་དོན་ལས་དེ་ལས་ང་བཅས་ར་མི་སེར་ཚུ་གི་རེ་བ་རེ་འདུན་འདི་ལེགས་ཤོམ་སྐོང་ནི་གི་དོན་ལུ་ཏེ་ང་བཅས་སྦྱོང་བརྡར་ཚུ་ལེགས་ཤོམ་སྦེ་འབད་ཐབས་འབད་ནི་གི་གོ་སྐབས་སྦེ་ཐོབ་ཅི་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་ད་དུས་ཅི་ང་བཅས་ར་དཔའ་ཉམས་ཀྱི་ཐོག་ལས་སྤྲོ་ཉམས་ཀྱི་ཐོག་ལས་ནཱ་བུ་སྐུ་མདུན་ལུ་བཅར་དགོ་མི་གནད་དོན་འདི་གཅིག་འདི་ག་དེ་སྦེ་བཅརཝ་སྨོ་ཟེར་བ་ཅིན་ལགས། དང་པ་ང་བཅས་དབུ་ཁྲིདཔ་འདི་ད་སྤྱི་ཚོགས་དང་པའི་སྐབས་ལུ་ད་ང་བཅས་ཀྱི་ཏེ་ལྡོག་ཕྱོགས་ཚོགས་པ་གི་འགོ་ཁྲིདཔ་སྦེ་བྱོན་གནང་། དེ་ལས་འགོ་ཁྲིདཔ་འབད་བའི་སྐབས་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་འདི་ག་ང་བཅས་ར་དམངས་གཙོ་གི་རིང་ལུགས་འགོ་བཙུགས་ཅི་མས་ལགས། ཨིན་དེ་ར་འབད་རུང་འདི་ག་ཏེ་ང་བཅས་ར་རོགས་གཞུང་སྐྱོང་གི་ཚོགས་པ་ག་ར་བློན་པོ་གྲུབ་དྲག་ཤོས་གྲུབ་གཅིག་ཁར་དོ་འགྲན་འདི་ད་ཁོང་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་འབདཝ་མ་ཚད་2013ལས་ཏེ་ང་བཅས་2018ཚུན་ཚོད་བློན་ཆེན་གྱི་གོ་གནས་བཞེས་སྦེ་དེ་ལས་བློན་ཆེན་གྱི་གོ་གནས་ལུ་དེ་ལས་བློན་ཆེན་གྱི་གོ་གནས་ཡང་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་འདི་ག་ད་ལྟོ་མི་སེར་དམངས་གཙོ་ཚོགས་པ་གི་ད་ཅི་ང་བཅས་ཞུ་དོ་བཟུམ་སྦེ་མི་སེར་ཚུ་གིས་མི་སེར་དམངས་གཙོ་ཚོགས་པ་འདི་འདྲེན་པས་ཟེར། ད་ལྟོ་ང་བཅས་ཀྱི་རྐང་རྗེས་ཤུལ་རྗེས་ཚུ་ལེགས་ཤོམ་སྦེ་འདུག་ཟེར་འབད་ནི་འདི་གིས་ད་ང་བཅས་མི་སེར་དམངས་གཙོ་ཚོགས་པ་གི་ན་ཧིང་གཞེས་ནིང་ཡང་མི་སེར་ཚུ་གིས་ང་བཅས་ལུ་ཚོགས་རྒྱན་འབོར་ཆེ་ཏོག་ཏོ་གནང་དོ་ཟེར་ཞུ་ནི་ལགས། ལགས། ད་ཨ་ནི་འབད་ནི་འདི་གིས་དུས་ཅི་ང་བཅས་དཔའ་ཉམས་ཀྱི་ཐོག་ལས་ནཱ་བུ་སྐུ་མདུན་ལུ་བཅར་དོ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་འདི་གུ་ལུ་སྐར་མ་6 གི་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཟེར་ཞུ་ནི། ཏེ་ངོ་ཚབ་གཞན་མི་ཚུ་གི་ཁ་ཐུག་ལས་ལགས། བུ་ཊཱན་རྟེན་འབྲེལ་ཁ་ཐུག་ལས་ཕྱག་བསྲིང་གནང་སྟེ། ལགས་ག་ར་ལུ་སྐུ་གཟུགས་བཟང་པོ་ལགས། ད་ལྟོ་ང་བཅས་ར་ནཱ་དམངས་གཙོ་ཚོགས་པ་ངོ་ཚབ་ཀྱིས་ཏེ་མ་པ་ཁས་བླངས་འདི་ཞལ་ལས་མ་ཐོན་ཏེ་འབད་ཟེར་ཞུ་རུང་ང་བཅས་ར་གིས་ཏེ་གསལ་དུ་ར་ཨ་ནི་བཟུམ་ཅིག་ནང་གོ་ཁོང་ར་གིས་ཁས་བླངས་མཇལ་བལྟཝ་ད་ལུ་ཚ་གྱང་ཅན་གྱི་གནད་དོན་ང་གིས་གཉིས་མཇལ་ཡི་ཟེར་ཞུ་ནི་ལགས། དང་པ་འདི་ད་ང་བཅས་ར་གི་ནཱ་དམངས་གཙོ་ཚོགས་པ་གི་འགོ་ཁྲིདཔ་ཟེར་ནི་མེད། གཞན་མི་གི་ངོ་ཚབ་ཟེར་ནི་མེད། ད་ག་ཏེ་ར་བྱོན་ཏེ་འབད་ཟེར་ཞུ་རུང་ཕྱི་མ་དངུལ་འདི་གྲ་སྒྲིག་ཡར་སོ་ཡི་ཟེར། ད་ང་བཅས་ར་འདི་ཚུ་གི་ནང་ན་ལུ་གྲོས་བསྟུན་འབད་བལྟཝ་ད་ལུ་གཞུང་ལས་སྡེ་ཚུ་གསུམ་ཕྱག་ཞུ་མི་གི་འདེམས་ངོ་དག་པ་ཅིག་ང་བཅས་ནཱ་ཡོད་ལགས། ད་ཁོང་འདི་ཚུ་ག་དེ་སྦེ་བཤདཔ་མས་ཟེར་བ་ཅིན་ཕྱག་ཞུ་མི་ག་ར་ཕར་ནང་ན་ལུ་ཇག་པ་ལས་ལཱ་འབད་མི་ག་ར་ཞི་གཡོགཔ་ཨིན་ཟེར། ད་ལྟོ་ཚུན་ཚོད་ཀྱི་བར་ན་ལུ་སྲིད་ཚོགས་དབུ་ཁྲིདཔ་ག་བྱོན་ཏེ་འབད་ཟེར་ཞུ་རུང་དེ་བཟུམ་མའི་གི་མ་དངུལ་ཕྱི་ཁ་ལས་གྲ་སྒྲིག་ཡར་སོ་ཡི་ཟེར་མི་གི་ཏེ་ལོ་རྒྱུས་འདི་མ་ཐོན། འདི་ག་དེ་སྦེ་ཨིན་ན་འདི་གི་དོགས་སེལ་ཅིག་ལགས། དང་པ། གཉིས་པ་ཁ་ཙ་ང་བཅས་ནཱ་གསལ་སྟོན་ནང་ཡང་ཐོནམ་མས། སྤྱིར་བཏང་གི་གསལ་སྟོན་ནང་ག་ཅི་ཐོནམ་མས་ཟེར་བ་ཅིན་དམངས་གཙོ་ཚོགས་པ་གི་འོག་ཏོ་ལས་ཁྱིམ་གུང་པ་ཉམ་ཆུང་ཡོད་མི་འདི་ཚུ་ནང་ལས་མི་ངོམ་རེ་རེ་ལུ་ཏེ་སེ་མེསི་ཊར་དང་པ་གི་ཏེ་མ་དངུལ་གྱི་རྒྱབ་སྐྱོར་གནང་ཐོག་ལས་ཏེ་ཕྱི་རྒྱལ་ཁབ་ལུ་ཆོས་ཡོན་ཏན་སྦྱང་པར་བཏང་ནི་ཟེརཝ་ད་ལུ་ཚ་གྱང་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་གནས་ཚད་ནང་ལུ་བལྟ་བ་ཅིན་ཁྱིམ་གུང་པ་65,000ལས་བརྒལ་མེད་ལགས། མདང་ཞག་ང་བཅས་སྤྱི་ཚོགས་མཇུག་བསྡུ་ནང་ལུ་ཕྱི་དྲིལ་བློན་པོ་བགྲེསཔ་གིས་ཚོགས་ཁང་ནང་ལུ་ག་དེ་སྦེ་ཞུ་གནང་དེས་ཟེར་བ་ཅིན་མི་ངོམ་ཡོདཔ་ཅིག་43000་ད་ང་བཅས་ར་གིས་རྩིས་རྐྱབ་པ་ཅིན་50000་དེ་ཅིག་ཕྱི་རྒྱལ་ཁབ་ཡོད་མི་ལྷག་མཇུག་100,000་དེ་ཅིག་ཡོད་མི་ལོ་ལྟར་བཞིན་དུ་ནཱ་ཆ་ཁྱབ་ཀྱིས་རྒྱབ་སྐྱོར་གནང་སྟེ་གིས་སྦེ་ཐོན་ཡར་སོང་པ་ཅིན་ལོ་10་15་20་གི་རྒྱབ་ལས་འབད་བ་ཅིན་མ་འོངས་ཀྱི་རྒྱལ་ཁབ་ཀྱི་གནས་སྟངས་འདི་ཏེ་ཚ་གྱང་ག་དེ་ཅིག་མ་འོངས་ཀྱི་མཐའ་དོན་འདི་ཏེ་ཚ་གྱང་ག་དེ་སྦེ་ཡོད་ག་ཟེར་བའི་གི་ཏེ་ང་ར་ནཱ་ལས་ཞུ་དོ་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ་ལགས། དྲི་བ་ལེགས་ཤོམ་ཅིག་མས། ད་ང་བཅས་མི་སེར་དམངས་གཙོ་ཚོགས་པ་གྲ་སྒྲིག་ཡོད་ཟེར་མི་འདི་ད་ཚོགས་པ་ཚུ་ད་གཞུང་སྐྱོང་ནི་གི་དོན་ལས་གྲ་སྒྲིག་མེད་པ་ཅིན་ད་ནམ་གྲ་སྒྲིག་འབད་ནི་སྨོ་ཟེར་ཞུ་ནི་ལགས། ད་ང་བཅས་ཁ་ཐུག་ལས་ཅིག་ང་བཅས་ལུ་ཁྱད་ཆོས་ག་ཅི་ཡོད་ག་ཟེར་བ་ཅིན་ལགས། མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་སྦེ་ད་ང་བཅས་ཀྱི་སྲིད་འཛིན་མཆོག་ད་རྒྱལ་ཁབ་གཞན་མི་ནང་ལས་ཕར་ད་ང་བཅས་མ་རྩ་གཞི་བཙུགས་ཀྱིས་དེ་ནང་ལུ་ཏེ་ང་བཅས་ར་རྒྱལ་ཁབ་ཀྱི་དོན་ལས་སྐུ་ཚབ་སྦེ་བྱོན། རྒྱལ་ཁབ་ཕྱུགཔོ་དེ་ལས་ང་བཅས་ར་གི་ལུང་ཕྱོགས་ཀྱི་རྒྱལ་ཁབ་དེ་ལས་ང་བཅས་ར་གི་རྒྱལ་ཁབ་གཞན་མ་རྒྱལ་སྤྱི་གི་རྒྱལ་ཁབ་ནང་ལས་ཕར་ཏེ་གསུང་གྲོས་གནང་པར་བྱོན་འབདཝ་ད་ལུ་ཏེ་ང་བཅས་ཀྱིས་འདི་ནང་ལུ་ད་ལྟོ་མ་དངུལ་འདི་ལག་པར་ཐོབ་ཅི་ཟེར་མེན་པར་གྲ་སྒྲིག་འབད་ཡི་ཟེར་མི་འདི་ད་ང་བཅས་ག་ར་ཡིད་ཆེས་ངེས་དྲང་དགོ་ཟེར་ཞུ་ནི་ལགས། ག་དེམ་ཅིག་སྦེ་མི་སེར་དམངས་གཙོ་ཚོགས་པ་མ་ཐོབ་སྟེ་འབད་དེ་འབད་རུང་ལམ་གཞན་མི་ཚོགས་པ་ལུ་ཡང་ལམ་བཟང་བཞག་བཞགཔ་གི་གནས་ཚུལ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ཁ་ཐུག་ལས་གྲ་སྒྲིག་ཡོད་ཟེར་མི་འདི་ཡང་ལགས་རྒྱལ་ཁབ་ཀྱི་ད་ཁོ་ར་གི་མཐུན་ལམ་གྱི་ཐོག་ལས་སྦེ་འགོ་ཁྲིདཔ་ཀྱི་མཐུན་ལམ་གྱི་ཐོག་ལས་སྦེ་ག་དེམ་ཅིག་སྦེ་ང་བཅས་ཀྱིས་འདི་ནང་ཚུད་དེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་ཨི་ཀོ་ནོ་མིག་སི་ཊི་མུ་ལཱས་པི་ལཱན་ཏེ་དཔལ་འབྱོར་ཕན་ཐབས་ཀྱི་མ་དངུལ་འདི་བཏོན་དགོ་པ་ཅིན་གནང་སྦྱིན་འདི་རུང་རྒྱལ་ཁབ་ལས་ཞུ་དགོ་པས་ཟེར་ཞུ་ནི། རྒྱལ་ཁབ་ནང་ཚོགས་པ་ཚུ་གིས་འབད་དེ་འབད་རུང་དེ་སྦེ་ར་གནང་ནི་འོང་ལགས། གནང་སྦྱིན་འདི་འབད་དགོ་པ་ཅིན་དཔྱེ་སྦེ་ཞུ་བ་ཅིན་ང་བཅས་རྒྱ་གར་གཞུང་དང་གཅིག་ཁར་མཐུན་ལམ་གྱི་ཐོག་ལས་སྦེ་གནང་སྦྱིན་ཞུ་དགོཔ་འོང་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་མ་དངུལ་འདི་གྲ་སྒྲིག་འབད་ཡི་ཟེརཝ་ད་ལུ་ཏེ་ང་གིས་འབད་བ་ཅིན་དེ་ནང་ལུ་སྟབས་མ་བདེཝ་ག་ནི་ཡང་མི་མཐོང་པས་ཟེར་ཞུ་ནི་ལགས། ཏེ་ང་བཅས་ར་ཚོགས་པ་ག་འབད་དེ་འབད་རུང་ཏེ་ནཱ་ལས་ཕར་གཅིག་དེ་གཅིག་གིས་ད་ལྟོ་མ་འབད་དེ་རུང་ནངས་པ་གནངས་ཚེ་འབད་འོང་ཟེར་ཞུ་ནི་ལགས། ལགས། ལགས། ད་མ་པ་དྲི་བ་ཁག་གཉིས་འདུག། ཨིན་རུང་གཞན་མི་ཚུ་ལས་ཅིག་དྲི་བ་ཞུ་གེ་ལགས། གཞན་མི་ངོ་ཚབ་ཚུ་ལས་ཡོད་པ་ཅིན་ལགས། ཏེ་ལགས་ལགས། མཉམ་རུབ་ཁ་ཐུག་ལས། ལགས་ལགས། ནཱ་ལུ་བྱོན་གནང་མི་ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ད་ང་ར་གི་དྲི་བ་འདི་ལགས། མ་པ་ད་ལྟོ་འདི་ནཱ་གིས་ཁས་བླངས་གསལ་བསྒྲགས་མ་གསུངས་ལགས། དེ་འབདཝ་ད་ལུ་ཁ་ཙ་ང་ར་གིས་ག་ཅི་མཇལ་ཡི་ཟེར་སླབ་པ་ཅིན་ལགས། སོ་སོའི་ཉེན་བཅོལ་གྱི་འཐུས་འདི་ལགས་150,000་ལུ་བཀལ་ནི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་མི་སེར་ལས་བསྡུ་ལེན་འབད་ནི་འདི་87་ཏེ་ཡར་སེང་འདི་150,000་ལུ་འབདཝ་ད་ལུ་འདི་གི་ཡུན་བརྟན་ག་དེ་སྦེ་ཡོད་ག་ཟེར་ཨ་ནི་ཅིག་ལགས། ལགས་བཀའ་དྲིན་ཆེ། ད་ང་བཅས་མི་སེར་ཚུ་ལུ་མི་སེར་ཉམ་ཆུང་གཡུས་ཁར་སྡོད་མི་མི་སེར་ལུ་ཁག་ཆེ་ཤོས་འདི་ད་ང་བཅས་ཚེ་སྲོག་ཉེན་བཅོལ་ཨིན་ཟེར་ཞུ་ནི་ལགས། ད་འབད་བ་ཅིན་ང་བཅས་འབུམ་གཅིག་གཉིས་ཀྱིས་ཡང་འབད་མི་ཚུགས་ཟེར་ཞུ་ནི། འབུམ་ལྔ་དྲུག་དེ་ཅིག་ཨ་ནེམ་ཅིག་འགྱོཝ་མས་ཟེར་ཞུ་ནི་ལགས། ད་ང་བཅས་ར་མི་སེར་ཚུ་ད་ཚེ་སྲོག་ཉེན་བཅོལ་གྱི་ཐོག་ལས་ང་བཅས་ཀྱིས་འདི་150,000་འདི་ཕུལ་ནི་ཨིན་ཟེར། ཏེ་མི་སེར་ཚུ་ལུ་ཁོང་ར་གི་ཁ་ཐུག་ལས་བཏབ་དགོ་མི་87་འདི་ང་བཅས་ཡར་མི་སེང་ཟེརཝ་ད་ལུ་ང་གིས་འབད་བ་ཅིན་ང་བཅས་ར་མི་སེར་ག་ར་དཔའ་ཉམས་བསྐྱེད་དགོ་ཟེར་ཞུ་ནི་ལགས། ད་ང་བཅས་ར་ག་ར་མི་སེར་ལུ་ཕན་ཐོགས་པའི་ཨིན་མས་སྨ་རེ་ཟེར། ད་ན་གཞོན་ཁྱོད་ར་གཡུས་ཁར་སྡོད་མི་ཅིག་ཨིན་མས། ནམ་ཅིག་གི་ཚེ་ཁྱོད་ར་ལོག་འདི་གི་ལག་ལེན་འཐབ་དགོ་འོང་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཡུན་བརྟན་གྱི་ཐོག་ལས་སྟབས་མ་བདེཝ་མེད་ཟེར་ཞུ་ནི་ལགས། ད་ང་བཅས་ར་གིས་འདི་ནང་ལུ་ནང་ན་ལས་འདི་ཚེ་སྲོག་ཉེན་བཅོལ་ཚུ་ག་དེ་སྦེ་བཏབ་ནི་ཨིན་ན། ཏེ་མ་དངུལ་གྱི་འབྱུང་ཐབས་ཚུ་ག་དེ་སྦེ་ཡོདཔ་ཨིན་ན། འདི་ཚུ་ང་བཅས་ར་ཁ་ཐུག་ལས་དཔྱེ་སྦེ་ཞུ་བ་ཅིན་ལོ་ཊ་རི་གི་ཐོག་ལས་སྦེ་གནང་སྦྱིན་གྱི་ཐོག་ལས་སྦེ་དེ་ལས་ང་བཅས་ར་ཁ་ཐུག་ལས་ད་རུང་གཞི་བཙུགས་མ་དངུལ་གྱི་ཐོག་ལས་སྦེ་མི་སེར་ཚུ་ཕྱི་ཁ་གི་མི་སེར་ཚུ་FDI་ཚུགས་མི་ཚུ་ནམ་ནངས་ཚེ་ཁོང་ནཱ་རྒྱལ་ཁབ་ནང་འོང་མི་ག་ལས་ཐབས་དང་གནས་སྐབས་ཨ་ནི་ཚུ་ནང་ལས་ཁྲལ་བསྡུ་ལེན་ཚུ་འབད་ང་བཅས་ར་མི་སེར་ཚུ་ལུ་ཐོབ་འོང་ཟེར་མནོཝ་མས་ལགས། ལགས། ཨ་ནི་ནཱ་ཏེ་ནམ་ནངས་ཚེ་དེ་སྦེ་མི་སེར་ཚུ་ལུ་གོ་སྐབས་ཕུལ་ནི་ཟེར་ཞུ་ནི་ལགས། ལགས། ལགས། ངོ་ཚབ་གཞན་མི་ཚུ་ཁ་ཐུག་ལས་ཡོད་ག་ལགས། འབྲུག་ཕུན་སུམ་ཚོགས་པ་ཁ་ཐུག་ལས། ལགས། ག་ར་ལུ་སྐུ་གཟུགས་བཟང་པོ་ཟེར་དང་བཅས་པའི་ཏེ་ང་ར་གི་ནཱ་འདེམས་ངོ་མཉམ་རུབ་ཡོངས་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ག་ཅི་མཁྱེན་སྲོལ་འཛིན་ཚུ་གི་བར་ན་ལུ་གསོལ་འདེབས་གནངམ་ད་ལུ་ཏེ་སྒེར་གྱི་རྒྱང་མཐོང་བཙུགས་ནི་གི་ལོ་རྒྱུས་ཅིག་སྦོམ་སྦེ་ར་ཐོན་ཡི་ལགས། ད་ཨ་ནི་ཐོནམ་ད་ལུ་ང་གིས་ཕྲང་ཕྲང་ར་ག་ཅི་དཔྱད་རིས་བཏང་ཡི་ཟེརཝ་ད་ལུ་ཏེ་དམངས་གཙོ་ཚོགས་པ་གཞུང་གཉིས་པ་སྦེ་ཕྱག་ཞུཝ་ད་ལུ་ཏེ་འཇིགས་མེད་རྡོ་རྗེ་དབང་ཕྱུག་གསོ་བསྟེན་སྨན་ཁང་ལས་འཛིན་བཟོ་ནི་དང་དེ་ལས་ཨ་ནི་རྒྱང་མཐོང་སྒེར་གྱི་རྒྱང་མཐོང་བཙུགས་ནི་འདི་བཙུགས་ནི་གི་ལོ་རྒྱུས་འདི་འདི་སྒང་ར་ར་བྱུང་བྱུངམ་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་དམངས་གཙོ་ཚོགས་པ་ལོ་ལྔ་ད་རུང་ཕྱི་ཁར་བཞུགས་ཏེ་འབད་དེ་འབད་རུང་ད་རེས་ལོག་བྱོནམ་ད་ལུ་འདི་བརྗེད་ར་མ་བརྗེད་པས། ཏེ་ཨ་ནི་དམིགས་པ་ཅིག་འདི་སྦོམ་སྦེ་ར་ཡོདཔ་འོང་ནི་མས། ཨ་ནི་གི་ཏེ་སྲིད་ཚོགས་ཀྱི་ཁ་ཐུག་ལས་འདི་ དེ་སྦེ་ཤེས་ཚུགསཔ་འབད་ནི་གི་དམིགས་པ་འདི་ག་ཅི་ལས་བརྟེན་ཏེ་ཨིན་ན་ཟེར། ལགས། ལགས། ཅིག་ཞུ་ན་ལགས། ད་ད་ལྟོ་གི་འདི་ནང་ལུ་ང་ར་གིས་དྲི་བ་བཀོད་ནི་གོ་སྐབས་མེད། ཨིན་དེ་འབད་ཟེར་རུང་ད་དྲི་བ་འདི་ཕར་འབྲུག་ཕུན་སུམ་ཚོགས་པ་ཁ་ཐུག་ལུ་བཀོད་གནང་། དུས་ཚོད་འདི་བཀའ་དྲིན་བསྐྱང་གནང་། ད་ལན་འདི་ནཱ་གིས་གསུང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ཏེ་ང་བཅས་མི་སེར་དམངས་ཚོགས་པ་གིས་འབད་བ་ཅིན་ལགས། ད་ང་བཅས་ཀྱི་བརྡ་བརྒྱུད་དང་དེ་ལས་གསར་ཤོག་འདི་ཚུ་ལུ་ག་དེ་དྲག་དྲག་ཁོང་ར་ལུ་དབང་ཆ་སྤྲོད་ནི་གི་ཏེ་ང་བཅས་ཀྱི་དམིགས་པ་ཨིན་ཟེར་ཞུ་ནི་ལགས། ཏེ་བརྡ་བརྒྱུད་འདི་ཏེ་ང་བཅས་ཀྱི་ཊེ་ལི་བི་ཤཱན་ཅིག་ཏེ་ང་བཅས་ར་རྒྱལ་ཁབ་ནང་བཙུགས་པ་ཅིན་ཏེ་ང་བཅས་ར་གཞུང་གིས་དཔེ་འབད་བ་ཅིན་ང་བཅས་རྒྱང་བསྒྲགས་ལས་འཛིན་བི་བི་ཨེསི་ལུ་གནོད་པ་མི་འོང་ཟེར་ཞུ་ནི་ལགས། བི་བི་ཨེསི་འདི་ཧེང་སྐལ་འདི་དང་གཅིག་ཁར་འགྲོ་དོན་འབད་བ་ད་ལུ་ད་བི་བི་ཨེསི་གི་གནས་ཚུལ་ཚུ་འབད་དེ་འབད་རུང་སྤུས་ཚད་ཚུ་འབད་དེ་འབད་རུང་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ཏེ་ང་བཅས་ར་མི་སེར་ཚུ་གི་གནས་ཚད་མི་སེར་ཚུ་གི་གནས་སྟངས་ཏེ་མི་སེར་ཚུ་གི་ད་སྟབས་མ་བདེཝ་ཚུ་ད་ང་བཅས་ཧེང་སྐལ་ཏེ་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། དཔྱེ་སྦེ་ཞུ་བ་ཅིན་ད་ལྟོ་གསར་ཤོག་ལེ་ཤ་ཡོད་ལགས། ཁེབ་ས་མེད་ལགས། ཨིན་དེ་ར་འབད་རུང་ནང་དོག་འདི་འབད་དེ་འབད་རུང་གསར་ཤོག་ད་ལྟོ་ཏེ་རྒུད་ཕོག་སྟེ་འབད་དེ་འབད་རུང་ཕྱག་ཞུ་དོ་ཟེར་ཞུ་ནི། ད་ཨ་ནི་ཚུ་ང་བཅས་མི་སེར་ཚུ་གི་སྟབས་མ་བདེཝ་ཚུ་ཁོང་གིས་ད་ང་བཅས་ར་གཞུང་དང་དེ་ལས་ང་བཅས་གཞན་མི་ཚུ་ལུ་ད་ཁོང་གིས་སྦེ་ང་བཅས་ལུ་སྟོནམ་ད་ལུ་ཏེ་ང་གིས་འབད་བ་ཅིན་འདི་ང་བཅས་མི་སེར་ལུ་དབང་ཆ་ཐེབས་སྤྲོད་པའི་གི་རྟགས་མཚན་ཅིག་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ད་འདི་དང་གཅིག་ཁར་ལུ་རིགས་བསྒྲེས་ཏེ་ར་ད་མ་པ་འདི་གུ་མེན་ལགས། དྲི་བ་ད་ཅི་གི་འདི་གུ་ཨིན་མས། ད་ད་ཅི་ང་བཅས་མི་སེར་དམངས་ཚོགས་པའི་གི་གཙོ་འཛིན་གྱི་ཁ་ཐུག་ལས་ཏེ་མ་དངུལ་དང་འདི་ཚུ་ད་ཕྱི་ལས་ད་འཚོལ་ཏེ་གྲ་སྒྲིག་ཡོད་ཟེརཝ་ད་གཞུང་གི་ངོ་ཚབ་བཟུམ་ཅིག་སྦེ་བྱོན་བྱོནམ་བཟུམ་གྱི་ཚོར་སྣང་ཅིག་དེ་སྦེ་བྱུང་མས་པ་ལགས། ཨ་ནི་འདི་དེ་སྦེ་ད་མཛད་ཆོག་པས་ན་མ་ཆོག་པས་ན། ད་མ་དངུལ་འཚོལ་ཏེ་ཏེ་སྦེ་གྲ་སྒྲིག་བཞག་ཞིནམ་ལས་སྦེ་དེ་ལས་ནཱ་ང་བཅས་ནཱ་ཁས་བླངས་གསལ་བསྒྲགས་འདི་ཚུ་དེ་སྦེ་ཕུལ་ཆོག་པས་ན། ཨ་ནི་གི་ཅིག་ལགས་ང་བཅས་ཡར་ལས་ལྟ་རྟོག་འབད་མི་ཚུ་གིས་དྲི་བ་བཀོདཔ་མས་ལགས་ཏེ། ལགས། ད་ང་གིས་འདི་ནང་ལུ་མ་པ་ག་གིས་མ་མཁྱེནམ་མིན་འདུག་སྨོ་ལགས། གཅིག་འདི་ད་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་བཟུམ་ཅིག་ཕྱི་ཁར་འགྱོཝ་ད་ལུ་ཏེ་གཞུང་གིས་ར་ཨིན་མས་ཟེར་ཞུ་ནི། རྒྱལ་ཁབ་ཀྱི་དོན་ལས་ར་ཨིན་མས་ཟེར་ཞུ་ནི་ལགས། ད་གཅིག་འདི་ད་ཁོ་ར་གིས་ད་རེས་ནངས་པ་ཁོ་ར་སྒེར་གྱི་ཐོག་ལས་སྦེ་འགྱོ་བ་ཅིན་ད་སྒེར་གྱི་ཐོག་ལས་ཁོ་ར་གིས་མཐུན་ལམ་ད་རེས་ནངས་པ་ད་ང་བཅས་ར་སྒེར་གྱི་ཐོག་ལས་བྱོན་རུང་དེ་རུང་བློན་ཆེན་བགྲེས་པ་ཅིག་ཨིན་མས། རྒྱལ་ཁབ་དཔེར་ན་འབད་བ་ཅིན་ང་བཅས་ར་ད་རེས་ནངས་པ་མཐའ་འཁོར་གནས་སྟངས་ཀྱི་སྐོར་ལས་གནམ་གཤིས་འགྱུར་བ་གི་སྐོར་ལས་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་སྐོར་ལས་གསུང་བཤད་གནངམ་ད་ལུ་རྒྱལ་ཁབ་ཀྱི་དོན་ལས་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཁོ་གིས་བཙོང་ནི་འདི་གིས་ཏེ་འབྲུག་རྒྱལ་ཁབ་གཞན་མི་རྒྱལ་ཁབ་ཚུ་གིས་ང་བཅས་ར་ཕན་རླབས་ཅིག་གི་རོགས་རམ་འབད་དེ་འབད་རུང་འབད་ནི་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་འདི་གུ་དོགས་སེལ་ལྟག་མ་གོ་སྐབས་ཐོབ་འོང་ག་ཡ་ལགས་མི་ཤེས་ལགས། ད་ནཱ་ལས་མར་གསལ་ཞུ་ཕུལ་ནི་གི་གོ་སྐབས་འདི་ཏེ་འབྲུག་མཉམ་རུབ་ཚོགས་པ་ལུ་ཨིན་མས་ཟེར་ཞུ་ནི། ད་མཉམ་རུབ་ཚོགས་པའི་ཁ་ཐུག་ལས་སྐར་མ་བཞི་གི་ཏེ་ཁྱོད་ར་གི་ཚོགས་པའི་ལྟ་བ་དང་གཞི་རྩ་གུ་ལས་ལགས། ལགས་ལགས། ད་རིས་ནཱ་ལུ་བྱོན་གནང་མི་དྲག་ཤོས་རྫོང་བདག་གིས་གཙོས་པའི་གི་དཔོན་ཁག་ཡོངས། དེ་ལས་འཁོན་རིགས་རྣམ་གསུམ་གྱི་མི་སེར་དང་། ཏེ་ལྷག་པར་དུ་ཏེ་པན་སྦང་དང་པན་ཏང་དེ་ལས་ནཱ་དངོས་མཐོང་གཟིགས་པར་བྱོན་གནང་ལུགས་དེ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། དེ་དང་ཆ་དེ་གིས་སྦེ་ཏེ་རྒྱང་བསྒྲགས་སྙན་གསན་མི་དང་རྒྱང་མཐོང་གཟིགས་མི་དེ་ལས་གདོང་དེབ་ཕེསི་བུཀ་ནང་གཟིགས་བཞུགས་མི་མི་སེར་འབྲུག་གི་མི་སེར་ག་ར་ལུ་དེ་དང་ཆ་འདྲ་དེ་གིས་སྦེ་ཐད་ཀར་དུ་ཏེ་ང་ར་གི་ཕམ་སྤུན་ཆ་ཉེ་འཁོར་ཆ་རོགས་འདི་ཚུ་ཡང་གཟིགས་ཏེ་ཡོདཔ་འོང་ལགས། འདི་ཚུ་ལུ་ཁ་ཙམ་ཚིག་ཙམ་ཧིང་དྭངས་པའི་དཀྱིལ་ལས་ར་གཟིགས་པ་ལེགས་སོ་ཟེར་ཞུ་དོ་ལགས། ད་འདི་ཅིག་སྲིད་ཚོགས་བཞི་པའི་གི་ནང་ལུ་ཏེ་ཚོགས་པ་ལྔ་ཡོད་ས་ལས་ང་ར་འབྲུག་མཉམ་རུབ་ཚོགས་པ་ནང་བཅའ་མར་གཏོགས་དོ་ཞུ་ནི་ལགས། དེ་ཡང་ད་འབྲུག་མཉམ་རུབ་ཚོགས་པ་ནང་བཅའ་མར་གཏོགས་དགོ་པའི་གི་དམིགས་ཡུལ་དོན་དག་ག་ཅི་སྦེ་བཅའ་མར་གཏོགས་དགོཔ་ཨིན་ན་ཏེ་ཁག་གསུམ་འདི་ཅིག་ཞུ་གེ་ཞུ་ནི་ལགས། དང་པ་ཏེ་ང་ར་འབྲུག་མཉམ་རུབ་ཚོགས་པ་གི་ཧེ་མ་གི་གཞི་རྩ་དང་ལྟ་བ་ཡོདཔ་དང་མེད་པའི་བར་ན་ཁྱད་པར་དེ་ལུ་ངལ་རངས་ཏེ་ཡིད་ཆེས་དེ་ལས་འདི་ནང་ལུ་བཅའ་མར་གཏོགས་དོ་ཞུ་ནི་ལགས། དེ་ཡང་ད་ཡོདཔ་དང་མེད་པའི་བར་ན་ཁྱད་པར་སླབ་ད་ལུ་ལགས། ཐིམ་ཕུག་ལུ་ཡོད་པའི་གི་མི་འདི་ཚུ་ནཱ་ཕྱུགཔོ་ཨིན་ན་ཟེར་བ་ཅིན་ཏེ་ང་བཅས་དང་ཐིམ་ཕུག་གི་མི་མི་འདྲ་ཟེར་ཞུ་ནི་ལགས། ཐིམ་ཕུག་ལུ་ཡོད་པའི་གི་མི་བཟུམ་ཅིག་རྒྱུ་ཅ་ལ་ང་བཅས་ལུ་ཡོད་ག་ཟེར་བ་ཅིན་ཏེ་ནཱ་གི་མི་ཚུ་ལུ་མེད་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་ནཱ་ལུ་བཞུགས་པའི་གི་ཕམ་འདི་ཚུ་གི་ཨ་ལུ་ཆོས་ལྟ་ས་གློག་རིག་ཀམ་པིའུ་ཊར་ICT སྤྲོད་དེ་གིས་སྦེ་ཨིན་ཊར་ནེཊ་སྤྲོད་ནི་ཡོད་དོ་བཟུམ་སྦེ་ཐིམ་ཕུག་གི་ཨ་ལུ་འདི་ཚུ་ཡང་མཐུན་རྐྱེན་ཏེ་སློབ་གྲྭ་ནང་ལུ་མཐུན་རྐྱེན་འདི་བཟུམ་ཅིག་གནང་སྟེ་ཡོདཔ་ད་ལུ་ཏེ་ཡོདཔ་དང་མེད་པའི་བར་ན་ཁྱད་པར་མ་བཟོ་ག་ཟེར་བའི་གི་གཅིག་ལགས། གཅིག་འདི་ད་ཨི་གོ་ཤེས་ཡི་ར་ཏེ་ག་ར་གིས་ཆབ་གསང་འདི་ཚུ་བརྟག་དཔྱད་འབད་ས་ག་ར་གིས་ཤེས་ས་མཐོང་ས་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ཐིམ་ཕུག་ནང་ནད་གཞི་བརྟག་དཔྱད་འབད་དོ་བཟུམ་སྦེ་ཏེ་གཡུས་ཁ་ལས་ཕར་འོང་སྟེ་གིས་སྦེ་དེ་བཟུམ་མའི་བརྟག་དཔྱད་འབད་དོ་ལུ་ཡོདཔ་དང་མེད་པའི་བར་ན་ཁྱད་པར་དེ་མ་བཟོ་ག་ཟེར་ཞུ་ནི་ལགས། ད་གཅིག་ལགས། ད་གཉིས་པ་འདི་ལགས། ཏེ་འབྲུག་མཉམ་རུབ་ཚོགས་པ་གིས་གཞུང་སྐྱོང་བའི་གི་དུས་ལུ་ལགས། ཏེ་ལོ་ལྔ་འདི་གཞུང་སྐྱོང་ཨིན་པས་ལགས་མ་པ་འདི། ཨིན་རུང་ཡང་ལོ་གཉིས་དང་ ཆེ་དེ་ཅིག་འདི་ཏེ་ནད་གཞི་ཀོ་བིཌ་19གི་གདོང་ལེན་འབད་དེ་གིས་སྦེ་བཟོ་ས་ཨིན་ཞུ་ནི་ལགས། ཏེ་ན་བུ་ག་ར་གིས་མཁྱེན་ས་ཨིན་ལགས། རྒྱལ་ཁབ་གཞན་མི་གནམ་མེད་ས་མེད་ཡར་རྒྱས་འགྱོ་འགྱོ་བའི་རྒྱལ་ཁབ་ནང་ལས་ཕར་མི་ས་ཡ་ས་ཡ་བྱེ་བ་བྱེ་བ་དུང་ཕྱུར་སྦེ་ཤི་སོ་ཡི་ལགས། ཏེ་ཀོ་བིཌ་19འདི་ལུ་ངོས་ལེན་དང་ཡིད་ཆེས་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་བཞིན་དུ་ཏེ་ནད་གཞི་ཀོ་བིཌ་19གི་གདོང་ལེན་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མ་བཏུབ་བཏུབ་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ད་ལྟོ་ན་བུ་དང་ང་བཅས་ཚུ་ཤེས་བྱ་ནི་རྒྱ་སོང་ཐོན་ནི་རང་གི་ཕམ་དང་སྤུན་ཆ་ཚུ་གཅིག་ཁར་དགའ་ཏོག་ཏོ་སྐྱིད་ཏོག་ཏོ་ཧ་ཧ་ཧི་ཧི་སྦེ་སྡོད་ནི་ཡོད་མི་འདི་ཏེ་འབྲུག་གནམ་ལོ་ཚོགས་པ་གིས་མ་བཏུབ་བཏུབ་སྦེ་ཕྱག་ལཱ་མཛད་ནི་འདི་གིས་ཨིན་པས་ཟེར་ཨ་ནི་འདི་ལུ་ངལ་རངས་དང་ཡིད་ཆེས་ཞུ་ནི་ལགས་ང་ར་ལགས། ད་གསུམ་པ་ལགས། ད་གསུམ་པ་འདི་ད་འབྲུག་གནམ་ལོ་ཚོགས་པ་གི་གཙོ་འཛིན་ཌོག་ཊར་བློ་གྲོས་འདི་འབད་བ་ཅིན་ང་ར་གིས་འབད་བ་ཅིན་ལགས། ཏེ་གཙོ་འཛིན་འདི་ཨིན་པ་ཨིནམ་དང་མེན་པ་མེན་ལགས། ཏེ་བཏུབ་པ་ཅིན་འདི་བཏུབ་སྦེ་མ་བཏུབ་པ་ཅིན་འདི་མ་བཏུབ་སྦེ་ལགས། མི་སྦོམ་ཨིན་ཟེར་མི་རྒྱུ་ཨིན་ཟེར་ཡར་འཐུ་བཞག་ནི་མེད། ཏེ་རྒྱུ་མེད་ཟེར་མར་བཞག་ནི་མེད་པས། ཐད་རི་བ་རི་ཐད་ཀར་དུ་མཛད་དགོ་པའི་གི་སྲིད་འཛིན་ཅིག་ཨིན་ཟེར་ཞུ་ནི་ལགས། དེ་དང་ཆ་འདྲ་སྟེ་གིས་སྦེ་ལགས། གཅིག་ལགས། ཏེ་འབྲུག་གནམ་ལོ་ཚོགས་པ་གི་གཞུང་སྐྱོང་པའི་གི་འདི་ལུ་དང་ལེགས་བཅོས་དང་འགྱུར་བ་གི་ཕྱག་ལཱ་འདི་ཏེ་འབག་འོང་ནི་འདི་གིས་ཏེ་ང་ར་འདི་ལུ་ངལ་རངས་དང་ཡིད་ཆེས་ཞུ་ནི་ལགས། ད་ལེགས་བཅོས་དང་འགྱུར་བ་སླབ་ད་ལུ་ལགས། ཏེ་ཨ་ནི་བཟུམ་མའི་གི་ལེགས་བཅོས་དང་འགྱུར་བ་འབག་འོང་ཚུགས་མི་འདི་ཏེ་སྲིད་ཚོགས་གཞན་པའི་གི་ལཱ་རྐྱབ་འོང་ཞུ་ནི་ལགས། ཏེ་ལཱ་འདི་ཐད་ཀར་དུ་མཛད་དགོ་མི་ཅིག་ཨིན། མ་བཏུབ་པ་ཅིན་མི་བཏུབ་པས་བཏུབ་པ་ཅིན་བཏུབ་པས་ཟེར་སྐྱོན་བརྗོད་རྐྱབ་སྦེ་གདོང་ཁར་སླབ་དགོ་མི་ཅིག་ཨིན། ཏེ་ཨ་ནི་བཟུམ་མའི་གི་ཕྱག་ལཱ་འདི་ཚུ་འབག་འོངམ་ད་ལུ་ཏེ་སྲིད་ཚོགས་དང་རང་གི་རྒྱལ་ཁ་རང་གི་ཚོགས་རྒྱན་འདི་ལུ་མ་བལྟ་བར་མི་སེར་གྱི་གནས་སྟངས་རྒྱལ་ཁབ་ཀྱི་སྲིད་བྱུས་རྒྱལ་ཁབ་ཀྱི་ལམ་ལུགས་མ་འོངས་པ་རྒྱལ་ཁབ་སྒྲིང་སྒྲིང་བཟོ་ནི་ལུ་དམིགས་ཏེ་གིས་ཕྱག་ལཱ་འདི་བཟུམ་ཅིག་མཛདཔ་ད་ལུ་ཏེ་སྲིད་ཚོགས་ལྔ་ཡི་ས་ལས་གནམ་ལོ་ཚོགས་པ་ནང་བཅའ་མར་གཏོགས་དགོ་པའི་དམིགས་ཡུལ་ཨ་ནི་ཨིན་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་སྐར་མ་དྲུག་གི་དྲི་ལན་གྱི་ལས་རིམ་འདི་ཨིན་མས་ཞུ་ནི། ང་བཅས་ར་ཚོགས་པའི་གི་ངོ་ཚབ་ཚུ་གི་ཁ་ཐུག་ལས་དྲི་བ་ཡོད་པ་ཅིན་ལགས་ཕྱག་ཡར་སེང་བཀའ་དྲིན་བསྐྱང་གནང་། ཧེ་མ་ར་བྷུ་ཊཱན་རྟེན་འབྲེལ་ཁ་ཐུག་ལས་ཕྱག་སེང་སྟེ་ལགས། ད་ལྟོ་ང་བཅས་ནཱ་འབྲུག་གནམ་ལོ་ཚོགས་པ་གི་ངོ་ཚབ་ཞུ་གནང་སྟེ་ཡོདཔ་དང་མེདཔ་གི་བར་ན་ལུ་ཏེ་ཁྱད་པར་མ་ཕབ་ཅིག་ཟེར་འདི་བདེན་པས་ཟེར་ར་ཞུ་ནི། ཨིན་རུང་སྤྱིར་བཏང་གི་རྒྱལ་ཡོངས་ཀྱི་གནས་ཚད་ནང་ལུ་ང་བཅས་དབུལ་ཕོངས་ཀྱི་ཚད་གཞི་འདི་ག་ཅི་ཡོདཔ་སྨོ་ཟེར་བ་ཅིན་12%ལྷག་ཙམ་ཅིག། འདི་གི་ནང་གསེས་ལས་ང་བཅས་ར་གི་ཕང་སི་སི་ནཱ་མཁན་རིགས་རྣམ་གསུམ་གྱི་ཏེ་གཞན་མ་རྫོང་ཁག་འབད་བ་ཅིན་41%ལྷག་ཙམ་ཅིག་ཡོདཔ་ད་ལུ་ད་འདི་ནང་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་འབད་བ་ཅིན་དབུལ་ཕོངས་ཀྱི་ཚད་གཞི་ད་ལྟོ་12%ཡོད་མི་འདི་ལོག་ལྟབ་སྦེ་6ལས་འོག་ཅིག་ཕབ། གཞན་མ་རྫོང་ཁག་དེ་ཅིག་ཕབ་ནི་ཨིན་ཟེར། ཁག་ཆེཝ་ད་ར་མི་སེར་ལུ་འོང་འབབ་ཀྱི་ཐོན་ཁུངས་འདི་མེད་པ་ལས་བརྟེན་འདི་ནང་ལུ་ང་བཅས་ཀྱིས་བདུན་ལྟབ་སྦེ་ཡར་སེང་འབད་ནི་ཟེར་བའི་གི་ཁས་བླངས་ང་བཅས་ནཱ་ཧིང་སངས་ས་བཀོད་དེ་ཡོད། འདི་དང་ཆ་འདྲཝ་ཅིག་སྦེ་ཏེ་འབྲུག་གནམ་ལོ་ཚོགས་པ་གི་ཏེ་ངོ་ཚབ་ལུ་འདི་བཟུམ་མའི་གི་ལས་རིམ་དང་དེ་ལས་ཁས་བླངས་འདི་ཚུ་ག་དེ་སྦེ་ར་ཡོད་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཞུ་ནི་ལགས། ད་ཅི་ནཱ་གིས་གསུངས་གནང་དེ་ལགས། ད་ང་བཅས་ཀྱི་ད་དབུལ་ཕོངས་ཀྱི་དཀའ་ངལ་འདི་12%ཡོད་ཟེར། ད་ནཱ་གིས་5ལུ་ཕབ་ནི་ཟེར་སླབ་ད་ལུ་འདི་ལུ་ངལ་རངས་དང་ཡིད་ཆེས་གནམ་མེད་ས་མེད་ཡོད་ཞུ་ནི་ལགས། ཧེ་མ་གནམ་ལོ་2007ལུ་ཏེ་དབུལ་ཕོངས་ཀྱི་དཀའ་ངལ་གྱི་བརྒྱ་ཆ་འདི་8དེ་ཨིན་ལགས། དེ་ཅིག་འབདཝ་ད་12ཨིན་པས་ཞུ་ནི་ལགས། ཏེ་དབུལ་ཕོངས་ཀྱི་ཚད་གཞི་འདི་བཟོཝ་ད་ལུ་ལགས། ཏེ་ག་དེ་སྦེ་བཟོཝ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ལགས། ཏེ་ལའིན་ཟེར་ད་དབུལ་ཕོངས་ཀྱི་ཚད་གཞི་གི་སྒྲིག་གཞི་ཅིག་འདུག་ལགས། ཏེ་མི་རེ་རེ་ལས་ཏེ་2800དེ་ཅིག་ཏེ་ལོ་ལྟར་བཞིན་དུ་ཟླཝ་གྲངས་བཞིན་དུ་འཐོན་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ཧེ་མ་གནམ་ལོ་2007ནང་ལུ་གནམ་ལོ་2017ནང་ལུ་ཏེ་ཨ་ནི་སྦེ་འཐོན་ནུག། ཏེ་དེ་ཅིག་གནམ་ལོ་2022ནང་ལུ་ཏེ་ཨ་ནི་གི་ཚད་གཞི་འདི་6000ལུ་འབག་འོངམ་ད་ལུ་ཏེ་12ཏེ་བརྒྱ་ཆ་8ལས་12གུ་ལྷོད་མི་འདི་ཨ་ནི་འདི་ལས་བརྟེན་ཏེ་ཨིན་པས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཐབས་ཤེས་དང་གནས་སྐབས་ཟེར་ཐད་ཀར་དུ་ཞུ་ནི་ག་ནི་ཡང་མེད། ད་མི་སེར་སོ་ནམ་པ་ཚུ་ལུ་དགོཔ་ཁག་ཆེ་བའི་གི་ཅ་ལ་འདི་ཐད་ཀར་དུ་སྤྲོད། ཏེ་འདི་དང་གཅིག་ཁར་ཏེ་མི་སེར་སོ་ནམ་པ་ལུ་དགོཔ་སྐྱིན་འགྲུལ་ཨིན་པས། སྐྱིན་འགྲུལ་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་སོ་ནམ་གྱི་ཅ་ཆས་དང་ཐོན་ཁུངས་འདི་ཚུ་མ་བཏུབ་བཏུབ་སྦེ་སྤྲོད་པ་ཅིན་འདི་གིས་ཐོན་འོང་ཟེར་མནོཝ་མས་ལགས། ལགས། ལགས། མི་སེར་དམངས་ཚོགས་ཁ་ཐུག་ལས། ལགས། ད་ང་བཅས་མི་སེར་དམངས་ཚོགས་ཁ་ཐུག་ལས་འབད་བ་ཅིན་ལགས། ད་ང་བཅས་ཀྱི་ཤེས་རིག་འདི་གནམ་མེད་ས་མེད་ཁག་ཆེ་བའི་ཟེར་ཡོད་ཟེར་ཞུ་ནི་ལགས། ད་ཤེས་རིག་འདི་ཡང་ད་ང་བཅས་ཀྱི་འདྲ་མཉམ་གྱི་ད་ང་གོ་སྐབས་ཐོབ་ནི་གི་དོན་ལུ་ལགས། ང་བཅས་ཀྱིས་འབད་བ་ཅིན་གཡུས་སྒོ་ནང་ལས་ཕར་སེན་ཊྲལ་སི་ཀུལ་ཚུ་འགོ་བཙུགས། དེ་ལས་ད་རུང་ཡང་ད་རུང་སེན་ཊྲལ་སི་ཀུལ་ཐེབས་སྦེ་འགོ་བཙུགས་ནི་གི་ཨ་ནི་ཡོད་ཟེར་ཞུ་ནི། ད་མཉམ་རུབ་ཀྱི་ཁས་བླངས་གསལ་བསྒྲགས་ནང་དང་ཤེས་མཇལཝ་ད་ལུ་ད་ང་བཅས་ཀྱི་ཐིམ་ཕུག་ཁྲོམ་དང་གཞན་མི་ཁྲོམ་ནང་ལས་ཕར་སློབ་གྲྭ་གི་བོར་ཌིང་གི་སློབ་གྲྭ་འདི་འགོ་བཙུགས་ནི་ཟེར་འདུག། འདི་ད་སེན་ཊྲལ་སི་ཀུལ་འདི་གཡུས་སྒོ་ནང་ཡོད་མི་གི་མཐའ་ཟུར་ནང་ལས་ཕར་འདི་ སེན་ཊར་སི་ཀུལ་འདི་ད་ཁོང་གིས་མེདཔ་སྦེ་བཟོ་བཏང་ད་ད་ལྟོ་ཁྲོམ་ནང་ལས་ཕར་འདི་ད་ང་བཅས་ར་བོར་ཌིང་བཙུགས་དགོ་པའི་གནད་དོན་ག་ཅི་ཨིན་ན་ཟེར་ཞུ་ནི་ལགས། ལགས་སོ་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཞུ་ནི་ལགས། ད་སེན་ཊར་སི་ཀུལ་སླབ་ད་ལུ་ལགས། ད་སེན་ཊར་སི་ཀུལ་ནང་མཐུན་རྐྱེན་ཧེ་མ་ཡོད་མི་གི་མཐུན་རྐྱེན་འདི་ལགས། ཏེ་ཌེསཀ་ཨ་ལུ་ཚུ་གི་སྒོ་འདི་ཚུ་ཨིན་པས། ཅ་པཱལ་འདི་ཚུ་ཨིན་པས། ཊེབ་ཊེམ་འདི་ཚུ་ཨིན་པས། དེ་ལས་སོ་འཁྲུ་སོ་སྨན་འདི་ཚུ་ཨིན་པས་ལགས། ཏེ་ཨ་ནི་འདི་ང་བཅས་ནམ་རུང་ཚོགས་པ་ཏེ་ང་བཅས་མ་གཏོགས་ད་ང་ཐད་རི་བ་རི་ང་ར་འདི་ནང་འཛིན་ཏེ་གཞུང་སྐྱོང་ནི་གི་གོ་སྐབས་མ་ཐོབ་ལས་བརྟེན་ཏེ་གཞུང་སྐྱོང་ནི་གི་ཏེ་གཞུང་སྐྱོང་ཆོགཔ་མ་སྡོདཔ་ལས་བརྟེན་ཏེ་གིས་སྦེ་ཏེ་ང་ར་གི་བསམ་འཆར་བཟུམ་ཅིག་སྦེ་ཞུ་བ་ཅིན་ལགས། ཏེ་ཨ་ནི་གི་ཐབས་ལམ་ལུ་དམིགས་ཨ་ནི་འདི་བཀོ་བཞག་ཞིནམ་ལས་ཏེ་དེ་བ་འདི་གློག་རིག་ཀམ་པིའུ་ཊར་ཨ་ལུ་འདི་ཚུ་ལུ་དགོཔ་ཁག་ཆེ་བའི་རིག་པ་ཨིན་པས་ལགས། དེ་དང་གཅིག་ཁར་བཞེས་སྒོ་ཟས་བཅུད་ཅན་ཨ་ནི་འདི་ཚུ་བྱིན་པ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་ཏེ་ཨ་ནི་འདི་ཏེ་ལེགས་བཅོས་འབད་ད་ནུག་ཞུ་ནི་ལགས། དེ་དང་གཅིག་ཁར་ད་ནཱ་གིས་གསུངམ་ཨིན་པས། ད་ཐིམ་ཕུག་ལུ་བོར་ཌིང་སི་ཀུལ་བཙུགས་ནི་ཟེར་ལགས། ཏེ་ཨ་ནི་ཏེ་བོར་ཌིང་སི་ཀུལ་བཙུགས་དགོ་པའི་གི་དམིགས་ཡུལ་ངོ་མ་འདི་ར་ཏེ་ཐིམ་ཕུག་ནང་ཡོད་པའི་གི་མི་འདི་ཚུ་ཏེ་ལ་ལུ་ཅིག་གནམ་མེད་ས་མེད་དཀའ་སྡུག་ཕོག་སྟེ་གིས་སྦེ་ད་གཡུས་ཁ་ལས་ཏེ་གཡུས་ཁར་སྡོད་གེ་ཟེར་ལཱ་འབད་དེ་བཟའ་མ་ཚུགས། ཏེ་ཐིམ་ཕུག་ལུ་སྡོད། ཏེ་ཐིམ་ཕུག་ལུ་བཟའ་འཐུང་གི་དཀའ་ངལ་ཐོན། ཏེ་ཨ་ལུ་སློབ་གྲྭ་ནང་བཙུགས་གེ་ཟེར་སློབ་གྲྭ་ནང་བཙུགས་མ་ཚུགས། ཏེ་ཨ་ནི་བཟུམ་ཅིག་གི་གནས་སྟངས་ད་རྫོང་ཁག་ཁལ་གཅིག་གི་མི་སེར་ག་ར་ཡར་ད་ཐིམ་ཕུག་ལུ་ཡོདཔ་ལས་བརྟེན་ཏེ་གིས་སྦེ་ཏེ་བཟའ་འཐུང་ལུ་མ་ལང་མ་ཚུགས་པའི་དཀའ་ངལ་དབུལ་ཕོངས་ཀྱི་དཀའ་ངལ་ཡོད་མི་ཚུ་ལུ་ད་ཨ་ནི་བོར་ཌིང་སི་ཀུལ་འདི་བྱིན་པ་ཅིན་འདི་ཨ་ནི་ལུ་ཕན་ནི་མས་ཟེར་དམིགས་ཏེ་གིས་སྦེ་གཞི་བཙུགས་འབད་ནི་ཞུ་ནི་ལགས། ལགས་ལགས་ལགས། ངོ་ཚབ་གཞན་མི་ཚུ་ཁ་ཐུག་ལུ་ཡོད་ག་ལགས། ལགས། འབྲུག་ཕུན་སུམ་ཚོགས་པ་ཁ་ཐུག་ལས་ལགས། ལགས། ད་ད་ལས་ཕར་ང་བཅས་ར་གི་ཧབ་ནང་ཕྱག་ལཱ་གནང་དགོཔ་ཁག་ཆེ་ཤོས་འདི་གཅིག་འདི་ད་ང་བཅས་ར་དཔལ་འབྱོར་འདི་ལོག་སྟེ་སྒྲིང་སྒྲིང་བཟོ་དགོཔ་འདི་མས་ལགས། ད་ཨ་ནི་གི་ཐད་ཁར་ཡོདཔ་ད་ལུ་ང་བཅས་ར་ད་གོངམ་གི་ཁ་ཐུག་ལས་འབད་དེ་འབད་རུང་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་ད་ལས་ཕར་དཔལ་འབྱོར་འདི་ལེགས་ཤོམ་བཅོ་དགོ་པ་ཅིན་སྒེར་སྡེ་ལུ་རྒྱབ་སྐྱོར་དང་ན་གཞོན་ལུ་གོ་སྐབས་གནང་དགོ་ཟེར། ཨ་ནི་འབདཝ་ལས་བརྟེན་ཏེ་གིས་ངེ་གི་དྲི་བ་འདི་ཏེ་ནཱ་མཉམ་རུབ་ཚོགས་པའི་ཁ་ཐུག་ལས་སྒེར་སྡེ་གོང་འཕེལ་གྱི་དོན་ལས་ཏེ་འཆར་གཞི་དང་ཏེ་ཐབས་ལམ་འདི་ཚུ་ག་ཅི་རེ་ཡོད་ག་ཟེར་ཨ་ནི་ཅིག། ལགས་སོ་ལགས། ད་དཔལ་འབྱོར་གྱི་གནས་སྟངས་འདི་ད་འབྲུག་མི་ག་ར་གིས་མཁྱེན་ས་ཨིན་ལགས། ཏེ་དཔལ་འབྱོར་གྱི་གནས་སྟངས་འདི་ད་རེས་ནངས་པ་ཨ་ཙི་ཅིག་ཏེ་ཧེ་མ་དང་ཕྱདཔ་ད་ལུ་ཉམས་ཏེ་ཡོདཔ་ཨིན། འདི་ཡང་ནད་གཞི་གིས་འབདཝ་ད་ཨིན། ཨིན་དེ་གིས་འབད་རུང་ད་སྒེར་སྡེ་གི་ནང་ལུ་ཕྱག་ལཱ་ག་ཅི་བཟུམ་ཅིག་མཛད་དེ་གིས་དཔལ་འབྱོར་གྱི་གནས་སྟངས་འདི་ཡར་དྲག་བཏང་ནི་ཨིན་ན། འདི་ང་ར་སྒེར་སྡེ་ནང་ཕྱག་མ་ཞུ་དེ་གིས་གནམ་མེད་ས་མེད་ཐད་ཀར་དུ་ཞུ་མི་ཤེས་ཞུ་ནི་ལགས། ཨིན་དེ་གིས་འབད་རུང་ད་མི་སེར་སོ་ནམ་པ་གི་ཁ་ཐུག་ལས་ཏེ་ག་དེ་སྦེ་བཏང་ནི་ཨིན་ན་དུམ་གྲ་ཅིག་ཞུ་རོགས་ཅིག་འབད་བ་ཅིན་ལགས། ད་གཞུང་གི་ཁ་ཐུག་ལས་ཏེ་མི་སེར་སོ་ནམ་པ་ཚུ་ལུ་ཅེན་ལིང་ཕེན་སིང་ཟེར་འོང་མས་ལགས། ད་ཨ་ནི་ཅེན་ལིང་ཕེན་སིང་ནང་ལུ་ཏེ་ལཱ་འདི་ས་ཨེ་ཀར་སྟོང་ཕྲག་སྟོང་ཕྲག་སྦེ་འདི་ནང་ལུ་འབད་དེ་གིས་སྦེ་ང་བཅས་ན་གཞོན་གཡུས་ཁ་ལུ་སྡོད་མི་ཆ་ཁྱབ་སྤྱི་རུབ་ཀྱི་ཐོག་ལས་ཕྱག་ལཱ་འདི་ཨ་ནི་སྦེ་མཛད་པ་ཅིན་འདི་ཏེ་དཔལ་འབྱོར་གྱི་གནས་སྟངས་འདི་ཡར་དྲག་བཟོ་ཚུགས་ནི་གི་ཡར་དྲག་བཟོ་ཚུགས་ནི་བཟུམ་ཅིག་མས་ཞུ་ནི་ལགས། ལགས། ལགས། ད་སྐར་ཆ་10་དང་ཅིག་ར་མས་ལགས། ད་དེ་དྲི་བ་ཞུ་བ་ཅིན་ལན་ཕུལ་ནི་གི་གོ་སྐབས་སྦེ་མིན་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་ར་དང་གཅིག་ཁར་ལུ་ཏེ་སྐར་མ་གཉིས་ཀྱི་གོ་སྐབས་ཡོད་པས་ལགས། ཨ་ནི་འདི་གུ་ད་ང་རའི་དྲི་བ་བཀོད་ཀྱི་ཡོད་ཟེར་ཞུ་ནི། ལགས། ད་ད་ཅི་ངོ་ཚབ་ཁྱོད་རའི་ཁ་ཐུག་ལས་གསལ་བཤད་གནངམ་ད་ལུ་གསུངས་ཏེ་ད་མཉམ་རུབ་ཚོགས་པའི་གི་གཞུང་འདི་དབུ་བརྙེས་ཞིནམ་ལས་ཏེ་ལེགས་བཅོས་དང་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ཁེ་ཕན་འདི་ཚུ་སྦོམ་སྦེ་ར་བཟོ་ཚུགས་ཅི་ཟེར། ཨིན་རུང་ང་བཅས་ར་ཚོགས་པ་གཞན་མི་ཚུ་དང་མི་སེར་ཚུ་གི་ཁ་ཐུག་ལས་ལོ་རྒྱུས་འདི་ཚུ་མང་ཤོས་ཅིག་ལེགས་བསྒྱུར་ལས་བརྟེན་ཏེ་གིས་སྦེ་ང་བཅས་ར་ད་ཕྱག་ལཱ་གནངམ་ད་ལུ་གཞུང་གཡོག་འབད་རུང་ཏེ་དེ་མེན་པའི་གི་སྒེར་སྡེ་ནང་བཟུམ་ཅིག་འབད་བ་ཅིན་ལྟ་བཤལ་ལས་སྡེ་ནང་ལས་ཕར་སྟབས་མ་བདེ་བའི་གི་གནས་སྟངས་ཡོད་པའི་གི་ལོ་རྒྱུས་ལེ་ཤ་ཐོན་ཡི་ལགས། ཨ་ནི་འབདཝ་ད་འདི་གུ་ལུ་ཅིག་ད་ག་དེ་སྦེ་ད་ཁྱོད་རའི་ཁ་ཐུག་ལས་འདི་ནཱ་གསལ་བཤད་གནང་མི་དང་འདི་གཉིས་ག་དེ་སྦེ་རྟགས་མཐུན་མི་ག་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཞུ་ན་ཞུ་མི་ཚུ་གིས་ཏེ་ག་ར་གིས་ཨ་ནི་སྦེ་ར་མཇལ་ས་གོ་ཡི་ལགས། ང་ར་གིས་ཡང་ཏེ་ལེགས་བཅོས་དང་འགྱུར་བ་གི་ཕྱག་ལཱ་འདི་འབག་འོངམ་ད་ལུ་ཏེ་མ་བདེ་ཁག་ཁ་འདུག་ཟེར་ལགས། ཐ་ན་སློབ་དཔོན་འདི་ཚུ་ལུ་ཡང་ཏེ་ཨའི་ཌབ་ལུ་པི་གི་ཕྱག་ལཱ་འདི་མཛདཔ་ད་ལུ་ཏེ་མ་བདེ་ཁག་ཁ་ཏེ་ལཱ་འདི་ཏེ་མ་མཛད་ཟེར་མི་བཏུབ་པས། འབདཝ་ད་ལུ་མ་བདེ་ཁག་ཁ་ཨིན་པས་ཟེར་ལགས། འདི་ཡང་མ་པ་ད་འགོ་ཐོག་དང་པ་ཏེ་ཕྱག་ལཱ་འདི་ཏེ་ཧེ་མ་གཞི་བཙུགས་མ་འབད་ད་འདི་ཅིག་གཞི་བཙུགས་འབད་ནི་འདི་གིས་འོང་ལགས། ཏེ་གོ་ལེ་གོ་ལེ་སྦེ་འདི་ཚུ་ལུ་ཏེ་རྒྱབ་སྐྱོར་འདི་ཚུ་ཕུལ། འདི་ལུ་ཊེ་ནིང་འདི་ཚུ་ཏེ་སློབ་སྦྱོང་འདི་ཚུ་བྱིན་ཏེ་གིས་སྦེ་ཏེ་ཨ་ནི་སྦེ་འབད་བ་ཅིན་འདི་གིས་ཕན་མི་ཐོགས་ག་ཟེར་ལགས། ཏེ་ཨ་ནི་འདི་ད་ལེགས་བཅོས་དང་འགྱུར་བ་གི་ཕྱག་ལཱ་འདི་ཏེ་ཨ་ནེམ་ཅིག་སྦེ་རྒྱབ་ཁར་བཙུགས་ཏེ་གིས་སྦེ་འབད་མི་ཚུགས་པས་ཟེར་བཀོ་བཞག་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ང་ར་གིས་ག་ཅི་བརྗོད་མས་ཟེར་བ་ཅིན་ད་དུས་རབས་21་ནང་ལུ་ད་21st century ནང་ལུ་ད་ཨ་ནི་བཟུམ་མའི་གི་ཕྱག་ལཱ་ཏེ་ཐད་ཀར་དུ་འབད་དགོ་པའི་གི་ཕྱག་ལཱ་འདི་ཚུ་ཏེ་ག་དེ་དྲག་དྲག་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་འདི་མ་འོངས་པ་ལོ་ལྔ་གི་རྒྱབ་ལས་ཏེ་ཕྱག་ལཱ་འདི་ལཱ་ཁག་ཡོད་རུང་ཡང་ཏེ་མཛད་དགོཔ་འདི་ཐད་རི་བ་རི་སྦེ་ཁག་ཆེ་བས་ར་བརྗོད་མས་ཞུ་ནི་ལགས། ལགས་སོ། ད་མ་པ་ཨ་ནི་ལེགས་བཅོས་དང་འདི་ཚུ་གུ་ལྷོདཔ་ད་ལུ་ད་ང་བཅས་ར་གཞུང་གཡོགཔ་ཁྱད་རིག་ལྡན་པའི་གི་གཞུང་གཡོགཔ་འདི་ཚུ་མང་ཤོས་ཅིག་ར་ད་ལེགས་བཅོས་ལས་བརྟེན་ཏེ་གིས་སྦེ་ཡར་སོང་བའི་གི་གནས་ཚུལ་སྦེ་དེ་སྦེ་ར་འདུག་ལགས། ད་ཨ་ནི་འབདཝ་ད་འདི་གུ་ཅིག་ནཱ་གི་ཁ་ཐུག་ལས་བསམ་འཆར་ཅིག་ག་དེ་སྦེ་ཡོད་ག། ལགས། ད་གཞུང་གཡོགཔ་དགོངསམ་ཞུ་མི་འདི་ཐད་ཀར་དུ་ད་ལས་མི་ལུ་ཞུ་དགོཔ་ཅིག་འབད་བ་ཅིན་ལགས། ཨ་ནི་ལས་མི་འདི་ཚུ་གིས་ད་ཨའི་ཌབ་ལིའུ་པི་ནང་ལུ་ལཱ་ཕྱག་ལཱ་གཟིགསཔ་ད་ལུ་ལགས། ཏེ་དཔེ་ཆ་བལྟ་ནི་གི་རྐྱངམ་ཅིག་མེན་མས་ཞུ་ནི་ལགས། གཞན་མི་ཕྱག་ལཱ་འདི་ཚུ་ཡང་གཟིགས་དགོཔ་འདུག་ལགས། ད་ཨ་ནི་གཞན་མི་ཕྱག་ལཱ་འདི་ཚུ་གཟིགསཔ་ད་ལུ་ཏེ་དཔེ་ཆ་ལུ་ཐོ་ཕོག་སྟེ་གིས་སྦེ་ཏེ་རང་གིས་མནོ་མི་གི་ཕྱག་ལཱ་འདི་འབད་མི་ཚུགས་པས་ཟེར་ལགས། ཨ་ནི་འབདཝ་ད་འགྱུར་བ་ཅིག་འབག་འོང་པ་ཅིན་ལགས། ལེགས་བཅོས་དང་འགྱུར་བ་ལུ་ཨ་ནི་གི་ ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་གོ་སྐབས་ལྟག་མ་ཐོབ་པ་ཅིན་འདི་གི་ཁ་གསལ་རྐྱབ་ཕུལ་ནི་གི་གོ་སྐབས་ཕུལ་གེ་ཞུ་ནི། ད་ནཱ་ལས་མར་ད་གསལ་ཞུ་ཕུལ་མི་གི་གོ་སྐབས་འདི་འབྲུག་ཕུན་ཚོགས་པ་ལུ་མས། འབྲུག་ཕུན་ཚོགས་པ་གི་ངོ་ཚབ་ཁ་ཐུག་ལས་སྐར་མ་4གི་ལགས། ལགས་ལགས། དང་པ་ར་ང་བཅས་རའི་སྐྱབས་དང་མགོན་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་སྐྱབས་རྗེ་རིན་པོ་ཆེ་གིས་གཙོས་པའི་གི་ཆོས་ཀྱི་སྒོ་ནང་བཞུགས་མི་ག་ར་ལུ་ཏེ་གུས་ཞབས་དང་བརྩི་བཀུར་ཕུལ་ཏེ་གིས་སྦེ་འབྲུག་མི་ཡོངས་དང་ཏེ་འབྲུག་མི་ཏེ་ཕྱི་ཁ་ནང་ན་བཞུགས་མི་ག་ར་ཏེ་འདི་བཟུམ་སྦེ་ད་རིས་ནཱ་ང་ར་པན་སྦང་འདེམས་ཁོངས་ཀྱི་མི་སེར་ཡོངས་ལུ་དེ་ལས་འདི་བཟུམ་སྦེ་ད་རིས་ནཱ་དྲག་ཤོས་རྫོང་བདག་གིས་གཙོས་པའི་གི་ཏེ་སྐུ་མགྲོན་ག་ར་ཏེ་ན་གཞོན་ག་ར་ལུ་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ཁག་ཆེ་ཤོས་འདི་ད་རིས་བཙག་འཐུ་གི་ལོ་རྒྱུས་སླབ་ད་ལུ་བཙག་འཐུ་བཙག་འཐུ་ཟེརཝ་ད་ལུ་གནད་དོན་ངོ་མ་འདི་ལོ་རྒྱུས་འདི་ག་ཅི་གི་སྐོར་ལས་ཨིན་ན་ཟེར་བ་ཅིན་ཏེ་ང་བཅས་ར་སྲིད་ཚོགས་ག་རྒྱལ་ནི་ཨིན་ན་འདེམས་ངོ་ག་རྒྱལ་ནི་ཨིན་ན་གི་ལོ་རྒྱུས་མེན་པས་ཟེར། བཙག་འཐུ་ཟེརཝ་ད་ལུ་གཙོ་བོ་ར་ང་བཅས་ར་རྒྱལ་ཁབ་ང་བཅས་ར་མི་སེར་ལྷག་པར་དུ་ཡང་ང་བཅས་ར་མ་འོངས་པའི་གི་ཨ་ལུ་འདི་ཚུ་གི་མཐའ་དོན་ཏེ་སྒྲིང་སྒྲིང་བཟོ་ནི་གི་ཏེ་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ད་ཨ་ནི་མཐའ་དོན་འདི་ང་བཅས་ཀྱིས་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་སྲིད་ཚོགས་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་ཏེ་ང་བཅས་ར་གི་འདེམས་ངོ་འདི་ཚུ་བཙག་འཐུ་འབད་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ད་རིས་ནངས་པ་ང་བཅས་ར་སྲིད་ཚོགས་ལྔ་འབདཝ་ད་ལུ་ཏེ་ག་དེ་སྦེ་བཙག་འཐུ་འབད་ནི་ཨིན་ན་ཟེར་ཏེ་མནོ་བསམ་བཏང་བལྟཝ་ད་ལུ་ཏེ་ངེ་གི་བསམ་འཆར་ལས་འབད་བ་ཅིན་ཏེ་ང་བཅས་ར་གདམ་ཁ་འདི་ཏེ་གནད་དོན་གསུམ་གུ་གཞི་བཞག་སྟེ་གིས་སྦེ་གདམ་ཁ་རྐྱབ་པ་ཅིན་བཏུབ་པས་ཟེར་མནོཝ་མས་ལགས། དང་པ་འདི་སྲིད་ཚོགས་འདི་ཚུ་གི་ལྟ་བ་དང་གཞི་རྩ། གཉིས་པ་ཟེརཝ་ད་ལུ་སྲིད་ཚོགས་འདི་ཚུ་གིས་ཧེ་མ་ཕྱག་ལཱ་ག་དེ་སྦེ་གནང་སྟེ་འདུག་ག། དེ་ལས་གསུམ་པ་ཟེརཝ་ད་ལུ་ད་ལས་ཕར་ཁས་བླངས་འདི་ཚུ་ག་དེ་སྦེ་འདུག་ག། ད་ཨ་ནི་གསུམ་གུ་གཞི་བཞག་སྟེ་གིས་ང་བཅས་ར་གིས་ཏེ་ཐུགས་བསམ་ལེགས་ཤོམ་སྦེ་བཞེས་དབྱེ་བ་ལེགས་ཤོམ་སྦེ་དཔྱད་ཐག་བཅད་པ་ཅིན་ཏེ་མཐའ་མཇུག་ལུ་ཏེ་སྲིད་ཚོགས་འདི་ག་རྒྱལ་ཏེ་འབད་རུང་བཏུབ་པས། འདེམས་ངོ་ག་རྒྱལ་ཏེ་འབད་རུང་བཏུབ་པས། མཐའ་མཇུག་ལུ་ལྷོདཔ་ད་ལུ་ང་བཅས་ར་རྒྱལ་ཁབ་འདི་ཏེ་གོམ་པ་མདུན་དུ་སྤོ་སྟེ་གིས་སྦེ་ཅིག་འགྱོ་ཚུགསཔ་ཅིག་ཡོད་པ་ཅིན་འདི་གིས་འཐུས་ར་འཐུས་པས་ཟེར་མནོཝ་མས་ལགས། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་བ་ཅིན་ལྟ་བ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ག་ར་གིས་ཡིད་ཆེས་ཏོག་ཏོ་ག་ཅི་ཡོད་ཟེར་བ་ཅིན་དང་པ་འདྲ་མཉམ་དྲང་བདེན། ཕྱག་ལཱ་ག་ཅི་ར་གནང་རུང་གཉིས་པ་ཟེརཝ་ད་ལུ་འཕྲལ་དང་ཕུགས་ལུ་ཕན་པའི་གི་ཕྱག་ལཱ། གསུམ་པ་ཟེརཝ་ད་ལུ་འབྲུག་ཕུན་སུམ་ཚོགས་པ་གིས་ནམ་ར་འབད་དེ་འབད་རུང་རྒྱལ་ཁབ་ནང་ལུ་གཅིག་མཐུན་དང་གཅིག་སྒྲིལ་ཞི་བདེ་བཟོ་ནི་འདི་ལུ་ཏེ་སྲོག་བསྟེན་པས་ཟེར་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་ལུ་འབྲུག་ཕུན་སུམ་ཚོགས་པ་གིས་གཞུང་སྐྱོང་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ད་ལུ་ད་གཞུང་རིམ་ཁག་གསུམ་འགྱོཝ་ད་ལུ་ད་འབྲུག་ཕུན་སུམ་ཚོགས་པ་གི་ཏེ་གྲུབ་འབྲས་ག་ཅི་འདུག་ཟེར་བ་ཅིན་ཏེ་གཞུང་རིམ་ཐེངས་གསུམ་འགྱོཝ་ད་ལུ་དཔལ་འབྱོར་གོང་འཕེལ་གྱི་ཐད་ཁར་ལྷོདཔ་ད་ལུ་དྲག་ཤོས་འདི་འབྲུག་ཕུན་སུམ་ཚོགས་པ་སྦེ་བརྒྱ་ཆ་7། ཏེ་འདི་གི་ཤུལ་ལས་དམངས་གཙོ་ཚོགས་པ་གིས་བརྒྱ་ཆ་5.5། ཏེ་ད་རེས་མཉམ་རུབ་ཚོགས་པ་གི་སྐབས་ལུ་བརྒྱ་ཆ་1.7 འདི་ཅིག་མས་ལགས། ཨིན་ཏེ་ར་འབད་རུང་མ་པ་མཉམ་རུབ་ཚོགས་པ་གི་སྐབས་ལུ་ཏེ་ནད་ཡམས་ཀྱིས་སྦེ་སྟབས་མ་བདེཝ་ཐོན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གྲུབ་འབྲས་ཀྱི་ཁ་ཐུག་ལས་འབད་དེ་འབད་རུང་གཅིག་འབྲུག་ཕུན་སུམ་ཚོགས་པ་གིས་ད་ལྟོ་གཞུང་གསུམ་གྱི་གྲལ་ཁ་ལས་དྲག་ཤོས་ཨིན་པས་ཞུ་ནི་ལགས། གཉིས་པ་འདི་ང་བཅས་ར་གི་ལཱ་གཡོག་མ་ཐོབ་པའི་གི་ཚད་གཞི་འདི་ཏེ་ཉུང་ཤོས་ཏེ་ལཱ་གཡོག་གི་གནས་སྟངས་འདི་དྲག་ཤོས་ཏེ་འབྲུག་ཕུན་སུམ་ཚོགས་པའི་སྐབས་ལུ་ཨིན་པས་ཟེར། ཨ་ནི་འབདཝ་ལས་བརྟེན་ཏེ་གིས་དཔལ་འབྱོར་གྱི་ཏེ་གནས་སྟངས་འབད་དེ་འབད་རུང་འདྲ་ལཱ་གཡོག་གི་གནས་སྟངས་བལྟ་སྟེ་འབད་དེ་འབད་རུང་ད་ལྟོ་གཞུང་རིམ་ཐེངས་གསུམ་འགྱོཝ་ད་ལུ་དྲག་ཤོས་འདི་ཏེ་འབྲུག་ཕུན་སུམ་ཚོགས་པ་ཨིན་པས་ཟེར། ཨ་ནི་གྲུབ་འབྲས་ཀྱི་ཁ་ཐུག་ལས་བལྟ་བ་ཅིན་ལགས། ད་ད་རིས་ང་བཅས་ཀྱི་ཁས་བླངས་ཀྱི་ཐད་ཁར་ལྷོདཔ་ད་ལུ་མ་པ་དང་ཞེ་ང་བཅས་ཀྱིས་མ་བཏུབ་བཏུབ་སྦེ་ཞུ་ཡི། ད་ང་བཅས་ར་རྒྱལ་ཡོངས་ཀྱི་ཁས་བླངས་ཟེར་འཕྲལ་དང་ཕུགས་ལུ་ཕན་པའི་གི་ཁས་བླངས་འདི་ག་ཅི་ཕུལ་དོ་ཟེར་བ་ཅིན་གློག་མེ་འཕྲུལ་ཁང་གསུམ། རྫོང་ཁག་20ག་རི་གཉིས་ཐད་ཐདཔ་གི་ལམ་གྱི་མཐུད་ནི་གི་གཅིག། ལྟ་བཤལ་གོང་འཕེལ་བཏང་ནི་གི་གསུམ། ས་གཏེར་གྱི་གོང་འཕེལ། དེ་ལས་ང་བཅས་ར་ཏེ་སྒེར་སྡེ་གོང་འཕེལ་གྱི་ཏེ་བཞི། དེ་ལས་ང་བཅས་གྲོང་གསེབ་ལུ་འབད་བ་ཅིན་ང་བཅས་ཀྱི་ཁས་བླངས་འདི་ལམ། དེ་ལས་རི་དྭགས་སེམས་ཅན་ནང་ལས་ལོ་ཐོག་སྲུང་ནི་གི་དོན་ལས་ཅེན་ལིང་ཕེན་སིང་། དེ་ལས་ཞིང་ཆུ་དང་འཐུང་ཆུ། དེ་ལས་སོ་ནམ་པ་འདི་ཚུ་ལུ་ང་བཅས་ཀྱི་ཚོང་འབྲེལ་གྱི་ཏེ་ཚོང་ལམ་འདི་ང་བཅས་ཀྱིས་བཟོ་བྱིན་ནི་གི་ཁས་བླངས། དེ་ལས་དེ་བཟུམ་སྦེ་བི་ཨེཆ་ཡུ་རེ་རེ་ལུ་ཨེམ་བུ་ལེནསི་རེ་རེ་གི་བྱིན་ནི་གི་ཁས་བླངས། ཏེ་ཨ་ནི་འདི་ཚུ་སྤྱིར་བཏང་གི་ཁས་བླངས་ཏེ་བཅུད་བསྡུ་བ་ཅིན་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་དེ་དང་གཅིག་ཁར་ལུ་ངོ་ཚབ་གཞན་མི་ཚུ་གི་ཁ་ཐུག་ལས་དྲི་བ་ཡོད་པ་ཅིན་ལགས་སྐར་མ་6་གི་གོ་སྐབས་ཡོད་ཞུ་ནི་ལགས། ཕྱག་ཡར་སེང་བཀའ་དྲིན་བསྐྱང་གནང་ལགས། ལགས་ཧེ་མ་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས། ལགས་བཀའ་དྲིན་ཆེ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་ད་ད་ལྟོ་སྲིད་འཛིན་འབད་རུང་ངོ་ཚབ་འབད་རུང་ནཱ་ལས་གསུངས་མི་མས། ད་ལྟོ་ཚུན་ཚོད་ཕྱག་ལཱ་གནང་ཐངས་ཀྱི་གཟིགསཔ་ད་ལུ་ད་གཞུང་སྐྱོང་ནི་གི་ཏེ་གཞུང་གི་གྲུབ་འབྲས་འདི་ཏེ་འབྲུག་ཕུན་སུམ་ཚོགས་པ་བཟུམ་སྦེ་གཞན་གྱིས་སྟོན་མ་ཚུགས་པས་ཟེར་མས་ལགས། ད་འདི་ནང་ལུ་ང་གིས་ངོས་ལེན་ཕྱེད་ཀ་ཅིག་ཡོད་ཟེར་ཞུ་ནི། ཏེ་ངོས་ལེན་ཕྱེད་ཀ་ཅིག་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་གཞུང་དང་པ་འབདཝ་ད་ལུ་ལགས། 2008་ལས་2013་ཚུན་ཚོད་དཔྱེ་སྦེ་ཞུ་བ་ཅིན་མཁོ་ཆས་ཚུ་གཞི་རྟེན་མཁོ་ཆས་ཚུ་ཏེ་ང་བཅས་དཔྱེ་སྦེ་གཞང་མ་རྫོང་ཁག་ནང་འབད་བ་ཅིན་པན་སྦང་འདེམས་ཁོངས་ནང་འབད་བ་ཅིན་ནཱ་བུ་གིས་སྟོན་གནང་ཡི་ཟེར་ཞུ་ནི་ལགས། ད་སྟོན་གནང་སྦེ་དེ་ལས་འདི་གི་ཤུལ་ལས་ལགས། ཏེ་ང་བཅས་ར་རྒྱལ་ཁབ་འདི་ནང་ལུ་དཔལ་འབྱོར་གྱི་དེ་ལས་ང་བཅས་ར་གི་ནང་འཁོད་ཡོང་འབབ་འདི་ནཱ་བུ་གིས་ཚར་བདུན་དང་ཚར་གཅིག་དང་གཅིག་ནཱ་བུ་གིས་དེ་སྦེ་ཨིན་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ནཱ་བུ་མཇུག་བསྡུཝ་ད་ལུ་2013་ལས་ཏེ་གཞན་མི་མི་སེར་དམངས་གཙོ་ཚོགས་པ་གཞུང་གིས་རྩིས་ལེནམ་ད་ལུ་ཏེ་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་མ་འདུག་ཟེར་ཞུ་ནི་ལགས། ད་ལེགས་ཤོམ་ག་དེ་སྦེ་མ་འདུག་ཟེར་ཞུ་བ་ཅིན་ད་ང་བཅས་ར་གི་དཔྱེ་སྦེ་ཞུ་བ་ཅིན་ལགས། ད་ང་བཅས་ར་གི་ནང་འཁོད་ནང་ལུ་ང་བཅས་ར་གི་རི་ཛརབ་ལགས། ད་ང་བཅས་ཀྱི་གསོག་འཇོག་གི་མ་དངུལ་ཚུ་དཔྱེ་འབད་བ་ཅིན་གསོག་འཇོག་གི་མ་དངུལ་ཚུ་ཡང་ཏེ་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གིས་རྩིས་ལེནམ་ད་ལུ་ནཱ་བུ་ཁ་ཐུག་ལས་ད་རུ་པི་གི་གསོག་འཇོག་མ་དངུལ་འབད་བ་ཅིན་ཐེར་འབུམ་གཅིག་དང་ས་ཡ་ལྔ་དང་གཅིག་མས་ཟེར་ཞུ་ནི་ལགས། དྲི་བ་ཐད་ཀར་སྦེ་གསུང་གནང་དགོ་པས་ལགས། ད་དུས་ཚོད་རྫོགས་ད་ལགས། ད་མི་སེར་དམངས་གཙོ་ཚོགས་པ་གིས་འབད་བ་ཅིན་ད་ང་བཅས་ཀྱིས་རྩིས་སྤྲོདཔ་ད་ལུ་ཐེར་འབུམ་18་དང་ད་ཨ་ནེམ་ཅིག་སྤྲོད་ཡི་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་འདི་གིས་མ་པ་ནཱ་བུ་གིས་འབད་བ་ཅིན་ད་ང་བཅས་ཀྱི་དཔལ་འབྱོར་མི་སེར་དམངས་གཙོ་ཚོགས་པ་གིས་རྩིས་ལེནམ་ད་ལུ་ཏེ་ནཱ་བུ་ཁ་ཐུག་ལས་ད་དྲག་ཤོས་འདི་ནཱ་བུ་གིས་འབད་ཡི་ཟེར་མས། རྩིས་ལེནམ་ད་ལུ་ང་གིས་འབད་བ་ཅིན་ལགས། སྟབས་མ་བདེཝ་སྦོམ་སྦེ་ང་བཅས་རྩིས་ལེན་ཡི་ཟེར་ཞུ་ནི། ལགས་ལགས། ཧེ་མ་ར་ལན་ཞུ་གེ་ལགས། ལགས། ལགས། ད་ནཱ་དམངས་གཙོ་ཚོགས་པ་གི་ངོ་ཚབ་ཀྱི་ཁ་ཐུག་ལས་དྲི་བ་གཉིས་བཟུམ་སྦེ་ཧ་གོ་ཡི་ང་གིས། དང་པ་འདི་ཏེ་གཞུང་དང་པ་དང་གཉིས་པ་གི་བར་ན་གི་སྐབས་ལུ་ཏེ་ང་གཞུང་དང་པ་གི་སྐབས་ལུ་དཔལ་འབྱོར་གྱི་འཕར་ཚད་འདི་ཡར་གནམ་མེད་ས་མེད་འགྱོ་སྟེ་ར་འབད་དེ་འབད་རུང་མཇུག་བསྡུ་གི་ཤུལ་ལས་དམངས་གཙོ་ཚོགས་པ་གིས་སྲིད་མ་ལེནམ་ལས་ཧེ་མ་ལུ་ཏེ་གནམ་མེད་ས་མེད་འབབ་ཡར་སོ་ནུག་ཟེར། འདི་འདི་ཏེ་ག་ར་གིས་མཁྱེན་ས་གཟིགས་ས་ཨིན་ཞུ་ནི་ལགས། འདི་འདི་དམངས་གཙོ་ཚོགས་པ་མཇུག་བསྡུ་ཞིནམ་ལས་འབད་དེ་འབད་རུང་མཉམ་རུབ་ཚོགས་པ་གིས་སྲིད་མ་ལེནམ་ལས་མར་འབབ་ཡར་སོ་ཡི་ཞུ་ནི་ལགས། ཨ་ནི་འདི་ང་བཅས་ར་གི་བློན་ཆེན་འབྲུག་རྒྱལ་ཨ་རྟག་ར་གསུངས་གསུངསམ་ཨིན་པས་ལགས། ཨ་ནི་གཞུང་གཉིས་ཀྱི་བར་ན་ལུ་ཏེ་གཞུང་མིན་འདུག་པ་ལགས། དེ་ལས་ཨ་ནཱ་ལུ་ཚོགས་སྡེ་གི་བཙག་འཐུ་ཚོགས་སྡེ་གི་བཙག་འཐུ་དེ་ལས་ཞི་གཡོགཔ་འདི་ཚུ་ག་ར་ཕར་བཙག་འཐུ་གི་ཏེ་ང་བཅས་ར་ཕྱག་ལཱ་འདི་གནང་འབདཝ་ད་ལུ་ཏེ་མ་པ་ལས་ར་བར་ན་ལུ་ཆུང་ཀུ་ཅིག་ཏེ་སྟབས་མ་བདེཝ་ཐོནམ་ཨིན་པས་ཟེར་ཅིག་ཨ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ར་རྒྱལ་ཁབ་ཀྱི་གསོག་འཇོག་འདི་ཨིན་པས། ང་བཅས་འབྲུག་ཕུན་སུམ་ཚོགས་པ་གཞུང་སྐྱོང་དང་པ་སྦེ་སྲིད་ལེནམ་ད་ལུ་ང་བཅས་ར་རྒྱལ་ཁབ་ནང་ལུ་གསོག་འཇོག་ས་ཡ་600་དེ་ཅིག་མས་ལགས། ལགས། ཏེ་ང་བཅས་དགོངསམ་ཞུཝ་ད་ལུ་ཏེ་ནཱ་ལུ་ཏེ་ངོ་ཚབ་ཀྱིས་གསུངས་ཏེ་གསོག་འཇོག་ཅིག་ས་ཡ་1200་ཅིག་དེ་ཅིག་ཨིན་ཟེར། ས་ཡ་1200་མེན་ལགས། ས་ཡ་916་དེ་ཅིག་ཞུ་ནི་ལགས། ཏེ་དྲང་སྟེ་ར་ཞུ་དགོ་ལགས། ཨ་ནེམ་ཅིག་ཏེ་འདི་དམངས་གཙོ་ཚོགས་པ་གི་སྐབས་ལུ་ཏེ་སྲིད་སྤྲོད་ད་ལུ་ཨ་ཙི་ཅིག་ཡར་སེང་འགྱོ་ཡི་ཟེར་ཞུ་ནི། ཏེ་ཨིནམ་ད་ལུ་ཏེ་གསོག་མི་གསོག་འདི་ཏེ་གསོག་འཇོག་འདི་ལུས་ནུག། ཨིནམ་ད་ལུ་ཏེ་རྒྱལ་ཁབ་ནང་ལུ་གྲུབ་འབྲས་འདི་ག་དེ་སྦེ་ཐོན་ནུག་ག་ཨ་ནི་གཟིགས་དགོཔ་འདི་ལགས། གལ་ཆེ་ཞུ་ནི་ལགས། ལགས་ལགས། ཨ་ནི་ཅིག་མཉམ་རུབ་ཁ་ཐུག་ལས་ད་ཅི་ལས་ཕྱག་བསྲིང་གནང་སྟེ་ལགས། ལགས་ལགས། ད་ང་ར་གི་འདི་ལགས། མ་པ་ང་ར་གཞུང་གསུམ་པ་འདི་མཉམ་རུབ་ཚོགས་པ་ཨིན་པས་ལགས། ཨིན་དེ་གིས་འབད་རུང་ཏེ་ང་ར་གཞུང་སྐྱོང་སྐྱོངམ་མེན་དེ་གིས་ཏེ་ང་གིས་འདི་གི་སྐོར་ལས་ག་དེ་སྦེ་ཨིན་ན་ཏེ་རྩིས་ཐད་པར་ཏན་ཏན་ཅིག་ག་ནི་ཡང་མི་ཤེས་ཟེར་ཞུ་ནི་ལགས། ཨིན་རུང་ད་ཅི་ནཱ་འབྲུག་ཕུན་སུམ་ཚོགས་པ་གི་གཙོ་འཛིན་གྱིས་གསུངས་གནང་དེ་ལགས། ད་ཁས་བླངས་ནང་ལུ་ས་གཏེར་ཟེར་ལགས། ས་གཏེར་འདི་གཞི་བཙུགས་འབད་ནི། ད་ཨ་ནི་བཟུམ་མའི་གི་ཁས་བླངས་འོངམ་ད་ལུ་གནམ་མེད་ས་མེད་ངལ་རངས་ཏེ་ཡིད་ཆེས་ཟེར་ཞུ་ནི་ལགས། ས་གཏེར་གྱི་ཕྱག་ལཱ་མཛད་པ་ཅིན་འདི་དབུལ་ཕོངས་ཀྱི་དཀའ་ངལ་སེལ་འོང་། དཔལ་འབྱོར་ཡར་རྒྱས་འགྱོ་འོང་ཟེར་ཞུ་ནི་ལགས། དེ་འབདཝ་ད་ལུ་ཨ་ནི་ས་གཏེར་འདི་བཙུགས་ནི་གི་ཏེ་ང་བཅས་ཀྱི་གཞལམ་སྒང་རྫོང་ཁག་ཐད་ཀར་དུ་པན་སྦང་ནང་ལུ་ས་གཏེར་ག་ཅི་བཟུམ་ཅིག་བཙུགས་པ་ཅིན་འདི་ཏེ་ཕྱག་ལཱ་ག་ཅི་བཟུམ་ཅིག་མཛད་པ་ཅིན་འདི་པན་སྦང་གི་མི་སེར་ཚུ་ཡར་རྒྱས་གཏང་ཚུགས་ག་ཟེར་བའི་གི་ང་ར་གི་དྲི་བ་ཅིག་ཨིན་ཞུ་ནི་ལགས། ལགས། ད་དང་པ་ར་ཅིག་འདི་ལོག་ཞུ་དགོཔ་འདི་མིན་འདུག། ད་ས་གཏེར་འདི་ང་བཅས་ར་རྒྱལ་ཁབ་ནང་ལུ་གོ་སྐབས་སྦོམ་ཅིག་ས་གཏེར་ར་ཨིན་པས་ཟེར་ཞུ་ནི་ལགས། ཏེ་གཞུང་གཉིས་པ་གི་སྐབས་ལུ་ང་ར་དཔལ་འབྱོར་དང་དངུལ་འབྲེལ་གྱི་ཚོགས་ཆུང་གི་ཏེ་འཐུས་མི་ཅིག་སྦེ་སྡོད་ཡི་ལགས། ཨ་ནི་སྒང་ལུ་ང་བཅས་ཀྱི་ས་གཏེར་གྱི་ཏེ་ལཱ་འདི་ང་བཅས་ཚོགས་ཆུང་གི་ཁ་ཐུག་ལས་རྒྱས་ཤིང་རྒྱས་སྦེ་ར་འབད་ཡི་ཞུ་ནི་ལགས། ཏེ་འདི་གི་ནང་དོན་ལས་གཞུང་གསུམ་པའི་གི་སྐབས་ལུ་ང་བཅས་ཀྱི་ས་གཏེར་གྱི་བཅའ་ཁྲིམས་འདི་ཏེ་བསྒྱུར་བཅོས་རྐྱབ་ནི་གི་ལཱ་ལེ་ཤ་འབད། མཐའ་མཇུག་ལུ་ལྷོདཔ་ད་ལུ་ཏེ་ཨ་ཙི་ཅིག་ད་སེམས་ཕམ་སི་སི་སྦེ་ཏེ་ས་གཏེར་གྱི་བཅའ་ཁྲིམས་འདི་ཏེ་ང་བཅས་ཀྱིས་བསྒྱུར་བཅོས་རྐྱབ་མ་ཚུགས་ཟེར་ཞུ་ནི་ལགས། ད་ས་གཏེར་གྱི་གོ་སྐབས་འདི་ཏེ་མ་པ་དྲི་བ་འདི་ཐད་ཀར་འདི་ཨིན་པས། ཏེ་ང་མ་པ་སི་ཁྲ་ཅིག་ཞུ་བ་ཅིན་ལགས། ཀོ་བིཌ་མ་ཐོན་པའི་གི་ཧེ་མ་ལུ་ད་ས་གཏེར་གྱི་ལཱ་ད་ས་གཏེར་གྱི་འོང་འབབ་གཞན་དང་གཞན་ལས་འདི་ཕར་བཞག་ལགས། ཕུན་ཚོགས་གླིང་ལས་སྦེ་རྡོ་བཙོང་སྟེ་གི་སྦེ་དེ་ར་བང་ལ་དེཤ་ལུ་རྡོ་བཙོང་སྟེ་གི་སྦེ་དེ་ར་ཐེར་འབུམ་55་རེ་ང་བཅས་ཀྱིས་ལོ་ལྟར་བཞིན་དུ་བཟོ་ཚུགས་ནི་གི་ཏེ་གནས་ཚུལ་ལུ་ལྷོད་ནུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་ས་གཏེར་ནང་ལུ་གོ་སྐབས་སྦོམ་འདུག། ཏེ་ང་བཅས་ར་ནཱ་པན་སྦང་ལུ་འབད་བ་ཅིན་ཏེ་ཨ་ནི་ཌོ་ལོ་མའིཊ་ཟེར་སླབ་མས་ལགས། སུ་ནི་གི་རྡོ་འདི་གནམ་མེད་ས་མེད་ཀྱི་ཏེ་འབོར་ཆེ་ཏོག་ཏོ་ཡོད་པའི་གི་ཏེ་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཨ་ནཱ་ལས་ཏེ་ང་བཅས་ལུ་གོ་སྐབས་འདི་སྦོམ་སྦེ་ར་འདུག་ཟེར་ཞུ་ནི། ལགས་སོ་ལགས། བུ་ཊཱན་རྟེན་འབྲེལ་གྱི་ཕྱག་ལོག་ལོག་སྟེ་ར་གསན་ཏེ་དྲི་བའི་གོ་སྐབས་ཕུལ་ད་གེ་ལགས། ལགས་སོ། དང་པ་མི་རྗེ་ལུ་གནམ་མེད་ས་མེད་ང་བཅས་པན་སྦང་ཧོངས་ཐོག་ལས་བཀའ་དྲིན་ཆེ་ཟེར་ཞུ་གེ་ལགས། ནཱ་གིས་སྤྱི་ཚོགས་ནི་དང་པ་གཉིས་པ་གསུམ་པ་ཕྱག་ཞུ་མི་འདི་ལུ་ལགས། ད་ང་ར་གི་དྲི་བ་ཐུང་ཀུ་ཅིག་ཞུ་བ་ཅིན་ནཱ་མ་པ་ཕུན་སུམ་ཚོགས་པ་གི་སྐབས་ལུ་ཏེ་དཔལ་འབྱོར་གྱི་གཞི་རྟེན་འདི་གནམ་མེད་ས་མེད་སྒྲིང་སྒྲིང་བཟོ་ཡི་ཟེར། ཨིནམ་ད་ལུ་ང་བཅས་ར་གི་ད་རིས་ནངས་པ་གནས་སྟངས་བལྟ་བ་ཅིན་ལགས། གསུང་ད་ལགས། ཁྱེད་ཀྱིས་གསུང་ད་ལགས། ཨ་ནི་སྦེ་འབདཝ་ད་ལུ་དཔལ་འབྱོར་གྱི་གཞི་རྐྱེན་ཟེར་ལགས་ཨི་ཀོ་ནོ་མིག་སི་ཊག་ཅར་འདི་ང་བཅས་ར་གིས་བསྒྱུར་བཅོས་སྦོམ་འོང་མ་ཚུགས་པའི་ཁར་ལུ་ཏེ་ཐོན་ཁུངས་ཡོད་པའི་གི་པོ་རོ་ཌག་ཊིབ་སེཀ་ཊར་འདི་ཏེ་མ་པ་ལས་ར་མ་བྱིན་ནི་འདི་གིས་ཏེ་ཐབས་ར་མེད་པར་ཏེ་ང་བཅས་ར་གི་དཔལ་འབྱོར་འདི་དེ་སྒང་འབད་བ་ཅིན་ཏེ་གནམ་མེད་ས་མེད་གཞི་བཞེངས་སྒྲིང་སྒྲིང་མ་འགྱོཝ་ད་ལུ་ལས་འགུལ་ར་དེ་སྦེ་ཆགས་དགོ་ཟེར་ཞུ་ནི། ད་ལྟོ་འབདཝ་ད་ལུ་ལཱ་གཡོག་འདི་སྤུས་ཚད་ཅན་ཅིག་དགོ་པས། དེ་འབདཝ་ད་ལུ་འདི་ནང་ལུ་ཐོན་ཁུངས་འདི་རྩ་ལས་ར་ཏེ་གྲུབ་འབྲས་འདི་ཐོན་མ་ཚུགས་ཟེར་བའི་གི་ཏེ་ང་རའི་ཧོངས་ཏེ་དེ་སྦེ་ཞུ་དོ་ལགས། ལགས་ལགས། ད་དུས་ཚོད་བཀག་བཀག་ར་བཅང་གནང་ལགས། ང་ར་གི་སྐར་མ་གཉིས་ཡོད་པས་ལགས། ཨ་ནི་དུས་ཚོད་བཀག་བཀག་ར་བཅང་གནང་། ལན་འདི་ནཱ་གི་ཁ་ཐུག་ལས་གསུང་གནང་ལགས། ལགས། མ་པ་ནཱ་ལས་དྲི་བ་འདི་མེན་པར་འབད་ཞིནམ་ལས་མ་པ་ནཱ་ལས་ཐུགས་འཆར་བཟུམ་ཅིག་སྦེ་ཧ་གོ་ཡི་ཞུ་ནི་ལགས། ང་གིས་འདི་ཏེ་ཨིན་དེ་ར་འབད་རུང་ང་ངེའི་ཁ་ཐུག་ལས་ཞུ་དོ་ཅིག་འབད་བ་ཅིན་ང་བཅས་འབྲུག་ཕུན་སུམ་ཚོགས་པའི་སྐབས་ལུ་ཏེ་ལཱ་གཡོག་གི་གནས་སྟངས་འདི་ལེགས་ཤོམ་སྦེ་དེ་སྒང་ལས་ལཱ་གཡོག་བློན་པོ་འདི་ཡང་ང་ར་གིས་ཕྱག་ཞུ་ནི་གི་གོ་སྐབས་ཐོབ་ཅི་ལགས། ཨ་ནི་འབདཝ་ལུ་གནམ་ལོ་1998་ལས་འགོ་བཟུང་གནམ་ལོ་2023་ཚུན་ཚོད་ད་ལྟོ་ལོ་20་ནང་ལུ་ལཱ་གཡོག་གི་གནས་སྟངས་འདི་བལྟཝ་འདྲཝ་ཅིག་འབད་བ་ཅིན་གནམ་ལོ་2012་ལུ་ཨིན་མས་ལགས། ཨ་ནི་འདི་འབྲུག་ཕུན་སུམ་ཚོགས་པའི་གི་སྐབས་ལུ་ཏེ་དེ་སྒང་ལུ་ང་ར་སྐལ་བ་བཟང་ནུག། ཏེ་ང་ར་ལཱ་གཡོག་བློན་པོ་སྦེ་ཕྱག་ཞུ་བའི་སྐབས་ལུ་ཨིན་པས་ཟེར་ཞུ་ནི་ལགས། ད་ལཱ་གཡོག་གི་གནས་སྟངས་འདི་ང་བཅས་ཀྱིས་ག་དེ་སྦེ་ལེགས་ཤོམ་སྦེ་བཟོ་ཚུགས་ཅི་ག་ཟེར་བ་ཅིན་གཙོ་བོ་འདི་ར་ང་བཅས་ཀྱི་གཞུང་འདི་དབུ་བརྙེསཔ་ཅིག་གནམ་ལོ་2010་ལུ་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་པོ་ལི་སི་ཟེར་དཔལ་འབྱོར་གོང་འཕེལ་གྱི་སྲིད་བྱུས་ཅིག་བཟོ། དེ་ལས་མ་རྩ་གཞི་བཙུགས་ཀྱི་སྲིད་བྱུས་བཟོ། ཨ་ནི་ལས་བརྟེན་ཏེ་གིས་སྦེ་རྒྱལ་ཁབ་ནང་ལུ་ཐམ་ཐད་ཀར་ལས་ཕར་མ་རྩ་འདི་འབོར་ཆེ་ཏོག་ཏོ་སྦེ་ར་ཏེ་འགོ་བཙུགས་ཚུགས་ཅི་ཟེར་ཞུ་ནི་ལགས། ཨ་ནཱ་ལས་བརྟེན་ཏེ་གིས་ང་བཅས་ཀྱིས་ལས་འགུལ་ལེ་ཤ་འགོ་བཙུགསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ན་གཞོན་འདི་ཚུ་ལཱ་གཡོག་སྤྲོད་ནི་འདི་ང་བཅས་ཀྱིས་ཏེ་འཇམ་ཏོང་ཏོ་སྦེ་སྤྲོད་ཚུགས་མི་འདི་འདི་ལས་བརྟེན་ཏེ་ཨིན་ཞུ་ནི་ལགས། ལགས་ལགས། བཀའ་དྲིན་ཆེ། ལགས་སོ། ད་ཅི་ངོ་ཚབ་ཀྱི་ཁ་ཐུག་ལས་ཁས་བླངས་ཕུལཝ་ད་ལུ་འདི་ནང་ལུ་ཅིག་ད་འབྲུག་ཕུན་སུམ་ཚོགས་པའི་ད་རྒེད་འོག་རེ་རེ་ལུ་ཨེམ་བུ་ལེནསི་རེ་རེ་ཟེར་ནི་འབད་མི་ད་ཁས་བླངས་ནང་ལུ་དེ་སྦེ་མཇལཝ་འདྲཝ་ཅིག་འབད་བ་ཅིན་ད་དགོས་མཁོ་དང་འཁྲིལ་ཏེ་གིས་སྦེ་ཕུལ་ནི་ཟེར་འདུག། ད་འདི་གཉིས་ཅིག་ག་དེ་སྦེ་ད་ཐད་རི་བ་རི་སྦེ་ར་ཕུལ་ནི་སྦེ་ཨིན་ན། ད་ངོ་ཚབ་སྦེ་ཨིན་མི་ཁར་ལུ་ཏེ་ཚོགས་པའི་གི་སྲིད་འཛིན་ཅིག་འབདཝ་ལས་བརྟེན་ཏེ་ཁས་བླངས་སོ་སོ་སྦེ་ཕུལ་ཨིན་ན་ཟེར་ལགས། ལགས། ད་ང་བཅས་ཁ་ཐུག་ལས་དང་པ་ཏེ་རྒེད་འོག་གི་ཏེ་BHU་ཏེ་གསོ་བ་གི་ལྟེ་བ་ནང་ལུ་ཨེམ་བུ་ལེནསི་འདི་ག་ར་ལུ་སྤྲོད་ནི་སྦེ་ཨིན་ཞུ་ནི་ལགས། ད་ཨིནམ་ད་ལུ་ད་ལྟོ་ལས་ར་རྒེད་འོག་གི་ལྟེ་བ་གི་ཨ་ནི་BHU་ནང་ལས་ཕར་ལགས་ཨེམ་བུ་ལེནསི་འདི་ལེ་ཤ་ནང་ར་ཡོད་ཞུ་ནི་ལགས། ད་མེད་མི་འདི་ཚུ་ལུ་ང་བཅས་ཁ་ཐུག་ལས་བརྒྱ་ཆ་ལས་བརྒྱ་ཆ་ཏེ་ཁྱབ་སྦེ་ར་སྤྲོད་ནི་གི་ཏེ་དམིགས་པ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ནང་ལུ་ང་བཅས་ཀྱིས་གསོ་བ་གི་ཁ་ཐུག་ལས་རྐྱངམ་ཅིག་བལྟཝ་མེན་ཟེར་ཞུ་ནི་ལགས། ད་རེས་ནངས་པ་ང་བཅས་འབྲུག་རྒྱལ་ཁབ་ནང་ལུ་དཀའ་ངལ་འདི་ག་ཅི་འདུག་ཟེར་བ་ཅིན་ང་བཅས་ར་ཨ་ལུ་སྐྱེ་ནི་གི་ཚད་གཞི་འདི་གནམ་མེད་ས་མེད་འབབ་ཡར་སོ་ནུག་ལགས། ད་ཨ་ནི་འདི་ཅིག་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ཏེ་ཨམ་སྲུ་འདི་ཚུ་གིས་ཏེ་ཨ་ལུ་འདི་སྐྱེཝ་ད་ལུ་ཏེ་རང་གི་སྦོ་ལོགས་ཁ་ལུ་སྨན་ཁང་འདི་མེད། ནཝ་ཚཝ་འབད་བ་ཅིན་ད་མར་སྨན་ཁང་ནང་ར་མ་ལྷོད་པ་ཅིན་ཟེར་མནོ་སྟེ་གིས་སྦེ་ཏེ་དེ་ལས་བརྟེན་ཏེ་མེན་ན་ཟེར། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ག་ར་ལུ་ཏེ་ཨེམ་བུ་ལེནསི་འདི་བྱིན་ད་པ་ཅིན་འདི་གིས་ཕན་རླབས་ལགས། ནི་འོང་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ཨ་ནེམ་ཅིག་སྦེ་ད་ང་བཅས་འབྲུག་ཕུན་སུམ་ཚོགས་པ་དང་གཅིག་ཁར་ལུ་དྲི་ལན་གྱི་ལས་རིམ་དེ་ཅིག་སྦེ་ཕུལ་སོངམ་ཨིན། ད་ནཱ་ལས་མར་གསལ་བཤད་ཕུལ་ནི་གི་གོ་སྐབས་འདི་ཏེ་བྷུ་ཊཱན་རྟེན་འབྲེལ་ཚོགས་པ་ལུ་ཨིན་པས་ཞུ་ནི། ཏེ་རྟེན་འབྲེལ་ཚོགས་པའི་ཁ་ཐུག་ལས་ཚོགས་པའི་ལྟ་བ་དང་གཞི་རྩ་གུ་ལུ་སྐར་མ་4་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ལགས། ད་རིས་ང་བཅས་ནཱ་མི་མང་གསལ་སྒྲོན་གྱི་ལས་རིམ་ནང་བྱོན་གནང་མི་སྐུ་མགྲོན་ཡོངས་དང་ཏེ་མཁན་རིགས་རྣམ་གསུམ་དམིགས་བསལ་གྱིས་ང་བཅས་པན་སྦང་འདེམས་ཁོངས་ཀྱི་མི་སེར་དང་འབྲུག་རྒྱལ་ཡོངས་ལུ་རྒྱང་མཐོང་དང་བརྙན་མཐོང་ལས་རིམ་གཟིགས་མི་ག་ར་ལུ་ཏེ་བྷུ་ཊཱན་རྟེན་འབྲེལ་པར་ཊི་ངོ་ཚབ་ངོ་མིང་རྡོ་རྗེ་ཆོས་ལྡན་གྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་གཞི་རྩ་དང་ལྟ་བ་ང་བཅས་ར་གི་སྔོན་ལུ་ ངོ་ཚབ་འདི་ཚུ་གིས་ཞུ་གནང་སྟེ་ཨིན་རུང་ད་ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གི་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ཞིནམ་ད་ལུ་ཏེ་ང་བཅས་ར་གིས་སྨོན་ལམ་འདི་ག་དེ་སྦེ་བཏབ་ཅི་ག་ཟེར་བའི་གི་ཏེ་ད་མི་མང་ལུ་ཞུ་དགོཔ་འབད་བ་ཅིན་ང་བཅས་ར་གི་མ་འོངས་ཀྱི་བུ་གཞི་ཨ་ལུ་གསར་སྐྱེས་ལས་འགོ་བཟུང་སྟེ་ཕམ་རྒན་ཤོས་ན་གཞོན་ཐ་ན་ང་བཅས་ར་གི་ཕྱི་རྒྱལ་ཁབ་ནང་ལས་ཕར་བཞུགས་མི་དང་ནང་ན་ལུ་ཕྱག་ལཱ་གནང་མི་གི་ཞི་གཡོག་སྤྱི་གཡོག་སྒེར་པ་ཚོང་པ་སྒེར་སྡེ་ནང་ཕྱག་ལཱ་གནང་མི་གཞུང་མིན་ཚོགས་པ་མི་སྡེ་ལས་ཚོགས་འདི་ཚུ་ག་ར་ང་བཅས་ཀྱི་སེམས་ཁར་དྲན་ཏེ་གིས་སྦེ་ཏེ་ཁོང་གི་རེ་བ་རེ་ཞིག་འགྲུབ་ནི་གི་ཕྱིར་དུ་ཏེ་ང་བཅས་ཀྱིས་སྨོན་ལམ་བཏབ་སྟེ་གིས་སྦེ་ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་རྒྱལ་ཡོངས་ཀྱི་དམིགས་གཏད་འདི་ཡང་དཔལ་འབྱོར་དང་ལྡན་པའི་གི་རྒྱལ་ཁབ་ཟེར་བཀོད་ནི་དང་གཅིག་ཁར་ལུ་ང་བཅས་ར་གི་གཙོ་རིམ་འདི་ང་བཅས་ཀྱི་བརྗོད་དོན་བཞི་སྦེ་ཡོད་ལགས། དང་པ་གཞུང་སྐྱོང་གཉིས་པ་དཔལ་འབྱོར་གསུམ་པ་མི་སེར་དང་མི་སྡེ་བཞི་པ་ང་བཅས་ཀྱི་རང་བཞིན་མཐའ་འཁོར་གནས་སྟངས་ལགས། བསྡོམས་ཀྱི་ཁས་བླངས་གསལ་བསྒྲགས་ང་བཅས་ཀྱི་ཡོངས་བསྡོམས་འབད་བ་ཅིན་289ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་དཔལ་འབྱོར་གྱི་དམིགས་གཏད་ཀྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་རྒྱ་ཆེཝ་སྦེ་བཞག་ཡི་ཟེར་ཞུ་ནི་ལགས། དེ་ཡང་ང་བཅས་ར་གིས་འདི་གནས་གོང་ལུ་ཞུ་དགོ་ལགས། ཁག་ཆེ་ཤོས་དེ་ར་ནང་འཁོད་ཐོན་ཁུངས་ཡོངས་བསྡོམས་ད་རེས་ཀྱི་གནས་ཚད་ནང་འབད་བ་ཅིན་ཐེར་འབུམ་ས་ཡ་227། འདི་ནང་ལས་ལོ་ལྔ་གི་རྒྱབ་ཁ་ལས་འབད་བ་ཅིན་ཐེར་འབུམ་500། ལོ་བཅུ་ཕྲག་གཅིག་གི་རྒྱབ་ལས་འབད་བ་ཅིན་ང་བཅས་ར་གི་ནང་འཁོད་ཐོན་ཁུངས་ཡོངས་འབོར་འདི་བསྡོམས་ཀྱིས་ཁྲག་ཁྲིག་ཆེན་པོ་གཅིག་ཟེར་ལགས། ཨིང་སྐད་ནང་འབད་བ་ཅིན་ཝན་ཊི་རི་ལི་ཡན་ཨི་ཀོ་ནོ་མི་འདི་2034ལུ་བཀོད་ནི། འདི་སྒང་ལས་འབད་བ་ཅིན་ང་བཅས་འབྲུག་རྒྱལ་ཁབ་འདི་འོང་འབབ་ཆེ་བའི་གི་རྒྱལ་ཁབ་མི་སེར་ཕྱུགཔོ་ཡུན་བརྟན་གྱི་ཕྱུགཔོ་ལུ་བཀོད་ནི་གི་སྨོན་ལམ་བཏབ་སྟེ་ང་བཅས་ཀྱི་དཔལ་འབྱོར་གྱི་དམིགས་གཏད་འདི་གནམ་མེད་ས་མེད་རྒྱ་ཆེཝ་སྦོམ་སྦེ་བཞག་ཡི་ལགས། འདི་སྒྲུབ་ནི་གི་ཐབས་ལམ་ལུ་ཁག་ཆེཝ་དེ་ར་ང་བཅས་ཀྱིས་གོང་ལས་མར་ཞུ་ཡི་ལགས། གཞུང་སྐྱོང་ལས་དོན་ནང་ལུ་གཙོ་རིམ་གཉིས་ཡོད་ལགས། དང་པ་མི་མང་ཞབས་ཏོག་འདི་འདི་ང་བཅས་ཀྱི་མཉམ་རོགས་འདི་ཚུ་གིས་རྒྱས་ཤིང་རྒྱས་པ་སྦེ་ཞུ་གནང་སྟེ། གཉིས་པ་ཟེརཝ་ད་ལུ་ང་བཅས་ར་གི་སྲིད་བྱུས་སྒྲིག་གཞི་ལམ་ལུགས་ག་ཅི་གི་ཐད་ལས་བསམ་སྟེ་འབད་ས་ཅི་རུང་འདི་གཞི་རྟེན་ལགས། སྔོན་དཔག་འབད་ཚུགསཔ་བློ་གཏད་འདྲོངས་ཚུགསཔ་ཡིད་ཆེས་འདྲོངས་ཚུགསཔ་ཁག་ཆེ་ཤོས་དེ་ར་འདི་སྲིད་བྱུས་བསམ་ད་ལུ་ང་བཅས་ར་གི་མཉམ་འབྲེལ་གྱི་ཐོག་ལས་འགྱུར་བ་མེད་པའི་གི་འདི་སྲིད་བྱུས་དང་ལམ་ལུགས་འདི་གཞུང་སྐྱོང་ལས་དོན་ལུ་དམིགས་ཏེ་གིས་སྦེ་འདི་ང་བཅས་ཀྱི་དཔལ་ལྡན་འབྲུག་པའི་གི་དགའ་སྐྱིད་ལྡན་པའི་གི་ཏེ་དཔལ་འབྱོར་ལྡན་པའི་གི་འབྲུག་གི་རྒྱལ་ཁབ་ཟེར་མི་དམིགས་ཡུལ་འདི་སྒྲུབ་ནི་ཨིན་ལགས། ད་འདི་ང་བཅས་ཀྱིས་སྒྲུབ་ནི་གི་ཐབས་ལམ་ལུ་མ་པ་ད་རིས་ནཱ་གོང་ལས་མར་ལེ་ཤ་ཅིག་ར་ཞུ་གནང་སྟེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གིས་འབད་བ་ཅིན་རྒྱུ་ནོར་ལྔ་ཡོད་ཟེར་ཞུ་ནི་ལགས། རྒྱུ་ནོར་དང་པ་འདི་ང་བཅས་ཀྱི་སོ་ནམ་དང་ལས་ཁུངས་ཨིན་མས། རྒྱུ་ནོར་གཉིས་པ་འདི་བརྟག་བཤེར་ཨིན་མས། གསུམ་པ་ཟེརཝ་ད་ལུ་ཁག་ཆེ་བའི་གི་གཞི་རྟེན་མཁོ་ཆས་ཨིན་མས། བཞི་པ་ཐད་ཁར་ཟེརཝ་ད་ལུ་ང་བཅས་ཀྱི་ནུས་ཤུགས་ཨེ་ནར་ཇི་ལགས། ལྔ་པ་ཐད་ཁར་ཟེརཝ་ད་ལུ་ཏེ་ལོ་རྒྱུས་ལོག་ཅི་ལོག་ཅི་ཐོན་མས། ས་གཏེར་དང་གཏེར་ཁ་ལགས། ཨིནམ་ད་ལུ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ནང་ལུ་ས་གཏེར་དང་གཏེར་ཁ་གི་ཐད་ཁར་ལྷོདཔ་ད་ལུ་རྒྱུ་ནོར་གནམ་མེད་ས་མེད་ལག་ལེན་འཐབ་སྟེ་གིས་ཏེ་ང་བཅས་ཀྱི་སྲིད་ཚོགས་ནང་འབད་དེ་འབད་རུང་ཏེ་ངོ་ཚབ་མཁས་མཆོག་ཅིག་ཡོད་ལགས། ཁོ་ར་འབད་བ་ཅིན་ཕ་ར་དི་བསགས་སྟེང་གི་མི་ངོམ་ཅིག་ཨིན། འབྲུག་རྒྱལ་ཁབ་ནང་ལུ་ད་ལྟོ་ང་བཅས་ཨ་ནི་རྒྱུ་དངོས་འདི་ལག་ལེན་འཐབ་མ་ཚུགས། རྒྱལ་ཁབ་ལུ་ད་ལྟོ་དཔལ་འབྱོར་གྱི་གནས་སྟངས་སྐྱོ་དྲགས་སྦེ་ཡོད། ཨིན་རུང་འདི་ང་བཅས་ལག་ལེན་འཐབ་སྦེ་རྒྱ་ཆེ་བའི་གི་ཏེ་འོང་འབབ་ཐོབ། ཁག་ཆེཝ་དེ་ར་ང་བཅས་ཀྱིས་ཚོང་འབྲེལ་ཕྱིར་ཚོང་འཐབ་ནི་ལུ་ཏེ་གནམ་མེད་ས་མེད་འདི་གིས་ཕན་ཐོགས་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ད་ང་བཅས་ར་གི་མི་སེར་འདི་ཚུ་ལུ་ཕན་ནི་གི་ཐབས་ལམ་ལུ་ང་བཅས་ར་གི་མི་སྡེ་རྟེན་གཞི་ཟེར་མི་སོ་ཤལ་སི་ཀིའུ་རི་ཊི་ནང་ལུ་འབད་དེ་འབད་བ་ཅིན་ཁག་ཆེཝ་དེ་ར་ང་བཅས་ཕམ་དྲིན་ལན་ཟུར་ཕོག་ཟེར་ཡོད་ལགས། འདི་ནང་ལུ་ཕམ་ག་ར་ལུ་ང་བཅས་ར་གིས་དྲིན་ལན་བསམ་དགོ་ཟེར་ཞུ་ནི་ལགས། དེ་སྒང་འབད་བ་ཅིན་ཁོ་ར་ཧ་ལ་ཧུ་ལ་རྒྱུག་འབདཝ་ད་རིན་མེད་སྟོང་ཁ་སྦེ་རྒྱལ་ཁམས་ཀྱི་དོན་ལུ་ཞབས་ཏོག་ལེ་ཤ་ཅིག་ཞུ་སྟེ་ཡོད་མི་གི་ངལ་གསོ་སྦེ་ད་ལྟོ་ང་བཅས་ཀྱིས་སྤྱོད་དེ་ཡོད་ཟེར་ཞུ་ནི་ལགས། ཁོང་ར་ད་རིས་ནངས་པ་ཚེ་རིང་སྟེ་གིས་སྦེ་བཞུགསཔ་ད་ལུ་སྟབས་མ་བདེཝ་ག་ཅི་ཡོད་སྨོ་ཟེར་བ་ཅིན་ཁོང་ར་རྒན་རྒས་འགྱོཝ་ད་སྟོབས་ཤུགས་མེད། ཨིན་རུང་ད་ཚེ་ཕྱི་མ་གི་ཏེ་བཟང་ནི་གི་དོན་ལས་ཏེ་བ་ཛ་གུ་རི་བཞེངས་ནི་གི་དུས་སྐབས་མིན་འདུག་ཟེར་ཞུ་ནི་ལགས། ཨ་ནི་འབད་ནི་གིས་བྷུ་ཊཱན་རྟེན་འབྲེལ་ཚོགས་པ་ཁོ་ནང་ལས་ཟླ་རིམ་བཞིན་དུ་ཕ་མའི་དྲིན་ལན་ཟུར་ཕོག་འདི་དང་ཅོག་ར་འཐདཔ་སྦེ་དབང་པོ་སྐྱོན་ཅན་འདི་ཚུ་ལུ་ཏེ་བྱམས་སྐྱོང་གི་ཟུར་ཕོག་ཁག་ཆེ་ཤོས་དེ་ར་ཚེ་སྲོག་ཉེན་ཅན་མ་པ་ད་ཅི་གོང་ལུ་ཞུ་གནང་སྟེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་300,000ལས་1,050,000་འདི་ང་བཅས་ཀྱི་མི་གི་ཁྲལ་འདི་87,000་སྦེ་ར་བཞག་ནི། འདི་དང་གཅིག་ཁར་ཨ་ལུ་གསར་སྐྱེས་ཀྱི་འཐུས་ལོ་ལྟར་བཞིན་དུ་15,000་ཏེ་ལོ་18་མ་ལང་ཚུན་ཚོད་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་སྐར་མ་6་གི་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཞུ་ནི། ད་ཚོགས་པའི་ངོ་ཚབ་ཚུ་ཁ་ཐུག་ལས་དྲི་བ་ཡོད་པ་ཅིན་ཕྱག་སེང་བཀའ་དྲིན་བསྐྱང་གནང་ལགས། ལགས་ད་ཧེ་མ་ར་མི་སེར་དམངས་གཙོ་ཚོགས་པ་ལུ་ཕུལ་ད་གེ་ལགས། ལགས་ད་ཨ་ནི་མཉམ་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་ལགས། པར་ཊི་གི་ཅིག་ད་ང་བཅས་ཀྱི་ཁས་བླངས་ཅིག་ནང་ག་དེ་འབད་ནུག་ཟེར་བ་ཅིན་ད་ང་བཅས་ས་གནས་གཞུང་ནང་ལུ་ས་གནས་གཞུང་གི་གོང་འཕེལ་གྱི་ཕྱག་ལཱ་མཛདཔ་ད་ལུ་ད་ཁོང་ཡང་འདི་ནང་འབྲེལ་གཏོགས་འབད་ནི་ཟེར་འདུག་ལགས། ད་ཨ་ནི་འབྲེལ་གཏོགས་འབདཝ་ད་ལུ་ས་གནས་གཞུང་གི་དབང་ཚད་ཕྱིར་སྤེལ་ལུ་མི་གནོད་ག་ཟེར། ཏེ་ས་གནས་གཞུང་དང་ད་ནཱ་བུ་གི་གོང་འཕེལ་གྱི་ཕྱག་ལཱ་ཚུ་ཏེ་འདི་ནང་ལུ་འབྲེལ་གཏོགས་འབད་སྦེ་ཕྱག་ལཱ་ཚུ་ག་དེ་སྦེ་གནང་ནི་གི་ཏེ་ཐུགས་བཞེད་ཡོདཔ་ཨིན་ན་ཟེར་དེའི་སྐོར་ལས་ཅིག་གསུང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ས་གནས་གཞུང་འདི་ང་བཅས་ར་གི་མི་མང་གི་སྐྱིན་ས་ཨིན། གནམ་མེད་ས་མེད་ཁག་ཆེ་བའི་གི་ཚོགས་སྡེ་ཨིན་ལགས། བྷུ་ཊཱན་རྟེན་འབྲེལ་ཚོགས་པ་ཧོངས་ལས་འབྲེལ་གཏོགས་འབདཝ་ད་ལུ་ཁག་ཆེཝ་དེ་ར་ག་ཅི་ཁག་ཆེ་སྨོ་ཟེར་བ་ཅིན་ད་རིས་འདི་ཨ་ནེམ་ཅིག་གི་གནས་སྟངས་ནང་ལུ་ལྷོདཔ་ད་ལུ་ང་བཅས་ཀྱིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་ཕྱག་ལཱ་གནང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ར་ཞུ་ནི་ལགས། ཐ་ན་ས་གནས་གཞུང་འདི་ཕར་སྦེ་ར་བཞག། ཚོགས་སྡེ་དང་ཚོགས་སྡེ་ལྷན་ཁག་དང་ལྷན་ཁག་རྒྱལ་ཡོངས་ཀྱི་དམིགས་ཡུལ་འདི་སྒྲུབ་དགོ་པ་ཅིན་གཅིག་མཐུན་དང་གཅིག་སྒྲིལ་འདི་གནམ་མེད་ས་མེད་སྲོག་རིན་སྦེ་བཟུང་དོ་ཟེར་ཞུ་ནི་ལགས། བྷུ་ཊཱན་རྟེན་འབྲེལ་པར་ཊི་གིས་ང་བཅས་ཀྱི་བཟའ་ཚང་གི་འོང་འབབ་འདི་ཡར་སེང་འབད་དགོ་པ་ཅིན་ཨིན་ཅི་མིན་ཅི་ས་གནས་དང་གཞུང་དང་གཅིག་ཁར་ལུ་ང་བཅས་འབྲེལ་གཏོགས་འབད་དེ་གིས་དམིགས་ཡུལ་འདི་སྒྲུབ་དགོ་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ལུང་ཕྱོགས་འདྲ་མཉམ་ཁག་ཆེ་ཤོས་ར་ང་བཅས་རྒྱལ་ཡོངས་ཀྱི་དམིགས་ཡུལ་འདི་སྒྲུབ་ཚུགས། ང་བཅས་ཕར་ས་གནས་གཞུང་དང་གཅིག་ཁར་ལུ་འབྲེལ་གཏོགས་འབད་ནི་ཟེརཝ་ད་ལུ་ལྷན་ཐབས་ཅིག་ཕུལ། ཐབས་ཤེས་རིག་པ་གནས་སྐབས་ཁག་ཆེཝ་འདི་ར་ཁོང་ལུ་དགོ་པའི་མ་དངུལ་གྱི་རྒྱབ་སྐྱོར། ཏེ་ཨིན་ཅི་མིན་ཅི་ལོ་ལྟར་གྱི་འཆར་གཞི་འདི་མེན་པར་འབད་ཞིནམ་ད་ལས་ཕྱི་གི་ནང་ལས་ང་བཅས་ར་གི་ཐབས་ཤེས་དང་གནས་སྐབས་རིག་པ་དེ་ལས་ཁག་ཆེཝ་འདི་ར་རྒེད་འོག་ནང་ལུ་ཏེ་ལས་འགུལ་གྱི་འོས་འབབ་དང་དཔལ་འབྱོར་ཡར་དྲག་གཏང་ནི་གི་ཐབས་ལམ་འདི་ཚུ་ག་ར་ང་བཅས་རྟེན་འབྲེལ་ཚོགས་པ་གི་ནང་ལུ་ང་བཅས་ཀྱིས་འདེམས་ངོ་མ་ཚད་ཏེ་སྤྱིར་བཏང་ང་བཅས་ཀྱི་ཞི་གཡོགཔ་དང་ལས་བྱེདཔ་འདི་ཚུ་གཅིག་ཁར་མཉམ་འབྲེལ་གྱི་ཐོག་ལས་དམིགས་པ་འདི་སྒྲུབ་དགོ་ཟེར་ཞུ་ནི་ལགས། ད་རེས་ནངས་པ་ང་བཅས་རྒྱལ་ཁབ་ཡར་རྒྱས་ཅིག་མ་འགྱོ་མི་འདི་གཅིག་དང་གཅིག་གི་ཚོགས་སྡེ་གཅིག་དང་གཅིག་གི་བར་ན་ལུ་ཏེ་མཉམ་འབྲེལ་གྱི་ཐོག་ལས་མེདཔ་བཟུམ་ཅིག་སྦེ་འགྱོཝ་མས། ད་ལྟོ་འབདཝ་ད་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་སྲོག་རིམ་འདི་མི་མང་ཞབས་ཏོག་ལྟེ་བ་རེ་རེ་མར་ང་བཅས་རྒེད་འོག་ནང་ལུ་ཕུལ་ནི་ཟེར་ཡོད། འདི་དང་གཅིག་ཁར་ལུ་ས་གནས་གཞུང་དང་གཅིག་ཁར་ང་བཅས་ལགཔ་མཐུད་དེ་ལྷན་ཐབས་འབད་དེ་གིས་ང་བཅས་ཀྱི་དམིགས་ཡུལ་འདི་བཟའ་ཚང་གི་འོང་འབབ་བདུན་ལྡབ་བཟོ་དགོ་ཟེརཝ་ད་ད་ལྟོ་རྒྱལ་ཡོངས་ཀྱི་གནས་ཚད་ནང་འབད་བ་ཅིན་འབུམ་བཞི་བ་མིན་འདུག་ལགས། སྤྱི་སྙོམས་ཀྱི་ལོ་གཅིག་ནང་ཨིནམ་ད་ལུ་བྷུ་ཊཱན་རྟེན་འབྲེལ་པར་ཊི་གིས་གནམ་མེད་ས་མེད་དཔག་ཚད་མཐོ་སྦེ་བཞག་སྟེ་འབུམ་30 གུ་བཀལ་ནི། ཨིནམ་ད་ལུ་ང་བཅས་ཁག་ཆེ་ཤོས་འདི་ར་མར་ས་གནས་གཞུང་དང་གཅིག་ཁར་ལུ་ཏེ་མཉམ་འབྲེལ་འབད་དེ་གིས་ལས་འགུལ་འདི་གཞི་བཙུགས་འབད་དགོ་པ་ཅིན་ཏེ་འདི་ལྷན་ཐབས་ཅིག་འབད་ནི་གི་ཏེ་ཐབས་ལམ་འདི་ཨ་ནི་སྦེ་འགྲིག་དོ་ཟེར་ཞུ་ནི་ལགས། ལགས་ལགས། འབྲུག་མཉམ་རུབ་ཁ་ཐུག་ལས་ད་ཕྱག་སེང་གནང་། ལགས་ལགས། ད་ཅི་ནཱ་གིས་གསུངས་དེ་ལགས། ད་ཨ་ལུ་གསར་སྐྱེས་ཀྱི་འཐུས་འདི་ལགས། སྐྱེས་ལོ་18ཚུན་ཚོད་15000ཅིག་རིན་ཨིན་ཟེར་ལགས། ཏེ་ང་ར་གིས་འབད་བ་ཅིན་ཏེ་ཚད་གཞི་འདི་སྐྱེས་ལོ་18ཚུན་ཚོད་ག་ཅི་སྦེ་བཞག་དགོཔ་ཨིན་ན་ཅིག་དང་ཏེ་འདི་གི་ཏེ་ཡུན་བརྟན་ལུ་ཏེ་15000ཐད་རི་བ་རི་བྱིན་ཚུགས་ག་ག་དེ་སྦེ་ཏེ་དོགས་པ་ཅིག་ཡོདཔ་ལས་བརྟེན་ཏེ་གིས་དེ་གི་དོགས་སེལ་ཅིག་ཞུ་གནང་ཞུ་དོ་ལགས། བཀའ་དྲིན་ཆེ་ལགས། མ་གཞི་ང་བཅས་ཨ་ལུ་གསར་སྐྱེས་ཀྱི་འཐུས་ཟེརཝ་ད་ལུ་ང་བཅས་ཚོགས་རྒྱན་ལྷང་ནི་གི་ཐབས་ཅིག་མེན་ཟེར་ནཱ་མི་སེར་གྱིས་ཤེས་དགོ་ལགས། ང་བཅས་ཀྱིས་ག་དེ་སྦེ་མནོ་བསམ་བཏངམ་སྨོ་ཟེར་བ་ཅིན་ད་ཅི་གོང་ལས་མར་ཞུ་དེ་སྦེ་ལགས། ཨ་ལུ་འདི་ཚུ་ཏེ་ནཱ་ཆོས་ཡོན་ཏན་ནཱ་སྦྱང་ནི་གི་གོ་སྐབས་མེད་པར་ཏེ་ཕྱི་རྒྱལ་ཁབ་ལས་བཏངམ་ད་ལུ་གཞུང་གིས་རྒྱབ་སྐྱོར་སྦེ་བཏངམ་ད་ལུ་ནཱ་རྒྱལ་ཁབ་ཀྱི་ཕྱི་མ་འོངས་པ་ནང་ལུ་རང་སྲིད་དང་སྲུང་སྐྱོབ་ལུ་ཐོ་ག་དེ་སྦེ་ཕོག་ནི་མས་ག། ང་བཅས་ཀྱིས་རྩིས་རྐྱབ་སྦེ་བལྟཝ་ད་ལུ་མི་རློབས་ཀྱི་གྱངས་ཁ་འདི་དུས་ཅི་ལོ་རེ་རེ་ལུ་མར་བབས་འགྱོ་ནི་གིས་མ་ཚད་པར་ཕྱི་ཁ་ལུ་ལོ་རིམ་བཞིན་མེན་པར་20000ཁལ་གཅིག་དེ་ཅིག་འགྱོ་བའི་སྒང་ལས་ལོ་10དེ་ཅིག་རྒྱབ་ལས་འབད་བ་ཅིན་ང་བཅས་ཉེན་ཁ་ཆེ་སུ་གི་ཏེ་མི་རློབས་ཀྱི་གྱངས་ཁ་ནང་ལྷོད་ནི་གི་ཉེན་ཁ་ཡོད་ཟེར། བྷུ་ཊཱན་རྟེན་འབྲེལ་པར་ཊི་གིས་བཟུམ་ཅིག་འབད་བ་ཅིན་ད་ལྟོ་ཨ་ལུ་གསར་སྐྱེས་ཀྱི་འཐུས་25000ལོ་རེ་ནང་ཕུལ་འབདཝ་ད་ལུ་10000དེ་ཅིག་ལས་བརྒལ་མི་བཀལ་ལགས། ཨིནམ་ད་ལུ་འདི་ནང་ལུ་ས་ཡ་157། ལོ་18ཚུན་ཚོད་བཞག་དགོ་མི་ཁུངས་འདི་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ཨ་ལུ་འདི་ཚུ་གིས་འཛམ་གླིང་གི་རྒྱལ་སྤྱི་གི་གནས་ཚད་ནང་ག་ཏེ་ར་བལྟ་སྟེ་འབད་རུང་ཨ་ལུ་ལོ་མ་སྨིན་པ་ཟེར་ཨ་ནི་གིས་འབད་ནི་འདི་གིས་བྷུ་ཊཱན་རྟེན་འབྲེལ་པར་ཊི་གི་ཧོངས་ཏོ་ལས་ད་ཨ་ལུ་ཁོ་ར་ཆུང་ཀུ་སྦེ་སྡོདཔ་ད་ལུ་ཁོ་ར་གི་མཛད་སྤྱོད་ཁོ་ར་ལུ་ཏེ་བྱིན་ནི་ཡོདཔ་ཅིག་ཁག་ཆེཝ་ད་ཁོ་ར་སྦོམ་འགྱོཝ་ད་ལུ་ཏེ་རིན་མེད་སྟོང་པ་ལུ་ཏེ་གཞུང་གིས་ཨ་ནི་རིན་མེད་སྟོང་པ་ལུ་མ་འཁྲི་བར་འབད་ཞིནམ་ད་ལས་སྒྲིག་གོ་ཉོ་དགོ་རུང་དངུལ་གོ་ཉོ་དགོ་རུང་ཀི་དེབ་ཉོ་དགོ་རུང་དེ་ལས་ཏེ་འཐུས་ཡོད་ཟེར་ཞུ་ནི་ལགས། ཁག་ཆེ་ཤོས་འདི་ར་ང་བཅས་ཀྱི་མ་འོངས་ཀྱི་སྲུང་སྐྱོབ་དང་རང་སྲིད་འདི་དམིགས་ཏེ་གིས་སྦེ་ང་བཅས་ཨ་ལུ་གསར་སྐྱེས་ཀྱི་རྟེན་འབྲེལ་འཐུས་འདི་ཕུལ་དགོ་པས་ཟེར་བའི་གི་ཁས་བླངས་ཕུལ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་ལགས་ངོ་ཚབ་ལགས། ལགས། ཚོགས་པའི་གི། ལགས། མ་པ་ཨ་ནི་ད་རེས་བྷུ་ཊཱན་རྟེན་འབྲེལ་དང་ང་བཅས་ཀྱི་ཁས་བླངས་ནང་ཅིག་འདྲ་མི་ཅིག་ག་ཅི་འདུག་ཟེར་བ་ཅིན་ཏེ་ཅིག་འདི་དཔལ་འབྱོར་གོང་འཕེལ་འདི་འགྱོ་དགོ་པ་ཅིན་སྒེར་སྡེ་གོང་འཕེལ་འདི་ཁག་ཆེ་ཟེར། སྒེར་སྡེ་གོང་འཕེལ་འདི་གཏང་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཚོང་ལས་ཆུང་ཀུ་འདི་ཚུ་ག་དེམ་ཅིག་གྱངས་ཁ་མངམ་མངམ་འབད་ཚུགས་ཚུགསཔ་ཅིག་ང་བཅས་གོང་འཕེལ་གཏང་དགོ་ཟེར། ཏེ་ཨ་ནི་གི་ཐད་ཁར་ཡོདཔ་ད་ལུ་ད་ཨིང་སྐད་ནང་འབད་བ་ཅིན་Register first, regulate later ཟེར། ཏེ་ང་བཅས་ར་ཚོང་འདི་ཚོང་ལས་ཆུང་ཀུ་རྐྱབ་ད་ལུ་ཏེ་ཧེ་མ་བཟུམ་སྦེ་ཏེ་ཚོང་འགོ་བཙུགས་ནི་གི་དོན་ལས་ལའི་སེནསི་མ་དགོ་པས་ལགས། ཆོག་ཐམ་འདི་མ་དགོ། ཐོ་བཀོད་འདི་རྐྱབ་སྦེ་ཏེ་ཚོང་འདི་འགོ་བཙུགས་ཚུགསཔ་སྦེ་དེ་ལས་ཤུལ་ལས་རྐྱངམ་ཅིག་ཏེ་ང་བཅས་ར་གིས་དབང་འཛིན་འབད་ནི་རེ་གུ་ལེཊ་འབད་ནི་འདི་ཤུལ་ལས་འབད་ནི་ཟེར། ད་ཨ་ནི་འབདཝ་ད་ལུ་ཏེ་ནཱ་གིས་འབད་བ་ཅིན་ཨ་ནི་ཏེ་བསྟར་སྤྱོད་འབདཝ་ད་ལུ་ཏེ་སྟབས་བདེཝ་མ་བདེཝ་ག་དེ་སྦེ་མཇལ་དོ་ག། ཐབས་ལམ་འདི་ཚུ་ག་དེ་སྦེ་སྒྲིག་ནི་གི་འཆར་གཞི་ཡོད་ག་ཟེར་ཨ་ནི་ཅིག་དྲི་བ་ཅིག་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ང་བཅས་ཀྱི་ད་ཅི་དཔལ་འབྱོར་གྱི་གོང་འཕེལ་དམིགས་ཡུལ་འདི་སྦོམ་ཨིན་ཟེར། དེ་སྒྲུབ་ནི་གི་དོན་ལུ་ད་ཅི་ནཱ་མི་རྗེ་གིས་གསུངས་དོ་བཟུམ་སྦེ་ཅིག་ང་བཅས་ཀྱི་ཚོང་རོགས་འདི་ག་སྨོ་ཟེར་བ་ཅིན་སྒེར་སྡེ་ཨིན་ལགས། སྒེར་སྡེ་ནང་ལུ་དགོཔ་ག་ཅི་སྨོ་ཟེར་བ་ཅིན་མི་སྟོབས་འདི་ཨིན་ལགས། ཧིའུ་མེན་ཀེ་པི་ཊལ། ཨ་ནི་གཉིས་འདི་ང་བཅས་ཀྱིས་གནམ་མེད་ས་མེད་སྲོག་རིན་བཟུང་སྟེ་ཧིའུ་མེན་ཀེ་པི་ཊལ་གྱི་ཐད་ཁར་ད་ང་བཅས་ར་མར་ཤེས་རིག་ནང་ལུ་ར་འགྱོ་དགོ་ཟེར་ཞུ་ནི། ཤེས་རིག་ནང་ལུ་མ་རྩ་བཙུགས་ཏེ་གིས་སྦེ་ཏེ་དུས་རབས་21པའི་གི་དགོ་པའི་གི་རིག་རྩལ་ཐ་ན་འབྲུག་རྒྱལ་ཁབ་ནང་ན་མ་ཚད་ཕྱི་རྒྱལ་ཁབ་ལུ་ཡང་ཏེ་ཁོ་ར་གིས་ཏེ་སྤྱོད་ཚུགས་པའི་གི་རིག་རྩལ་ལགས། དེ་དང་གཅིག་ཁར་ལུ་ང་བཅས་ཀྱིས་ད་ད་རེས་ནངས་པ་ཁྲིམས་ལུགས་དང་འཁྲིལ་འབདཝ་ད་ལུ་སྟབས་བདེཝ་མ་བདེཝ་ལེ་ཤ་ཡོད་པའི་གི་གྲས་ལས་བཟོ་གྲྭ་ཆུང་བ་འདི་ཚུ་ང་བཅས་ཀྱིས་རྩིས་ཁྲ་ཅིག་ཕབ་སྦེ་བརྒྱ་ཆ་95ལ་མ་ལངམ་ཅིག་ཨ་ནི་གི་བཟོ་གྲྭ་སྤྱི་ཁང་འདི་ཚུ་ཨིན་ཟེར་ཞུ་ནི། ད་ཁོང་འདི་ཐོ་བཀོད་འབདཝ་ད་ལུ་ད་ཨ་ནི་ལུ་དབྱེ་བ་གཉིས་ཡོད་ཟེར་ཞུ་ལགས། དང་པ་རེ་ཇིས་ཊེ་ཤཱན་ཨིང་སྐད་ནང་འབད་བ་ཅིན། གཉིས་པ་ལའི་སེན་སིང་ལགས། ལའི་སེན་སིང་གི་ཐད་ཁར་འབད་བ་ཅིན་རུང་རེ་གུ་ལེ་ཊོ་རི་གི་ཀོམ་པ་ལའིན་སིས་དགོཔ་ལེ་ཤ་ཡོད། རེ་ཇིས་ཊར་གྱི་ཐད་ཁར་ད་ལུ་ཚོང་འདི་རུང་ཐོ་བཀོད་འབདཝ་ཅིག་ལོ་5ཚུན་ཚོད་བར་ན་ལུ་ཏེ་ཁོ་ར་ཏེ་དགོངས་ཡངས་ཀྱི་ཐོག་ལས་ཏེ་ཕྱག་ལཱ་མཛད་ཚུགས་ཟེར་ཞུ་ནི་ལགས། ཁྲལ་བཏབ་མི་དགོ། འཕྲུལ་ཆས་ག་ཅི་ནང་ཉོ་སྟེ་འབད་རུང་འདི་ནང་ལུ་ཏེ་ཁྲལ་བཏང་མི་དགོ། སྐྱིན་འགྲུལ་འབད་རུང་རྒྱབ་སྐྱོར་ཏེ་ཁག་ཆེ་ཤོས་དང་སྲང་ལམ་འཐབ་སྟེ་འབད་རུང་འདི་ནང་ལུ་ཏེ་དོགས་པ་ག་ཡང་མེད་པར་ཏེ་ང་བཅས་ར་གི་ཁག་ཆེཝ་དེ་ར་ང་བཅས་ཁོང་ལུ་ལོག་སྟེར་དགོ་ལགས། ང་བཅས་ཀྱི་རྒྱལ་ཡོངས་ཀྱི་དཔལ་འབྱོར་གྱི་གཞི་འགྱམ་ངོ་མ་ཅིག་ཏེ་མར་བཟོ་གྲྭ་ཆུང་བ་ཨིན་ཟེར་ཞུ་ནི་ལགས། འདི་དང་གཅིག་ཁར་ཁག་ཆེ་ཤོས་དེ་ར་ང་བཅས་ད་རེས་ནངས་པ་ག་ཅི་ལོ་རྒྱུས་ཐོནམ་མས་ཟེར་བ་ཅིན་ན་གཞོན་འདི་ཚུ་ལཱ་གཡོག་མེད་པའི་གི་དཀའ་ངལ། འདི་ཡང་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཐབས་ལམ་ཅིག་འདི་ཨིན་ཟེར་ཞུ་ནི་ལགས། ནཱ་ཆ་ཁྱབ་ད་རུང་ང་བཅས་ནཱ་ན་གཞོན་འདི་ཚུ་ནཱ་ཞུ་ནུག། ཁྱོད་ར་འབད་དེ་འབད་རུང་ཐུགས་ཀྱི་ཏེ་རིག་པ་ཡོད་པ་ཅིན་ད་ལྟོ་ལས་ར་ཏེ་འཆར་གཞི་བསམ་སྟེ་གིས་ཏེ་བཞུགས་གནང་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ། དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ང་ར་དང་གཅིག་ཁར་འབྲེལ་བ་འཐབ་ནི་སྐར་མ་གཉིས་ཡོད་ཟེར་ཞུ་ནི། ད་ད་ཅི་ཚོགས་པའི་ངོ་ཚབ་ཁ་ཐུག་ལས་གསུང་གནང་སྟེ་ད་ང་བཅས་ར་ནང་འཁོད་ཐོན་སྐྱེད་ཀྱི་འོང་འབོར་འདི་ཁྲག་ཁྲིག་ཆེན་པོ་གཅིག་ཨིན་ཟེར་ཊི་རི་ལི་ཡོན་གྱི་ལོ་རྒྱུས་འདི་ཚུ་གསུངམ་ཨིན་པས་ཞུ་ནི། ད་ལྟོ་ང་བཅས་ར་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཀྱི་ཏེ་འོང་འབབ་འདི་ལྟཝ་ད་འབད་བ་ཅིན་ཧ་ལམ་ཏེ་ཐེར་འབུམ་བཞི་དང་ལྔ་གི་བར་ན་ལས་བརྒལ་ཏེ་དེ་ཅིག་ལས་བརྒལ་མིན་ནུག་ལགས། ད་དེ་ཚུན་ཚོད་ཀྱི་དམིགས་གཏད་འདི་ཏེ་ཐད་རི་བ་རི་འགྲུབ་ཚུགས་པའི་གི་དམིགས་གཏད་ཅིག་ཨིན་ན་ཟེར། ད་འདི་ད་ང་བཅས་ར་འོས་འབབ་ཡོད་པའི་གི་ཁས་བླངས་ཅིག་དང་དམིགས་གཏད་ཅིག་ཨིན་ན་ཟེར་ཨ་ནི་ཅིག་ཞུ་ད་ནི་སྦེ་ལགས། དེ་གི་ཐབས་ལམ་ཅིག་ག་དེ་སྦེ་སྟོན་ནི་ཡོདཔ་ཨིན་ན་ཟེར་ལགས། མ་གཞི་མ་པ་ད་ལྟོ་ནཱ་ལུ་སྦེ་སྒྲ་འཛིན་པ་གིས་གསུངས་དོ་བཟུམ་སྦེ་ཐེར་འབུམ་བཞི་དང་ལྔ་འབད་བ་ཅིན་ཌོ་ལར་གུ་བཀལ་བ་ཅིན་འདི་འོང་ཟེར་མནོཝ་མས། མ་པ་ང་བཅས་ད་ཅི་ ད་ལྟོ་ཨ་ནི་ཨིན་མས་ལགས། ང་བཅས་ནང་ལུ་སྦེ་ཞུ་ཡི་ལགས། འཛམ་གླིང་དངུལ་ཁང་གི་འདི་དང་འཁྲིལཝ་ད་ལུ་ འདི་མ་པ་ཌོ་ལར་ནང་འོང་ཟེར་མནོཝ་མས་ལགས། ང་བཅས་ཀྱི་ནང་འཁོད་ཐོན་ཁུངས་ཀྱི་ཡོང་འབོར་2022ལུ་འབད་བ་ཅིན་ཐེར་འབུམ་དྲུག་གི་དངུལ་གྲངས་ནང་འབད་བ་ཅིན་ཐེར་འབུམ་227ཐེར་འབུམ་ཨིན་ཟེར་ཞུ་ནི། འདི་འདི་ང་བཅས་ལོག་ཐབས་བཀལ་ནི་འབདཝ་ད་ལུ་ཨ་ནི་འདི་ལགས་སྲོག་རིམ་འདི་གནམ་མེད་ས་མེད་ང་བཅས་སྒྲིག་དགོ་ཟེར་ཞུ་ནི་ལགས། ད་རིས་ང་བཅས་ཀྱི་རྒྱལ་ཁབ་ནང་ལུ་སྟབས་མ་བདེཝ་ག་ཅི་སྨོ་ལགས། རྒྱལ་ཡོངས་ནང་ལུ་མི་སེར་གྱི་ལག་པར་འོང་འབབ་མེད་པའི་གི་དཀའ་ངལ། ན་གཞོན་འདི་ཚུ་ལུ་ལཱ་གཡོག་མེད་པའི་གི་དཀའ་ངལ། ཁག་ཆེ་ཤོས་འདི་ར་ང་བཅས་ཀྱི་རྒྱལ་ཡོངས་ནང་ལུ་ཏེ་མ་དངུལ་མ་ལངམ་ད་ར་ང་བཅས་ཀྱིས་ག་ཅི་འབདཝ་སྨོ་ལགས། ཕྱི་རྒྱལ་ཁབ་ལུ་རེ་དགོ་པས་ཟེར། འདི་མེན་པར་འབད་ཞིནམ་ད་ལུ་བྷུ་ཊཱན་རྟེན་འབྲེལ་པར་ཊི་བཟུམ་ཅིག་འབད་བ་ཅིན་ནང་འཁོད་ཀྱི་ཐོན་ཁུངས་འདི་ར་ང་བཅས་ཀྱིས་སྲོག་རིམ་སྒྲིང་སྟེ་གིས་རང་གི་རྐངམ་རང་གིས་ལོང་ཚུགསཔ་བཟུམ་འབད་བ་ཅིན་ནང་འཁོད་ཐོན་ཁུངས་ཡོང་འབོར་འདི་ལོག་ཐབས་ཚུན་ཚོད་སྦེ་ཡར་བསྐྱེད་དགོ་ཟེར་ཞུ་ནི། འདི་ནང་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཧོངས་ལས་འབད་དེ་འབད་ཟེར་ཅི་རུང་གཞི་སྒྱུར་གྱི་ཐོག་ལས་ལགས་ཨི་ཀོ་ནོ་མིག་ཊེ་རཱནསི་ཕོར་མེ་ཤཱན་ཟེར་ང་བཅས་ཀྱིས་གླིང་སྒྱུར་སྦེ་བཏང་ཞིནམ་ད་ལས་སྲིད་བྱུས་བཟང་པོ་ཏེ་ད་ཅི་ང་ཞུ་ཡི་པ་ལགས། སྲིད་བྱུས་བརྟན་ཏོག་ཏོ་འགྱུར་བ་མེདཔ་ལོ་ལྔ་བཅུ་ཕྲག་གཅིག་ཅིག་ལུ་འགྱུར་བ་མེད་པ་ཅིན་ལས་སྒེར་སྡེ་འདི་ཚུ་སེམས་ཤུགས་ཐོབ། ཞི་གཡོགཔ་འདི་ཚུ་སེམས་ཤུགས་ཐོབ། སོ་ནམ་པ་འདི་ཚུ་སེམས་ཤུགས་ཐོབ་ཡོད་ད་དེ་ལས་ང་བཅས་ཀྱི་རྒྱལ་ཡོངས་ཀྱི་དམིགས་ཡུལ་འདི་འགྲུབ་ཚུགས་ཟེར་ཞུ་ནི་ཨིན་ལགས། ད་ལྟོ་གི་སྟབས་མ་བདེཝ་འདི་ར་སྲིད་བྱུས་ཏེ་ཟླཝ་གཅིག་ནང་སོང་ཟླཝ་གཅིག་གི་རྒྱབ་ལས་ད་རུང་འདི་ལྷམ་འགྱོ་མི་ལགས། འདི་སྟབས་མ་བདེཝ་ཡོད་ནི་འདི་གིས་ར་སྲིད་བྱུས་འདི་བརྟན་ཏོག་ཏོ་ལགས། ང་བཅས་ཨིང་སྐད་ནང་འབད་བ་ཅིན་ policy stability, predictability and reliability དགོ། ཏེ་ཨ་ནི་འདི་གནམ་མེད་ས་མེད་ཟད་འགྲོ་ཐེབས་བཏང་དགོ་པའི་མི་འདི་ང་བཅས་འབད་ཚུགས་པའི་གི་ཁས་བླངས་ཨིན། ཁག་ཆེ་ཤོས་འདི་ར་ང་བཅས་ཀྱི་འབྲུག་པའི་མི་ཁུངས་རེ་རེ་གི་རྒྱལ་ཡོངས་ཀྱི་མི་སྒེར་ཚུ་རུང་འབྲུག་པའི་མི་ཁུངས་རེ་རེ་གི་རེ་བ་འདི་ང་བཅས་རྒྱལ་རབས་ཕྱུགཔོ་འགྱོ་དགོ་ཟེར། མི་སེར་ཕྱུགཔོ་འགྱོ་དགོ། རྒྱལ་ཁབ་ཕྱུགཔོ་འགྱོ་དགོ་ཟེར་བའི་གི་ཏེ་རེ་བ་ཡོད། བྷུ་ཊཱན་རྟེན་འབྲེལ་པར་ཊི་གིས་འདི་དང་ལྟ་སྟངས་འདི་ང་བཅས་ཁས་བླངས་འདི་དེ་སྦེ་བཞེངས་ཡི་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་གསལ་ཞུ་ཕུལ་མི་མཇུག་འདི་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལུ་ཕོགཔ་ཨིན་པས། ཏེ་ངོ་ཚབ་ཀྱི་ཁ་ཐུག་ལས་སྐར་མ་བཞི་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་རིས་ནཱ་ལུ་སྤྱི་ཚོགས་བཞི་པ་གི་རྒྱལ་ཡོངས་ཚོགས་སྡེ་གི་མི་མང་གསལ་བསྡུར་པན་མང་འདེམས་ཁོངས་ཀྱི་མི་མང་གསལ་བསྡུར་ནང་ལུ་བྱོན་གནང་མི་སྐུ་མགྲོན་ཆེ་འབྲིང་ཆུང་གསུམ་ཡོངས་དང་རྒྱང་བསྒྲགས་བརྙན་ཐུང་གཟིགས་བཞུགས་མི་དང་རྒྱང་བསྒྲགས་སྙན་གསན་གནང་མི་ཡོངས་ལུ་པན་མང་འདེམས་ཁོངས་ཀྱི་མཐུན་སྒྲིལ་ཚོགས་པ་གི་ངོ་ཚབ་ཀརྨ་སྒྲོལ་མ་ང་ར་གི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་114པ་ནང་ལུ་གསུང་བཤད་ནང་ལུ་བཀའ་སློབ་རྒྱལ་ཁབ་ཕྱུགཔོ་མི་སེར་ཕྱུགཔོ་སྦེ་བཟོ་དགོ་པའི་བཀའ་འདི་གནངམ་ལས་བརྟེན་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་ཡང་ད་འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་བཀའ་སློབ་འདི་ཞུ་ཞིནམ་ལས་ང་བཅས་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཟེར་འབྲུག་མཐུན་སྒྲིལ་ཚོགས་པ་གི་ལྟ་བ་དང་གཞི་རྩ་མི་སེར་ཡོངས་ལུ་སྤྱི་འོག་1000ལྷག་ཙམ་ཅིག་དང་རྒེད་འོག་205ག་ར་ནང་ལུ་མི་སེར་འདི་ཚུ་གཅིག་ཁར་གྲོས་བསྟུན་འབད་དེ་གིས་བསྟུན་གྲོས་འབད་དེ་གིས་ཁས་བླངས་འདི་ཚུ་གྲུབ་སྟེ་ཡོད་ཟེར་ཞུ་དོ་ལགས། དེ་ཡང་ང་བཅས་ཀྱིས་གཞི་འདི་ག་ཅི་ལུ་བཞག་ཡི་གོ་ཟེར་བ་ཅིན་དབང་པོ་ལྔ་དང་དཔལ་འབྱོར་གྱི་དབང་པོ་ལྔ་དང་འབྱུང་བ་བཞི་ལུ་གཞི་བཞག་སྟེ་གིས་སྦེ་ང་བཅས་ཀྱི་གཞི་རྟེན་འདི་གི་མིང་ཡང་དཔལ་འབྱོར་གྱི་འབྱུང་བ་བཞི་ལུ་གཞི་བཞག་སྟེ་གིས་སྦེ་དཔལ་འབྱོར་ཉི་ཟེར་དཔལ་འབྱོར་གྱི་གཞི་རྩ་ཟེར་སན་ནོ་མིག་ཟེར་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འདི་ཕུལ་དོ་ཟེར་ཞུ་དོ་ལགས། ད་ང་བཅས་ཚོགས་པ་ལྔ་གི་གྲས་ཁ་ལས་དམིགས་བསལ་དུ་འབྲུག་མཐུན་སྒྲིལ་ཚོགས་པ་འདི་ང་ར་གིས་ག་ཅི་སྦེ་གདམ་འཐུ་འབད་འབདཝ་སྨོ་ཟེར་ཨ་ནི་གི་དོན་དག་ཆུང་ཀུ་ཅིག་ཞུ་བ་ཅིན་ལགས། ང་ར་འབྲུག་མཐུན་སྒྲིལ་ཚོགས་པ་གི་སྲོག་འཛིན་ལགས་དྲག་ཤོས་ཀུན་དགའ་ཚེ་རིང་ཁོ་ར་ད་ལྟོ་གི་དུས་རབས་འདི་ནང་ལུ་དུས་རབས་21པ་ནང་ལུ་དཔལ་འབྱོར་གྱི་གནས་སྟངས་ཉམས་འགྱོ་བའི་གི་དུས་ཚོད་ནང་ལུ་ཁོ་ར་དཔལ་འབྱོར་ལུ་ཉམས་མྱོང་དང་མཁས་དབང་ཡོད་མི་གི་མི་ངོམ་ཅིག་འབདཝ་ལས་ཏེ་ང་བཅས་འབྲུག་རྒྱལ་ཁབ་ནང་ཐད་ཀར་དུ་དཔལ་འབྱོར་ཡར་རྒྱས་གཏང་ནི་ལུ་ང་བཅས་ར་སྲོག་འཛིན་གྱིས་སྦེ་ ཕན་ཐོགས་ནི་མས་ཟེར་མནོ། ང་བཅས་འབྲུག་མཐུན་སྒྲིལ་ཚོགས་པ་གི་གཙོ་འཛིན་སྦེ་བཞག་མི་ལུ་དེ་ར་ང་ར་གི་ཧོངས་ལས་ཡང་ཡིད་ཆེས་དང་ངལ་རངས་སྦོམ་སྦེ་བྱུང་ཚུགས་ནི་འདི་གིས་དམིགས་བསལ་དུ་འབྲུག་མཐུན་སྒྲིལ་ཚོགས་པ་གདམ་འཐུ་འབད་དགོ་མི་འདི་དེ་ཨིན་ཟེར་ཞུ་དོ་ལགས། ད་ཁས་བླངས་ཧ་ལམ་ཅིག་ཞུ་ཚར་ཡི། ཨིན་དེ་འབད་རུང་ང་ར་གི་ཧོངས་ལས་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་དག་པ་ཅིག་ཞུ་ནི་ལགས། འདེམས་ཁོངས་ནང་ལུ་ང་བཅས་ར་འདེམས་ངོ་གི་ཡིག་ཚང་ཅིག་འདེམས་ཁོངས་ནང་ལུ་གཞི་བཙུགས་འབད་ནི་གི་ཁས་བླངས་ཅིག་དེ་ཨིན་ཟེར་ཞུ་དོ་ལགས། དེ་ལས་ཅིག་འདི་ང་བཅས་ར་ས་གཞི་འཛིན་སྐྱོང་འབད་ནི་གི་དོན་ལུ་སྤྱི་འོག་རེ་རེ་ནང་ལུ་ཨེ་ཀར་50་རེ་སྦེ་བཞག་ཡི་ཟེར་ཞུ་དོ་ལགས། དེ་ལས་ང་བཅས་ར་འཕྲུལ་ཆས་སོ་ནམ་འཕྲུལ་ཆས་མི་ནི་པ་ཝར་ཊི་ལར་ཟེར་མི་འདི་ང་བཅས་གཞུང་གི་ཁ་ཐུག་ལས་གྲོགས་རམ་50་སྦེ་བརྒྱ་ཆ་ལས་འབད་བ་ཅིན་50་སྦེ་གྲོགས་རམ་ཕུལ་ནི་གི་ཁས་བླངས་ནང་ཚུད་དེ་ཡོད་ལགས། དེ་ལས་ཅིག་འདི་རི་དྭགས་སེམས་ཅན་སྲུང་སྐྱོབ་འབད་ནི་གི་དོན་ལུ་ང་བཅས་ཀྱིས་ལྕགས་ཀྱི་དྲ་མིག་དང་ལྕགས་ཀྱི་རཝ་ཕུལ་ནི་གི་ཁས་བླངས་ནང་ཚུད་དེ་ཡོད་ཟེར་ཞུ་དོ་ལགས། དེ་ལས་ང་བཅས་ར་སོ་ནམ་གྱི་སྣུམ་འཁོར་གྱི་ལམ་ལགས། གནམ་བྱཱར་དང་དགུན་མེན་པའི་སྣུམ་འཁོར་གྱི་ལམ་ཅིག་ཕུལ་ནི་གི་ཁས་བླངས་ནང་ཚུད་དེ་ཡོད་ཟེར་ཞུ་དོ་ལགས། དེ་ལས་ཅིག་འདི་ང་བཅས་ར་ཚེ་སྲོག་ཉེན་བཅོལ་འདི་ཨིན་མས་ལགས། ད་ལྟོ་འབད་བ་ཅིན་30000་ད་ང་བཅས་ཀྱི་ཧོངས་ལས་འབད་བ་ཅིན་འབུམ་གཅིག་ལུ་ཡར་སེང་འབད་དེ་ཕུལ་ནི་གི་ཁས་བླངས་ནང་ཚུད་དེ་ཡོད་ཟེར་ཞུ་དོ་ལགས། དེ་ལས་ཅིག་འདི་ང་བཅས་ར་དཔེ་སྟོན་གྱི་ཁྱིམ་ལགས། ང་བཅས་ར་གཞལམ་སྒང་རྫོང་ཁག་འདི་རྫོང་ཁག་20་གི་ནང་ལས་མཐའ་ཟུར་གྱི་རྫོང་ཁག་ཅིག་ཨིན་པ་གིས་མ་ཚད་ང་བཅས་ར་དབུལ་ཕོངས་མཐོ་ཤོས་ཡོད་པའི་གི་རྫོང་ཁག་ཅིག་འབད་འབད་ནི་འདི་གིས་ང་བཅས་ར་ཐད་ཀར་དུ་ང་བཅས་གཞལམ་སྒང་རྫོང་ཁག་ནང་ལུ་དཔེ་སྟོན་གྱི་ཁྱིམ་རྐྱབ་ཕུལ་ནི་གི་300་དེ་ཅིག་ཕུལ་ནི་གི་ཁས་བླངས་ནང་ཚུད་དེ་ཡོད་ཟེར་ཞུ་དོ་ལགས། དེ་གིས་མ་ཚད་ང་བཅས་ར་ལྟ་བཤལ་ཡར་དྲག་བཏང་ནི་གི་དོན་ལུ་ད་ལྟོ་འབད་བ་ཅིན་ལྟ་བཤལ་གྱི་འཐུས་ཡར་སེང་འབད་དེ་ཡོད་ལགས། ཏེ་ང་བཅས་ཀྱིས་འབད་བ་ཅིན་ཉིན་གྲངས་ལྔ་གི་དོན་ལས་འབད་བ་ཅིན་ལྟ་བཤལ་གྱི་འཐུས་500་སྦེ་ཕུལ་ནི་གི་ཁས་བླངས་ནང་ཚུད་དེ། དེ་ལས་ཉིན་གྲངས་ཡུ་ཨེསི་ཌོ་ལར་500་སྦེ་ཕུལ་ནི་གི། དེ་ལས་ང་བཅས་ཉིན་གྲངས་10་གི་ཡར་ཅིག་འབད་བ་ཅིན་750་ཕུལ་ནི་གི་ཁས་བླངས་ནང་ཚུད་དེ་ཡོད་ཟེར་ཞུ་དོ་ལགས། དེ་ལས་ཅིག་འདི་ང་བཅས་ར་ལྟ་བཤལ་ཡར་དྲག་བཏང་ནི་གི་དོན་ལུ་གཟིགས་སྒོ་འདི་ཐེབས་ཅིག་སྦེ། ལགས་ལགས་བཀའ་དྲིན་ཆེ། ད་ནཱ་གིས་དུས་ཚོད་ཁར་གསུང་གནང་སྟེ་དེ་ལུ་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་ང་བཅས་སྐར་མ་6་གི་རིང་དྲི་བ་དྲིས་ལན་གྱི་གོ་སྐབས་འདི་ཨིན་ཞུ་ནི། ད་ངོ་ཚབ་གཞན་མི་ཚུ་གི་ཁ་ཐུག་ལས་དྲི་བ་ཡོད་པ་ཅིན་ཕྱག་ཡར་སེང་བཀའ་དྲིན་བསྐྱང་གནང་ཞུ་ནི། ལགས་ཕོ་བྲང་རྟེན་འབྲེལ་ཁ་ཐུག་ལས་འདུག་ལགས། ང་བཅས་ར་ནཱ་འབྲུག་མཐུན་སྒྲིལ་ཚོགས་པ་ཏེ་ཨམ་སྲུ་བུ་ཚུ་སྦེ་ཐོན་འབདཝ་ད་ལུ་ང་བཅས་ཧོངས་ཏོ་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་ང་བཅས་ནཱ་པན་སྦང་འདེམས་ཁོངས་ཟེར་རུང་རྒྱལ་ཡོངས་ཀྱི་དཀའ་ངལ་ཆེ་ཤོས་ཅིག་ག་ཅི་ཡོད་མས་ཟེར་བ་ཅིན་སྐྱིན་འགྲུལ་འདི་ཚུ་ཏེ་དུས་ཚོད་ཁར་མ་ཐོབ། ཐོབ་སྟེ་འབད་རུང་སྐྱེད་ཡང་མཐོ་བའི་གི་ཏེ་དཀའ་ངལ་ཡོད་ཟེར་བའི་གི་ལོ་རྒྱུས་བཤད་འབདཝ་ད་ཕོ་བྲང་རྟེན་འབྲེལ་པར་ཊི་གི་ཧོངས་ཏོ་ལས་འབད་བ་ཅིན་སྐྱེད་ཉུང་དྲགས་འདི་དང་གཅིག་ཁར་ལུ་ཏེ་ཐོབ་ནི་ལུ་ག་དེ་མགྱོགས་མགྱོགས་ཁག་ཆེཝ་དེ་ར་ང་བཅས་གཏམ་ཚུ་ད་ལུ་ས་སྐྱའི་གོང་ཚད་འདི་ཟེར་ཏེ་མར་ཡོད་པའི་གི་ལོ་རྒྱུས་ཨིན་མས། འདི་ག་ར་ང་བཅས་ཀྱིས་བསྐྱར་ཞིབ་འབད་དེ་གིས་ཡར་སེང་ནི་ཟེར་འབྲུག་དགེ་ལེགས་དངུལ་འཛིན་དབང་གཞུང་དབང་འཛིན་དང་གཅིག་ཁར་ཏེ་སླབ་ཐེབས་ཏེ་གིས་སྦེ་འཆར་གཞི་དེ་སྦེ་བརྩམས་ཏེ་འབྲུག་མཐུན་སྒྲིལ་ཚོགས་པ་གི་ཧོངས་ཏོ་ལས་འདི་ང་བཅས་ཀྱི་དཔལ་འབྱོར་འདི་ཡར་དྲག་བཏང་ནི་གི་དོན་ལུ་ཏེ་ཁྱེད་ར་གི་ཁས་བླངས་ནང་ལུ་འཁོད་དེ་ཡོད་པ་ཅིན་ཏེ་ང་གོ་སྐབས་ཕུལ་དོ་ཟེར་ཞུ་ནི་ལགས། ཏེ་ལགས་ལགས་བཀའ་དྲིན་ཆེ་ལགས། ང་བཅས་འབྲུག་མཐུན་སྒྲིལ་ཚོགས་པ་གི་ངོས་ལས་འབད་རུང་ད་ང་བཅས་ར་RICB་ཟེར་སླབ་མི་ལགས། ཨ་ནི་འདི་ཚུ་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་ང་བཅས་ཀྱིས་ཡང་ཁས་བླངས་ནང་འདི་ཚུད་དེ་ཡོད་ཟེར་ཞུ་དོ་ལགས། ལགས། མཉམ་རུབ་ཁ་ཐུག་ལས་ཕྱག་སེང་གནང་སྟེ་ལགས། ལགས་ལགས། ད་ང་ར་གི་དྲི་བ་འདི་འབད་བ་ཅིན་ལགས། ད་མཐུན་སྒྲིལ་ཚོགས་པ་འདི་ལགས། འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་མི་སེར་གྱི་བསྟུན་གྲོས་གནང་སྟེ་གིས་སྦེ་ཏེ་ཁས་བླངས་གསལ་བསྒྲགས་འདི་ཚུ་ཨ་ནཱ་ལས་རྟགས་དྲངས་ཏེ་གིས་སྦེ་བཟོ་བཟོཝ་ཨིན་ཟེར་གསུངས་གནང་སྟེ་ལགས། འདི་ཚུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། དེ་འབདཝ་ད་ལུ་ཏེ་མི་སེར་ལ་ལུ་ཅིག་གིས་བསྟུན་གྲོས་ཕུལཝ་ད་ལུ་ལགས། རང་གི་དོན་ལས་ཏེ་རང་ཁེ་སང་ཐོབ་ནི་གི་དོན་ལས་ཏེ་ཨ་ནི་འབད་བ་ཅིན་མི་དྲག་ག་ཟེར་ཏེ་ཨ་ནི་སྦེ་སླབ་ཐོནམ་ད་ལུ་ཏེ་འདི་བརྟག་དཔྱད་ག་དེ་སྦེ་མཛད་དོ་ག། ཏེ་མི་སེར་ལུ་བསྟུན་གྲོས་ཞུཝ་ད་ལུ་ཏེ་མི་སེར་གྱི་བསྟུན་གྲོས་ཡོད་ཚད་ཅིག་ག་ར་ཏེ་བསྟུན་གྲོས་འདི་ལེན་ཞིནམ་ད་ལས་ཏེ་ག་ར་ཁས་བླངས་གསལ་བསྒྲགས་ཚུད་མི་དང་ཡང་རེ་རེ་གཉིས་གཉིས་ཀྱིས་ཏེ་རང་རྐྱང་གིས་རང་གི་དོན་དག་སྒྲུབ་ནི་གི་དོན་ལས་ཏེ་བསྟུན་གྲོས་ཕུལ་འབདཝ་ད་ལུ་འདི་ཚུ་བརྟག་དཔྱད་ག་དེ་སྦེ་མཛད་དོ་ག། ཨ་ནི་ཅིག་གསུང་ཚུགས་པ་ཅིན་ཟེར། ཏེ་ལགས་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། ང་བཅས་འབྲུག་མཐུན་སྒྲིལ་ཚོགས་པ་གི་ལྟ་བ་དང་གཞི་རྩ་འདི་འབྲུག་མཐུན་སྒྲིལ་མི་སེར་བསྟུན་གྲོས་སྤྱི་འོག་དང་པ་ཟེར་ཨིན་ལགས། ཏེ་ང་བཅས་ཀྱིས་མི་སེར་འདི་ཚུ་གཅིག་ཁར་ལུ་བསྟུན་གྲོས་འབད་ཁོང་གི་བཀའ་སློབ་ལམ་སྟོན་འདི་ཚུ་ག་ར་ཐོ་བཀོད་འབད་དེ་གིས་སྦེ་སྲོག་རིམ་སྒྲིག་སྟེ་གིས་སྦེ་ཕུལ་མི་གི་ཁས་བླངས་གསལ་བསྒྲགས་ཙང་ཙ་ར་ཨིན་ལགས། ཏེ་མི་སེར་འདི་ཚུ་མི་སེར་རེ་རེ་གི་ཁས་བླངས་རྐྱངམ་ཅིག་མེན་ལགས། ང་བཅས་མི་སེར་ཡོངས་ལུ་ག་ར་ལུ་ཕན་ཐོགས་པའི་གི་ཁས་བླངས་སྲོག་རིམ་སྒྲིག་སྟེ་གིས་སྦེ་ར་མི་སེར་འདི་ཚུ་གཅིག་ཁར་མ་བཏུབ་བཏུབ་སྦེ་བསྟུན་གྲོས་འབད་དེ་གིས་སྦེ་བཟོ་བཟོ་གི་ཁས་བླངས་ཙང་ཙ་ར་ཨིན་ཟེར་ཞུ་དོ་ལགས། ལགས། ངོ་ཚབ་གཞན་མི་ཚུ་ཁ་ཐུག་ལས་ཡོད་ག་ལགས། འབྲུག་ཕུན་སུམ་ཚོགས་པ་ཁ་ཐུག་ལས། ལགས་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་དང་པ་ར་ཁག་ཆེ་ཤོས་ར་ད་ནཱ་ན་གཞོན་ཏེ་བུམོ་ཏེ་ང་བཅས་རྒྱབ་སྐྱོར་ཕུལ་ནི་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ལས་བརྟེན་ང་རའི་ཁ་ཐུག་ལས་འདེམས་ངོ་སྦེ་ ཏེ་ད་རིས་ཐོན་གནང་མི་ལུ་ཏེ་ངལ་རངས་དང་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ཏེ་དྲི་བ་ཟེར་རུང་མ་པ་ཨ་རྟག་ར་ཐོན་མི་གི་ལོ་རྒྱུས་ཅིག་མས་ལགས། ཏེ་ནཱ་གསོལ་སྟོན་ནང་ལས་ཐོན་ཏེ་ཏེ་མར་ཏེ་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཁ་ཙ་འབད་བ་ཅིན་མར་ཨོསི་ཊྲེ་ལི་ཡ་ལུ་སྨན་ཁང་ཅིག་ཉོ་ནི་ཟེར། དོ་རུང་ཤུལ་ལས་ཀྱི་གསོལ་སྟོན་ནང་ལས་ཕར་དོ་རུང་སྨན་ཁང་ཅིག་མེན་ཏེ་ཧོསི་ཊེལ་ཅིག་ཡང་ཉོ་ནི། དེ་ལས་རྒན་རྒས་ཀྱི་ཁྱིམ་ཅིག་ཡང་ཉོ་ནི་ཟེར། ད་ཨ་ནི་འབདཝ་ད་ལུ་འདི་ཁས་བླངས་ནང་ར་དེ་སྦེ་ཡོདཔ་ཨིན་ན་ཏེ་ཁྲལ་ཁྲལ་ཡར་ཐེབས་སྦེ་ཐེབས་སྦེ་ཨ་ནི་ཅིག་ནཱ་ནཱ་གི་ཁ་ཐུག་ལས་དོགས་སེལ་ཆུང་ཀུ་ཅིག་གནང་ཚུགས་པ་ཅིན་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། འདི་ཁས་བླངས་ནང་ཚུད་དེ་ཡོད་ཟེར་ཞུ་དོ་ལགས། ད་ང་བཅས་ཀྱིས་ཨོསི་ཊྲེ་ལི་ཡ་ལུ་སྨན་ཁང་ཅིག་ཉོ་ནི་གི་ཁས་བླངས་ནང་ཚུད་དེ་ཡོད་ལགས། དེ་རིང་ད་རུང་རྒན་རྒས་འདི་ཚུ་གི་ཁྱིམ་ཅིག་ཨ་ནི་འབད་ནི་གི་ཡང་འདི་ཡང་ཁས་བླངས་ནང་ཚུད་དེ་ཡོད་ལགས། འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ད་ལྟོ་དཔལ་འབྱོར་མར་ཉམས་སྦེ་ཡོད་པའི་གི་དུས་ཚོད་ནང་ལུ་ང་བཅས་ཀྱིས་སྦེ་མ་དངུལ་གྲོགས་རམ་ཕུལ་ནི་གི་མེན་ལགས། མར་འགྲོ་ཕྱི་རྒྱལ་ཁབ་ནང་ལས་ཕར་ཕྱག་ལཱ་གནང་ལཱ་འབད་བའི་སྡོད་མི་འདི་ཚུ་གིས་སྦེ་ཁོང་འདི་ཚུ་གི་མ་དངུལ་འདི་ཚུ་ང་བཅས་ར་ང་བཅས་ཀྱི་ཤེར་ཧོལ་ཌར་ཟེར་ཤེར་ཟེར་སླབ་མི་ལགས། ཨ་ནི་འདི་ཚུ་ཕར་སྤྲོད་དེ་གིས་སྦེ་ཁོང་ལུ་ད་ང་བཅས་ཀྱི་གཞུང་གི་ཁ་ཐུག་ལས་ད་འབྲུག་མཐུན་སྒྲིལ་ཚོགས་པ་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ང་བཅས་ཀྱི་ཁ་ཐུག་ལས་སྦེ་འགོ་འདྲེན་འཐབ་སྟེ་གིས་སྦེ་ཕུལ་ནི་གི་ཁས་བླངས་ནང་ཚུད་དེ་ཡོད་ཟེར་ཞུ་དོ་ལགས། ལགས། ད་རུང་དུས་ཚོད་འདུག་ལགས། ད་ལགས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས། ལགས། ད་ནི་ང་བཅས་ཀྱི་མཐུན་སྒྲིལ་ཚོགས་པ་ཁ་ཐུག་ལས་མ་པ་ང་རའི་ཁ་ཐུག་ལས་འབད་དེ་འབད་རུང་ད་ང་བཅས་ཀྱི་འབུམ་སྤྱི་ཅིག་ཐོན་འབདཝ་ད་ལུ་ངལ་རངས་དང་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། ད་བཙག་འཐུ་གི་འདི་ནང་ལུ་ཨ་ནི་བཟུམ་བཅའ་མར་གཏོགས་ཚུགས་མི་འདི་ད་ང་བཅས་ག་ར་ཏེ་ངལ་རངས་དགོཔ་གཞི་ཅིག་ཨིན་མས་ཟེར་ཞུ་ནི། ཏེ་ད་རིས་ནཱ་བུ་གི་བཙག་འཐུ་གི་ཨ་ནི་ཁས་བླངས་གསལ་བསྒྲགས་འདི་ནང་ལུ་ཅིག་ད་ང་བཅས་ཨམ་སྲུ་འདི་ཕོ་སྐྱེས་དང་གཅིག་ཁར་འགྲན་འགྲན་སྦེ་ཏེ་ང་བཅས་ར་གོ་སྐབས་ལེན་ནི་གི་དོན་ལུ་ད་བརྒྱ་ཆ་ལས་ཀོ་ཊ་འབད་བ་ཅིན་30དེ་ཅིག་ཏེ་ཕུལ་དགོཔ་སྦེ་འདུག། འདི་ཚུ་ནཱ་བུ་ཁ་ཐུག་ལས་ག་དེ་སྦེ་ཨིན་ན་འདི་ཚར་གཅིག་གསལ་ཞུ་གནང་ད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ང་བཅས་ཀྱིས་འདི་ཡང་ཁས་བླངས་ནང་ཚུད་དེ་ཡོད་ཟེར་ཞུ་དོ་ལགས། བརྒྱ་ཆ་30ཨམ་སྲུ་འདི་ཚུ་སྲིད་ཚོགས་ནང་བཅའ་མར་གཏོགས་བཅུག་ནི་གི་ཁས་བླངས་ནང་ཚུད་དེ་ཡོད་ལགས། འདི་ཡང་ང་བཅས་ཨམ་སྲུ་འདི་ཚུ་ད་ལྟོ་ཚུན་ཚོད་འབད་བ་ཅིན་ཨམ་སྲུ་འདི་ཚུ་གདོང་ཁར་འཐོན་སྦེ་ལཱ་འབད་མི་ཉུང་སུ་ཅིག་འདུག་ལགས། ཨིན་ཨ་ནི་གིས་མ་ཚད་ང་བཅས་སྲིད་ཚོགས་ནང་བཅའ་མར་གཏོགས་མི་ཨམ་སྲུ་གི་གྱངས་ཁ་འདི་ཉུང་སུ་ཉུང་ར་ཉུང་ལགས། ཨ་ནི་འབདཝ་ད་ང་བཅས་ཀྱིས་ཨ་ནི་ཨམ་སྲུ་འདི་ཚུ་ལུ་སེམས་ཤུགས་ཐེབས་ཅིག་སྦེ་བསྐྱེད་བཅུག་ནི་གི་དོན་ལས་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་དམིགས་བསལ་དུ་ཁས་བླངས་ནང་ཨམ་སྲུ་གི་གྱངས་ཁ་འདི་མངམ་སྦེ་བཅའ་མར་གཏོགས་བཅུག་ནི་གི་དོན་ལས་ཁས་བླངས་ནང་ཚུད་དགོ་མི་འདི་འདི་ཨིན་ལགས། གཅིག་འདི། དེ་ལས་གཉིས་པ་འབདཝ་ད་ལུ་ང་བཅས་ཨམ་སྲུ་འདི་ཚུ་ཧེ་མ་འབད་བ་ཅིན་ད་དཔེ་ཆ་འདི་ཚུ་ལྟ་ནི་གི་དོན་ལུ་ཡང་ཨམ་སྲུ་འདི་ཚུ་ལུ་གོ་སྐབས་ཉུང་སུ་སྦེ་སྡོད་ནུག་པ་ལགས། ད་ཨམ་སྲུ་འདི་ཚུ་གིས་འབད་མི་ཚུགས་བཅའ་མི་ཚུགས་ཟེར། ཨ་ནི་འབདཝ་ད་ཨམ་སྲུ་འདི་ཚུ་ད་ཧེང་སྐལ་ཅིག་སེམས་ཤུགས་བསྐྱེད་བཅུག་ནི་གི་དོན་ལས་ང་བཅས་མཐུན་སྒྲིལ་ཚོགས་པའི་ཁ་ཐུག་ལས་ཨ་ནི་ཁས་བླངས་ནང་ཚུད་དེ་ཡོད་ཟེར་ཞུ་དོ་ལགས། ལགས་ལགས། ད་ལྟོ་ང་བཅས་ནཱ་བུ་ཊཱན་རྟེན་འབྲེལ་ཁ་ཐུག་ལས་འབད་བ་ཅིན་གཞི་རྟེན་མཁོ་ཆས་ནང་ལུ་དཔལ་འབྱོར་གྱི་ལྷན་ཐབས་ཀྱི་མ་དངུལ་བཟུམ་ཅིག་སྦེ་གསོ་རིམ་འདི་ཐེར་འབུམ་50བཞག་སྟེ་ཡོད། ཏེ་ཁྱེད་འབྲུག་མཐུན་སྒྲིལ་ཚོགས་པ་གིས་བཟུམ་ཅིག་ང་ར་འགོ་བཟུམ་ཅིག་འབད་བ་ཅིན་ཐེར་འབུམ་10ཡོད་ཟེར་མས་པ་ལགས། དེ་ལྷན་ཐབས་ཀྱི་མ་དངུལ་འདི་ཏེ་ག་ཏེ་ལུ་ར་བཏང་ནི་ཨིན་ན་འདི་ཁྱོད་ར་གིས་གསུངས་པ་ཅིན་ཟེར་ལགས། ལགས། དེ་ལྷན་ཐབས་ཀྱི་མ་དངུལ་འདི་ང་བཅས་ཀྱིས་ད་ལྟོ་ཉིན་གྲངས་108ཀྱི་ནང་འཁོད་ནང་ང་བཅས་ར་གི་གི་རིན་ཕའི་ནན་སིང་གི་ནང་བཏང་ནི་གི་ཁས་བླངས་ཨིན་ཟེར་ཞུ་དོ་ལགས། ལགས། བཀའ་དྲིན་ཆེ། ད་ཧ་ལམ་དུས་ཚོད་ཚང་སོང་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་དང་གཅིག་ཁར་ལུ་ཏེ་དྲི་ལན་གྱི་གོ་སྐབས་མས་ཞུ་ནི། ད་འདི་སྐར་མ་2ཡོད་ལགས། ད་འདི་ད་ལྟོ་གི་དྲི་བ་གི་རིགས་གྲས་འདི་ར་ཞུ་གེ་ཞུ་ནི། ད་ང་བཅས་ར་མཐུན་སྒྲིལ་གྱི་ཁ་ཐུག་ལས་ཏེ་ཨམ་སྲུ་བརྒྱ་ཆ་30དེ་ཅིག་ཏེ་ང་བཅས་ཏེ་གོ་སྐབས་བྱིན་ནི་གི་མས། ཏེ་ཀོ་ཊ་ཟེར་དེ་སྦེ་སྐྱེཝ་ང་བཅས་ཁོང་ར་གི་སྐྱེ་སྒོ་བཟུམ་ཅིག་སྦེ་སྐྱེ་བགོ་བཤའ་བཟུམ་ཅིག་སྦེ་བྱིན་ནི་གི་ཨིན་མས། ཨ་ནི་འབདཝ་ད་ལ་ལུ་ཅིག་ཚ་གྱང་འདུག་ལགས། མི་སེར་ལ་ལུ་ཅིག། ད་ནི་བགོ་བཤའ་འདི་དེ་སྦེ་བྱིན་དཔ་འདྲཝ་ཅིག་འབད་བ་ཅིན་ད་འདེམས་ཁོངས་ག་ཏེ་ལས་བྱིན་ནི་ཨིན་ན་ས་གནས་ག་ཟེར་མི་འདི་ལས་བརྒྱ་ཆ་30ལ་ལུ་ཅིག་འདི་ཕོ་སྐྱེས་མ་པ་ལས་ར་དེ་ལུ་གདམ་འཐུ་མ་འབད་བར་བཞག་དགོ་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་ལུ་ཨ་ནི་ཚུ་ཅིག་ག་དེ་སྦེ་ཏེ་དབྱེ་བ་ཕྱེ་ནི་ཨིན་ན་ཨ་ནི་ཧ་གོ་དགོཔ་ཁག་ཆེ་ཟེར་ལ་ལུ་ཅིག་ཨ་ནི་གསུངམ་མས་པ། ཨ་ནི་ཅིག་ལགས་དོགས་སེལ་ཅིག་གནང་དགོཔ་ཁག་ཆེ་ནི་མས་ལགས། ལགས་བཀའ་དྲིན་ཆེ་ལགས། ཨ་ནི་འདི་ད་ཕོ་སྐྱེས་ཨ་ནཱ་ལས་བཏོན་ནི་ཨམ་སྲུ་ཨ་ནཱ་ལས་བཏོན་ནི་ཟེར་འདི་ད་ལྟོ་འདི་ངོས་འཛིན་འབད་དེ་འདི་མེད་ཟེར་ཞུ་དོ་ལགས། དེ་འདི་ཨམ་སྲུ་རང་གི་ལྕོགས་གྲུབ་ཡོད་མི་ཨམ་སྲུ་འདི་འདེམས་ཁོངས་འབད་རུང་རྫོང་ཁག་འབད་རུང་ག་ཏེ་ལས་ལྕོགས་གྲུབ་ཡོད་མི་འདི་ད་གནས་སྟངས་དང་འཁྲིལ་འཁྲིལ་སྦེ་གདམ་འཐུ་འབད་དེ་ར་འདི་ནང་ལུ་བཅའ་མར་གཏོགས་བཅུག་དགོ་ཟེར་ཞུ་དོ་ལགས། ལགས། ད་ད་ཅི་གི་ད་ཁས་བླངས་དང་རིགས་བསྒྲེས་འདི་ར་མ་པ་ད་ཅི་ང་བཅས་ར་མི་མཉམ་ཞུགས་ཚུ་ལུ་ཏེ་ཁྱིམ་དང་འདི་ཚུ་གི་བྱིན་ནི་གི་དེ་འདུག། ཏེ་ཨིན་རུང་ཁས་བླངས་གསལ་བསྒྲགས་ནང་འདི་ཚུད་ནུག་ཚུད་དེ་འབད་ཟེར་ཅི་རུང་ཏེ་གཞལམ་སྒང་རྫོང་ཁག་གི་ནང་ལུ་ཏེ་དེམ་ཅིག་བྱིན་ནི་ཟེར་བའི་གི་ཏེ་ལོ་རྒྱུས་འདི་ཚུ་ཁས་བླངས་གསལ་བསྒྲགས་ནང་མིན་འདུག། ཏེ་ནཱ་གིས་ད་ཅི་གྱངས་ཁ་ཅིག་གསུངས་གནང་སྟེ་ད་འདི་ཚུ་ད་ཁྱོད་ར་གི་དམིགས་བསལ་གྱི་ད་འདེམས་ཁོངས་ཀྱི་ཁས་བླངས་སྦེ་ཕུལ་ཡི་ན་ག་དེ་སྦེ་ཨིན་ན་ཨ་ནི་ཅིག་ལགས། ལགས་ལགས། མ་པ་ཁས་བླངས་གསལ་བསྒྲགས་ནང་འདི་ཁྱིམ་5000ལྷག་ཙམ་ཅིག་ཁྱིམ་5000འདི་ཕུལ་ནི་སྦེ་ཁས་བླངས་གནང་ཡི་ལགས། ཨིན་རུང་ང་བཅས་ཀྱི་གཞལམ་སྒང་རྫོང་ཁག་འདི་མཐའ་ཟུར་གྱི་རྫོང་ཁག་ཅིག་སྦེ་འབདཝ་ད་ལུ་ང་བཅས་མི་སེར་ཉམ་ཆུང་མངམ་ར་ཨ་ནི་གཞལམ་སྒང་རྫོང་ཁག་ནང་ཨིན་ལགས། ཨ་ནི་སྦེ་འབདཝ་ད་ང་བཅས་ཀྱིས་ད་གལ་སྲིད་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཁྱིམ་300ལྷག་ཙམ་ཅིག་ང་བཅས་ར་གཞལམ་སྒང་རྫོང་ཁག་ནང་རྐྱབ་ནི་གི་འོས་འབབ་ཅིག་མཐོངམ་མས་ཟེར་ཨ་ནི་འབད་ནི་འདི་གིས་ང་གིས་ཞུ་ཞུཝ་ཨིན་ལགས། ལགས་སོ། ད་དུས་ཚོད་ཨ་ཙི་ཅིག་འདུག་ལགས། ང་རའི་ཁ་ཐུག་ལས་དྲི་བ་ཐུང་ཀུ་ཞུ་གེ་ལགས། ད་ད་ཅི་ནཱ་གི་ཁས་བླངས་ནང་ལུ་ཕུལ་ཏེ་ད་ང་བཅས་ར་མི་སེར་འདི་ཚུ་དང་གཅིག་ཁར་ལུ་རྒེད་འོག་རེ་རེ་བཞིན་དུ་དང་གཅིག་ཁར་ལུ་བསྟུན་གྲོས་འདི་ཚུ་གནང་ཡི་ཟེར། འདི་ནང་དུ་ཉིད་ལས་སྤྱི་འོག་གི་མི་སེར་དང་གཅིག་ཁར་ཏེ་ནཱ་གི་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་པན་སྦང་གི་འདེམས་ཁོངས་ནང་ལས་སྤྱི་འོག་གི་མི་སེར་འདི་ཚུ་དང་གཅིག་ཁར་ཚུར་འདི་གནང་ཞིནམ་ལས་སྦེ་ཁས་བླངས་ནང་ལུ་ག་ཅི་ར་ཚུད་ཅི་ག་ཟེར་ལགས། ལགས་ལགས། ལགས། ད་དུས་ཚོད་ཚང་སོང་། ད་གོངམ་མ་སྤྲོད། ད་འདི་གི་མཐའ་མ་མཇུག་བསྡུ་གི་ནང་ལུ་གསལ་བཤད་ཕུལ་གནང་རུང་བཏུབ་ལགས། ཨ་ནི་འདི་དང་གཅིག་ཁར་ལུ་ད་ང་བཅས་དྲི་ལན་གྱི་ལས་རིམ་འདི་ཡང་དེ་ཅིག་སྦེ་མཇུག་བསྡུཝ་མས། ཏེ་འདི་གིས་མ་དོ་བར་ད་ང་བཅས་སྐོར་ཐེངས་དང་པ་འདི་ཡང་ཏེ་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་ནཱ་ལས་མར་ང་བཅས་སྐོར་ཐེངས་གཉིས་པ་འདི་ཨིན་ལགས། ད་སྐོར་ཐེངས་གཉིས་པ་གུ་ལྷོདཔ་ད་ལུ་ཏེ་སྐོར་ཐེངས་གཉིས་པ་འདི་ང་བཅས་ཀྱིས་དོན་ཚན་ཅིག་གདམ་ཁ་རྐྱབ། ཏེ་དོན་ཚན་འདི་གུ་ལུ་ཏེ་ནཱ་ལས་གདམ་ཁ་རྐྱབ་མི་གིས་ག་ཨིན་དེ་སྦེ་ཟེར་འདི་གི་གསལ་ཞུ་ཕུལ་ཞིནམ་ལས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཞུ་ནི། ལགས། དོན་ཚན་འདི་སྟོན་བཀའ་དྲིན་བསྐྱང་གནང་ལགས། ལགས། ད་དོན་ཚན་དང་གཅིག་ཁར་ལུ་ང་བཅས་ཀྱི་གདམ་ཁ་ལྔ་ཡོད་ལགས། དང་པ་གཉིས་པ་ད་བཞི་པ་ལྔ་པ་ལྔ་པ་ཟེར་ཡར་སོང་ཁོང་ཡར་ལས་ཟེར་སོང་། ཨིན་རུང་གསུམ་པ་བཞི་པ་ལྔ་པ་སྦེ་ཨིན། ད་ཨ་ནི་ཅིག་བཅོ་ཁ་རྐྱབ་བཀའ་དྲིན་བསྐྱང་དགོ་ནི་མས། དང་པ་ར་དོན་ཚན་ཅིག་གདམ་ཁ་རྐྱབ་གནང་ཤིག་ལགས། ད་མི་སེར་དམངས་གཙོའི་ཚོགས་པ་ལུ་མས། དང་པ་ར་ཞུ། དོན་ཚན་དང་པ་འདི་སྟོན་བཀའ་དྲིན་བསྐྱང་གནང་ལགས། དོན་ཚན་དང་པ་ལགས། ལགས། པན་སྦང་ཁྲོམ་གྱི་དོན་ལས་ཁྱོད་ར་གི་འཆར་སྣང་ཟེར་མས་ལགས། ད་ང་བཅས་ར་པན་སྦང་ཁྲོམ་གྱི་དོན་ལས་ཏེ་ནཱ་གི་འཆར་སྣང་དང་བསམ་འཆར་ག་ཅི་ཡོད་རུང་ཏེ་སྐར་མ་3གྱི་རིང་ལུ་ཏེ་གསལ་ཞུ་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ང་བཅས་ཀྱི་ཁས་བླངས་གསལ་བསྒྲགས་ནང་འདི་ཚུད་དེ་ཡོད་པས་ཟེར་ཞུ་ནི་ལགས། ད་གོ་སྐབས་ལེགས་ཤོམ་ཅིག་ཨིན་མས། ད་ང་བཅས་པན་སྦང་འདི་པན་སྦང་གི་ཁྲོམ་འདི་ད་ལོ་མང་རབས་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ང་བཅས་པན་སྦང་གི་ཁྲོམ་འདི་ཡར་རྒྱས་བཏང་ནི་སྦེ་དེ་ལས་འདི་སྒང་ཏེ་2018ལུ་མི་དབང་མངའ་བདག་རིན་པོ་ཆེ་གིས་ཡང་ག་དེ་སྦེ་བཀའ་གནང་ཡི་ཟེར་བ་ཅིན་ལགས། ད་ང་ར་ཡང་འདི་ནང་ལུ་བཅའ་མར་གཏོགས་ནི་གོ་སྐབས་ཅིག་ཐོབ་ཅི། ཏེ་མི་དབང་མངའ་བདག་རིན་པོ་ཆེ་གིས་འདི་སྒང་དྲུང་ཁག་རྒེད་འོག་བདག་སྐྱོང་ཚུ་ལུ་ད་པན་སྦང་སྟོང་འཁོར་སྡེ་པ་གི་ཁྲོམ་འདི་འཕྲལ་མགྱོགས་སྦེ་འབད་དགོཔ་འདི་ཁག་ཆེ་སྨ་རེ་ཟེར། མི་སེར་ཚུ་ལུ་ཏེ་ཁོང་ར་ག་དེ་སྦེ་སྟབས་བདེཝ་ཅིག་ཁྱིམ་སྦོམ་རྐྱབ་ཚུགས་མི་ཚུ་ལུ་སྦོམ་སྦེ་རྐྱབ་བཅུག་ཟེར། ཏེ་སྦ་སྒོ་སྦེ་རྐྱབ་མི་ཚུ་ལུ་སྦ་སྒོ་སྦེ་རྐྱབ་བཅུག་ཟེར། འདི་ཚུ་འཕྲལ་མགྱོགས་སྦེ་ར་འབད་དགོཔ་འདི་ཁག་ཆེ། དེ་གིས་ངེ་གི་སྲས་འདི་དཔོན་འབདཝ་ད་ལུ་ཏེ་ཁྲོམ་འདི་བཟོ་ནི་ཨིན་པ་ཅིན་ཨ་ཙི་ཚ་ཁ་མི་ཚུད་སྨ་རེ་ཟེར་བཀའ་གནང་དོ་བཟུམ་དཔོན་གྱིས་ཨ་ནི་བཀའ་གནང་ཡི་ཟེར་ཞུ་ནི་ལགས། ད་ལོ་ལྔ་གི་རྒྱབ་ལས་འབད་དེ་འབད་རུང་ད་ཁྲོམ་འདི་ད་ལྟོ་ཨ་ནི་སྦེ་ར་སྡོད་ནུག་ཟེར་ཞུ་ནི་ལགས། ད་ང་བཅས་པན་སྦང་གི་ཁྲོམ་འདི་ཏེ་ཡར་རྒྱས་གོང་འཕེལ་འདི་བཏང་མ་ཚུགས་པ་ཅིན་ད་ང་བཅས་ར་མ་གི་ད་ངང་ལག་རྒེད་འོག་གི་མ་ཚད་ང་བཅས་རྒེད་འོག་གཞན་མི་གི་ཡང་ལྟེ་བ་ཨིན་ཟེར་ཞུ་ནི་ལགས། ཚོང་གི་ལྟེ་བ། དེ་ལས་ང་བཅས་ར་མི་ལྟ་བཤལ་གྱི་འབད་དེ་འབད་རུང་ལྟེ་བ་ཨིན་ཟེར་ཞུ་ནི། ད་ལྟོ་ཚུན་ཚོད་མ་གི་ད་མི་སེར་ཚུ་ལུ་བརྡབ་གསིག་ག་དེ་སྦེ་བྱུང་དོ་ཟེར་བ་ཅིན་ལགས། ད་ཡང་ཁྱིམ་རྐྱབ་མི་ཚུགས་པས། ཡང་ས་གཞི་འདི་ཏེ་ལག་ལེན་འཐབ་མི་ཚུགས་པས། དེ་ལས་ས་གཞི་གི་འདི་ནང་ལུ་ད་ཁོང་གིས་ས་ཁྲ་འདི་བཟོཝ་ད་ལུ་ས་གི་ཡར་དང་མར་སྤོ་འགྱོ་འགྱོ་གི་སྟབས་མ་བདེཝ་གི་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་མི་སེར་དམངས་གཙོའི་ཚོགས་པ་གིས་ད་ནཱ་ལས་ཕར་གོ་སྐབས་ཐོབ་པ་ཅིན་ལགས། དང་པ་ར་པན་སྦང་གི་ཁྲོམ་འདི་སྟབས་བདེ་ཏོག་ཏོ་བཟོ་དགོཔ་མ་ཚད་མི་སེར་ཚུ་གི་ནང་ན་གི་ས་གི་སྟབས་མ་བདེཝ་ཚུ་ཡང་སེལ། དེ་ལས་ཁྱིམ་རྐྱབ་ནི་ཚུ་ཡང་ཏེ་འཕྲལ་མགྱོགས་སྦེ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་ག་ཅི་བརྟེན་ཏེ་ཁག་ཆེ་དགོཔ་སྨོ་ཟེར་བ་ཅིན་ལགས། ང་བཅས་ར་པན་སྦང་འདི་ད་ངང་ལམ་ལས་པན་སྦང་མ་ཐང་གུ་རི་ལས་དེ་ལས་དགེ་ལེགས་ཕུག་ལས་ཏེ་ང་བཅས་ར་གི་ལྟ་བཤལ་གྱི་དོན་ལས་ཏེ་འཛུལ་སྒོ་འདི་ཕྱེ་ནི་ཨིན་ཟེར་ཞུ་ནི་ལགས། ཨ་ནི་ཕྱེཝ་ད་ལུ་ང་བཅས་པན་སྦང་ལུ་མར་ཕྱི་གླིངཔ་འོང་རོགས་ཊུ་རིསཊ་ལྟ་བཤལ་པ་ཚུ་འོངམ་ད་ལུ་ཏེ་སྡོད་ས་མེད་པ་ཅིན་ཏེ་ག་དེ་འབད་ནི། ཁྱིམ་གྱི་འདི་ཚུ་སྟབས་མ་བདེཝ་སྦོམ་ཡོད་ལགས། འདི་གི་ནང་ན་ལས་ང་བཅས་ར་ད་ལྟོ་བལྟ་བ་ཅིན་མི་སེར་ཚུ་ལུ་ཏེ་ང་བཅས་ཀྱིས་ཏེ་ད་ལ་ལུ་གིས་ཏེ་ཁ་ཡར་བཏང་དོ་འོང་ལགས། ད་པན་སྦང་སྟོང་འཁོར་སྡེ་པ་འདི་ཚུ་ཚེར་མ་ཡར་སོ་ནུག་ཟེར། མི་ཚུ་ལཱ་ཡང་མ་འབད་བར་སྡོད་དོ་འོང་ཟེར། ད་འདི་མེན་པར་ཏེ་གཙོ་བོ་ར་འདི་ཏེ་ག་དེ་སྦེ་འགྱོཝ་སྨོ་ཟེར་བ་ཅིན་ལགས། འདི་གི་སྟབས་མ་བདེཝ་ལེ་ཤ་ཡོད་ནི་འདི་གིས་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་མི་སེར་དམངས་གཙོའི་ཚོགས་པ་གིས་ཁྲོམ་འདི་བཀག་པ། ཁྲོམ་འདི་བཀག་པ་དང་གཅིག་ཁར་ཡན་ལག་གི་ཁྲོམ་ཚུ་གོང་འཕེལ་བཏང་ནི་ཟེར་ཡོད་ཟེར་ཞུ་ནི་ལགས། ཏེ་པན་སྦང་གི་ཁྲོམ་འདི་འདི་ནང་གཅིག་ཚུད་པས་ཟེར་ཞུ་ནི་ལགས། པན་སྦང་དང་སྟོང་འཁོར་སྡེ་པ་དེ་ལས་ང་བཅས་ཀྱི་པན་ཐང་གི་ཁྲོམ་འདི་འདི་ནང་ཚུད་འོང་ཟེར་ཞུ་ནི་ལགས། ད་ཨ་ནི་འདི་ལྟ་བཤལ་གྱི་ཐོག་ལས་ལགས། ང་བཅས་ཀྱི་ ང་བཅས་ར་གི་ད་དཔལ་འབྱོར་གྱི་ལྷན་ཐབས་ཀྱི་མ་དངུལ་ཕན་ཐབས་ཀྱི་མ་དངུལ་གྱི་ཐོག་ལས་སྦེ་མི་སེར་ཚུ་ལུ་སྐྱིན་འགྲུལ་ཁྱིམ་རྐྱབ་ནི་གི་སྐྱིན་འགྲུལ་4་འདི་གི་འདི་ནང་ལས་ཕུལ་ནི་ཨིན་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ། ད་ནཱ་གིས་གསལ་བཤད་དུས་ཚོད་ཁར་ལུ་གསུངས་གནང་སྟེ། ལགས། དེ་ལུ་བཀའ་དྲིན་ཆེ་ཞུ་ནི། ད་ང་ར་དང་གཅིག་ཁར་འབྲེལ་བ་འཐབ་ནི་འདི་སྐར་མ་4་ཨིན་ཟེར་ཞུ་ནི་ལགས། ཨ་ནི་འབདཝ་སྐར་མ་4་གི་ད་འབདཝ་ད་ང་ར་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་ནཱ་གསལ་བཤད་གནང་དོ་བཟུམ་སྦེ་ར་ཨིན་མས། ད་ང་བཅས་ར་པན་སྦང་གི་ཁྲོམ་འདི་གུ་ལྷོདཔ་ད་ལུ་ཏེ་མི་སེར་འདི་ཚུ་ཐུགས་དང་མ་ལྡན་པར་ཡོད་པའི་གི་ཁར་ལུ་ཏེ་མི་སེར་མང་ཤོས་ཅིག་ད་ཚོང་ལམ་འདི་ཚུ་ལེགས་ཤོམ་མེད་པར་སྦེ་ཚོང་འདི་ཚུ་ཡང་སྐམ་འགྱོ་བའི་གི་ཉོགས་བཤད་འདི་ཚུ་ཡང་བཀོདཔ་མས་ལགས། འདི་ཚུ་ཡང་ག་དེ་སྦེ་བདེན་ག་ཟེར། ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གི་ཐབས་ལམ་ཅིག་ཡང་ད་ཁྱིམ་རྐྱབ་ནི་རྐྱངམ་ཅིག་མེན་པར་ཞིནམ་ལས་ང་བཅས་ར་ཚོང་ལམ་འདི་ཚུ་ཡང་ལེགས་ཤོམ་སྟོན་དགོཔ་ཁག་ཆེ་བས་ལགས། ད་རེས་ནཱ་ཚོང་པ་འདི་ཚུ་ཡང་ནཱ་འདུ་བའི་གི་ལོ་རྒྱུས་མས་ལགས། འདི་ཚུ་ཅིག་ག་དེ་སྦེ། འདི་ཐུགས་བདེན་ཟེར་ཞུ་ནི་ལགས། ད་ཅི་འདི་ད་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ད་ལྟ་བཤལ་འདི་ད་ལོ་ལྔ་གི་རིང་ལུ་ལྟ་བཤལ་པ་འབུམ་གསུམ་ད་ཅི་བཀལ་ནི་སྦེ་ཨིན་ལགས། འབུམ་གསུམ་འདི་ནང་ན་འོངམ་ད་ལུ་འཛུལ་དགོ་ཟེར་ད་ཁག་ཆེ། ད་ང་བཅས་ཀྱིས་གྲ་སྒྲིག་འདི་འབད་དགོ་པ་ཅིན་ད་ང་བཅས་ར་མི་སེར་ཚུ་མར་དཀའ་ངལ་འདི་སེལ་དགོ་པ་ཅིན་ལགས། ད་ང་བཅས་མི་སེར་ཚུ་ལུ་ཁྲོམ་གྱི་ས་ཁྲ་ཚུ་ཁྲོམ་གྱི་འདི་ག་ང་བཅས་ར་གི་ཏེ་གཞི་རྟེན་མཁོ་ཆས་ཚུ་ལགས། ད་འགོ་བཙུགས་དགོ་པས་ཟེར་ཞུ་ནི་ལགས། ད་ལམ་ཚུ་འགོ་བཙུགས་དགོ་པས། གློག་མེ་ཚུ་མར་ད་བྱིན་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ད་ཨ་ནི་ཚུ་མེད་པ་ཅིན་ད་ང་བཅས་ར་མི་སེར་ཚུ་ད་ཁྱིམ་ག་ཏེ་རྐྱབ་ནི་ཨིན་ན་ནམ་རྐྱབ་ནི་ཨིན་ན་དེ་ལས་སྟབས་མ་བདེཝ་སྦོམ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཊའུན་པ་ལེ་ནིང་འདི་ལགས། འདི་གི་ཧེ་མ་ང་བཅས་ར་གི་ཨིན་ཕ་ར་སི་ཊག་ཅར་ཟེར་མི་གཞི་རྟེན་མཁོ་ཆས་འདི་ཧེ་མ་ལས་བཟོ་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། དེ་ལས་གཞི་རྟེན་མཁོ་ཆས་འདི་ད་རྐྱབ་མ་ཚུགས་པ་ཅིན་མི་སེར་ཚུ་ཁྱིམ་རྐྱབ་སྟེ་སྟབས་མ་བདེཝ་ཐོན་འོང་། དེ་ལས་ཚོང་གི་ལཱ་འབད་དེ་འབད་དེ་རུང་ཚོང་ད་རུང་ད་ལྟོ་ཚོང་ཁང་ཅིག་རྐྱབ་གེ་ཟེར་སླབ་རུང་མི་ཚུ་ནང་དོ་མས་ཟེར་ཞུ་ནི་ལགས། ཁྱིམ་ག་ཅི་བཟུམ་རྐྱབ་ནི་མས་ཟེར། དེ་ལས་ཚོང་གི་ལཱ་འདི་ཕར་བཞག་ད་ཏེ་ཁྱིམ་ར་རྐྱབ་མི་ཚུགས་པས་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་ཐབས་ཤེས་གནས་སྐབས་ནང་ལས་ཕར་ད་རུང་མ་པ་ད་དུས་ཅི་གི་འཆར་གཞི་ནང་ལུ་འབུམ་དག་པ་ཅིག་ཡོད་པའི་གི་ལོ་རྒྱུས་འདུག་ལགས། ལགས། འབུམ་15་དེ་ཅིག་ཡོད་པའི་གི་ལོ་རྒྱུས་གོ་ཡི། ད་ཨ་ནི་གཅིག་ཁར་ད་ང་བཅས་མི་སེར་དམངས་གཙོ་ཚོགས་པ་གིས་འབད་བ་ཅིན་ཨ་ནི་དཀའ་ངལ་འདི་ལགས། ད་ང་བཅས་ཀྱིས་སེལ་ཐབས་འདི་ང་བཅས་ཁ་ཐུག་ལུ་ཡོད་ཟེར་ཞུ་ནི་ལགས། ཏེ་སེལ་དགོཔ་འདི་ག་དེ་སྦེ་འདུག་གོ་ཟེར་བ་ཅིན་མི་སེར་ཚུ་མ་གི་མི་སེར་གུ་ལུ་ལྕོགས་གྲུབ་མེད་ལགས། མ་དངུལ་གྱི་ལྕོགས་གྲུབ་ཡང་མེད་ཟེར་ཞུ་ནི། ད་ཨ་ནི་ཚུ་ཧེ་མ་ར་ད་ཁྲོམ་གྱི་ས་ཁྲ་ཚུ་གཞི་རྟེན་མཁོ་ཆས་ཚུ་ལེགས་ཤོམ་སྦེ་བཟོ་ཚུགས། ཏེ་མི་སེར་ད་གཞུང་གི་ཁ་ཐུག་ལས་འབད་བ་ཅིན་དཔལ་འབྱོར་ལྷན་ཐབས་ཀྱི་མ་དངུལ་ལས་སྦེ་ཁྱིམ་རྐྱབ་ནི་གི་ཏེ་སྐྱིན་འགྲུལ་བརྒྱ་ཆ་ལས་བཞི་བཞི་སྦེ་མི་སེར་ལུ་ཕུལ་ནི་སྦེ་ཨིན་ཟེར་ཞུ་ནི། ལགས། ད་མ་པ་འདི་ནང་ལུ་ང་བཅས་མི་སེར་ལྕོགས་གྲུབ་མེད་དེ་དཀའ་ངལ་ཡོདཔ་འདི་ག་ར་གིས་མཁྱེན་པས། པན་སྦང་གི་ཁྲོམ་འདི་ཁྲོམ་རྙིང་ཤོས་ཅིག་མས། ཏེ་ད་ལྟོ་ཚུན་ཚོད་འདི་མ་སེལ་བར་སྦེ་ག་ཅི་སྦེ་ལུས་སོཔ་བཟུམ་སྦེ་ཟེར་མས་གོ་ལགས། ད་ཅི་འདི་ད་ང་བཅས་ར་ཁ་དྲང་སྟེ་ཞུ་བ་ཅིན་ད་ག་དེ་སྦེ་ལུས་ལུསཔ་ཨིན་ན་ང་གིས་ད་འདི་ནང་ལུ་ཏན་ཏན་ཞུ་མི་ཤེས་པས། ཅིག་འདི་མ་དངུལ་སྐོར་ལས་སྟབས་མ་བདེཝ་འོང་ཟེར་ཞུ་ནི་ལགས། ད་རྒྱལ་ཁབ་ནང་ལུ་ཁྲོམ་འདི་ལེ་ཤ་བཟོ་དགོཔ་འདུག་ཟེར་ཞུ་ནི། དྲང་སྟེ་ར་ཞུ་བ་ཅིན་ཏེ་ཁྲོམ་གཅིག་བ་གཅིག་རོགས་ཁག་ཆེཝ་ཐོན་ཏེ་ཏེ་ང་བཅས་མ་གི་འདི་ཨ་ཙི་ཅིག་ཏེ་ཡང་ཅིན་འབདན་ཁག་མ་ཆེཝ་སྦེ་ཡར་སོཔ་ཨིན་ན་འདི་ང་བཅས་ཀྱིས་ཞུ་ནི་མེད་ཟེར་ཞུ་ནི། ལགས། ལགས། ད་མ་པ་པན་སྦང་གི་ཁྲོམ་འདི་ཧ་ལམ་ད་ཡན་ལག་གི་ཁྲོམ་སྦེ་ངོས་འཛིན་འབད་དེ་གིས་ང་ད་ཟེར་ལོ་མང་རབས་ཅིག་ཡར་སོང་ནུག། ཨ་ནི་འབདཝ་ད་ད་ལྟོ་ནཱ་ངོ་ཚབ་ཀྱིས་གསུང་དོ་བཟུམ་འབད་བ་ཅིན་ད་ཁྲོམ་ནང་ལས་ཕར་ང་བཅས་ར་ཁྲམ་འདི་ཚུ་ར་ཏན་ཏན་མེད་པའི་གི་ལོ་རྒྱུས་སྦེ་མས། ད་ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་ཁྲོམ་སྦེ་ག་དེ་སྦེ་ངོས་འཛིན་ཡར་སོངམ་ན་དེ་ཚུ་ཅིག་ད་ང་བཅས་ར་བཅའ་མར་གཏོགས་མི་ཚུ་གིས་ཧ་གོ་དགོཔ་ཅིག་ཁག་མི་ཆེ་ག་ཟེར་ལགས། ད་པན་སྦང་སྟོང་སྐུ་བདེན་པ་ཟེར་ཁྲོམ་གཉིས་ཡོད་ཟེར་ཞུ་ནི་ལགས། པན་སྦང་གི་ཁྲོམ་འདི་2018ལུ་17 18ཀྱི་བར་ན་ཨིན་མས་ལགས། ཨ་ནེམ་ཅིག་ཁར་མི་སེར་དམངས་གཙོ་ཚོགས་པ་གི་གཞུང་འདི་སྡོདཔ་ད་ལུ་དེ་ལས་གཞན་མི་ངང་ལམ་གྱི་ཁྲོམ་བཟུམ་སྦེ་འདི་ནང་ལུ་པན་སྦང་གི་ཁྲོམ་འདི་ཡང་མི་སེར་ཚུ་གི་ད་ས་འདི་གཞུང་གི་ས་འབད་ནི་དེ་གིས་ཏེ་གཞུང་གི་ཁ་ཐུག་ལས་སྦེ་ཏེ་མི་དབང་མངའ་བདག་རིན་པོ་ཆེ་ལུ་སྙན་སེང་ཕབ་སྦེ་ཡར་ལས་མར་སྐྱིད་སྡུག་གནང་གནངམ་ཨིན་ཟེར་ཞུ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་སྐྱིད་སྡུག་གནང་སྦེ་མ་པ་ཁྲམ་འདི་ཡོད་ཟེར་ཞུ་ནི་ད་ལྟོ་ལགས། དེ་འབདཝ་ད་ལུ་ད་དུས་ཅི་ས་ཁྲ་གི་སྐོར་ལས་འབད་བ་ཅིན་ཨ་ཙི་སྟབས་མ་བདེཝ་འདུག། དེ་ལས་གཞན་འདི་ཁྲམ་འདི་ཡོད་ཟེར་ཞུ་ནི་གོང་ལུ། ལགས། ད་ཧ་ལམ་སྐར་ཆ་10་དེ་ཅིག་ར་མས་ལགས། ཨ་ནི་འབདཝ་ད་ང་ར་གིས་དྲི་བ་ཞུ་བ་ཅིན་ཏེ་ལན་གྱི་གོ་སྐབས་མི་ཐོབ་མས། དེ་འབདཝ་ལས་བརྟེན་ཏེ་གིས་སྦེ་ང་བ་ལྷག་སྦེ་ཏེ་ངོ་ཚབ་གཞན་མི་ཚུ་གིས་ང་བཅས་ར་ཁྲོམ་གྱི་སྐོར་ལས་ཏེ་པན་སྦང་གི་ཁྲོམ་གྱི་ཐད་ཁར་ཡོདཔ་ད་ནཱ་བུ་གིས་མཁྱེན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་དང་གཅིག་ཁར་འབྲེལ་བ་འཐབ་ནི་གི་སྐར་མ་6་གི་གོ་སྐབས་ཡོད་ཞུ་ནི། ད་དྲི་བ་ག་གིས་ར་བཀོད་རུང་ཕྱག་ཡར་སེང་བཀའ་དྲིན་ཆེ་གནང་། ཕོ་བྲང་རྟེན་འབྲེལ་ཁ་ཐུག་ལས་མས། ལགས། མ་པ་འདི་དྲི་བ་དམངས་གཙོ་ཚོགས་པ་ངོ་ཚབ་ནང་འབད་དེ་འབད་ཟེར་འདི་ང་བཅས་ལུ་ཡང་འདི་གིས་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི། པན་སྦང་འདི་ང་བཅས་མར་པན་སྦང་འདེམས་ཁོངས་ནང་ལུ་རྒེད་འོག་བཞི་ཡོད་པའི་གི་གྲས་ལས་དྲུང་ཁག་གི་ལྟེ་བ་འབད་དེ་འབད་རུང་མར་པན་སྦང་ལུ་ཨིན། འདི་དང་གཅིག་ཁར་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཧོངས་ཏེ་འབད་ཟེར་ཞུ་རུང་པན་སྦང་གི་ཁྲོམ་ནང་ལུ་ད་ལྟོ་ཡན་ལག་གི་ཁྲོམ་འདི་མིང་སྦེ་བཏགས་ཏེ་གིས་ཕྱིས་སུ་ནི་བུ་ནང་ཆ་རོགས་སྒྲུབ་ཡོདཔ་མ་གཏོགས་ཅིག་པོ་གཞི་རྟེན་མཁོ་ཆས་འདི་ཚུ་འདི་དང་འདི་ཨིན་ག་ནི་ཡང་མ་མཇལ། དེ་འབད་ནི་འདི་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་ཨ་ནི་ཐེར་འབུམ་50་ནང་ལས་ དམིགས་བསལ་གྱིས་པན་སྦང་འདེམས་ཁོངས་ནང་ལུ་ཡང་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་ཏེ་གིས་ཁག་ཆེ་ཤོས་འདི་ར་ང་བཅས་ཀྱི་དཔལ་འབྱོར་གྱི་ལྟེ་བ་འདི་ཡང་ཏེ་མར་ནང་ལུ་གནམ་མེད་ས་མེད་ཏེ་གོམ་ཁ་སྦོམ་ཨིན། ཁག་ཆེ་ཤོས་འདི་ར་ཏེ་མ་འོངས་ང་བཅས་ར་མར་རྒྱལ་ཁབ་ཀྱི་གནས་སྟངས་འདི་ལུ་གནམ་མེད་ས་མེད་ཡར་དྲག་འགྱོ་འབདཝ་ད་ལུ་ཆརཔ་མ་རྐྱབ་ད་ལུ་གཟིགཔ་ཤུགས་འདི་ང་བཅས་མར་པན་སྦང་ལུ་ཕོག། ཤར་ཕྱོགས་ལུང་པ་ལས་བརྒྱུད་དེ་གིས་ང་བཅས་ཁས་བླངས་ནང་ལུ་ཏེ་ག་དེ་སྦེ་འཁོད་དེ་ཡོད་ཟེར་བ་ཅིན་པན་སྦང་ལས་སྦེ་ཕར་སྟག་རི་ཐང་ལུ་འབདཝ་ད་ལུ་འདི་གནམ་མེད་ས་མེད་ཁྲོམ་གཞན་དང་མ་འདྲཝ་ཅིག་འགྱོ་ནི་གི་འོས་འབབ་ཡོད། འདི་ནང་ལུ་དམིགས་བསལ་གྱིས་དམངས་གཙོ་ཚོགས་པའི་ཧོངས་ཏེ་ལས་འདི་ནང་ལུ་འཆར་གཞི་འདི་ཚུ་ཏེ་ག་དེ་སྦེ་ར་སྒྲིག་སྟེ་ཡོད་ག་ཟེར་བའི་གི་ཏེ་ཨ་ནི་ཅིག་ཨིན་ལགས། ལགས་བཀའ་དྲིན་ཆེ། ད་ང་བཅས་པན་སྦང་འདི་ནཱ་གིས་གསུང་དོ་བཟུམ་ང་བཅས་དྲུང་ཁག་གི་ལྟེ་བ་ཅིག་ཨིནམ་ལས་བརྟེན་ཏེ་ད་ང་བཅས་ཀྱིས་འདི་ནང་ལུ་པན་སྦང་གི་དམིགས་བསལ་གྱི་ད་ང་བཅས་ཀྱི་ད་ཁས་བླངས་གསལ་བསྒྲགས་ག་དེ་སྦེ་ཡོད་གོ་ཟེར་བ་ཅིན་ལགས། དང་པ་ར་ང་བཅས་ར་པན་སྦང་འདི་ད་ལྟེ་བ་བཟུམ་ཅིག་བཟོ་དགོ་པ་ཅིན་ད་ང་བཅས་ར་གི་མཐུད་ལམ་ཚུ་ལེགས་ཤོམ་བཟོ་དགོ་པས་ཟེར་ཞུ་ནི་ལགས། དཔྱེ་སྦེ་ཞུ་བ་ཅིན་སྟག་རི་ཐང་ལས་ད་ང་བཅས་ཀྱི་འཕྲང་ལམ་པན་སྦང་ད་ཤར་ལས་ཤར་ཇོ་མོ་གཙང་ཁ་ལས་ཕར་ནུབ་བསྟན་འབྲུག་ཚུན་ཚོད་ད་ང་བཅས་ར་གི་ལམ་འདི་ད་ང་བཅས་ཀྱི་ལྷོ་མཚམས་ཀྱི་ལམ་འདི་ཨ་ནི་ལས་ཐོན་འགྱོ་ཡི་ཟེར་ཞུ་ནི་ལགས། གཅིག་འདི་ནང་ན་ལས་ལགས་པན་སྦང་ལུ་ད་ང་བཅས་ཁ་ཐུག་ལས་དྲུང་ཁག་གི་ཏེ་ལྟེ་བ་ཅིག་ལྟ་བཤལ་གྱི་ལྟེ་བ་ཅིག་ང་བཅས་ལུ་ཁེ་ཕན་ག་ཅི་ཡོད་གོ་ཟེར་བ་ཅིན་ལགས། ང་བཅས་ར་མཐའ་འཁོར་གནས་སྟངས་ཀྱི་ད་ང་བཅས་ཀྱི་ལྟ་བཤལ་ཆུ་ལས་འབྲེལ་ཏེ་ལྟ་བཤལ་སེམས་ཅན་ཅི་རིགས་སྣ་ཚོགས་ལས་གི་འདི་ཁ་ཐུག་ལས་འབད་དེ་འབད་རུང་ལྟ་བཤལ་ལགས། ལྟ་བཤལ་གྱི་འོང་འབབ་ད་ཡང་ཀལ་ཅར་ཊུ་རི་ཛམ་ང་བཅས་ར་གི་ལམ་སྲོལ་གྱི་ཐོག་ལས་འབད་དེ་འབད་རུང་མི་འདྲ་ཟེར་ཞུ་ནི་ལགས། འདི་གི་ནང་ན་ལས་ང་བཅས་ར་གི་ཨི་ཀོ་ཊུ་རི་ཛམ་ཟེར་ད་ང་བཅས་ར་ནགས་ཚལ་ཏེ་སེམས་ཅན་བཞག་ད་ནི་གི་སེམས་ཅན་ཅི་རིགས་སྣ་ཚོགས་དེ་ལས་ང་བཅས་ར་མར་ཆུ་ནང་འབད་བ་ཅིན་རེཕ་ཊིང་ཟེར་སླབ་མས་ལགས། ཨ་ནི་ཚུ་ད་ལྟོ་འབྲུག་རྒྱལ་ཁབ་ག་ཏེ་མེད་ཟེར་ཞུ་ནི་ལགས། ཨ་ནི་གོ་སྐབས་ཨ་ནི་བཟུམ། ད་ཨ་ནི་བཟོ་ཐབས་ལུ་ང་བཅས་ཀྱི་པན་སྦང་གི་ལགས། ད་དཔལ་འབྱོར་ཕན་ཐབས་མ་དངུལ་ཁ་ཐུག་ལས་ལྟ་བཤལ་གྱི་དམིགས་བསལ་གྱི་ང་བཅས་ཀྱིས་ཏེ་མར་ལས་འགུལ་འགོ་བཙུགས་སྦེ་མི་སེར་ཚུ་ལུ་ད་ཅི་ཞུ་དོ་བཟུམ་སྦེ་སྐྱིན་འགྲུལ་གྱི་ཐོག་ལས་འབད་དེ་འབད་རུང་ལགས། དེ་ལས་ང་བཅས་ཀྱི་ལམ་འབད་དེ་འབད་རུང་བྱ་ཐབས་བདེ་ཏོག་ཏོ། འདི་གི་ནང་ན་ལས་ད་ལཱ་འབད་སྡོདཔ་ད་ལུ་ལྟ་བཤལ་པ་ཚུ་ཡང་ནང་ན་འོང་ནི་འགོ་བཙུགས་པ་ཅིན་མི་སེར་ཚུ་ལུ་འོང་འབབ་རང་བཞིན་གྱིས་ཡར་ད་འགྱོ་འོང་ཟེར་ཞུ་ནི་ལགས། ལགས། ངོ་ཚབ་གཞན་མི་ཚུ་ཁ་ཐུག་ལས་དྲི་བ་ཡོད་ག་ལགས། ལགས། འབྲུག་ཕུན་སུམ་ཚོགས་པ། ལགས་ལགས། མ་པ་པན་སྦང་གི་ཁྲོམ་གྱི་ཐད་ཁར་ད་འདི་ཏེ་གོ་སྐབས་སྦོམ་སྦེ་ག་ར་གིས་མཁྱེན་ཟེར་ཞུ་ནི་ལགས། ཏེ་ང་ར་གིས་ཧེ་མ་གཞུང་དང་པ་གི་སྐབས་ལུ་ར་པན་སྦང་འདི་བྷུ་ཊཱན་ང་བཅས་འབྲུག་གི་ཧབ་ནང་ལུ་སི་པོརཊསི་སི་ཊི་ཟེར་ཅིག་གི་ང་བཅས་ར་གི་ས་གི་ད་གནམ་གཤིས་གནས་སྟངས་ཀྱི་ཐད་ཁར་ལས་འབད་དེ་འབད་རུང་ཏེ་ང་བཅས་ཀྱི་ཨ་ནི་གི་འོས་འབབ་ཅིག་འདུག། ཨ་ནི་འབད་སོངམ་ད་ལུ་ང་བཅས་ར་གི་ཏེ་འབྲུག་རྒྱལ་ཁབ་ཀྱི་ཆུ་ཆེན་ག་ར་མར་འབབ་ནི་འདི་གིས་ཆུ་ལས་བརྟེན་ཏེ་གིས་ང་བཅས་ལུ་གོ་སྐབས་ཅིག་ཡང་འདུག་ལགས། དེ་ལས་དེ་བཟུམ་སྦེ་ང་བཅས་ར་ད་མཐའ་འཁོར་གནས་སྟངས་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་གནམ་མེད་ས་མེད་ཀྱི་རི་དྭགས་སེམས་ཅན་རྩི་ཤིང་སྣ་ཚོགས་ཀྱིས་ཕྱུག་པའི་གི་ས་གོ་འབད་ནི་འདི་གིས་ད་ཨ་ནི་འབདཝ་ད་ལུ་གོ་སྐབས་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་འདི་ནང་ལུ་མ་པ་ཏེ་ཕྱག་ལཱ་མ་གནངམ་འདི་མེན་པས། ཏེ་དཔེ་འབད་བ་ཅིན་འཆར་གཞི་12པ་ལུ་ཏེ་ས་ཡ་400་པན་སྦང་ཁྲོམ་གྱི་དོན་ལས་ར་འདུག་ཟེར་ཞུ་ནི་ལགས། ཨིནམ་ད་ལུ་ག་ར་གིས་མཁྱེན་ས་གཟིགས་ས་ཨིན། ཏེ་ཁག་ཆེ་ནི་འདི་ཀོ་བིཌ་ཀྱི་དོན་ལས་ཁག་ཆེ་ནི་འདི་གིས་ཏི་རུ་འདི་ཏེ་པན་སྦང་གི་ཁྲོམ་རྐྱངམ་ཅིག་གིས་མེན། ས་གོ་གཞན་མི་རྫོང་ཁག་གཞན་མི་གི་ཏེ་ཁྲོམ་འདི་ཚུ་གི་ཏི་རུ་ཡང་དེ་སྦེ་ར་ཏེ་ཁག་ཆེ་ས་ལུ་བཏང་དགོཔ་ཐོན་ཅི་ཟེར་ཞུ་ནི་ལགས། མ་པ་ངེ་གི་དྲི་བ་འདི་ལགས། ཏེ་ནཱ་དམངས་གཙོ་ཚོགས་པ་གི་ངོ་ཚབ་ཀྱིས་ཞུཝ་མས། ཏེ་པན་སྦང་གི་ཁྲོམ་འདི་ཏེ་ཨིན་ཅི་མིན་ཅི་འགོ་བཙུགས་དགོ་ཟེར། དེ་འབདཝ་ད་ལུ་ལཱ་འདི་ཕྲང་ཕྲང་ཆོང་ས་མིན་འདུག་ལགས། ཏེ་འགོ་བཙུགས་ས་ལས་བཙུགས་དགོ་པས། ཨ་ནི་འབདཝ་ད་ལུ་ད་ལྟོ་ཏེ་ལཱ་འདི་ད་ལྟོ་ད་དོན་ཚན་གསུམ་འདི་ཅིག་ལགས། ཏེ་ང་བཅས་པན་སྦང་ཁྲོམ་འདི་ལོག་འགོ་བཙུགསཔ་ད་ལུ་དང་པ་གཉིས་པ་གསུམ་པ་ཟེར་ལཱ་འགོ་ཐོག་ར་ག་ཅི་འབད་དགོཔ་བཟུམ་ཅིག་འདུག་ག། ཨ་ནི་ཅིག་གསུང་ཚུགས་པ་ཅིན་ལགས། ལགས། ད་ང་བཅས་ཀྱིས་ལཱ་འདི་ག་ཅི་འགོ་བཙུགས་ཏེ་འབད་དེ་འབད་རུང་ལགས། གནས་སྟངས་འདི་མཁྱེན་དགོཔ་ཁག་ཆེ་བས་ལགས། ད་གནས་སྟངས་ཅིག་འདི་སྟབས་མ་བདེཝ་ག་ཅི་འདུག་གོ་ཟེར་བ་ཅིན་ད་མར་ད་ང་བཅས་ར་གི་ས་གི་ཁྲམ་དེ་ལས་ས་ཁྲ་ཚུ་ད་ལེགས་ཤོམ་འདུག་ག་མིན་འདུག་ག། ས་ཁྲ་ཚུ་ལེགས་ཤོམ་སྦེ་ད་རུང་ཚར་གཅིག་བསྐྱར་ཞིབ་འབད་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། འདི་དང་གཅིག་ཁར་མི་སེར་ཚུ་ལུ་ལགས། ད་མ་པ་ཁྲམ་ལ་ལུ་ཁྱིམ་རྐྱབ་པ་ཅིན་ལ་ལུ་ཌེ་སི་མཱལ་གཉིས་ནང་ཁྱིམ་རྐྱབ་དགོ་པས་ལགས། ད་འདི་ཚུ་རོགས་ཡར་ལས་སྐྱིད་སྡུག་གནང་མི་གིས་མི་མཁྱེན་ཟེར་ཞུ་ནི་ལགས། ད་ང་བཅས་ནཱ་ས་གནས་གཞུང་ནང་སྡོད་མི་ཚུ་གིས་མཁྱེན་དགོཔ་འདི་ཁག་ཆེ་བས། ད་ཨ་ནི་ཚར་གཅིག་སེལ་དགོཔ་ཁག་ཆེ་བས་ཟེར་ཞུ་ནི། ཏེ་ལ་ལུ་ས་ཌེ་སི་མཱལ་གཉིས་མས། ལ་ལུ་བདུན་བདུན་ལ་ལུ་བརྒྱད་བརྒྱད། ད་ཨ་ནི་སྦེ་ཐོབ་འབདཝ་ད་ལུ་ད་ང་འདི་མནོ་བསམ་བཏང་དོ་ཟེར་ཞུ་ནི་ལགས། ཁྱིམ་རྐྱབ་ད་ལུ་ག་དེ་སྦེ་རྐྱབ་འོང་ག། ད་ག་དེ་སྦེ་འགྱོ་འོང་ག་ཟེར་ཨ་ནཱ་ལས་ཕར། ད་ཨ་ནི་འབད་ནི་འདི་གིས་ཧེ་མ་ར་ས་གི་འདི་ང་བཅས་ར་གི་ས་གནས་གཞུང་དང་ང་བཅས་ར་ཁ་ཐུག་ལས་སེལ་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། དེ་ལས་འབདན་ཏེ་ང་བཅས་ར་མི་གི་མར་གྱི་མི་ཚུ་གི་སྟབས་བདེཝ་མ་བདེཝ་ག་ཅི་འདུག་ག་ཟེར་བ་ཅིན་ལགས། ཁོང་ར་གི་ལྕོགས་གྲུབ་ག་དེམ་ཅིག་འདུག་ག་བལྟ་དགོ་པས་ལགས། ད་ཁོང་ར་གི་ལྕོགས་གྲུབ་དང་འཁྲིལ་ཏེ་ད་ང་བཅས་ར་གི་མི་སེར་ཚུ་གིས་ ད་ང་བཅས་ས་གནས་གཞུང་གིས་འབད་དེ་འབད་རུང་གཞུང་ག་ཐོབ་སྟེ་འབད་དེ་འབད་རུང་ལགས། ང་བཅས་མི་སེར་དམངས་ཚོགས་པ་གི་གཞུང་ཐོབ་པ་ཅིན་མི་སེར་ཚུ་ལུ་ས་ཁྲ་མ་ཁྱིམ་གྱི་ཌོ་ཡིང་ཚུ་འབད་དེ་འབད་རུང་ང་བཅས་ཁ་ཐུག་ལས་རྒྱབ་སྐྱོར་བཟོ་སྟེ་ཕུལ་ནི་ཨིན་ཟེར་ཞུ་ནི་ལགས། ད་ལྟོ་ཁྱིམ་རྐྱབ་ད་ལུ་50000 60ཏེ་ང་བཅས་མི་སེར་ཚུ་གིས་བཏབ་མི་ཚུགས་པས་ཟེར་ཞུ་ནི། ད་ཨ་ནི་ལགས་ས་གི་གནས་སྟངས་ས་གི་སྟབས་མ་བདེཝ་དེ་ལས་ང་བཅས་ར་གི་ས་ཁྲ་གི་ཨ་ནི་འདི་ལེགས་ཤོམ་སྦེ་མཁྱེན་དགོཔ་འདི་ཁག་ཆེ་བས་ཟེར་ཞུ་ནི། ལགས། ལགས་སོ། ད་ཧ་ལམ་སྐར་ཆ་15དེ་ཅིག་ར་མེད་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ད་ནཱ་གོ་སྐབས་ཕུལ་ཏེ་འབད་རུང་དྲི་བ་བཀོད་ད་པ་ཅིན་ལན་གྱི་གོ་སྐབས་མི་ཐོབ་མས། དེ་འབདཝ་ལས་བརྟེན་ཏེ་གིས་སྦེ་དགོངསམ་མ་ཁྲེལ་ཟེར་ཞུ་ནི། ད་ནཱ་ལས་མར་ང་བཅས་དོན་ཚན་གདམ་ཁ་འདི་འབྲུག་མཉམ་རུབ་ལུ་ཕུལ་གེ་ཟེར་ཞུ་ནི་ལགས། དོན་ཚན་འདི་དོན་བཀའ་དྲིན་བསྐྱང་གནང་ལགས། ད་དོན་ཚན་ནང་ལུ་ཏེ་དོན་ཚན་གཉིས་པ་གསུམ་པ་བཞི་པ་ལྔ་པ་ད་ཧང་ཇུ་བཞི་ཡོད་པས་ལགས། ཨ་ནཱ་ལས་ གཉིས་པ་ཞུ་གེ་ལགས། གཉིས་པ་ལགས། གཉིས་པ་འདི་ཡ་ལགས། ལགས་སོ། དོན་ཚན་གཉིས་པ་འདི་དོན་བཀའ་དྲིན་བསྐྱང་གནང་ལགས། དོན་ཚན་གཉིས་པ་ལགས། ལགས། ད་དོན་ཚན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་བཙག་འཐུ་ལས་གྲུབ་པའི་གི་འགོ་ཁྲིདཔ་ཚུ་འགན་འཁྲི་འབག་དགོཔ་ཟེར། ད་ང་བཅས་ར་བཙག་འཐུ་ལས་གྲུབ་མི་གི་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་ཏེ་འགན་འཁྲི་འབག་དགོཔ་ཕྱག་འགན་གནང་དགོ་པའི་གི་ཨིན་མས་ལགས། ཨ་ནི་དོན་ཚན་འདི་གི་ཐོག་ལུ་ཏེ་མ་པ་ཨིང་སྐད་ནང་ཡང་ཡོད། ཡ་གི་འདི་ཧིང་སངས་ས་སྦེ་ཏེ་གོ་བ་ལེན་མ་ཚུགས་པ་ཅིན་ལགས། དོན་ཚན་འདི་གི་ཐོག་ལུ་སྐར་མ་3གྱི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཤིག་ལགས། ལགས་སོ་ལགས། ད་བཙག་འཐུ་ལས་གྲུབ་པའི་གི་མི་ངོམ་འདི་ཚུ་གི་འགན་འཁྲི་འབག་དགོཔ་གི་སྐོར་ལས་ཞུ་དགོཔ་ཨིན་པས་ལགས། ད་བཙག་འཐུ་ལས་གྲུབ་པའི་གི་མི་ངོམ་སླབ་ད་ལུ་ད་ལྟོ་ནཱ་སྲིད་ཚོགས་ནང་བཅའ་མར་གཏོགས་མི་ཨིན་རུང་འདྲ་ཏེ་ས་གནས་གཞུང་ནང་བཅའ་མར་གཏོགས་མི་ཨིན་རུང་འདྲ་འདི་ཚུ་ག་ར་བཙག་འཐུ་ལས་གྲུབ་པའི་གི་མི་ངོམ་ཨིན་ཞུ་ནི་ལགས། ཏེ་འགན་ཁུར་དང་འགན་འཁྲི་འདི་ཏེ་བཙག་འཐུ་ལས་གྲུབ་པའི་གི་མི་ངོམ་གྱི་འགན་ཁུར་དང་འགན་འཁྲི་འདི་ད་ནཱ་སྲིད་ཚོགས་བཟུམ་ཅིག་ནང་འབད་བ་ཅིན་འདི་ད་རྒྱལ་ཁབ་ཀྱི་གནས་སྟངས་འདི་བལྟ་དགོཔ་ཨིན་པས་ལགས། མ་འོངས་པ་རྒྱལ་ཁབ་ག་དེ་སྦེ་འགྱོ་ནི་ཨིན་ན་ད་ལྟོ་རྒྱལ་ཁབ་ཀྱི་གནས་སྟངས་འདི་ཚད་གཞི་ག་དེམ་ཅིག་ཁར་ལྷོད་དེ་ག་ད་ཨ་ནི་འདི་ཚུ་གཟིགས་དགོཔ་ཨིན་པས་ཞུ་ནི་ལགས། ཏེ་དཔལ་འབྱོར་གྱི་གནས་སྟངས་འདི་ཚུ་ཏེ་ཤེས་རིག་གིས་འབད་རུང་གསོ་བ་གིས་འབད་རུང་ཏེ་རྒྱལ་ཁབ་ཀྱི་གནས་སྟངས་འདི་ཏེ་སྒྲིང་སྒྲིང་སྦེ་བཟོ་ནི་གི་ཐབས་ལམ་ཏེ་མི་སེར་ལུ་སྟབས་བདེ་ཏོག་སྒྲིང་སྒྲིང་སྦེ་སྒྲིང་ནི་གི་ཐབས་ལམ་འདི་ཏེ་སྲིད་ཚོགས་ནང་བཅའ་མར་གཏོགས་མི་ཚུ་འགན་ཁུར་ཨིན་པས་ཞུ་ནི་ལགས། དེ་དང་གཅིག་ཁར་ད་ས་གནས་གཞུང་ནང་བཅའ་མར་གཏོགས་མི་གི་འགན་ཁུར་འདི་བཟུམ་ཅིག་འབད་བ་ཅིན་ཏེ་ས་གནས་གཞུང་འདི་མི་སེར་དང་མཐའ་གནས་མི་སེར་དང་གཅིག་ཁར་བསྟུན་གྲོས་འབདཝ་འབད་ས་ར་ཞུ་ནི་འདི་གིས་ད་ས་གནས་གཞུང་གི་འགན་ཁུར་བཟུམ་ཅིག་འབད་བ་ཅིན་ང་ར་གིས་འབད་བ་ཅིན་འདི་ད་མི་སེར་འདི་ཚུ་གིས་ཞུ་བ་ཕུལ་བཞིན་དུ་ཏེ་ས་གནས་གཞུང་ནང་བཞུགས་མི་གི་རྒཔོ་དམངས་མི་བདག་སྐྱོང་འགོ་དཔོན་འདི་ཚུ་བསྟུན་གྲོས་འབད་ཞིནམ་ལས་ཏེ་ཕྱག་ལཱ་འདི་ཏེ་མི་སེར་གྱིས་ཐད་ཀར་དུ་འབད་དགོ་པའི་གི་ཕྱག་ལཱ་རེ་ཨིན་པ་ཅིན་ཐད་ཀར་དུ་ཕྱག་ལཱ་འདི་མཛད། ཏེ་འདི་མེན་པའི་གི་མི་སེར་རེ་རེ་གཉིས་གཉིས་ཀྱིས་རང་གི་དོན་ལས་ཏེ་ཕྱག་ལཱ་འདི་རང་གི་དོན་ལས་བསམ་བསམ་གྱི་ཕྱག་ལཱ་འདི་ཚུ་ཏེ་འབག་འོང་པ་ཅིན་འདི་ཚུ་ཆ་མེད་བཏང་སྟེ་གི་སྦེ་འབད་ནི་གི་འགན་ཁུར་འདི་ས་གནས་གཞུང་གི་འགན་འཁྲི་ཨིན་པས་ཞུ་ནི་ལགས། འདི་དང་གཅིག་ཁར་ད་བཙག་འཐུ་ལས་གྲུབ་པའི་གི་མི་ངོམ་འདི་ཚུ་གི་འཆར་གཞི་ལོ་5འི་ཤིན་ཏུ་གི་འཆར་གཞི་བསམ་ནི་གི་འགན་ཁུར་ཡང་འདི་ལུ་འདུག་ལགས། འདི་དང་གཅིག་ཁར་ཏེ་མི་སེར་གྱི་སྤྱི་འོག་ནང་ལས་ཚོགས་པ་གིས་བརྒྱུད་དེ་གི་སྦེ་ཏེ་ཚོགས་པ་གིས་བརྒྱུད་དེ་གི་སྦེ་མི་སེར་གྱི་བསྟུན་གྲོས་ཚུ་ཏེ་ཚོགས་པ་གིས་རྒེད་འོག་ཚོགས་ཆུང་ལུ་འབག། རྒེད་འོག་ཚོགས་ཆུང་གིས་རྫོང་ཁག་ཡར་གྱི་ལུ་རྫོང་ཁག་ཚོགས་འདུ་ལུ་འབག་དེ་ལས་ཏེ་རྫོང་ཁག་ཚོགས་འདུ་གིས་ཡར་སྤྱི་ཚོགས་ནང་ལུ་སྲིད་ཚོགས་ནང་ལུ་ལྷོད་ཞིནམ་ལས་ཏེ་ཆ་འཇོག་གྲུབ་ཞིནམ་ལས་ཏེ་མི་སེར་གྱི་སྐྱིད་སྡུག་འདི་ཐད་ཀར་དུ་ཕྱག་ལཱ་མཛད་དགོ་པའི་འགན་ཁུར་འགན་འཁྲི་ཅིག་ཨིན་པས་ཞུ་ནི་ལགས། འདི་དང་གཅིག་ཁར་ད་མི་སེར་རེ་རེ་བཞིན་དུ་གི་ཏེ་མི་སེར་རེ་རེ་བཞིན་དུ་གི་ཏེ་འགན་འཁྲི་འབག་སྟེ་གི་སྦེ་མི་སེར་གྱི་གནས་སྟངས་གཟིགས་ཏེ་གི་སྦེ་ཕྱག་ཞུཝ་ད་ལུ་ཏེ་འཕྲལ་སྐབས་ཏེ་རྒྱལ་ཁབ་ཀྱི་ཉེན་སྲུང་ལུ་ཡང་ཏེ་རྒྱལ་ཁབ་ཀྱི་གནས་སྟངས་འདི་ཚུ་ལུ་ཡང་ཏེ་ཐོ་ཕོག་ནི་ཉེན་ཁ་ཡོད། འདི་ཚུ་ཡང་ཏེ་སྲིད་ཚོགས་ནང་བཅའ་མར་གཏོགས་མི་ག་ཨིན་ཏེ་གི་འབད་རུང་ཏེ་འཆར་གཞི་དང་འགན་ཁུར་འགན་འཁྲི་ག་ཅི་ར་འབག་སྟེ་འབད་རུང་ཏེ་མ་འོངས་པ་ད་ལྟ་བ་མ་འོངས་པ་འདི་ཚུ་བལྟ་སྟེ་གི་སྦེ་མཛད་པ་ཅིན་འདི་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ད་དུས་ཚོད་དེ་ཅིག་སྦེ་ཚང་སོང་ལགས། ད་ང་ར་དང་གཅིག་ཁར་སྐར་མ་4གི་ཏེ་དྲི་ལན་གྱི་གོ་སྐབས་མས་ཞུ་ནི། ད་ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་ཚུ་གི་ཁ་ཐུག་ལས་ཏེ་འགན་འཁྲི་འབག་དགོཔ་འདི་ཁག་ཆེཝ་ག་ར་གིས་མཁྱེན་ས་དང་གཟིགས་ས་ཨིན། ད་མི་སེར་ཚུ་གིས་ད་ནཱ་བུ་ཡང་ག་ར་བཙག་འཐུ་ནང་བཅའ་མར་གཏོགས་མི་ཨིན་པས། ད་ད་རེས་མི་སེར་ཚུ་གིས་ཏེ་ནཱ་བུ་ལུ་ཏེ་བློ་གཏད་དེ་གི་སྦེ་ཚོགས་རྒྱན་གནང་མི་སྦེ་ཏེ་ཚོགས་རྒྱན་དེ་སྦེ་གནང་སྟེ་འབདཝ་ད་ལུ་ཁོང་གིས་རེ་ཞིག་ཅིག་ག་ཅི་བསྐྱེདཔ་སྨོ་ལགས། མ་པ་ད་འགན་འཁྲི་ག་བཟུམ་ཅིག་བསྣམ་ནི་གི་རེ་ཞིག་བསྐྱེདཔ་སྨོ་ལགས་ནཱ་བུ་ལུ་ལགས། ལགས་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཞུ་ནི་ལགས། ད་མི་སེར་འདི་ཚུ་གིས་ ཏེ་ང་བཅས་ཀྱིས་ད་མི་སེར་འདི་ཚུ་གི་གདོང་ཁར་འཐོན། ད་མི་སེར་ལུ་འདི་བཟུམ་ཅིག་སྒྲུབ་བྱིན་གེ་ཏེ་ཨ་ནི་སྦེ་འབད་གེ་ཟེར་གདོང་ཁར་འཐོན་འོངམ་ད་ལུ་ཏེ་མི་སེར་གྱི་ཏེ་རེ་བ་རེ་ཆེ་འདི་ཏེ་ཁོང་ར་ཚུ་གི་ཏེ་བསམ་པའི་གི་རེ་བ་སྟབས་བདེཝ་མ་བདེཝ་ཡོད་མི་དཔེ་འབད་བ་ཅིན་ད་སྟབས་མ་བདེ་མི་འདི་ཏེ་ཤིང་གི་ཆོག་ཐམ་ཅིག་ཨིན་པས་ལགས། ཏེ་ཤིང་གི་ཆོག་ཐམ་ཅིག་བཏོག་དགོ་པ་ཅིན་འདི་ཏེ་དུས་ཚོད་མངམ་དགོ་མས་ལགས། ཏེ་ཨ་ནི་བཟུམ་སྦེ་གི་ཐད་ཀར་དུ་འབད་དགོ་པའི་གི་ཕྱག་ལཱ་འདི་མི་སེར་གྱི་རེ་བ་བསྐང་ནི་གི་རེ་བ་སྒྲུབ་ནི་འདི་ཨ་ནི་བཟུམ་སྦེ་གི་ཕྱག་ལཱ་ཨིན་པས་ལགས། འདི་དང་གཅིག་ཁར་ད་མི་སེར་སོ་ནམ་པ་ཚུ་ལུ་ད་སེར་སེར་ལྡུམ་ར་གི་ལཱ་འདི་ཚུ་ར་འབད་དགོཔ་ཐོན་པ་ཅིན་ཏེ་འདི་ཚུ་ཡང་གཡུས་སྒོ་ཐག་རིང་ས་ལས་ཕར་ཏེ་སོན་འདི་ཚུ་ཡང་དུས་ཚོད་ཁར་མ་ཐོབ་པའི་གི་ཏེ་དཀའ་ངལ་ཨ་ནི་སྦེ་ཐོན་ཏེ་འདུག། ད་ཨ་ནི་འདི་ཚུ་ཡང་ཐབས་ལམ་ཏེ་འདི་ཚུ་ཐབས་ལམ་ཆུང་ཀུ་ཨིན་ལགས། ཏེ་ཨ་ནི་འདི་ཚུ་ཡང་སྒྲིག་སྟེ་གི་སྦེ་མི་སེར་གྱི་ཐད་ཀར་དུ་མི་སེར་ལུ་ད་རིས་ནངས་པ་དགོ་ད་རིས་ར་སྤྲོད་ཚུགས་པའི་གི་ཞབས་ཏོག་འདི་ཚུ་ཕུལ་བ་ཅིན་ཏེ་མི་སེར་འདི་ངེས་རང་གི་ཡིད་ཆེས་འོང་ནི་མས་ཟེར་ཞུ་ནི་ལགས། ད་མ་པ་མི་སེར་གྱི་རེ་ཆེ་འདི་ད་ཨ་ནི་ད་ཐ་ན་ད་ལྟོ་ནཱ་གིས་གསུངས་ཏེ་ད་ང་བཅས་ར་གཡུས་ཁ་ལས་ཕར་འབད་བ་ཅིན་སོན་བཟུམ་ཅིག་དང་དེ་ལས་ཤིང་དང་འདི་ཚུ་གི་ཆོག་ཐམ་བཟུམ་ཅིག་འདི་ཚུ་ཡང་ཏེ་ཐབས་ལམ་འཇམ་ཏོང་ཏོ་སྦེ་ཐོབ་ཚུགས་པས། ད་འདི་ཚུ་མ་ཐོབ་འདྲཝ་ཅིག་འབད་བ་ཅིན་འདི་འགན་འཁྲི་འདི་ང་བཅས་བཙག་འཐུ་ལས་གྲུབ་མི་ཚུ་ལུ་ཕོག་ག་མི་ཕོག་ག་འབག་འབད་བ་ད་ལྟོ་ཚུན་ཚོད་བཙག་འཐུ་ལས་གྲུབ་མི་ཚུ་གིས་ཨ་ནི་སྦེ་སྟབས་མ་བདེཝ་ཐོན་མི་ཚུ་གི་འགན་འཁྲི་འདི་འབག་ནུག་ག་མ་འབག་ནུག་ག་ཅིག་ཨ་ནི་ཅིག་ལགས། ག་དེ་སྦེ་འདུག་ལགས་འདི་ཚུ་ཅིག་གནས་སྟངས་ལགས། ལགས། མ་པ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་འདི་ཏེ་ང་ར་གི་གནས་སྟངས་འདི་ཏེ་གཡུས་སྒོ་ནང་སྡོད་མི་གི་མི་ཅིག་ལགས། ཏེ་ཨ་ནི་སྦེ་གནས་སྟངས་ཅིག་མཇལ་བལྟཝ་ད་ལུ་ད་ལྟོ་ད་ཐད་རི་བ་རི་སྦེ་ད་འགན་འཁྲི་བཟེད་དོ་ག་ཟེར་བ་ཅིན་འདི་འགན་འཁྲི་ཐད་རི་བ་རི་མ་བཟེདཔ་བཟུམ་ཅིག་འགྱོཝ་མས་ཞུ་ནི་ལགས། ཏེ་མ་བཟེད་ག་ཟེར་བཟེད་དོ་བཟུམ་ཅིག་ཨིན་པས་ལགས། ཏེ་ཐད་ཀར་དུ་མི་སེར་ལུ་ཕྱག་ཞུ་ཚུགས་པས་ཟེར་ཐད་རི་ཁབ་ཕྱག་ཞུ་དོ་བཟུམ་ཅིག་ཐད་རི་ཁབ་སྟབས་མ་བདེ་བཟུམ་ཅིག་ཨ་ནི་སྦེ་འདུག་ཞུ་ནི་ལགས། ཏེ་ཐད་རི་བ་རི་སྦེ་མི་སེར་ལུ་བརྒྱ་ཆ་ལས་བརྒྱ་ཆ་ཏེ་སྟབས་བདེ་ཏོག་ཏོ་མི་སེར་གྱི་རེ་འདུན་ཐད་རི་བ་རི་འགྲུབ་འདུག་ག་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་མི་སེར་གྱི་མི་སེར་སེམས་ཕམ་མེད་ནི་ཅིག་འདི་ད་ལྟོ་ང་ར་གིས་འབད་བ་ཅིན་འདི་ཏེ་ཐད་ཀར་དུ་འདི་ཨ་ནེམ་ཅིག་མ་མཐོང་། ཏེ་དེ་འབདཝ་ད་ལུ་ཏེ་མི་སེར་བརྒྱ་ཆ་ལས་འབད་བ་ཅིན་བརྒྱ་ཆ་80 70 དེ་ཅིག་འདི་མི་སེར་གྱི་རེ་འདུན་བསྐང་ཚུགསཔ་བཟུམ་ཅིག་འདུག་ཞུ་ནི་ལགས། ལགས། ད་ང་བཅས་ཐད་ཀར་མི་སེར་དང་འབྲེལ་བ་འཐབ་མི་འདི་ང་བཅས་ས་གནས་གཞུང་གི་འདི་ཚུ་མས། ས་གནས་གཞུང་གི་ཁ་ཐུག་ལས་རང་རང་སོའི་འགན་འཁྲི་འབག་དགོཔ་ད་ད་ལྟོ་བཟུམ་གྱི་ལོ་རྒྱུས་མས། དེ་ང་བཅས་ར་ཏེ་གཞུང་ལྟེ་བ་ལུ་ཞུ་སྟེ་གི་སྦེ་ཏེ་ང་བཅས་ཚོགས་སྡེ་དང་ཚོགས་འདུ་གི་འཐུས་མི་འདི་ཚུ་གི་ཁ་ཐུག་ལས་ཁྲིམས་བཟོ་ནི་གི་ནང་ལུ་མས། ཨ་ནི་འབདཝ་ད་ལུ་ད་འདི་ཚུ་གིས་ང་བཅས་མི་སེར་ལུ་ཕན་པའི་གི་ཁྲིམས་འདི་ཚུ་དེ་སྦེ་ཡོད་ག་མེད་ག། ད་ད་ལྟོ་ང་བཅས་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་རེས་ང་བཅས་ད་ཚོགས་པ་ཚུ་གི་ཁ་ཐུག་ལ་ལུ་ཅིག་ཁྲིམས་འདི་ཚུ་ང་བཅས་མི་སེར་ལུ་མ་ཕན་པའི་གི་ཁྲིམས་ཡོད་པའི་གི་ལོ་རྒྱུས་བཟུམ་སྦེ་ཤེས་མས། ཨ་ནི་འབད་བ་ཅིན་འགན་འཁྲི་མ་འབགཔ་བཟུམ་སྦེ་མི་བཞེས་ག་ལགས། ད་ག་དེ་སྦེ་འདུག་ལགས་འདི་ཚུ་ཅིག་ལགས། ལགས་ལགས། ད་ང་ར་གིས་ད་དཔེ་ཅིག་ཞུ་བ་ཅིན་ལགས། ད་ང་བཅས་ཀྱི་ད་ང་ར་གི་གཡུས་ཁ་གི་དཔེ་ཅིག་ཞུ་གེ་ལགས། ད་སྤོང་ཅ་ལ་འབད་བ་ཅིན་ད་ང་བཅས་གཡུས་ཁ་ལུ་སྤོང་ཅ་ལ་ནང་ལུ་སྒོ་ནོར་གནམ་མེད་ས་མེད་སེམས་ཅན་ཡོད་ལགས། ནོར་འདི་ཚུ་ལགས། དེ་འབདཝ་ད་ལུ་ད་ཨ་ནི་སྤོང་ཅ་ལ་ནང་ལུ་ཏེ་སྒོ་ནོར་ཡོདཔ་ད་ལུ་ཏེ་ང་བཅས་ཀྱི་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ལུ་ཏེ་ཀ་རེན་གློག་ཐག་འདི་ཏེ་བཀྲམ་སྤེལ་འབད་ཡི་ཞུ་ནི་ལགས། ཏེ་ད་ཨ་ནི་བཟུམ་སྦེ་གི་གློག་ཐག་ཀ་རེན་འདི་གིས་ང་བཅས་སྤོང་ཅ་ལ་ནོར་ཨིན་ནི་འདི་གིས་འགྱོ་མི་བཏུབ་ལགས། ཏེ་ང་བཅས་ལུ་ཡང་ཅིན་སྦེ་ལྕགས་ཀྱི་དྲ་མིག་འདི་ར་བྱིན་དགོ། ཡང་ཅིན་སྦེ་ལྕགས་ཀྱི་རཝ་འདི་ར་བྱིན་དགོ་ལགས། ཏེ་ཨ་ནི་བཟུམ་སྦེ་གི་མི་སེར་ལུ་ཐད་ཀར་དུ་ཡོད་པའི་གི་ལཱ་འདི་ཚུ་འདི་ཏེ་བསྒྱུར་བཅོས་འབད་དེ་གི་སྦེ་ལྕགས་ཀྱི་རཝ་བྱིན་པ་ཅིན་འདི་མི་བཏུབ་ཟེར་པགས་ཀྱི་མི་བཏུབ་ཟེར་སླབ་དེས་པ་ལགས། ཏེ་ཨ་ནི་འདི་ཚུ་བསྒྱུར་བཅོས་འབད་དེ་གི་འབད་བ་ཅིན་མི་སེར་ལུ་ཐད་ཀར་དུ་ཕན་ཚུགས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ད་སྐར་ཆ་ལྔ་དེ་ཅིག་ར་ཨིན། ཨ་ནི་འབདཝ་ད་ང་རའི་ཁ་ཐུག་ལས་དྲི་བ་ཞུ་བ་ཅིན་ལན་གྱི་གོ་སྐབས་མིན་ནུག། ཨ་ནི་འབདཝ་ད་དྲི་བ་གི་གོ་སྐབས་འདི་ཏེ་ང་བཅས་ར་ངོ་ཚབ་གཞན་མི་ཚུ་ལུ་བསྐྱལ་གེ་ཞུ་ནི་ལགས། ཧེ་མ་ར་འབྲུག་མཉམ་རུབ་ཚོགས་པའི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཕྱག་ཡར་སེང་གནང་དེ་ལགས། ལགས། མ་པ་སྤྱིར་བཏང་གི་དྲི་བ་ཅིག་ཨིན་ལགས། ད་འགན་འཁྲི་བཀལ་དགོ་ཟེརཝ་ད་ལུ་ཏེ་འགན་འཁྲི་འབག་དགོ་པ་ལུ་དབང་ཚད་ཅིག་དགོ་པས་པ་ལགས། ཏེ་ཨིང་སྐད་ནང་འབད་བ་ཅིན་accountability and authority གཅིག་ཁར་སྦེ་འགྱོ་དགོ་པས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འགན་འཁྲི་བཀལ་ནི་འདི་ཁག་ཆེ། ཨིནམ་ད་ལུ་ད་དཔེ་ང་བཅས་ར་ས་གནས་གཞུང་བཟུམ་ཅིག་ལུ་བཞག་ད་པ་ཅིན་ཏེ་མ་དངུལ་འདི་ཚུ་ག་ར་གཞུང་གི་ཁ་ཐུག་ལས་ནཱ་སེ་ཤེལ་གྱིས་གནང་ནི་མིན་འདུག། ཏེ་འབད་གེ་བཅའ་གེ་འབད་མི་འདི་ཚུ་མཛད་མ་ཚུགས་མི་འདི་ཏེ་འགན་འཁྲི་འདི་བཀལ་ད་མམ། དེ་འབདཝ་ད་ལུ་ཕར་ལག་ཆ་འདི་ཏེ་འབད་དགོ་པའི་གི་ཏེ་ང་བཅས་ར་རྒྱབ་སྐྱོར་འདི་མེད་པའི་སྒང་ལས་ཏེ་འདི་འབག་ཚུགས་པར་ལཱ་ཁག་འོང་ཟེར། ཏེ་ཨ་ནི་གི་ཐད་ཁར་ལུ་ནཱ་གི་ཐུགས་འཆར་ཏེ་ག་དེ་སྦེ་ཡོད་ག་ཟེར་ཏེ་ཞུ་ནི་སྦེ་ཨིན་ལགས། ལགས་སོ་ལགས། མ་པ་ད་ཅི་ཞུ་དོ་བཟུམ་ཅིག་ཨིན་ལགས། ད་ས་གནས་གཞུང་གི་ཕྱག་ལཱ་མཛདཔ་ད་ལུ་ལགས། ས་གནས་གཞུང་ནང་ཡོད་པའི་གི་རྒཔོ་དང་དམངས་མི་འདི་ཚུ་གི་ཚོགས་པ་འདི་ཚུ་གི་ཕྱག་ལཱ་མཛདཔ་ད་ལུ་ལགས། ཏེ་ང་གིས་ད་ཅི་ཞུ་ཡི་ལགས། ཏེ་ཕྱག་ལཱ་མཛད་དོ་ག་ཟེར་བ་ཅིན་ཏེ་ཐད་རི་བ་རི་མཛད་དོ་ག་ཟེར་མ་མཛདཔ་བཟུམ་ཅིག་མ་མཛད་ག་ཟེར་མཛད་དོ་བཟུམ་ཅིག། ད་ཨ་ནི་འབད་ནི་འདི་གིས་ཏེ་ད་ལྟོ་ནཱ་ལས་ཞུ་གནང་དེས་ལགས། ད་ཨ་ནི་འདི་གིས་ཏེ་མ་དངུལ་འདི་མར་ས་གནས་གཞུང་ནང་ལུ་ལྷོདཔ་ད་ལུ་ཏེ་དབང་ཚད་ཏེ་མ་དངུལ་གྱི་བགོ་བཀྲམ་འབད་ནི་གི་དབང་ཚད་འདི་ཏེ་མེད་ཟེར། ད་ཨ་ནི་འབདཝ་ད་ལུ་དུས་ཅི་ང་བཅས་འབྲུག་མཉམ་རུབ་ཚོགས་པ་གི་ ཁས་བླངས་ནང་ལུ་ཏེ་ཁས་བླངས་ནང་ལུ་ག་ཅི་བཀོད་དེ་ཡོད་ཟེར་བ་ཅིན་ལགས། ཏེ་མ་དངུལ་འདི་ཡར་སེང་འབད་ཞིནམ་ལས་དབང་ཚད་འདི་ཡང་ས་གནས་གཞུང་ལུ་སྤྲོད་ནི་ཟེར་ལགས། ཨ་ནི་སྦེ་སྤྲོད་པ་ཅིན་འདི་ཏེ་མི་སེར་གྱིས་ཐད་ཀར་དུ་མི་སེར་ལུ་ཕན་མི་ཐོགས་ག་ཟེར་ཞུ་ནི་ལགས། ལགས། བྷུ་ཊཱན་རྟེན་འབྲེལ་ཁ་ཐུག་ལས་ཕྱག་སེང་གནང་སྟེ་ལགས། ད་ཅི་ལས། ལགས་བཀའ་དྲིན་ཆེ། ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཧོང་ཏོ་ལས་འབད་བ་ཅིན་འདི་ནང་ལུ་རིགས་རིགས་ཀྱི་འདི་ང་བཅས་ཁས་བླངས་འདི་ཅིག་ག་ཅི་བཀོད་དེ་ཡོད་ཟེར་བ་ཅིན་ས་གནས་གཞུང་མ་ཚད་ང་བཅས་ར་གི་ཚོགས་སྡེ་ཁག་ག་ཏེ་ལས་འབད་དེ་འབད་ཟེར་ཅི་རུང་ཁོང་ལུ་དགོ་པའི་གི་མ་དངུལ་གྱི་རྒྱབ་སྐྱོར་མི་སྟོབས་ཀྱི་རྒྱབ་སྐྱོར་ཐོན་ཁུངས་དེ་ལས་ཁོང་ར་ལུ་དགོ་པའི་གི་ཏེ་སྦྱོང་བརྡར་གྱི་འདི་ཚུ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ནི་ཟེར་ཡོད་ལགས། ད་ལྟོ་འདི་ནང་རིགས་བསྒྲེས་ཏེ་ཁག་ཆེ་ཤོས་འདི་ང་བཅས་རྟེན་འབྲེལ་ཚོགས་པ་གིས་འབད་དེ་འབད་ཟེར་ཅི་རུང་ད་བཙག་འཐུ་ལས་གྲུབ་པའི་གི་མི་ངོམ་ཨིན་ཅི་མིན་ཅི་ས་གནས་གཞུང་ཟེར་མེན་པས་ལགས། སྤྱི་ཚོགས་ཨིན་པས། དེ་དང་གཅིག་ཁར་མར་ཁྲོམ་སྡེ་ཨིན་པས། འདི་ཚུ་ག་ར་འདི་གི་འགན་འཁྲི་འབག་དགོ་ཟེར་ཞུ་མི་མནོཝ་མས་ལགས། ཨ་ནི་འབདཝ་ད་ལུ་ང་བཅས་བྷུ་ཊཱན་རྟེན་འབྲེལ་གྱིས་འབད་བ་ཅིན་འདི་ང་བཅས་ཁྱིམ་སྤྱོད་འདི་ཚུ་ཡང་ཏེ་ཀོཌ་ཨོཕ་ཀོན་ཌག་འདི་ཚུ་ག་ར་ང་བཅས་ཀྱིས་འདི་ངོས་ལེན་འབད་ཞིནམ་དེ་ལས་ཏེ་ལག་ལེན་འཐབ་ནི་ཟེར་བའི་ཁས་བླངས་ཡོད། དེ་བཟུམ་སྦེ་ཏེ་ནཱ་འབྲུག་ཉམས་མྱོང་ཚོགས་པ་གི་ཧོང་ཏོ་ལས་འབད་བ་ཅིན་འདི་ཚུ་ཡང་ཏེ་ས་གནས་གཞུང་གིས་རྐྱངམ་ཅིག་མ་དོ་བར་འབད་ཞིནམ་དེ་ལས་སྤྱི་ཚོགས་ནང་འབད་དེ་འབད་རུང་གཞུང་འབད་དེ་འབད་རུང་འདི་ཚུ་ལས་ཏེ་ཐུགས་བཞེད་ག་དེ་སྦེ་ར་ཡོད་ག་ཟེར་བའི་གི་ཏེ་དྲི་བ་ཨིན་ལགས། ལགས་སོ་ལགས། ད་ནཱ་གི་ཁྲོམ་སྡེ་གི་ཁྲོམ་དཔོན་འདི་ཚུ་གི་སྐོར་ལས་གསུངས་གནང་དེ་ལགས། འདི་ཚུ་ཡང་བཙག་འཐུ་ལས་གྲུབ་པའི་གི་ཏེ་མི་ངོམ་ཅིག་ཨིན། ཏེ་ཨ་ནི་ཁྲོམ་དཔོན་འདི་ཚུ་གསུངས་མ་གནང་མི་འདི་ལུ་ཏེ་ཁྲོམ་དཔོན་འདི་ཚུ་དགོངསམ་ཁྲེལ་མ་ཆེ་ཞུ་ནི་ལགས། ཏེ་ད་ང་ར་གིས་ད་ནཱ་གིས་གསུངས་དོ་བཟུམ་སྦེ་ཏེ་སྒྲིག་གཞི་ཅིག་དགོ་པས་པ་ལགས། ཏེ་སྒྲིག་གཞི་དང་འཁྲིལ་ཏེ་གིས་སྦེ་ཕྱག་ལཱ་འདི་མཛད་དགོ་པས་ལགས། ཏེ་སྒྲིག་གཞི་བཟོ་མི་འདི་ག་སྨོ་ལགས། མི་སེར་ཨིན་ལགས། ཏེ་ཨ་ནི་སྒྲིག་གཞི་བཟོ་མི་འདི་མི་སེར་ཨིན་པ་ཅིན་འདི་མི་སེར་གྱི་དཀའ་ངལ་འདི་ཏེ་ས་གནས་གཞུང་ནང་ལུ་ཕྱག་ལཱ་མཛད་མི་འབད་རུང་འདྲ་བས། སྤྱི་ཚོགས་ནང་ལུ་ཕྱག་ལཱ་མཛད་མི་འབད་རུང་འདྲ་བས། སྒྲིག་གཞི་དང་ལམ་ལུགས་ལྟར་དུ་འདི་ཕྱག་ལཱ་སྒྲིག་གཞི་འདི་བཟོ་ཤེས་ཨིན་ལགས། ཏེ་སྒྲིག་གཞི་ནང་ལུ་འཕྲལ་འཕྲལ་སྐབས་མི་སེར་གྱི་གནས་སྟངས་དང་གཅིག་སྒྲིག་གཞི་དང་གཅིག་ཁར་སྟབས་བདེཝ་མ་བདེཝ་ག་དེ་སྦེ་ཐོན་འོང་ལགས། དེ་འབདཝ་ད་ལུ་ཨ་ནི་བཅོ་ཁ་རྐྱབ་ནི་འདི་ཡང་ཏེ་ཨ་ནི་བཅོ་ཁ་རྐྱབ་ནི་གི་འགན་ཁུར་འདི་ཡང་ཏེ་མི་སེར་གྱིས་གནང་བའི་གི་བཙག་འཐུ་ལས་གྲུབ་པའི་གི་མི་ངོམ་འདི་ལུ་ཏེ་ཕོག་འོང་ཞུ་ནི་ལགས། ལགས། ལགས། ངོ་ཚབ་ཚུ་ལགས། ལགས། མ་པ་ནཱ་མཉམ་རུབ་ཀྱི་ད་ངོ་ཚབ་ལུ་ཞུ་བ་ཅིན་ལགས། ད་ང་བཅས་ས་གནས་གཞུང་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་ཕྱག་ལཱ་འདི་འགན་འཁྲི་ཅན་ཅིག་སྦེ་འབག་དགོ་པ་ཅིན་ཏེ་དྭངས་གསལ་དང་འགན་འཁྲི་ཅན་ཅིག་སྦེ་འབག་དགོ་པ་ཅིན་ད་ཁོང་ལུ་ཡོན་ཏན་གྱི་ཁྱད་ཆོས་དགོ་པས་ག་ཡང་ཅིན་སྦེ་ཉམས་མྱོང་ད་ཁོང་ལུ་ཉམས་མྱོང་འདི་ཐེབས་སྦེ་ར་ཕུལ་དགོ་པའི་ཁག་ཆེ་བས་ག་འདི་ནཱ་ཁ་ཐུག་ལས་ཅིག་ཞུ་གནང་ཟེར་ཞུ་ནི། ལགས་སོ་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཞུ་ནི་ལགས། ཏེ་ཐད་ཀར་དུ་ཞུ་དགོ་ལགས། ད་འདི་ནང་ལུ་འགན་འཁྲི་འབག་མི་འདི་ས་གནས་གཞུང་ནང་ལུ་འགན་འཁྲི་འབག་མི་འདི་ཏེ་ཡོན་ཏན་དགོཔ་ཁག་ཆེ་ག་ཟེར་བ་ཅིན་ཏེ་ཁག་ཆེ་ཞུ་ནི་ལགས། ཏེ་ཡོན་ཏན་ཡང་ཡོད། ཉམས་མྱོང་ནི་ལྕོགས་གྲུབ་འདི་གཉིས་ཆ་ར་ཡོད་པ་ཅིན་ཏེ་གནམ་མེད་ས་མེད་རབ་མཆོག་ཏུ་གྱུར་པ་ཨིན་པས་ཞུ་ནི་ལགས། དེ་འབདཝ་ད་ལུ་ཏེ་ཡོན་ཏན་མེད་དེ་གིས་འབད་རུང་ཡང་ཏེ་ཐབས་ཤེས་དང་གནས་སྐབས་རིག་པ་མི་སེར་ལུ་ཕན་ཐོགས་པའི་གི་ཕྱག་ལཱ་མཛད་མི་ཅིག་ཨིན་པ་ཅིན་ཏེ་འདི་ལུ་ཡང་ང་བཅས་ཀྱིས་ངོས་ལེན་ཕུལ་ཏེ་གིས་སྦེ་རྒྱབ་སྐྱོར་མཛད་དགོ་ཞུ་ནི་ལགས། ལགས། ལགས། ད་རུང་སྐར་མ་གཉིས་དེ་ཅིག་རྩིས་འདུག་ལགས། འདི་ནང་དྲི་བ་རེ་ཡོད་པ་ཅིན་ལགས། ལགས། ད་དྲི་བ་ག་གི་ཁ་ཐུག་ལས་མིན་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་དོན་ཚན་གདམ་ཁ་གི་གོ་སྐབས་འདི་འབྲུག་ཕུན་ཚོགས་པ་ལུ་ཕུལ་ནི་ཨིན་ཟེར་ཞུ་ནི། ང་བཅས་དོན་ཚན་འདི་བཏོན་བཀའ་དྲིན་བསྐྱང་གནང་ལགས། ད་དོན་ཚན་གསུམ་པ་བཞི་པ་ལྔ་པ་ད་གསུམ་ལྷག་འགྱོ་ཡི། ལགས། གསུམ་པ། དོན་ཚན་གསུམ་པ་འདི་བཏོན་བཀའ་དྲིན་བསྐྱང་གནང་ལགས། དོན་ཚན་གསུམ་པ་ལགས། ལགས། ད་དོན་ཚན་གསུམ་པ་འདི་ཨ་ཙི་རིང་སུ་ཅིག་མས་ལགས། ད་ཨ་ནི་འབདཝ་ད་ང་ར་གིས་ལྷག་སྟེ་གིས་སྦེ་ཕུལ་གེ། ཇོ་ཁ་རྒེད་འོག་ལྟེ་བའི་གི་འཁོར་ལམ་རྩི་ནག་བཏང་ནི་གི་བཙག་ནི་ལཱ་ཡུན་འགྱངས་སྦེ་ལུས་མི་ལུ་ས་གནས་ནང་སྡོད་མི་ཚུ་སེམས་དང་མ་ལྡནམ་ཟེར། ཇོ་ཁ་རྒེད་འོག་ལྟེ་བའི་གི་འཁོར་ལམ་རྩི་ནག་བཏང་ནི་ནང་ལུ་ལཱ་ཡུན་འགྱངས་སྦེ་ལུས་མི་ལུ་ཏེ་ས་གནས་ནང་སྡོད་མི་འདི་ཚུ་ཏེ་སེམས་དང་མ་ལྡན་མི་གི་ཨ་ནི་གུ་ལུ་ད་ག་ཅི་སྦེ་ལུས་སོ་མེན་ན་སེམས་དང་ག་ཅི་སྦེ་མ་ལྡནམ་ཨིན་ན་འདི་ང་བཅས་ཀྱིས་ཞུ་ནི་མེད། འདི་གུ་སྐར་མ་གསུམ་གྱི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། འདི་གནམ་མེད་ས་མེད་ཏེ་འདེམས་ཁོངས་དང་འབྲེལ་བའི་གི་ད་དཀའ་ངལ་ལེ་ཤ་ཡོད་པའི་གི་གྲས་ལས་དཀའ་ངལ་ཅིག་ཁག་ཆེ་ཤོས་ད་རེས་ནངས་པ་ཡོད་མི་འདི་ར་ཨིན་པས་ཞུ་ནི་ལགས། ད་ང་ར་གིས་ཏེ་ལེགས་ཤོམ་སྦེ་ར་ཤེས་ཞུ་ནི་ལགས། ན་ཧིང་ལོ་གཉིས་ཀྱི་ཧེ་མ་ལུ་ཏེ་ང་བཅས་ར་ལོ་གཉིས་ལོ་ཕྱེད་དང་ལོ་གསུམ་གྱི་ཧེ་མ་ར་ཨིན་པས་ལགས། ཏེ་ཀོ་བིཌ་མ་ཐོན་པའི་གི་ཧེ་མ་ལུ་ང་ར་འདེམས་ཁོངས་ལྟ་སྐོར་ནང་འོང་འབདཝ་ད་ལུ་ཏེ་ཡར་ཇོ་ཁ་ཡར་བདེར་ཐང་ཟེར་མི་ནང་ཏེ་ངང་ལ་གྲོང་དང་ཏེ་ཇོ་ཁ་གྲོང་གི་བར་ན་ལུ་ཏེ་ཡར་ཏེ་ལཱ་ཅིག་ཡོད་པས་ལགས། ཨ་ནི་ལྷོདཔ་ད་ལུ་ཏེ་ང་བཅས་ར་གཞན་འདི་ཤེས་འབད་བ་ཅིན་ཏེ་རྒེད་འོག་ལྟེ་བ་གི་ལམ་འདི་ཏེ་ཧེ་མ་ལས་ར་ང་བཅས་ཀྱིས་རྩི་ནག་བཏང་ཚར་དགོཔ་ཅིག་ཨིན་ལགས། ཏེ་ཨ་ནི་སྒང་ལུ་ང་འདི་སྒང་འོངམ་ད་ལུ་ཡར་ལུ་ ཏེ་ང་བཅས་ར་ཁག་འབག་འདི་ཡང་གི་མི་འདི་ཚུ་ག་ར་ལྷོད་ཡོདཔ་ཅིག་གྲ་སྒྲིག་རྐྱབ་པའི་སྒང་འདུག་ལགས། ཏེ་འདི་སྒང་ལས་ཨ་ཙི་ཅིག་ནམ་དགུན་ཨིན་ཟེར་ཞུ་ནི་ལགས། ནམ་དགུན་ཨིན། ཏེ་ང་གིས་ཞུ་ཡི། ཏེ་ཨ་ནི་ལམ་འདི་ཏེ་ང་བཅས་ནཱ་ད་མང་ཤོས་ནཱ་ས་མཚམས་ཁ་ཐུག་འབད་བ་ཅིན་ག་ཏེ་ར་འབད་དེ་འབད་རུང་རྒྱལ་མཚམས་ཁ་ཐུག་འབད་བ་ཅིན་ཏེ་ད་ཟླཝ་དྲུག་ཟླཝ་བདུན་དེ་ཅིག་ཆགསཔ་ཨིན་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་མགྱོགས་པ་ར་ཏེ་ནམ་ཏེ་དགུན་འདི་མགྱོགས་པ་སོང་སྟེ་གནམ་བྱཱར་འདི་ཐོན་འོང་། ཨ་ནི་སྒང་ལས་འབདན་ཏེ་གནམ་བྱཱར་ལུ་འབདན་མ་རྐྱབ་སྨ་རེ་ཟེར། ཏེ་ད་ལྟོ་འདི་དུས་ཚོད་འདུག། ཨ་ཙི་ཅིག་མགྱོགས་སུ་ཅིག་སྦེ་འབད་དགོ་པས་ཟེར། ཏེ་ང་གིས་དེ་སྦེ་སླབ་བཞག་འབདཝ་ད་ལུ་ད་ཤུལ་ལས་ཨ་ནི་ལཱ་འདི་གྲུབ་སྟེ་ཅིག་ལེགས་ཤོམ་མ་ཐོན་ཟེར་མས། ཏེ་ང་གིས་གནམ་མེད་ས་མེད་སི་ཏ་རྐྱབ་ཅི་ལགས། ཏེ་ནཱ་ལུ་དྲང་བདེན་ར་ཞུ་དགོ་པས། ཏེ་རོགས་རྒེད་འོག་ལྟེ་བ་ལུ་དྲིཝ་ད་ལུ་ཏེ་ག་དེ་སྦེ་སྨོ་འདི་གི་གྲུབ་འབྲས་འདི་ཐོན་ནི་ར་མིན་འདུག་ཟེར་སླབ་ད་ལུ་ཏེ་ཁོང་ལུ་དབང་ཚད་མེད་ཟེར་མས། ཀོན་ཊེཀ་ཊར་ལུ་སླབ་ནི་གི་དབང་ཚད་མེད་ཟེར་མས། ཏེ་ཀོན་ཊེཀ་ཊར་ལུ་རྒེད་འོག་ལྟེ་བ་གི་ཁ་ཐུག་ལས་རྒེད་འོག་བདག་སྐྱོང་གི་ཁ་ཐུག་ལས་རྒཔོ་གི་ཁ་ཐུག་ལས་ཏེ་སླབ་ས་གནམ་མེད་ས་མེད་མིན་འདུག། ག་ཅི་ལས་བརྟེན་ཏེ་ཟེར་བ་ཅིན་ཨ་ནི་ཁག་འབག་འདི་རྫོང་ཁག་གིས་སྦེ་བྱིན་བྱིནམ་ཨིན་ཟེར། ཏེ་སླབ་དགོ་པ་ཅིན་ཡང་རྫོང་ཁག་གིས་སླབ་དགོ་པས། ཏེ་ཁོང་གིས་སླབ་ད་འདི་རོགས་ཀོན་ཊེཀ་ཊར་གྱི་ཁག་འབག་གི་ཁ་ཐུག་ལས་ཏེ་རྩ་ལས་ར་ཏེ་ཁོང་ལུ་འདི་སླབ་ནི་གི་དབང་ཚད་ཅིག་ར་མིན་འདུག་ཟེར། ཏེ་དཀའ་ངལ་དང་པ་འདི་འདི་ལས་ཐོན་ཏེ་ཨིན་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་གཅིག་འདི་ང་བཅས་ཀྱིས་ནངས་པ་གནངས་ཚེ་ལགས་རྒེད་འོག་ནང་ལས་ཕར་ལཱ་ག་ཅི་ར་འབད་དེ་འབད་དེ་འབད་རུང་གཅིག་འདི་ཨ་ནི་བཟུམ་གྱི་ཁག་འབག་གི་ལཱ་འབད་ནི་འདི་ཚུ་ཏེ་ཨ་ཙི་ཅིག་མང་སུ་མང་སུ་སྦེ་ཏེ་དབང་ཚད་ཧྲིལ་པོ་ཏེ་མར་རྒེད་འོག་ལས་ཕར་བྱིན་མ་ཚུགས་ཏེ་ར་འབད་དེ་འབད་རུང་ཏེ་བསྟུན་གྲོས་འདི་ཏེ་རྫོང་ཁག་དང་རྒེད་འོག་གི་བར་ན་ལུ་བསྟུན་གྲོས་ལེགས་ཤོམ་སྦེ་རྐྱབ་སྟེ་སྦེ་འབད་དགོཔ་འདི་ཏེ་ཁག་ཆེ་ཟེར་མནོཝ་མས་ལགས། མ་པ་ད་ལས་ཕར་འདི་ཏེ་ང་བཅས་ར་ཞི་གཡོག་ལེགས་སྒྱུར་གཞུང་སྐྱོང་ལེགས་སྒྱུར་གྱི་ནང་ལུ་ཕྱག་ལཱ་ལེ་ཤ་གནང་ཡི། ཨ་ནི་འབདཝ་ལས་བརྟེན་ཏེ་གིས་ད་ལས་འདི་ངེའི་ཁ་ཐུག་ལས་དོགས་པ་མེད་ཟེར་ཞུ་ནི། ལེགས་ཤོམ་འགྱོ་འོང་ལགས། དེ་འབདཝ་ད་ལུ་དཀའ་ངལ་འདི་ཅིག་འདི་ལས་བརྟེན་ཏེ་ཨིན། ཏེ་གཉིས་པ་ཟེརཝ་ད་ལུ་ཏེ་དཀའ་ངལ་འདི་མ་པ་ཏེ་ཨིན་ནི་འདི་བྱོ་ཁ་གི་རྒེད་འོག་ལྟེ་བ་གི་ལམ་ཟེར་སླབ་མས་ལགས། ཏེ་བརྒྱ་ཆ་95འདི་ཅིག་འདི་ངང་ལག་གི་རྒེད་འོག་ལྟེ་བ་གི་ངང་ལག་གི་ས་གོ་ནང་ལས་ཕར་འགྱོ་དགོ་ཞུ་ནི་ལགས། ཏེ་ཕར་བྱོ་ཁ་གི་ཏེ་ངང་ལག་གི་ས་མཚམས་འདི་ཕར་ས་རིམ་ཐང་ཟེར་མི་ཅིག་ཡོད། ཏེ་ཨ་ནཱ་ལས་ཏེ་ཡུདཔ་ཅིག་ཀི་ལོ་མི་ཊར་གསུམ་བཞི་དེ་ཅིག་ར་ཨིན་ལགས་བྱོ་ཁ་གི་ལམ་འདི། ཏེ་ཨ་ནི་འབདཝ་ད་ལུ་འདི་ས་གོ་འདི་མང་ཤོས་ངང་ལག་གི་རྒེད་འོག་ལྟེ་བ་ནང་ལས་ཕར་འགྱོ་འབདཝ་ད་ལུ་ཏེ་ཨ་ནི་ནང་ལུ་ཡང་སྟབས་མ་བདེཝ་ཆུང་ཀུ་ཅིག་ཏེ་ལཱ་འབད་ནི་ནང་ལུ་སྟབས་མ་བདེཝ་ཐོན་ཟེར་ཞུ་ནི་ལགས། ཨ་ནི་འདི་ངེའི་ཁ་ཐུག་ལས་ཏེ་ངོས་ལེན་ཡོད་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ལགས་ད་ང་ར་དང་གཅིག་ཁར་སྐར་མ་4གི་དྲི་བ་དྲིས་ལན་གྱི་ལས་རིམ་འདི་མས་ཞུ་ནི། ད་ད་ཅི་ནཱ་ངོ་ཚབ་ཀྱིས་གསུངམ་ཨིན་པས། ད་ལམ་འདི་བཏོན་འབདཝ་ད་ད་ཁག་འབག་ལུ་ཏེ་རྒེད་འོག་གི་ཁ་ཐུག་ལས་ཐད་ཀར་དུ་དེ་འབད་ནི་གི་དབང་ཚད་མིན་ནུག་ཟེར། ཨིན་དེ་འབད་ཞུ་རུང་ཏེ་རྒེད་འོག་བདག་སྐྱོང་ལུ་ཁག་འབག་ལུ་ཞུ་ནི་གི་དབང་ཚད་མེད་དེ་འབད་རུང་ཏེ་ད་ང་བཅས་རྫོང་ཁག་ལྟེ་བ་འབད་རུང་འདྲ་ཏེ་གཞུང་ལྟེ་བ་ལུ་དེ་ཚུ་ཡང་ཞུ་ནི་གི་དབང་ཚད་མེདཔ་ཨིན་ན་ལགས། ག་དེ་སྦེ་ཡོད་ལགས། དེ་ཚུ་གཞན་དེ་བཞིན་ཨ་ནི་ཚུ་ལས་བརྒྱུད་དེ་གིས་སྦེ་ཞུ་བ་ཅིན་ཞུ་ནི་གོ་སྐབས་ཡོདཔ་བཟུམ་སྦེ་ཏེ་ང་བཅས་ཀྱིས་དེ་སྦེ་ཚོརཝ་མས་ལགས། ད་མ་གནས་སྟངས་འདི་ང་བཅས་ར་གིས་ཨིན་མི་འདི་ཨིན་མེན་མི་འདི་མེན་ངེས་ཏིག་སྦེ་ཞུ་དགོ་པས་ལགས། ཏེ་ཨ་ནི་ལཱ་འདི་འགོ་བཙུགས་ནི་སྦེ་ཕར་པར་བརྐྱངམ་ལཱ་ཨ་ཙི་ཅིག་འབད་དེ་དུས་བར་ན་ལུ་དེ་ལས་ཏེ་ཀོ་བིཌ་ཅིག་ཐོན་རྐྱབ། དེ་ལས་ཏེ་ང་བཅས་ར་ལོ་ཕྱེད་དང་གསུམ་དེ་ཅིག་ཏེ་ག་ནི་ཡང་འབད་ལོང་མེདཔ་སྦེ་ཡར་སོ་ཡི་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཕ་གི་གནས་སྟངས་འདི་འགོ་བཙུགསཔ་ད་འདི་ཏེ་ཨ་ནི་ཁག་འབག་གི་བྱིན་ཐང་གི་གནད་དོན་ལས་བརྟེན་ཏེ་སྦེ་ཡར་སོ་ཡི། ཏེ་ཤུལ་ལས་འབདཝ་ད་ལུ་ང་བཅས་ག་ལུ་ཡང་ཏེ་ཐབས་མེད་པའི་གི་བྱ་ཐབས་ཏེ་ཀོ་བིཌ་ལས་ཐོན་ཏེ་གིས་སྦེ་དེ་སྦེ་ཡར་སོ་ཡི། ཏེ་ད་རིས་འབདཝ་ད་ལུ་ཏེ་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་ཏེ་འདུག་ཟེར་ཞུ་ནི་ལགས། ལགས་སོ། ད་མ་པ་ད་རེས་ང་བཅས་ར་གོང་འཕེལ་གྱི་ལས་སྣ་འདི་ཚུ་མང་ཤོས་ཅིག་ད་ང་བཅས་ཀོ་བིཌ་ཀྱི་ནད་ཡམས་ལས་བརྟེན་ཏེ་གིས་སྦེ་འབདཝ་ད་ལུ་འདི་ནང་ལུ་ཡངས་ཆག་དང་དགོངས་ཡངས་འདི་ཚུ་གནང་མི་གི་ལོ་རྒྱུས་འདི་ཚུ་ཡང་ལེ་ཤ་ཅིག་ར་གོ་ནི་འདུག་ལགས། ཨ་ནི་འབདཝ་ད་ལུ་ད་འདི་ལས་བརྟེན་ཏེ་གིས་སྦེ་ང་བཅས་མི་སེར་ལུ་ཐོ་ཕོག་མི་འདི་ཚུ་གུ་དེ་གུ་ང་བཅས་རྒུད་འཐུས་འབད་རུང་འདྲ་ཏེ་མི་སེར་ཚུ་ལུ་ད་གཞན་དང་གཞན་ཡང་ཏེ་ཁོང་ལུ་ཐབས་ལམ་གཞན་མི་ཚུ་འདི་ག་དེ་སྦེ་ཅིག་སྟོན་གནང་ཡི་ག་ཟེར་ལགས། ད་ཨ་ནི་འབདཝ་ད་ང་བཅས་གཞན་དེ་བཞིན་གྱི་གཞུང་གི་སྲིད་བྱུས་ཨིན་མས། ང་བཅས་རྒེད་འོག་ལྟེ་བ་ཚུན་ཚོད་མ་པ་ལས་རྩིས་ནང་བཏང་དགོ་པས། ད་རྒེད་འོག་གཞན་ཁར་ག་ཏེ་ཁྱབ་མཐའ་ཟུར་གྱི་རྒེད་འོག་ཚུ་ཁྱབ་ད་ལུ་ཨ་ནི་བཟུམ་གྱི་ང་བཅས་ལྟེ་བ་ནང་ལུ་ཕར་ལྷོད་མ་ཚུགསཔ་ད་ལུ་མི་སེར་ཚུ་ལུ་ད་འདི་ཚུ་ཅིག་ཏེ་ག་དེ་སྦེ་ད་ཁོང་ལུ་རྒུད་འཐུས་འབད་རུང་འདྲ་ཏེ་སེམས་གསོ་འབད་རུང་འདྲ་འདི་ཚུ་ཅིག་ག་དེ་སྦེ་གནང་དོ་ད་ལགས། ལགས། ད་འདི་བཟུམ་ཐོ་ལུསཔ་ད་ལུ་ཐད་ཀར་དུ་མི་སེར་ལུ་འདི་ད་རྒུད་འཐུས་སྤྲོད་ནི་གི་ལམ་ལུགས་ཡང་མིན་འདུག་ཞུ་ནི་ལགས། ད་ཨིན་རུང་མེན་རུང་ལཱ་འདི་སང་ཉིན་བཏོན་ཏེ་སྦེ་ཕྱག་ལཱ་ཏེ་གྲུབ་འབྲས་འདི་སྟོན་དགོ་པས་ཟེར་ལཱ་འདི་མཇུག་བསྡུ་དགོ་པས་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཧེ་མ་ཏེ་ཇེ་སི་སི་ཏེ་མེམ་བར་འབད་ཞིནམ་ལས་ཏེ་ལཱ་འདི་མཇུག་མ་བསྡུ་ཚུན་ཚོད་ཀྱི་བར་ན་ལུ་ཏེ་གཞུང་ཏེ་ག་བྱོན་ཏེ་འབད་དེ་འབད་རུང་ཏེ་དམིགས་པ་འདི་གཅིག་ར་ཨིན། རྒེད་འོག་ལྟེ་བ་ཚུན་ཚོད་ཏེ་ང་བཅས་ར་གི་ག་རི་ལམ་འདི་རྩིས་ནང་བཏང་སྟེ་ལྷོད་དགོཔ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ལཱ་འདི་མཇུག་མ་བསྡུ་ཚུན་ཚོད་བར་ན་ལུ་ཏེ་མ་དངུལ་འདི་ཏེ་ཕར་ཀི་ལོ་མི་ཊར་ཏེ་31འདི་ཅིག་མས་ལགས། ཏེ་མར་ཉི་ཤུ་ཁ་ཟམ་ལས་སྦེ་ཕར་པན་སྦང་ང་བཅས་ར་ཇོ་ཁོ་གི་རྒེད་འོག་ལྟེ་བ་ཚུན་ཚོད་ཏེ་ཨ་ནི་གི་རྩིས་ནང་འདི་བཏང་མ་ཚུགས་ཚུན་ཚོད་ཏེ་ཕྱག་དངུལ་འདི་འཕྲོ་མཐུད་དེ་སྦེ་ར་ ཏེ་ཐོགས་ཆགས་མེད་པར་གནང་དགོ་ཟེར་ཞུ་ནི། ལགས། ལགས། ད་ཅིག་ད་ང་བཅས་ར་ཨ་ནི་འདི་བཟུམ་གྱི་ཐོག་ལུས་པ་ད་ང་བཅས་ཀྱིས་ད་ནད་ཡམས་སངས་ཏེ་གི་ལོ་ངོ་མང་ད་ཧ་ལམ་ལོ་ངོ་གཉིས་དེ་ཅིག་འགྱོ་དོ་ལགས། ཨ་ནི་འབདཝ་ད་ལུ་ད་ད་ལས་ཕར་ང་བཅས་མི་སེར་ཚུ་ལུ་ཡུན་འགྱངས་སྦེ་ལུས་མི་གི་གནས་ཡུན་ཅིག་དང་འདི་ཚུ་ཅིག་ལེགས་ཤོམ་སྦེ་ར་ཧ་གོ་དགོཔ་ཁག་ཆེ་བས་ལགས། གཞན་དེ་ཅིག་ཀི་ལོ་མི་ཊར་30་ཟེར་མི་འདི་བཏང་པ་ཅིན་ལོ་ངོ་གཅིག་དེ་ཅིག་ནང་ལུ་ཡང་འབད་ཚུགས་པའི་གི་ཏེ་ང་བཅས་གཞུང་ལྟེ་བ་དང་དེ་ལས་ང་བཅས་གཞུང་ལམ་འདི་ཚུ་ཨིན་པ་ཅིན་མགྱོགས་པ་མགྱོགས་པ་བཏང་མི་དང་ང་བཅས་སྤྱི་འོག་ཚུ་ནང་དང་རྒེད་འོག་ནང་ལུ་ཕར་འབདཝ་ད་ལུ་ཨ་ཙི་ཙི་ཡུན་འགྱངས་ཏེ་ར་ལུས་དོ་བཟུམ་གྱི་ཏེ་འདི་ང་བཅས་གཞུང་གི་ཁ་ཐུག་ལས་འདི་ནང་ལུ་དང་ནཱ་ཡང་གནམ་མེད་ས་མེད་ཅིག་བརྩི་མཐོང་ཡང་གནམ་མེད་ས་མེད་ཅིག་མེདཔ་བཟུམ་སྦེ་ལུས་དོ་མནོ་བའི་གི་ཚོར་སྣང་བྱུང་དོ་བཟུམ་ཅིག་ནཱ་གིས་དེ་སྦེ་མི་མཇལ་ག་ལགས། དེ་འདི་ག་ར་གིས་ཏེ་ཤེས་ས་དང་མཐོང་ས་སྦེ་ཡུན་འགྱངས་འདི་ཨ་ཙི་ཅིག་ལུས་སོ་ཡི། ཨིན་ཏེ་ར་འབད་རུང་ད་རིས་འགྱོ་བལྟཝ་འདྲཝ་ཅིག་འབད་བ་ཅིན་འདི་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་ཏེ་ཡོད་ཞུ་ནི་ལགས། ཏེ་ང་ར་ཡང་ཁ་ཙ་བདུན་ཕྲག་གསུམ་གྱི་ཧེ་མ་ཙམ་ཅིག་ཕར་འགྱོ་ཡི་ཞུ་ནི་ལགས། ཏེ་ད་རིས་འབདཝ་ད་ལུ་ཁག་འབག་འདི་ཡང་སོར་ད་ནུག་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་ཚུ་ག་ར་ཏེ་ལཱ་འདི་གྲུབ་འབྲས་ཏེ་མ་འདྲཝ་ཅིག་སྦེ་ར་སྟོན་ནི་གི་དོན་ལས་ཐབས་ལམ་སྒྲིག་སྒྲིགཔ་འོང་ནི་མས་ཟེར་ཞུ་ནི་ལགས། དེ་ལས་ད་ལམ་གྱི་ཏེ་ལ་ལུ་ཅིག་ལམ་འདི་ཨ་ཙི་ཅིག་ཏེ་སོར་དགོཔ་ཐོན་སོ་ཡི་ཞུ་ནི་ལགས། ས་ཏན་ཏན་མེད་ས་ལས་ཕར་ཨ་ཙི་རེ་སོར་དགོཔ་ཐོན་སོ་ཡི། འདི་ཚུ་ཡང་ལམ་ག་ར་སོར་ཏེ་གིས་སྦེ་ད་རིས་ལེགས་ཤོམ་སྦེ་ར་འགྱོ་བའི་སྒང་ར་འདུག་ཟེར་ཞུ་ནི། ལགས་སོ། ད་ལས་ཕར་ག་ཅི་དང་ཅིག་ནང་གྲུབ་ཚུགས་ནི་གི་ཕོ་ཚོད་ཅིག་གཟིགསཔ་སྨོ་ག་ལགས། ད་ལོ་གཅིག་ནང་ལུ་ར་འདི་ཨིན་ཅི་མིན་ཅི་ར་གྲུབ་ཚུགསཔ་སྦེ་ར་འབད་དགོཔ་སྦེ་ར་འདུག་ཟེར་མནོཝ་མས་ལགས། ཏེ་ལགས་སོ། ད་རིས་འབདཝ་ད་ལུ་ད་གཞུང་འཐུས་ཚང་འབད་ནི་འདི་གིས་ཏེ་ད་རིས་ཀྱི་ནང་ལུ་ད་འཆར་གཞི་12པ་འདི་མཇུག་བསྡུ་སྟེ་ལགས། འཆར་གཞི་13པ་འདི་འགོ་མ་བཙུགས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་གནམ་ལོ་2023དང་24གི་འཆར་དངུལ་འདི་ཆ་འཇོག་གྲུབ་སྟེ་ལགས། ལགས། ད་ཨ་ནི་ནང་ལུ་ད་རིས་ཀྱི་ལགས། གཞུང་འཐུས་ཚང་འབད་ནི་འདི་གིས་ང་བཅས་ར་གི་ལགས། གསར་སྒྲུབ་ཀྱི་མ་དངུལ་འདི་ཨ་ཙི་ཅིག་ལགས། ཉུང་སུ་སྦེ་བཞག་ནི་འདི་གིས་ད་རིས་ཨ་ཙི་ཅིག་ལགས། ཐོགས་ཏེ་ལུས་ཡི་ཟེར་ཞུ་ནི། ལགས་བཀའ་དྲིན་ཆེ། ད་འདི་འཕྲོ་མཐུད་དེ་མ་པ་ནཱ་ང་བཅས་ངོ་ཚབ་གཞན་མི་ཚུ་ཁ་ཐུག་ལས་དྲི་བ་ཡོདཔ་འོང་ལགས། ཧེ་མ་ར་བུ་དྲང་རྟེན་འབྲེལ་ཁ་ཐུག་ལས་ཕྱག་བསྲིང་གནང་སྟེ་དྲི་བ་བཀོད་བཀའ་དྲིན་ཆེ་གནང་ཤིག་ལགས། བཀའ་དྲིན་ཆེ་ལགས། མ་པ་བཞོག་ཁ་འདི་ཨིན་ཡང་ང་བཅས་ར་གི་ནཱ་པན་སྦང་འདེམས་ཁོངས་ནང་འབད་བ་ཅིན་མཐའ་ཟུར་གྱི་རྒེད་འོག་ཅིག་ཨིན་ཟེར་ཞུ་ནི། ཏེ་ད་ལྟོ་ནཱ་ང་བཅས་ར་མི་རྗེ་གི་ཁ་ཐུག་ལས་ཏེ་ཡང་ལས་ཡང་དུ་སྦེ་གསལ་གནང་སྟེ་ཨིན་རུང་ང་བཅས་བུ་དྲང་རྟེན་འབྲེལ་ཚོགས་པ་གི་ཧོངས་ལས་འབད་བ་ཅིན་ཅིག་འདི་ད་ལྟོ་བཞོག་ཁ་གི་ལམ་གུ་གཞི་བཞག་སྟེ་འབདཝ་ད་ལུ་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་རྒྱུ་དངོས་ལགས་ལམ་ཟམ་འཐུང་ཆུ་ཡུར་བ་སློབ་གྲྭ་སྨན་ཁང་རྣམ་པ་སྣ་ཚོགས་རྒྱལ་ཡོངས་ནང་ལུ་གསར་སྒྲུབ་ཀྱི་མ་དངུལ་གནམ་མེད་ས་མེད་འབོར་ཆེ་ཏོག་ཏོ་བཏང་འབདཝ་ད་ལུ་འདི་ནང་ལུ་བརྟག་དཔྱད་འབད་མི་མ་རྩ་གཞི་བཙུགས་འབདཝ་ད་ལུ་འདི་གི་ཁེ་ཕན་ག་དེ་སྦེ་ཡོད་ག་མ་འོངས་ཡུན་བརྟན་ལུ་ག་དེ་སྦེ་ཕན་ཐོགས་ག་འདི་བརྟག་དཔྱད་འབད་ནི་གི་དོན་ལས་ང་བཅས་ཀྱིས་ཚུགས་བདེ་ཅིག་ཏེ་ང་བཅས་ར་གིས་འབད་བ་ཅིན་ནཱ་ཁས་བླངས་ནང་ལུ་ཧིང་སངས་ས་བཀོད་དེ་ར་ཡོད། འདི་གི་འགན་དབང་འབག་ནི་གི་དོན་ལུ་རྒྱལ་ཡོངས་གཞི་རྟེན་མཁོ་ཆས་ལུ་མ་རྩ་གཞི་བཙུགས་ཀྱི་བཀོད་ཚོགས་ཟེར་ཨིན་སྐད་ནང་ཞུཝ་ད་འབད་བ་ཅིན་National Infrastructure and Investment Board འདི་གཞི་བཙུགས་འབད་ནི་གི་ཏེ་ང་བཅས་ཀྱིས་ཁས་བླངས་ཕུལ་ཏེ་ཡོད་ཟེར་ཞུ་ནི་ལགས། འདི་དང་ཆ་འདྲཝ་ཅིག་སྦེ་ནཱ་འབྲུག་ཕུན་སུམ་ཚོགས་པ་གི་ཧོངས་ལས་འབད་དེ་འབད་ཟེར་ཞུ་རུང་འདི་གནམ་མེད་ས་མེད་གཞུང་གི་ཁག་ཆེ་ཤོས་ཅིག་ཨིན་ཟེར་ར་ཞུ་ནི་སྦེ་ཨིན་ལགས། འདི་ལས་བརྟེན་ཏེ་གིས་ང་བཅས་ཀྱི་མི་སེར་གྱི་འཚོ་བའི་གནས་སྟངས་ཡར་དྲག་གཏང་དགོ་པ་ཅིན་ད་ཅི་ང་བཅས་ལོག་ཅི་ལོག་ཅི་ཞུ་མི་འདི་གཞི་རྟེན་མཁོ་ཆས་ནང་ལུ་ཐེར་འབུམ་50ཡོད་མི་འདི་ཁག་ཆེ་ཤོས་ད་རྒྱལ་ཡོངས་ལུང་ཕྱོགས་གཡུས་སྒོ་སྤྱི་འོག་ཐ་ན་ང་བཅས་མི་སེར་ལུ་ཕན་པའི་གི་གཞི་རྟེན་མཁོ་ཆས་དཔེ་མཚོན་ཅིག་རྒྱུན་ལམ་འདི་ཚུ་འབད་དེ་འབད་ཟེར་རུང་ཐད་ཀར་དུ་འཐབ་ཚུགས། འདི་གི་ནང་ལས་དཔལ་འབྱོར་གོང་འཕེལ་དང་ཚོང་འབྲེལ་ཡར་དྲག་དང་ཅ་ནམ་གྱི་གོང་ཚད་འདི་ཚུ་མར་ཕབ་འབད་དོ་ལས་ཀྱི་ར་ད་ཅི་ང་བཅས་བུ་དྲང་རྟེན་འབྲེལ་གྱིས་ཞུ་དོ་བཟུམ་སྦེ་བཟའ་ཚང་གི་འོང་འབབ་འདི་ཡར་སེང་ནི་གི་ཏེ་ཐབས་ལམ་འདི་འདི་ཡོད། ཏེ་ད་འབྲུག་ཕུན་སུམ་ཚོགས་པ་གི་ཧོངས་ལས་འདི་བཟུམ་མའི་གི་ཏེ་ཁས་བླངས་འདི་ཚུ་ག་དེ་སྦེ་ཡོད་ག་ཟེར་བའི་གི་ཏེ་ང་རའི་ཧོངས་ལས་དྲི་བ་བཀོད་དོ་ལགས། ལགས་ལགས། ད་དང་པ་ར་མ་པ་ག་ར་གིས་མཁྱེན་དོ་བཟུམ་ར་ཨིན་ལགས། ད་འབྲུག་ཕུན་སུམ་ཚོགས་པ་གི་ལྟ་བ་ཟེར་རུང་ད་གསོ་རིམ་ཟེར་རུང་ཏེ་སྣུམ་འཁོར་གྱི་ལམ་འདི་གོང་འཕེལ་ཀུན་གྱི་ཨ་མ་ཟེར། ཏེ་ང་བཅས་ཀྱིས་འདི་སྒང་ལུ་གཞུང་དང་པའི་གི་སྐབས་ལུ་ར་ཏེ་ག་ར་ལུ་ལམ་ཡོད་དགོ། གློག་མེ་ཡོད་དགོ། བརྒྱུད་འཕྲིན་ཡོད་དགོ། འཐུང་ཆུ་དང་ཞིང་ཆུ་ཐོབ་དགོ། བཟའ་བཏུང་གི་ཉེན་སྲུང་དགོ། དེ་ལས་ཤེས་རིག་གསོ་བ་ཟེར་ཉུང་མཐའི་གི་ལས་རིམ་བདུན་གྱི་གྲས་ཁ་ལས་ཏེ་ཤུགས་སྦེ་བཏོན་ཏེ་གིས་སྦེ་ཕྱག་ལཱ་གནང་མི་འདི་ཏེ་འདི་སྒང་ལས་ང་བཅས་གཞུང་དང་པ་གིས་སྦེ་ཏེ་ཕྱག་དེ་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ལམ་གྱི་ཐད་ཁར་ལུ་ལྷོདཔ་ད་ལུ་ང་བཅས་ཀྱི་གསོ་རིམ་གྱི་ཐད་ཁར་ལྷོདཔ་ད་ལུ་ཏེ་འབྲུག་ཕུན་སུམ་ཚོགས་པ་བ་མ་པ་གཞན་མི་གིས་ཕྱག་ལཱ་མ་གནང་ཟེར་ཞུ་ནི་མེད། ཏེ་ང་བཅས་བ་གསོ་རིམ་བཏོན་ཏེ་གིས་སྦེ་ཏེ་ཕྱག་ལཱ་གནང་མི་འདི་ཏེ་ང་བཅས་དྲག་ཤོས་ར་ང་བཅས་མེན་ན་ཟེར་མནོཝ་མས་ལགས། ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་མ་པ་ལམ་གྱི་ཐད་ཁར་ལྷོདཔ་ད་ལུ་འདི་ལུ་ཁེ་ཕན་འདུག་ག་མིན་འདུག་ག་ཟེར་ང་གིས་འདི་དབྱེ་བ་ཕྱེ་དགོཔ་རྩ་ལས་མེད་ཟེར་ཞུ་ནི་ལགས། མི་མང་ཤོས་ཀྱིས་ཅིག་ག་ཅི་སླབ་སྨོ་ཟེར་བ་ཅིན་ད་གཡུས་ཁ་གི་མི་འདི་ཚུ་འདི་ཁྲོམ་ཁར་འོང་ཚརཝ་མས། ལམ་བཀལ་དགོཔ་མིན་འདུག་ཟེར། ངེ་གི་དྲི་བ་འདི་ག་ཅི་སྨོ་ཟེར་བ་ཅིན་མི་ནང་ན་མི་གཡུས་ཁ་ལས་ཁྲོམ་ཁར་འོང་མས་ཟེར་ལམ་མ་བཀལ་བར་བཞག་ནི་ན། ལམ་མ་བཀལ་བར་བཞག་ཞིནམ་ལས་མི་ཧེང་སྐལ་ར་ཏེ་ཁྲོམ་ཁ་ལུ་འོང་བཅུག་ནི་ན། ཨ་ནི་འདི་ང་བཅས་མནོ་བསམ་བཏང་དགོཔ་འདུག་ཟེར། ལགས། ཏེ་ང་བཅས་ཀྱིས་འབད་བ་ཅིན་ལམ་གྱི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ཁྱད་ཆོས་བཙུགས་ཏེ་ཞིབ་དཔྱད་འབད་དགོ་པས་ལོ། ཁེ་ཕན་འདུག་ག་མིན་འདུག་ག་ལོ་རྩ་ལས་ར་འབད་དགོཔ་མེད། ལམ་འདི་མི་རེ་རེ་གིས་བཀལ་ཚུགས་པ་ཅིན་ཁྱིམ་གྱི་སྒོ་ཁ་ལུ་ང་བཅས་ལམ་འདི་བཀལ་དགོ་ལགས། འདི་བཀལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་ལྟོ་ར་ཏེ་གུང་སྟོང་གཡུས་སྟོང་ཐོན་དོ་ལགས། ལགས། ཏེ་མ་འོངས་པ་འདི་འདི་ གནས་སྟངས་འདི་དེ་བ་སྐྱོ་དྲགས་འགྱོ་དྲགས་འབད་བ་ཅིན་ཏེ་རྒྱལ་ཁབ་ཀྱི་གནས་སྟངས་འདི་ལུ་འདི་གིས་ཐོ་ག་དེ་སྦེ་ཕོག་འོང་ག། ཏེ་ང་བཅས་ར་ག་ར་གིས་ཐུགས་བསམ་བཞེས་དགོ་ཟེར་ཞུ་ནི། ལགས་ལགས། ད་མི་སེར་དམངས་གཙོའི་ཚོགས་པ་ཁ་ཐུག་ལས་ཕྱག་བསྲིང་གནང་སྟེ་ལགས། ལགས། ད་ང་བཅས་ཀྱི་ལམ་འདི་ལགས་རྒེད་འོག་གི་ལམ་ཟེར་ཅིག་འདུག། དེ་ལས་སྤྱི་འོག་གི་ལམ་དེ་ལས་ང་བཅས་ར་གི་སོ་ནམ་ཞིང་ལམ་ཟེར་འདུག་ཟེར་ཞུ་ནི་ལགས། མ་པ་འབྲེལ་བ་སྦེ་ཐད་ཀར་དུ་འབྲེལ་བ་སྦེ་མེན་ལགས། ད་ང་བཅས་ར་ལམ་འདི་ལགས་ད་རྒེད་འོག་གི་ལམ་འབད་དེ་འབད་རུང་ཚད་གཞི་ཅིག་མི་དགོ་ག་ཟེར་མནོཝ་མས་ལགས། ད་ལགས་རྒེད་འོག་གི་ལམ་ད་ཅི་ནཱ་གིས་གསུངས་དོ་བཟུམ་སྦེ་ང་བཅས་བྱོ་ཁ་གི་ལམ་འདི་ད་ཀི་ལོ་མི་ཊར་21་དེ་ཅིག་ལམ་ཨིན་མས་ཟེར་ཞུ་ནི། ད་ཨ་ནེམ་ཅིག་21་གི་ལམ་བདག་འཛིན་འཐབ་ནི་གི་རྒེད་འོག་བདག་སྐྱོང་ལུ་ལྕོགས་གྲུབ་ཡོད་ག་ཟེར་ཞུ་ནི་ལགས། ཏེ་ད་རེས་ནངས་པ་རྒེད་འོག་རྫོང་ཁག་དག་པ་ཅིག་གི་རྒེད་འོག་གི་ལགས་ད་ལམ་འདི་རྒེད་འོག་གི་ལམ་འདི་ཁོང་ར་གིས་ལེན་ན་ནུག་པ། དེ་འབདཝ་ད་རྫོང་ཁག་མང་ཤོས་ཀྱིས་ད་ལྟོ་རྒེད་འོག་གི་ལམ་མ་ལེན་ཟེར་ཞུ་ནི་ལགས། དེ་རུང་ད་ལམ་སེལ་ལས་ཁུངས་སར་ཕེསི་ཊེ་རཱནསི་པོརཊ་གི་ལམ་ཨ་ནི་གཅིག་ཁར་ཡོད་ཟེར་ཞུ་ནི། ད་ང་བཅས་ཀྱི་ད་ལམ་གྱི་ཚད་གཞི་ཅིག་ཡང་ཅིན་འབདན་ཀི་ལོ་མི་ཊར་5་ཡང་ཅིན་འབདན་ཀི་ལོ་མི་ཊར་10། ཨ་ནེམ་ཅིག་འདི་རྒེད་འོག་གི་ལག་པར་སྤྲོད་ད་པ་ཅིན་རྒེད་འོག་བདག་སྐྱོང་གི་ལག་པར། དེ་ལས་ཚད་ཀི་ལོ་མི་ཊར་10་ལས་ཡར་བརྒལ་བ་ཅིན་ད་ཁོང་ལུ་ལྕོགས་གྲུབ་མིན་འདུག་ལགས། ད་ལྟོ་མ་གི་བྱོ་ཁ་གི་ལམ་འདི་འབདཝ་ད་ལུ་ཏེ་བཟོ་རིག་འགོ་དཔོན་འདི་དྲུང་ཁག་གིས་བལྟཝ་མས། དེ་ལས་ལཱ་འབད་མི་འདི་ལཱ་འདི་ཕར་བྱོ་ཁ་གི་འོག་ལུ་ཨིན་མས་ལགས། དེ་འབདཝ་བཟོ་རིག་འགོ་དཔོན་འདི་དེ་རུང་ད་རྒེད་འོག་བདག་སྐྱོང་དང་བཟོ་རིག་འགོ་དཔོན་འདི་ཚུ་ཕྱག་ལཱ་ག་དེ་སྦེ་གནང་དོ་ང་བཅས་མི་ཤེས་སྨོ་ལགས། དེ་འབདཝ་ད་འདི་ནང་ད་འབྲེལ་གཏོགས་དེ་ལས་ང་བཅས་ཀྱིས་ལྟ་རྟོག་འབདཝ་ད་ལུ་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག། ཏེ་ང་གིས་འབད་བ་ཅིན་ནཱ་གིས་ཐུགས་བསམ་ག་དེ་སྦེ་བཞེས་དོ་ག་ཟེར་མནོ་ཡི་ལགས། ད་ལམ་སྦོམ་ང་བཅས་མི་སེར་དམངས་གཙོའི་ཚོགས་པ་གིས་འབད་བ་ཅིན་ལམ་ཐག་རིང་ས་རྒེད་འོག་གི་ལམ་ཚུ་ག་ར་སར་ཕེསི་ཊེ་རཱནསི་པོརཊ་ལུ་སྤྲོད་ནི་སྦེ་ང་བཅས་ཀྱིས་ཁས་བླངས་ཡོད་ཟེར་ཞུ་ནི། ཨ་ནི་ཅིག་ལན་ཅིག་ཞུ་དགོ་ནི་མས་ལགས། ལགས། ངེའི་ཁ་ཐུག་ལས་འབད་བ་ཅིན་འདི་ནང་ལུ་རྩ་ལས་དོགས་པ་མེད་ཟེར་ཞུ་ནི། ཏེ་རྒེད་འོག་བདག་སྐྱོང་ལུ་རྒེད་འོག་གི་ཚོགས་སྡེ་ལུ་ལྕོགས་གྲུབ་ཡོད་པའི་གི་ལོ་རྒྱུས་དང་ལོ་རྒྱུས་མེད་པའི་གི་ལྕོགས་གྲུབ་མེད་པའི་གི་ལོ་རྒྱུས་འདི་རྩ་ལས་ཐོན་དགོཔ་མེད་ཟེར། ཏེ་རྒེད་འོག་གི་ལམ་ཨིན་པ་ཅིན་འདི་ཁ་བ་རི་བོ་ཏེ་ཁོང་གིས་འབད་མ་ཚུགསཔ་ག་ནི་ཡང་མེད་ཟེར། ཏེ་ང་བཅས་ཀྱིས་བྱིན་དགོཔ་འདི་ག་ཅི་སྨོ་ཟེར་བ་ཅིན་གཞུང་གི་ཁ་ཐུག་ལས་མ་དངུལ་འདི་ལངམ་སྦེ་བྱིན་དགོ་པས་ཞུ་ནི་ལགས། ཏེ་ང་བཅས་ཚོགས་ཁང་ནང་ལས་ཏེ་དང་ཤོས་ལོ་རྒྱུས་འདི་ཨ་ནི་ཐོན་ཡི་ཟེར་ཞུ་ནི་ལགས། ཏེ་རྒེད་འོག་གི་ལམ་བདག་འཛིན་འབད་མ་ཚུགས་མི་འདི་ངོ་མ་འདི་ར་ད་ལྟོ་འབད་བ་ཅིན་ཀི་ལོ་མི་ཊར་རེ་རེ་ལུ་30000་ལས་བརྒལ་མི་བྱིན་པས་པ་ལགས། ཏེ་ལོ་ལྟར་བཞིན་དུ་འདི་འཛིན་སྐྱོང་འཐབ་ནི་གི་དོན་ལས། ཏེ་ཨ་ནི་འབདཝ་ད་ལུ་འདི་གིས་མ་ལངམ་པས་ལགས། ཏེ་དང་པ་འདི་གཞུང་གི་ཁ་ཐུག་ལས་ཏེ་རྒེད་འོག་གི་ལམ་འདི་ཁ་བ་རི་བ་རུ་རྒེད་འོག་བདག་སྐྱོང་ལུ་བྱིན། ཏེ་འདི་དང་བསྟུན་བསྟུན་གྱིས་ཏེ་རོགས་ཕར་མ་དངུལ་འདི་རྩིས་རྐྱབ་སྟེ་སྦེ་ཕུལ་དགོ་པས་ཞུ་ནི་ལགས། འདི་དང་གཅིག་ཁར་ལུ་མི་སྟོབས་འདི་ཕུལ་དགོ་པས་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ང་བཅས་ར་གི་འཕྲུལ་ཆས་ཀྱི་རྒྱབ་སྐྱོར་ཅིག་ཕུལ་དགོ་པས། ད་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་འབད་དེ་འབད་རུང་ས་གནས་གཞུང་གི་གོང་འཕེལ་གྱི་ཏེ་འགན་ཁུར་འདི་ང་བཅས་ཀྱི་དབང་ཚད་ཕྱིར་སྤེལ་གྱི་ཐོག་ལས་སྦེ་སྤྲོད་དགོ་ཟེར་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་གི་མ་འོངས་ཀྱི་ལམ་འདི་ཏེ་ས་གནས་གཞུང་ལུ་ལྕོགས་གྲུབ་རྒྱབ་སྐྱོར་ཕུལ་ཏེ་གིས་སྦེ་ལྷན་རྒྱས་ར་ཁོང་ལྕོགས་གྲུབ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་དོན་ཚན་གདམ་ཁ་གི་གོ་སྐབས་འདི་ཏེ་ཕོ་བྲང་རྟེན་འབྲེལ་ལུ་ཨིན་མས་ཟེར་ཞུ་ནི། ད་རྟེན་འབྲེལ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ད་ང་བཅས་ད་གདམ་ཁ་གཉིས་ཡོད་པས་ལགས། ལྷག་འཕྲོ། ལགས། གོ་རིམ་གྱི་གྱངས་ཁ་ར་ཞུ་གེ་ལགས། ལགས། གོ་རིམ་གྱི་གྱངས་ཁ་དང་འཁྲིལ་ཏེ་འབད་བ་ཅིན་ཨང་བཞི་པ་ཨིན་མས། ཨང་བཞི་པ་འདི་བཏོན་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། ད་ཨང་བཞི་པ་འདི་འབད་བ་ཅིན་གཞལམ་སྒང་རྫོང་ཁག་འདི་སྐྱེ་ལྡན་ད་མ་པ་སྐྱེ་ལྡན་གནས་སྟངས་དང་དེ་ལས་ལྟ་བཤལ་གྱི་དོན་ལས་འོས་འབབ་ཡོད་ཟེར་མས་ལགས། མ་པ་ཨིང་སྐད་ནང་ལུ་ཡོད་ལགས། དོན་ཚན་གནམ་མེད་ས་མེད་ཏེ་ང་བཅས་ར་ནཱ་གཞལམ་སྒང་རྫོང་ཁག་དེ་གི་ནང་གསེས་ལས་པན་སྦང་འདེམས་ཁོངས་གཉིས་ཆ་ར་ལུ་ཕན་པའི་གི་དོན་ཚན་ཨིན་པས་ཟེར་ཞུ་ནི་ལགས། དེ་ཡང་ད་ང་བཅས་ར་ནཱ་ཨིང་སྐད་ནང་འབད་བ་ཅིན་ཨི་ཀོ་ཊུ་རི་ཛམ་སྐྱེ་ལྡན་རིག་གནས་དང་རང་བཞིན་གནས་སྟངས་དང་འཁྲིལ་ཏེ་ཡོད་པའི་གི་ལྟ་བཤལ་གྱི་གོང་འཕེལ་གྱི་ཐད་ཁར་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ང་བཅས་ར་གི་འཆར་སྣང་ནང་འབད་དེ་འབད་ཟེར་ཅི་རུང་བྷུ་ཊཱན་རྟེན་འབྲེལ་ཚོགས་པ་གི་ཧོངས་ཏོ་ལས་རྫོང་ཁག་རེ་རེ་ནང་ལུ་ས་གནས་དང་འཁྲིལ་ཏེ་དེ་གི་ལྟ་བཤལ་གྱི་ཏེ་མཁོ་ཆས་ཟེར་མི་ལགས་ཊུ་རི་ཛམ་པོརོ་ཌག་ཊི་དེ་ག་བཟུམ་ཅིག་རྐྱབ་པ་ཅིན་དྲག་ག་ཟེར་བའི་གི་ང་བཅས་ཁས་བླངས་ནང་ཡོད། དེ་ལྟ་སྟངས་དེ་གིས་ང་བཅས་ནཱ་པན་སྦང་འདེམས་ཁོངས་དང་གཞལམ་སྒང་བར་དོ་ཀྲོང་གཉིས་ཆ་ར་ལུ་དེ་གིས་ཕན་ཟེར་ཞུ་ནི། དང་པ། གཉིས་པ་ལུ་ང་བཅས་ར་རྫོང་ཁག་20་གི་ནང་གསེས་ནང་ལས་འབད་བ་ཅིན་ད་ལོ་གཅིག་དང་གཉིས་ཀྱི་རྒྱབ་ཁ་ལས་འབད་བ་ཅིན་མར་རྒྱལ་སྤྱིའི་གནམ་གྲུ་ཐང་ཆགས་ནི་ཟེར་བའི་གི་ལོ་རྒྱུས་ནང་ཁར་ཡང་གོཝ་མས། ཨ་ནི་འབདཝ་ད་ལུ་འབྲུག་རྒྱལ་ཁབ་རྫོང་ཁག་མཐའ་དབུས་མེད་པའི་ནང་ལས་ང་བཅས་ར་གི་འདི་སྐྱེ་ལྡན་རིག་གནས་དང་འབྲེལ་བའི་གི་ལྟ་བཤལ་གྱི་ལྟེ་བ་ཅིག་ཏེ་ང་བཅས་ར་ནཱ་དྲག་ཤོས་རྫོང་བདག་ད་ལྟོ་སྐུ་ངལ་གསོ་བའི་ནང་བཞུགས་ཏེ་འདུག། དུས་ཚོད་ཁམས་ཅིག་ཁར་མར་ཏིང་ཏི་བི་ནང་ལུ་ང་བཅས་ར་གི་བྱ་གི་ཏེ་ཨིང་སྐད་ནང་འབད་བ་ཅིན་བཱརཌ་ཕེསི་ཊི་ཝལ་གྱི་ལས་རིམ་བཟུམ་ཅིག་སྦེ་བརྩམས་འབདཝ་ད་ལུ་དེ་ནང་ལུ་ང་བཅས་ར་གི་ས་གནས་ནང་ལས་ར་ང་བཅས་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལས་ར་ལྟ་བཤལ་པ་གྱངས་ཁ་མ་ཆོདཔ་ཅིག་འོང་ནུག་ཟེར་ཞུ་ནི། ད་ང་བཅས་ཨིང་སྐད་ནང་ཞུ་དགོཔ་འབད་བ་ཅིན་ཌོ་མེསི་ཊིཀ་ཊུ་རི་ཛམ་ལུ་ར་གཙོ་བཏོན་ཏེ་འབད་དེ་འབད་ཟེར་རུང་འོས་འབབ་སྦོམ་སྦེ་ར་ཡོད། བར་དོ་ཀྲོང་ནང་བཟུམ་ཅིག་འབད་བ་ཅིན་ནཱ་ང་བཅས་བུ་ལི་མཚོ་ཡོད། དེ་ལས་ང་བཅས་ར་མར་ཏིང་ཏི་བི་ནང་ལུ་བྱ་རྣམ་པ་སྣ་ཚོགས་ཡོད་པས། ད་གཅིག་ཁར་བེར་ཏེ་གི་གྲོང་གསེབ་ཀྱི་དེ་ནང་ལུ་ལྟ་བཤལ་གྱི་གོ་སྐབས་ཡོད། ཁག་ཆེཝ་ད་ང་བཅས་ཁེངས་མེད་པན་སྦང་འདེམས་ཁོངས་ལུ་འབད་དེ་འབད་བ་ཅིན་ཞོ་ཁ་ལས་འགོ་བཟུང་སྟེ་གིས་ཏེ་གསར་བཟོ་གི་གནས་སྟངས་གསར་བཟོ་གི་ཅ་ཆས་འདི་ཚུ་ང་བཅས་ར་གི་མཐུན་རྐྱེན་མ་བཏུབ་བཏུབ་སྦེ་ཐོན་པའི་ཁར་ལུ་ད་ང་བཅས་ར་གི་འདི་ནང་ལུ་རིག་པ་གསརཔ་འདི་ག་ཅི་ཐོན་དགོཔ་སྨོ་ཟེར་བ་ཅིན་ད་འཛམ་གླིང་གི་ལྟ་བཤལ་གྱི་འདི་ནང་ལུ་ཞིབ་འཚོལ་ནང་ག་དེ་སྦེ་ཐོན་ཟེར་བ་ཅིན་ང་བཅས་རྒྱལ་ཁབ་ཅིག་ཡར་རྒྱས་གཏང་དགོ་པ་ཅིན་ཨིན་ཅི་མིན་ཅི་ལྟ་བཤལ་ལུ་ར་གཙོ་རིམ་བཟུང་དགོ་ཟེར། ཁག་ཆེ་ཤོས་འདི་ང་བཅས་ར་གི་ས་གནས་འདི་ནང་ལུ་གཡོག་གི་གོ་སྐབས་འབད་དེ་འབད་ཟེར་ཞུ་རུང་མི་སེར་གྱི་དབུལ་ཕོངས་ཅིག་སེལ་དགོ་དེ་འབད་ཟེར་ཞུ་རུང་ཚོང་ལམ་ཅིག་འཐབ་དགོ་དེ་འབད་རུང་ས་གནས་ལུ་ཕན་པའི་གི་ལྟ་བཤལ་འདི་ཏེ་ང་བཅས་ཀྱིས་ཏེ་ཡར་རྒྱས་གཏང་དགོ་ཟེརཝ་ད་ལུ་ང་བཅས་མར་པན་སྦང་འདེམས་ཁོངས་བཟུམ་ཅིག་ནང་འབད་བ་ཅིན་ང་བཅས་ར་གི་ཨིང་སྐད་ནང་བཟུམ་ཅིག་འབད་བ་ཅིན་ཊུ་རི་ཛམ་ཝི་ལེཇ་ཟེར་ལགས། ལྟ་བཤལ་གྱི་གྲོང་གསེབ་འདི་ཏེ་རྒྱལ་ཁབ་ཞིབ་འཚོལ་ནང་ལུ་འོས་འབབ་སྦོམ་སྦེ་ར་ཡོད་ཟེར་ཞུ་ནི། འདི་དང་གཅིག་ཁར་ལུ་ད་ཅི་ང་བཅས་ནཱ་མི་གཞི་གིས་ཞུ་གནང་དོ་བཟུམ་སྦེ་ཆུ་ཆེན་ལས་བཟུམ་སྦེ་གི་ཏེ་ཁག་ཆེ་ཤོས་འདི་ར་ང་བཅས་ཀྱིས་ད་ལྟོ་ང་བཅས་ར་གི་འདི་ཚན་རིག་འདི་ང་བཅས་ཀྱིས་རྣམ་པ་སྣ་ཚོགས་སྦེ་ང་བཅས་ཀྱིས་ལག་ལེན་འཐབ་མ་ཚུགས་ཟེར་ཞུ་ནི། ཨིན་རུང་མེན་རུང་ད་ལྟོ་ཏེ་ང་བཅས་ར་གི་ཨིང་སྐད་ནང་བཟུམ་ཅིག་འབད་བ་ཅིན་རེཕ་ཊིང་ཅིག་ལས་བརྒལ་མ་གཏོགས། ད་ང་བཅས་ར་གི་མར་ས་གནས་འདི་ཁར་ལུ་ཏེ་ང་བཅས་ར་གི་ནང་འཁོད་དང་ཕྱི་ཁ་གི་ང་བཅས་ཀྱི་མཐུན་ལམ་གྱི་ཐོག་ལས་འབདཝ་ད་ལུ་པན་སྦང་བཟུམ་ཅིག་ནང་འབད་བ་ཅིན་ཏེ་ང་བཅས་ར་གི་ལུང་ཕྱོགས་དང་ང་བཅས་ར་གི་རྒྱལ་ཁམས་ཀྱི་ནང་འཁོད་ནང་འབད་བ་ཅིན་ཏེ་ཨ་ནི་ཝ་ཊར་ཊུ་རི་ཛམ་སི་པོཊ་ཟེར་གནམ་མེད་ས་མེད་འོས་འབབ་སྦོམ་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ཚོང་འབྲེལ་འདི་ཁག་ཆེ་ཤོས་འདི་ང་ད་ལྟོ་ནཱ་འདི་དང་རིགས་བསྒྲེས་ཏེ་མེད་དེ་འབད་ཟེར་ཞུ་རུང་གོ་སྐབས་ཅིག་ཐོབ་ད་ལུ་ཞུ་དགོ་པས་ལགས། ཆུ་ཆེན་དྭངས་མའི་ཆུ་འདི་ང་བཅས་ར་གི་ཨ་ནི་མ་གླིང་ཟེར་ལགས་ཨིན་ལེནཌ་ཝ་ཊར་ཝེསི་མ་གླིང་འགྲུལ་ལམ་གུ་ང་བཅས་ཞིབ་དཔྱད་འབད་དེ་འབད་ཞིནམ་ད་ལས་འདི་ནང་ལས་ཀྱི་ལྟ་སྟངས་འདི་ཚོང་ལམ་ང་བཅས་ཀྱི་ཆུ་ཆེན་ནང་ལས་མར་མ་ནཱས་འགྱོ། མ་ནཱས་ལས་བརྒྱུད་དེ་གིས་མར་བྲཧྨ་པུ་ཏྲ། བྲཧྨ་པུ་ཏྲ་ལས་བརྒྱུད་དེ་གིས་མར་ལྷོ་བེང་གཱལ་ལུ་འབདཝ་ད་ལུ་ཕྱིར་ཚོང་དང་ནང་འདྲེན་འཐབ་ནི་ལུ་གནམ་མེད་ས་མེད་གོ་སྐབས་ཡོད། འདི་དང་གཅིག་ཁར་ལུ་ང་བཅས་ར་མར་རི་བར་ཀུ་རུ་ཛིང་ཟེར་ལགས། མ་ནཱས་ལས་ང་བཅས་དྭངས་མའི་ཆུ་ཚུན་ཚོད་ལུ་གནམ་མེད་ས་མེད་གོ་སྐབས་ཡོད། དེ་འབད་ནི་འདི་གིས་ང་བཅས་ན་གཞོན་ཟེར་ནི་མེད། ང་བཅས་གྲོང་གསེབ་པ་ཟེར་ནི་མེད། ཧོམ་སི་ཊེ་གི་ཐད་ལས་འབད་དེ་འབད་ཟེར་རུང་མི་སྡེ་གི་ཐད་ལས་འབད་དེ་འབད་ཟེར་རུང་ང་བཅས་ར་གི་ནང་འཁོད་ནང་ལུ་ཞལ་འཛོམས་ཅིག་ཚོགས་ཏེ་འབད་རུང་ཏེ་གོ་སྐབས་ནཱ་ཁེངས་ཏེ་དང་མི་གཉིས་ཆ་ར་ལུ་ད་ལྟོ་གནད་དོན་དང་འཁྲིལ་ཏེ་འབདཝ་ད་ལུ་རྫོང་ཁག་ཁལ་གཅིག་གི་ནང་ལས་འབད་བ་ཅིན་གཞལམ་སྒང་འདི་གནམ་མེད་ས་མེད་གོ་སྐབས་ཡོད། ཨིན་ལོ་2019ལུ་འབད་བ་ཅིན་ཡོངས་བསྡོམས་ཀྱི་ལྟ་བཤལ་གྱི་གྱངས་ཁ་འདི་30་50བ་མིན་འདུག་ཟེར་ཞུ་ནི། འདི་གྱངས་ཁ་འདི་ང་བཅས་སྟོང་ཕྲག་སྟོང་ཕྲག་འོང་ནི་གི་ཏེ་ཐབས་ལམ་འདི་ང་བཅས་ཀྱིས་སྒྲིག་ཚུགས་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་ང་ར་དང་གཅིག་སྐར་མ་4གི་དྲི་ལན་གྱི་གོ་སྐབས་མས་ཟེར་ཞུ་ནི། ད་ང་བཅས་ད་ལྟོ་ངོ་ཚབ་ཀྱི་ཁ་ཐུག་ལས་གསལ་བཤད་གནང་འབདཝ་ད་ལུ་ད་ང་བཅས་ར་གཞལམ་སྒང་རྫོང་ཁག་འདི་ནང་དུ་ཉིད་ལས་པན་སྦང་ལས་ཕར་ཏེ་སྐྱེ་ལྡན་རིག་གནས་ཀྱིས་ཕྱུག་པའི་གི་ལོ་རྒྱུས་འདི་ཚུ་རྒྱས་ཤིང་རྒྱས་པ་སྦེ་ར་གསུངས་གནང་ཡི། དེ་གུ་ཏེ་གོ་སྐབས་འདི་ཚུ་ཡང་སྦོམ་སྦེ་ར་ཡོད་པའི་གི་ལོ་རྒྱུས་གསུངས་གནང་མི་སྦེ། ད་ནི་གོ་སྐབས་འདི་ད་རེས་གསརཔ་སྦེ་ཐོནམ་མེན་མས་ལགས། ད་འདི་གོ་སྐབས་འདི་ཧེ་མ་ལས་ར་ཏེ་གོ་སྐབས་འདི་ནུག། ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་རིང་ལུ་ང་བཅས་ཀྱིས་ཏེ་པན་སྦང་གི་ཏེ་ལུང་ཕྱོགས་ནང་ལས་ཕར་ད་ལྟ་བཤལ་དང་འབྲེལ་བའི་གི་ཏེ་གནམ་མེད་ས་མེད་ཏེ་ཚོང་ལམ་འདི་ཚུ་སྦོམ་སྦེ་འགྱོ་བའི་གི་ལོ་རྒྱུས་ཅིག་གནམ་མེད་ས་མེད་ཅིག་མ་གོ་ལགས། ག་ཅི་སྦེ་ཟེར་བ་ཅིན་དེ་ནང་སྟབས་མ་བདེ་བའི་དཀའ་ངལ་དང་གནས་སྟངས་ཏེ་ད་ལྟོ་ང་བཅས་པན་སྦང་ཁྲོམ་གྱི་ལོ་རྒྱུས་སླབ་སྟེ་འབད་རུང་ཁྲོམ་འདི་ཚུ་ཡང་གོང་འཕེལ་འགྱོ་མ་ཚུགས། ས་གནས་འདི་ཚུ་ཡང་ཏན་ཏན་མེད་པའི་ལོ་རྒྱུས་འབདཝ་ད་ག་དེ་སྦེ་ལེགས་སོ་བཟུམ་སྦེ་ཚོར་མ་གོ་ལགས། མ་གཞི་མ་པ་འདི་རྒྱབ་ལུས་ཏེ་སྡོད་མི་འདི་གནས་སྟངས་ར་དེ་སྦེ་ཨིན་ཟེར་ཞུ་ནི། དང་པ་ཟེརཝ་ད་ང་བཅས་གཞལམ་སྒང་རྫོང་ཁག་འདི་མཐའ་ཟུར་གྱི་རྫོང་ཁག་ཅིག་འབདཝ་ད་ལུ་ལྟ་བཤལ་གྱི་འབྲེལ་བ་ཡོད་པའི་གི་ཚོང་ལམ་འདི་བཏོན་དགོ་པ་ཅིན་མར་ཀེ་ཊིང་འདི་བཏང་དགོ་པ་ཅིན་དུས་ཚོད་གནམ་མེད་ས་མེད་དགོ་ཟེར་ར་ཞུ་ནི། འདི་དང་ཅོག་ར་འཐདཔ་སྦེ་ད་ལྟོ་འབདཝ་ད་ལུ་ང་བཅས་ལོ་གཅིག་གཉིས་ཏེ་2015ལས་འགོ་བཙུགསཔ་ད་ལུ་ནཱ་བཱརཌ་ཕེསི་ཊི་ཝལ་བཟུམ་ཅིག་གཞི་བཙུགས་འབདཝ་ད་ལུ་དེ་གིས་ཡོངས་གྲགས་འགྱོ། ད་ང་བཅས་ར་གི་བཟུམ་ཅིག་གིས་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་ཧོངས་ཏོ་ལས་འབད་བ་ཅིན་ནང་འཁོད་ཀྱི་ལྟ་བཤལ་ལུ་ར་ང་བཅས་གཙོ་རིམ་བཟུང་བ་ཅིན་ཨིང་སྐད་ནང་འབད་བ་ཅིན་ཌོ་མེསི་ཊིཀ་ཊུ་རི་ཛམ་ལགས། ང་བཅས་ར་རྫོང་ཁག་རྒྱལ་ས་ལྟེ་བ་ཐིམ་ཕུག་ནང་ལས་ཕར་བཞུགས་མི་གི་ཏེ་ཚོང་པ་ཟེར་ནི་མེད། ཏེ་ང་བཅས་ལྟ་བཤལ་གྱི་སྦྱིན་བདག་ཟེར་ནི་མེད། ཟ་ཁང་གི་སྦྱིན་བདག་ཁོང་དང་གཅིག་ཁར་ང་བཅས་མཉམ་འབྲེལ་གྱི་ཐོག་ལས་འབདཝ་ད་འདི་གི་ཚོང་ལམ་འདི་ང་བཅས་ཀྱིས་ལམ་སྟོན་བཟུམ་ཅིག་སྦེ་ཏེ་འབད་ཚུགས་པ་ཅིན་ཏེ་ང་བཅས་པན་སྦང་ཁེངས་ཏེ་གཉིས་ཆ་ར་ལུ་འདི་གིས་གནམ་མེད་ས་མེད་ཕན་ཐོགས། ཁག་ཆེ་ཤོས་འདི་ར་ང་བཅས་ཀྱི་གཞལམ་སྒང་རྫོང་ཁག་འདི་དབུལ་ཕོངས་ཆེ་བའི་གི་རྫོང་ཁག་ཅིག་འབདཝ་ད་ལུ་ཁོང་དང་གཅིག་ཁར་ང་བཅས་ཀྱིས་སྡེབ་སྒྲིག་འབད་འབདཝ་ད་ལུ་ད་ཁྱེད་ཀྱི་གེམ་འདི་ཚུ་འབད་དེ་འབད་ཟེར་ཅི་རུང་ང་བཅས་མར་པན་སྦང་འདེམས་ཁོངས་ནང་བཟུམ་ཅིག་འབད་བ་ཅིན་ཨ་ནི་སྦེ་གི་ཏེ་གནས་སྟངས་དང་གོ་སྐབས་ལེགས་ཤོམ་ཡོད་ཟེར། ཁེངས་ཏེ་ནཱ་འབད་བ་ཅིན་བུ་ལི་མཚོ་དང་དེ་ལས་ང་བཅས་ར་ནཱ་བེར་ཏེ་ནང་བཟུམ་ཅིག་སྦེ་ཏིང་ཏི་བི་བཟུམ་ཅིག་སྦེ་ཐ་ན་ང་བཅས་ནཱ་ཀྲོང་གི་ཧེ་རི་ཊེཇ་འདི་ཚུ་རྣམ་པ་སྣ་ཚོགས་ཡོདཔ་ད་ལུ་འདི་ཚུ་ང་བཅས་ཀྱིས་ཏེ་ཕར་ཚོང་འབྲེལ་འཐབ་མི་འདི་ང་བཅས་མི་སེར་འདི་ཚུ་གིས་མི་མཁྱེན་ལགས། འདི་དང་གཅིག་ཁར་ས་གནས་གཞུང་ནང་བཞུགས་མི་འདི་ཚུ་དང་གཅིག་ཁར་ཡང་དེ་ལས་ང་བཅས་ཁག་ཆེ་ཤོས་འདི་ར་ནཱ་རྫོང་ཁག་གི་བདག་སྐྱོང་དབུ་ཁྲིདཔ་ཏེ་དྲག་ཤོས་རྫོང་བདག་འདི་ཚུ་གི་དབུ་ཁྲིདཔ་ལུ་རག་ལས་ཟེར་ཞུ་ནི། འདི་དང་གཅིག་ཁར་མཉམ་འབྲེལ་གྱི་ཐོག་ལས་འབད་འབད་བ་ཅིན་ད་ལྟོ་ད་ཅི་ང་གིས་གོང་ལུ་ཞུ་མི་འདི་རྒྱལ་ཁབ་མཐའ་དབུས་མེད་པ་ནང་ལས་ང་བཅས་གཞལམ་སྒང་རྫོང་ཁག་གི་སྐྱེ་ལྡན་རིག་གནས་ཀྱི་ཨ་ནི་ ལྟ་བཤལ་གྱི་ལྟེ་བ་ཅིག་འདི་ཐད་རི་བ་རི་འོས་འབབ་སྦོམ་སྦེ་ར་ཡོད། ཁག་ཆེ་ཤོས་འདི་ར་ང་བཅས་མར་དགེ་ལེགས་ཕུག་ལུང་པ་ནང་ལས་རྒྱལ་སྤྱི་གི་གནམ་གྲུ་ཐང་འོངམ་ད་ལུ་ཏེ་ནཱ་ཉིན་ལམ་གཅིག་གི་ས་གོ་མེད། ཏེ་རོགས་མར་ལས་བཟུམ་ཅིག་འབད་རུང་ཁམས་སངས་ནང་འབད་རུང་ག་ཅི་གི་ཐད་ལས་འབད་རུང་ང་བཅས་གྲོང་གསེབ་ཀྱི་ས་གོ་ནང་ལུ་སྐྱིད་ཏོང་ཏོ་སྦེ་འོང་ནི་གི་གོ་སྐབས་འདི་ཐད་རི་བ་རི་མཇལ་ཏེ་ད་ལྟོ་ཚུན་ཚོད་རྒྱབ་ལུས་མི་འདི་ལུ་ཏེ་ནཱ་གཞན་པ་འཁོན་རིགས་རྣམ་གསུམ་གྱི་མི་སེར་དང་ང་བཅས་མར་སྤང་ཐང་འདེམས་ཁོངས་མི་སེར་འདི་ཚུ་ཐུགས་མ་ཕམ་ཟེར་ར་ཞུ་ནི་ཨིན་ལགས། ལགས། གོ་སྐབས་ཡོད་ར་ཡོད་ལགས། ལགས། ལགས། ད་མ་པ་གོ་སྐབས་ཡོད་ག་ར་གིས་དེ་སྦེ་ར་གསུངམ་ཨིན་པས། ཏེ་འདི་ནང་ལུ་ང་བཅས་ར་ཤིང་ནགས་འབད་རུང་བྱ་རིགས་འབད་རུང་ག་ཅི་གི་ཐད་ལས་འབད་རུང་ཕྱུག་པོའི་གི་རྒྱལ་ཁབ་ཅིག་སྦེ་དེ་འབདཝ་ད་ལུ་འཛུལ་སྒོ་འདི་ཚུ་ཐད་རི་བ་རི་སྦེ་ར་བཟོ་ཚུགས་ནི་གི་འོས་འབབ་ཅིག་གཟིགས་མས་ག་ལགས། ད་འདི་ནང་ལུ་ང་བཅས་ད་འཛུལ་སྒོ་བཟོ་འབད་བ་ཅིན་རང་བཞིན་གནས་སྟངས་དང་འབྲེལ་བའི་གི་སྟབས་བདེཝ་མ་བདེཝ་གི་གནས་སྟངས་དང་དེ་ལས་ལྟ་བཤལ་ལེ་ཤ་སྦེ་འོང་པ་ཅིན་ཏེ་ང་བཅས་ར་ལོགས་ཅིག་ཁ་ཐུག་ལས་ཁྲིམས་ཀྱིས་ང་བཅས་རང་བཞིན་གནས་སྟངས་ཉེན་སྲུང་འབད་དགོ་པས། ལོགས་ཅིག་ཁ་ཐུག་ལས་ལྟ་བཤལཔ་དང་དེ་ལས་མི་གི་གྱངས་ཁ་ཡར་སེང་འབད་ནི་འབདཝ་ད་འདི་གཉིས་རྟགས་མཐུན་ཏོག་ཏོ་འགྱོ་ནི་བཟུམ་སྦེ་གཟིགས་མས་ག་ལགས། མ་གཞི་མ་པ་ད་རིས་ནངས་པ་ང་བཅས་ཀྱི་ཏེ་དཔལ་འབྱོར་ནང་ལུ་ཨི་ཀོ་ནོ་མིག་པེ་ར་ཌོགསི་ཟེར་མི་ར་ད་ལྟོ་ནཱ་ལས་སྦེ་ཚེ་དབང་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ལོགས་ཅིག་ཁ་ལས་ཡར་རྒྱས་གཏང་དགོ་ཟེར། ལོགས་ཅིག་ཁ་ལས་ང་བཅས་ར་གི་རང་བཞིན་མཐའ་འཁོར་གནས་སྟངས་འདི་ཚུ་ཉམས་སྲུང་འབདཝ་ད་ལུ་འདི་གཉིས་ཀྱི་བར་ན་ལུ་ཏེ་དུམ་གྲ་རེ་འགལ་བ་འདི་ཡོད། ཨིན་དེ་འབད་ཟེར་ཅི་རུང་ཁག་ཆེ་ཤོས་འདི་ང་བཅས་ར་མི་སེར་གྱི་འཚོ་བའི་གནས་སྟངས་འདི་ཡར་དྲག་གཏང་དགོ་པ་ཅིན་ཊེཌ་ཨོཕ་དུམ་གྲ་རེ་འདི་འོང་སྲིད་ཟེར་ཞུ་ནི། ཨིནམ་ད་ལུ་ཐད་ཀར་ལུ་ང་བཅས་ཀྱི་མི་འདི་གནམ་མེད་ས་མེད་ནཱ་བརྒྱ་འབུམ་འབུམ་འོང་ནི་གི་འོས་འབབ་ཡང་མེད། ཏེ་ང་བཅས་ནཱ་གཞི་རྟེན་མཁོ་ཆས་ཡང་མེད། ཨིནམ་ད་ལུ་ང་བཅས་ར་གིས་འདི་ལེགས་ཤོམ་སྦེ་སྲིད་བྱུས་འདི་ཚུ་ང་བཅས་ར་གི་ས་གནས་དང་འཁྲིལ་ཏེ་གིས་སྦེ་སྲིད་བྱུས་བསམ་འཆར་གཞི་བསམ་ཁག་ཆེ་ཤོས་འདི་ར་ང་བཅས་ཀྱིས་འདི་ལྟ་བཤལ་གྱི་གོང་འཕེལ་གཏང་དགོ་པ་ཅིན་འདི་ནང་ལུ་ཨིན་ཅི་མིན་ཅི་ཏེ་གནམ་མེད་ས་མེད་གྱངས་ཁ་མཐོ་དྲགས་སྦེ་འོང་ནི་གི་འདི་དང་པ་ཟེརཝ་ད་ལུ་ས་གནས་འདི་ནང་ལུ་ང་བཅས་ཀྱིས་ཏེ་དགོས་མཁོ་ཁག་ཆེ་བའི་གི་གཞི་རྟེན་མཁོ་ཆས་མེདཔ་ད་ལུ་འདི་གིས་འདི་གནམ་མེད་ས་མེད་ཉེན་ཁ་མི་འབྱུང་། ཁག་ཆེ་ཤོས་འདི་ར་ང་བཅས་གཞན་མ་རྫོང་ཁག་གི་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་འཁོན་རིགས་རྣམ་གསུམ་གྱི་འཁོན་གྱི་མིང་བཏགས་ཅིག་གི་སྐོར་ལས་ཞུ་དོ་འབད་བ་ཅིན་འཁོན་རིགས་རྣམ་གསུམ་ཟེར་མི་འཁོན་ཟེར་མི་འདི་རྒྱུ་ག་ཅི་གི་ཐད་ལས་འབད་རུང་ལྟེམ་ལྟེམ་ཡོད་པའི་གི་བྱིན་རླབས་ཆེ་བའི་གི་རྫོང་ཁག་ཅིག་ཨིན་ཟེར། ད་དུས་ཅི་ལས་འབད་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་བཟུམ་ཅིག་ཐ་ན་ལུང་བསྟན་འདི་ང་བཅས་བྷུ་ཊཱན་རྟེན་འབྲེལ་པར་ཊི་དང་འདེམས་ངོ་ང་བཅས་ལུ་མ་འབབ་ག་ཟེར་བའི་གི་ཏེ་ང་ར་གི་ཏེ་ཚོར་སྣང་ཨ་ནེ་སྦེ་བྱུང་འདུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་བར་ན་ཨི་ཕུང་གི་ས་ནང་ལུས་ཏེ་ནུག་ལགས། ཏེ་ང་བཅས་ཀྱི་ས་འདི་ང་བཅས་ཤུགས་བཀོལ་དགོ་པ་ཅིན་ཤུལ་བཞག་འདི་དེ་སྦེ་བཞག་ནི་མི་འོང་། ཅིག་གསོ་རིམ་འདི་ཨ་ནི་ལྟ་བཤལ་འདི་ནང་ལུ་ང་བཅས་གསོ་རིམ་བཟུང་སྟེ་གིས་ཏེ་ཨི་ཕུང་དཀའ་ངལ་འདི་སེལ་ར་སེལ་དགོ་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ། ད་འདི་གུ་རིགས་བསྒྲེས་ཏེ་གིས་སྦེ་ཏེ་ངོ་ཚབ་གཞན་མི་ཚུ་ཁ་ཐུག་དྲི་བ་ཡོད་པ་ཅིན་སྐར་མ་6་གི་གོ་སྐབས་ཡོད་ལགས། ལགས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས། ལགས། ད་མ་པ་ཨ་ནི་ང་བཅས་ར་མཐའ་འཁོར་གནས་སྟངས་དང་འབྲེལ་བའི་གི་ལྟ་བཤལ་འདི་ཏེ་པན་སྦང་བཟུམ་ཅིག་དེ་ལས་མ་པ་སྤྱིར་བཏང་གཞལམ་སྒང་ཟེར་ཞུ་རུང་བཏུབ་པས་ཞུ་ནི་ལགས། ཏེ་འདི་གི་ནང་དོན་འདི་ལས་པན་སྦང་འདི་སྦེ་ཏེ་དཔེ་འབད་བ་ཅིན་ང་བཅས་ར་རྫོང་ཁག་20་གི་གྲས་ཁ་ལས་ཏེ་ང་བཅས་ཀྱི་ནགས་ཚལ་གྱི་ཁྱབ་ཚད་འདི་ལགས། ད་ལྟོ་མཐོ་ཤོས་ཏེ་ན་ཧིང་གཞེས་ཧིང་འབད་བ་ཅིན་ཡོདཔ་ཅིག་93་དེ་ཅིག་སྡོད་ནུག། ད་རིས་འབདཝ་ད་ལུ་ཡོདཔ་ཅིག་89་དེ་ཅིག་ལྷོད་ནུག། ཨིན་དེ་ར་འབད་རུང་ད་ལྟོ་དྲག་ཤོས་འདི་ང་བཅས་ར་ཨང་དང་པ་འདི་གཞལམ་སྒང་ཨིན་པས་ཟེར། ཏེ་འདི་ནང་ལུ་ཏེ་ང་བཅས་ར་ཏེ་མཐའ་འཁོར་གནས་སྟངས་དང་འབྲེལ་བའི་གི་ལྟ་བཤལ་གྱི་གོ་སྐབས་ལེ་ཤ་ཡོད་པའི་གི་གྲས་ཁ་ལས་གཅིག་འདི་ང་བཅས་ར་ཏེ་ང་བཅས་ར་བྱ་བལྟ་ནི་གི་ཏེ་བརཌ་ཝ་ཅིང་འདི་གནམ་མེད་ས་མེད་ཀྱི་ཨ་ནི་ཡོད་པའི་གི་ཏེ་ཨ་ནི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་ང་བཅས་ར་ནཱ་བྷུ་ཊཱན་རྟེན་འབྲེལ་ཏེ་ཚོགས་པའི་གི་ཁ་ཐུག་ལས་ཏེ་ཐུགས་འཆར་ཟེར་རུང་ཏེ་ང་བཅས་ར་གི་ཏེ་ད་ལས་ཕར་ང་བཅས་ཀྱི་ནཱ་ལུ་ད་ལྟ་བཤལ་འདི་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་མཐུན་རྐྱེན་ཏེ་གཙོ་བོ་གཙོ་བོ་ང་བཅས་ནཱ་ལུ་གཞི་བཙུགས་འབད་དགོཔ་ག་ཅི་ར་འདུག་ག་ཨ་ནི་ཅིག་ཏེ་ནཱ་ལས་གསུང་ཚུགས་པ་ཅིན་ཟེར་ཞུ་ནི་ལགས། བཀའ་དྲིན་ཆེ་བླ་མ་ཆེ། མ་གཞི་ང་བཅས་ར་གི་ཐོན་ཁུངས་ངོ་མ་འདི་ར་ང་བཅས་ར་གིས་ཕྱི་མ་རྩ་བཙུགས་ཏེ་གིས་སྦེ་ཏེ་ང་བཅས་ར་གི་དངུལ་ཁང་འདི་ཚུ་སྐྱིན་འགྲུལ་ལེན་ཏེ་གིས་ཐོན་ཁུངས་གནམ་མེད་ས་མེད་རྒྱ་ཆེ་སྦེ་བཙུགས་དགོཔ་འདི་མ་མཇལ་ཟེར་ཞུ་ནི། ང་བཅས་ར་ནཱ་ད་ལྟོ་གཞལམ་སྒང་རྫོང་ཁག་ཅིག་ནང་ལུ་ཡོངས་བསྡོམས་ཀྱི་ཁྱིམ་གུང་པ་རྩིས་རྐྱབ་པ་ཅིན་4000་ལམ་མ་ལམ་ཅིག་འོང་ཟེར་མནོཝ་མས་ལགས། འདི་ཚུ་དང་གཅིག་ཁར་ལུ་ང་བཅས་ཀྱིས་ཏེ་ཧོམ་སི་ཊེ་ཟེར་མི་ལགས། ཨ་ནི་གི་ལམ་ལུགས་འདི་གཞི་བཙུགས་སྦེ་ཁོང་ལུ་ང་བཅས་ཀྱིས་སྦྱོང་བརྡར་སྤྲོད། ཁོང་ལུ་ང་བཅས་ཀྱིས་ཐོན་ཁུངས་ཀྱི་རྒྱབ་སྐྱོར་སྤྲོད་འབད་བ་ཅིན་རང་བཞིན་ར་རུང་ཕྱི་གླིངཔ་གནམ་མེད་ས་མེད་ཡང་གནས་གོང་ཡོད་པའི་གི་ཧའི་ཝེ་ལུ་གི་ཏེ་ཨ་ནི་ཕྱི་གླིངཔ་ལྟ་བཤལ་འདི་ཚུ་དེ་ལས་ང་བཅས་ནཱ་གདོང་ད་ཅི་ཞུ་དོ་བཟུམ་སྦེ་ཡར་རྒྱལ་ས་ལྟེ་བ་ལས་མ་ཚད་རྫོང་ཁག་གཞན་མི་འདི་ཚུ་ལུ་ནཱ་འོང་ནི་གི་གོ་སྐབས་ཡོདཔ་ད་ལུ་ཐད་ཀར་དུ་ང་བཅས་ནཱ་གྲོང་གསེབ་མི་སེར་ལུ་ན་གཞོན་ལུ་སོ་ནམ་པ་འདི་ཚུ་ལུ་ཏེ་འདི་གིས་ཕན་ཟེར་མནོཝ་མས་ལགས། འདི་ཨིན་ཅི་མིན་ཅི་ད་ང་བཅས་ཀྱི་ཁག་ཆེ་ཤོས་འདི་ར་གཞི་རྟེན་མཁོ་ཆས་འདི་ར་ཨིན་ལགས། ཨ་ནི་ནང་ལུ་ང་བཅས་གསོ་རིམ་བཟུང་དགོ། ཁག་ཆེ་ཤོས་འདི་ལམ་གྱི་སྤུས་ཚད་འདི་ང་བཅས་ཀྱིས་ལེགས་ཤོམ་སྦེ་ཡར་དྲག་གཏང་དགོ་ལགས། ཏེ་ཨ་ནི་འདི་ང་བཅས་ཀྱི་ཨེ་ནེ་བི་ལར་ཟེར་མི་འདི་དང་ཅོག་ར་འཐདཔ་སྦེ་གློག་མེ་གི་ཐོན་ཤུགས་མས། ང་བཅས་མར་པན་སྦང་བཟུམ་ཅིག་ནང་འབད་བ་ཅིན་ང་བཅས་ནཱ་ཁས་བླངས་གསལ་བསྒྲགས་ནང་ལྟ་སྟངས་འདི་གིས་འབདཝ་ད་ལུ་ཨིན་ཅི་མིན་ཅི་མར་སབ་སི་ཊེ་ཤཱན་གཏན་འཇགས་དགོ་ནི་གི་ཨ་ནི་འདི་ཁས་བླངས་ཡོད་ཟེར་ཞུ་ནི་ལགས། འདི་དང་ཅོག་ར་འཐདཔ་སྦེ་ང་བཅས་ཀྱི་ཏེ་ཁག་ཆེ་ཤོས་འདི་ར་ང་བཅས་ཀྱི་རྒྱུན་ལམ་ཟེརཝ་ད་ལུ་ཨིན་ཊར་ནེཊ་ཨིན་མས་ལགས། འདི་ཚུ་གི་མཐུན་རྐྱེན་འདི་ང་བཅས་གཞུང་གི་ཧོངས་ལས་ཕུལ་བ་ཅིན་ལས་ཀྱི་ར་ང་བཅས་སྒེར་པ་འདི་ཚུ་གིས་འདི་ཚོང་ལམ་གོ་སྐབས་ཡང་ལེན་ཚུགས། ཏེ་ཁོང་ར་ལུ་ཁེ་ཕན་ཡང་ཡོད། ང་བཅས་ཀྱི་མི་སྡེ་ནང་ལུ་ཁེ་ཕན་ཡོད། རྫོང་ཁག་ནང་ཁེ་ཕན་ཡོད། སྤྱིར་བཏང་ང་བཅས་རྒྱལ་ཡོངས་ལས་འདི་གི་ཁེ་ཕན་ཡོད་ཟེར་ཞུ་ནི། ཏེ་ཐོན་ཁུངས་ཀྱི་ཐད་ཁར་ཡོདཔ་ད་ལུ་ཨིན་ཅི་མིན་ཅི་ཧོ་ཊེལ་ཟ་ཁང་འདི་ཚུ་གནམ་མེད་ས་མེད་ཏེ་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་3་སི་ཊར་ལོ་4་སི་ཊར་5་སི་ཊར་འདི་གཞི་བཙུགས་འབད་དགོ་པའི་ཏེ་ཁུངས་ཨ་ནི་མ་མཇལ་ཟེར་ཞུ་ནི་ཨིན་ལགས། ལགས། ལགས། ངོ་ཚབ་གཞན་མི་ཚུ་ཁ་ཐུག་དྲི་བ་ཡོད་ག་ལགས། ལགས། མཉམ་ཁ་ཐུག། ལགས་ལགས། ད་ལྟ་བཤལ་འདི་ ཏེ་ལྟ་བཤལ་འདི་འོང་དགོ་པའི་གི་དམིགས་ཡུལ་འདི་ངོ་མ་ར་ཡང་ན་མཐོང་སྣང་ལགས། ཏེ་གཞལམ་སྒང་བཟུམ་ཅིག་ནང་འབད་བ་ཅིན་འདི་མཐོང་སྣང་གི་མེན་པར་ཏེ་ཞིབ་འཚོལ་གྱི་དོན་ལས་བྱ་གི་ཞིབ་འཚོལ་དེ་ལས་འབུཔ་གི་ཞིབ་འཚོལ་ཕྱེམ་ལ་གི་ཞིབ་འཚོལ་དེ་དང་གཅིག་ཁར་སྐྱེ་ལྡན་རིགས་སྣ་འདི་ཚུ་ཤིང་འདི་ཚུ་གི་ཞིབ་འཚོལ་ནང་འོང་མི་ག་ར་མཁྱེན་ས་ཨིན་ལགས། ཏེ་ཨ་ནི་འབདཝ་ད་ལུ་མཐོང་སྣང་གི་ནང་ལུ་ཏེ་གནམ་མེད་ས་མེད་ཏེ་མཐོང་སྣང་འདི་ཚུ་བལྟ་བར་ཏེ་ལྟ་བཤལ་གནམ་མེད་ས་མེད་ངོ་ཚ་མ་བྱེད་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་མ་ཡ་མཚན་ཆེ་ཏོག་ཏོ་ཅིག་པན་སྦང་ནང་ག་ཅི་སྨོ་ཟེར་བ་ཅིན་ཝ་ཊར་ཕོལ་ཟེར་ཨིན་ལགས། ཏེ་ཨ་ནཱ་ལུ་ཏེ་གཞན་མི་གི་རྫོང་ཁག་ནང་ར་ཕར་འབད་བ་ཅིན་འདི་ཏེ་ཁྱིམ་འདི་ཚུ་ཡང་རང་ལུགས་ཀྱི་བཟུམ་ཅིག་སྦེ་མ་འདྲཝ་ཅིག་བཟོ་བཀོད་ཅིག་ཏེ་ཨ་ནི་བཟུམ་ཅིག་གིས་བྲིས་པ་ཅིན་འདི་འདི་ལུ་མཐོང་སྣང་ལུ་ཏེ་ལྟ་བཤལ་འོང་ནི་གི་སེམས་ཤུགས་འདི་ཡར་འབབ་འོང་ནི་མས་པ། ཏེ་ཨ་ནི་འོང་ནི་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ནཱ་རྟེན་འབྲེལ་ཚོགས་པ་གི་ཁ་ཐུག་ལས་ཏེ་མ་ཝ་ཊར་ཕོལ་གྱི་ནང་ལུ་ཏེ་ཨ་ནི་བཟུམ་སྦེ་གི་ཏེ་ཐབས་ཤེས་དང་གནས་སྐབས་གསརཔ་ག་དེ་སྦེ་ཡོད་ག་ཅིག་ཨ་ནི་ཅིག་གསུང་གནང་བ་ཅིན་འདི་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ད་ལྟོ་ནཱ་ང་བཅས་ར་གི་མཉམ་རུབ་ཀྱི་ངོ་ཚབ་ཀྱིས་གསུང་དོ་བཟུམ་སྦེ་ཕྱི་ཕྱི་ཝ་ཊར་ཕོལ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་གནམ་མེད་ས་མེད་ཏེ་ཡ་མཚན་ཆེ་བའི་གི་ཏེ་ས་གནས་ཅིག་ཨིན་མས་ཟེར་ཞུ་ནི། ཨིན་རུང་འདི་ནང་ལུ་ང་ར་གིས་གོ་དོ་བཟུམ་ཅིག་འབད་བ་ཅིན་རུང་ང་ངང་ལག་རྒེད་འོག་གི་ཏེ་འགོ་ཁྲིདཔ་དང་བདག་སྐྱོང་དེ་ལས་ང་བཅས་ནཱ་རྫོང་ཁག་གི་མཉམ་རུབ་ཀྱི་ཐོག་ལས་ཏེ་ཕྲན་འབྱོར་ར་ཨ་མི་ནང་ལུ་ཏེ་རུང་གཞན་དང་མ་འདྲ་བའི་གི་ངལ་གསོ་བའི་གི་ཟ་ཁང་བཟུམ་ཅིག་འོང་དོ་ཟེར་བའི་གི་གནས་ཚུལ་གོ་ཡི། ཏེ་འདི་ཅོག་ར་འཐདཔ་སྦེ་ཏེ་གལ་སྲིད་འདི་ནང་ལུ་མེདཔ་འདྲཝ་འབད་བ་ཅིན་ས་གོ་ཅིག་ནང་ལུ་འདི་འོས་འབབ་བརྟན་ཏོག་ཏོ་སྦེ་ར་ཡོད་ཟེར་ཞུ་ནི། འདི་དང་ཆ་འདྲཝ་ཅིག་སྦེ་ཨ་མི་རྐྱངམ་ཅིག་ནང་ལུ་མིན་འདུག་ལགས། འདི་བྱ་གི་རྐྱངམ་ཅིག་མ་གཏོགས་ཆུ་གི་ཨ་ནི་གནས་སྟངས་བལྟ་ནི་རྐྱངམ་ཅིག་མ་གཏོགས་ལྟདམོ་བལྟ་ནི་མ་གཏོགས་ཁག་ཆེ་ཤོས་འདི་ར་ང་བཅས་ད་ཅི་ནཱ་མི་རྗེ་གིས་གསུང་དོ་བཟུམ་སྦེ་ཏེ་ཉ་བཟུང་ནི་ནང་ལུ་ཏེ་ཕ་ལའི་ཕིཤ་ཀེཆ་ཨེནཌ་རི་ལིསི་གི་ཏེ་གོ་སྐབས་ཡོད། དེ་ལས་འདི་དང་གཅིག་ཁར་ལུ་གྲུ་བཏང་ནི་ལགས། གྲུ་བཏངམ་ད་ལུ་ང་བཅས་ནཱ་ས་གནས་འདི་ནང་རྐྱངམ་ཅིག་གིས་མེན་པར་འབད་ཞིནམ་ད་ལས་ལུང་ཕྱོགས་དང་ལུང་ཕྱོགས་ཀྱི་བར་ན་ལུ་དེ་ལས་ང་བཅས་ར་གི་ནཱ་ད་ལྟོ་ད་ཅི་ནཱ་སྐྱེ་ལྡན་རིགས་སྣ་དང་རྣམ་པ་སྣ་ཚོགས་ཡོད་པའི་གི་ཏེ་ཚུགས་ཏེ་འཛམ་བུ་གླིང་རྒྱལ་ཁབ་དང་གཅིག་ཁར་ལུ་ཏེ་ཡོངས་འབྲེལ་གྱི་ཐོག་ལས་སྦེ་ང་བཅས་ར་གིས་འདི་མཐུན་ལམ་འབད་འབདཝ་ད་ལུ་ཁག་ཆེ་ཤོས་འདི་རྒྱལ་ཡོངས་ནང་ལུ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ད་ཕར་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་ཀྱིས་ཚོང་ལམ་ལགས་མར་ཀེ་ཊིང་རྐྱབ་པར་འགྱོ་བ་ཅིན་ཨིན་ཅི་མིན་ཅི་གཞུང་གི་ཡིག་ཚང་དང་ཏེ་ཕྱི་རྒྱལ་ཁབ་ནང་ལུ་ཡོད་མི་གི་སྐུ་ཚབ་ཡིག་ཚང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ར་ང་བཅས་ཀྱིས་དེ་སྦེ་ཚོང་འབྲེལ་བཏང་དགོ་ཟེར་ཞུ་ནི། དེ་གི་ཟད་འགྲོ་ཡང་ང་བཅས་ཀྱི་འབྲུག་གཞུང་གིས་ར་བཏང་དགོ་ལགས། དེ་ལས་བརྟེན་ཏེ་གིས་སྦེ་ཏེ་ཕར་ལས་མགྱོནམ་འདི་ཚུ་ལགས་ད་ད་ལྟོ་འབད་བ་ཅིན་ང་བཅས་གཞལམ་རྫོང་ཁག་ད་ཅི་ནཱ་མི་རྗེ་གིས་གསུང་དོ་བཟུམ་སྦེ་རྒྱ་ཆེཝ་ཡོད་པའི་གི་ཚལ་མ་མ་ཚད་པར་སེམས་ཅན་བྱ་དེ་ལས་འདི་དང་གཅིག་ཁར་ལུ་ང་བཅས་ར་གི་ནང་ན་གི་ལམ་སྲོལ་འདི་ཚུ་ཁ་ཙ་ལོ་རྒྱུས་ཐོན་གནང་ཡི། འདི་དང་ཅོག་ར་འཐདཔ་སྦེ་འདི་ཚུ་ག་ར་ང་བཅས་ཀྱིས་འགྲེམས་སྟོན་གྱི་ཐོག་ལས་སྦེ་ཅ་ཆས་ཅིག་པེ་ཀེཇ་སྦེ་བཟོ་སྟེ་གིས་སྦེ་ར་ང་བཅས་ཀྱིས་ནཱ་རྫོང་ཁག་བདག་སྐྱོང་རྒེད་འོག་བདག་སྐྱོང་ཁག་ཆེ་ཤོས་འདི་ར་རུང་སྒེར་པ་འདི་ཚུ་ཡང་ཐིམ་ཕུག་ནང་ལས་ཕར་ཨིན་ལགས། ཁོང་དང་གཅིག་ཁར་ང་བཅས་ཀྱིས་གྲོས་བསྟུན་གྱི་ཐོག་ལས་སྦེ་ང་བཅས་གཞལམ་རྫོང་ཁག་ནང་ལུ་འབད་བ་ཅིན་ཅ་ཆས་ཨ་ནི་བཟུམ་སྦེ་ཡ་མཚན་ཆེ་ཏོག་ཏོ་ཡོད་ཟེར། ཁྱེད་འདི་ཚུ་གིས་མགྱོནམ་འདི་ཚུ་ཏེ་ང་བཅས་མར་པན་སྦང་ནང་ལས་སྦེ་གདན་འདྲེན་ཞུ་བ་ཅིན་ཏེ་ང་བཅས་པན་སྦང་གི་མི་སེར་གཞལམ་སྒང་རྫོང་ཁག་གི་མི་སེར་སྤྱིར་བཏང་ན་གཞོན་འདི་ཚུ་ལུ་ག་ར་ཕན་པས་ཟེར་བའི་གི་གྲ་སྒྲིག་འབད་དགོ་ལགས། ཏེ་ཁོང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་བཏང་བ་ཅིན་འདི་ང་བཅས་ཀྱི་གྲུབ་འབྲས་འདི་ཏེ་ལྟ་བཤལ་འདི་ད་ཅི་ཞུ་དོ་བཟུམ་སྦེ་སྐྱེ་ལྡན་རིགས་སྣ་གི་ཏེ་ལྟེ་བ་འདི་ར་ཏེ་ཐད་རི་བ་རི་འགྲུབ་ཚུགས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ད་སྐར་ཆ་ཁལ་གཅིག་དང་གཅིག་ར་མས་ལགས། ད་དྲི་བ་གི་གོ་སྐབས་ཕུལ་བ་ཅིན་ལན་གྱི་གོ་སྐབས་འདི་ཕུལ་མི་ཚུགས་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ད་གསལ་བཤད་ཕུལ་ནི་གི་གོ་སྐབས་འདི་ད་མཇུག་ཨིན་མས་ཞུ་ནི། ད་མཇུག་འདི་ང་བཅས་ར་འབྲུག་མཐུན་སྒྲིལ་ལུ་ཕོགཔ་མས་ཞུ་ནི། ད་འབྲུག་མཐུན་སྒྲིལ་འབད་བའི་སྒང་ལས་ད་ང་བཅས་དོན་ཚན་གྱི་གདམ་ཁ་ཡང་མིན་ནུག་ལགས། ཨང་ལྔ་པ་འདི་མས། ད་ཕྲང་ཕྲང་ས་ར་ཨང་ལྔ་པ་འདི་བཏོན་བཀའ་དྲིན་བསྐྱང་གནང་ཟེར་ཞུ་ནི། ད་མི་སྡེ་བརྡ་བརྒྱུད་ལས་བརྟེན་ཏེ་གིས་སྦེ་བཙག་འཐུ་ལུ་ཕན་གནོད་ཟེར་མས་ལགས། ང་བཅས་མི་སྡེ་བརྡ་བརྒྱུད་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་བཙག་འཐུ་གི་རིམ་པ་ཚུ་ལུ་དེ་གིས་ཕན་པ་དང་གནོད་པ་ག་ཅི་ཡོད་ག་དེ་གུ་གསལ་བཤད་སྐར་མ་3་ནང་གི་ཁ་ཐུག་ལས་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མི་སྡེ་བརྡ་བརྒྱུད་ལས་བརྟེན་ཏེ་གིས་ཕན་པ་ཅིག་ཞུ་བ་ཅིན་ལགས། དང་པ་ར་ཕན་པ་འདི་ང་བཅས་ར་དུས་ཚོད་ཁར་ལུ་གོ་བ་བརྡ་སྤྲོད་ཐོབ་ནི་གི་ཅིག། དེ་ལས་ད་མི་སྡེ་ནང་ལུ་ཁྱབ་བསྒྲགས་འདི་ཚུ་ག་ཅི་ར་བཏང་དགོ་དེ་འབད་རུང་བརྡ་བརྒྱུད་ནང་ལུ་བརྟེན་ཏེ་གིས་སྦེ་ང་བཅས་ཐོབ་ཚུགས་པས་ལགས། དེ་གིས་མ་ཚད་ང་བཅས་མི་སྡེ་བརྡ་བརྒྱུད་ནང་ལུ་ད་ལག་ལེན་འཐབ་མ་ཤེསཔ་འདྲཝ་ཅིག་འབད་བ་ཅིན་ང་བཅས་བརྡ་བརྒྱུད་ཀྱི་གནོད་པ་འདི་མི་སྡེ་ལུ་གནམ་མེད་ས་མེད་སྦོམ་སྦེ་ར་བཀོཝ་མས་ཟེར་ཞུ་ནི་ལགས། དེ་ཡང་ང་བཅས་མི་སྡེ་འདི་ཚུ་ད་ཕེཀ་ཨེ་ཀའུནཊ་ཟེར་མས་ལགས། ཕེཀ་ཨེ་ཀའུནཊ་འདི་ཚུ་ཡུསི་སྦེ་ཕེཀ་ཅེཀ་འབད་སྦེ་ཨ་ནི་འདི་ཚུ་གིས་མི་སྡེ་ལུ་ད་ང་བཅས་བཙག་འཐུ་གི་རིམ་པ་ནང་ལུ་གནམ་མེད་ས་མེད་གནོད་པ་སྦོམ་སྦེ་ར་འབྱུངམ་མས་ཟེར་ཞུ་ནི་ལགས། དེ་ཡང་ང་བཅས་གཅིག་གིས་གཅིག་ཚོགས་པ་གཅིག་གིས་གཅིག་གི་ནང་དུ་ང་བཅས་ར་རྒྱབ་སྐྱོར་པ་ཚུ་གི་ཧོངས་ལས་ད་ཨེ་ཀའུནཊ་ཕེཀ་ཅེཀ་གི་ཨེ་ཀའུནཊ་འདི་ཚུ་བཟོ། ཨ་ནི་འབདཝ་ད་སྟབས་མ་བདེཝ་ཅིག་སྦོམ་ཤོས་ཅིག་བཙག་འཐུ་ནང་ལུ་འབྱུང་མི་འདི་ཨ་ནི་མི་སྡེ་བརྡ་བརྒྱུད་ཀྱི་ནང་ལུ་ཨིན་པས་ཟེར་ཞུ་ནི་ལགས། ད་གཅིག་ལས་འབདན་གནམ་མེད་ས་མེད་ཕན་ཐོགས་མི་ཅིག་ཕན་ཐོགས་སྦོམ་ཅིག་ར་འདུག་ཟེར་ཞུ་དོ་ལགས། མི་སྡེ་བརྡ་བརྒྱུད་ཀྱི་ལགས། ཏེ་ང་བཅས་ར་ག་ཅི་ར་འབད་དགོ་དེ་འབད་རུང་ལགས་འཇམ་ཏོང་ཏོ་ལགས། དུས་ཚོད་ཐུང་ཀུ་ཅིག་ནང་ལུ་ག་ར་ལུ་ཁྱབ་བསྒྲགས་བཏང་དགོ་རུང་གནས་ཚུལ་ག་ཅི་ར་བཏང་དགོ་རུང་དུས་ཡུན་ཐུང་ཀུ་ཅིག་ནང་ལུ་ག་ར་ནང་ལུ་ད་དུས་ཚོད་ཐེབས་སྦེ་ལེན་མ་དགོ་པར་ ཐེངས་པོ་ཅིག་ནང་ལུ་ག་ར་ནང་ལུ་བཏང་ཚུགས་པས་ལགས། མི་སྡེ་བརྡ་བརྒྱུད་ལས། དེ་འབདཝ་ད་ལུ་ལག་ལེན་འཐབ་མ་ཤེསཔ་འདྲཝ་ཅིག་འབད་བ་ཅིན་ད་དེ་གི་གནོད་པ་འདི་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ད་མི་སྡེ་བརྡ་བརྒྱུད་ལག་ལེན་འཐབ་མི་ང་བཅས་ར་ད་མོ་ཌརན་ཊེཀ་ནོ་ལོ་ཇི་ཟེར་སླབ་མས་ལགས། ད་ལྟོ་འབད་བ་ཅིན་ག་ར་འདི་ནང་ལུ་ད་ལྟོ་གི་དུས་རབས་ནང་ལུ་ག་ར་གིས་ལག་ལེན་འཐབ་མི་ཙང་ཙ་ར་འདུག་ལགས། འདི་ནང་ལུ་གདོང་དེབ་ཕེསི་བུཀ་ཝི་ཅེཊ་ཏེ་ཝཊས་ཨེཔ་ག་ར་ཡུསི་ག་ར་འདི་ལག་ལེན་འཐབ་མི་ཙང་ཙ་ར་འདུག་ལགས། ད་ལྟོ་གི་དེང་སང་གི་འཕྲུལ་རིག་ནང་ལུ་ལགས། ད་འདི་གིས་མ་ཚད་པར་ང་བཅས་ན་གཞོན་འདི་ཚུ་གིས་གཙོ་བོ་ལག་ལེན་འཐབ་མི་གཙོ་བོ་ར་ད་ང་བཅས་གདོང་དེབ་ཕེསི་བུཀ་འདི་མས་ལགས། ཨ་ནི་ལུ་ང་བཅས་ཀྱིས་ལག་ལེན་འཐབ་མ་ཤེསཔ་འདྲཝ་ཅིག་འབད་བ་ཅིན་ད་འདི་གིས་གནོད་པ་སྦོམ་སྦེ་ར་ཕོགཔ་མས་ཟེར་ཞུ་ནི་ལགས། དེ་ཡང་ང་བཅས་ཕེསི་བུཀ་ལག་ལེན་འཐབ་འབད་འབདཝ་ད་གདོང་དེབ་ཕེསི་བུཀ་ལག་ལེན་འཐབ་འབད་འབདཝ་ད་ང་བཅས་མི་སེར་འདི་ཚུ་ལུ་ནང་ག་ཅི་ལོ་གནམ་མེད་ས་མེད་ཁོང་ལུ་གནོད་པ་ཐེབས་མས་ལགས། ག་ཅི་ཟེར་བ་ཅིན་ཁོང་གིས་ལེགས་ཤོམ་སྦེ་ལག་ལེན་འཐབ་མ་ཤེས་པ་ཅིན་འདི་ལག་ལེན་འཐབ་མ་ཤེསཔ་འདྲཝ་ཅིག་འབད་བ་ཅིན་གནོད་སྐྱོན་གནམ་མེད་ས་མེད་བྱིན་སྦོམ་སྦེ་ར་ཕོག་ས་ང་ར་གིས་ཡང་མཐོང་ཡི་ཟེར་ཞུ་ནི་ལགས། དེ་ཡང་ང་བཅས་ཨེ་ཀའུནཊ་ཨིན་མས་ལགས། ཅིག་འདི་ད་ང་བཅས་ལུ་ཡང་ད་ལྟོ་ང་བཅས་སྲིད་ཚོགས་ནང་བཅའ་མར་གཏོགས་འབད་འབདཝ་ད་ལུ་ད་ཨ་ནི་བཟུམ་སྦེ་ཕེཀ་ཨེ་ཀའུནཊ་འདི་ཚུ་ལག་ལེན་འཐབ་འབད་འབད་ང་བཅས་ལུ་གནམ་མེད་ས་མེད་ཨ་ནི་བཟུམ་སྦེ་ནང་གཟུགས་འདི་ཚུ་དེ་ལས་ཅིག་འདི་ང་བཅས་ལུ་ད་སླབ་བཏུབ་མ་བཏུབ་ཀྱི་གཏམ་འདི་ཚུ་གནམ་མེད་ས་མེད་སླབ་མི་ཐོནམ་མས་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ། ནཱ་གིས་གསལ་བཤད་སྐར་མ་3་དུས་ཚོད་ཁར་ཕུལ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ང་ར་དང་བཅས་སྐར་མ་4་གི་དྲི་བ་དྲིས་ལན་གྱི་གོ་སྐབས་འདི་མས་ཟེར་ཞུ་ནི་ལགས། ད་ང་རའི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་མ་པ་ངོ་ཚབ་ཀྱི་ཁ་ཐུག་ལས་ནཱ་ལས་གསལ་བཤད་གནངམ་ད་ལུ་ཕན་པ་དང་གནོད་པ་གཉིས་ཆ་རའི་སྐོར་ལས་གསུངས་གནང་སྟེ། ད་ཨ་ནི་འབདཝ་ད་ལུ་ཅིག་ང་བཅས་ར་ད་གཞུང་གི་ཁ་ཐུག་ལས་འབད་དེ་འབད་རུང་འདྲ། ད་ང་བཅས་ཚོགས་པའི་གི་སྲིད་ཚོགས་ཚུ་གི་ཁ་ཐུག་ལས་འབད་དེ་འབད་རུང་འདྲ། ད་ཨ་ནི་ང་བཅས་མི་སྡེ་བརྡ་བརྒྱུད་ཀྱི་གོ་བརྡ་གི་ལས་རིམ་ཅིག་འདི་སྤེལ་དགོཔ་འདི་ཁག་མི་ཆེ་ག་ཟེར། ཨ་ནི་འདི་ག་དེ་སྦེ་འདུག་ལགས། ད་རེས་ང་བཅས་འབྲུག་རྒྱལ་ཁབ་ནང་ལུ་མི་སྡེ་བརྡ་བརྒྱུད་དང་འབྲེལ་བའི་གི་སྦྱོང་བརྡར་འབད་རུང་འདྲ། གོ་བརྡ་གི་ལས་རིམ་འབད་རུང་འདྲ། གཡུས་སྒོ་ཁག་ནང་ལས་ཕར་སློབ་གྲྭ་ཁག་ནང་ལས་ཕར་དེ་ལས་འདི་བཟུམ་སྦེ་ང་བཅས་ར་ཞི་གཡོགཔ་འབད་རུང་འདྲ། ག་ཏེ་ར་འབད་རུང་ཨ་ནི་བཟུམ་གྱི་གོ་བརྡ་གི་ལས་རིམ་ཅིག་སྤེལ་ནི་འདི་ཁག་མི་ཆེ་ག་ཟེར། འདི་ཚུ་ཅིག་ཡང་ཏེ་ང་བཅས་ཕན་ནི་ད་ང་བཅས་ར་སྲིད་ཚོགས་ལུ་རྐྱངམ་ཅིག་མེན་མས། ག་ཅི་ལས་ཨིན་དེ་འབད་རུང་ཕན་པ་དང་གནོད་པ་འདུག། ད་ག་དེམ་ཅིག་སྦེ་ད་འབྲུག་མཐུན་སྒྲིལ་གྱི་ཁ་ཐུག་ལས་བཙག་འཐུ་གྲུབ་ཡར་སོང་པ་ཅིན་འདི་བཟུམ་གྱི་ཏེ་རིམ་པ་ཅིག་ག་དེ་སྦེ་སྒྲིག་ནི་གི་འཆར་གཞི་ཡོད་ག་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། འདི་གོ་བརྡ་དེ་སྤེལ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་འགྱོཝ་མས་ཟེར་ཞུ་ནི་ལགས། ད་སྟབས་མ་བདེཝ་ར་སྦོམ་ཐོན་མི་འདི་ར་མི་སྡེ་བརྡ་བརྒྱུད་ཀྱི་ནང་ལས་སྦེ་ད་ང་བཅས་ལུ་གཏམ་སླབ་བཏུབ་མ་བཏུབ་ལེ་ཤ་ཅིག་སླབ། དེ་ལས་ཁོང་ལུ་ཁོང་འདི་ཚུ་གིས་ང་བཅས་ལུ་ད་མ་བདེན་པའི་གི་གཏམ་འདི་ཚུ་བཤད། དེ་ལས་ཨ་ནི་སྦེ་འབདཝ་ད་ང་བཅས་མི་སྡེ་བརྡ་བརྒྱུད་ཀྱི་ང་བཅས་བཙག་འཐུ་གི་རིམ་པ་ནང་ལུ་བཙུགས་ཏེ་གི་སྦེ་ང་བཅས་ལུ་ད་གོ་བ་བརྡ་སྤྲོད་སྤེལ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ལགས། ལགས། ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་མ་པ་འདི་མི་སྡེ་བརྡ་བརྒྱུད་ཕན་པ་དང་གནོད་པ་གཉིས་ཆ་ར་ཡོདཔ་ལས་བརྟེན་ཏེ་གི་སྦེ་སྲིད་ཚོགས་ཚུ་གི་ཁ་ཐུག་ལས་ལཱ་ཁག་སྦེ་མི་ལས་མི་འཚོལ་ཞིནམ་ལས་སྦེ་ད་གཅིག་གཅིག་ལུ་ཕར་ཁ་བཏང་བཅུག་ནི་དང་དེ་ལས་ཏེ་རང་གི་ཏེ་ཁྱབ་བསྒྲགས་འདི་ཚུ་སྤེལ་ནི་གི་དོན་ལུ་དེ་བཟུམ་སྦེ་མཛདཔ་མས་ཟེར་བའི་ལོ་རྒྱུས་གོ་ཡི་ལགས། ནཱ་གིས་འདི་ཚུ་གསན་ཡི་ག་ལགས། ག་དེ་སྦེ་འདུག་ལགས་འདི་ཚུ་ཡང་། ཐུགས་བདེན་ལགས། འདི་ཡང་ང་གིས་ཡང་དེ་སྦེ་ར་གོ་ཡི་ཟེར་ཞུ་དོ་ལགས། ད་ནཱ་མང་ཆེ་ཤོས་ར་རང་གི་ངོ་མ་གི་ཨེ་ཀའུནཊ་འདི་རང་གིས་ལག་ལེན་འཐབ་མི་ཉུང་སུ་ཅིག་འདུག་ལགས། ད་ལྟོ་སྲིད་ཚོགས་ནང་ལུ་མང་ཆེ་ཤོས་ཀྱིས་ར་ཕེཀ་ཨེ་ཀའུནཊ་ཕེཀ་ཅེཀ་ཨ་ནི་ལག་ལེན་འཐབ་སྟེ་གི་སྦེ་གཅིག་གིས་གཅིག་གཏམ་བདེན་པ་བདེན་མ་བདེན་ལེ་ཤ་ཅིག་ར་འདི་ནང་ལས་བརྟེན་ཏེ་གི་བྱུངམ་མས་ལགས། དེ་ལས་སྟབས་མ་བདེཝ་ཡང་འདི་ནང་ལུ་སྦོམ་སྦེ་ར་བྱུང་ས་ང་ར་གིས་མཇལ་ཡི་ཟེར་ཞུ་དོ་ལགས། ལགས། ད་གལ་སྲིད་ཨ་ནི་བཟུམ་གྱི་སྟབས་མ་བདེཝ་གི་གནས་སྟངས་ཐོནམ་འདྲཝ་ཅིག་འབད་བ་ཅིན་ལགས། ང་བཅས་ར་གཞུང་གི་ཁ་ཐུག་ལས་འབད་རུང་འདྲ། དེ་ལས་ཏེ་ང་བཅས་ར་ཏེ་ད་སྤྱིར་བཏང་གི་བཙག་འཐུ་གི་རིམ་པ་འབདཝ་ད་བཙག་འཐུ་གི་འགོ་འདྲེན་འཐབ་མི་གི་འགོ་དཔོན་ཚུ་གི་ཁ་ཐུག་ལས་འབད་རུང་འདྲ། དེ་ནང་ལུ་ལྟ་རྟོག་དང་ངོས་ལེན་འདི་ཚུ་མཛད་དགོཔ་ག་དེ་སྦེ་འདུག་གོ་ལགས། ལགས་ལགས། དེ་ནང་ལུ་ལྟ་རྟོག་དང་ངོས་ལེན་འབད་དགོཔ་འདི་གནམ་མེད་ས་མེད་གལ་ཆེཝ་སྦེ་ར་འགྱོཝ་མས་ཟེར་ཞུ་ནི་ལགས། དེ་ནང་ལུ་ལྟ་རྟོག་དང་ངོས་ལེན་ལྟ་རྟོག་དང་དེ་ལས་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་འབད་བ་ཅིན་ཏེ་དེ་བཟུམ་གྱི་དཀའ་ངལ་མི་ཐོན་ནི་མས་པ་ལགས། ཏེ་བཙག་འཐུ་འདི་ཚུ་གི་རིམ་པ་ནང་ཡང་ག་ར་ཚུལ་དང་ལྡན་ཏོག་ཏོ་སྦེ་འགྱོ་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ལགས། ད་ སྡེ་པའི་གི་བཙག་འཐུ་ཚུ་ནང་ལུ་ཕར་ང་བཅས་མི་རིགས་བརྡ་བརྒྱུད་ལས་བརྟེན་ཏེ་གིས་སྦེ་སྟབས་བདེ་མ་བདེ་གི་གནས་སྟངས་དང་འདི་ཚུ་ཡང་ལེ་ཤ་ར་གོ་ཡི་ལགས། ཨ་ནི་འབདཝ་ད་ད་རེས་ང་བཅས་ད་སྲིད་ཚོགས་ནང་ལས་ཕར་འདི་བཟུམ་གྱི་སྟབས་མ་བདེཝ་ཐོན་ནི་བཟུམ་སྦེ་མཇལ་འོང་མས་ག་ལགས། ག་དེ་སྦེ་འདུག་ལགས། ད་ཅི་ནཱ་གིས་གསུངས་དོ་བ་ལགས། ད་ཨ་ནི་བཟུམ་གྱི་ང་བཅས་སྟབས་མ་བདེ་བའི་གནས་སྟངས་ལེ་ཤ་ཐོནམ་མས། ཏེ་སྲིད་ཚོགས་ཚུ་གི་ཁ་ཐུག་ལས་ང་བཅས་མི་བཙུགས་ཏེ་གིས་སྦེ་འདི་བཟུམ་འབད་བའི་གི་གནས་སྟངས་ཡང་འདུག། ནཱ་གིས་མཇལ་ཡི་ཟེར། ད་ལས་ཕར་གྱི་གནས་སྟངས་ཅིག་ག་དེ་སྦེ་འོང་ནི་བཟུམ་ཟེར་སྨོ་ག་ལགས། ད་ལས་ཕར་གྱི་གནས་སྟངས་འདི་ད་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་མ་སྤེལ་བ་ཅིན་ད་བྱེམ་འདི་སྦོམ་སྦེ་ར་གནོད་སྐྱོན་འདི་སྦོམ་སྦེ་ར་ཐོན་ནི་གི་འདུག་ཟེར་ཞུ་དོ་ལགས། ལགས་སོ། ད་གནོད་སྐྱོན་སྦོམ་སྦེ་ཟེརཝ་ད་སྦོམ་ག་ཅི་བཟུམ་ཅིག་ད་འདི་ལས་བརྟེན་ཏེ་གིས་སྦེ་སྲིད་ཚོགས་འདི་ཚུ་ཆ་མེད་འགྱོ་ནི་ཉེན་ཁ་གཟིགསཔ་མས་ག་ལགས། སྲིད་ཚོགས་འདི་ཚུ་ཆ་མེད་འགྱོ་ནི་གི་ཉེན་ཁ་ཡང་འདུག་ལགས། དེ་ལས་སྟབས་མ་བདེཝ་སྲིད་ཚོགས་འདི་ཚུ་གི་བར་ན་ལུ་གཅིག་གིས་གཅིག་སྟབས་མ་བདེཝ་སྦོམ་སྦེ་ར་ཐོན་ནི་གི་ཉེན་ཁ་སྦོམ་སྦེ་ར་ཅིག་མས་ཟེར་ཞུ་ནི་ལགས། ལགས་སོ། ད་རུང་སྐར་ཆ་30་འདུག་ལགས། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ཞུ་གེ་ལགས། ད་འདི་མ་པ་ང་བཅས་ར་སྲིད་ཚོགས་ཀྱི་ད་རེས་ནངས་པ་གི་གནས་སྟངས་དང་འཁྲིལ་འབདཝ་ད་ག་ར་གིས་མི་རིགས་བརྡ་བརྒྱུད་ལག་ལེན་མ་འཐབ་མི་འདི་མིན་ནུག། ག་ར་གིས་འཐབ་མས། ཏེ་མི་རིགས་བརྡ་བརྒྱུད་ལག་ལེན་འཐབ་སྦེ་འབདཝ་ད་ཏེ་ཁྱོད་ར་གི་ཁེ་ཕན་ལུ་བལྟ་སྟེ་གིས་ཁྱོད་རའི་ཁ་ཐུག་ལས་ཅིག་ག་དེ་སྦེ་མཛད་དོ་ལགས་འདི་ནང་ལུ་ལགས། ད་ང་ར་གི་ཁ་ཐུག་ལས་འབད་བ་ཅིན་མི་སྡེ་བརྡ་བརྒྱུད་འདི་ལེགས་ཤོམ་གྱི་དོན་ལས་ར་ལག་ལེན་འཐབ་དོ་ཟེར་ཞུ་དོ་ལགས། རང་ལོགས་སུ་སྦེ་རྒྱུ་མཚན་ཕུལ་མ་དགོ་པར་ད་མི་སྡེ་བརྡ་བརྒྱུད་འདི་ལེགས་ཤོམ་གྱི་དོན་ལས་ར་ལག་ལེན་འཐབ་དོ་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། ད་ང་རའི་ཁ་ཐུག་ལས་དྲི་བ་ཞུ་དགོཔ་འདི་ཚུ་ག་ར་ཞུ་ཚར་ཡི་ཞུ་ནི། ད་ནཱ་ལས་མར་མཇུག་ཨིན་མས། ད་མཇུག་སྐར་མ་6་གི་གོ་སྐབས་འདི་ད་ང་བཅས་ངོ་ཚབ་གཞན་མི་ཚུ་ལུ་ཕུལ་གེ་ཞུ་ནི། ད་ངོ་ཚབ་ཚུ་གི་ཁ་ཐུག་ལས་མི་སྡེ་བརྡ་བརྒྱུད་དང་འབྲེལ་བའི་གི་ང་བཅས་སྲིད་ཚོགས་ཀྱི་བྱ་རིམ་གྱི་སྐབས་ལུ་སྟབས་བདེ་མ་བདེ་གི་གནས་སྟངས་ཀྱི་དྲི་བ་རེ་ཡོད་པ་ཅིན་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ག་ར་གིས་འབད་རུང་ཕྱག་ཡར་སེང་བཀའ་དྲིན་བསྐྱང་གནང་ལགས། ག་གིས་དྲི་བ་ཡོད་དེ་འབད་རུང་ལགས། ལགས་ལགས། མི་སེར་དམངས་གཙོའི་ཚོགས་པ་ཁ་ཐུག་ལས་ལགས། མ་པ་དྲི་བ་སྦེ་མེན་ཟེར་ཞུ་ནི་ལགས། ད་ང་བཅས་དུས་ཅི་གི་བཙག་འཐུ་འདི་ནང་ལུ་ང་བཅས་ཀྱིས་ལེགས་ཤོམ་སྦེ་མཇལ་བལྟཝ་ད་ལུ་ལགས། ད་ང་བཅས་ར་བཙག་འཐུ་གི་འཐུས་མི་ཚུ་གི་སྐོར་ལས་དེ་ལས་སྲིད་འཛིན་ཚུ་གི་སྐོར་ལས་དེ་ལས་ང་བཅས་ཀྱི་ད་མི་སྡེ་བརྡ་བརྒྱུད་ནང་ལས་ཕར་མ་བཏུབ་བཏུབ་དེ་ལས་རྒྱལ་ཁབ་འདི་གིས་ཡང་མ་ཚད་ང་བཅས་ར་ད་ང་བཅས་ར་གི་རྒྱལ་བརྒྱུད་ཀྱི་སྐོར་ལས་ཏེ་མི་དབང་མངའ་བདག་རིན་པོ་ཆེ་དེ་ལས་མཚན་ཚུ་ཡང་ཏེ་འདི་ནང་ལུ་ཏེ་མི་ཚུ་གི་ནང་བཏོན་སྦེ་དེ་ལས་ང་བཅས་ར་དུས་ཅི་གི་བཙག་འཐུ་འདི་ནང་ལུ་གཅིག་འདི་ད་ང་བཅས་ར་བརྡ་བརྒྱུད་འདི་ལེགས་ཤོམ་སྦེ་འབད་དགོ་པ་ཅིན་བཙག་འཐུ་ལྷན་ཚོགས་ཁ་ཐུག་ལས་ཁྲིམས་འདི་ཡོད་ཟེར་སླབ་མས་ལགས། དེ་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ཁོང་གིས་སྒྲིང་སྒྲིང་སྦེ་མཛད་མཛདཔ་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་ང་བཅས་ར་ཁ་ཐུག་ལས་ནཱ་ལས་ཕར་འབད་དགོ་པ་ཅིན་འདི་ང་བཅས་བཙག་འཐུ་ལྷན་ཚོགས་ཁ་ཐུག་ལས་དེ་ལས་ང་བཅས་ཚོགས་པ་ཚུ་ཁ་ཐུག་ལས་འབད་དེ་འབད་རུང་ལེགས་ཤོམ་སྦེ་མཛད་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ད་ཅི་དེ་ཅིག་མི་གིས་ཏེ་མི་དཀརཔོ་ཞྭ་ནག་ཕུབ་སྦེ་དེ་ལས་ཨ་ནི་བཟུམ་འབད་བའི་ལོ་རྒྱུས་འདི་དང་གཅིག་ཁར་མ་ཚད་རང་གི་སྲོག་ལུ་རང་གི་འདི་ནང་ལུ་ཏེ་རང་གི་དབང་ཐང་ལུང་བསྟན་ལུ་ཏེ་གནོད་ནི་མས་ཟེར་ཞུ་ནི་ལགས། ད་ཨ་ནི་ཚུ་ང་བཅས་ཁ་ཐུག་ལེགས་ཤོམ་སྦེ་མཛད་དགོཔ་འདི་ཁག་ཆེ། འདི་ནང་ན་ལས་ལགས་ང་བཅས་ར་གི་གཡུས་ཚན་དེ་ལས་ང་བཅས་ར་མི་གི་སྡེ་ཚན་ཚོགས་པ་ཚུ་གི་ནང་ན་ལུ་ དྲི་བ་སྦེ་ར་གསུང་བཀའ་དྲིན་བསྐྱང་གནང་། ད་བསམ་འཆར་སྦེ་མེན་པར་ད་ལྟོ་གོ་སྐབས་ ད་ཨ་ནི་བཟུམ་འབདཝ་ད་ལུ་དུས་ཅི་ད་ནཱ་གི་ཁ་ཐུག་ལས་འབད་བ་ཅིན་ད་ནཱ་ལས་ཕར་ད་ང་བཅས་ཀྱི་མི་སྡེ་བརྡ་བརྒྱུད་འདི་ཏེ་ཚོགས་པ་ཚུ་གི་ཁ་ཐུག་ལས་འབད་དེ་འབད་རུང་ཡང་ཅིན་བཙག་འཐུ་ལྷན་ཚོགས་ཁ་ཐུག་ལས་ག་དེ་འབད་དགོཔ་འདུག་ག་ཟེར་ཏེ་ངེའི་དྲི་བ་འདི་ཨ་ནེམ་ཞུ། ལགས་ལགས། ངེའི་ཁ་ཐུག་ལས་ལན། ལགས་ལགས། ཨ་ནི་འདི་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ལས་སྦེ་བཙག་འཐུ་ལྷན་ཚོགས་ཁ་ཐུག་ལས་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་ད་མི་སྡེ་བརྡ་བརྒྱུད་ཀྱི་སྐོར་ལས་ད་ཕན་པ་དང་གནོད་པ་གི་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྤེལ་དགོཔ་འདི་གལ་ཆེ་བས་ཞུ་ནི་ལགས། ལགས། ལགས། གཞན་མི་ཚུ་ཁ་ཐུག་ལས་དྲི་བ་ཡོད་ག་ལགས། ལགས། འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་ལགས། ལགས། མ་པ་ཨིན་ནི་འདི་མི་སྡེ་བརྡ་བརྒྱུད་ཀྱི་ཏེ་བཙག་འཐུ་ནང་ལུ་ཏེ་ཕན་པ་དང་གནོད་པ་གི་སྐོར་ལས་མས། དེ་འབདཝ་ད་ལུ་ཏེ་མི་སྡེ་བརྡ་བརྒྱུད་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ང་བཅས་ར་ད་གཞུང་ཟེར་སླབ་དགོ་ནི་མས་ལགས། ད་མེན་སི་ཊིམ་མི་ཌི་ཡ་ད་ཨ་ནི་ཚུ་ར་འབད་དེ་འབད་རུང་ད་ཏེ་ཕན་པ་དང་གནོད་པ་འདི་ཏེ་ག་ཅི་སྨོ་ཟེར་བ་ཅིན་ཨ་ནི་ང་བཅས་ར་གི་བརྡ་བརྒྱུད་གཞུང་མེན་སི་ཊིམ་མི་ཌི་ཡ་ཟེར་རུང་ད་འདི་ཚུ་འདི་ཕར་བཞག་ལགས། ད་ཡུདཔ་ཅིག་ཁ་ལས་ད་ང་བཅས་ར་གི་གཞུང་གི་ཚོགས་སྡེ་ག་ར་ཕར་ཕེསི་བུཀ་ནང་ལས་ཕར་མེད་མི་འདི་ག་ཡང་མིན་འདུག་པ་ལགས། ད་འདི་ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་གི་དབྱེ་བ་ཅིག་ཡང་ད་ཡུདཔ་ཅིག་ཏེ་ང་བཅས་ཀྱིས་ཕྱེ་ཚུགས་མ་ཚུགསཔ་ཅིག་ཏེ་ཨ་ནི་སྦེ་ཡར་སོ་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གི་ངོ་ཚབ་ཀྱི་ཁ་ཐུག་ལས་འབད་བ་ཅིན་ད་འདི་གི་ནང་ལུ་ལགས་ད་ནཱ་གི་ཐུགས་འཆར་འདི་ག་དེ་སྦེ་སྨོ་ཟེར། ཏེ་ངོ་མ་འདི་དྲི་བ་འདི་ལགས་ཏེ་ང་བཅས་ར་ཕེསི་བུཀ་འདི་ང་བཅས་ར་མི་ངོ་རྐྱང་གི་རྐྱངམ་ཅིག་མེན་པར་འབད་ཞིནམ་ལས་མེན་སི་ཊིམ་མི་ཌི་ཡ་འདི་ཚུ་ཡང་ལགས་གཞུང་གི་བརྡ་བརྒྱུད་འདི་ཚུ་ཡང་ཏེ་ཨ་ནཱ་འཛུལ་བའི་སྒང་ལས་ཏེ་ད་གཞུང་ནང་ལུ་ཡང་ཏེ་གཞུང་ཟེརཝ་ད་ལུ་མེན་སི་ཊིམ་ཟེར་སླབ་ཨིན་ལགས། ད་ལྟོ་ང་གིས་འབད་བ་ཅིན་ཨ་ནཱ་ནང་ལུ་ཡང་ ཏེ་ང་བཅས་ར་གཞུང་གི་གསར་ཤོག་འདུག། སྒེར་གྱི་གསར་ཤོག་འདུག་ཚུ་ལེ་ཤ་འདུག་པ་ལགས། ཏེ་ཁོང་ཡང་འཛུལ་ཏེ་གི་སྦེ་ཏེ་ཨིན་ནི་འདི་ཁོ་གཞུང་འབྲེལ་ལྟར་དུ་གི་ཏེ་གསར་ཤོག་ཨིན་པས། ལགས། ཨིནམ་ད་ལུ་ཁོང་ཡང་ཕར་འཛུལཝ་མས་ལགས། ཨ་ནི་འབདཝ་ལས་བརྟེན་ཏེ་གི་འདི་ཚུ་གིས་ཡང་ཏེ་རྣམ་པ་གནམ་མེད་ས་མེད་ཏེ་སྟབས་བདེཝ་མ་བདེཝ་ཚུ་ག་དེ་སྦེ་འབྱུང་ནི་བཟུམ་ཅིག་འདུག། ད་ལས་ཕར་ཏེ་ང་བཅས་ཀྱི་འཛིན་སྐྱོང་དང་ཏེ་བདག་སྐྱོང་འཐབ་དགོཔ་འདི་ཚུ་ག་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ལགས་ལགས། འདི་ནང་ལུ་ད་སྟབས་མ་བདེཝ་འདི་ཤུགས་སྦེ་ར་ཐོན་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་འདི་ང་བཅས་ད་རྒྱང་བསྒྲགས་དང་ཨ་ནི་བཟུམ་སྦེ་ལྟ་རྟོག་པ་ཅིག་ལེགས་ཤོམ་ཅིག་སྒྲིང་སྒྲིང་ཅིག་སྦེ་བཙུགས་ཏེ་གི་ད་མི་སྡེ་བརྡ་བརྒྱུད་ལུ་ད་ཕེཀ་ཨེ་ཀའུནཊ་འདི་ཚུ་ཨ་ནི་བཟུམ་བཟོ་མི་འདི་ཚུ་གི་དེ་ལས་ད་ལྟ་རྟོག་པ་སྒྲིང་སྒྲིང་ཅིག་སྦེ་ར་བཙུགས་དགོ་པས་ཞུ་མི་ཞུ་ནི་ལགས། ལགས་ལགས། ངོ་ཚབ་གཞན་མི་ཚུ་ཁ་ཐུག་ལུ་ཡོད་ག་ལགས་དྲི་བ། ལགས། ད་དྲི་བ་བཀོད་མི་ག་ཡང་མིན་ནུག་ལགས། ཨིན་རུང་ད་སྐར་མ་གཉིས་དེ་ཅིག་འདུག། ད་དྲི་བ་བཀོད་མི་མིན་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ལྟོ་འདི་ནང་དོན་ཚན་གདམ་ཁ་རྐྱབ་སྟེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཡང་དེ་ཅིག་སྦེ་མཚམས་འཇོག་འབད་བཞག་གེ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཏེ་ང་བཅས་ཀྱིས་ད་སྐོར་ཐེངས་གཉིས་པ་འདི་ཡང་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་སྐོར་ཐེངས་གཉིས་པ་ནང་ལུ་ཏེ་ང་བཅས་ར་དོན་ཚན་ཅིག་གདམ་ཁ་རྐྱབ། འདི་གུ་ལུ་ཏེ་གསལ་ཞུ་ཕུལ། གསལ་ཞུ་ཕུལ་ཚརཝ་ཅིག་ཏེ་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ད་ལྟོ་གི་མཇུག་གི་དྲི་བ་འདི་ཏེ་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་སྦེ་ཏེ་མི་སྡེ་བརྡ་བརྒྱུད་ཀྱི་ང་བཅས་བཙག་འཐུ་གི་བྱ་རིམ་ཚུ་ལུ་ཏེ་ཕན་ནུས་ཀྱི་སྦེ་དྲི་བ་དྲིས་ལན་ཕུལ་ཏེ་གིས་སྦེ་དེ་ཅིག་སྦེ་ཏེ་ང་བཅས་ཁ་ཐུག་ལས་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་ང་བཅས་སྐོར་ཐེངས་གསུམ་པ་འདི་ཨིན་ལགས། ད་སྐོར་ཐེངས་གསུམ་པ་ནང་ལུ་ཏེ་མཇུག་བསྡུ་གི་གསལ་བཤད་སྐར་མ་གསུམ་ཕུལ་ནི་གི་འདི་ཏེ་སྐར་མ་གསུམ་འདི་དང་པ་ར་ཏེ་ང་བཅས་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཏེ་མཇུག་བསྡུ་གི་གསལ་བཤད་སྐར་མ་གསུམ་འདི་ཕུལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ལྟ་བ་འདི་སྔར་ལས་དྲག་སྦེ་འགྲུབ་ཡི་ཟེར། ད་མི་སེར་དམངས་གཙོ་ཚོགས་པ་གི་འཆར་གཞི་13པ་གུ་ང་བཅས་ཀྱིས་ཁས་བླངས་13ཕུལ་དོ་ཟེར་ཞུ་ནི་ལགས། ད་བསྡོམས་ཀྱི་མ་དངུལ་གྱི་ཐད་ལས་འབད་བ་ཅིན་ཐེར་འབུམ་ 700ལྷག་ཙམ་ཅིག་གི་ང་བཅས་ཀྱིས་ད་འདི་ནང་ལས་འགུལ་ཚུ་ཡོད་ཟེར་ཞུ་ནི་ལགས། ད་ང་བཅས་ར་གིས་འདི་ནང་དང་པ་ར་སྲིད་བྱུས་ཚུ་ལེགས་ཤོམ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི། སྲིད་བྱུས་ཚུ་སྒྲིག་མཐུན་ཚུ་ལེགས་ཤོམ་འབད་སྦེ་དེ་ལས་ང་བཅས་ར་གིས་ལཱ་ཚུ་འགོ་བཙུགས་དགོ་པས་ཟེར་ཞུ་ནི་ལགས། ད་ང་བཅས་ཀྱི་དཔལ་འབྱོར་གྱི་གནས་སྟངས་ཟེར་བ་ད་ལུ་ད་ང་བཅས་ར་ད་ལྟོ་སྟབས་མ་བདེཝ་སྦོམ་ཡོད་མི་འདི་ད་ང་བཅས་དཔལ་འབྱོར་གྱི་ལྷན་ཐབས་ཀྱི་ཕན་ཐབས་ཀྱི་མ་དངུལ་ཐེར་འབུམ་15ལག་ལེན་འཐབ་ཐུབ། ཏེ་ང་བཅས་ར་གཡོག་གི་གོ་སྐབས་གཞུང་ནང་ལས་སྐྱིན་འགྲུལ་ཕུལ་ནི་གི་བེངཀ་ནང་ལུ་ཕར་ཏེ་ང་བཅས་མ་དངུལ་གྱི་ཐབས་ཤེས་ཚུ་བཏོན་སྦེ་དེ་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་ད་ལྟོ་ད་ང་བཅས་ར་གི་ཐོན་སྐྱེད་ནང་གི་ཐོན་སྐྱེད་ཡོངས་འབོར་བསྡོམས་པར་ཀེ་པི་ཊལ་ཨིན་ཀམ་3400ཡོད་མི་ལས་ལོ་ལྔ་གི་རིང་ལུ་ཏེ་ང་བཅས་ཀྱིས་ཡུ་ཨེསི་ཌོ་ལར་སྟོང་ཕྲག་10གུ་ཡར་སེང་ནི་ཨིན་ཟེར་ཞུ་ནི་ལགས། དེ་ལས་ཤེས་རིག་གི་ཐོག་ཁར་ཡོདཔ་ད་ལུ་ཤེས་རིག་ཐད་ཁར་ཡོདཔ་ད་ལུ་ང་བཅས་ཀྱིས་གཙོ་བོ་སྦེ་བརྩི་ཡི་ཟེར་ཞུ་ནི་ལགས། ད་ཤེས་རིག་གི་ང་བཅས་ཀྱི་ད་ང་བཅས་ཀྱི་སློབ་གྲྭ་ལྟེ་བ་འདི་ཚུ་ད་ཧེ་མ་40སྦེ་ད་ག་ཏེ་ཁག་ཆེ་ཡོད་ན་འདི་ཚུ་ད་རེས་ང་བཅས་ཧེང་སྐལ་ར་བཙུགས་ནི་ཨིན་ཟེར་ཞུ་ནི། དཔྱེ་སྦེ་ཞུ་བ་ཅིན་ཕང་དཀར་དང་སྒོ་ཤིང་གི་རྒེད་འོག་གཉིས་ཀྱི་བར་ན་ཏེ་ང་བཅས་ཀྱིས་ཏེ་སློབ་གྲྭ་ལྟེ་བ་ཅིག་བཙུགས་སྦེ་ཏེ་འདི་ནང་ལུ་ང་བཅས་ཀྱིས་ཏེ་དཀརཔོ་གུ་ལ་བཟའ་ནི་འཐུང་ནི་ཚུ་ག་ར་ཕུལ་ནི་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ལྟ་བཤལ་གྱི་ཚུ་ད་ཅི་ནཱ་ལུ་ཞུ་དོ་བཟུམ་སྦེ་ཏེ་ལྟ་བཤལ་གྱི་སྒོ་ངང་ལམ་དགེ་ལེགས་ཕུག་བསམ་གྲུབ་ལྗོངས་མཁར་པ་ན་མང་ལས་སྒོ་ཕྱེ་སྦེ་དེ་ལས་ལྟ་བཤལ་འདི་ང་བཅས་ར་འབྲུག་རྒྱལ་ཁབ་ནང་ན་ལུ་ཏེ་གནམ་གྲུ་གི་གནམ་གྲུ་ཐང་ཚུ་ཡང་ལེགས་བཅོས་འབད། ཏེ་དགེ་ལེགས་ཕུག་གི་གནམ་གྲུ་ཐང་སྦོམ་བཟོ་ཐོག་ལུ་ཏེ་ང་བཅས་ཀྱི་ལྟ་བཤལ་ལོ་རེ་ནང་ལུ་འབུམ་གསུམ་གསུམ་རེ་ནང་ན་བཀལ་ནི་ཐབས་ཤེས་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་གཞི་རྟེན་མཁོ་ཆས་ཚུ་ད་ཁག་ཆེ་བས་ཟེར་ཞུ་ནི། ད་གཞི་རྟེན་མཁོ་ཆས་ཟེརཝ་ད་ལུ་ད་ང་བཅས་ཀྱི་གློག་མེ་གི་ལས་འགུལ་ཚུ་གློག་མེ་གི་ལས་འགུལ་སྦོམ་དྲུག་ཡོད་པའི་གི་ནང་ན་ལས་ང་བཅས་ཁེངས་ལུ་འབད་བ་ཅིན་ལྕང་སྒར་ཆུ་ཏེ་གཞི་བཙུགས་འབད་ནི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་ལམ་འདི་ཐོན་ནི་གི་ལམ་དཔྱེ་སྦེ་ཞུ་བ་ཅིན་དགེ་ལེགས་ཕུག་ལས་ང་བཅས་པན་སྦང་དགེ་ལེགས་ཕུག་ལས་གཞལམ་སྒང་ལམ་རྒྱ་སྐྱེད་འབད། ཏེ་དགེ་ལེགས་ཕུག་ལས་པན་སྦང་ལུ་འབད་བ་ཅིན་འཕྲང་ལམ་སྟག་རི་ཐང་ལས་སྦེ་འཕྲང་ལམ་འགོ་བཙུགས་མ་ཚད་ཏེ་ང་བཅས་ཀྱི་ད་མར་བཀྲ་ཤིས་སྦིས་སྤྱི་འོག་ནང་འབད་བ་ཅིན་མང་སྡེ་ཆུ་གུ་ཟམ་ཅིག་རྐྱབ་སྟེ་ཕུལ་ནི་ཨིན་ཟེར་ཞུ་ནི་ལགས། འདི་དང་གཅིག་ཁར་ང་བཅས་ར་གི་གློག་མེ་འདི་ད་ལྟོ་མཐུན་རྐྱེན་ཚུ་ལེགས་ཤོམ་སྦེ་འགྱོ་དགོ་པ་ཅིན་གློག་མེ་འདི་ལེགས་ཤོམ་བཟོ་དགོ་པས་ཟེར་ཞུ་ནི། ཨ་ནི་འདི་སབ་སི་ཊེ་ཤཱན་བཟོ་ཐོག་ང་བཅས་ཀྱིས་ཕུལ་ནི་མ་ཚད་ཏེ་ང་བཅས་ར་གི་སོ་ནམ་གྱི་དོན་ལས་སོ་ནམ་པ་ཚུ་གི་དོན་ལས་ང་བཅས་ར་གི་ལྕགས་ཀྱི་དྲ་མིག་འདི་ཚུ་ཕུལཝ་མ་ཚད་དེ་ལས་ང་བཅས་ཀྱི་ཚེ་སྲོག་ཉེན་བཅོལ་ཚུ་ཡང་ད་སྟོང་ཕྲག་30ལས་འབུམ་གཅིག་ལས་སྟོང་ཕྲག་50གི་བཀལ་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ཞི་གཡོག་ཚུ་ལུ་ལགས། ཞི་གཡོག་གི་སྟབས་མ་བདེཝ་ཚུ་ལེགས་ཤོམ་སྦེ་སེལ་ནི་ཨིན་ཟེར་ཞུ་ནི་ལགས། ད་ང་བཅས་ཞི་གཡོག་ཀོན་ཊེཀཊ་ནང་ཡོད་མི་ཚུ་པེ་ར་རེ་གུ་ལར་བཟོ་སྦེ་ཏེ་ང་བཅས་ཁ་ཐུག་ལས་ དེ་ལུ་སྟབས་མ་བདེཝ་ཐོབ་ལམ་ཚུ་ཡང་གཞུང་གཡོགཔ་ཅོག་ར་འཐདཔ་སྦེ་ཐོབ་ལམ་ཚུ་ཕུལ་ནི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས་ད་དེ་བཟུམ་སྦེ་ར་ཏེ་ནཱ་ལས་མར་གོ་སྐབས་གཉིས་པ་འདི་ཏེ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་མས་ཞུ་ནི་ལགས། ནཱ་གི་ཁ་ཐུག་ལས་སྐར་མ་3་གྱི་མཇུག་བསྡུ་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་ཧེ་མ་མཉམ་རུབ་ཚོགས་པ་2018་ལུ་བཅའ་མར་གཏོགསཔ་ད་ལུ་ཁས་བླངས་ཅིག་ཏེ་ཨ་ལུ་གསར་སྐྱེས་ལུ་འཐུས་ཕུལ་ནི་ཨིན་ཟེར་མི་འདི་ཆ་འཇོག་གྲུབ་མ་ཚུགས་ལགས། དེ་འབདཝ་ད་ལུ་ད་མཉམ་རུབ་ཚོགས་པ་འདི་མཇུག་བསྡུ་ནི་མཇུག་བསྡུ་ཁམས་ཅིག་ལུ་ལྷོདཔ་ད་ལུ་ཏེ་དབྱིན་ཟླ་10་པ་གི་ནང་ལུ་ཏེ་ཨ་ལུ་གི་འཐུས་འདི་ཕུལ་ནི་ཨིན་ཟེར་ད་ནཱ་མི་སེར་ཚུ་གིས་ག་ར་གིས་མཁྱེན་མཁྱེནམ་འོང་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་མི་སེར་ཡོངས་ཀྱིས་ཏེ་ག་ཅི་སྦེ་ཏེ་འཐུས་འདི་ད་བཟོ་རནམ་ད་ལུ་ཕུལཝ་ཨིན་ན་ཟེར་བའི་གི་ཐུགས་བསམ་བཞེས་དོ་འོང་ཞུ་ནི་ལགས། ཏེ་ང་ར་གིས་འབད་བ་ཅིན་འདི་གཅིག་འདི་ཁས་བླངས་སྒྲུབ་དགོཔ་ཨིན་པས། ཁས་བླངས་སྒྲུབ་དགོཔ་ཡང་ཁག་ཆེཝ་འདི་ལགས། ད་ཞིབ་འཚོལ་འདི་ཚུ་ཏེ་རོགས་གཞན་མི་རྒྱལ་ཁབ་འདི་ཚུ་གི་ཞིབ་འཚོལ་འདི་ཚུ་འབད་བལྟ་འབདཝ་ད་ལུ་ལགས། ཏེ་ང་བཅས་ཀྱི་ཕོཝ་ནང་ལུ་ཨའི་གི་ཕོཝ་ནང་ལུ་ཨ་ལུ་ཆགས་པའི་གི་གནམ་དེ་ལས་འགོ་བཟུང་སྟེ་ལོ་2་མ་འགྱོ་ཚུན་ཚོད་ཀྱི་བར་ན་ལུ་ཨ་ལུ་གི་རིག་པ་འདི་བལྟ་ནི་གི་དུས་ཚོད་ཨིན་ཟེར་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ལོ་2་ཀྱི་ནང་འཁོད་ལུ་འཐུས་འདི་བྱིན་པ་ཅིན་འདི་ཨ་ལུ་གི་རིག་པ་འདི་སྦོམ་འགྱོ་བ་ཅིན་འདི་ཨ་ལུ་འདི་དགའ་སྨོ་ལགས། ང་བཅས་ར་གི་མ་འོངས་པ་གི་རྒྱལ་ཁབ་བདག་འཛིན་འཐབ་མི་ཨིན། ཏེ་ཨ་ནི་འབད་ནི་འདི་གིས་འཐུས་འདི་ལོག་སྟེ་གནང་མི་འདི་ཨ་ནི་འདི་ལས་བརྟེན་ཏེ་ཨིན་ཞུ་ནི་ལགས། ད་དུས་ཅི་ད་སྲིད་ཚོགས་བཞི་འབད་ནི་བཅའ་མར་གཏོགས་མི་ཚོགས་པ་ལྔ་ཨིན་ལགས། དང་པ་ཧེ་མ་ཕུན་སུམ་ཚོགས་པ་གི་གཞུང་སྐྱོང་ནང་ཨིན་ལགས། དེ་ལས་མི་སེར་དམངས་ཚོགས་པ་ཏེ་མཉམ་རུབ་ཚོགས་པ་ཏེ་གསརཔ་གཉིས་རྟེན་འབྲེལ་དང་མཐུན་སྒྲིལ་འབདཝ་ད་ལུ་གཞུང་ལྔ་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ནཱ་བཅའ་མར་གཏོགས་མི་གི་ཚོགས་པ་སྲིད་ཚོགས་ནང་བཅའ་མར་གཏོགས་མི་ག་ཨིན་དེ་འབད་རུང་ལགས། མི་སེར་ཡར་རྒྱས་བཏང་ནི་མི་སེར་ལུ་ཤ་ཚ་ནི་མ་འོངས་པ་རྒྱལ་ཁབ་སྒྲིང་སྒྲིང་བཟོ་ནི་ཟེར་མི་འདི་ར་ཐུགས་བསམ་བཞེས་ཏེ་གིས་བཅའ་མར་གཏོགས་དོ་འོང་ཞུ་ནི་ལགས། དེ་འབདཝ་ད་ལུ་ད་ཨ་ནི་བ་ལྷག་སྟེ་གིས་སྦེ་ང་ར་གིས་ག་ཅི་བརྗོད་མས་ཟེར་བ་ཅིན་བསམ་པ་སེམས་བསྐྱེད་ཡང་གནམ་མེད་ས་མེད་ཁག་ཆེ། ཐ་དམ་ཚིག་ལས་རྒྱུ་འབྲས་རྩིས་ཤེས་མི་འདི་ལུ་གདམ་ཁ་རྐྱབ་དགོ་ཞུ་ནི་ལགས། ཏེ་ད་རེས་ནངས་པ་ཅིག་ག་ཅི་ཐོན་མས་ཟེར་བ་ཅིན་ང་ར་གི་བསམ་འཆར་ཅིག་ཞུ་བ་ཅིན་ལགས། དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་ཐོ་ཕོག་སྟེ་ཡོད་ཟེར་ལགས། རྒྱལ་ཁབ་འདི་ད་འབད་དེ་གནམ་མེད་ས་མེད་སྒྲིང་སྒྲི་སུ་ཅིག་འབད་དགོ་པའི་རྒྱལ་ཁབ་ཏེ་རྒྱལ་ཁབ་འདི་སྐྱོ་དྲགས་འགྱོ་དོ་ཟེར། ཏེ་ལམ་འདི་འབད་བ་ཅིན་ལམ་ཁ་བཞི་ནང་ལྷོད་ཅི། ལམ་འདི་ཏེ་ཟད་ད་པ་ཅིན་འདི་ཏེ་རྒྱལ་ཁབ་སོ་སོ་འགྱོ་འོང་། ཏེ་ཨ་ནི་བཟུམ་མའི་གི་གནས་སྟངས་དགོཔ་ད་ལུ་ད་ཨ་ནི་བཟུམ་མའི་གི་གནས་སྟངས་འདི་ང་ར་གིས་འབད་བ་ཅིན་ལགས། ནད་གཞི་ཀོ་བིཌ་19་གི་དུས་ཚོད་ནང་ལུ་ཏེ་ཨ་ནི་བཟུམ་མའི་གི་གཏམ་འདི་ཏེ་རྒྱལ་ཁབ་སྟོངམ་ཐོན་ནི་མས། ཏེ་དཔལ་འབྱོར་གྱི་གནས་སྟངས་མར་ཉམས་འགྱོ་དོ་ཟེར་མི་འདི་ཏེ་ཨ་ནི་བཟུམ་མའི་གི་ཏེ་ཀོ་བིཌ་19་གི་གདོང་ལེན་འབད་བའི་གི་འདི་ལུ་གཏམ་འདི་གསུངས་པ་ཅིན་ནི་གནམ་མེད་ས་མེད་ངལ་རངས་དང་ཡིད་ཆེས་འོང་ནི་མས། དེ་འབདཝ་ད་ལུ་ད་དུས་ཅི་སྲིད་ཚོགས་ཀྱི་ནང་ལུ་བཅའ་མར་གཏོགས་ནི་འབདཝ་ད་ལུ་དེ་བཟུམ་མའི་གི་གཏམ་གོཝ་ད་ལུ་ང་ར་སྡུག་ཧིང་ནཝ་མས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྲིད་ཚོགས་ག་ཨིན་དེ་འབད་ཟེར་ཅི་རུང་ད་ད་ལྟོ་ཚུན་ཚོད་ཀྱི་བར་ན་ང་ར་གིས་ཅིག་ག་ཅི་མཇལཝ་སྨོ་ཟེར་སླབ་པ་ཅིན་ལགས། ཏེ་གཞུང་ལེན་ཐེངས་གཉིས་ད་ལྟོ་བྱིན་བྱིནམ་ཡོད་ར་མེད་ཞུ་ནི་ལགས། ཏེ་ཨ་ནི་གཞུང་ལེན་ཐེངས་གཉིས་ཚར་གཅིག་བྱིན་ད་པ་ཅིན་མི་སེར་གྱིས་གོ་སྐབས་ཚར་གཅིག་གནང་ད་པ་ཅིན་ཏེ་དེ་གི་འདྲཝ་ཅིག་མ་འདྲཝ་ཅིག་འབད་ཚུགས་ག་ཟེར་མི་གི་མི་སེར་ཚུ་གིས་ཐུགས་བསམ་བཞེས་གནང་ཞུ་ནི་ལགས། དེ་ཡང་ཏེ་མཉམ་རུབ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་འདི་ལོ་ལྔ་མ་ཐོབ་ལགས། ལོ་ཕྱེད་དང་གཉིས་འདི་ཀོ་བིཌ་གིས་བཟའ་སྟེ་ལོ་ཕྱེད་དང་གཉིས་འདི་གཞུང་སྐྱོང་ནི་གི་གོ་སྐབས་ཐོབ་ཅི། ཏེ་ཨ་ནི་འབདཝ་ད་ལུ་དོ་རུང་ཡང་ལོ་ལྔ་འདི་གནང་པ་ཅིན་ཏེ་མི་སེར་གྱི་རེ་བ་རེ་ཆ་ཐད་རི་བ་རི་འགྲུབ་མི་ཚུགས་ག་ཟེར་བའི་གི་ཐུགས་བསམ་ཅིག་བཞེས་ཏེ་གིས་སྦེ་མཉམ་རུབ་ཚོགས་པ་ལུ་རྒྱབ་སྐྱོར་མཛད་གནང་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ད་ནཱ་ལས་མར་མཇུག་བསྡུ་གི་གསལ་བཤད་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཁ་ཐུག་ལུ་ཕུལ་གནང་ཟེར་ཞུ་ནི་ལགས། ལགས། གཟིགས་གནང་མི་དང་གསན་གནང་མི་ག་ར་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཅི་ང་གིས་རྒྱལ་ཡོངས་ཀྱི་ཁས་བླངས་ཏེ་གྲོང་གསེབ་ནང་ལུ་ག་དེ་སྦེ་འབད་ནི་ན་རྒྱལ་ཡོངས་ནང་ག་ཅི་མཛད་ནི་ན་ཏེ་ལེ་ཤ་ར་ཞུ་ཡི་ལགས། ད་ཅི་ཁ་སྐོང་སྦེ་ཞུ་བ་ཅིན་ང་བཅས་འབྲུག་ཕུན་སུམ་ཚོགས་པ་གི་ཁས་བླངས་གཞན་མི་ནང་མེད་མི་གི་ཁས་བླངས་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་བྱ་ངན་ནང་ཚུད་མི་གི་ཁྲིམས་ནང་ཐུག་མི་གི་མི་འདི་བརྒྱ་ཆ་50་གིས་ང་བཅས་ཀྱིས་ཕབ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་ལས་ད་ང་ར་ནཱ་ཏེ་མ་པ་རྒྱལ་ཡོངས་ཀྱི་ཁས་བླངས་འདི་ཕུལ་ཚར་ཡི། ཏེ་ནཱ་པན་བང་གི་འདེམས་ཁོངས་ཀྱི་ཁས་བླངས་འདི་ང་བཅས་ར་གི་རྒྱལ་ཡོངས་ཀྱི་ཁས་བླངས་དང་ལྟ་སྟངས་འདི་སྦེ་ཞུ་བ་ཅིན་ཏེ་ང་ར་གིས་ནཱ་པན་བང་གི་འདེམས་ཁོངས་ལུ་ཁས་བླངས་བདུན་ཕུལ་དོ་ཟེར་ཞུ་ནི་ལགས། དང་པ་འདི་ང་བཅས་ར་སྨན་ཁང་འདི་རྒྱ་སྐྱེད་རྐྱབ་སྟེ་གིས་སྦེ་སྦོམ་བཟོ་ནི། གཉིས་པ་པན་བང་གི་ཁྲོམ་བྱ་ནི། གསུམ་པ་ང་བཅས་ར་གི་ལྟ་བཤལ་གོང་འཕེལ་བཏང་ནི། བཞི་པ་ཟེརཝ་ད་ལུ་པན་བང་འདི་ང་བཅས་ར་གི་ག་ཅི་གི་ཐད་ཁར་ལས་འབད་དེ་འབད་རུང་འབྲུ་སྣ་ཤིང་འབྲས་སོས་སོས་སྒོ་ནོར་ག་ཅི་གི་ཐད་ལས་འབད་དེ་འབད་རུང་གནམ་མེད་ས་མེད་ཀྱི་ལཱ་འབད་བཏུབ་པའི་གི་ས་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་སོ་ནམ་དང་འབྲེལ་བའི་གི་སྒོ་ནོར་དང་འབྲེལ་བའི་གི་འཕྲུལ་ཁང་ཆུང་ཀུ་ཆུང་ཀུ་ཏེ་ལེ་ཤ་ཨེག་རོ་ཨིན་ཌསི་ཊིསི་ལགས་བཙུགས་ནི་གི། དེ་ལས་ལྔ་པ་གི་ཐད་ཁར་ད་ལུ་ང་བཅས་ར་ཏེ་པན་བང་ལུ་སབ་སི་ཊེ་ཤཱན་ལགས་ཏེ་གློག་མེ་འདི་ཤི་སྟེ་ཏེ་མ་པ་ལས་ར་ཏེ་སྟབས་མ་བདེཝ་སྦོམ་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་བཀྲ་ཤིས་སྦིས་དང་ལྕང་ངར་ཟམ་གྱི་ཏེ་སྤྱི་འོག་གཉིས་ཀྱི་དོན་ལས་ཀུ་ཏ་ག་རི་ལུ་ཏེ་ཟམ་འདི་རྐྱབ་ནི་གི་ཏན་ཏན་སྦེ་ཨིན་ཞུ་ནི་ལགས། ཏེ་ང་རའི་ཁ་ཐུག་ལས་ཁས་བླངས་སྦོམ་ཤོས་ཅིག་ཏེ་ད་རིས་ག་དེམ་ཅིག་སྦེ་ཏེ་ཨ་ནི་ལུས་སོང་པ་ཅིན་ང་ལུ་སེམས་ཕམ་ཤོས་ར་ཅིག་ཨ་ནི་ཞུ་ནི་ལགས། ང་ར་ལོག་འོང་པ་ཅིན་ཏེ་ཨ་ནི་འདི་གཙོ་རིམ་གྱི་གྲལ་ཁ་ལས་གཙོ་རིམ་ཅིག། དེ་ལས་དགེ་ལེགས་ཕུག་དང་པན་སྦང་གི་བར་ན་ལུ་ཏེ་གཞུང་ལམ་འདི་འཐུས་ཚུགསཔ་སྦེ་འབད་ནི་གི་ཏེ་ཁས་བླངས་ཨིན་ཟེར་ཞུ་ནི་ལགས། ད་ད་རིས་ཀྱི་བཙག་འཐུ་འདི་གནམ་མེད་ས་མེད་ཁག་ཆེཝ་ཅིག་ཨིན་པས། ཏེ་ང་གིས་ཞུ་ཡི་པ། སྲིད་དོན་ཚོགས་པ་ལྔ་འདུག། ཏེ་གདམ་ཁ་རྐྱབ་ད་ལུ་ཏེ་གནད་དོན་གསུམ་ལུ་སྦེ་གདམ་ཁ་རྐྱབ་པ་ཅིན་འདྲ་མཉམ་དྲང་བདེན་འགྱོ་འོང་། བཙག་འཐུ་འདི་ལེགས་ཤོམ་འགྱོ་འོང་ཟེར། དང་པ་འདི་པར་ཊི་གི་གཞི་རྩ་དང་ལྟ་བ་འདི་གཟིགས་གནང་ཟེར། གཉིས་པ་ཟེརཝ་ད་ལུ་ཏེ་ང་བཅས་ར་སྲིད་ཚོགས་ཚུ་གིས་སྲིད་ཚོགས་གསུམ་གྱིས་འདི་གཞུང་འབད་ནི་གི་གོ་སྐབས་འདི་ཕྱག་ཞུ་ནི་གི་གོ་སྐབས་འདི་ལོ་ལྔ་ལྔ་འདྲན་འདྲ་ཐོབ་ཅི་ལགས། དེ་འབདཝ་ད་ལུ་གྲུབ་འབྲས་འདི་ད་ལྟོ་དཔལ་འབྱོར་གྱི་ཕར་ཚད་གཡོག་གི་གོ་སྐབས་འབད་དེ་འབད་རུང་འདྲ། ད་ལྟོ་འདི་འབྲུག་ཕུན་སུམ་ཚོགས་པ་དང་དོ་འགྲན་མེདཔ་སྦེ་དྲག་ཤོས་འདི་ང་བཅས་སྦེ་ར་ཡོད་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འདི་གུ་གཞི་བཞག་པ་ཅིན་ཏེ་འབྲུག་ད་ལྟོ་མི་ཚུ་གིས་ཡིད་གཉིས་ཐེ་ཚོམ་མེད་པར་ཏེ་གདམ་ཁ་འདི་འབྲུག་ཕུན་སུམ་ཚོགས་པ་ལུ་གནང་ནི་གི་འོས་འབབ་འདི་ཐད་རི་བ་རི་ར་ཡོད་ཡོད་ཟེར་ཞུ་ནི་ལགས། དེ་ལས་འདི་བཟུམ་སྦེ་ད་རིས་ཀྱི་ཁས་བླངས་ཀྱི་ཐད་ཁར་དེ་སྦེ་དེ་འབད་རུང་འབྲུག་ཕུན་སུམ་ཚོགས་པའི་གི་ཁས་བླངས་འདི་རོགས་ཕྱི་གི་ཁྱད་ཆོས་འབད་རུང་འདྲ་ནང་ན་འབྲུག་པའི་གི་ཁྱད་ཆོས་ཡོན་ཏན་ཤེས་མི་ཚུ་གིས་འབད་དེ་འབད་རུང་ག་ཅི་སླབ་སྨོ་ཟེར་བ་ཅིན་འབྲུག་ཕུན་སུམ་ཚོགས་པའི་གི་ཁྱད་ཆོས་འདི་ཁས་བླངས་འདི་འཕྲལ་དང་ཕུགས་ལུ་ཕན་པའི་གི་ཁས་བླངས་འདུག་ཟེར། ཏེ་འདི་དེ་སྦེ་བདེན་ཡང་བདེན་ཟེར་ཞུ་ནི་ལགས། ང་བཅས་ཀྱི་སྐབས་ལུ་གློག་མེ་འཕྲུལ་ཁང་ལྔ་རྐྱབ་སྟེ་ལགས། གཞུང་གཉིས་པ་དང་གསུམ་པ་གི་གློག་མེ་འཕྲུལ་ཁང་གཅིག་རྐྱབ་ནི་གི་རྩ་འགེངས་ཏེ་དག་ས་ཅིག་གིས་མ་ཚུགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་གློག་མེ་འཕྲུལ་ཁང་འདི་ཆུ་མ་སྐམ་གྱི་བར་དུ་ལུ་ཏེ་ལོ་100 200སྦེ་སྡོད་འོང་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ལས་ཕར་འབད་དེ་འབད་རུང་ང་བཅས་ཀྱི་ཁས་བླངས་འདི་འདི་བཟུམ་ཙང་ཙ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་འབྲུག་ཕུན་སུམ་ཚོགས་པ་གི་ཕྱག་ལཱ་གནང་ཐངས་འདི་ག་དེ་སྦེ་ཨིན་ན་བསམ་པ་སེམས་བསྐྱེད་འདི་ག་དེ་སྦེ་ཨིན་ན་ག་ར་གིས་ལེགས་ཤོམ་སྦེ་མཁྱེན། ཏེ་ང་བཅས་ལུ་ཐུགས་སྨོན་དང་རྒྱབ་སྐྱོར་ཅིག་ག་ར་གིས་ཏེ་གནང་བཀའ་དྲིན་བསྐྱང་ཟེར་ཞུ་དོ་ལགས། ག་ར་ལུ་བཀའ་དྲིན་ཆེ། བཀྲ་ཤིས་བདེ་ལེགས་ལགས། ལགས་བཀའ་དྲིན་ཆེ་ལགས། ལགས་ད་ད་རུང་མཇུག་བསྡུ་གི་གསལ་བཤད་ཕུལ་ནི་འདི་བུ་ཊཱན་རྟེན་འབྲེལ་ཚོགས་པ་ལུ་ཨིན་མས། རྟེན་འབྲེལ་ཚོགས་པའི་ཁ་ཐུག་ལས་སྐར་མ་3གྱི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་། བཀའ་དྲིན་ཆེ་ལགས། ད་ལྟོ་ང་བཅས་ར་ནཱ་གོང་ལུ་ཞུ་མི་གི་ཁས་བླངས་གསལ་བསྒྲགས་དང་བུ་ཊཱན་རྟེན་འབྲེལ་ཚོགས་པ་གི་བར་ན་ལུ་དབྱེ་བ་མེད། མཇུག་མཐའ་མཇུག་ཏུ་ལུ་ཀུ་ཏེ་ག་རི་ཟེར་མི་གི་མིང་ཐོན་མས། མི་ངོ་མ་རང་ཡང་འདི་ནང་ལས་ཨིན། འདི་གི་ཁས་བླངས་འདི་ང་ནཱ་ཡོད་ཟེར་ཞུ་ནི། ཁག་ཆེ་ཤོས་འདི་ང་བཅས་ར་གི་བཟའ་ཚང་གི་འོང་འབབ་འདི་ར་ཏེ་ང་བཅས་གསོ་རིམ་བཟུང་ནི། འདི་དང་ལྟ་སྟངས་འདི་གིས་ང་བཅས་པན་སྦང་འདེམས་ཁོངས་ནང་ལུ་འབད་ཤུགས་ད་ལྟོ་ག་ཅི་ཡོད་སྨོ་ཟེར་བ་ཅིན་རེ་བ་སྦོམ་ག་ཅི་ཡོད་སྨོ་ཟེར་བ་ཅིན་ང་བཅས་ཨ་གུར་ཤིང་ལས་བརྟེན་པའི་གི་ཚོང་འབྲེལ་ཅིག་འཐབ་མི་ཚུགས་ག་ཟེར་བའི་གི་རེ་བ་རེ་ཅིག་སྦོམ་ཡོད། འདི་འཐབ་ཚུགས་ཟེར་ཞུ་ནི། ང་བཅས་བུ་ཊཱན་རྟེན་འབྲེལ་ཚོགས་པ་གི་ཧོངས་ལས་འབད་བ་ཅིན་ཨ་ནི་ཨ་གུར་ཤིང་གི་ཚོང་འབྲེལ་འདི་ང་བཅས་འབྲུག་རྒྱལ་ཁབ་ནང་མེན་པར་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་ར་གི་འོང་འབབ་ཐེར་འབུམ་ལས་ལྷག་པའི་གི་ཐོབ་ནི་གི་འོས་འབབ་སྦོམ་སྦེ་ར་ཡོད། འདི་ང་བཅས་ཚོང་འབྲེལ་ཐད་ཀར་དུ་འཐབ་ཚུགས་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ལུ་བལྟ་འབདཝ་ད་ལུ་ང་བཅས་ར་གི་དཔལ་འབྱོར་གྱི་ཐད་ཁར་ཡོདཔ་ད་ག་གིས་མཁྱེན་མཁྱེནམ་སྦེ། འདི་ནང་ལུ་ང་བཅས་ར་གི་མ་རྩ་གཞི་བཙུགས་འདི་ནང་འཁོད་ནང་ལས་ར་བཙུགས་པ་ཅིན་ཟེར་གསོ་རིམ་ང་བཅས་ཀྱིས་ད་ཅི་ཞུ་ཡི་གཞི་རྟེན་སྐོར་ཅིག། ཁག་ཆེ་ཤོས་འདི་ང་གིས་ད་ལྟོ་ནཱ་གློག་མེ་ལས་འགུལ་མེ་ག་ཝཊ་8086ཡོད་ལགས། འདི་ང་བཅས་རྩིས་ཅིག་ཕབ་བལྟ་འབད་བ་ཅིན་ལོ་10དང་15གི་བར་ན་ལུ་ཁྲག་ཁྲིག་ཆེན་པོ་ཅིག་མ་ལངམ་པའི་མ་རྩ་འདི་ནང་ལས་གཞི་བཙུགས་འབད་ཚུགས་ཟེར་ཞུ་ནི། འདི་ང་བཅས་ཚོང་འབྲེལ་འཐབ་པའི་སྐབས་སུ་ལས་འགུལ་ར་ལོ་རིམ་ཅིག་མེད་པར་ཐེར་འབུམ་200མ་ལངམ་ཅིག་གི་འོང་འབབ་ཐོབ་ཚུགས། འདི་ང་བཅས་ཀྱི་དཔལ་འབྱོར་གྱི་རང་མགོ་རང་འདྲོངས་དམིགས་ཡུལ་རྒྱལ་ཁབ་ཕྱུག་མི་སེར་ཕྱུག་མི་སེར་རེ་རེ་བཞིན་དུ་ལུ་ཕན་པའི་གི་དངུལ་གྱི་འོང་འབབ་ཡང་འདི་ནང་ལས་ཐོན་ཚུགས་ཟེར་ཞུ་ནི་ལགས། འདི་དང་བསྟུན་གྲོས་ནི་གི་འབདཝ་ད་ལུ་ང་བཅས་ར་གི་ཁས་བླངས་གསལ་བསྒྲགས་ཀྱི་ཐད་ཁར་ལྷོདཔ་ད་ལུ་ཡང་ད་ལྟོ་ནཱ་མི་རྗེ་འགོ་ཁྲིདཔ་བགྲེསཔ་ཁོ་ར་གིས་གསུངས་དོ་བཟུམ་སྦེ་འབྲུག་ཕུན་སུམ་ཚོགས་པ་དང་ང་བཅས་ཀྱི་བུ་ཊཱན་རྟེན་འབྲེལ་ཚོགས་པ་གི་བར་ན་ལུ་ཏེ་ང་བཅས་ར་གིས་ཕྱི་སེལ་ནང་སེལ་རྐྱབ་འབད་བ་ཅིན་ང་བཅས་སྲིད་ཚོགས་གསརཔ་གི་བཞེངས་མི་དང་ཏེ་སྲིད་ཚོགས་བཞེངས་མི་དང་ཁྱད་པར་འབདཝ་ད་ལུ་བུ་ཊཱན་རྟེན་འབྲེལ་ཚོགས་པ་གིས་གནམ་མེད་ས་མེད་ཏེ་འཕྲལ་དང་ཕུགས་མ་འོངས་ཨ་ལུ་བུ་གཞི་དང་བུ་གཞི་ལུ་ཕན་པའི་གི་ཏེ་ཁས་བླངས་གསལ་བསྒྲགས་ཨིན་པས་ཟེར་བའི་གནས་ཚུལ་འདི་ཡང་ང་བཅས་དེ་སྦེ་གོ་ཡི་ཟེར་ཞུ་ནི་ལགས། མཇུག་མཐའ་མཇུག་ལྷོདཔ་ད་ལུ་ད་རིས་ང་བཅས་ཀྱི་ལམ་རྒྱང་བསྒྲགས་ནང་ལུ་ལྷོད་ཅི་ཟེརཝ་ད་ལུ་འདི་ང་བཅས་མི་སེར་འདི་ཚུ་རྣམ་རྟོག་མ་ཤེས་ཟེར་ཞུ་ནི། ང་བཅས་བུ་ཊཱན་རྟེན་འབྲེལ་ཚོགས་པ་ནང་ལུ་གཙོ་འཛིན་ལོ་ངོ་32ལྷག་ཙམ་ཅིག་ཕྱག་ཞུ་བའི་གི་དབུ་ཁྲིདཔ་དང་པ་དྲག་ཤོས་པདྨ་ཚེ་དབང་། གཟིགས་ས་ས་གོ་ནང་ལས་གཟིགས་ཐོན་ས་ས་གོ་གསར་བརྗེ་ལྷན་ཁག་གི་དྲུང་ཆེན་ཁག་ཆེ་ཤོས་དང་མི་དབང་མངའ་བདག་རིན་པོ་ཆེ་ཞབས་ལས་དཔོན་གནས་ཁྱིམ་གྱི་གོ་གནས་ཡར་ལས་ཞུ་སྟེ་གིས་འབདཝ་ད་ལུ་ད་ལྟོ་རྒྱལ་ཁབ་འདི་ནང་ལུ་ཏེ་ཁོ་ར་གི་སྟབས་བདེ་མ་བདེ་ཡོད་མི་ཁོ་རྐྱངམ་ཅིག་གིས་མ་དོ་ལགས་མི་དོ་ལགས། ང་བཅས་སྲིད་ཚོགས་ནང་ལུ་འདེམས་ངོ་46འབད་དེ་འབད་ཟེར་ཅི་རུང་སྲིད་ཚོགས་འདི་གསརཔ་ཨིན། ད་ལྟོ་རྒྱལ་ཡོངས་ཀྱི་དཀའ་ངལ་འདི་གསརཔ་ཨིན་ན་ཟེར་བའི་ང་བཅས་མི་མང་གིས་ཐུགས་བཞེད་གནང་དགོ་ཟེར་ཞུ་ནི། གཞུང་རིང་ཐེངས་གསུམ་གསུམ་རེ་སོང་ཡི། འདི་ནང་ལུ་རྒྱལ་ཡོངས་དཀའ་ངལ་སེལ་ནི་གི་གོ་སྐབས་མ་ཐོབ་ག་འགན་ཁུར་མ་ཐོབ་ག་ཟེར་བ་ཅིན་འདི་ང་བཅས་མི་སེར་གྱིས་མཁྱེན་དགོ་ཟེར་ཞུ་ནི། ང་བཅས་བུ་ཊཱན་རྟེན་འབྲེལ་ཚོགས་པ་ནང་ལུ་ཐ་ན་ར་བཟུམ་ཅིག་འབད་དེ་འབད་ཟེར་ཅི་རུང་མི་ནག་པའི་གི་བུ་ཚུ་ཅིག་འབད་འབདཝ་ད་ལུ་མི་སེར་གྱི་དཀའ་ངལ་རྒྱལ་ཡོངས་ཀྱི་དཀའ་ངལ་རྒྱལ་སྤྱི་ནང་ལུ་གནས་སྟངས་ག་དེ་སྦེ་བྱུངམ་མས་ག་ང་བཅས་བུ་ཊཱན་རྟེན་འབྲེལ་ཚོགས་པ་ནང་ལུ་ཕུན་སུམ་ཚོགས་ཏེ་གིས་ཡོད་ལགས། ནཱ་མི་སེར་ཆ་ཁྱབ་ཐུགས་དོགས་པ་བཞེས་མི་དགོ་ལགས། འདི་ནང་ལུ་ང་བཅས་གོ་སྐབས་གནང་ལོང་མེད་ན་ཟེར་ང་བཅས་ཞུ་ནི་མེད། ང་བཅས་བུ་ཊཱན་རྟེན་འབྲེལ་ཚོགས་པ་གི་ཧོངས་ལས་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འདི་ང་བཅས་ཀྱིས་ལུས་ངག་ཡིད་གསུམ་གྱི་ཐོག་ལས་སྨོན་ལམ་བཏབ་སྟེ་གིས་བཞེངས་བཞེངསམ་ཨིན། འདི་འོས་འབབ་ཡོད། འདི་ནུས་པ་ཡོད། འདི་ཁག་ཆེ་ཤོས་འདི་ར་ང་བཅས་ཀྱི་དཔལ་ལྡན་ འབྲུག་གི་རྒྱལ་ཁབ་འདི་དཔལ་འབྱོར་དང་ལྡན་པའི་རྒྱལ་ཁབ་དམིགས་ཡུལ་སྒྲུབ་ནི་ལུ་ང་བཅས་ར་གི་བར་ན་ལུ་ད་ལྟོ་ངོ་ཚབ་ཟེར་གནམ་མེད་ས་མེད་གསུངས་ཏེ་མེད། ཨིན་ཅི་མིན་ཅི་ང་བཅས་འབྲུག་རྒྱལ་ཁབ་མི་སེར་ཡོངས་དང་སྤྱིར་བཏང་ནཱ་གཞན་མ་རྫོང་ཁག་ཁག་ཆེ་ཤོས་འདི་ར་པདྨ་འདེམས་ཁོངས་ཀྱི་མི་སེར་ལུ་བློ་གཏད་དེ་གིས་ང་བཅས་ཚུ་གིས་ཏེ་བྷུ་ཊཱན་རྟེན་འབྲེལ་ཚོགས་པ་ལུ་ཏེ་ནཱ་བུ་གིས་རྒྱབ་སྐྱོར་མཛད་དེ་ཏེ་ཐུགས་སྨོན་དང་ཏེ་ཐུགས་གཏད་གནང་ཟེར་བའི་གི་ཏེ་སྨོན་ལམ་ཞུ་དོ་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་པའི་ཁ་ཐུག་ལས་སྐར་མ་3་གྱི་མཇུག་བསྡུ་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ད་མཇུག་ར་རང་ལས་གསོལ་འདེབས་ཟེར་རུང་འབྲུག་མི་ཡོངས་ལུ་གསེར་ཁྲི་གསར་པ་ལས་མི་དབང་ཡབ་སྲས་གཉིས་ཀྱིས་གསོལ་རས་སྦེ་གནང་མི་དམངས་གཙོའི་རིང་ལུགས་འདི་ཚུལ་དང་མཐུན་ཏོག་ཏོ་སྦེ་བཞག་དགོ་པ་ཅིན་ང་བཅས་ར་ཆོས་ལྡན་འབྲུག་གི་རྒྱལ་ཁབ་ནང་སྐྱེས་མི་འབྲུག་མི་ཡོངས་འབྲུགཔ་ཨིནམ་ཤེས་ཏེ་གིས་སྦེ་དམ་ཚིག་རྩ་བ་གསུམ་ལུ་བརྟེན་ཏེ་དུས་ཅི་སྤྱི་ཚོགས་བཞི་པའི་གི་བཙག་འཐུ་འདི་མཐར་འཁྱོལ་ཅན་ཅིག་ལུ་སྒྲུབ་ཐབས་ལུ་དམིགས་ཏེ་གིས་སྦེ་ང་བཅས་ར་ངན་ལྷད་དང་གཡོ་སྒྱུ་ལུ་ཤུགས་མ་ཐལ་བར་རང་མ་འོངས་བུ་གཞི་ཚུ་གི་སྲིད་ཚོགས་ནང་ལུ་བཅའ་མར་གཏོགས་ཚུགསཔ་བཟོ་ནི་ལུ་དམིགས་ཏེ་གིས་སྦེ་ཕྱག་ལཱ་མཛད་གནང་ཟེར་ཞུ་དོ་ལགས། དེ་ལས་འཕྲོ་མཐུད་དེ་ར་ཁས་བླངས་གསལ་བསྒྲགས་འདི་ཞུ་བ་ཅིན་ལགས། ད་ཅི་གཟིགས་སྒོ་འདི་ང་བཅས་ར་One Gate Seven Gate ཟེར་ལགས། ཨ་ནི་ང་བཅས་ཀྱི་གཟིགས་སྒོ་ཐེབས་སྒོ་ཕྱེ་ནི་གི་ཁས་བླངས་གསལ་བསྒྲགས་ཅིག་ཕུལ་དོ་ལགས། དེ་ལས་ཅིག་འདི་ང་བཅས་ར་རྒྱལ་ཡོངས་ཉིན་ལྟར་གྱི་གླ་ཆ་འདི་ང་བཅས་ར་འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་འབད་བ་ཅིན་500་ལུ་ཡར་སེང་འབད་དེ་ཕུལ་ནི་གི་ཁས་བླངས་ཅིག་འདི་ཨིན་ཞུ་དོ་ལགས། དེ་ལས་ཅིག་འདི་ང་བཅས་ར་སྒོ་ནོར་དང་སོ་ནམ་གྱི་ནང་ལུ་གནོད་སྐྱོན་དང་འདི་ཚུ་བྱུངམ་ད་ཨིན་ཤུ་རེནསི་ཟེར་ཕུལ་ནི་གི་དེ་ཡང་ཁས་བླངས་གནང་ཟེར་འདི་ཞུ་དོ་ལགས། དེ་ལས་ང་བཅས་ར་ལྷན་རྒྱས་གདན་ས་འདི་ཞབས་ཏོག་གདན་ས་སྦེ་ཕུལ་ནི་གི་ཁས་བླངས་གནང་ཟེར་འདི་ལགས། དེ་ལས་ང་བཅས་ར་གི་སི་སི་གི་ཨོ་ཕིསི་འདི་ཡིག་ཚང་འདི་རྒེད་འོག་ལྟེ་བ་ནང་ལུ་ལོག་སྟེ་ར་ལེན་ནི་གི་ཁས་བླངས་གནང་ཟེར་འདི་ཞུ་དོ་ལགས། དེ་ལས་ང་བཅས་ར་ན་གཞོན་འདི་ཚུ་གི་དོན་ལས་ལགས་ལོན་གྱི་གྲོགས་རམ་དང་གཏའ་མ་བཙུགས་མ་དགོ་པར་ཕུལ་ནི་གི་ཁས་བླངས་གནང་ཟེར་འདི་ཞུ་དོ་ལགས། དེ་ལས་ང་བཅས་ར་ཕྱི་རྒྱལ་ཁབ་ལུ་འགྱོ་མི་ད་ལྟོ་ན་གཞོན་འབད་རུང་འདྲ་ཡང་ཕྱི་རྒྱལ་ཁབ་ལུ་ལཱ་གཡོག་འཚོལ་ཏེ་གིས་སྦེ་འགྱོ་མི་འདི་ཚུ་གི་དོན་ལས་ང་བཅས་ར་ལོག་སྟེ་འབྲུག་རྒྱལ་ཁབ་ནང་ལུ་བསུ་ལེན་འབད་ནི་གི་དོན་ལས་སན་ཤའིན་རེཌ་ཀར་པེཊ་ཟེར་ཡང་ཁས་བླངས་གནང་ཟེར་འདི་ཞུ་དོ་ལགས། དེ་ལས་ང་བཅས་ར་སློབ་གྲྭ་ནང་ལུ་ཉིན་ལྟར་གྱི་ལྟོ་བཞེས་སྒོ་བཅུད་ཅན་ཐོབ་ཚུགསཔ་གི་བཟོ་ནི་གི་དེ་ཡང་ཁས་བླངས་གནང་ཟེར་འདི་ཞུ་དོ་ལགས། དེ་ལས་ང་བཅས་ར་གཟའ་ཉིམ་གྱི་ཚེ་ཀླད་པའི་འདི་ཚུ་ངལ་གསོ་བཞག་ནི་གི་ཁས་བླངས་གནང་ཟེར་འདི་ཞུ་དོ་ལགས། སྐར་མ་1་དེ་ཅིག་འདུག་ལགས། ཞུ་ནི་ཡོད་པ་ཅིན། ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ངོ་རྟགས་འདི་འབད་བ་ཅིན་ཉིམ་ཨིན་ལགས། ཏེ་ག་ར་གིས་འབྲུག་མཐུན་སྒྲིལ་ཚོགས་པ་ཚོགས་པ་གསརཔ་ཨིན་མས་ཟེར་ཐུགས་དོགས་པ་མ་བཞེས་པར་མཐུན་སྒྲིལ་ཚོགས་པ་ལུ་རྒྱབ་སྐྱོར་ག་དེ་དྲག་དྲག་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ། ད་ནཱ་གིས་དུས་ཚོད་ཁར་གསུང་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། དེ་དང་གཅིག་ཁར་ལུ་ཏེ་ང་བཅས་ད་ནཱ་ལས་མར་སྐོར་ཐེངས་གསུམ་ཆ་ར་ཕུལ་ཚར་ཡི་ཟེར་ཞུ་ནི། ཏེ་སྐོར་ཐེངས་གསུམ་ཆ་ར་ཕུལ་ཚརཝ་དང་གཅིག་ཁར་ལུ་ཏེ་ངོ་ཚབ་ཚུ་ག་ར་གིས་ཏེ་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་ལུ་ཏེ་ལེགས་ཤོམ་སྦེ་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི། ད་ང་གིས་ད་ཅི་གོང་ལུ་ཏེ་མ་པ་ང་བཅས་ལས་རིམ་འགོ་མ་བཙུགས་པའི་ཧེ་མ་ཚར་ཅིག་ཞུ་ཡི་ལགས། ད་ད་རེས་ང་བཅས་ནཱ་ལས་མར་ཏེ་ཚོགས་པའི་གི་ངོ་ཚབ་ཚུ་གི་ཁ་ཐུག་ལས་གསལ་ཞུ་ཕུལ་འབདཝ་ད་གཅིག་བ་གཅིག་ཉན་རང་ཏོག་ཏོ་སྦེ་གསུང་གནང་འོང་། དེའི་སྐབས་ལུ་ཏེ་ཕྱག་ཐལ་ཐུང་དང་འདི་ཚུ་མཛད་མ་ད་ཟེར། ད་ཨ་ནི་ད་ཅི་ཞུ་མི་འདི་ད་ང་བཅས་གོ་སྐབས་ད་ལྟོ་ཕུལ་གེ་ལགས། ག་ར་ལུ་ང་བཅས་ཁ་ཐུག་ལེགས་སོ་ཞུ་ཕུལ་གེ་ལགས། དང་པ་ར་ལགས། ལགས། བཀའ་དྲིན་ཆེ། ད་དེ་དང་གཅིག་ཁར་ལུ་ཏེ་ང་བཅས་གཞལམ་སྒང་རྫོང་ཁག་གི་ཏེ་འདེམས་ཁོངས་གཉིས་ཆ་ར་གི་ཏེ་ང་བཅས་མི་མང་རྩེད་འགྲན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ལས་རིམ་འདི་ནང་ལུ་ཏེ་ང་བཅས་བཀའ་དྲིན་ཁར་ཞུ་དགོཔ་དག་པ་ཅིག་ཡོད་ལགས། དང་པ་ར་ཏེ་ང་བཅས་ར་ནཱ་སྤྱི་དོན་ཁང་འདི་ཏེ་གཞལམ་སྒང་སློབ་གྲྭ་ཆུང་བའི་གི་སྤྱི་དོན་ཁང་ནང་ལས་ཕུལ་དོ། ཏེ་ཨ་ནཱ་ལུ་སློབ་དབུ་འཛིན་གྱིས་གཙོས་པའི་གི་སློབ་དཔོན་དང་སློབ་ཕྲུག་ཚུ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་འདི་ཚུ་མ་ཐུབ་ཐུབ་སྦེ་གནང་ཡི། དེ་ལུ་ཡང་བཀའ་དྲིན་ཆེ་ཞུ་གེ། དེ་ལས་འདི་བཟུམ་སྦེ་ར་ང་བཅས་ད་གློག་མེ་འདི་ཚུ་གི་བར་ཆད་ག་ནི་ཡང་མེད་པར་སྦེ་ཏེ་གློག་མེ་ཅ་ཏིང་འདི་ཚུ་ཕུལ་མི་འདི་ང་བཅས་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ད་འདི་ཚུ་ཡང་ང་བཅས་དེ་སྦེ་ཕུལ་དོ་ཞུ་ནི། དེ་ལས་ང་བཅས་རྒྱུན་ལམ་འདི་ཚུ་ཏེ་ནཱ་ལས་ང་བཅས་དངོས་མཐོང་སྦེ་གཟིགས་ཚུགས་པའི་གི་རྒྱུན་ལམ་འདི་ཚུ་ཏེ་འབྲུག་གཞུང་འཕྲུལ་རིག་ལས་སྡེ་ཀོབ་ཊེཀ་གི་ཁ་ཐུག་ལས་ཏེ་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་དངོས་མཐོང་གི་ལས་རིམ་འདི་ཚུ་ཡང་དེ་སྦེ་ཕུལ་དོ་ལགས། ཨ་ནི་འབདཝ་ད་ཏེ་ང་བཅས་ཀོབ་ཊེཀ་ལུ་ཡང་ཏེ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་མཇུག་ར་ཏེ་ང་བཅས་ནཱ་གཞལམ་སྒང་གི་ཏེ་རྫོང་ཁག་བདག་སྐྱོང་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་གནང་མ་ཐུབ་ཐུབ་སྦེ་འབད་བའི་གི་ཁར་ལུ་ཏེ་ང་བཅས་འདེམས་ཁོངས་གཉིས་ཆ་ར་གི་མི་སེར་ཚུ་གིས་ཏེ་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་སྦེ་ནཱ་ལཱ་ཁག་སྦེ་ཏེ་ང་བཅས་རང་སོའི་ཚོགས་པ་གི་རྒྱབ་སྐྱོར་དང་གཅིག་ཁར་ལུ་ཏེ་རང་གི་ཏེ་འདི་ནང་གི་ཏེ་འདེམས་ངོ་ཚུ་གི་ ཁ་ཐུག་ལས་ཀྱི་ཁས་བླངས་གསལ་བསྒྲགས་འདི་ཚུ་ནཱ་དངོས་མཐོང་སྦེ་ཏེ་ཉན་པ་དང་གཟིགས་པ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། དེ་ནང་དོན་ཉིད་ལས་ད་རུང་ཅིག་ཞུ་དགོཔ་འདི་ང་གིས་ད་ཅི་ལས་རིམ་འགོ་བཙུགསཔ་ད་ཞུ་ཡི། ང་བཅས་ར་གཞལམ་སྒང་སློབ་གྲྭ་ལྟེ་བའི་ཁ་ཐུག་ལས་ཏེ་ང་བཅས་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་ཐག་ཆོད་པའི་གི་སློབ་ཕྲུག་དག་པ་ཅིག་ནཱ་བྱོན་གནང་ནུག། ད་འདི་དབུ་འཛིན་ཁ་ཐུག་ལས་ནཱ་དེ་སྦེ་བཏང་གནང་མི་འདི་ཡང་ཏེ་མཇུག་མ་འོངས་པ་ལུ་ཏེ་ང་བཅས་ར་རྒྱལ་ཁབ་ཀྱི་ད་རྟེན་གཞི་འབད་རུང་འདྲ་ག་ཅི་ར་འབད་རུང་ཏེ་སློབ་ཕྲུག་ན་གཞོན་འདི་ཚུ་གིས་བདག་འཛིན་འཐབ་དགོ་པས་ལགས། ཏེ་འདི་བདག་འཛིན་འཐབ་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་གི་ང་བཅས་སྲིད་ཚོགས་ཀྱི་ལམ་ལུགས་དང་ཏེ་ང་བཅས་ཀྱི་གོང་འཕེལ་གྱི་གནས་སྟངས་འདི་ཚུ་ཧ་གོ་དགོ་པའི་ཁག་ཆེ། འདི་ཚུ་ནཱ་དངོས་མཐོང་སྦེ་གཟིགས་པ་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་མཇུག་ར་ཏེ་ང་བཅས་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་དེ་ལས་འདི་བཟུམ་སྦེ་རྫོང་རབ་དང་དེ་ལས་ང་བཅས་བཙག་འཐུ་ནང་ལུ་ཕྱག་ལཱ་གནང་མི་ངོས་ལེན་འགོ་དཔོན་དང་རྒྱལ་ཡོངས་ཀྱི་ལྟ་རྟོག་པ་དེ་བཟུམ་སྦེ་ར་གཞན་མི་ཏེ་བཙག་འཐུའི་འགོ་དཔོན་ཚུ་དང་ཏེ་རྒྱབ་སྐྱོར་པ་ཚུ་ག་ར་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ཅི་ཁ་ལུ་ད་ད་རིས་ཀྱི་ལས་རིམ་འདི་ང་བཅས་དེ་ཅིག་སྦེ་མཇུག་བསྡུ་ཡི། ད་ནཱ་ལས་ཕར་འཕྲོ་མཐུད་དེ་གི་སྦེ་ད་རུང་སྤ་རོ་རྫོང་ཁག་ནང་ལས་ཕུལ་འོང་ལགས། ད་ནངས་པ་གི་ལས་རིམ་འདི་ཚུ་ང་བཅས་སྤུ་ན་ཁ་དང་དེ་བཟུམ་སྦེ་ར་བསམ་རྫོང་ཁག་ལས་ཕུལ་འོང་ཞུ་ནི། ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། དེ་ལས་ད་མ་ད་ང་བཅས་གནས་ཚུལ་གྱི་བར་མཚམས་ལེན་ཞིནམ་ལས་ཏེ་ད་རུང་གཞན་མི་མི་མང་རྩེད་འགྲན་གྱི་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཞུ་ནི། བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་CSI་གོང་འཕེལ་དངུལ་ཁང་གི་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་རང་སོའི་སྐྱིན་ཚབ་ཚུ་སྤྱི་ཟླ་11པའི་སྤྱི་ཚེས་30གི་ནང་འཁོད་དུས་མཐུན་བཟོ་གནང་དགོ་པའི་གི་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་སྐྱིན་ཚབ་ཚུ་དུས་མཐུན་བཟོ་མ་ཚུགས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། ཏེ་རང་སོའི་སྐྱིན་ཚབ་ཚུ་ཡོངས་འབྲེལ་རིམ་ལུགས་ཀྱི་ཐོག་ལས་སྤྲོད་པའི་སྐབས་ལུ་བསམ་འཆར་ཐིག་ཁྲམ་ནང་ལུ་རང་གི་མི་ཁུངས་ངོ་སྤྲོད་ལག་ཁྱེར་ཨང་དང་ཡང་ཅིན་སྐྱིན་འགྲུལ་རྩིས་ཁྲ་ཨང་ཚུ་མ་འཛོལ་བར་བཙུགས་དགོཔ་དང་སྐྱིན་ཚབ་ཚུ་འབྲུག་གོང་འཕེལ་དངུལ་ཁང་གི་ལས་གཡོགཔ་ཚུ་གི་སྒེར་གྱི་རྩིས་ཁྲ་ཨང་ཚུ་ནང་ལུ་བཙུགས་མ་གནང་ཟེར་ཨིནམ་ད་དེ་བཟུམ་སྦེ་སྐྱིན་ཚབ་ཚུ་དངུལ་ཐོག་སྦེ་བཏབ་པ་ཅིན་གཞུང་འབྲེལ་འབྱོར་རྟགས་ཚུ་ལེན་དགོ་པའི་དྲན་སྐུལ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་158་1424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཀུན་ཕན་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་ལུ་དམིགས་ཏེ་སྤྱི་ཟླ་12པའི་སྤྱི་ཚེས་30ལས་